ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐིམ་ཐད་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱི་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་དེ་ལས་ལས་རིམ་དེ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་དེ་ཞུ་གེ། གནས་ཚུལ་ཞུ་གེ། རྒྱལ་ཁབ་ནང་ལུ་ད་རེས་ཁྲོམ་སྡེའི་ངོ་ཚབ་ཚུ་གི་དོན་ལས་གྱོན་ཆས་བརྟན་ཏོག་ཏོ་ཅིག་མེད་པར་འདུག། ཏེ་དེ་གིས་སྦེ་ཁྲོམ་སྡེའི་ངོ་ཚབ་ཚུ་ལཱ་དང་འགན་ཁུར་དེ་ལས་གྲོས་ཐག་བཅད་དགོ་པའི་གི་གནད་དོན་ཚུ་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ས་གནས་གཞུང་སྐྱོང་ལས་ཁུངས་ཀྱིས་ད་རེས་ཁྲོམ་སྡེ་གི་ངོ་ཚབ་ཚུ་གི་དོན་ལས་གྱོན་ཆས་ཀྱི་ཟིན་བྲིས་བཏབ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། སྐྱེས་ལོ་39ལང་མི་བཀྲ་ཤིས་ཆོས་སྒྲོན་འདི་གཞལམ་སྒང་རྫོང་ཁག་གི་ཁྲོམ་སྡེའི་ངོ་ཚབ་ཨིནམ་ད་མོ་གིས་ད་རེས་ཁྲོམ་སྡེའི་ངོ་ཚབ་སྦེ་ཕྱག་ཞུ་མི་འདི་གནས་ཡུན་གཉིས་པ་ཨིན་མས། མོ་ལུ་ཁྲོམ་སྡེའི་ངོ་ཚབ་ཀྱི་ཉམས་མྱོང་ཚུ་ཡོད་དེ་འབད་རུང་ཁོང་གི་དོན་ལས་གྱོན་ཆས་བརྟན་ཏོག་ཏོ་ཅིག་མེད་ནི་དེ་གིས་མ་དངུལ་ཆ་འཇོག་སྒྲུབ་ནི་དང་ལམ་ལུགས་དང་སྒྲིག་གཞི་བཟོ་ནི་དེ་ལས་ཁྲོམ་སྡེའི་ས་གོ་ནང་གོང་འཕེལ་གྱི་ལཱ་ཚུ་འབད་ནི་དང་འབྲེལ་བའི་གྲོས་ཐག་སྦོམ་བཅད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཅིག་ཁྲོམ་སྡེ་ངོ་ཚབ་ཚུ་ལུ་འགན་ཁུར་དང་འགན་འཁྲི་དང་ཨིང་སྐད་ནང་འབད་བ་ཅིན་ད་ལྟོ་པོ་རོ་པར་TOR ཟེར་ག་ནི་ཡང་མེད་ལགས། ད་ལྟོ་ད་ང་བཅས་མི་སེར་ལུ་ཞབས་ཏོག་ཕུལ་ནི་འབད་དོ་ད་ཞབས་ཏོག་རི་སྦོམ་སྦེ་ཕུལ་ནི་འབད་དོ་འབད་རུང་ད་ང་བཅས་ཀྱིས་འབད་མི་ཚུགས་པས་ལགས། ག་ཅི་ཟེར་བ་ཅིན་ང་བཅས་ལུ་འགན་ཁུར་དང་འགན་འཁྲི་ག་ནི་ཡང་མེད། As per Local Government Act དང་འཁྲིལ་ཏེ་འབད་བ་ཅིན་འདི་ད་ང་བཅས་ལུ་ཁྲོམ་སྡེ་ངོ་ཚབ་ཚུ་ལུ་འགན་ཁུར་དང་འགན་འཁྲི་འདི་འདུག་པ་ལགས། ཏེ་དེ་འབད་དོ་འབད་རུང་ད་ཡར་ལས་མར་བཀའ་གནང་མ་ཐོབ་འབད་ནི་འདི་གིས། ད་རུང་མོ་གིས་སླབ་མིའི་ནང་གྱོན་ཆས་འདི་བརྩམ་ད་པ་ཅིན་མོ་གིས་འགན་ཁུར་སྦོམ་སྦེ་འབག་སྟེ་མོ་རའི་རྫོང་ཁག་ནང་ཁྲོམ་སྡེ་གོང་འཕེལ་བཏང་ནི་ཟེར་ཨིན་མས། ཨིན་རུང་ད་རེས་མོ་རའི་འགན་ཁུར་འདི་རྫོང་ཁག་ནང་ལས་སྙན་ཞུ་ཚུ་ཁྲོམ་ཁའི་མི་སེར་ཚུ་ལུ་བརྡ་སླབ་ནི་ཅིག་ར་ཨིན་མས། འདི་གིས་ད་ང་བཅས་ལུ་པོ་རོ་པར་TOR ཅིག་ནང་འགན་ཁུར་དང་འགན་འཁྲི་བཟུམ་ཅིག་གནངམ་འདྲཝ་ཅིག་འབད་བ་ཅིན་ད་མི་སེར་གྱིས་ད་ལྟོ་ང་ལུ་ཡར་ལས་མར་ཨེབ་ཏོ་རྐྱབ་མས་ལགས། ག་ཅི་ཟེར་བ་ཅིན་ད་ཁྱོད་ལུ་ང་བཅས་ཀྱིས་བོར་བཙུགས་བཙུགསཔ་ཨིན། ཁྱོད་ཁྲོམ་སྡེ་གི་ངོ་ཚབ་ཅིག་འབད་ནི་འདི་གིས་ང་བཅས་ཀྱིས་བོར་བཙུགས་ནི་འདི་གིས་ཁྱོད་ཀྱིས་འབད་དགོ་ཁྱོད་ཀྱིས་བཅར་དགོ་ཟེར་ཡར་ལས་མར་ཨེབ་སྟེ་འབག་འོངམ་ད་ལུ་ད་ང་བཅས་ད་ང་གིས་ལན་ཚིག་ག་ཅི་ཞུ་ནི་མི་ཤེས་པས་ལགས། ད་ང་ར་སྦུག་ན་སི་ཊག་སྦེ་ལུས་མས་ལགས། དེ་དང་གཅིག་ཁར་ས་གནས་གཞུང་སྐྱོང་ལས་ཁུངས་དང་འཁྲིལཝ་ད་གྱོན་ཆས་འདི་གྲ་སྒྲིག་འགྱོ་བའི་སྒང་ལས་རྫོང་ཁག་ག་རའི་ཁྲོམ་སྡེ་ནང་ལུ་ག་ཅི་ར་འབད་དགོ་རུང་ལམ་ལུགས་ཅོག་འཐདཔ་སྦེ་ཐོན་འོང་ཟེར་ཨིན་མས། ཨིན་རུང་ལས་ཁུངས་དེ་གིས་གྱོན་ཆས་འདི་ནམ་གྲ་སྒྲིག་འགྱོ་འོང་ག་སླབ་མ་བཏུབ་ཨིན། གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ད་རེས་གསལ་བསྒྲགས་འབད་ཡི། ཏེ་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ཆུ་བཟང་སྒང་རྒེད་འོག་ཏེ་ཚོགས་རྒྱན་གཡུས་ཚན་ནང་ལས་སྐྱེས་ལོ་54ལང་མི་ཀརྨ་རིན་ཆེན་འདི་ཨིན་མས། ཁོ་གིས་ཤེས་རིག་ནང་ལུ་གཙུག་ལག་ཤེས་ཡོན་འདི་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་མ་ཚད་གཙུག་ལག་ཤེས་ཡོན་འདི་ཨོསི་ཊ੍ރེ་ལི་ཡ་ཨེ་ཌིཐ་ཀོ་ཝན་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་ཀརྨ་རིན་ཆེན་གྱིས་ལོ་ངོ་30ལྷགཔ་ཅིག་ཏེ་སློབ་དཔོན་དང་ལེག་ཅར་བ་དེ་ལས་རྫོང་རབ་དང་དྲུང་པ་སྦེ་ཞི་གཡོགཔ་ནང་ལུ་ཕྱག་ཞུ་ཡོདཔ་ཨིན་མས། ཏེ་ཚོགས་པ་གིས་གནས་ཚུལ་གསར་བཏོན་དང་འཁྲིལ་བ་ཅིན་ནད་ཡམས་ཀྱི་དུས་ཚོད་ཁར་ལུ་ཁོ་གིས་ཕུན་ཚོགས་གླིང་ལུ་རྐྱེན་ངན་འཛིན་སྐྱོང་སྡེ་ཚན་གྱི་ཏེ་འགོ་ཁྲིདཔ་སྦེ་ཕྱག་ཞུ་ཡོདཔ་མ་ཚད་ལྷོ་ཕྱོགས་ནད་ཡམས་ལས་བྱེད་ཚོགས་ཆུང་གི་འཐུས་མི་སྦེ་ཡང་ཕྱག་ཞུ་ནུག། ད་ལས་ཕར་རྒྱལ་ཁབ་ནང་ལུ་རྒྱལ་ཡོངས་བེསི་བོལ་གྱི་སྡེ་ཚན་ཡོདཔ་ཨིན། ཏེ་དེ་ཡང་འབྲུག་བེསི་བོལ་དང་སོཕཊ་བོལ་ཚོགས་པ་གིས་རྒྱལ་ཡོངས་བེསི་བོལ་གྱི་རྩེད་འགྲན་པ་ཚུ་གདམ་འཐུ་འབད་ཡོདཔ་ཨིན་མས། ཏེ་ཉིནམ་གསུམ་གྱི་རྩེད་འགྲན་པ་གདམ་འཐུ་གི་ལས་རིམ་འདི་ཁ་ཙ་མཇུག་བསྡུ་ནུག། རྒྱལ་ཁབ་ནང་ལུ་འགོ་དང་པ་རྒྱལ་ཡོངས་བེསི་བཱོལ་གྱི་སྡེ་ཚན་ནང་ལུ་སྐྱེས་ལོ་16ལས་25གི་བར་ན་འབད་མི་རྩེད་འགྲན་པ་20ཡོདཔ་ཨིན་མས། ཁོང་ཆ་ཁྱབ་ཡང་བཙག་འཐུ་ནང་གྲལ་ཁར་གཏོགས་མི་35གི་གྲས་ལས་གདམ་འཐུ་འབད་ཡོདཔ་ད་ཁོང་མང་ཤོས་ཅིག་ར་ཐིམ་ཕུག་གི་སློབ་ཕྲུག་ཚུ་ཨིན་མས། Hey, when you're that close, I don't want you to hit the cutoff guy. ཏེ་ཚོགས་པའི་སློབ་སྟོན་པ་དང་འཁྲིལཝ་ད་ཁོང་གདམ་འཐུ་འབད་དེ་ཡོད་མི་རྩེད་འགྲན་པ་ཚུ་རྒྱལ་སྤྱི་གི་གནས་ཚད་ཁར་དོ་འགྲན་འབད་ནི་གི་གྲ་སྒྲིག་མ་ཚུདཔ་ཚུན་ཚོད་སྦྱོང་བརྡར་མ་བཏུབ་བཏུབ་སྦེ་འབད་ནི་ཟེར་ཨིན་མས། Bhutanese players are raw, they're inexperienced, but they got a lot of potential. So I think, like, འབྲུག་པའི་རྩེད་འགྲན་པ་ཚུ་སྒྲིང་སྒྲིང་ཙང་ཙ་ར་འདུག། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་དུས་ཅི་གནམ་སེར་ཁ་ཚུན་ཚོད་རྒྱལ་སྤྱིའི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་མི་ཚུགས། ཨིན་རུང་དེ་ཅིག་གི་ནང་འཁོད་ཁོང་ཆ་ཁྱབ་ཧ་ལམ་ཅིག་གྲ་སྒྲིག་ཚུད་འོང་ཟེར་མནོཝ་མས། India, Nepal, Bangladesh is not as strong as Japan or Korea. བེསི་བཱོལ་གྱི་རྩེདམོ་འདི་འཛམ་གླིང་ག་ཏེ་ལུ་ཡང་ཡོངས་གྲགས་ཡོད་པའི་རྩེདམོ་ཅིག་སྦེ་རྩེད་དོ་ཡོད་རུང་འབྲུག་ལུ་རྩེདམོ་འདི་གསརཔ་ཅིག་འབདཝ་ལས་ན་གཞོན་ཚུ་གིས་ཨ་ཙི་རེ་རྩེདཔ་མ་གཏོགས་དེ་ཅིག་ར་དར་ཁྱབ་འགྱོ་སྟེ་མེདཔ་ཨིན། ཏེ་སློབ་སྟོན་པ་དང་འཁྲིལཝ་ད་རྩེད་ཐང་དང་རྩེདམོ་འདི་གི་ཅ་ཆས་ཚུ་ལངམ་སྦེ་ར་ཡོད་པ་ཅིན་སྦྱོང་བརྡར་འབད་ཡི་འབད་ཡི་མགྱོགས་སུ་ཅིག་སྦེ་རྒྱལ་སྤྱིའི་གནས་ཚད་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་འོང་ཟེར་བཤད་ཅི། ཨིན་རུང་ད་རེས་རྩེད་འགྲན་འབད་སའི་ས་གོ་བརྟན་ཏོག་ཏོ་ཅིག་མེདཔ་ལས་སྦྱང་བ་ཚུ་མུ་ཏིག་ཐང་སློབ་གྲྭ་གི་རྩེད་ཐང་ནང་འབད་དོ་ཡོདཔ་ཨིན་མས། Our biggest challenge is facilities. ང་བཅས་ལུ་སྟབས་མ་བདེཝ་སྦོམ་ཤོས་འདི་ར་མཐུན་རྐྱེན་ཚུ་ཨིན། ཏེ་ད་རེས་ང་བཅས་ཀྱི་སྦྱང་བ་འདི་སློབ་གྲྭ་གི་རྩེད་ཐང་ཅིག་ནང་ལུ་འབད་དོ་ཡོད་རུང་སློབ་གྲྭ་གི་ལས་རིམ་ཚུ་ཡོད་པ་ཅིན་ང་བཅས་ལུ་རྩེད་ཐང་ར་མེད། དེ་བཟུམ་སྦེ་རྩེདམོ་འདི་ལུ་དང་འདོད་བསྐྱེད་མི་ན་གཞོན་ལེ་ཤ་ཅིག་ར་ཡོད་རུང་ང་བཅས་ལུ་ཅ་ཆས་ལངམ་སྦེ་མེད། Need more equipment. Those are our two biggest issues. ཏེ་རྩེད་རིགས་འདི་གོང་འཕེལ་གཏང་ནི་ནང་ལཱ་ཁག་བཏང་དོ་ཡོད་རུང་ན་གཞོན་ཚུ་གི་ནང་འཁོད་ལུ་མགྱོགས་སུ་ཅིག་སྦེ་དར་ཁྱབ་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་བཏུབ་པས། ཨིན་རུང་དེ་བཞིན་མགྱོནམ་སྐྱེལ་ནི་དང་ལེན་ནི་དེ་ལས་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ཏེ་ས་བདག་ངན་པ་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་དང་ཏེ་འབྲུ་ནོར་ཕྱི་ཁར་བརྗེ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་ཏེ་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་རྩིས་ཏེ་གིས་སྦེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་གི་ཁྲོམ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་དབྱིངས་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་77662200དང་17662200ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་དེ་གི་དོན་ལུ་77752395ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་དེ་ཚོགས་ཀྱི་བླ་དཔོན་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔ་ཡི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279001187གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས། ད་ད་རིས་ཏེ་ད་རུང་ཟས་ཟ་བ་སྐྱོན་མི་ཐོགས་ཟེར་བའི་གི་ཏེ་བརྗོད་དོན་གྱི་ཐོག་ལུ་ཁ་ཟས་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ཏེ་ང་བཅས་ར་ཁ་ཟས་ཧིང་སངས་ཀྱི་གནད་དོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ག་ར་གིས་མ་མཁྱེན་མི་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ལེགས་སྒྱུར་གྱི་ཏེ་ལྟ་བ་གཞི་རྩ་ག་ཅི་ར་འབད་དེ་འབད་ས་ཅིག་རུང་ཡང་གསརཔ་འོངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འོང་འབབ་གཙོ་བོ་ཅིག་དེ་བཟུམ་སྦེ་ར་དམིགས་གཏད་གཙོ་བོ་ཅིག་ཏེ་ལྟ་བཤལ་འདི་ཨིནམ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་སྲིད་བྱུས་འདི་གི་ཐད་ལུ་ཡང་ཏེ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་འབད་ཞིནམ་ད་ལུ་ཏེ་སྲིད་བྱུས་བསྒྱུར་བཅོས་ཏེ་ལེ་ཤ་ཅིག་ར་བཏང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་བསྒྱུར་བཅོས་བཏང་བའི་གི་ནང་ལས་ཏེ་ང་བཅས་ར་ད་ལྟ་བཤལ་འདི་ཚུ་ཞུ་ནི་གི་ཟ་ཁང་ཨིན་མས། ཏེ་འདི་ཚུ་གི་ཐོག་ལུ་ ཏེ་ད་གྲོས་བསྡུར་མང་རབས་ཅིག་འབད་དེ་གིས་སྦེ་ཏེ་འདི་ཚུ་ཏེ་ད་ཆ་འཇོག་འབད་བའི་གི་ཤུལ་ལུ་ཏེ་དེ་ནང་ལས་སྟབས་མ་བདེཝ་ཅིག་ཤེས་མི་ཅིག་འདི་ཏེ་ང་བཅས་ར་ད་གནས་རིམ་ཆུང་བའི་གི་ཟ་ཁང་འདི་ཚུ་ཏེ་ཧེ་མ་ཏེ་ཟད་འགྲོ་བཏང་སྟེ་གིས་སྦེ་ཏེ་དེ་ནང་ལུ་ལཱ་མང་ཧེང་སུབ་ཅིག་འབད་འབད་ཚར་བའི་གི་མཐའ་མ་ཏེ་ད་རིས་འབདཝ་ད་ཟ་ཁང་འདི་ཚུ་ནང་ལུ་མགྱོནམ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ཨིན་ཅི་མིན་ཅི་གནས་ཚད་འདི་ཏེ་ཐི་རི་སི་ཊར་ཟེར་སླབ་ཨིན་པས། གནས་རིམ་ཆེ་བའི་གི་ནང་ལུ་ཏེ་འོང་དགོ་པའི་གི་ལམ་ལུགས་ཅིག་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་དེ་ནང་གི་ཟ་ཁང་ནང་ལུ་ཏེ་མགྱོནམ་བཞག་མ་ཆོགཔ། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཟད་འགྲོ་འདི་ཚུ་ཤར་ཤར་སྦེ་ར་ཏེ་བཏང་འགྱོ་དགོ་པའི་གི་གནས་སྟངས་གུ་ལྷོད་སྦེ་འབདཝ་ད་ལུ་དེ་ལས་བརྟེན་པའི་གི་སྟབས་བདེཝ་མ་བདེཝ་འདི་ཚུ་ཧེ་མ་ལས་ར་ང་བཅས་ལས་རིམ་ལེ་ཤ་ཅིག་ར་ཕུལ་ཏེ་གིས་སྦེ་ཡོད་ལགས། ཏེ་ད་རིས་ཀྱི་དེ་ནང་ཨིནམ་འདྲཝ་ཅིག་འབད་བ་ཅིན་དོ་རུང་ད་ཨ་ནི་ལུ་ཏེ་གཞི་བཞག་སྟེ་གིས་སྦེ་ཏེ་ཨིན་ཟེར་ཞུ་ནི། ཏེ་ད་རིས་ནཱ་ལུ་ཏེ་སྐུ་མགྲོན་སྦེ་ག་བྱོན་ཏེ་གིས་སྦེ་ཏེ་ཁ་ཙ་ཧིང་སངས་སྦེ་བ་ག་བྱོན་ཏེ་གིས་སྦེ་ཡོད་གོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གནས་རིམ་ཆུང་བའི་ཏེ་ཟ་ཁང་གི་ལས་བྱེད་ཚོགས་ཆུང་གི་ཏེ་འཐུས་མི་ཅིག་ཏེ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་སེང་གེ་རྡོ་རྗེ་ལུ། ལགས། ད་དང་པ་ར་ད་ད་རིས་ད་ཟ་ཁང་ལས་བརྟེན་པའི་གི་གནས་སྟངས་སྟབས་བདེཝ་མ་བདེཝ་ལེ་ཤ་གིས་སྦེ་ཏེ་ཕྱག་ལཱ་ལེ་ཤ་ཨིན་མས་ཟེར་ཨིན། ཏེ་ང་བཅས་དོ་རུང་ལོག་སྟེ་སྦེ་ཏེ་ནཱ་ཞུ་བཞིན་དུ་ཏེ་དུས་ཚོད་མ་ཐོབ་སྟེ་སྦེ་སོ་ཅི་རུང་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཧེ་མ་ལས་ར་ད་ཨ་ནི་སྲིད་བྱུས་ཀྱི་ཐད་ལུ་ད་གནས་རིམ་ཆེ་བའི་གི་གནས་རིམ་ཆུང་བའི་གི་ཟ་ཁང་ཚུ་གིས་སྟབས་བདེཝ་མ་བདེཝ་ལེ་ཤ་ཅིག་ར་བཀོད་དེ་གིས་སྦེ་ཡོད། ད་ར་ཨ་ནི་སྟབས་མ་བདེཝ་ཚུ་ད་ང་གིས་ད་གཞན་མི་ཚུ་ལས་ཉན་སྦེ་འབད་བ་ཅིན་དཀའ་ངལ་འདི་དཀའ་ངལ་ཅིག་སྦེ་ར་ལུས་སོང་བའི་གི་ལོ་རྒྱུས་ཅིག་སྦེ་གོཝ་ཨིན་མས་ལགས། ད་ཨ་ནི་འབདཝ་ད་ད་རིས་སྟབས་མ་བདེཝ་འདི་སེལ་ནི་གི་ནང་ལུ་ཏེ་གནས་སྟངས་འདི་ག་ཅི་བཟུམ་ཅིག་གུ་ལྷོད་དེ་ཡོད་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ས་ཁམས་ཆུང་བའི་གི་སྡེ་ཚན་ནང་ལས་ཏེ་ནོན་སི་ཊར་ཟེརཝ་མས། དེ་ནང་ལས་ང་བཅས་ར་གི་ཐི་རི་སི་ཊར་འོག་འགྱོ་གི་ཟ་ཁང་གི་སྡེ་ཚན་གྱི་ནང་ལས་དེ་ནང་ལུ་ང་བཅས་ར་གི་སྟབས་བདེཝ་མ་བདེཝ་སེལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་མདང་བཞེས་ཚར་ཐེངས་གཉིས་གསུམ་ཅིག་ར་གནང་ཡི། གོ་སྐབས་ནང་ལུ་ཏེ་ད་རེས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ར་གི་ཟ་ཁང་ཆུང་བ་ནོན་སི་ཊར་སྡེ་ཚན་ནང་ལུ་སྟབས་བདེཝ་མ་བདེཝ་འདི་གནམ་མེད་ས་མེད་ཡོད་ལགས། ཏེ་ཡོད་པའི་གི་ནང་ཁོངས་ནང་ལས་ད་རེས་ནངས་པ་གི་ང་བཅས་ར་གཞུང་གི་སྲིད་བྱུས་མ་འདྲཝ་གསརཔ་ཏེ་ཊཱནསི་ཕོར་མེ་ཤཱན་ཟེར་བའི་གི་ཨ་ནི་བཟུམ་སྲིད་བྱུས་ཅིག་འབག་འོང་སྟེ་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་གནམ་མེད་ས་མེད་དཔེ་གསར་ཨིན་པས། ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཊཱནསི་ཕོར་མེ་ཤཱན་གྱི་སྲིད་བྱུས་འདི་ང་བཅས་ར་རྒྱལ་ཁབ་ནང་ལྷོད་སྦེ་འབད་ཞིནམ་ལས་ཏེ་ད་ལྟོ་ཚུན་ཚོད་འདི་ང་བཅས་གནས་རིམ་ཆུང་བའི་གི་ཟ་ཁང་འདི་ཚུ་མགྱོནམ་འདི་ཚུ་ང་བཅས་ར་གི་ཕར་ཨིན་ཊར་ནེ་ཤ་ནཱལ་མགྱོནམ་འདི་ང་བཅས་ཀྱིས་ལག་ལེན་ཏེ་འཐབ་དགོ་ཟེར་མ་ཞུ། ཏེ་ད་ལྟོ་ཚུན་ཚོད་འཐབ་འཐབ་སྦེ་མེད། ང་བཅས་ར་གི་ཏེ་ལུང་ཕྱོགས་ཀྱི་ལྟ་བཤལ་མར་ཨིན་ཌི་ཡ་ལས་བྱོན་མི་བང་ལ་དེཤ་ནང་ལས་བྱོན་མི་ཤྲི་ལང་ཀ་ལས་བྱོན་མི་འདི་ཚུ་ཏེ་ད་ལྟོ་ཚུན་ཚོད་ང་བཅས་ཆ་ཁྱབ་ཀྱི་ཟ་ཁང་ཏེ་ནོན་སི་ཊར་ཟ་ཁང་འདི་ཚུ་གུ་ལག་ལེན་འཐབ་འཐབ་ས་ར་ཡོད་ཟེར་ཞུ་ནི་ལགས། ད་ཨ་ནི་སྲིད་བྱུས་འདི་ཊཱནསི་ཕོར་མེ་ཤཱན་གྱི་སྲིད་བྱུས་འདི་ང་བཅས་ར་རྒྱལ་ཁབ་ནང་ལྷོད་པའི་གི་ཉིནམ་ལས་ཏེ་ཨ་ནི་ང་བཅས་ཨ་ནི་མགྱོནམ་འདི་ལག་ལེན་འཐབ་འཐབ་མི་ཆོག་ཟེར་ཞིནམ་ལས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཟ་ཁང་ནང་ལཱ་འབད་མི་འདི་ཚུ་ཡང་གནམ་མེད་ས་མེད་རྣམ་རྟོག་ལང་། སྦྱིན་བདག་འདི་ཚུ་ཡང་གནམ་མེད་ས་མེད་རྣམ་རྟོག་ལང་། ད་འདི་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ཀྱི་གནས་རིམ་ཆུང་བའི་ཟ་ཁང་འདི་དུམ་གྲ་ཅིག་མགྱོནམ་ལག་ལེན་འཐབ་འཐབ་ཆོག་པའི་གི་ཚད་གཞི་ནང་འབག་འོང་ནི་གི་དོན་དག་ལས་ཏེ་ང་བཅས་ར་གི་ཊུ་རི་ཛམ་ཌི་པཱརཊ་མེནཊ་གིས་ཏེ་ད་ང་བཅས་ཚད་གཞི་ཅིག་བཟོ་ཡི་ལགས། ན་ཧིང་གནམ་ལོ་2021ལུ་ཕར་སྤ་རོ་ལུ་སྦེ་ཏེ་ཨ་ནི་ཚད་གཞི་འདི་ལག་ལེན་འཐབ་ད་པ་ཅིན་ཨ་ནི་དང་འཁྲིལ་ཏེ་གིས་སྦེ་ཏེ་བཟོ་ད་པ་ཅིན་ཚད་གཞི་འདི་ཨ་ནི་ལས་ཏེ་ང་བཅས་ར་གི་ལུང་ཕྱོགས་ཀྱི་ལྟ་བཤལ་འདི་ཚུ་ལག་ལེན་འཐབ་འཐབ་ཆོག་ཟེར་ཁོང་ར་གིས་ཏེ་ཨ་ནི་ཚད་གཞི་འདི་བཟོ། ང་བཅས་ཟ་ཁང་ལ་ལུ་ཅིག་འདི་ཏེ་སར་ཊི་ཕི་ཀེཊ་ནང་ག་གནང་སྦེ་སྦེ་ཡོད་ཡོད་ལགས། ཏེ་ད་ཨ་ནི་མཇུག་ལུ་མཐའ་མཇུག་ཁར་ལྷོདཔ་ད་ཨ་ནི་ཚད་གཞི་འདི་ཏེ་རྒྱལ་ཁབ་ནང་ང་བཅས་ར་ཟ་ཁང་གནས་རིམ་ཆུང་བའི་ཟ་ཁང་ག་ར་གིས་ཨ་ནཱ་ཚུདཔ་སྦེ་ཏེ་ཨ་ནི་ཚད་གཞི་འདི་ང་བཅས་ཀྱིས་བཟོ་བཟོཝ་ཡོད་པས་ལགས། ཏེ་ཨ་ནི་བཟོ་བཟོཝ་ཡོདཔ་ད་ལུ་ཏེ་ད་ག་ར་ཚུད། ཨ་ནི་ལུ་ང་བཅས་ར་གི་ལུང་ཕྱོགས་ཀྱི་ལྟ་བཤལ་འདི་ཏེ་ང་བཅས་ར་ཐིམ་ཕུག་སྤ་རོ་ལས་ལྷོད་ཞིནམ་ལས་ནཱ་ལས་ཕར་བུམ་ཐང་ལས་རྒྱལ་ཁབ་འབྲུག་རྒྱལ་ཁབ་ནང་ང་བཅས་ར་རྒྱལ་ཁབ་ཏེ་རྫོང་ཁག་སོ་སོ་ནང་ལས་ཕར་ཡང་བྱོན་རུང་ར་ཏེ་ཨ་ནི་ཚུ་ལག་ལེན་འཐབ་འཐབ་ཆོག་པའི་གི་ཏེ་ཚད་གཞི་ཅིག་བཟོ་བཟོཝ་འབད་ནི་གི་ཏེ་ཁོང་འགྱོ་ད་ཕི་ནང་ལུ་སྟབས་མ་བདེཝ་ག་ནི་ཡང་མ་བྱུང་ནི་གི་དོན་དག་ལས་ཏེ་ཚད་གཞི་འདི་ཨ་ནི་ནང་ལུ་བཟོ་བཞག་ཟེར་བའི་ཤུལ་མ་ལུ་ཏེ་གཞུང་གིས་ད་ལྟོ་ཊཱནསི་ཕོར་མེ་ཤཱན་གྱི་སྲིད་བྱུས་འདི་ལྷོདཔ་ད་ལུ་ཏེ་རྩ་དང་སྤུ་ལས་ར་ང་བཅས་ཀྱི་མགྱོནམ་འདི་ལག་ལེན་འཐབ་འཐབ་མ་ཆོག་པའི་གི་ཏེ་བཀའ་ཤོག་ཅིག་ཁོང་གིས་སར་ཀུ་ལར་ཅིག་གནངམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གིས་གནམ་མེད་ས་མེད་ང་བཅས་ཆ་ཁྱབ་སྟབས་མ་བདེཝ་ཐོན་ཡི་ཟེར་ཞུ་ནི་ལགས། ལགས། ད་ད་རིས་ཀྱི་ད་སྟབས་མ་བདེཝ་ཐོན་ཏེ་གི་སྦེ་ལོ་རྒྱུས་ལེ་ཤ་ཅིག་ར་ཏེ་སླབ་སྟེ་གི་སྦེ་འདུག། དེ་བཟུམ་སྦེ་ར་གནས་རིམ་ཆུང་བའི་གི་ཟ་ཁང་འདི་ཚུ་སྡེ་ཚན་སྦེ་བཟོ་སྟེ་གི་སྦེ་ཏེ་དེ་ནང་ལུ་ཏེ་ད་གྲོས་བསྡུར་འདི་ཚུ་བསམ་འཆར་འདི་ཚུ་ཡང་ཏེ་མ་འདྲཝ་སྦེ་བཤད་དེ་གི་སྦེ་བསྟུན་གྲོས་ལེ་ཤ་ཅིག་ར་རྐྱབ་སྟེ་གི་སྦེ་འདུག། ད་རེས་ཨ་ནི་གི་ལས་འགུལ་འདི་ག་དེམ་ཅིག་དེ་ཅིག་ཁར་ལྷོད་ཅི་ལགས། ད་ང་བཅས་གནས་རིམ་ཆུང་བའི་གི་ཟ་ཁང་གི་སྡེ་ཚན་འདི་ཚུ་ཏེ་ད་གསུང་གྲོས་ཁྲལ་ཁྲལ་ར་གནང་དོ་ཟེར་ཞུ་ནི་ལགས། ཏེ་གསུང་གྲོས་ཁྲལ་ཁྲལ་ར་མ་གནངམ་ང་བཅས་ར་ཆ་ཁྱབ་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ར་ད་རེས་ནངས་པ་ཏེ་གཞུང་གི་སྲིད་བྱུས་འདི་ཐོན་ཞིནམ་ལས་ཡོད། ད་ཨ་ནི་གཞུང་གི་སྲིད་བྱུས་འདི་ཨ་ནི་འདི་ཏེ་འགོ་བརྩམ་ད་ལུ་ཏེ་ང་བཅས་ཆ་ཁྱབ་ཀྱི་ལུ་བསྟུན་གྲོས་དང་ནེམ་ག་ནི་ཡང་ཆ་ཁྱབ་མེདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གིས་ཧང་སྟོང་མོ་སྦེ་ཡར་སོང་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཆ་ཁྱབ་ལོག་ལོག་བསྟུན་གྲོས་རྐྱབ་དགོཔ་སྦེ་ཐོན་ཡི། ཏེ་ནཱ་ལས་ཕར་ད་ཚུ་ལེ་ཤ་ཅིག་ར་ཏེ་ང་བཅས་ར་གི་ཧིང་གི་ཏེ་བློན་པོ་འདི་ཚུ་ནང་ལེ་ཤ་ར་བཅར་ཡི་ཟེར་ཞུ་ནི་ལགས། ཏེ་ད་མདང་ཞག་ཟླཝ་གཉིས་དེ་ཅིག་གི་ཧེ་མ་འབད་བ་ཅིན་ཏེ་ང་བཅས་ར་གི་དེ་སྒང་ཊི་སི་བི་གི་ཏེ་ཅེར་པར་སོན་ཏེ་ང་བཅས་ར་གི་མི་རྗེ་བློན་པོ་རྟ་མགྲིན་རྡོ་རྗེ་འབདཝ་ལས་བརྟེན་ཏེ་གི་སྦེ་ཁོ་འབད་ས་ཐེངས་ཚར་གཉིས་གཉིས་དེ་རེ་ཏེ་བཅར་བར་འགྱོ་ཡི་ཟེར་ཞུ་ནི་ལགས། ང་བཅས་ཏེ་ད་གནས་རིམ་ཆུང་བའི་ཟ་ཁང་འདི་དུམ་གྲ་ཅིག་གུ་ལག་ལེན་འཐབ་ཐག་ཆོད་པའི་གནང་བ་ཅིག་གནང་འོང་ཟེར་མནོ་སྟེ་གི་སྦེ་ཁོ་ཏེ་ཁྲི་འཛིན་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ནི་ནཱ་ལུ་ང་བཅས་ཁ་ཐུག་ལས་ཞུ་བ་འདི་ད་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་ཐི་རི་སི་ཊར་གྱི་ཚད་གཞི་འདི་ཏེ་རུང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་གྱི་ཏེ་ཁྱད་ཆོས་ཚུ་གིས་བཟོ་བཟོཝ་མེན་མས། ཏེ་ཕྱི་རྒྱལ་རྒྱལ་ཁབ་ཀྱི་མི་སེར་ཕར་ལས་ཚུར་ཕྱི་རྒྱལ་རྒྱལ་ཁབ་ཀྱི་ཁྱད་ཆོས་ཚུ་ནང་འོང་། ཏེ་ཁོང་གིས་ཕྱི་རྒྱལ་རྒྱལ་ཁབ་ཀྱི་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ད་རེས་ནངས་པ་ཡོད་མི་ཐི་རི་སི་ཊར་གྱི་ཚད་གཞི་འདི་དང་ཕོར་སི་ཊར་གྱི་ཚད་གཞི་ཕའིབ་སི་ཊར་གྱི་ཚད་གཞི་འདི་ཚུ་ཨ་ནི་སྦེ་བཟོཝ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ཀྱི་མར་ཐི་རི་སི་ཊར་འོག་འཇུག་གི་ཟ་ཁང་འདི་ཚུ་ཨ་ནི་ནང་འབག་འོང་ནི་གི་དོན་དག་ལས་འདི་ཏེ་གནམ་མེད་ས་མེད་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ཏེ་མར་ལས་མཛོད་ཁང་ལས་ར་འཛུལ་དགོ། དེ་ལས་ར་ཏེ་མར་ལས་ང་བཅས་ར་གི་རང་པ་གི་ཁྱིམ་སྦེ་མི་ནང་ལས་ར་མགྱོནམ་གི་རི་སེབ་ཤཱན་མགྱོནམ་གི་དཔེར་ན་ཏེ་བྱོནམ་ད་ལུ་ནེམ་བཞུགས་ས་འདི་ཚུ་ག་ར་ཨ་ནི་སྦེ་དགོཔ་སྦེ་འདུག་ལགས། ཏེ་ནཱ་ནང་ལུ་ཁྱིམ་ཏེ་པུ་ར་བིལ་ཌིང་རང་གི་རང་རྐྱངམ་སྦེ་ར་དགོཔ་སྦེ་ཨིན་པས། ཏེ་ང་བཅས་ར་གི་རྒྱལ་ཁབ་ནང་གི་ད་ལྟོ་གནས་རིམ་ཆུང་བའི་གི་ཟ་ཁང་འདི་ཚུ་མར་ལས་འོག་མ་ལས་འཛུལ་ཞིནམ་ཏེ་འོག་ཐོག་ལས་ཕར་མང་ཤོས་ཅིག་ར་ཚོང་ཁང་སྦེ་ཨིན་པས། ཏེ་ཨ་ནི་སྦེ་འབདཝ་ད་འཛུལ་སྒོ་འདི་སོ་སོ་སྦེ་འོང་དགོ་པས། ཏེ་ནི་གི་ཐོག་དང་པ་ནཱ་ལས་ཀྱི་ང་བཅས་ར་གི་ཟ་ཁང་གི་འགོ་མི་ཚུགས་པས། ཏེ་ཨ་ནི་སྦེ་འབདཝ་ད་ནི་ཚུ་ཏེ་ཧེ་མ་ལས་ཁོང་གིས་ནི་ཚུ་མི་བཏུབ་ཟེར་ཞིནམ་ཏེ་ང་བཅས་ནི་ནཱ་ཚུད་ཞིནམ་ཚུད་མ་ཚུགས་ཟེར། ང་བཅས་ཁ་ཐུག་ལས་ད་དུམ་གྲ་ཅིག་ཞལ་འཛོམས་འདི་ཚུ་ག་དེ་དྲག་དྲག་གནང་སྟེ་གི་ར་འབད་རུང་ར་ཏེ་ད་ནཱ་ཚུད་ནི་གི་འདི་གནམ་མེད་ས་མེད་དཀའ་ངལ་ཅིག་འོང་ནི་མས་ཟེར་ང་བཅས་ར་གི་ཆ་ཁྱབ་ཀྱི་ཁ་ཐུག་ལས་ག་ར་གིས་འོང་ལགས་ཟེར། ད་ལས་ར་ཚུད་མི་ཚུགས་ནི་མས་ནི་འབདཝ་ད་ད་ལྟོ་གནས་རིམ་གསུམ་པ་ནང་ཡོད་པའི་གི་ཐི་རི་སི་ཊར་ནང་ཡོད་པའི་གི་ཚད་གཞི་འདི་དུམ་གྲ་ཅིག་མར་ཕབ་ཚུགས་པ་ཅིན་ཏེ་ང་བཅས་ཀྱི་ནཱ་ལུ་སྟབས་བདེཝ་མ་བདེཝ་བཟོ་ཚུགས་མི་གི་ཁ་ཐུག་ལས་ང་བཅས་ར་གིས་ཡར་སེང་བཟོ་ཚུགས་མི་འདི་ཚུ་ང་བཅས་ར་ཁ་ཐུག་ལས་ཡར་སེང་བཟོ་ཤོར་རུང་ཏེ་ང་བཅས་ད་ལུང་ཕྱོགས་ཀྱི་ལྟ་བཤལ་ཅིག་ལག་ལེན་འཐབ་ནི་ཡོད་པའི་གི་གཙོ་བོ་ར་ལུང་ཕྱོགས་ཀྱི་ལྟ་བཤལ་འདི་ཚུ་བྱོནམ་ད་ལུ་སྟབས་བདེ་ཏོག་ཏོ། བཞུགས་ཁང་འདི་ཚུ་ལེགས་ཤོམ་ཧིང་སངས་ས། ཏེ་ནི་ནཱ་ལུ་སྲུང་སྐྱོབ་ཀྱི་རིགས་ལས་ར་འབད་རུང་གནམ་མེད་ས་མེད་སྒྲིང་སྒྲིང་། ཏེ་ནི་ལས་ང་བཅས་ར་གི་སར་བིསི་འདི་ཚུ་ཕར་འབད་ར་འབད་ས་ཅིག་རུང་སྟབས་བདེ་ཏོག་ཏོ་སྦེ་ཏེ་ང་བཅས་ཀྱི་གནས་རིམ་ཆུང་བའི་ཟ་ཁང་འདི་ཚུ་གིས་ད་ལྟོ་ཚུན་ཚོད་ཕུལ་ས་ར་ཡོད་ཟེར་ཞུ་ནི་ལགས། ཏེ་ཡོདཔ་ད་ལུ་ད་རེས་ནངས་པ་ཏེ་ད་ལག་ལེན་འཐབ་འཐབ་མ་ཆོག་མི་འདི་ཏེ་གཞུང་གི་སྲིད་བྱུས་ལས་བརྟེན་ཡར་སོང་མ་བཏུབ་ཅིག་པོ་མགྱོནམ་བྱོན་མི་ཆ་ཁྱབ་ཀྱིས་ང་བཅས་ཀྱི་ཟ་ཁང་འདི་ནང་ལུ་ཁོང་སྡོད་མི་ཚུགས་པས། ང་བཅས་ཟ་ཁང་འདི་ཚད་གཞི་དང་འཁྲིལ་མིན་ནུག་ཟེར་བའི་གི་སྟབས་མ་བདེཝ་མགྱོནམ་གི་ཁ་ཐུག་ལས་ད་ལྟོ་ཚུན་ཚོད་ཁོང་གིས་མར་ལས་ཨ་ནི་བཟུམ་གསུངས་སོ་ད་ཆ་ཁྱབ་ད་ཨ་ནི་སྦེ་ང་བཅས་ར་གི་གཞུང་ལུ་ཀམ་པི་ལེན་ཕུལ་ཡོདཔ་ད་ཨ་ནི་ཚུ་ད་ལྟོ་ཚུན་ཚོད་འདི་ག་ནི་ར་མེད་ཟེར་ཞུ་ནི་ལགས། ལགས། ད་གཙོ་བོ་ར་ང་བཅས་ཁ་ཐུག་ལས་ཏེ་ད་གཞུང་གིས་དུམ་གྲ་ཅིག་ང་བཅས་ལུ་མ་དངུལ་ང་བཅས་ཁ་ཐུག་ལས་ཚད་གཞི་འདི་ཡར་སེང་ཚར་གསུམ་ཚུ་ར་བཟོ་དེས་ལགས། ལགས། གནམ་ལོ་2017ལས་འགོ་བཙུགས་ཏེ་གི་སྦེ་ཚད་གཞི་བཟོ་ནི་འགོ་བཙུགས་ཏེ་2019ལུ་བཟོ་ཡི། 2021ལུ་བཟོ་ཡི། ཚར་གསུམ་ཚུ་ལས་ང་བཅས་ཀྱིས་ང་བཅས་ར་ཁ་ཐུག་ལས་བདེ་ཐབས་ཡོད་སའི་གི་ས་གོ་ནང་བཟོ་ཚུགས་ཡོད་སའི་གི་ས་གོ་ནང་ལེགས་ཤོམ་སྦེ་འབད་ས་ཡོད་པའི་ས་གོ་འདི་ཚུ་བཟོ་ཚར་ཡི་ཟེར་ཞུ་ནི་ལགས། ད་འདི་ཏེ་ཏེ་སྦེ་ཏེ་གཞུང་ག་ཅི་ལོ་དངུལ་ཁང་ཚུ་ནང་ལས་ཕར་སྐྱིན་འགྲུལ་འདི་ཚུ་འབོར་ཆེ་ཏོག་ཏོ་སྦེ་ལེན་ཏེ་གི་སྦེ་ཏེ་བཟོ་ཚུགས་མི་གི་ས་གོ་ཡོད་ཚུགས་མི་འདི་ག་ར་བཟོ་སྟེ་གཙོ་བོ་ར་མགྱོནམ་འདི་བྱོནམ་ད་སྟབས་བདེ་ཏོག་ཏོ་སྦེ་བཞུགས་ནི་ཧིང་སངས་ས་སྦེ་བཞུགས་ནི་ཅིག་གི་གནས་སྟངས་ཅིག་འབག་འོང་ཚུགས་པ་ཅིན་ཟེར་ཨ་ནི་སྦེ་འབདཝ་ད་ཏེ་གནམ་ལོ་2021ལུ་འདི་ང་བཅས་བུ་ལུ་པ་པི་ཝན་དང་ཊུ་ཟེར་མི་གི་འདི་ཚད་གཞི་ཅིག་བཟོ་ཡི་ལགས། ཏེ་བུ་ལུ་པ་པི་ཝན་དང་ཊུ་ འདི་ཚད་གཞི་ནང་ཚུད་སོང་པ་ཅིན་ཏེ་ང་བཅས་ལུང་ཕྱོགས་ཀྱི་ལྟ་བཤལ་འདི་ལག་ལེན་འཐབ་སྟེ་ཆོགཔ་སྦེ་ཨིན་ལགས། ཏེ་ཨ་ནི་ནང་ཚུད་མི་འདི་ཚུ་ལེ་ཤ་ཅིག་ར་ཡོད། ང་བཅས་ར་འབྲུག་རྒྱལ་ཁབ་ད་ལྟོ་ཐིམ་ཕུག་བཟུམ་འབད་རུང་སྤ་རོ་བཟུམ་འབད་རུང་སྤུ་ན་ཁ་དབང་འདུས་ལ་ཕར་འབད་རུང་ཨ་ནི་ཚུད་མི་འདི་ཚུ་སར་ཊི་ཕི་ཀེཊ་གནང་སྟེ་ཡོད། ཁོང་གིས་ཏེ་ད་རེས་ནངས་པ་མགྱོནམ་ལག་ལེན་འཐབ་ནི་གི་དུས་ཚོད་ནང་ལྷོདཔ་ད་ཏེ་མགྱོནམ་ལག་ལེན་འཐབ་འཐབ་མ་ཆོག་ཡོད་ཟེར་ཡར་སོང་སྦེ་ཨ་ནི་འབདཝ་ལས་བརྟེན་ཏེ་ང་བཅས་གནམ་མེད་ས་མེད་མགུ་འཐོམས་ཏེ་ཡོད་པའི་ཡོད་ཟེར་ཞུ་མི་འདི་ཨ་ནི་ལགས། ལགས། ད་གཞུང་གི་ཁ་ཐུག་ལས་འབད་རུང་ཏེ་ད་རེས་དེ་ནང་ལུ་མགྱོནམ་འདི་ཚུ་འོང་ཐབས་མི་ཆོག་ཟེརཝ་ད་ལུ་གནད་དོན་གཙོ་བོ་ཅིག་དགོཔ་འདི་ཁག་ཆེ་ལགས། ད་གནད་དོན་གཙོ་བོ་འདི་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་ད་རེས་གནས་རིམ་ཆུང་བའི་གི་ཟ་ཁང་འདི་ཚུ་ད་ག་ར་ད་རོགས་ཀྱི་ཁྱིམ་ཏེ་རང་གི་ཁྱིམ་སྦེ་མེན་པར་ཞིནམ་ལས་རོགས་ཀྱི་ཁྱིམ་ནང་ལུ་ཟ་ཁང་འདི་ཚུ་དེ་སྦེ་བཙུགས་ཏེ་གི་སྦེ་འདུག་ལགས། ཏེ་འོང་ས་བཅའ་ས་འབད་རུང་སྡོད་ས་བཅའ་ས་འབད་རུང་ནང་ན་གི་མཐུན་རྐྱེན་ག་དེ་སྦེ་ཡོད་དེ་འབད་ས་ཅིག་རུང་ཏེ་ཕྱི་ཁ་གི་གནས་སྟངས་ཅིག་ལུ་ར་འགོ་བཙུགས་ཏེ་གི་སྦེ་ཏེ་ཡོདཔ་ཅིག་ལྟ་བཤལ་གྱི་སྲིད་བྱུས་ཏེ་འབྲུག་རྒྱལ་ཁབ་ནང་ལུ་འོང་མི་གི་ལྟ་བཤལ་འདི་ཚུ་དེ་ནང་ལས་འཛོལ་ཅིག་ར་ཏེ་གཞན་དང་མ་འདྲ་བའི་གི་ཚོར་སྣང་བྱིན་ནི་ལུ་ལཱ་ཁག་ཅིག་རྐྱབ་སྦེ་འབདཝ་ད་ལུ་དེ་ལས་བརྟེན་ཏེ་མེན་ན་ཟེར་བའི་གི་དོགས་པ་རེ་ཆགསཔ་མས། དེ་ལས་བརྟེན་ཏེ་གི་སྦེ་ལྟ་བཤལ་ལུ་གནས་རིམ་གྱི་ནང་ཐུགས་བསམ་ཅིག་ག་བཞེས་དོ་ལགས། ཏེ་མ་པ་འདི་ལྟ་བཤལ་ཁ་ཐུག་ལས་འདི་ཏེ་གནམ་མེད་ས་མེད་སྟབས་མ་བདེཝ་ཅིག་དོ་ཚུན་ཚོད་ག་ནི་ཡང་མ་ཐོན་ཟེར་ཞུ་ནི་ལགས། ད་གནས་རིམ་འདི་ད་ང་བཅས་ཐི་རི་སི་ཊར་འོག་འཇུག་འདི་ཡར་སོང་བའི་ནི་འབདཝ་ད་མགྱོནམ་འདི་ཚུ་ཁ་ཐུག་ལས་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ལགས། ད་ད་ལྟོ་གི་སྲིད་བྱུས་འདི་ཏེ་མར་ལས་ལྟ་བཤལ་འོང་མི་འདི་ཚུ་ལྟ་བཤལ་འོང་མི་འདི་ཚུ་ལུ་རྣམ་རྟོག་ལངམ་མས་ཟེར་ཞུ་ནི་ལགས། ཁོང་གིས་མར་ལས་མར་ང་བཅས་རའི་གི་ཕུན་ཚོགས་གླིང་གི་འཛུལ་ཁང་གི་འཛུལ་ནི་གི་འཛུལ་སྒོ་གི་གེཊ་ནང་ལྷོདཔ་ཅིག་ཏེ་ཕྱི་ཡར་ཐི་རི་སི་ཊར་ཧོ་ཊེལ་ནང་སྡོད་དགོ་ཟེར། དེ་ནི་ལས་མར་ལས་འོངམ་ད་ཊུ་རིསཊ་གའིཌ་འདི་ཚུ་ལག་ལེན་འཐབ་དགོ་ཟེར། ཏེ་མར་ལས་ག་རི་འདི་ཚུ་ལེན་ཞིནམ་ལས་ཨ་ནི་སྦེ་ཏེ་ཁོང་ར་ག་རི་འབག་འོང་པ་ཅིན་ཏེ་གཞུང་ལུ་ཁྲལ་འདི་ཚུ་སྤྲོད་དགོ་ཟེར་རོགས་གཞུང་གི་ཁྲིམས་ལུགས་འདི་ཚུ་ཨ་ནི་སྦེ་བཟོ་སྟེ་འདུག། ཏེ་ནི་དེ་རེ་ནངས་པ་མར་ལས་འོང་དེ་ལགས། མ་ནི་འོངམ་ད་མར་གེཊ་ནང་ཚུན་ཚོད་ལྷོདཔ་ད་ལུ་ཏེ་ད་ཐི་རི་སི་ཊར་ཧོ་ཊེལ་ནང་སྡོད་དགོ་ཟེར་འོང་ལས་ཏེ་རོགས་མགྱོནམ་འདི་ཚུ་ཡང་གནམ་མེད་ས་མེད་རྣམ་རྟོག་ལངམ་མས་ཟེར་ཞུ་ནི་ལགས། ད་ཏི་རུ་འདི་གཞུང་གི་ཁྲལ་SDFའདི་1200འདི་ཏེ་ཁོང་གིས་ཉམས་མྱོང་མེད་པར་ཕུལ་ཏེ་ཡོད་ཟེར་ཞུ་ནི་ལགས། ཉམས་མྱོང་མེད་པར་ཕུལ་ཚར་བའི་ཤུལ་མ་ལུ་སྡོད་ས་འདི་ཏེ་ཐི་རི་སི་ཊར་ཧོ་ཊེལ་ནང་སྡོད་དགོ་ཟེར་འོང་ལས་ཏེ་ཁོང་ར་ལྟ་བཤལ་འདི་ཚུ་ལུ་དབང་ཚད་ག་ནི་ཡང་མིན་ནུག་ཟེར། གཞུང་གི་ཁྲལ་འདི་ང་བཅས་ཀྱིས་ཕུལ་ད་ཤུལ་ལས་ཏེ་ཡར་ལྷོདཔ་ད་སྡོད་ནི་འདི་ག་ཏེ་སྡོད་རུང་ང་བཅས་ར་སྟབས་བདེ་ཏོག་ཏོ་ང་བཅས་ར་གི་དགའ་ཏོག་ཏོ་སྟབས་བདེ་ཏོག་ཏོ་གི་ཏེ་ས་ཁ་ཅིག་ནང་ང་བཅས་སྡོད་ནི་མ་གཏོགས་ཅིག་པོ་ཐི་རི་སི་ཊར་ནང་ལས་ཕར་སྡོད་དགོ་ཕོར་སི་ཊར་ནང་ཕར་སྡོད་དགོ་ཟེརཝ་ད་འདི་ཏེ་ཨ་ཙི་ཙི་གཞུང་གི་ཁྲིམས་ལུགས་འདི་ཏེ་ཁོང་ལུ་ཨ་ཙི་ཙི་སྟབས་སེམས་ཁར་མ་བདེཝ་བཟུམ་ཅིག་འབད་ཞིནམ་ལས་ཏེ་ཨ་ནི་འདི་ཁོང་གིས་ང་བཅས་ལུ་ཁྲལ་ཁྲལ་ར་མར་ལས་འོངམ་ད་ཏེ་ཊེ་ལི་ཕོན་རེ་བཏང་ནི་འདུག་ལགས། ཏེ་ད་ང་བཅས་ཟ་ཁང་ནང་ཕྱི་ཁོང་སྡོད་མི་དེ་ད་ང་བཅས་ལོག་འགྱོ་དོ་ཟེར་བའི་གི་ཨ་ནི་བཟུམ་སྦེ་བརྒྱུད་འཕྲིན་རེ་ལྷོད་སྦེ་འབདཝ་ད་ཁོང་མགྱོནམ་འདི་ཚུ་གིས་ནི་ཨ་ཙི་ཙི་སེམས་དང་མི་ལྡནམ་མས་ཟེར་ཞུ་ནི་ལགས། གཞུང་གི་ཁྲལ་ཕུལ་ནི་ལུ་འདི་ཏེ་ཁོང་གིས་དཀའ་ངལ་མིན་ནུག། ཏེ་དོ་ཚུན་ཚོད་ད་ཁྲལ་འདི་ཕུལ་དགོ་པས་ར་བཟོ་སྟེ་འདུག། ཏེ་ཁྲལ་འདི་ཕུལ་ཚར་བའི་གི་ཤུལ་མ་ལུ་སྡོད་ནི་གི་དབང་ཚད་ཅིག་ཁོང་ར་མིན་འདུག་ཟེར་བའི་གི་ཁོང་གི་ཁ་ཐུག་ལས་བསམ་འཆར་འདི་ཏེ་རོགས་ཨ་ནི་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ད་ཡོདཔ་ཅིག་ད་ལྟོ་ནཱ་གི་ད་ལྟ་བཤལཔ་ཚུ་གི་ཁ་ཐུག་ལས་ཏེ་ནཱ་ལུ་ཁྱེད་ཡར་ཐི་རི་སི་ཊར་ནང་སྡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ལྷོད་མི་ཚུགས་པས། ཏེ་ང་བཅས་མི་འོང་ཟེར་འབདཝ་ད་ལུ་ལྟ་བཤལ་གྱི་སྲིད་བྱུས་འདི་གྱངས་ཁ་ལུ་གཙོ་བོ་མི་སྟོན། གཙོ་བོ་ར་སྤུས་ཚད་ལུ་གཙོ་བོ་སྟོན་ནི་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་གནས་རིམ་ཆུང་བའི་གི་ཟ་ཁང་འདི་ཚུ་ནང་ལུ་མགྱོནམ་བཞག་མ་ཆོགཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་མགྱོནམ་ཡོད་ཚད་མེད་ཚད་དེ་ནང་འོང་མི་ཚུགས་པས། འོང་མ་ཚུགསཔ་ལས་བརྟེན་ཏེ་གིས་སྦེ་གྱངས་ཁ་ཉུང་སུ་སམ་སྤུས་ཚད་ལེགས་ཤོམ་འདི་གིས་དམིགས་ཡུལ་འགྲུབ་ནི་ལུ་ཕན་ཐོགས་ནི་བཟུམ་སྦེ་མི་ཚོར་བས་ག་ལགས། ག་དེ་སྦེ། ཏེ་ད་གཞུང་གི་སྲིད་བྱུས་འདི་ཏེ་ད་རྒྱལ་ཁབ་ནང་ལུ་མགྱོནམ་ཅིག་འོང་ནི་མས་ལགས། ཏེ་ད་མ་པ་གྱངས་ཁ་འདི་གནམ་མེད་ས་མེད་ཅིག་ག་དེ་སྦེ་ར་ཨིན་རུང་མགྱོནམ་ད་གཞུང་གི་ཁྲལ་1200འདི་སྤྲོད་ཞིནམ་ལས་ཕུལ་ཞིནམ་ལས་འདི་ཏེ་མགྱོནམ་འདི་ཚུ་ཏེ་སྤུས་ཚད་ལྡན་མི་མགྱོནམ་ར་བྱོན་ནི་ཨིན་མས་ལགས། ཧེ་མ་བཟུམ་སྦེ་ཏེ་ང་བཅས་ར་གི་མགྱོནམ་ཡར་བཞེས་སྒོ་འབད་ས་མི་འདི་ཚུ་ཡང་ཏེ་གཞུང་གི་སྲིད་བྱུས་དང་འཁྲིལ་མི་བཏུབ་པས་ཟེར་ཞིནམ་ལས་ཏེ་མར་ལས་ཁོང་གིས་ལྟོ་འབད་ཁོང་ར་གིས་འབད་ས་ནི་གི་ཐབས་ཆག་འབག་འོང་མི་མགྱོནམ་འདི་ཚུ་ཡང་ཧེ་མ་ལས་ར་ང་བཅས་ཀྱིས་ཏེ་ཨ་ནི་ཚུ་འོང་ཐབས་མ་ཆོག་པའི་བང་རྐྱབ་སྟེ་གིས་སྦེ་ཡོད། གཞུང་གི་སྲིད་བྱུས་ནང་མི་ཆོག་པས། ང་བཅས་ཀྱིས་ཨ་ནི་སྦེ་བང་རྐྱབ་སྟེ་ཡོད། ད་ད་རེས་ནངས་པ་གི་ནི་གི་ཤུལ་མ་ལས་ཀྱི་མགྱོནམ་འོང་མི་འདི་ཚུ་ཏེ་རོགས་གཞུང་གི་ཁྲལ་ད་དུས་ཅི་ན་ཧིང་ལས་ར་ཏེ་མགྱོནམ་འདི་སྒོ་ཕྱེ་ཞིནམ་ལས་གནམ་ལོ་2000སེབ་ཊེམ་བར་23ལས་གེཊ་འདི་སྒོ་ཕྱེ་ཞིནམ་ལས་མགྱོནམ་བྱོན་མི་ཆ་ཁྱབ་པུ་ར་ར་ཏེ་1200འདི་གཞུང་གི་ཁྲལ་འདི་ཕུལ་ཏེ་1200གཞུང་གི་ཁྲལ་འདི་ཕུལ་ཚུགས་མི་ཙང་ཙ་ར་བྱོན་ཏེ་ཟེར་ཞུ་ནི་ལགས། ཏེ་བྱོནམ་ད་ལུ་ཏེ་ད་ནཱ་ལྷོདཔ་ད་ནི་ཚུ་ད་ཁོང་གཅིག་གཉིས་གཅིག་གཉིས་ཟ་ཁང་ནང་1200འདི་ཁོང་ཕར་ཕུལ་ཏེ་ཁོང་སྡོད་ས་འདི་ང་འབད་ས་འོང་ནི་ཟེར་ཨིན། ཟ་ཁང་ནང་ཁོང་གཉིས་གསུམ་ཅིག་འོང་ཡི་ཟེར་ཞུ་ནི་ལགས། མར་ལྷོད་རུམ་འདི་ཚུ་ཕུལ་ཚརཝ་ད་ཏེ་ལོག་སྟེ་མར་ཏི་རུ་ཁོ་ར་གི་གའིཌ་དང་ཨེ་ཇེནཊ་འདི་ཚུ་ཀོལ་འོང་སྦེ་ཁྱོད་ཟ་ཁང་ཡར་ཐི་རི་སི་ཊར་ས་གོ་ནང་སོ་སོ་སྦུག་རྐྱབ་སྟེ་གིས་སྦེ་མར་ཁྱོད་སྡོད་ས་མི་ཆོག་ཟེར་ལོག་འབོ་ཡར་སོ་ཡི། མགྱོནམ་ལུ་འདི་ཏེ་ང་བཅས་ཀྱི་འདི་ཟ་ཁང་འདི་ནང་ལུ་ཁོང་སྡོད་མ་ཚུགས་པའི་གི་ས་གོ་འདི་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ག་ར་ཚད་གཞི་དང་ལྡན་ཏོག་ཏོ་ཧིང་སངས་ས་སྦེ་སྟབས་བདེ་ ཏོག་ཏོ་ཡོད་པའི་གི་ཟ་ཁང་ཙང་ཙ་ར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནི་མགྱོནམ་ལུ་འདི་ནི་ནཱ་ལུ་ཏེ་ད་སྤུས་ཚད་དང་ལྡན་མི་གི་མགྱོནམ་དང་སྤུས་ཚད་དང་མ་ལྡན་མི་མགྱོནམ་ཟེར་མིན་ནུག། ཏེ་ད་དུམ་གྲ་ཅིག་གཙོ་བོ་ར་ང་བཅས་ར་རྒྱལ་ཁབ་ནང་ལྟ་བཤལ་གྱི་ཏེ་འདི་མང་སུ་ཅིག་འོང་པ་ཅིན་ང་བཅས་ར་རྒྱལ་ཁབ་ནང་གི་འོང་འབབ་འདི་མང་སུ་འགྱོ་ནི་མས། ང་བཅས་ར་གི་ཟ་ཁང་ནང་ལས་ཕར་ལཱ་འབད་མི་འདི་ཚུ་ཡང་མང་སུ་བཙུགས་ཚུགས་པས། ནད་དང་བསྟུན་སྦེ་ད་རེས་ནངས་པ་ཏེ་ད་ལཱ་འབད་མི་མང་སུ་ཅིག་ར་མང་ཤོས་ཅིག་ར་ང་བཅས་གཡུས་ནང་ལས་བཏོན་བཏང་དགོཔ་ཐལ་ཟེར་མགྱོནམ་འོང་མི་མིན་ནུག། འོང་མི་ལས་བརྟེན་ཏེ་གིས་ཁོང་གིས་ཏེ་ལྟོ་ལོགཔ་འདི་ཚུ་རྐྱབ་མི་ཚུགས་པས། རྐྱབ་མ་ཚུགསཔ་ད་ར་ཏེ་ནཱ་ལས་རོགས་ཁོང་དཀའ་ངལ་བྱུངམ་མས། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་ད་རེས་ནངས་པ་ཅིག་བརྒྱ་ཆ་50་60་དེ་ཅིག་ལཱ་འབད་མི་འདི་ཚུ་མར་ཕབ་འབད་དེ་གིས་སྦེ་ཟ་ཁང་ག་ཏེ་ར་ད་རུང་ར་ཏེ་ད་ལྟོ་ལོགཔ་ཕུལ་མ་ཚུགས་ནི་འདི་གིས་ཏེ་ང་བཅས་ཀྱིས་ཏེ་ག་ར་ལཱ་འབད་མི་འདི་ཚུ་མར་ཕབ་རྐྱབ་སྟེ་གིས་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་ད་རེས་ཚུན་ཚོད་ཀྱི་བར་ན་རྩྭ་ག་དེ་སྦེ་གྱེན་ཏེ་འབད་ཟེར་ཞུ་རུང་ཏེ་ད་ཡོདཔ་ཅིག་ད་གཞུང་ལུ་ཡང་ཏེ་ཞུ་བ་ཕུལ། དེ་བཟུམ་སྦེ་ར་འབྲེལ་བ་ཡོད་པའི་གི་ལས་སྡེ་ཚུ་ནང་ལས་ཕར་ཡང་ཞུ་བ་ཕུལ། ཆ་ར་བསྟུན་གྲོས་ཏེ་ལེ་ཤ་ར་རྐྱབ་པའི་གི་ལོ་རྒྱུས་ཨིན་མས་ལགས། འགྱོ་མ་བཏུབ་པའི་གི་ལམ་འདི་དེ་སྦེ་ར་བཟང་སྟེ་དེ་གིས་སྦེ་ཁུངས་ཅིག་འདུག་ཟེར་ཐུགས་བསམ་བཞེས་མས་ལགས། ཏེ་ང་བཅས་ར་ཁ་ཐུག་ལས་ཏེ་མནོ་བསམ་འདི་ཨ་ནེམ་ཅིག་སྦེ་ར་བཏང་དགོ་པའི་ཁར་ལྷོད་སོང་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ཡར་བློན་པོ་འདི་ཚུ་སྦེ་ཟེར་བཅར་ཏེ་ཏེ་ཁ་ཙ་ཁ་ཉིནམ་བཟུམ་འབད་བ་ཅིན་ཏེ་ཁ་ཙ་ཁ་ཉིནམ་འདི་ང་བཅས་ཀྱི་ཊུ་རི་ཛམ་ཊི་སི་བི་འདི་ཏེ་ཕར་ང་བཅས་ར་གི་བསྟན་རྒྱས་བློན་པོ་གིས་ཕི་ནཱ་ལུ་བཙུགས་ད་ཁོ་གི་འོག་ལུ་ཕབ་ཞིནམ་ལས་ཏེ་ནཱ་ལས་ཕི་ནཱ་ལུ་ཏེ་ང་བཅས་ཀྱི་ཕར་གྱི་བསྟན་རྒྱས་བློན་པོ་གི་འོག་ལུ་ཨིན་མས་ཟེར་མནོ། བློན་པོ་སྦེ་ཟེར་བཅར་བར་འགྱོ་ཡི་ཟེར་ཞུ་ནི། བློན་པོ་ལོག་ནཱ་སྦེ་ཟེར་ཚར་གཉིས་དེ་ཅིག་ར་ང་བཅས་བཅར་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ར་ཁ་ཐུག་ལས་ཞུ་བ་འདི་ཏེ་གཙོ་བོ་ར་ང་བཅས་ཀྱི་ཏེ་རུང་རྒྱལ་ཡོངས་ཀྱི་ལྟ་བཤལ་འདི་ང་བཅས་ལག་ལེན་འཐབ་དགོ་ཟེར་ས་ད་པུ་ལས་ར་ཞུ་ནི་མས། ལུང་ཕྱོགས་ཀྱི་ལྟ་བཤལ་འདི་ང་བཅས་ཀྱིས་ལག་ལེན་འཐབ་སྟེ་ཆོག་པའི་གནང་བ་ཅིག་གནང་པ་ཅིན་ཏེ་ད་དུས་ཚོད་གནམ་མེད་ས་མེད་མེད། ལྟ་བུ་ན་བུ་ང་བཅས་ནི་ལག་ལེན་འཐབ་དགོ་ཟེར་མས། ད་རེས་ནངས་པ་གཞུང་གི་སྲིད་བྱུས་ཏེ་ད་ལུང་ཕྱོགས་ཀྱི་ལྟ་བཤལ་འདི་ལོ་ངོ་གཉིས་ཀྱི་ནང་འཁོད་ནང་ཚུན་ཚོད་འདི་1200་སྦེ་ར་བཞག་ནི་ཟེར་ཨ་ནེ་སྦེ་གསུངས་ཏེ་ལགས། ལོ་ངོ་གཉིས་ཀྱི་རྒྱབ་ལས་ཏེ་ད་ལུང་ཕྱོགས་ཀྱི་ལྟ་བཤལ་འདི་ཚུ་ཌོ་ལར་ཉིནམ་རེ་ཌོ་ལར་200་རེ་ཏེ་ཁོང་ཡང་སྤྲོད་དགོ་པའི་བཟོ་ནི་ཨིན་ཟེར་ཨ་ནེ་སྦེ་བཀའ་ཏེ་ང་བཅས་ལུ་ལོག་ལོག་གསུངས་ཏེ། ད་ཨ་ནི་གསུངམ་ལས་བརྟེན་ཏེ་གིས་སྦེ་ཏེ་ལོ་ངོ་གཉིས་ཀྱི་ནང་འཁོད་ནང་ཚུན་ཚོད་ང་བཅས་ཆ་ཁྱབ་ཀྱིས་དོ་རུང་ར་ང་བཅས་ར་ཁ་ཐུག་ལས་འབད་ཚུགས་ཚུགསཔ་ཡར་སེང་འབད་ཚུགས་ཚུགསཔ་ག་དེ་དྲག་དྲག་བཅུག་ཁ་རྐྱབ་ཚུགས་པའི་གི་ས་གོ་འདི་ཏེ་ང་བཅས་ཀྱིས་རྐྱབ་ནི་ཨིན་པ་དང་ཨ་ནི་དུས་ཚོད་ལོ་གཉིས་ཀྱི་ནང་འཁོད་ནང་ཚུན་ཚོད་ལུང་ཕྱོགས་ཀྱི་ལྟ་བཤལ་ཅིག་ཁོང་གིས་ད་ལྟོ་གི་ང་བཅས་ར་གཞུང་གི་ཁྲལ་འདི་1200་གི་ཕུལ་ཡོད་པའི་གི་དུས་ཚོད་ནང་ཚུན་ཚོད་ཏེ་ད་ལོ་ངོ་འདི་གཉིས་འགོར་ག་གསུམ་འགོར་ག་ག་དེམ་ཅིག་ར་འགོར་རུང་ཨ་ནེམ་ཅིག་གི་ནང་འཁོད་ནང་ཚུན་ཚོད་ཏེ་ང་བཅས་བ་ཇེཊ་ཧོ་ཊེལ་ཟེར་སླབ་མི་ནཱན་སི་ཊར་ཧོ་ཊེལ་ཟེར་ཞུ་སླབ་པའི་ཏེ་ཨ་ནི་འདི་ཚུ་གི་ལག་ལེན་འཐབ་སྟེ་ཆོག་པའི་གནང་བ་ཅིག་གནང་ད་པ་ཅིན་ཟེར་མནོ་སྟེ་ཏེ་གནམ་མེད་ས་མེད་ང་བཅས་ར་ཁ་ཐུག་ལས་རྩ་འགེངས་འགེངས་ས་ར་ཡོད་ཟེར་ཞུ་ནི་ལགས། ཏེ་རེས་ནངས་པ་ཏེ་ད་བཀུག་མ་བཞག་སྟེ་དོ་རུང་འཕྲོ་མཐུད་དེ་ར་རྩ་འགེངས་ཏེ་ད་གཞུང་ལུ་གསལ་ཆ་ཅིག་ག་ཏེ་ལུ་ཞུ་དྲག་ག་ག་ཏེ་ལུ་ཆ་ར་འགྱོ་མ་བཏུབ་ད་ག་ཏེ་ཅིག་ཁར་ཞུ་བ་ཅིན་ཏེ་དྲག་ག་ཟེར་མནོ་སྟེ་ག་ར་མགུ་འཐོམས་ཏེ་གིས་སྦེ་ཏེ་གནམ་མེད་ས་མེད་སེམས་ཤི་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཁ་ཙ་ཁ་ཉིནམ་བཟུམ་ཅིག་འབད་བ་ཅིན་ང་བཅས་ནཱ་ང་བཅས་ར་གི་ད་བ་ཇེཊ་ཧོ་ཊེལ་གྱི་སྡེ་ཚན་འདི་ཚུ་ཕར་ང་བཅས་ར་གི་འབྲུག་རྒྱལ་ཁབ་ནང་སྤ་རོ་ཐིམ་ཕུག་ག་ཏེ་བསམ་གྲུབ་ལྗོངས་མཁར་ལས་ཚུར་བཀྲ་ཤིས་སྒང་མོང་སྒར་ལས་ཚུར་ད་ཏེ་ཁོང་ཆ་ཁྱབ་ཚར་གཅིག་བྱོན་སྦེ་ང་ཆ་ཁྱབ་ཞལ་འཛོམས་ཅིག་ཚོགས་ཅི་ཟེར་ཞུ་ནི་ལགས། ཨ་ནི་ཞལ་འཛོམས་འདི་ཚོགས་པའི་སྐབས་སུ་ལུ་ཏེ་ད་ཟ་ཁང་སྦྱིན་བདག་ལ་ལུ་ཅིག་འབད་བ་ཅིན་ངེ་གི་ཨའི་དང་ཨ་པ་གིས་ཧེ་མ་ལས་ལོ་30་དེ་ཅིག་ཨ་ནི་ཟ་ཁང་འདི་ལག་ལེན་འཐབ་སྟེ་གིས་སྦེ་ཏེ་ལེགས་ཤོམ་སྦེ་ར་འགྱོ་སྟེ་ཡོད། ད་ཨའི་དང་ཨ་པ་འདི་ལོ་རྒས་ཏེ་གིས་སྦེ་ལག་ལེན་འཐབ་མ་ཚུགས་པར་ང་བཅས་བུ་གཞི་འདི་ཚུ་ལུ་རྩིས་སྤྲོད་དེ་ད་ང་བཅས་བུ་གཞི་འདི་ཚུ་གིས་ལག་པར་ལེན་ཚརཝ་ད་གནས་སྟངས་འདི་ཨ་ནེམ་ཅིག་ཁར་ཡར་སོ་ཡི་ཟེར་ཏེ་གནམ་མེད་ས་མེད་ཏེ་ཨ་ལུ་འདི་ཚུ་ངུ་ཡང་ངུ་དེས་ཟེར་ཞུ་ནི་ལགས། ལ་ལུ་ཅིག་ལགས་ལགས། ད་སེམས་ཤི་ཞིནམ་ལགས། ད་སེམས་ཤི་སྟེ་གིས་སྦེ་ངུ་བྱ་རེ་བྱ་ཐབས་རེ་ཕུལ་མ་ཚུགས་པའི་གི་ལམ་ཅིག་སྦེ་འབད་བ་ཅིན་ཏེ་དེ་ནང་ལུ་ཁྱིམ་རྐྱབ་པའི་གི་ཟད་འགྲོ་འདི་རང་གི་ཁ་ཐུག་ལས་གནམ་མེད་ས་མེད་མ་བཏང་པས་ལགས། ད་དེ་ནང་ནང་ན་གི་ཅ་ཆས་རྐྱངམ་ཅིག་ཨིན་པས། ད་ཨ་ནི་འབདཝ་ད་ལུ་གནད་དོན་ལ་ལུ་ཅིག་ད་དཔེ་བཞག་སྟེ་གིས་སྦེ་ཞུ་གེ། སྒྲ་དབྱངས་འདི་ཚུ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་རོགས་ཡོདཔ་ཅིག་ཁ་ལས་འགྱོ་ར་མི་བཏུབ་པས་མནོ་བའི་སྒང་ལས་ཏེ་ད་ང་བཅས་ཁྱིམ་འདི་ང་བཅས་ཀྱི་མེན་མེནམ་ལས་བརྟེན་ཏེ་གིས་སྦེ་ད་ཚུན་ཚོད་བཏང་བཏང་པའི་གི་ཟད་འགྲོ་གི་ནང་ལས་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་ཅིག་ཟེར་བའི་གི་གྲོས་འདེབས་འདི་ཚུ་ཕུལ་ཏེ་གིས་སྦེ་མཐའ་མཇུག་ཨ་ནེམ་ཅིག་གུ་མཇུག་བསྡུ་ཚུགས་ཅི་ལགས། ད་ཨ་ནི་འབདཝ་ད་ད་འགྱོ་མ་བཏུབ་མི་འདི་ར་ཨེབ་མ་སྡོད་པར་ཞིནམ་ལས་འགྱོ་བཏུབ་པའི་གི་ཐབས་ལམ་གཞན་མི་ཚུ་ཡང་ཏེ་སྟོན་དགོཔ་འདི་ཁག་ཆེ་ཟེར་ཏེ་འདི་ནང་ལུ་གཞན་མི་ནང་ལུ་གསུང་གྲོས་ག་ནི་མ་གནང་ག་ལགས། ད་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་ལགས། ཨ་ནི་བཟུམ་གྱི་གསུང་གྲོས་ང་བཅས་ལོག་ལོག་གནང་ཡི་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་ཏེ་ད་རུང་ཟ་ཁང་འདི་ར་ལེགས་ཤོམ་སྦེ་བཟོ་ས་གི་ས་གོ་ཡོད་མི་ད་ཚད་གཞི་ཨ་ཙི་ཙི་ཐི་རི་སི་ཊར་གྱི་ཚད་གཞི་དུམ་གྲ་ཅིག་མར་ཕབ། ང་བཅས་ཀྱིས་ཏེ་དུམ་གྲ་ཅིག་ཡར་སེང་ནི་གི་ཚད་གཞི་ཡོད་མི་འདི་ཚུ་འདི་ཏེ་གཞུང་གི་ཁ་ཐུག་ལས་མ་དངུལ་ཅིག་རྒྱབ་སྐྱོར་གནང་སྦེ་ད་ལྟོ་ཚུན་ཚོད་གནང་གནང་ས་ར་ཡོད། ཏེ་ད་ནཱ་ལས་ཕར་ཕར་འབད་ས་ཅིག་རུང་ཏེ་བེངཀ་ནང་ལས་ལོན་ཅིག་ ཀྱིས་ཨ་ཙི་ཙི་ཉུང་སུ་ཅིག་སྦེ་ལོང་ཅིག་ཏེ་རུང་གནང་ད་པ་ཅིན་ཏེ་ནི་ལས་ཏེ་རུང་ང་བཅས་ཁ་ཐུག་ལས་དུམ་གྲ་ཅིག་ཡར་སེང་ནི་ཅིག་ལ་ལུ་ཅིག་ཏེ་ང་རྩ་དང་ཕུ་ལས་ར་འབད་མི་ཚུགས་པས། ངེའི་ཟ་ཁང་འདི་ཏེ་ད་ཨ་ནི་བཟུམ་སྦེ་བཟོ་ས་གི་ས་གོ་ཚད་གཞི་སེང་ས་གི་ས་གོ་རྩ་ལས་མིན་ནུག་མིན་ནུག་ཟེར་མི་འབད་མི་ཚུགས་ནི་མས་ཟེར་མི་འདི་ཚུ་གིས་ཁོང་ར་ནི་ཚུ་གིས་ང་བཅས་ཐོ་ཅིག་བཟོ་ཞིནམ་ལས་ནི་གི་ཐོ་འདི་གཞུང་ལུ་ཕུལ། གཞུང་གིས་སྦེ་ཏེ་ནི་ལུ་འཐུས་ཅིག་གནང་ཚུགས་པ་ཅིན་ཟེར་བའི་གི་ང་བཅས་ཁ་ཐུག་ལས་ཨ་ནི་བཟུམ་སྦེ་གསུང་གྲོས་ཅིག་ང་བཅས་ར་ནང་འཁོད་ནང་ལུ་ཏེ་གསུང་གྲོས་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ནི་མེན་པར་ལ་ལུ་ཅིག་ཏེ་ད་ང་བཅས་ཀྱི་ཟ་ཁང་འདི་འདི་ནང་ལུ་ཏེ་ད་དུམ་གྲ་ཅིག་བཅོ་ཁ་རྐྱབ་ཚུགས་པའི་གི་ས་གོ་ཅིག་ཡོད། ཨ་ནི་བཟོ་ཚུགས་པ་ཅིན་ཏེ་ད་ལོན་ནང་ལས་ལོན་ཅིག་ཞུ་ནི་གི་སྐྱི་རིན་འདི་མར་ཕབ་སྦེ་འབད་ཞིནམ་ལས་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཅིག་བྱུང་ནི་མས་ཟེར། ད་ལྟོ་གཞུང་ལུ་སྐྱིད་སྡུག་ཞུ་དགོ་མི་འདི་ར་ཏེ་ད་ཟ་ཁང་མ་དང་ཕུ་ལས་ར་འགྱོ་མ་བཏུབ་པར་ཚད་གཞི་འདི་སེང་ས་གི་ས་གོ་མེད། ཁོ་རྒྱབ་བཤུད་རྐྱབ་འགྱོ་མི་དག་པ་ཅིག་ར་ཡོད་ཟེར་ཞུ་ནི་ལགས། རོགས་ནི་ཚུ་ཁོང་ཏེ་ད་ནི་འབད་ར་མི་ཚུགས་པས། ཁོང་ཟ་ཁང་འདི་བཀོ་བཞག་ཞིནམ་ལས་ཏེ་རོགས་ཁྱིམ་འདི་སྦྱིན་བདག་ལུ་རྩིས་སྤྲོད་ནི་ཟེར་མི་གི་ཁོང་དག་པ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་རོགས་ནི་ཚུ་ཏེ་ང་བཅས་ཏེ་ཁོང་ང་བཅས་ཁ་ཕར་བཏོག་བཏང་ཞིནམ་ལས་ཏེ་ཡར་ཚད་གཞི་སེང་ཚུགས་པའི་གི་ས་གོ་ཡོད་མི་འདི་ཚུ་ནི་ནང་ལག་ལེན་འཐབ་ཡོད་འཐབ་ས་ཡོད་པའི་གི་ས་གོ་ཡོད་མི་འདི་ཚུ་གི་སྦྱིན་བདག་འདི་ཚུ་ཏེ་ཁ་ཐུག་ལས་ཏེ་གནས་སྐབས་སོ་སོ་ཅིག་སྟོན་ཞིནམ་ལས་ཏེ་ནི་ལས་ད་ནི་ལས་ལོག་སྟེ་གཞུང་གིས་ང་བཅས་ཀྱི་ཟ་ཁང་འདི་ནང་ལུ་རྒྱབ་སྐྱོར་ཅིག་གནང་པ་ཅིན་གཙོ་བོ་ར་ཚད་གཞི་འདི་ཐི་རི་སི་ཊར་གྱི་ཚད་གཞི་འདི་དུམ་གྲ་ཅིག་མར་འབག་འོང་། ང་བཅས་ཚད་གཞི་འདི་ཡར་སེང་། ཏེ་ནི་ལས་ང་བཅས་ཆ་ཁྱབ་ཀྱིས་ལོ་ངོ་གཉིས་དེ་ཅིག་གི་དུས་ཚོད་འདི་ཏེ་བཀྲ་ཤིས་ལག་ལེན་འཐབ་སྟེ་ཚུད་པའི་དུས་ཚོད་ཅིག་གནང་ད་པ་ཅིན་ནི་ཅིག་བར་ན་ཚུན་ཚོད་ང་བཅས་ཀྱི་ཚད་གཞི་འདི་དུམ་གྲ་ཅིག་ཏེ་ཁྱིམ་མི་སྦྱིན་བདག་དང་གསུང་གྲོས་གནང་མི་ཤུལ་ལུ་སྟབས་བདེ་ཏོག་ཏོ་ཅིག་ཏི་རུ་ར་བཟོ་ཚུགས་འོང་ཟེར་ང་བཅས་ར་ཁ་ཐུག་ལས་བསམ་འཆར་བསྐྱེད་ཞིནམ་ལས་གཙོ་བོ་ར་གཞུང་ལུ་ཅིག་གོ་སྐབས་ཨ་ནི་ཞུ་ཡི་ཟེར་ཞུ་ནི་ལགས། ཏེ་ད་ཏི་རུ་ཅིག་འདི་ང་བཅས་ཀྱི་ཧེ་མ་བུ་ལུ་པ་པི་ཝན་དང་ཊུ་ཟེར་མི་འདི་ཊུ་རི་ཛམ་གྱི་ཨེཀཊ་ནང་ལུ་ཏེ་ཅེཔ་ཊར་2གི་སེཀ་ཤཱན་8ནང་ལུ་ཏེ་ད་ང་བཅས་ཀྱི་བུ་ལུ་པ་པི་ཝན་དང་ཊུ་འདི་ཏེ་ལུང་ཕྱོགས་ཀྱི་ལྟ་བཤལ་འདི་ཚུ་ལག་ལེན་འཐབ་ད་ཆོག་ཟེར་བའི་གི་གཞུང་གི་ཁྲིམས་ལུགས་ཡང་ཨ་ནི་སྦེ་ར་བརྩམས་ཏེ་ཡོད། ཏེ་གཙོ་བོ་ར་ཁྲིམས་ལུགས་འདི་བརྩམས་ཚར་ནུག། ཁྲིམས་ལུགས་འདི་བརྩམས་ཚརཝ་ད་ལུ་ཏེ་ད་ནཱ་ལག་ལེན་འཐབ་ནི་གི་ས་གོ་ནང་ལྷོད་པའི་སྒང་ལས་ལག་ལེན་འདི་འཐབ་མ་བཏུབ་ད་ཏེ་ང་བཅས་ར་ཆ་ཁྱབ་གནམ་མེད་ས་མེད་སེམས་ཤི་སྟེ་ཡོད་ཟེར་ཞུ་ནི་ལགས། ཏེ་ཧེ་མ་ང་བཅས་རའི་མངའ་བདག་རིན་པོ་ཆེ་གི་ཡབ་སྲས་གཉིས་ཀྱིས་འབད་བ་ཅིན་ཏེ་གཞུང་གི་སྲིད་བྱུས་ག་ཅི་ར་བརྩམས་རུང་ར་ཏེ་མི་སེར་འདི་ཚུ་དང་གཅིག་ཁར་ཏེ་གསུང་གྲོས་གནང་། མི་སེར་འདི་ཚུ་གི་བསམ་འཆར་གསན་ཞིནམ་ལས་ཉན་ཞིནམ་ལས་ཏེ་ནི་ལས་སྲིད་བྱུས་འདི་ཚུ་ཨ་ནི་སྦེ་གནང་མི། དེ་རེས་ནངས་པ་ཏེ་ད་སྲིད་བྱུས་འདི་ཐང་ཐང་ཡར་ལས་མར་བརྩམས་པའི་སྒང་ལས་མར་ལག་ལེན་འཐབ་མི་འདི་ཚུ་མི་སེར་འབད་བའི་སྒང་ལས་ཏེ་སྟབས་མ་བདེཝ་མགུ་ཡུ་འཁོར་སྡོད་མི་ངོ་མ་ར་ཏེ་ད་མི་སེར་ཉམ་ཆུང་འདི་ཚུ་ཨིན་མས་ཟེར་ཞུ་ནི་ལགས། མི་སེར་སྦོམ་རྒྱུ་ཆ་དང་ཡོད་མི་ཁག་ཡོད་མི་འདི་ཚུ་ཏེ་ད་རུང་ཁོང་ལུ་སྟབས་བདེ་ཏོག་སྦེ་ཁོང་ར་གིས་ཏེ་སེལ་ཡར་སོང་མས། ད་ང་བཅས་ཨ་ནི་ཚད་གཞི་ཐི་རི་སི་ཊར་གྱི་འོག་འཇུག་གི་སྡེ་ཚན་འདི་ཏེ་ག་ར་མི་སེར་ཉམ་ཆུང་ཙང་ཙང་ར་ཨིན། ལག་ལེན་འཐབ་མི་ནི་ཚུ་ཁྱིམ་གྱི་རང་གི་ཁྱིམ་ཡོད་མི་འདི་ཅིག་མེན། ག་ར་རོགས་ཀྱི་ཁྱིམ་སྐྱི་རིན་ལེན་ཏེ་ཨིན། སྐྱི་རིན་འདི་རོགས་སྦྱིན་བདག་ལུ་ཕུལ་དགོ་པས་ཟེར་ནཱ་མགྱོནམ་འདི་ལག་ལེན་འཐབ་མ་ཆོགཔ་བཟོ་བཞག་པའི་སྒང་ལས་ཏེ་གནམ་མེད་ས་མེད་སེམས་ཤི་མས་ཟེར་ཞུ་ནི་ལགས། ད་རུང་ཐི་རི་སི་ཊར་ཡར་བཞག་འདི་ཁྱིམ་འདི་རོགས་སྦྱིན་བདག་ཁོང་ར་གི་ཨིན་མས་ལགས། ནི་ནཱ་ལཱ་འབད་མི་ཚུ་རུང་ཏེ་ཁྱིམ་མི་གི་ཁང་གླ་འདི་ཚུ་ག་དེ་སྦེ་བཏང་རུང་ག་དེ་སྦེ་འབད་རུང་ཏེ་ཁོང་ར་གི་ཐུགས་རྗེ་དང་འཁྲིལ་ཞིནམ་ལས་ཚད་གཞི་འབད་ནི་འདུག། ཨ་ནི་འབདཝ་ད་ཏེ་ད་ཐི་རི་སི་ཊར་འདི་ཚུ་ལུ་ང་བཅས་ཀྱིས་མ་དགའ་བ་ཞུ་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ཏེ་དུམ་གྲ་ཅིག་རུང་ཁོང་ཏེ་མར་ང་བཅས་ཀྱི་ཐི་རི་སི་ཊར་བི་ལོ་ཡོད་མི་གི་སྡེ་ཚན་དང་ཕྱད་པ་ཅིན་ཁོང་དུམ་གྲ་ཅིག་དྲག་པའི་གྲལ་ཁར་ཨིན། དྲག་པའི་གྲལ་ཁར་ཨིནམ་ད་ལུ་ཏེ་ད་དེ་རེས་ནངས་པ་ཏེ་ཧེ་མ་ལས་ར་ཏེ་མི་སེར་ཉམ་ཆུང་འདི་ཚུ་ཏེ་ནད་གཞི་འདི་གིས་ཀོ་བིཌ་19འདི་གིས་གནམ་མེད་ས་མེད་བརྡབ་གསིག་རྐྱབ་སྟེ་གིས་སྦེ་ཏེ་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་བ་ཅིན་ད་མགྱོནམ་འདི་འོང་ཞིནམ་ལས་ལག་ལེན་འཐབ་ཞིནམ་ལས་དུམ་གྲ་ཅིག་ཡར་ལོང་ཚུགསཔ་ཅིག་འོང་ཟེར་བའི་གི་མནོ་བསམ་ཅིག་དང་སྐྱིན་འགྲུལ་འདི་ཚུ་ཕུལ་ཚུགསཔ་ཅིག་འོང་ཟེར་བའི་གི་མནོ་བསམ་ཅིག་དང་རྩ་འགེངས་འབད་ནི་གི་དུས་ཚོད་ར་ལྷོདཔ་ད་ཏེ་མགྱོནམ་ལག་ལེན་འཐབ་མ་ཆོག་བཟོ་མ་ལས་བཟོ་བཞག་སྦེ་ཁྲིམས་ལུགས་ཨ་ནི་བཟུམ་ཚང་མ་གནམ་མེད་ས་མེད་ཏེ་སེམས་ལེ་ཤ་ར་ཏེ་ཤི་དགོཔ་བྱུང་མས་ཟེར་ཞུ་ནི་ལགས། ད་ཅི་ང་བཅས་དོགས་པ་སེལ་དགོཔ་ཅིག་འདི་ཏེ་ད་ཧེ་མ་ཡང་ནཱ་ལུ་ད་ང་བཅས་ར་གནས་ཚུལ་ཚུ་ནང་འབད་རུང་འབད་སོང་ཅི་རུང་ཏེ་ཟ་ཁང་གི་ཏེ་ད་ཇོ་བདག་ཚུ་གིས་འབད་དེ་འབད་སོང་ཅི་རུང་ཏེ་ད་ལྟོ་ཚུན་ཚོད་ཏེ་ཟ་ཁང་གནས་རིམ་ཆུང་བའི་གི་ཟ་ཁང་ཚུ་གི་དོན་ལུ་ཟ་ཁང་སྦོམ་ཚུ་བཟུམ་སྦེ་དངུལ་འབྲེལ་གྱི་སེམས་ཤུགས་དང་སྐྱིན་འགྲུལ་འདི་ཚུ་ཐོབ་ཐངས་ཡང་གནམ་མེད་ས་མེད་ཐོབ་ཐོབ་མེད། ཏེ་ད་འདི་ཚུ་གནང་འགྱོ་ཅིག་འབད་བ་ཅིན་དེ་ནང་ལས་ཞབས་ཏོག་འདི་ཚུ་ཡར་དྲག་བཏང་ནི་གི་གོ་སྐབས་ཡོད་འོང་ནི་ཨིན་པས་ཟེར་ར་འདི་དེ་སྦེ་ར་བསམ་ཚུལ་བཀོད་དེ་གིས་སྦེ་འདུག། ཏེ་དེ་ནང་ལས་གཞུང་གི་ཁ་ཐུག་ལས་ཏེ་ད་སྐྱིན་འགྲུལ་འདི་ཚུ་གནང་བའི་གི་ལོ་རྒྱུས་ད་ཅི་ནཱ་གིས་གསུངས་གནང་སྟེ་ཏེ་ད་ཡོད་ཚད་མེད་ཚད་ཀྱིས་ར་ག་ར་གིས་དེ་ནང་ལུ་འབད་དེ་གིས་སྦེ་སྐྱིན་འགྲུལ་འདི་གནང་ད་སྐྱིན་འགྲུལ་འདི་གཞན་ཅིག་ཁར་ལག་ལེན་འཐབ། ཏེ་དེ་བཟུམ་མའི་གི་མཐུན་རྐྱེན་འདི་ཚུ་ཡར་དྲག་མ་བཏང་པར་དེ་སྦེ་ར་བཞག་བཞགཔ་འདྲ་མནོ་བའི་གི་ཐུགས་བཞེད་རེ་གནང་སྲིད་ནི་མས་ལགས། ད་ཨ་ནི་ཚུ་གི་ནང་ལུ་ཁྱོད་ར་ནང་དོ་ར་འབད་དེ་འབད་སོང་ཅི་རུང་ལྟ་རྟོག་ཅིག་སྒྲིང་སྒྲི་སྦེ་འབད་དགོཔ་འདི་ཁག་ཆེ་ནི་མས། འདི་ཚུ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ལགས། ལགས་སོ་ལགས། ད་ནི་གི་ཁ་ཐུག་ལས་ད་ང་བཅས་ཁ་ཐུག་ལས་ང་བཅས་ཀྱི་གནས་རིམ་ཆུང་བའི་གི་ཟ་ཁང་འདི་ཚན་ ཚར་གསུམ་ཚུ་རེ་ཏེ་ང་བཅས་ཀྱིས་ཡར་སེང་འབད་དེ་ཟེར་ཏེ་ད་ཞུ་ཡི་ལགས། ཏེ་ཞུ་གི་ཏེ་གནམ་ལོ་2017 18 19 21 ཚུན་ཚོད་ང་བཅས་ཀྱིས་ཡར་སེང་འབད་དེ་སྐུ་མགྲོན་ཞུ་སྟེ་ཡོད་ལགས། ཏེ་ད་དེར་ནངས་པ་ཏེ་ད་མགྱོནམ་འདི་ལོག་མར་ལས་བརྒལ་བཏང་འབད་ཞིནམ་ལས་ཏེ་སྐུ་མགྲོན་འདི་སྟབས་ཚུ་འོང་མནོ་སྟེ་སྐུ་མགྲོན་ཞུ་ཡི་ཟེར་ཞུ་ནི་ལགས། ཨ་ནི་ཚུ་གནས་རིམ་ཡང་ཡར་སེང་སྟེ་ཡོད། ཨ་ནི་ནང་བསྒྱུར་བཅོས་འདི་ཚུ་ཡང་འབད་དེ་ཡོད། ག་ར་སྟབས་མ་བདེ་མི་ཚུ་བདེ་ཏོག་ཏོ་སྦེ་བཟོ་སྟེ་སེལ་ཏེ་ཡོད། ཅ་ལ་ཅ་ཆས་འདི་ཚུ་ཡང་ཏེ་མཁོ་སྒྲུབ་ལེ་ཤ་ར་འབད་དེ་ང་བཅས་ཀྱིས་གསརཔ་བཙུགས་ཏེ་གི་སྦེ་ལེ་ཤ་ཅིག་ར་ཡོད། ཏེ་ཨ་ནི་ང་བཅས་ར་ཆ་ཁྱབ་ག་ར་གཅིག་གིས་གཅིག་མིག་གིས་མཐོང་ས་ར་ཏེ་འབད་ས་དང་བཅའ་ས་མཐོང་ས་ཡོད་པའི་གི་གནས་སྟངས་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ད་ལྟོ་མང་ཤོས་ཅིག་ར་ཏེ་ད་སྐུ་མགྲོན་འདི་ལོག་སྤྲོད་མ་ཚུགས་པའི་དཀའ་ངལ། དཀའ་ངལ་ལགས་ལགས། དེ་རེ་ནངས་པ་གི་གནས་སྟངས་ནང་ལྷོདཔ་ལས་ཏེ་ད་མགྱོནམ་འདི་བཏང་ནི་རུང་སྐུ་མགྲོན་འབདན་གྱི་ཏེ་སྐུ་མགྲོན་འདི་ལོག་འབག་ཤོག་ཟེར་བཀའ་གནང་འབདཝ་ལས་ཏེ་ད་སྐུ་མགྲོན་འདི་ལོག་བཏབ་ནི་གི་དུས་ཚོད་འདི་ནང་བཞིན་ལུ་རུང་འབདན་གྱི་ང་བཅས་ལུ་ཕར་ལས་ཚུར་ནོ་ཊིས་བཏང་བཞག། ཏེ་ང་བཅས་ར་ཆ་ཁྱབ་ལོག་བཏབ་ནི་གི་ཏེ་ལ་ལུ་ཅིག་ཏེ་བཏབ་ར་མ་ཚུགས་པར་ཡོད། ལ་ལུ་ཅིག་དུམ་གྲ་རེ་ཏེ་ཐོན་ཁུངས་ཡར་དང་མར་ཡོད་མི་ཚུ་ཨ་ཙི་རེ་སྟབས་འགན་འདི་བཏབ་སྟེ་ཏེ་ཨ་ནི་འབདཝ་ད་ད་ལྟོ་སྟབས་མ་བདེ་མི་སྦོམ་འདི་ར་ཅིག་འདི་ཏེ་ད་སྐུ་མགྲོན་ཚར་གསུམ་ཚུ་རེ་ཞུ་ཅི་ལགས། ང་བཅས་ཡར་སེང་འབད་དེ་ཏེ་ད་ལོག་བཏབ་ནི་གི་དོན་དག་ལས་དཀའ་ངལ་སྦོམ་ར་ཡོད་ལགས། ཏེ་ད་དོ་རུང་ར་ལོག་ད་མགྱོནམ་འདི་ལག་ལེན་འཐབ་ད་ཆོགཔ་ཅིག་ཡོད་པ་ཅིན་ཏེ་གཞུང་གི་ཁ་ཐུག་ལས་ད་སྦུག་ལུ་པ་ཕི་ཝན་དང་ཊུ་གི་སྡེ་ཚན་འདི་བཟོ་ཚར་ཡི། བཟོ་ཚར་བའི་ཤུལ་མ་མགྱོནམ་འདི་ལག་ལེན་འཐབ་སྦེ་ང་བཅས་འཐབ་ཆོག་པའི་གི་བཀའ་ཤོག་ག་ཅི་ལོ་ཧེ་མ་ཨ་ནི་སྦེ་ར་ཨིན་ལགས། ཏེ་ཨ་ནི་འབདཝ་ད་ད་ལྟོ་མགྱོནམ་ངོ་རིམ་དང་ལག་ལེན་འཐབ་འཐབ་མ་ཆོག་པའི་བཟོ་བཞག་པ་ལས་ཏེ་ད་སྐུ་མགྲོན་འཐབ་ནི་གི་ངོ་མ་ར་ཚ་གྱང་ར་ཨ་ནི་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་དོ་རུང་སྐུ་མགྲོན་ད་ལོག་ཁྱེད་ཀྱིས་ཞུ་ཞིནམ་ལས་དོ་རུང་ར་ཏེ་བཟོ་དགོ་པས་ཟེར་ཏེ་ང་བཅས་ར་ཁ་ཐུག་ལས་ཏེ་ད་མགྱོནམ་འདི་ལག་ལེན་འཐབ་ད་ཆོག་པ་ཅིན་ཟེར་བའི་གི་ཏེ་བསམ་འཆར་ཡོད། ཨ་ནི་འབདཝ་ད་ཏེ་ད་བཏབ་ནི་གི་དོན་དག་ལས་ཏེ་དེ་རེ་ནངས་པ་ད་འཛམ་བུ་གླིང་ནང་བལྟ་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་ད་མགྱོནམ་མ་དང་ཕུ་ལས་ར་འོང་མི་རུང་རྒྱལ་ཁབ་གཞན་གྱི་ནང་ལས་ཕར་འབད་བ་ཅིན་ཏེ་དོ་རུང་ཏེ་ཨ་ནི་ནད་གཞི་འདི་སངས་ཞིནམ་ལས་ཏེ་ཕར་དང་ཚུར་གྱི་ཁོང་ར་ལྟ་བཤལ་པ་འདི་ཚུ་གནམ་མེད་ས་མེད་ཤོམ་མི་ཤོམ་ཨིན་མས་ལགས། ཕར་དཔེར་ན་ཏེ་ང་བཅས་ར་གི་ཕར་ཁྱིམ་ཚང་རྒྱལ་ཁབ་ནེ་པཱལ་ལོ་སི་ཀིམ་ལོ་ལ་དྭགས་ལོ་ཨ་ནི་ལས་ཕར་ཟེར་བ་ཅིན་ཏེ་རུང་མགྱོནམ་འདི་ཚུ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཟ་ཁང་འདི་ཚུ་ཡང་མ་ཐོབ་པར་ཡོད་ཡོད་ཟེར་བའི་གི་གནས་ཚུལ་འདི་ཚུ་ཏེ་ལེ་ཤ་ཅིག་ར་གོཝ་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་འབད་བ་ཅིན་སྟབས་མ་བདེ་མི་འདི་ཅིག་ག་ཅི་སྨོ་ཟེར་བ་ཅིན་ཏེ་ད་གཞུང་གིས་དང་པ་ར་ཏེ་ཁྲལ་འདི་བཀལ་ད་ནུག། ཏེ་ཁྲལ་འདི་ཏེ་ད་རུང་གཞུང་གི་ཁྲིམས་ལུགས་དང་འཁྲིལ་ཞིནམ་ལས་བཀལ་ད་ནུག། ཨ་ནི་འབདཝ་ད་ཁྲལ་འདི་བཀལ་ད་རུང་ར་ཏེ་མར་ལས་འོངམ་ད་ཚད་གཞི་འདི་ཏེ་གཙོ་བོ་ར་ཁོང་ར་གི་མནོ་ས་གི་ས་གོ་འདི་ནང་ལུ་ཁོང་སྡོད་ནི་དབང་ཚད་མིན་འདུག། ཏེ་གནས་རིམ་གསུམ་པའི་གི་ཟ་ཁང་ག་ཅི་ལོ་ཐི་རི་སི་ཊར་ཡར་ལྟ་སྦེ་ཁོང་སྡོད་དགོ་པས། ཨ་ནི་བཟུམ་འབདཝ་ད་ཏེ་ད་ལྟོ་ཚུན་ཚོད་འདི་ང་བཅས་ར་རྒྱལ་ཁབ་ནང་གནམ་མེད་ས་མེད་ཅིག་ངོ་ཤེས་ཡང་མ་མཐོང་། ཨ་ནི་ལས་ག་དེ་སྦེ་འོང་ག་ཟེར་བའི་གི་དོགས་པ་སྦོམ་སྦེ་ར་ཆགས་མས། ལོ་གཉིས་གསུམ་ཅིག་དེ་ཅིག་གནམ་མེད་ས་མེད་དཀའ་ངལ་ཐོན་འོང་ཟེར་ཏེ་ཁ་ཙ་བཟུམ་ཅིག་ཁར་འབད་བ་ཅིན་ཏེ་བློན་ཆེན་གྱིས་ཏེ་ང་བཅས་ཨིན་སི་ཊ་གརམ་ཅིག་ནང་ལུ་ཨིན་ཊར་བིའུ་ཅིག་གསུང་བཤད་ཅིག་གནང་ས་མཐོང་ཅི། ད་ལོ་གཉིས་གསུམ་ཅིག་ཏེ་ང་བཅས་ར་གི་ལྟ་བཤལ་གྱི་ལཱ་འདི་ཏེ་དཀའ་ངལ་བྱུང་ནི་མས་ཟེར། ལོ་གཉིས་གསུམ་གྱི་ནང་འཁོད་ནང་ང་བཅས་ད་གནས་རིམ་ཆུང་ཀུ་གི་ཟ་ཁང་འདི་ཚུ་ཕུད་ཐར་ནི་མས་ལགས། ད་ཏེ་ཨ་ནི་ག་ལས་ལོག་འོང་ཚུགས་པའི་གི་ས་གོ་འདི་མ་དང་ཕུ་ལས་ར་མི་འོང་ནི་མས། ཏེ་ད་མ་དང་ཕུ་ལས་ར་ལོག་མ་ཚུགས་པའི་གི་ཕུད་ཐར་ར་ཐར་ཚར་ཞིནམ་ལས་འདི་ཏེ་ལོག་འོང་ནི་གོ་སྐབས་འདི་རྩ་ལས་ཕུ་ལས་ར་མི་འོང་ནི་མས། ཏེ་ད་དུས་ཚོད་འདི་ལོ་གཉིས་གསུམ་དེ་ཅིག་འགོརཝ་མས་ལགས། ཨ་ནི་འབདཝ་ད་ཏེ་ལོ་ད་ཁྱིམ་ཆ་ཁྱབ་ཡོད་མི་ནང་ག་བེངཀ་གིས་སིཛ་འབད་ནི་མས་ལགས། ཨ་ནི་འདི་ཚུ་ཏེ་ཐལ་དགོཔ་ཐལ་ལུས་དགོཔ་ལས་ནི་མས། ཏེ་ང་ལས་ལགས། ད་ཨ་ནི་འབདཝ་ད་ནི་གནམ་མེད་ས་མེད་དཀའ་ངལ་སྦོམ་ཅིག་ར་ཏེ་དེ་རིང་ལས་ཕར་ང་བཅས་ར་གི་ཏེ་གནས་རིམ་ཆུང་བའི་གི་ཟ་ཁང་འདི་ཚུ་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ག་ར་ང་རྐྱངམ་གཅིག་གིས་མེན། ང་བཅས་ར་འབྲུག་རྒྱལ་ཁབ་ནང་ཟ་ཁང་ཤོར་ཉམས་ག་ར་ཚ་གྱང་སྦོམ་སྦེ་ར་འབག་སྟེ་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ང་བཅས་དུས་ཚོད་འདི་ཧ་ལམ་ཅིག་སྦེ་མཇུག་བསྡུཝ་ཨིན་མས། ད་ཏེ་མ་པ་སྟབས་བདེཝ་མ་བདེཝ་འདི་ཚུ་ག་ར་ཏེ་ངེའི་ལས་རིམ་འདི་ར་ཁ་གསལ་ཧིང་སངས་ས་ཨིན། ཏེ་ད་ཁ་ཨིན་རུང་གསལ་ཧིང་ཨིན་རུང་གསལ་ཏེ་གི་སྦེ་ཏེ་འགྱོ་ཚུགས་ཚུགས་པའི་གི་རེ་བ་ཡོད། ཏེ་ནཱ་ལས་ཕར་འབད་དེ་འབད་ས་ཅིག་རུང་འདི་ཚུ་གི་ལམ་ལུགས་འདི་ཚུ་བལྟ་སྟེ་གི་སྦེ་འགྱོཝ་ད་ལུ་ཁྱོད་ར་གི་རེ་བ་དང་དམིགས་ཡུལ་འདི་ཚུ་འགྲུབ་ཚུགས་པའི་གི་རེ་བ་ཡོད་ལགས། ལགས། ད་ལས་རིམ་འདི་གཟིགས་གནང་མི་ཡོངས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ད་རེས་གཙོ་བོ་འདི་ཏེ་ང་བཅས་ར་གི་མི་སེར་གྱི་སྟབས་བདེཝ་མ་བདེཝ་འདི་ཚུ་ཏེ་བཤད་ས་འདི་ནཱ་ཨིན་མས། ཏེ་བཤད་ས་ནཱ་ཨིནམ་ལས་བརྟེན་ཏེ་གི་སྦེ་འདི་ཚུ་བཤད་ནི་གི་གོ་སྐབས་ཕུལ། གོ་སྐབས་ཕུལ་ཏེ་འབད་ས་ཅིག་རུང་ད་ལྟོ་ང་བཅས་ལོ་ཡ་གཅིག་ཁ་ཐུག་ལས་སྦེ་ཏེ་ཞུ་དག་མམ་དོ་རུང་ང་བཅས་ནཱ་ལས་ཕར་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་འདི་ཚུ་གི་དཀའ་ངལ་སེལ་མ་ཚུགས་པའི་གི་གནད་དོན་འདི་ཚུ་ཡང་ཏེ་ཕུལ་ཏེ་གི་སྦེ་ཏེ་ཁ་གསལ་ཧིང་སངས་ཅིག་སྦེ་ར་ཏེ་བཟོ་ཚུགས་པའི་གི་ཏེ་རེ་བ་ཡོད་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འཕྲུལ་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། འདི་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མིའི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་2པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གཉིས་པའི་ནང་ལུ་ཚུད་མི་གུ་རུང་བསྟི་དང་དྷ་ར་སྒང་གོ་བ་བ་རི་ཚུ་གི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་ལས་སྣ་འགོ་འདྲེན་འཐབ་པའི་གི་སྐབས་རང་སོའི་ལོ་ཐོག་དང་གཞི་རྟེན་ཚུ་ལུ་གནོད་སྐྱོན་རྐྱབ་སྟེ་ཡོད་པ་ཅིན་སྤྱི་ཟླ་2པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཁང་ནང་ལུ་རྒུད་འཐུས་ལེན་པར་འོང་གནང་ཟེར་མས། འབྲུག་གློག་བརྙན་ཚོགས་པ་གིས་ལོ་ལྟར་ཚོགས་སྲོལ་ཡོད་པའི་གི་འཐུས་མིའི་ཞལ་འཛོམས་འདི་སྤྱི་ཟླ་3པའི་གི་སྤྱི་ཚེས་1ལུ་ཚོགས་ནི་ཨིནམ་ལས་སྤྱི་ལོ་2023སྤྱི་ཟླ་2པའི་གི་སྤྱི་ཚེས་27གྱི་ནང་འཁོད་རང་སོའི་འཐུས་མི་གི་ཁ་གསལ་ཚུ་དུས་མཐུན་བཟོ་དགོཔ་དང་དེ་མེན་ལོ་ལྟར་སྤྱི་འཛོམས་ནང་བཅའ་མར་གཏོགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་ 02-333779གི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་འོང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། BTT་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་རྩིས་ཏེ་གི་སྦེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་གི་ཁྲོས་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་མགྲོན་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་དབྱིངས་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་7766220000དང་1766220000ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་དེ་གི་དོན་ལུ་77752395ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་སླེབས་པའི་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔ་ཡི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་བཞེས་ཆ་དང་བཞེས་རིགས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་919279401187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སོསྟེ། སྒྱུ་ལུས་སེམས་ཀྱི་བདེ་ལུ་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེ་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་རིག་པའི་རྒྱུད་ཀྱི། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། བུམ་ཐང་རྒྱ་གར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གཙོ་དོན། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་འཁྲིལཝ་ད་ད་ལྟོ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་བློ་བདེ་ཏོག་ཏོ་སྦེ་ར་ཡོད་ཟེར་ཨིན་མས། ད་ལས་ཕར་རྒྱལ་ཁབ་ནང་ལུ་རྒྱལ་ཡོངས་བེསི་བོལ་གྱི་སྡེ་ཚན་ཡོདཔ་ཨིན་མས། གནས་ཚུལ་ཁ་གསལ་འདི་ཞུ་གེ། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་འཁྲིལཝ་ད་ད་ལྟོ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་བློ་བདེ་ཏོག་ཏོ་སྦེ་ར་ཡོད་ཟེར་ཨིན་མས། ཏེ་བློན་པོ་གིས་ཕྱིའི་དངུལ་ག་དེམ་ཅིག་ཡོདཔ་ཨིན་ན་ཁ་གསལ་སྦེ་གསུང་མ་བཏུབ་རུང་རྒྱལ་ཁབ་ནང་ལུ་ཟླཝ་14་དེ་ཅིག་གི་དོན་ལས་ཕྱི་ལས་ཁག་ཆེ་བའི་ཅ་ནམ་གྱི་རིགས་ཚུ་ཉོ་ནི་གི་དོན་ལས་ཕྱིའི་དངུལ་ལངམ་སྦེ་ར་ཡོད་ཟེར་གསུངས་ཡི། དོ་རུང་དངུལ་རྩིས་བློན་པོ་གིས་ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་གི་དོན་ལུ་གཞུང་གི་ཁ་ཐུག་ལས་ཐབས་ལམ་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་རྩ་ཁྲིམས་ནང་ལུ་ཡང་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་ཉུང་ཤོས་ར་ཕྱི་ལས་ལོ་གཅིག་གི་རིང་ལུ་ལང་མི་གི་མཁོ་ཆེ་བའི་གི་ཅ་ནམ་གྱི་རིགས་ཚུ་ཉོ་བའི་གི་མ་དངུལ་བཞག་དགོཔ་སྦེ་ཡོདཔ་ཨིན་མས། ད་ད་ལྟོ་ང་བཅས་ཧིས་ཊོ་རི་ཀ་ལི་བལྟ་བ་ཅིན། Even 10 years ago, our reserve positions were not comfortable. ད་རེས་རྒྱལ་སྤྱི་ནང་ལུ་ར་དངུལ་གྱི་དཀའ་ངལ་འབྱུང་མི་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི། དེ་བཟུམ་སྦེ་ཡུ་ཨེསི་ཌོ་ལར་དང་ཕྱདཔ་ད་འབྲུག་དང་རྒྱ་གར་གྱི་ཏི་རུ་གི་གནས་གོང་མར་ཕབ་འགྱོ་མི་དེ་གིས་གནས་སྟངས་འདི་ལཱ་ཁག་བཏང་སུ་ཅིག་སྦེ་ཡོད། ཨིན་རུང་ཧེ་མ་ལོ་ཚུ་དང་ཕྱདཔ་ད་ད་རེས་ཟད་འགྲོ་འདི་ཐེབས་སྦེ་ར་བཏང་དགོ་པས། ཏེ་ང་བཅས་ལུ་ཕྱིའི་དངུལ་གསོག་འཇོག་ག་དེམ་ཅིག་འབད་དེ་ཡོད་རུང་དེ་ཚུ་ད་ལྟོ་དང་མ་འོངས་ཀྱི་མཐའ་དོན་ལུ་གསོག་འཇོག་འབད་དེ་བཞག་དགོཔ་འདི་ང་བཅས་རའི་འགན་ཁུར་ཨིན། How can we maintain the reserve in the short term? རྒྱལ་ཁབ་ནང་ལུ་ད་རེས་ཁྲོམ་སྡེའི་ངོ་ཚབ་ཚུ་གི་དོན་ལས་འགན་ཚད་བརྟན་ཏོག་ཏོ་ཅིག་མེད་པར་འདུག། དེ་གིས་སྦེ་ཁོང་ཁྲོམ་སྡེ་གི་ངོ་ཚབ་ཚུ་ལཱ་དང་འགན་ཁུར་དེ་ལས་གྲོས་ཐག་བཅད་དགོ་པའི་གི་གནད་དོན་ཚུ་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ད་དེ་ཡང་ས་གནས་གཞུང་སྐྱོང་ལས་ཁུངས་ཀྱིས་ད་རེས་ཁྲོམ་སྡེའི་ངོ་ཚབ་ཚུ་གི་དོན་ལས་འགན་ཚད་ཀྱི་སྡེ་ཚན་འདི་བཏབ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། སྐྱེས་ལོ་39་ལང་མི་བཀྲ་ཤིས་ཆོས་སྒྲོན་འདི་གཞལམ་སྒང་རྫོང་ཁག་གི་ཁྲོམ་སྡེའི་ངོ་ཚབ་ཨིནམ་ད་མོ་གིས་ད་རེས་ཁྲོམ་སྡེའི་ངོ་ཚབ་སྦེ་ཕྱག་ཞུ་མི་འདི་གནས་ཡུན་གཉིས་པ་ཨིན་མས། མོ་ལུ་ཁྲོམ་སྡེའི་ངོ་ཚབ་ཀྱི་ཉམས་མྱོང་ཚུ་ཡོད་དེ་འབད་རུང་ཁོང་གི་དོན་ལས་འགན་ཚད་བརྟན་ཏོག་ཏོ་ཅིག་མེད་ནི་དེ་གིས་མ་དངུལ་ཆ་འཇོག་སྒྲུབ་ནི་དང་ལམ་ལུགས་དང་སྒྲིག་གཞི་བཟོ་ནི་དེ་ལས་ཁྲོམ་སྡེའི་ས་གོ་ནང་གོང་འཕེལ་གྱི་ལཱ་ཚུ་འབད་ནི་དང་འབྲེལ་བའི་གྲོས་ཐག་སྦོམ་བཅད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཅིག་ཁྲོམ་སྡེ་ངོ་ཚབ་ཚུ་ལུ་འགན་ཁུར་དང་འགན་འཁྲི་དང་ཨིང་སྐད་ནང་འབད་བ་ཅིན་ད་ལྟོ་པོརོ་པར་ཊི་ཨོ་ཨར་ཟེར་ག་ནི་ཡང་མེད་ལགས། ད་ལྟོ་ད་ང་བཅས་མི་སེར་ལུ་ཞབས་ཏོག་ཕུལ་ནི་འབད་དོ་ད་ཞབས་ཏོག་རི་སྦོམ་སྦེ་ཕུལ་ནི་འབད་དོ་འབད་རུང་ད་ང་བཅས་ཀྱིས་འབད་མི་ཚུགས་པས་ལགས། ག་ཅི་ཟེར་བ་ཅིན་ང་བཅས་ལུ་འགན་ཁུར་དང་འགན་འཁྲི་ག་ནི་ཡང་མེད། As per Local Government Act དང་འཁྲིལ་ཏེ་འབད་བ་ཅིན་འདི་ད་ང་བཅས་ལུ་ཁྲོམ་སྡེ་ངོ་ཚབ་ཚུ་ལུ་འགན་ཁུར་དང་འགན་འཁྲི་འདི་འདུག་པ་ལགས། ཏེ་དེ་འབད་དོ་འབད་རུང་ད་ཡར་ལས་མར་བཀའ་གནང་མ་ཐོབ་འབད་ནི་འདི་གིས། ད་རུང་མོ་གིས་སླབ་མིའི་ནང་འགན་ཚད་འདི་བརྩམ་ད་པ་ཅིན་མོ་གིས་འགན་ཁུར་སྦོམ་སྦེ་འབག་སྟེ་མོ་རའི་རྫོང་ཁག་ནང་ཁྲོམ་སྡེ་གོང་འཕེལ་བཏང་ནི་ཟེར་ཨིན་མས། ཨིན་རུང་ད་རེས་མོ་རའི་འགན་ཁུར་འདི་རྫོང་ཁག་ནང་ལས་སྙན་ཞུ་ཚུ་ཁྲོམ་ཁའི་མི་སེར་ཚུ་ལུ་བརྡ་སླབ་ནི་ཅིག་ར་ཨིན་མས། འདི་གིས་ད་ང་བཅས་ལུ་པོརོ་པར་ཊི་ཨོ་ཨར་ཅིག་ནང་འགན་ཁུར་དང་འགན་འཁྲི་བཟུམ་ཅིག་གནངམ་འདྲཝ་ཅིག་འབད་བ་ཅིན་ད་མི་སེར་གྱིས་ད་ལྟོ་ང་ལུ་ཡར་ལས་མར་ཨེབ་ཏ་རྐྱབ་མས་ལགས། ག་ཅི་ཟེར་བ་ཅིན་ད་ཁྱོད་ལུ་ང་བཅས་ཀྱིས་བོར་བཙུགས་བཙུགསཔ་ཨིན། ཁྱོད་ཁྲོམ་སྡེ་གི་ངོ་ཚབ་ཅིག་འབད་ནི་འདི་གིས་ང་བཅས་ཀྱིས་བོར་བཙུགས་ནི་འདི་གིས་ཁྱོད་ཀྱིས་འབད་དགོ་ཁྱོད་ཀྱིས་བཅར་དགོ་ཟེར་ཡར་ལས་མར་ཨེབ་སྟེ་འབག་འོངམ་ད་ལུ་ད་ང་བཅས་ད་ང་གིས་ལན་ཚིག་ག་ཅི་ཞུ་ནི་མི་ཤེས་པས་ལགས། ད་ང་ར་སྦུག་ན་སི་ཊག་སྦེ་ལུས་མས་ལགས། དེ་དང་གཅིག་ཁར་ས་གནས་གཞུང་སྐྱོང་ལས་ཁུངས་དང་འཁྲིལཝ་ད་འགན་ཚད་འདི་གྲ་སྒྲིག་འགྱོ་བའི་སྒང་ལས་རྫོང་ཁག་ག་རའི་ཁྲོམ་སྡེ་ནང་ལུ་ག་ཅི་ར་འབད་དགོ་རུང་ལམ་ལུགས་ཅོག་འཐདཔ་སྦེ་ཐོན་འོང་ཟེར་ཨིན་མས། ཨིན་རུང་ལས་ཁུངས་དེ་གིས་འགན་ཚད་འདི་ནམ་གྲ་སྒྲིག་འགྱོ་འོང་ག་སླབ་མ་བཏུབ་ཨིན། གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ད་རེས་གསལ་བསྒྲགས་འབད་ཡི། ཏེ་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ཆུ་ཚ་སྒང་རྒེད་འོག་ཚོགས་རྒྱན་གཡུས་ཚན་ནང་ལས་སྐྱེས་ལོ་54་ལང་མི་ཀརྨ་རིན་ཆེན་ཨིན་མས། ཁོ་གི་ཤེས་རིག་ནང་ལུ་གཙུག་ལག་ཤེས་ཡོན་འདི་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་མ་ཚད་གཙུག་ལག་ཤེས་ཡོན་འདི་ཨོསི་ཊྲེ་ལི་ཡ་ཨེ་ཌིཐ་ཀོ་ཝན་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་ཀརྨ་རིན་ཆེན་གྱིས་ལོ་ངོ་30་ལྷགཔ་ཅིག་སློབ་དཔོན་དང་ཏེ་ལེག་ཅར་པ་དེ་ལས་རྫོང་རབ་དང་དྲུང་པ་སྦེ་ཞི་གཡོགཔ་ནང་ལུ་ཕྱག་ཞུ་ཡོདཔ་ཨིན་མས། ཏེ་ཚོགས་པ་གིས་གནས་ཚུལ་གསར་བཏོན་དང་འཁྲིལ་བ་ཅིན་ནད་ཡམས་ཀྱི་དུས་ཚོད་ཁར་ལུ་ཡང་ཁོ་གིས་ཕུན་ཚོགས་གླིང་ལུ་རྐྱེན་ངན་འཛིན་སྐྱོང་སྡེ་ཚན་གྱི་འགོ་ཁྲིདཔ་སྦེ་ཕྱག་ཞུ་ཡོདཔ་མ་ཚད་ལྷོ་ཕྱོགས་ནད་ཡམས་ལས་བྱེད་ཚོགས་ཆུང་གི་འཐུས་མི་སྦེ་ཡང་ཕྱག་ཞུ་ནུག། ད་ལས་ཕར་རྒྱལ་ཁབ་ནང་ལུ་རྒྱལ་ཡོངས་བེསི་བོལ་གྱི་སྡེ་ཚན་ཡོདཔ་ཨིན། ཏེ་དེ་ཡང་འབྲུག་བེསི་བོལ་དང་སོཕཊ་བོལ་ཚོགས་པ་གིས་རྒྱལ་ཡོངས་བེསི་བོལ་གྱི་རྩེད་འགྲན་པ་ཚུ་གདམ་འཐུ་འབད་ཡོདཔ་ཨིན་མས། ཏེ་ཉིནམ་གསུམ་གྱི་རྩེད་འགྲན་པ་གདམ་འཐུ་གི་ལས་རིམ་འདི་ཁ་ཙ་མཇུག་བསྡུ་ནུག། རྒྱལ་ཁབ་ནང་ལུ་འགོ་དང་པ་རྒྱལ་ཡོངས་བེསི་བོལ་གྱི་སྡེ་ཚན་ནང་ལུ་སྐྱེས་ལོ་16་ལས་25་གི་བར་ན་འབད་མི་རྩེད་འགྲན་པ་20་ཡོདཔ་ཨིན་མས། ཁོང་ཆ་ཁྱབ་ཡང་བཙག་འཐུ་ནང་གྲལ་ཁར་གཏོགས་མི་35་གི་གྲས་ལས་གདམ་འཐུ་འབད་ཡོདཔ་ད་ཁོང་མང་ཤོས་ཅིག་ར་ཐིམ་ཕུག་གི་སློབ་ཕྲུག་ཚུ་ཨིན་མས། Hey, when When you're that close, I don't want you to hit the cutoff guy. ཏེ་ཚོགས་པའི་སློབ་སྟོན་པ་དང་འཁྲིལཝ་ད་ཁོང་གདམ་འཐུ་འབད་དེ་ཡོད་མི་རྩེད་འགྲན་པ་ཚུ་རྒྱལ་སྤྱི་གི་གནས་ཚད་ཁར་དོ་འགྲན་འབད་ནི་གི་གྲ་སྒྲིག་མ་ཚུདཔ་ཚུན་ཚོད་སྦྱོང་བརྡར་མ་བཏུབ་བཏུབ་སྦེ་འབད་ནི་ཟེར་ཨིན་མས། Bhutanese players are raw, they're inexperienced, but they got a lot of potential. So I think, like, འབྲུག་པའི་རྩེད་འགྲན་པ་ཚུ་སྒྲིང་སྒྲི་ཙང་ཙ་ར་འདུག། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་དུས་ཅི་གནམ་སེར་ཁ་ཚུན་ཚོད་རྒྱལ་སྤྱིའི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་མི་ཚུགས། ཨིན་རུང་དེ་ཅིག་གི་ནང་འཁོད་ཁོང་ཆ་ཁྱབ་ཧ་ལམ་ཅིག་གྲ་སྒྲིག་ཚུད་འོང་ཟེར་མནོཝ་མས། India, Nepal, Bangladesh is not as strong as Japan or Korea. བེསི་བཱོལ་གྱི་རྩེདམོ་འདི་འཛམ་གླིང་ག་ཏེ་ལུ་ཡང་ཡོངས་གྲགས་ཡོད་པའི་རྩེདམོ་ཅིག་སྦེ་རྩེད་དོ་ཡོད་རུང་འབྲུག་ལུ་རྩེདམོ་འདི་གསརཔ་ཅིག་འབདཝ་ལས་ན་གཞོན་ཚུ་གིས་ཨ་ཙི་རེ་རྩེདཔ་མ་གཏོགས་དེ་ཅིག་ར་དར་ཁྱབ་འགྱོ་སྟེ་མེདཔ་ཨིན། ཏེ་སློབ་སྟོན་པ་དང་འཁྲིལཝ་ད་རྩེད་ཐང་དང་རྩེདམོ་འདི་གི་ཅ་ཆས་ཚུ་ལངམ་སྦེ་ར་ཡོད་པ་ཅིན་སྦྱོང་བརྡར་འབད་ཡི་འབད་ཡི་མགྱོགས་སུ་ཅིག་སྦེ་རྒྱལ་སྤྱིའི་གནས་ཚད་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་འོང་ཟེར་བཤད་ཅི། ཨིན་རུང་ད་རེས་རྩེད་འགྲན་འབད་སའི་ས་གོ་བརྟན་ཏོག་ཏོ་ཅིག་མེདཔ་ལས་སྦྱང་བ་ཚུ་མུ་ཏིག་ཐང་སློབ་གྲྭ་གི་རྩེད་ཐང་ནང་འབད་དོ་ཡོདཔ་ཨིན་མས། Our biggest challenge is facilities. ང་བཅས་ལུ་སྟབས་མ་བདེཝ་སྦོམ་ཤོས་འདི་ར་མཐུན་རྐྱེན་ཚུ་ཨིན། ཏེ་ད་རེས་ང་བཅས་ཀྱི་སྦྱང་བ་འདི་སློབ་གྲྭ་གི་རྩེད་ཐང་ཅིག་ནང་ལུ་འབད་དོ་ཡོད་རུང་སློབ་གྲྭ་གི་ལས་རིམ་ཚུ་ཡོད་པ་ཅིན་ང་བཅས་ལུ་རྩེད་ཐང་ར་མེད། དེ་བཟུམ་སྦེ་རྩེདམོ་འདི་ལུ་དང་འདོད་བསྐྱེད་མི་ན་གཞོན་ལེ་ཤ་ཅིག་ར་ཡོད་རུང་ང་བཅས་ལུ་ཅ་ཆས་ལངམ་སྦེ་མེད། Need more equipment. Those are our two biggest issues. ཏེ་རྩེད་རིགས་འདི་གོང་འཕེལ་གཏང་ནི་ནང་ལཱ་ཁག་བཏང་དོ་ཡོད་རུང་ན་གཞོན་ཚུ་གི་ནང་འཁོད་ལུ་མགྱོགས་སུ་ཅིག་སྦེ་དར་ཁྱབ་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་འཁྲིལཝ་ད་ད་ལྟོ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་བློ་བདེ་ཏོག་ཏོ་སྦེ་ར་ཡོད་ཟེར་ཨིན་མས། ད་ལས་ཕར་རྒྱལ་ཁབ་ནང་ལུ་རྒྱལ་ཡོངས་བེསི་བཱོལ་གྱི་སྡེ་ཚན་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་བཏུབ་པས། ཨིན་རུང་ཏེ་མགྱོནམ་བསྐྱལ་ནི་དང་ལེན་ནི་དེ་ལས་ས་དང་བ་དན་ཡོདཔ་ལས་ཐགཔ་འཕྱག་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་ངན་པ་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་དུས་རྒྱུན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་ལེགས་པའི་གི་བསྟུན་གྲོས་འབད་ནི་དང་ཏེ་འབྲུ་ནོར་བརྗེ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་ར་ཏེ་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་ཟེར་ན། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ཡང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་འོང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེད་པའི་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་རྩིས་ཏེ་གི་སྦེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་གི་ཁྲོས་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་མགྲོན་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་དབྱིངས་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་77662200དང་17662200ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་འདི་གི་དོན་ལུ་77752395ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་བླ་དཔོན་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔ་ཡི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279001187གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་རྒྱུན་སྦེ་ཏེ་ང་བཅས་ར་མོང་སྒར་རྫོང་ཁག་འོག་གི་ཏེ་བ་ལམ་རྒེད་འོག་གི་རྒཔོ་ཏེ་ཚེ་དབང་རྡོ་རྗེ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་བཟུམ་ཅིག་འབད་བ་ཅིན་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ ཏེ་རྒཔོ་ཚེ་དབང་ཁོ་ར་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ར་ཏེ་ཞི་གཡོགཔ་སྦེ་དེ་ནང་ལུ་ཕྱག་ཞུ་སྟེ་གི་སྦེ་ཏེ་ལོ་ངོ་མང་རབས་ཅིག་དེ་ནང་ལུ་ཕྱག་ཞུ། དེ་ལས་ཏེ་གཡུས་ཁ་ལུ་ཏེ་ད་རེས་ང་བཅས་ར་ཏེ་རྒེད་འོག་གི་ཏེ་དེ་ནང་ལུ་ཏེ་རྒཔོ་གི་བཙག་འཐུ་གི་ནང་ལུ་ཏེ་དོ་འགྲན་འབད་དེ་གི་སྦེ་ད་རེས་བཙག་འཐུ་གྲུབ་སྟེ་གི་སྦེ་ཏེ་ད་རེས་རྒཔོ་སྦེ་ཏེ་ཕྱག་ཞུ་བའི་གི་ནམ་དུས་ལུ་ཏེ་ད་ལྟོ་ཚུན་ཚོད་གཞུང་གཡོགཔ་ནང་ལུ་ཏེ་ཕྱག་ཞུ་སྡོད་པའི་གི་ཉམས་མྱོང་གུ་བཀལ་ཏེ་གི་སྦེ་ཏེ་དེ་ལས་ད་རེས་ཏེ་ཁོ་ར་གི་ཏེ་རྒེད་འོག་ནང་ལུ་རྒཔོ་སྦེ་ཕྱག་ཞུ་བའི་གི་ཏེ་ནམ་དུས་ལུ་དེ་ནང་ལུ་ཏེ་མ་འདྲཝ་སྦེ་ཏེ་སོ་སོ་སྦེ་འདི་ཚུ་ག་དེ་སྦེ་ར་ཕྱག་ཞུ་ཚུགས་དོ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཏེ་དེ་ནང་ལུ་ཕུལ་འོང་ཟེར་ཞུ་ནི་ཨིན་ལགས། ད་དང་པ་ར་ནཱ་ལུ་ཏེ་རྒེད་འོག་གི་ཏེ་བ་ལམ་རྒེད་འོག་གི་རྒཔོ་ཚེ་དབང་རྡོ་རྗེ་ལུ་ད་དྲི་བ་ཟེར་རུང་དང་པ་ར་ཏེ་ཨ་ནི་ཞུ་དགོ་པས་ལགས། ཏེ་ནཱ་གིས་མནོ་བསམ་ཅིག་ག་ཅི་བཟུམ་ཏེ་བཏང་སྟེ་གི་སྦེ་ཏེ་ད་རེས་གཞུང་གཡོགཔ་ནང་ལུ་ཕྱག་ཞུ་སྡོད་པའི་གི་ནམ་དུས་ལུ་དེ་ལས་རྒེད་འོག་ནང་ལུ་ཏེ་རྒེད་འོག་རྒཔོ་གི་དོན་ལས་བཙག་འཐུ་ནང་ལུ་ཏེ་དོ་འགྲན་འབད་དགོ་པས་ཟེར་མནོ་སྟེ་གི་སྦེ་ཏེ་དེ་ནང་ལུ་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་དེ་ལས་རྒེད་འོག་ནང་ལུ་སོང་དེ་ལས་བཙག་འཐུ་གྲུབ་སྟེ་གི་སྦེ་ད་རེས་རྒཔོ་སྦེ་ཏེ་ཕྱག་ལཱ་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་མནོ་བསམ་ཅིག་ག་དེ་སྦེ་བཏང་སྦེ་ཏེ་ངོ་མ་ར་ཏེ་དེ་ནང་ལུ་ག་དེ་སྦེ་གཡུས་ཁ་ལུ་འགྱོ་ནི་གི་མནོ་བསམ་ཅིག་བཏང་ཡི་ག། དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ཐོག་ལས་ཏེ་ད་ང་ར་གི་ད་ས་གནས་གཞུང་ཐེངས་གསུམ་པ་ནང་ལུ་ཏེ་གཞུང་གཡོགཔ་ནང་གཞུང་གཡོགཔ་སྦེ་སྡོད་པའི་གི་ལཱ་འདི་ཚུ་ཡང་བཀོ་བཞག་སྟེ་གི་སྦེ་ཏེ་ས་གནས་གཞུང་འདི་ནང་ལུ་ཏེ་ག་ཅི་ལས་བརྟེན་ཏེ་གི་སྦེ་ཏེ་བཅའ་མར་གཏོགས་དགོཔ་ཐོན་ཡི་ག་འདི་གི་སྐོར་ལས་ཏེ་དོགས་སེལ་ཅིག་ཕུལ་ནི་གི་གོ་སྐབས་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ད་ང་ར་གི་གཞུང་གཡོགཔ་བཀོ་བཞག་སྟེ་གི་སྦེ་ད་ས་གནས་གཞུང་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་འདི་ཏེ་མ་པ་ད་གཞུང་གཡོགཔ་འདི་ནང་ལུ་ཡང་ཏེ་ང་ར་སྟབས་བདེཝ་མ་བདེཝ་ཅིག་ཐོན་ཏེ་གི་སྦེ་ཏེ་ས་གནས་གཞུང་འདི་ནང་ལུ་བཅའ་མར་གཏོགས་གཏོགསཔ་ཡང་མེན་ཟེར་ཞུ་ནི་ལགས། ད་ཨིན་རུང་འགན་ཁུར་དང་འགན་འཁྲི་གཞུང་གཡོགཔ་འདི་ནང་ལུ་འགན་ཁུར་དང་འགན་འཁྲི་ཅིག་ད་མེདཔ་མེན། ཏེ་ང་ར་གི་ཧོངས་ཐོག་ལས་སྟབས་བདེཝ་མ་བདེཝ་ཅིག་ཐོན་པ་ལུ་བརྟེན་ཏེ་གི་སྦེ་ད་འདི་ནང་ལུ་དགོངས་ཞུ་ཡང་འབད་འབདཝ་མེན་ཟེར་ཞུ་ནི། ཨིན་དེ་འབད་ཟེར་ཅི་རུང་རང་རང་སོ་གི་སྤྲོ་བ་དང་ཏེ་རྒྱལ་ཁབ་དང་མི་སེར་གྱི་དོན་ལུ་ཕྱག་ཞབས་ཏོག་འདི་ཞུ་ནི་གི་འོས་འབབ་ཅིག་ཏེ་ང་ར་གི་སྤྲོ་བ་ཅིག་ཡང་ད་ཐེབས་ཅིག་སྦེ་ར་ཐོན་འོང་པ་ལུ་བརྟེན་ཏེ་གི་སྦེ་ཏེ་ང་ས་གནས་གཞུང་འདི་ནང་ལུ་བཅའ་མར་གཏོགས་ནི་ཟེར་མི་ཅིག་མནོ་བསམ་ཅིག་དེ་སྦེ་བཏང་སྟེ་དེ་སྦེ་ཏེ་མཐའ་གཏུགས་ཏེ་གི་སྦེ་ང་འབད་འབདཝ་ཨིན་ཟེར་ཞུ་ནི་ལགས། ད་དང་པ་ལུ་ད་ང་ར་གི་གཞུང་གཡོག་འདི་ནང་ལུ་ལོ་ངོ་13ལང་མི་ལང་ཅིག་ཕྱག་ཞུ་ཡི་ལགས། ད་ཨ་ནི་ཕྱག་ཞུ་བའི་གི་ནམ་དུས་ནང་ལུ་ཏེ་རང་སོ་གི་ལྕོགས་གྲུབ་དང་སྤྲོ་བ་ཅིག་ད་ཨ་ཙི་ཅིག་ད་མ་འདྲཝ་ཅིག་སྦེ་ད་འོང་ཡི་ལགས། ས་གནས་གཞུང་འདི་ནང་ལུ་བཅའ་མར་གཏོགས་དགོ་པའི་གི་སྤྲོ་བ་དང་དང་འདོད་ཅིག། ལགས། ཏེ་ག་ཅི་སྨོ་ཟེར་བ་ཅིན་ས་གནས་གཞུང་གཡོགཔ་འདི་ནང་ལུ་ཕྱག་ཞུ་བའི་གི་ནམ་དུས་ནང་ལུ་ཏེ་རང་རང་སོ་གི་སྤྲོ་བ་དང་ལྕོགས་གྲུབ་འདི་བརྟེན་ས་གི་ས་གོ་ཅིག་ཨ་ཙི་ཅིག་ཉུང་སུ་ཅིག་ལས་བརྒལ་མ་མཐོང་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་ཟེར་བ་ཅིན་རང་སོ་གི་འགན་ཁུར་དང་འགན་འཁྲི་འདི་ད་གནང་མི་འདི་མ་པ་མི་ད་འགན་ཁུར་འདི་ཡོད། ད་ཨིན་རུང་འགན་འཁྲི་ཡང་འདུག། ད་ཨིན་དེ་འབད་ཟེར་ཅི་རུང་རང་སོ་ལྕོགས་གྲུབ་དང་འཁྲིལ་ཏེ་གི་སྦེ་འགན་ཁུར་དང་འགན་འཁྲི་འདི་ད་འཁྲིལ་ཏེ་གི་སྦེ་ད་ང་གིས་གཞུང་གཡོག་འདི་ནང་ལུ་ད་རྒྱལ་ཁབ་དང་མི་སེར་གྱི་དོན་ལས་ཕྱག་ཞབས་ཏོག་ཞུ་ནི་གི་ས་གོ་ཅིག་ཨ་ཙི་ཅིག་ཉུང་སུ་ཅིག་མཐོང་པ་ལུ་བརྟེན་ཏེ་གི་སྦེ་ཏེ་ང་ར་གཞུང་གཡོག་འདི་ནང་ལས་དགོངས་ཞུ་སྟེ་གི་སྦེ་ས་གནས་གཞུང་འདི་ནང་ལུ་ཏེ་བཅའ་མར་གཏོགས་དགོ་པའི་གི་དམིགས་ཡུལ་འདི་ཡང་དེ་སྦེ་དེ་ལས་བརྟེན་ཏེ་གི་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། དཔེ་སྦེ་བཞག་པ་ཅིན་གཞུང་གཡོག་འདི་ནང་ལུ་ཨིན་པ་ཅིན་རང་སོ་གི་འགན་ཁུར་དང་འགན་འཁྲི་ཅིག་བཀལ་ཞིནམ་ལས་འདི་ལཱ་འབད་ནི་མ་བཏུབ་ཅིག་གུ་ལུ་གཞན་དང་གཞན་རང་སོ་གི་ལྕོགས་གྲུབ་དང་ཉམས་མྱོང་ཅིག་ཡོད་དེ་འབད་ཟེར་ཅི་རུང་ཡང་ཏེ་ནཱ་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་གི་ས་གོ་ཅིག་མེད་ཏེ་མ་མཇལ་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གི་ས་གནས་གཞུང་ནང་ལུ་ཨིན་པ་ཅིན་ཏེ་ཕྱག་ཞུ་ནི་གི་གོ་སྐབས་འདི་ཚུ་ཡང་ཏེ་རྣམ་པ་སྣ་ཚོགས་སྦེ་ཏེ་རང་སོ་ད་ཨ་ནི་རྒྱལ་ཁབ་དང་མི་སེར་གྱི་དོན་ལུ་ཕྱག་ཞུ་ནི་གི་གོ་སྐབས་ཅིག་སྦོམ་སྦེ་ར་ཏེ་འོས་འབབ་ཅིག་སྦོམ་སྦེ་ར་ཏེ་མཇལ་བ་ལུ་བརྟེན་ཏེ་གི་སྦེ་ཡང་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་ལུ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ཁྱོད་ར་གི་ད་བ་ལམ་རྒེད་འོག་ཟེར་བ་ཅིན་ད་འདི་ནང་ལུ་ད་ད་རིས་མོང་སྒར་ལས་འབད་བ་ཅིན་ད་དུས་ཡུན་ག་དེམ་ཅིག་ཏེ་འགྱོ་དགོ་ག། ཏེ་འདི་ནང་ལུ་ནཱ་ད་ད་ལྟོ་རྒཔོ་ཁྱོད་ར་ཏེ་འདི་ནང་ལུ་རྒཔོ་སྦེ་ཕྱག་ལཱ་མཛད་དེ་གི་སྦེ་ཏེ་ལོ་ངོ་གཅིག་དེ་ཅིག་འགྱོ་སྦེ་འབདཝ་ད་ལུ་སྔོན་མ་འབད་བ་ཅིན་ག་དེ་སྦེ་སྡོད་ག། ད་རིས་ལོ་གཅིག་གི་ནང་འཁོད་ནང་ལུ་ཏེ་རྒཔོ་ཁྱོད་ར་གིས་འདི་ནང་ལུ་བཙག་འཐུ་གྲུབ་ཞིནམ་ལས་ཚུར་ཏེ་ཕྱག་ལཱ་ཚུ་ག་ཅི་ར་མཛད་ཚུགས་ཅི་ག། དེ་ལས་རྒཔོ་རྒེད་འོག་གི་གནས་སྟངས་ཅིག་ག་དེ་སྦེ་ཡོད་ག། ད་ལྟོ་ད་ཨ་ནི་ཅིག་གསུང་གནང་ལགས། ལགས་སོ། འདི་གི་སྐོར་ལས་མཁྱེན་དགོཔ་གནམ་མེད་ས་མེད་གལ་ཅན་ཅིག་སྦེ་ར་མཇལ། ཏེ་ག་ཅི་སྨོ་ཟེར་བ་ཅིན་བ་ལམ་རྒེད་འོག་ཟེར་མི་འདི་མཐའ་ཟུར་གྱི་རྒེད་འོག་ཅིག་ཨིན་ལགས། ལགས། ཏེ་མོང་སྒར་རྫོང་ཁག་ནང་ལས་ཨིན་པ་ཅིན་ཏེ་ཀི་ལོ་མི་ཊར་65དེ་ཅིག་ཡོད་ལགས། ཏེ་རྒེད་འོག་འབད་བ་ཅིན་མཐའ་ཟུར་གྱི་རྒེད་འོག་ཅིག་ཨིན། དེ་ལས་འཚོ་བ་འབད་བ་ཅིན་ཏེ་སོ་ནམ་ཞིང་ལཱ་དང་དེ་ལས་སྒོ་ནོར་དེ་ལས་གླ་བཏགས་ཏེ་གི་སྦེ་ལཱ་དེ་ལཱ་ཨ་ཙི་རེ་འཆམ་ཞིནམ་སྦེ་གླ་བཏགས་ཀྱི་ཏེ་ལཱ་རེ་འབད་དེ་གི་སྦེ་འཚོ་བ་དེ་སྦེ་སྐྱོང་སྟེ་ཡོད་ཟེར་ཞུ་ནི། ད་ ད་ང་ར་ད་ས་གནས་གཞུང་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ད་ནངས་པ་གནངས་ཚེ་ཏ་རིག་22ལུ་ལོ་གཅིག་ལང་དོ་ཟེར་ཞུ་ནི་ལགས། ལགས། ཨ་ནེམ་ཅིག་གི་བར་ན་ལུ་འགྱུར་བ་ཅིག་སྔོན་མ་གི་གནས་སྟངས་ཅིག་ག་དེ་སྦེ་སྡོད་ཅི། ཏེ་ད་ང་ནཱ་ལྷོད་ཞིནམ་ལས་འགྱུར་བ་ཅིག་ག་དེ་སྦེ་འོང་ཚུགས་ཅི་ག་ཟེར་བའི་གི་དྲི་བ་དེ་སྦེ་བཀོད་ཡི་ཟེར་ཞུ་ནི་ལགས། ལགས། ད་དང་པ་ར་བདག་སྐྱོང་གི་དང་འབྲེལ་བའི་གི་སྐོར་ལས་ཅིག་ད་ཞུ་བ་ཅིན་ད་ང་ར་ཧེ་མ་བདག་སྐྱོང་དང་འབྲེལ་བའི་གི་གཞུང་གཡོག་སྦེ་སྡོདཔ་ད་ལུ་བདག་སྐྱོང་དང་འབྲེལ་བའི་གི་ལཱ་ཏེ་ཨ་ཙི་རེ་ཏེ་ལཱ་གི་ཉམས་མྱོང་ཅིག་ཡོདཔ་ལུ་བརྟེན་ཏེ་གི་སྦེ་ཐད་ཀར་དུ་ང་ར་ནཱ་རྒེད་འོག་ས་གནས་གཞུང་གི་རྒེད་འོག་ཡིག་ཚང་ནང་ལུ་ལྷོདཔ་ཅིག་ར་ཏེ་རོགས་བཟུམ་སྦེ་གནམ་མེད་ས་མེད་ཅིག་ད་དུས་ཚོད་ཅིག་མ་འགོར་བར་ཟེར་ཞུ་ནི་ལགས། ཉམས་མྱོང་འདི་ཚུ་ཡང་ལེན་ཏེ་གི་སྦེ་སྡོད་དགོཔ་མ་ཐོན་ཟེར་ཞུ་ནི། ཐད་ཀར་དུ་ང་ར་ནཱ་ལྷོདཔ་ཅིག་ར་ཏེ་ལཱ་གི་འཕྲོ་མཐུད་འདི་ཚུ་ལཱ་ལེགས་ཤོམ་སྦེ་ར་འབད་ཚུགས་ཅི། དཔེ་སྦེ་བཞག་པ་ཅིན་ཏེ་ང་བཅས་ནཱ་རྒེད་འོག་ནང་ལུ་ཏེ་ཨ་ནི་སྐྱེལ་སྒོ་གི་ལཱ། ལགས། ཏེ་ཡོདཔ་ཅིག་ཧ་ལམ་གནམ་ལོ་2017གྱི་ལཱ་འདི་ཚུ་ཡང་འཕྲོ་མཐུད་འདི་ཚུ་དེ་སྦེ་སྡོད་ཅི་ལགས། ཏེ་ཨ་ནི་གི་ལཱ་འདི་ཚུ་ཡང་ཏེ་ཁོང་ཁྲམ་མ་ཐོབ་པར་མི་སེར་འདི་ཚུ་ད་ཡོདཔ་ཅིག་ཧ་ལམ་ཁྲམ་འབད་བ་ཅིན་117དེ་ཅིག་ཏེ་ང་གིས་ལགས། ལཱ་འདི་གྲུབ་འབྲས་ལེགས་ཤོམ་སྦེ་ར་ཐོན་ཚུགས་ཅི་ཟེར་ཞུ་ནི་ཨིན་ལགས། ལགས། དེ་ལས་ད་འཚོ་བ་འབད་བ་ཅིན་ཏེ་ང་བཅས་སོ་ནམ་ཞིང་ལཱ་འདི་ནང་ལུ་བརྟེན་ཏེ་གི་སྦེ་ད་སྡོད་ནུག་ལགས། ཏེ་འཚོ་བ་སོ་ནམ་ཞིང་ལཱ་ཟེརཝ་ད་ལུ་འོང་འབབ་འདི་ག་ཅི་ལས་བརྟེན་ཏེ་སྡོད་ནུག་ག་ཟེར་བ་ཅིན་ཀེ་བ་དང་གེ་ཛ་གི་ལཱ་འདི་ཚུ་འབད་དེ་གི་སྦེ་འཚོ་བ་ཆམ་ཆིམ་ཅིག་ཨ་ནེམ་ཅིག་ལཱ་འབད་དེ་གི་སྦེ་སྡོད་ནུག། ལགས། དེ་ལས་སྒོ་ནོར་དང་འབྲེལ་བའི་གི་ལཱ་ཅིག་འབད་དེ་གི་སྦེ་སྡོད་ནུག། ལག་བཏགས་ཏེ་གི་སྦེ་ལཱ་ཅིག་ཡང་འབད་དེ་སྡོད་ནུག་ལགས། ཏེ་ང་ར་ནཱ་ལྷོད་ཞིནམ་ལས་ཚུར་ཏེ་དང་པ་ར་འཚོ་བ་འདི་སོ་ནམ་ཞིང་ལཱ་འདི་ཨིན་པ་ཅིན་ཏེ་ཤུགས་འདི་འདི་ནང་ལུ་ར་བརྟེན་དགོ་པས་ཟེར། འོང་འབབ་ཐོན་སའི་གི་ས་གོ་འདི་འདི་ཨིན་པས་ཟེར། འདི་གིས་འགྱུར་བཅོས་ཅིག་འོང་དགོ་པས་ཟེར་མནོ་བསམ་ཅིག་བཏང་སྟེ་གི་སྦེ་ཏེ་ང་གིས་ག་ཅི་ར་ཏེ་འབད་ཡི་ག་ཟེར་བ་ཅིན་དང་པ་ར་ང་བཅས་ཀྱི་ད་ས་ཞིང་འཛིན་སྐྱོང་འདི་ལེནཌ་མེ་ནེཇ་མེནཊ་འདི་དགོཔ་ཁག་ཆེ་བ་ཅིག་འདུག་ཟེར་མནོ་སྟེ་གི་སྦེ་ད་ས་ཞིང་འཛིན་སྐྱོང་གི་ལས་སྣ་འདི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཨ་ནི་ལས་འགུལ་འདི་ད་མ་དངུལ་འབད་བ་ཅིན་ང་བཅས་ར་ནང་འཛུལ་གྱི་མ་དངུལ་འདི་ནང་ལས་ར་ས་ཡ་གཅིག་དང་འབུམ་གསུམ་དེ་ཅིག་ལྷག་ཙམ་ཅིག་ཨ་ནེམ་ཅིག་བཞག་སྟེ་ཡོད་ལགས། ལགས། འདི་གིས་ང་བཅས་ཀྱི་ད་སྤྱི་འོག་ཁག་གཉིས་དེ་ཅིག་ལུ་ད་ཨ་ནི་ས་ཞིང་འདི་ལེགས་ཤོམ་སྦེ་མེད་ལགས། ཏེ་ལགས། ས་རོ་རྡོ་རོ་གིས་གང་སྟེ་གི་སྦེ་ཡོད། ད་འདི་ནང་ལུ་ང་བཅས་ཀྱི་ད་རྒེད་འོག་ནང་འཛུལ་གྱི་མ་དངུལ་གྱིས་སྦེ་ད་དུས་ཅི་ང་བཅས་ཀྱི་ས་ཞིང་འཛིན་སྐྱོང་འདི་ལཱ་འབད་ནི་གི་འགོ་བཙུགས་ཏེ་ཡོད། ཏེ་ལ་ལུ་ཅིག་ལཱ་འབད་ཚར་མི་འདི་ཚུ་ལུ་གི་གནས་སྟངས་ཅིག་ལུ་ཨིན་པ་ཅིན་ཏེ་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་འཕྲུལ་གླང་པ་ཝར་ཊི་ལར་ཟེར་མི་འདི་ལག་ལེན་འཐབ་འཐབ་ཡོད་ར་མེད་ལགས། ལགས། ང་ར་བར་ལམ་རྒེད་འོག་ནང་ལུ་ཨིན་པ་ཅིན་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་སེམས་ཅན་གླང་གིས་སྦེ་ཞིང་རྨོ་སྟེ་གི་སྦེ་ཏེ་འཚོ་བ་འདི་དེ་སྦེ་སྐྱོང་སྡོད་ནུག་ཟེར་ཞུ་ནི། ལགས། ཏེ་ང་བཅས་ནཱ་བར་ལམ་རྒེད་འོག་ཨིན་ཏེ་འབད་ཟེར་བཅུག་རུང་གནམ་གནང་དགོཔ་ཁག་ཆེ་བ་ཅིག་འདུག་ཟེར་ཏེ་མནོ་བསམ་ཅིག་དེ་སྦེ་བཏང་བ་ལུ་བརྟེན་ཏེ་གི་སྦེ་ཏེ་དང་པ་ར་ང་བཅས་ར་གིས་འཕྲུལ་གླང་འདི་ཚུ་ལག་ལེན་འཐབ་དགོ་པ་ཅིན་ས་ཞིང་གི་གནས་སྟངས་འདི་ལེགས་ཤོམ་ཅིག་བཟོ་དགོཔ་ཁག་ཆེ་བ་ཅིག་འདུག་ཟེར་མནོ་སྟེ་གི་སྦེ་ས་ཞིང་གནས་སྟངས་འདི་ང་བཅས་ཀྱིས་ལེགས་ཤོམ་སྦེ་བཟོ་བའི་བསྒང་ཡོད། འཛིན་སྐྱོང་འབད་བའི་བསྒང་ཡོད་ཟེར་ཞུ་ནི། ལགས། ཨ་ནི་རྡོ་རོ་འདི་ཚུ་སེལ་ཚར་མི་འདི་ཚུ་ལུ་དང་པ་ཅིག་ལུ་ཁེ་ཕན་ཅིག་ག་དེ་སྦེ་བྱུང་སྟེ་ཡོད་ག་ཟེར་བ་ཅིན་ས་གནས་མཁར་གཞུང་ཟེར་མི་འདི་ནང་ལུ་ཏེ་ང་བཅས་ཀྱི་ཁྱིམ་གུང་ཡོདཔ་ཅིག་ཧ་ལམ་ལྔ་དྲུག་དེ་ཅིག་ནང་ལུ་ད་ས་ཞིང་འཛིན་སྐྱོང་འདི་ཏེ་ས་རོ་རྡོ་རོ་འདི་ཚུ་སེལ་ཏེ་གི་སྦེ་ལཱ་འབད་ཚར་ཡི། ལགས། ཨ་ནི་འབད་ཚར་མི་འདི་ནང་ལུ་ཏེ་ང་བཅས་ཀྱི་འཕྲུལ་གླང་པ་ཝར་ཊི་ལར་འདི་ཡང་བཙུགས་ཏེ་གི་སྦེ་ལཱ་འབད་ནི་གི་འགོ་བཙུགས་ཡི་ཟེར་ཞུ་ནི། ལགས་ལགས། འདི་དང་འདྲཝ་སྦེ་ཏེ་ང་བཅས་སྤྱི་འོག་ཁག་གཉིས་ལུ་ཡོད། ལགས་ལགས། ད་སྐབས་གནམ་མེད་ས་མེད་ནཱ་གི་འོང་ལགས། གནས་ཚུལ་གནམ་མེད་ས་མེད་ད་ལེགས་ཤོམ་ཅིག་མས་ལགས། ད་རིས་ནཱ་ཏེ་སྐབས་ཏེ་བཙག་འཐུ་གྲུབ་ཞིནམ་ལས་ཚུར་ཏེ་ནཱ་གི་ཁ་ཐུག་ལས་ཏེ་མ་འདྲཝ་སྦེ་ཏེ་རྒེད་འོག་ནང་ལུ་དེ་ལས་སྔོན་མ་ལས་མཛད་མཛདཔ་མེད་པའི་གི་ཏེ་ཕྱག་ལཱ་ལེ་ཤ་ཅིག་ར་མཛད་དེ་གི་སྦེ་འདུག་ཟེར་ཞུ་ནི་ལགས། ད་རིས་ཏེ་འཚོ་བ་འདི་གཙོ་བོ་ར་ཏེ་ང་བཅས་ར་ཏེ་མི་སེར་ཆ་ཁྱབ་ཏེ་ལ་ལུ་གིས་ཀེ་བ་བཙུགས་གེ་ཛ་བཙུགས་དེ་ལས་ཁོང་སེམས་ཅན་རེ་ཏེ་འདི་ནང་སྒོ་ནོར་རེ་གསོ་སྐྱོང་འབད་དེ་གི་སྦེ་ཏེ་དེ་སྦེ་གི་ནམ་དུས་ལུ་ད་རིས་ནཱ་ཏེ་ཕར་བཙག་འཐུ་གྲུབ་ཞིནམ་ལས་ཚུར་དེ་ལས་ང་བཅས་ར་གི་སའི་འཛིན་སྐྱོང་གི་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་འབད་བའི་སྒང་ལས་ཏེ་མ་འདྲཝ་ནཱ་གིས་ལེ་ཤ་ཅིག་ར་ཏེ་མཛད་དེ་གི་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་དོ་རུང་ར་ཏེ་གཞན་ད་ང་བཅས་ར་གི་སོ་ནམ་ཞིང་ལམ་ལས་བརྟེན་ཏེ་གི་ད་སོ་ནམ་ཞིང་ལམ་ནང་ལུ་རྐྱངམ་ཅིག་མེན་པར་འབད་ཞིནམ་ལས་ད་གཞན་ང་བཅས་ར་གི་ཏེ་རྒེད་འོག་ནང་ལས་ཕར་ཏེ་ལ་ལུ་ཏེ་ང་བཅས་ར་གི་ན་གཞོན་འདི་ཚུ་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚུ་ཡོད་མི་འདི་ཚུ་ཡང་ཏེ་མང་ཤོས་ཅིག་ད་རེས་ནངས་པ་གཡུས་ཁ་ནང་ལུ་སྡོད་མ་བཏུབ། ཏེ་ཁྲོམ་ཁ་ལས་ཕར་ཏེ་གནས་སྤོ་སྟེ་གི་སྦེ་འགྱོ། དེ་ལས་ན་གཞོན་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ང་བཅས་ར་གི་གུང་སྟོང་འདི་ཚུ་ཡང་ཐོན་མི་གི་ལོ་རྒྱུས་འདི་ཚུ་ལེ་ཤ་ཅིག་ཏེ་དེ་སྦེ་ར་བཤདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་གནས་སྟངས་ག་དེ་སྦེ་ཨིན་ན་ཏེ་འདི་ཚུ་གདོང་ལེན་འབད་ནི་གི་དོན་ལས་ནཱ་གི་ཁ་ཐུག་ལས་འབད་རུང་འདི་ཚུ་ཡང་ཏེ་ཐུགས་བསམ་རེ་ག་དེ་སྦེ་བཞེས་དོ་ག་ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ། ད་ན་གཞོན་དང་འབྲེལ་བའི་གི་ལཱ་གཡོག་གི་དཀའ་ངལ་རྒྱལ་ཁབ་ནང་ལུ་ཡོད་ཟེར་ཀུན་གྱིས་མཁྱེན་ས་ཨིན་ལགས། འདི་གི་གདོང་ལེན་འདི་འབད་དགོཔ་འདི་ཁག་ཆེ་བ་ཅིག་འདུག། ཏེ་འདི་དང་རིགས་བསྒྲེས་ཏེ་གི་སྦེ་ཏེ་ང་བཅས་ན་གཞོན་འདི་ཚུ་གི་གོ་སྐབས་མ་འདྲཝ་ཅིག་ག་ཅི་བཟོ་སྟེ་ཡོད་ག་ཟེར་བ་ཅིན་བར་ལམ་རྒེད་འོག་ནང་ལུ་ཨིན་པ་ཅིན་ད་དང་པ་ང་བཅས་ར་གི་དུས་ཅི་བཟུམ་ཅིག་ཨིན་པ་ཅིན་ཤུགས་ཁྱབ་ཆེ་བ་ཅིག་སོ་ནམ་ཞིང་ལམ་ ཏེ་མ་པ་བཏོན་ནི་འདི་བཏོན་བཞག་ནུག། ཏེ་ཨིན་དེ་འབད་ས་ཅིག་རུང་ཨ་ཙི་རེ་ཏེ་ལམ་འདི་སྤུས་ཚད་ཅིག་མེད། ཏེ་སྣུམ་འཁོར་འདི་མ་ཐལ་བའི་གི་ལམ་ལེ་ཤ་ཅིག་ར་དེ་སྦེ་ཡོདཔ་ལུ་བརྟེན་ཏེ་གིས་སྦེ་དང་པ་ད་རེས་ང་བཅས་ཀྱི་ད་སོ་ནམ་ཞིང་ལམ་འདི་ཏེ་ག་ར་ཡོད་རིགས་རྣམས་ཏེ་ང་བཅས་ཀྱིས་ཨ་ནི་ལམ་སྤུས་ཚད་ལྡན་ཏོག་ཏོ་སྦེ་བཟོ་ནི་གི་འགོ་བཙུགས་དོ་ལགས། ལགས། ད་ཨ་ནི་བཙུགས་པའི་གི་ནམ་དུས་ནང་ལུ་གོ་སྐབས་ཅིག་ང་བཅས་ཀྱིས་ན་གཞོན་དང་འབྲེལ་བའི་གི་གོ་སྐབས་ག་ཅི་ཕུལ་ཏེ་ཡོད་ཟེར་བ་ཅིན་ད་ང་བཅས་ནཱ་ན་གཞོན་དང་འབྲེལ་བའི་གི་ཁོང་ཆ་ཁྱབ་ལུ་ང་བཅས་ཀྱིས་མི་སྡེ་ཁག་འབག་ཟེར། ལགས། ད་སོ་གླིང་རྐྱབ་ནི་གི་རྡོ་རུག་བཞིབ་ནི་གི་ལཱ་འདི་ཚུ་ཁོང་ལུ་ཀོན་ཊེཀ་འདི་ལགས། ང་བཅས་ཀྱིས་མི་སྡེ་ཁག་འབག་ནང་ལུ་བྱིན་ཏེ་ཡོད་ཟེར་ཞུ་ནི། འདི་ནང་ལུ་མང་ཤོས་ཅིག་ཏེ་ང་བཅས་ར་གི་ན་གཞོན་འདི་ཚུ་འདི་ནང་ལུ་འབྲེལ་གཏོགས་འབད་དེ་ཡོད་ཟེར་ཞུ་ནི་ཨིན་ལགས། ལགས། དེ་འབདཝ་ལུ་བརྟེན་ཏེ་གིས་སྦེ་ལཱ་གཡོག་འདི་ནང་ལུ་ཡང་གོ་སྐབས་ཅིག་འདི་ལས་བརྟེན་ཏེ་གིས་སྦེ་ཐོབ་ནི་གི་ཏེ་གོ་སྐབས་ཅིག་ཏེ་སྦོམ་སྦེ་ར་མཇལ་ཡི་ཟེར་ཞུ་ནི། ཏེ་ང་བཅས་རྒེད་འོག་ནང་ལུ་ཨིན་པ་ཅིན་ཏེ་རོགས་ལགས་སོ་སོ་གི་རྒེད་འོག་ནང་ལུ་ག་དེ་སྦེ་ཡོད་ག་མ་ཤེས། ཏེ་ངེའི་བ་ལམ་རྒེད་འོག་ནང་ལུ་ཨིན་པ་ཅིན་ན་གཞོན་འདི་མང་ཤོས་ཅིག་ར་ཏེ་ནཱ་གཡུས་སྒོ་ནང་ལས་ཕར་ར་སྡོད་དེ་ཡོད། ཏེ་ཁྱིམ་གུང་ཨ་ནི་གུང་སྟོང་གི་ཐད་ཁར་སོང་སྟེ་འབད་ས་ཅིག་རུང་རྒེད་འོག་གཅིག་ནང་ལུ་གུང་སྟོང་18་ར་ཨིན་ལགས། ལགས། ད་མ་པ་ལ་ལུ་ཅིག་གི་རྒེད་འོག་ནང་ལུ་ཨིན་པ་ཅིན་ཨ་ཙི་ཅིག་ཁྱབ་ཆེ་བ་ཏེ་གྱངས་ཁ་འདི་མཐོ་སུ་ཅིག་སྦེ་ར་གོ་ཡི། ཏེ་ཨིན་དེ་འབད་ས་ཅིག་རུང་བ་ལམ་རྒེད་འོག་ནང་ལུ་ཨིན་པ་ཅིན་ཨ་ཙི་ཅིག་ཉུང་སུ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ད་རྒེད་འོག་ཚོགས་སྡེ་འདི་ཚུ་ཡང་ག་དེ་སྦེ་ཚོགས་ཏེ་ཡོདཔ་ཨིན་ན། ད་འདི་ཚུ་རྒེད་འོག་ཚོགས་སྡེ་ཚོགས་པའི་གི་ནམ་དུས་ལུ་ད་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་དེ་འབད་ས་རུང་མ་པ་ནཱ་ཏེ་རྒཔོ་གི་ཁ་ཐུག་ལས་སྦེ་ཏེ་ནཱ་ལུ་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་དེ་གི་སྦེ་འདུག། ཨིན་རུང་ད་སོ་སོ་ཁོང་གི་ཁ་ཐུག་ལས་ཞུ་བ་རེ་ད་འདི་ནང་ལུ་རྒེད་འོག་ནང་ལུ་དགོ་པའི་གི་ད་ཞུ་བ་རེ་ག་ཅི་ར་ཕུལ་ནི་འདུག་ག། གསུང་གྲོས་འདི་ཚུ་ག་ཅི་ར་གནང་ཡི་ག། ཨ་ནི་ཚུ་གི་སྐོར་ལས་ཅིག་གསུང་གནང་མ་བྱོན་ལགས། ལགས། ད་ང་བཅས་རྒེད་འོག་ཚོགས་སྡེ་འབད་བ་ཅིན་ད་ལོ་གཅིག་ནང་ལུ་ཚར་ཉུང་སུ་ཉུང་སུ་ཚར་གཉིས་འདི་ཚོགས་དགོཔ་སྦེ་ཡོད་པས། ད་ཨིན་དེ་འབད་ས་ཅིག་རུང་ད་ང་བཅས་ཀྱི་ང་བཅས་ནཱ་བ་ལམ་རྒེད་འོག་ནང་ལུ་ཨིན་པ་ཅིན་ཏེ་རྒེད་འོག་ཚོགས་སྡེ་འདི་ཚར་གཅིག་ལས་བརྒལ་ཚོགས་མ་ཚུགས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཏེ་ང་བཅས་ར་གི་མ་དངུལ་དང་འཁྲིལ་ཏེ་གིས་སྦེ་ད་དུས་ཅི་གི་འཆར་ལོ་གི་ཏེ་མ་དངུལ་འདི་ད་བགོ་བཀྲམ་ཡང་འབད་ཚར་ཡི། ད་ཡོདཔ་ཅིག་ཧ་ལམ་ལས་སྣ་འདི་ཚུ་ཡང་ད་ལེགས་ཤོམ་སྦེ་ར་ད་གྲུབ་འབྲས་ལེགས་ཤོམ་སྦེ་ར་ཐོན་དོ། ད་ཨ་ནི་འབད་ནི་འདི་གིས་ཏེ་གནམ་མེད་ས་མེད་ཚོགས་ཏེ་འབད་ས་ཅིག་རུང་ཡང་ཏེ་གནམ་མེད་ས་མེད་ཅིག་ཅིག་མ་མཐོང་། ད་ཨིན་དེ་འབད་ས་ཅིག་རུང་ཡང་ད་ང་བཅས་ཀྱིས་ཚར་གཅིག་ལས་བརྒལ་ཚོགས་མ་ཚུགས་ཟེར་ཞུ་ནི། ད་འདི་དང་རིགས་བསྒྲེས་ཏེ་གིས་སྦེ་ང་བཅས་རྒེད་འོག་ཡར་གྱི་ཚོགས་སྡེ་རེ་ཚོགསཔ་ད་ལུ་མི་སེར་གྱི་ཞུ་བ་འདི་ཚུ་ག་དེ་སྦེ་འོང་མས་ག་ཟེར་བའི་གི་ད་དྲི་བ་ཅིག་ཨིན་པས། ད་མི་སེར་གྱི་འདི་ཚུ་གི་ཧོངས་ཐོག་ལས་འབད་དེ་འབད་ས་ཅིག་རུང་ཡང་ཁོང་ར་གི་འོང་འབབ་བཟོ་སའི་གི་ས་གོ་ཅིག་ལས་སྣ་ཅིག་ང་བཅས་རྒེད་འོག་གི་ཁོངས་ཐོག་ལས་འགོ་འདྲེན་འཐབ་དགོཔ་ཁག་ཆེ་བ་ཅིག་འདུག་ཟེར་ཞུ་བ་དེ་སྦེ་ར་འོང་དེས་ཟེར་ཞུ་ནི། ལགས། ད་འདི་དང་རིགས་བསྒྲེས་ཏེ་གིས་སྦེ་ང་བཅས་དུས་ཅི་འབད་བ་ཅིན་མཱསི་ཊར་ཊིམ་སྦེ་ལགས། ད་ང་བཅས་འོང་འབབ་འདི་ད་ལྟོ་ཚུན་ཚོད་ཀྱི་རིང་ལུ་ཀེ་བ་གི་ལཱ་འདི་ར་འབད་དེ་ཏེ་ཀེ་བ་གི་འདི་གནམ་མེད་ས་མེད་ཅིག་འོང་འབབ་ཅིག་བཟོ་མ་ཚུགས་དོ་བཟུམ་ཅིག་སྦེ་ཏེ་དེ་སྦེ་གནས་སྟངས་དེ་སྦེ་མཇལ་ཡི་ལགས། ད་དུས་ཅི་གི་འབད་བ་ཅིན་ང་བཅས་ཀྱིས་མོ་བཏབ་བཟུམ་ཅིག་སྦེ་མ་འདྲཝ་ཅིག་སྦེ་ད་ང་བཅས་ཀྱིས་མཱསི་ཊར་འདི་ཏེ་འགོ་བཙུགས་ཡི་ལགས། མཱསི་ཊར་གྱི་ལཱ་འབད་ནི་གི། ད་ཨ་ནི་འདི་ལས་བརྟེན་ཏེ་གིས་སྦེ་ཏེ་འོང་འབབ་འདི་ཨ་ཙི་ཅིག་ཆེ་སུ་ཅིག་འོང་ནི་བཟུམ་ཅིག་དུས་ཅི་པྲོ་ཌག་ཤཱན་འདི་ཨ་ཙི་ཅིག་ཏེ་ཡར་སྦེ་ཡོད་པ་ཅིན་ཏེ་ང་བཅས་ཀྱི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་མཱསི་ཊར་གྱི་ང་བཅས་ཕེཀ་ཊི་རི་འདི་ཚུ་ཡང་བཙུགས་ཏེ་གིས་སྦེ་འོང་འབབ་བཟོ་ནི་གི་ཏེ་ཐབས་ལམ་འདི་ཚུ་དེ་སྦེ་སྒྲིག་དོ་ཟེར་ཞུ་ནི་ཨིན་ལགས། ལགས་ལགས་སོ། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་མ་པ་ད་རྒེད་འོག་ནང་ལུ་ད་ང་བཅས་ར་ཏེ་གཞུང་ལས་ཏེ་བརྒྱུད་དེ་གིས་སྦེ་ཏེ་རྫོང་ཁག་ལས་བརྒྱུད་དེ་གིས་སྦེ་དེ་ལས་རྒེད་འོག་ནང་ལུ་ཏེ་ང་བཅས་ར་གི་མ་དངུལ་འདི་ཚུ་གི་ད་ལམ་མ་ལམ་གྱི་ཨ་ནི་ཅིག་དཀའ་ངལ་ཅིག་ག་དེ་སྦེ་འདུག་ལགས། ད་གཞུང་ལས་གནང་མི་མ་དངུལ་འདི་གིས་ཏེ་རྒེད་འོག་གོང་འཕེལ་བཏང་ནི་གི་ནང་ལུ་ཏེ་མ་དངུལ་གྱི་ཐད་ཁར་ལུ་ག་དེ་སྦེ་ལམ་མ་ལམ་གྱི་ཨ་ནི་ཅིག་ག་དེ་སྦེ་འདུག་ག་ཅིག་ལགས། ལགས། ད་མ་དངུལ་གྱི་ཐད་ཁར་སོངམ་ད་ལུ་ཏེ་ང་ར་བ་ལམ་རྒེད་འོག་འདི་མོང་སྒར་རྫོང་ཁག་ནང་ལུ་རྒེད་འོག་17་ཡོད། 17་ཡོད་ས་ནང་ལས་གཞུང་ལས་གནང་མི་གི་མ་དངུལ་ཉུང་ཤོས་ཉུང་ཤོས་ཐོབ་མི་ང་ཨིན་ལགས། ཏེ་བ་ལམ་རྒེད་འོག་ནང་ལུ་ཨིན་པ་ཅིན་75་ལེཀསི་དེ་ཅིག་ལས་འབུམ་75་ལྷག་ཙམ་ཅིག་ལས་ཐོབ་ནི་མེད་ལགས། ཨ་ནི་གིས་སྦེ་བགོ་བཀྲམ་འབད་དེ་གིས་སྦེ་སྤྱི་འོག་ལྔ་ཆ་ར་ལུ་བགོ་བཤའ་རྐྱབ་དགོ་པས་ཟེར་ཞུ་ནི། ད་མ་དངུལ་འདི་གིས་འདི་ཕྲང་སྟེ་ར་ཞུ་བ་ཅིན་ཏེ་མ་དངུལ་གྱིས་འདི་ལང་ནི་ཟེར་མིན་ནུག། ད་ཨིན་དེ་འབད་ས་ཅིག་རུང་ཁག་ག་ཏེ་ཆེཝ་ཨིན་ན་ད་ཨ་ནི་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་ཏེ་ང་བཅས་ཀྱིས་མ་དངུལ་བགོ་བཀྲམ་འབད་དེ་འབད་ས་ཅིག་རུང་དེ་སྦེ་འབད་དོ་ཟེར་ཞུ་ནི་ཨིན་ལགས། ད་མ་དངུལ་འདི་གིས་འདི་ཨ་ཙི་ཅིག་འདི་ལང་ནི་འདི་མི་ལང་མས། ལང་ནི་ཟེར་འདི་མིན་ནུག་ཟེར་ཞུ་ནི་ཨིན་ལགས། ལགས། ད་ཅི་མ་པ་ཏེ་ནཱ་རྒཔོ་ཁྱོད་ར་དེ་ནང་ལུ་ཏེ་མ་དངུལ་དང་འཁྲིལ་ཏེ་གིས་སྦེ་དེ་ནང་ལུ་ཏེ་ཕྱག་ལཱ་འདི་ཚུ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་འདི་མ་བཏུབ་བཏུབ་སྦེ་ཏེ་མཛད་དེ་གིས་སྦེ་འདུག། ཨིན་རུང་ཏེ་ད་རིས་ཏེ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཏེ་ནཱ་ཏེ་རྒཔོ་ཁྱོད་ར་ཏེ་ཞི་གཡོག་སྦེ་ཏེ་ཉམས་མྱོང་འདི་ཚུ་ཡོད་པའི་གི་ཏེ་འབདཝ་ད་ལུ་ཏེ་སོ་སོ་ད་འདི་ནང་ལུ་གོང་འཕེལ་གྱི་ལཱ་རྐྱངམ་ཅིག་མེན་པར་འབད་ཞིནམ་ལས་ཚུར་གཞན་གཡུས་སྒོ་ནང་ལུ་ཕན་ཐོགས་པའི་གི་ཏེ་བསླབ་བྱ་རེ་འདྲཝ་ཅིག་ན་གཞོན་འདི་ཚུ་ཅིག་ད་ ན་གཞོན་ཚུ་དང་གཅིག་ཁར་ལུ་ཕྱད་དེ་གི་སྦེ་ཏེ་ན་གཞོན་ཚུ་ལུ་ཡང་བསླབ་བྱ་འདི་ཚུ་བྱིན། དེ་ལས་ཏེ་གཞན་གཡུས་སྒོ་ནང་ལས་ཕར་ཕན་ཐོགས་པའི་གི་ཏེ་ཕྱག་ལཱ་རེ་ག་ཅི་ར་མཛད་ཚུགས་པས་ལགས་ནཱ་གི་ཁ་ཐུག་ལས་ལགས། ལགས། ད་འདི་ཚུ་ཡང་གནམ་མེད་ས་མེད་ཁག་ཆེ་ར་ཆེ་ལགས། ད་ང་བཅས་ཀྱི་མི་སྡེ་འདི་ནང་ལུ་རྒེད་འོག་མི་སྡེ་ཡར་རྒྱས་གོང་འཕེལ་གྱི་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་རྒེད་འོག་འདི་ནང་ལུ་ཏེ་མི་སྡེ་འདི་ནང་ལུ་སྟབས་བདེཝ་མ་བདེཝ་རྣམ་པ་སྣ་ཚོགས་སྦེ་ཐོན་དེས་ལགས། ད་འདི་གི་གདོང་ལེན་བཟུམ་ཅིག་སྦེ་དང་པ་ང་བཅས་ཀྱི་གསོ་བ་འདི་འཕྲོད་བསྟེན་འདི་ཁག་ཆེ་ར་ཆེ་ཟེར་དང་པ་ཅིག་ལུ་འདི་ང་བཅས་ཀྱི་སྨན་ཁང་དང་འབྲེལ་བའི་གི་ཞབས་ཏོག་ཅིག་ཕུལ་ནི་གི་ཅིག་བཞག་ཡི་ལགས། གསོ་བ་དང་འབྲེལ་བའི་གི་ཞབས་ཏོག་ཅིག། ད་འདི་ང་བཅས་ཀྱི་གསར་སྒྲུབ་ཀྱི་མ་དངུལ་ནང་ལས་འབུམ་གཅིག་འབད་མི་ཅིག་བཞག་ཡི། ད་འདི་ག་ཅི་གི་དོན་ལས་བཞག་ཡི་ཟེར་བ་ཅིན་ཏེ་ད་ང་ར་ཡང་ཧེ་མ་ཏེ་སྨན་ཁང་ནང་ལུ་ལཱ་ཅིག་འབད། ད་ཨ་ཙི་རེ་ད་ང་ར་དྲུང་འཚོ་མཁས་མཆོག་ཅིག་དྲུང་འཚོ་ཅིག་མེན་ཏེ་འབད་ཟེར་ཅི་རུང་ལཱ་འདི་ནང་ལུ་འབད་བ་ལུ་བརྟེན་ཏེ་གི་སྦེ་ཉམས་མྱོང་ཨ་ཙི་རེ་ཅིག་ཐོབ་པ་ལུ་བརྟེན་ཏེ་གི་སྦེ་ད་དུས་ཅི་ང་གིས་འབུམ་གཅིག་དེ་ཅིག་འདི་ནང་ལུ་བཞག་ཡི། འདི་ཡང་ག་ཅི་གི་དོན་ལས་བཞག་ཡི་ཟེར་བ་ཅིན་ཧེལཐ་ཀེམཔ་གི་དོན་ལས་བཞག་ཡི། ཨིན་རུང་དངུལ་རྩིས་ཀྱི་ལམ་སྟོན་དང་འཁྲིལཝ་ད་ལུ་སྟབས་མ་བདེཝ་ཅིག་ཡོད་པ་ལུ་བརྟེན་ཏེ་གི་སྦེ་འདི་ང་གིས་ལས་སྣ་འདི་ད་ཧེལཐ་ཀེམཔ་འདི་རྐྱབ་མ་ཚུགས་ཟེར་ཞུ་ནི། རྐྱབ་མ་ཚུགས་མི་འདི་དངུལ་རྩིས་ཀྱི་ལམ་སྟོན་ལས་འགལ་བ་ཅིག་ཡོད་ནི་འདི་གིས་འདི་རྐྱབ་མ་ཚུགས། ཏེ་ཨ་ནི་འདི་རྐྱབ་དགོཔ་ངེས་ཏིག་སྦེ་ར་མཇལ་ཡི་ཟེར་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ར་གི་མཐའ་ཟུར་ཅིག་མཐའ་ཟུར་གྱི་རྒེད་འོག་ཅིག་སྦེ་ཏེ་སྨན་ཁང་འདི་ནང་ལུ་ཡང་ཞབས་ཏོག་འདི་ཚུ་མཐུན་རྐྱེན་འདི་ཚུ་འདི་ཚངམ་སྦེ་ཐོབ་མི་ཚུགས་པས་ལགས། དཔེ་སྦེ་བཞག་པ་ཅིན་གསོ་བཅོས་ནང་འདི་འབད་ཟེར་ཅི་རུང་གསོ་བཅོས་འབད་ནི་ཨིན་ཏེ་འབད་ཟེར་ཅི་རུང་ཕི་ལབ་ཅིག་རྐྱབ་ནི་ཨིན་ཏེ་འབད་ཟེར་ཅི་རུང་རྣམ་ཅོ་ཅིག་ནང་འདི་འབད་ཟེར་ཅི་རུང་ག་ཅི་ར་ཨིན་ཏེ་འབད་ཟེར་ཅི་རུང་ཕར་མོང་སྒར་ཚུན་ཚོད་འགྱོ་དགོ་པས། མོང་སྒར་འགྱོཝ་ད་ལུ་ཏེ་མི་སེར་ལུ་སྐྱིད་སྡུག་དང་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི། ཨིན་ཏེ་འབད་ཟེར་ཅི་རུང་ཨ་ནི་ཧེལཐ་ཀེམཔ་འདི་རྐྱབ་མ་ཚུགས་ལགས། ད་འདི་དང་འདྲཝ་སྦེ་ཏེ་མི་སྡེ་འདི་ནང་ལུ་གདོང་ལེན་ཆེ་ཤོས་ག་ཅི་བཟུམ་ཅིག་མཐོང་ཡི་ག་ཟེར་བ་ཅིན་ད་ང་ར་རྒེད་འོག་གི་ཉེ་འདབས་འདི་ནང་ལུ་སྟབས་མ་བདེཝ་ཅིག་བྱུང་སྟེ་འདུག་ལགས། ད་ཨ་ནི་མི་ངོམ་གྱི་མཚན་འདི་ང་གིས་ནཱ་ལུ་མ་བསྟན་གེ། ད་ག་ཅི་སྨོ་ཟེར་བ་ཅིན་ཁོ་ར་གནས་སྟངས་ཅིག་ཨ་ནི་སྦེ་བལྟཝ་ད་ལུ་ཁོ་ར་སེམས་ཁམས་ཀྱི་ནད་ཀྱིས་སྦེ་ན་སྟེ་གི་སྦེ་ཏེ་ཁོ་ར་གི་ཕམ་སྤུན་ཆ་ཡང་འདུག། ཁོ་ར་གི་བཟའ་ཚང་ཡང་འདུག། ཁོ་ར་འདི་ན་སྟེ་གི་སྦེ་ཡུདཔ་ཅིག་ཧ་ལམ་ལོ་བདུན་དེ་ཅིག་ལྷག་སོ་ནུག་ཟེར་ཞུ་ནི། ད་འདི་ཡང་ཁོ་ར་གི་འཁྱམ་ས་འདི་རྒེད་འོག་གི་ཉེ་འདབས་འདི་ནང་ལུ་ར་ཨིན་པས། ད་ཨ་ནི་མི་ངོམ་འདི་དེ་སྦེ་བཞགཔ་ད་མི་བཏུབ་པས་ཟེར། ཁོ་ར་ལོ་ཚད་འབད་བ་ཅིན་45དང་43དེ་ཅིག་གི་བར་ན་ཨ་ནེམ་ཅིག་ཁར་ལུ་འདུག་ལགས། ཁོང་ཕམ་འདི་ཚུ་ཕམ་སྤུན་ཆ་ཚུ་གི་ཁ་ཐུག་ལས་སྨན་བཅོས་རེ་མ་འབད་ག་ལགས། འདི་ཚུ་ཧེ་མ་ག་དེ་སྦེ། ལགས། ད་ང་བཅས་ཀྱི་གཡུས་སྒོ་ནང་ལུ་ད་ང་གིས་གོ་དོ་བཟུམ་ཅིག་འབད་བ་ཅིན་ཕམ་སྤུན་ཆ་འདི་ཚུ་ཡོད་རུང་བཟའ་ཚང་ཡོད་རུང་ཡང་ཁོ་ལུ་རྒྱབ་སྐྱོར་མ་ཕུལ་ཟེར་མེན་པས། རྒྱབ་སྐྱོར་ཅིག་འདི་ཕུལ་ནུག་ལགས། ཨིན་ཏེ་འབད་ཟེར་རྒྱབ་སྐྱོར་ག་ཅི་བཟུམ་ཅིག་ནང་ལུ་ཕུལ་ནུག་ཟེར་བ་ཅིན་ཁོང་ར་གི་རང་རང་ས་གི་སྲོལ་ཅིག་འདུག་པ་ལགས། རིམ་གྲོ་འདི་ཚུ་གནང་ནི་འདི་བཟུམ་ཅིག་འདི་རྒྱབ་སྐྱོར་འདི་ཕུལ་ཕུལཝ་གི་ལོ་རྒྱུས་ཅིག་ཡང་འདུག། ཏེ་ཨིན་ཏེ་འབད་ཟེར་ཅི་རུང་ཡང་འདི་གིས་གནམ་མེད་ས་མེད་ཅིག་ལེགས་ཤོམ་ཅིག་སྦེ་སྨན་བཅོས་དང་རིམ་གྲོ་འདི་གཅིག་ཁར་སྦེ་འགྱོ་དགོ་ཟེར་སླབ་སྲོལ་ཡོད་དོ་བཟུམ་སྦེ་ཨ་ཙི་ཅིག་གཅིག་ཁར་བལྟ་མ་ཐོན་དོ་བཟུམ་ཅིག་སྦེ་དེ་སྦེ་མཇལ་ཡི། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ང་ར་གི་ཏེ་རྒེད་འོག་གི་བདག་སྐྱོང་གི་ཧོངས་ཐོག་ལས་འགོ་འདྲེན་གྱི་ཐོག་ལུ་ཁོ་ར་སྨན་བཅོས་ནང་ལུ་ཏེ་མོང་སྒར་སྨན་བཅོས་ནང་ལུ་བཏང་། དེ་ལས་ཁོ་ར་ཡང་ད་ཨ་ཙི་རེ་འཛིན་བཟུང་འབདཝ་ད་ལུ་བཟུང་མ་ཚུགས། དེ་ལས་སྟབས་བདེཝ་མ་བདེཝ་ཐོན། དེ་ལས་ད་རྒྱབ་སྐྱོར་འདི་ཐད་ཀར་དུ་ང་བཅས་ར་མོང་སྒར་རྫོང་ཁག་གི་དྲག་ཤོས་ཨོ་སི་གིས་རྒྱབ་སྐྱོར་གནང་ཡི་ལགས། ང་ལུ་ཁྲིམས་སྲུང་གི་རྒྱབ་སྐྱོར་ཅིག་གནང་། དེ་ལས་ཁོང་ར་ཨེམ་བུ་ལེནསི་ནང་ལུ་བསྐྱལ། ཕར་སྨན་བཅོས་ནང་ལུ་ཟླཝ་གཉིས་དེ་ཅིག་སྨན་བཅོས་རྐྱབ་པའི་སྒང་ལས་ཁོ་མི་གི་གྲལ་ཁར་ལུ་ཚུད་ཚུད་ཡི་ཟེར་ཞུ་ནི་ལགས། ཁོ་གནམ་མེད་ས་མེད་ད་ལྟོ་ང་ར་གི་གྲུབ་འབྲས་སྦོམ་ཤོས་ཅིག་ཏེ་གཞན་ཨ་ནི་སྦེ་ང་བཅས་ཀྱི་རྒེད་འོག་བདག་སྐྱོང་གི་ཁ་ཐུག་ལས་འགོ་འདྲེན་འཐབ་སྦེ་དེ་སྦེ་མ་འབད་རོགས་ཅིག་འབད་བ་ཅིན་ཁོ་གི་མིག་དཔེ་ཡང་ཏེ་དེ་དེ་འོང་ག་ཟེར་མི་ཅིག། ཏེ་ད་ང་ར་གིས་ཏེ་ད་ལྟོ་འབད་བ་ཅིན་ཁོ་གི་གནས་སྟངས་གནམ་མེད་ས་མེད་ལེགས་ཤོམ། ཏེ་ཁོ་ར་གི་ད་འཚོ་བ་འདི་ཚུ་ཡང་ལེགས་ཤོམ་སྦེ་སྐྱོང་། ཧེ་མ་དཀའཝ་སྤྱད་ནང་སྡུག་སྡུག་སྦེ་ད་ལྟོ་ང་གིས་ཁོ་དང་གཅིག་ཁར་ལུ་གྲོས་བསྟུན་རེ་འབད། དེ་ལས་འབྲེལ་བ་རེ་འཐབ་བལྟཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ལོ་ངོ་བདུན་དེ་ཅིག་ཁོ་མིག་དཔེ་ག་དེ་སྦེ་སྡོད་ཅི་ག་ར་ཁོ་གི་དཔྱད་རེ་མིན་ནུག་ཟེར་མི་ཅིག་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། ད་མི་སྡེ་དང་འབྲེལ་བ་སོ་སོ་སྦེ་འཆར་གཞི་གི་ལགས་རྒེད་འོག་ཡར་རྒྱས་ཀྱི་རྐྱངམ་ཅིག་མེན་པར་འབད་ཞིནམ་ལས་སོ་སོ་གཞན་དང་གཞན་ཡང་ཨ་ནི་བཟུམ་ཅིག་གི་རྒྱབ་སྐྱོར་ཡང་ཕུལ་དོ་ཟེར་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ནཱ་ཏེ་མ་པ་ཏེ་འདི་ནང་ལུ་རྒེད་འོག་གོང་འཕེལ་གྱི་ལས་སྣ་འདི་ཚུ་ཏེ་ལེ་ཤ་ཅིག་ར་མཛད་དེ་གི་སྦེ་འདུག། ཨིན་རུང་འཕྲོ་མཐུད་དེ་ར་ད་ནཱ་ལས་ཕར་ཏེ་དོ་རུང་ར་རྒེད་འོག་ནང་ལུ་ཏེ་དགོཔ་ཏེ་ཁག་ཆེ་འདི་ཚུ་ཏེ་ནཱ་གིས་ཏེ་འདི་ནང་ལུ་བལྟ་སྟེ་གི་སྦེ་འབད་འབདཝ་ད་ལུ་ཏེ་ག་ཅི་ག་ཅི་ར་དགོཔ་འདུག་ལགས། འདི་ནང་ལུ་ཏེ་མ་པ་རྒེད་འོག་གི་གནས་སྟངས་ཅིག་འདི་ནང་ལུ་ཏེ་རྒེད་འོག་གི་ནང་ན་ལུ་ཏེ་ང་བཅས་ར་འཐུང་ཆུ་དེ་ལས་གསོ་བ་དང་ཤེས་རིག་འདི་ཚུ་གི་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན། དོ་རུང་ར་ཏེ་འདི་ནང་ལུ་ཁ་སྐོང་སྦེ་དགོཔ་ག་ཅི་ག་ཅི་ར་འདུག་ག། འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། མི་སེར་ལུ་དགོཔ་འདི་ར་དང་པ་འདི་ད་དཔལ་འབྱོར་གོང་འཕེལ་འགྱོ་ནི་གི་ཨིན་ཏེ་འབད་ཟེར་ཅི་རུང་ལམ་འདི་ཁག་ཆེ། ལམ་འདི་སྤུས་ཚད་ལྡན་ཏོག་ཏོ་སྦེ་ཡོདཔ་ཅིག་ཧ་ལམ་80%དེ་ཅིག་འགྱོ་དོ་ད་ཡི་ཟེར་ཞུ་ནི་ལགས། དུས་ཅི་ར། དེ་ལས་གཉིས་པ་སོངམ་ད་ལུ་ཁག་ཆེ་བ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གི་འཐུང་ཆུ་འདི་ཨིན་པས། ལགས། ཏེ་ང་བཅས་ར་ང་གིས་ནཱ་བར་ལམ་རྒེད་འོག་ནང་ལུ་ཨིན་པ་ཅིན་འཐུང་ཆུ་བར་ལམ་རྒེད་འོག་གི་ཡིག་ཚང་གི་ཉེ་འདབས་ནང་ལུ་ཁྱིམ་གུང་13དེ་ཅིག། ཏེ་ང་བཅས་ཀྱི་ལས་ཁུངས་ཁག་ལེ་ཤ་ཡོད། ད་ཨ་ནི་འདི་ཚུ་ནང་ལུ་ར་ཏེ་འཐུང་ཆུ་གི་དཀའ་ངལ་ཐོན་ཏེ་འདུག་ཟེར་ཞུ་ནི། ང་ནཱ་ལྷོདཔ་ཅིག་ལགས། ཨ་ནི་འབདཝ་ད་ལུ་ཐ་ན་ཕོརཔ་ཐ་ལི་འདི་ཚུ་འཁྱུ་བར་ཡང་ཕར་ལུངམ་ནང་ལས་ཕར་འགྱོ། ཏེ་ཨ་ནི་སྦེ་གོ་ལ་འདི་ཚུ་ཡང་འཁྱུ་བར་ཏེ་ཨ་ནི་བཟུམ་ཏེ་ལུངམ་བདའ་སྟེ་གི་སྦེ་འགྱོ་སྟེ་གི་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི། ལགས། གཉིས་པ་སོངམ་ད་ལུ་དེ་ལས་མར་ཤེལ་རི་སྤམ་ཟེར་མི་འདི་ནང་ལུ་སྲས་མཁར་སྤྱི་འོག་ཤེལ་རི་སྤམ་ཟེར་མི་འདི་ནང་ལུ་ཁྱིམ་གུང་ཁོངས་12དེ་ཅིག་འདི་ནང་ལུ་ཏེ་ང་བཅས་རྒེད་འོག་ནང་ལུ་བཅད་པ་ཅིན་ཀི་ལོ་མི་ཊར་7དེ་ཅིག་འདི་ནང་ལུ་ཡང་འཐུང་ཆུ་མེད་པའི་གི་དཀའ་ངལ་འདི་ནུག་ཟེར་ཞུ་ནི། ད་ཨིན་དེ་འབད་ཟེར་ཅི་རུང་ཨ་ནི་དཀའ་ངལ་འདི་ང་ར་གི་ཁ་ཐུག་ལས་ཏེ་ང་རའི་ཨ་ནི་དཀའ་ངལ་འདི་འཐུང་ཆུ་གི་དཀའ་ངལ་འདི་ད་བརྒྱ་ཆ་ལས་100སྦེ་ར་སེལ་ཚུགས་ཏེ་ཡོད་ཟེར་ཞུ་ནི། ལགས། ད་འདི་དང་འདྲཝ་སྦེ་བ་ལམ་སྤྱི་འོག་ནང་ལུ་ཡང་འཐུང་ཆུ་གི་དཀའ་ངལ་འདུག། ད་ཨིན་དེ་འབད་ཟེར་ཅི་རུང་བ་ལམ་སྤྱི་འོག་གུ་འབད་བ་ཅིན་ཡོདཔ་ཅིག་ཧ་ལམ་ལཱ་འབད་བ་ཅིན་བརྒྱ་ཆ་80དེ་ཅིག་མཇུག་བསྡུ་སྟེ་ཡོད་ཟེར་ཞུ་ནི། ད་འདི་གི་མ་དངུལ་གྱི་ཐད་ཁར་སོང་སྟེ་འབད་ཟེར་ཅི་རུང་རྒེད་འོག་ནང་འཛུལ་གྱི་མ་དངུལ་འདི་ག་མི་ཚུགས་པས་ལགས། ང་ར་གི་མ་དངུལ་འདི་ད་ཡོད་མི་འདི་ག་ར་བགོ་བཀྲམ་འབད་ཚར་འབདཝ་ད་ལུ་ད་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་ག་ལུ་ཡོད་ཟེར་བ་ཅིན་ཝ་ཊར་ཕེ་ལེག་ཤིཔ་གི་ད་ཨ་ནི་གི་ནང་ལས་མ་དངུལ་ཅིག་རྒྱབ་སྐྱོར་གནང་སྟེ་གི་སྦེ་ཏེ་ད་རེས་ད་ལཱ་གི་གྲུབ་འབྲས་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་ཐོན་ཏེ་ཡོད་ཟེར་ཞུ་ནི། དེ་ལས་ཤེས་རིག་གི་སྐོར་ལས་གསུངམ་ཨིན་པས། ད་ཤེས་རིག་ར་འབད་དེ་འབད་ཟེར་ཅི་རུང་ད་ང་བཅས་བ་ལམ་རྒེད་འོག་ནང་ལུ་ཨིན་པ་ཅིན་སློབ་གྲྭ་ཆུང་བ་ཡོད་ལགས། སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་ཚོད་ཡོད། ད་འདི་གི་ནང་ལུ་ཤེས་རིག་གི་སྲིད་བྱུས་དང་ལམ་ལུགས་དང་འཁྲིལ་བ་ཅིན་ཏེ་མ་དངུལ་སློབ་གྲྭ་དང་འབྲེལ་བའི་གི་མཐུན་རྐྱེན་འདི་ཚུ་ཡང་ག་ར་ང་བཅས་རྒེད་འོག་གིས་ར་ཏེ་རྒྱབ་སྐྱོར་ཕུལ་དགོཔ་སྦེ་ཨིན་པས་ལགས། ཏེ་སློབ་གྲྭ་འབད་དེ་འབད་ཟེར་ཅི་རུང་ང་ནཱ་ལྷོད་པའི་གི་སྒང་ལས་ཏེ་ད་ང་ར་ཡང་ནཱ་སློབ་གྲྭ་ནཱ་བ་ལམ་སློབ་གྲྭ་ཆུང་བ་ནང་ལས་ཏེ་ཕྱོགས་གཅིག་ནང་ལས་བལྟ་སྟེ་གི་སྦེ་འགྱོ་འགྱོཝ་ཨིན། ཏེ་སློབ་གྲྭ་ནང་ལུ་འགྱོ་བལྟ་བའི་གི་སྒང་ལས་ད་ཧེ་མ་1996གི་ཕར་ནི་ཅར་འདི་ཚུ་སི་ཊིལ་ད་ལག་ལེན་འཐབ་སྟེ་ར་འདུག་ཟེར་ཞུ་ནི་ཨིན་ལགས། ཏེ་སློབ་གྲྭ་ནང་ལུ་ཏེ་སློབ་དཔོན་བཞུགས་ས་གི་སྡོད་ཁྱིམ་ཨིན་པ་ཅིན་ཏེ་ག་ར་ནོར་གྱིས་བརྒྱངས་ས་བཟུམ་སྦེ་ལྷོད་སོ། ཏེ་གནམ་མེད་ས་མེད་སྐྱིད་སྡུག་དང་དཀའ་ངལ་ཕོག་སྟེ་གི་ར་སྡོད་ནུག་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ཟེར་ཅི་རུང་ང་བཅས་ནཱ་ལྷོདཔ་ཅིག་ར་དུས་ཅི་ང་བཅས་ཀྱིས་ག་ཅི་ར་འབད་དོ་ག་ཟེར་བ་ཅིན་སློབ་དཔོན་འདི་ཚུ་བཞུགས་ས་གི་ཏེ་སྡོད་ཁྱིམ་འདི་ཚུ་ཡང་ཏེ་ང་བཅས་ར་གིས་ཉམས་བཅོས་བཅོ་ཁ་རྐྱབ་སྟེ་གི་སྦེ་བཟོ་ཅི། ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་ད་མེ་གི་མཐུན་རྐྱེན་ད་ལའིཊ་ཨི་ལེག་ཊིག་ཝ་ཡ་རིང་འདི་ཚུ་ཡང་ཏེ་ནངས་པ་ལས་རྐྱབ་ནི་གི་འགོ་བཙུགས་དོ། དེ་ལས་ཁོང་ར་ཡིག་ཚང་ནང་འགྱོ་སྟེ་འབད་ཟེར་ཅི་རུང་ཏེ་བཞུགས་ས་གི་སློབ་དཔོན་དབུ་འཛིན་བཞུགས་ས་གི་ཏེ་ཐ་ན་ཅེར་ཅིག་ར་མིན་ནུག་ལགས། ད་ཨིན་དེ་འབད་ཟེར་ཅི་རུང་ང་བཅས་ར་རྒེད་འོག་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ང་བཅས་ཀྱིས་དུས་ཅི་ཏེ་སློབ་དཔོན་ད་སློབ་དཔོན་དབུ་འཛིན་ལས་བརྩིས་ཏེ་གི་སྦེ་དེ་ལས་སློབ་དཔོན་ཆ་མཉམ་བཞུགས་ས་གི་བཞུགས་ཁྲི་འདི་ཚུ་དེ་ལས་ཏེ་མཐུན་རྐྱེན་འདི་ཚུ་ཏེ་ང་བཅས་ར་གི་ད་རྒེད་འོག་གི་རྒྱབ་སྐྱོར་གྱི་ཐོག་ལུ་སྦེ་ཏེ་དུས་ཅི་ང་བཅས་ཀྱིས་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་གཙོ་བོ་ར་སློབ་གྲྭ་འདི་ཡང་ཁག་ཆེ། སློབ་གྲྭ་འདི་ཏེ་སློབ་གྲྭ་འདི་ཁག་ཆེ་ཟེར་ཞབས་བརྡ་མི་བཏུབ་པས་ལགས། ཏེ་མཐུན་རྐྱེན་འདི་ང་བཅས་ར་གིས་རྒྱབ་སྐྱོར་ཕུལ་དགོཔ་ཁག་ཆེ་བ་ཅིག་འདུག། མཐུན་རྐྱེན་ལེགས་ཤོམ་ཅིག་སྦེ་ཡོད་པ་ཅིན་རྐྱངམ་ཅིག་ཨ་ལུ་སློབ་ཕྲུག་ཨ་ལུ་གི་ཤེས་ཡོན་གྱི་སྤུས་ཚད་འདི་ཡང་ཐོབ་ནི་གི་གོ་སྐབས་ཅིག་འདི་ལས་བརྟེན་ཏེ་གི་སྦེ་འགྱོཝ་ཨིན་པས་ཟེར། དེ་ལས་ང་བཅས་དུས་ཅི་གི་འཆར་ལོ་ནང་ལུ་ཨིན་པ་ཅིན་ཏེ་ང་བཅས་སློབ་རིམ་གསུམ་པ་ལས་དྲུག་པ་ཚུན་ཚོད་ལུ་ང་བཅས་ཀྱི་ཕར་ནི་ཅརསི་ལགས། ད་ཨ་ནི་སྒྲིག་ཁྲི་དང་སྡོད་ཁྲི་འདི་ཏེ་ཐོན་འགྱོ་སྦེ་ར་ང་བཅས་ཀྱིས་འདི་ཡང་ཕུལ་ནི་གི་ཨིན་ཟེར་ཞུ་ནི་ཨིན་ལགས། ལགས་ལགས་སོ། ད་རྒཔོ་ལུ་ད་དྲི་བ་ཟེར་མི་ལགས་མཇུག་ཅིག་ད་རིས་ད་རྒེད་འོག་གི་འདི་ནང་ལུ་ཏེ་ཁྲི་འཛིན་ཅིག་སྦེ་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་གདོང་ལེན་འདི་ཚུ་ག་ཅི་ར་བྱུང་དོ་ག། ཏེ་གཞན་ད་རིས་དྲི་བ་ནང་མ་ཚུདཔ་རེ་ཏེ་གཞན་ནང་ཏེ་རྒེད་འོག་གི་ཁ་ཐུག་ལས་ག་ཅི་ར་ཏེ་ཞུ་ནི་ཡོད་རུང་ཏེ་མཇུག་ཅིག་ཏེ་གོ་སྐབས་ཅིག་ཕུལ་གེ་ལགས། ལགས། ད་ས་གནས་གཞུང་འདི་མ་པ་ད་མི་དབང་མངའ་བདག་རིན་པོ་ཆེ་མཆོག་གིས་གནམ་ལོ་2011ལུ་གསུངས་ནུག་ང་བལྟ་བ་ཅིན། ད་ས་གནས་གཞུང་འདི་དམའ་ཤོས་ཅིག་མེན་པར་འབད་ཞིནམ་ལས་ང་བཅས་མི་སེར་གྱི་དོན་ལུ་འབྲེལ་བ་ཆེ་ཤོས་དང་ཐག་ཉེ་ཤོས་ཀྱི་གཞུང་ཅིག་ཨིན་ཟེར་མི་ཅིག། ལགས། འདི་ཐད་རི་བ་རི་སྦེ་ར་མ་འོངས་ཉིན་ཟེར་ཅིག་ཏེ་སྤྱི་གཙུག་གི་ཉི་ཟླ་མི་དབང་མངའ་ཞབས་མཆོག་གིས་གསུངས་མི་འདི་ཐད་རི་བ་རི་སྦེ་ར་ཐུགས་བདེན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ཕྲང་སྟེ་ར་ཞུ་བ་ཅིན་ས་གནས་གཞུང་འདི་གནམ་མེད་ས་མེད་ཁག་ཆེ། མི་སེར་གྱི་སྐྱིད་སྡུག་དང་དཀའ་ངལ་འདི་ད་ཨ་ནི་ནང་ལུ་མི་ངོམ་ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་སྦེ་བྱོན་མི་འདི་ཚུ་ལྕོགས་གྲུབ་དང་འོས་འབབ་ཡོད་མི་འདི་ཚུ་བྱོན་པ་ཅིན་ཏེ་ཐག་ཉེ་ཤོས་མི་སེར་གྱི་སྐྱིད་སྡུག་དང་དཀའ་ངལ་སེལ་ཚུགས་ནི་གི་གོ་སྐབས་ཅིག་སྦོམ་སྦེ་ར་འདུག་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་ད་ས་གནས་གཞུང་ཟེར་བ་ད་ལུ་ཏེ་གནམ་མེད་ས་མེད་འགན་ཁུར་ཅིག་ར་འདུག་ཟེར་ཞུ་ནི་ཨིན་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ལཱ་འདི་ལྷན་ཁག་10གྱི་ལཱ་ང་བཅས་ས་གནས་གཞུང་གིས་འབད་དགོཔ་ཐོནམ་མས་ཟེར་ཞུ་ནི། དེ་ལས་ཏེ་ས་གནས་ལྷན་ཁག་10གྱི་མ་ཚད་ལྷན་ཚོགས་སོ་སོ་གི་ལས་ཁུངས་ཁག་སོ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 ་གི་ལཱ་འདི་ཚུ་ཡང་ག་ཅི་ར་འབད་དེ་འབད་ཟེར་ཅིག་དྲང་ཁྲིམས་ལྷན་སྡེ་གི་ལཱ་ལས་འགོ་བཟུང་སྟེ་གི་སྦེ་ང་བཅས་ཀྱིས་འབད་དགོཔ་ཐོནམ་མས་ལགས། ཨ་ནི་འབདཝ་ད་ལུ་ཏེ་ཨ་ཙི་ཅིག་ལྕོགས་གྲུབ་ཅན་ཅིག་སྦེ་ཏེ་འོས་འབབ་ཅན་ཅིག་སྦེ་ས་གནས་གཞུང་སྦེ་ས་གནས་གཞུང་གི་འགོ་ཁྲིདཔ་སྦེ་བྱོན་ད་པ་ཅིན་རྒྱལ་ཁབ་དང་མི་སེར་གྱི་དོན་ལུ་ཕྱག་ཞབས་ཏོག་འདི་ལེགས་ཤོམ་སྦེ་སྐྱིད་སྡུག་དང་དཀའ་ངལ་འདི་ཚུ་ར་འབད་དེ་འབད་ཟེར་ཅིག་ར་ལེགས་ཤོམ་སྦེ་སེལ་ཚུགས་ནི་གི་གོ་སྐབས་ཅིག་སྦོམ་སྦེ་ར་ད་མཇལཝ་ཨིན་པས་ཟེར་ཞུ་ནི་ཨིན་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་མོང་སྒར་རྫོང་ཁག་འོག་གི་ཏེ་བར་ལམ་རྒེད་འོག་གི་སྐབས་ཏེ་ཚེ་དབང་རྡོ་རྗེ་དང་གཅིག་ཁར་ལུ་ཏེ་ཁོ་ར་ང་བཅས་ར་ཞི་གཡོགཔ་སྦེ་ཏེ་ལོ་ངོ་ཏེ་13་དེ་ཅིག་ཏེ་དེ་སྦེ་ཕྱག་ཞུ་སྟེ་གི་སྦེ་ཏེ་ཉམས་མྱོང་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ནཱ་ལུ་ཏེ་ཐོབ་ཞིནམ་ལས་ཚུར་ཏེ་ལོག་སྟེ་ར་ཁོ་ར་ཏེ་རྒེད་འོག་ནང་ལུ་འགྱོ། ཏེ་རྒེད་འོག་ནང་ལུ་ཏེ་ནཱ་ལུ་བཙག་འཐུ་གྲུབ་སྟེ་གི་སྦེ་ཏེ་རྒཔོ་སྦེ་ད་ལྟོ་ཏེ་ཕྱག་ཞུ་སྟེ་གི་སྦེ་ཏེ་ལོ་ངོ་གཅིག་དེ་ཅིག་ཏེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཁོ་གིས་ཏེ་ནཱ་ལུ་ཏེ་མ་འདྲཝ་སྦེ་ད་རེས་ཏེ་ག་དེ་སྦེ་ཏེ་གཞུང་གཡོགཔ་ནང་ལུ་ཏེ་ཞི་གཡོགཔ་ནང་ལུ་ཏེ་ལོ་ངོ་མ་ཧེ་ཟེརཝ་ཅིག་ཏེ་ནཱ་ལུ་ཕྱག་ཞུ་སྟེ་གི་སྦེ་ལོག་སྟེ་གཡུས་སྒོ་ནང་ལུ་ཏེ་ཁོ་ར་ཉམས་མྱོང་གི་ཐོག་ལས་སྦེ་ཏེ་ནཱ་ལུ་ཏེ་ད་རེས་མ་འདྲཝ་ཅིག་སྦེ་ཏེ་ག་དེ་སྦེ་ཏེ་ཕྱག་ཞུ་ཚུགས་ཏེ་གི་སྦེ་ཏེ་ད་ལྟོ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023་གི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། དེ་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་2་པའི་གི་སྤྱི་ཚེས་28་ཕྱི་རུ་ཆུ་ཚོད་9་གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གཉིས་པའི་ནང་ལུ་ཚུད་མི་གུ་རུང་བསྟི་དང་དྷ་ར་སྒང་གོ་བ་བ་རི་ཚུ་གི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་ལས་སྣ་འགོ་འདྲེན་འཐབ་པའི་གི་སྐབས་རང་སོའི་ལོ་ཐོག་དང་གཞི་རྟེན་ཚུ་ལུ་གནོད་སྐྱོན་རྐྱབ་སྟེ་ཡོད་པ་ཅིན་སྤྱི་ཟླ་2་པའི་གི་སྤྱི་ཚེས་1་དྲོ་པ་ཆུ་ཚོད་10་ལུ་རྫོང་ཁག་ཚོགས་འདུ་ཁང་ནང་ལུ་རྒུད་འཐུས་ལེན་པར་འོང་གནང་ཟེར་མས། འབྲུག་གློག་བརྙན་ཚོགས་པ་གིས་ལོ་ལྟར་ཚོགས་སྲོལ་ཡོད་པའི་གི་འཐུས་མིའི་ཞལ་འཛོམས་དེ་སྤྱི་ཟླ་3་པའི་གི་སྤྱི་ཚེས་1་ལུ་ཚོགས་ནི་ཨིནམ་ལས་སྤྱི་ལོ་2023་སྤྱི་ཟླ་2་པའི་གི་སྤྱི་ཚེས་27་གྱི་ནང་འཁོད་རང་སོའི་འཐུས་མིའི་ཁ་གསལ་ཚུ་དུས་མཐུན་བཟོ་དགོཔ་དང་དེ་མེན་ལོ་ལྟར་སྤྱི་འཛོམས་ནང་བཅའ་མར་གཏོགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་ 02-333779་གི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་ཆེ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་ དེ་འཕྲོ་ལས་རིམས་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16་གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་འོང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84་པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། BTT་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་བརྩིས་ཏེ་གིས་སྦེ་གནས་ཁག་21་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744་དང་77838666་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་གི་ཁྲོམ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27་ལས་29་ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29་གི་དྲོ་པ་དངོས་གྲུབ་བླང་བ་དང་བཅས་པའི་གྲོལ་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་ཉིད་དབང་མོ་ལྷ་ཁང་ནང་སྦེ་རང་ཟླ་12་པའི་གི་ཚེས་5་ལས་10་སྤྱི་ཟླ་དང་པའི་གི་སྤྱི་ཚེས་26་ལས་31་ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་7766220000་དང་1766220000་ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25་གི་ཕྱི་རུ་ཆུ་ཚོད་3་ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་དེ་གི་དོན་ལུ་77752395་ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་རང་ཟླ་12་པའི་ཚེས་3་ལས་7་སྤྱི་ཟླ་དང་པའི་སྤྱི་ཚེས་24་ལས་28་ཚུན་ཉིན་གྲངས་ལྔའི་རིང་ཚོགས་གནང་ནི་དང་སྤྱི་ཚེས་29་ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11་གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28་གཟའ་ཉིམ་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199་5841531དང་སྨན་གཡོགམ་དང་གཅིག་ཁར་9192794080དེ་ལས་སྨན་བྱིན་མི་དང་གཅིག་ཁར་9192790117གི་ཐོག་ལས་འབྲེལ་བ་འཐབ་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། རྒྱལ་ཁབ་ནང་ལུ་མི་རྒན་ཤོས་ཚུ་ལུ་བྱམས་སྐྱོང་དང་ཕན་བདེ་བྱིན་ནི་ལུ་དམིགས་ཏེ་མི་རྒན་ཤོས་ཀྱི་སྲིད་བྱུས་ཟིན་བྲིས་བཏབ་མི་དེ་ཆ་འཇོག་གི་དོན་ལུ་སྒུག་དོ་ཡོདཔ་ཨིན་མས། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་འཁྲིལཝ་ད་ད་ལྟོ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་བློ་བདེ་ཏོག་ཏོ་སྦེ་ར་ཡོད་ཟེར་ཨིན་མས། ད་ལས་ཕར་རྒྱལ་ཁབ་ནང་ལུ་རྒྱལ་ཡོངས་བེསི་བོལ་གྱི་སྡེ་ཚན་ཡོདཔ་ཨིན་མས། གནས་ཚུལ་ཁ་གསལ། རྒྱལ་ཁབ་ནང་ལུ་མི་རྒན་ཤོས་ཚུ་ལུ་བྱམས་སྐྱོང་དང་ཕན་བདེ་བྱིན་ནི་ལུ་དམིགས་ཏེ་བཀལ་ཏེ་ཏེ་ཧ་ལམ་གྲ་སྒྲིག་ཚུད་དེ་ཡོདཔ་སྦེ་འདུག། ཏེ་དེ་ཡང་ཁ་ཙ་གཞུང་གིས་བརྡ་བརྒྱུད་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་གསོ་བའི་བློན་པོ་བདེ་ཆེན་དབངམོ་གིས་མི་རྒན་ཤོས་ཀྱི་སྲིད་བྱུས་ཀྱི་ཟིན་བྲིས་དེ་ཐག་བཅད་བཟོ་སྟེ་ལྷན་རྒྱས་གཞུང་ཚོགས་ནང་ལུ་ཆ་འཇོག་གི་དོན་ལུ་གསལ་ཞུ་ཕུལ་ནི་སྦེ་ཡོད་ཟེར་གསུངས་ཡི། སྤྱི་ལོ་2022ཀྱི་འབྲུག་གི་འཚོ་བའི་གནས་ཚད་ཀྱི་བརྟག་ཞིབ་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་མི་རྒན་ཤོས་51000ལྷགཔ་ཅིག་ཡོདཔ་ཨིན་མས། དེ་ཡང་མི་རློབས་ཀྱི་གྱངས་ཁ་ཡོངས་བསྡོམས་ལས་8%དེ་ཅིག་གི་རྩིས་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མི་རློབས་ཀྱི་ཕོ་ཚོད་སྙན་ཞུ་ནང་ལུ་སྤྱི་ལོ་2047ལས་མི་རྒན་ཤོས་ཀྱི་གྱངས་ཁ་དེ་118,000ལུ་ཡར་སེང་དང་མི་རློབས་ཀྱི་གྱངས་ཁ་ཡོངས་བསྡོམས་ལས་13%ལྷགཔ་ཅིག་གི་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་འདུག། དེ་སྒང་ལས་རྒྱལ་ཁབ་འདི་མི་རྒན་ཤོས་ཚུ་གི་མི་སྡེ་ཅིག་སྦེ་འོང་ནི་ཨིན་རུང་དེ་དང་བསྟུན་པའི་མཐུན་རྐྱེན་ཚུ་ཡང་དགོཔ་ཡོདཔ་ཨིན་མས། ཏེ་མཐུན་རྐྱེན་ཚུ་གི་གྲས་ལས་གཅིག་སྡོད་ཁྱིམ་ཚུ་ཨིནམ་ད་དེ་ཡང་འཛམ་གླིང་གསོ་བའི་ཚོགས་པའི་ལོ་ཚད་དང་བསྟུན་པའི་ཁྲོམ་སྡེ་གཞི་བཀོད་དང་འཁྲིལཝ་ད་ཁྲོམ་ཁ་ལུ་ཁྱིམ་ཚུ་མི་ཡར་མར་འབག་བཏུབ་པའི་འཕྲུལ་ཆས་བཙུགས་ནི་དང་མི་ལམ་ཚུ་རྐང་ཁྲི་འཁོར་ལོ་ཅནམ་ཚུ་འགྱོ་བཏུབ་སྦེ་བཟོ་དགོཔ་ཨིན་མས། ཨིན་རུང་ད་རེས་ཐིམ་ཕུག་ཁྲོམ་སྡེ་བཟུམ་ཅིག་ནང་ལུ་ཡང་ཁྱིམ་མང་ཤོས་ཅིག་ར་དེ་བཟུམ་གྱི་མཐུན་རྐྱེན་ཚུ་མེདཔ་ཨིན་མས། ད་རུང་འཛམ་གླིང་གསོ་བའི་ཚོགས་པའི་གཞི་བཀོད་དང་འཁྲིལཝ་ད་སྤྱིའི་སྐྱེལ་འདྲེན་འདི་ཚུད་དེ་འདུག། ཏེ་ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་བཱསི་ཚུ་གླ་ཆ་འཇམ་པའི་ཁར་བློ་གཏད་པའི་སྐྱེལ་འདྲེན་གྱི་ཞབས་ཏོག་ཅིག་ཨིན་རུང་ཞབས་ཏོག་ཚུ་ཌི་ཇི་ཊལ་ནང་འགྱུར་བཅོས་འགྱོ་བའི་སྒང་ལས་མི་རྒན་ཤོས་ཚུ་གིས་དེ་སྦེ་འགྱུར་བ་འགྱོ་མི་འདི་དང་འཁྲིལ་ཚུགས་པར་ལཱ་ཁག་བཏང་ནི་ཨིནམ་སྦེ་བཀོད་ནུག། དེ་བཟུམ་སྦེ་ད་རེས་ཁྲོམ་ཁ་ལུ་མི་མང་གི་ཞབས་ཏོག་འཕྲུལ་རིག་གི་ཐོག་ལས་འབད་དགོ་པའི་སྒང་ལས་མི་རྒན་ཤོས་ཚུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ང་བཅས་ཁྲོམ་སྡེ་ཡི་བཱསི་ནང་འགྱོ་བའི་སྐབས་ང་བཅས་རྒན་ཤོས་མང་ཤོས་ཅིག་ར་ཆོས་མ་བལྟ་ནི་འདི་གིས་བཱསི་ནང་གི་ལམ་ལུགས་ཀྱི་སྐོར་ལས་ཧ་མི་གོ་ཡི། དེ་བཟུམ་སྦེ་ཁྲོམ་ཁ་ལས་སྣུམ་འཁོར་འུར་བརྗེ་འཐབ་པའི་དུས་ཚོད་ཁར་རྐང་སྟོང་སྦེ་འགྱོ་བའི་སྐབས་ཚེ་སྲོག་ལུ་བར་ཆད་མི་འབྱུང་ག་མནོ་ཚ་གྱང་ཡང་ལང་དགོཔ་ཐོནམ་མས། ང་བཅས་སྨན་ཁང་ནང་འགྱོ་སྟེ་འབད་རུང་མི་གཅིག་འཁྱིད་མ་འགྱོ་བ་ཅིན་མགུ་འཐོམ་དགོཔ་ཐོནམ་མས། ཏེ་དྲུང་འཚོ་ལས་སྨན་ཡིག་ཐོབ་སྟེ་འབད་རུང་ག་ཅི་འབད་དགོཔ་ཨིན་ན་མི་ཤེས་པས། ནཱ་ལུ་ང་བཅས་གཡུས་ཁ་བཟུམ་སྦེ་མེན་པས། སྨན་ཁང་སྦོམ་འདུག། ང་ཐོལ་ཐོལ་ར་སྨན་ཁང་ནང་སྨན་ལེན་པར་འགྱོ་དགོཔ་ཨིན་རུང་དེ་སྒང་ང་ར་དང་གཅིག་ཁར་ང་ར་གི་བུ་འདི་ཡང་འཁྱིད་འགྱོ་དགོ། ཐོལ་ཐོལ་སྐབས་ཁོ་ལཱ་གིས་མ་ཁོམ་ད་སྨན་ཁང་ནང་མི་ཚུ་དང་གཅིག་ཁར་འབྲེལ་བ་འཐབ་མ་ཤེསཔ་ལས་ལཱ་ཁག་འདུག། ཨིན་རུང་རྒན་ཤོས་ཚུ་གི་སྲིད་བྱུས་འདི་ཆ་འཇོག་གྲུབ་པའི་སྒང་ལས་དེ་བཟུམ་གྱི་དཀའ་ངལ་འབྱུང་མི་ཚུ་སེལ་ཚུགས་པའི་རེ་བ་འདུག། ཏེ་གསོ་བའི་བློན་པོ་གིས་གསུངས་མི་ནང་ཟིན་བྲིས་འདི་ལྷན་རྒྱས་གཞུང་ཚོགས་ནང་བཙུགས་ཏེ་སྲིད་བྱུས་འདི་མགྱོགས་སུ་ཅིག་སྦེ་སྒོ་འབྱེད་འབད་ནི་གི་འཆར་གཞི་ཡོད་ཟེར་ཨིན་མས། GNHC did quite an extensive consultation, went beyond the traditional sector. རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་ལས་སྡེ་དང་རྒྱལ་འཛིན་རྒན་ཤོས་ཚོགས་པ་ཚུ་དང་གཅིག་ཁར་བསྟུན་གྲོས་རྒྱས་ཤིང་རྒྱསཔ་སྦེ་ར་འབད་ཡི། ད་རུང་ང་བཅས་ཀྱིས་སྲིད་བྱུས་འདི་གི་སྐོར་ལས་ཧེ་མའི་བློན་པོ་བགྲེསཔ་དང་ཞི་གཡོགཔ་དགོངས་ཞུ་འབད་མི་དེ་ལས་ཁྲི་ལས་ནང་ལཱ་འབད་མི་དགོངས་ཞུ་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ཅི། These retired officials from the civil servant, ex-ministers. ཏེ་མི་རྒན་ཤོས་ཚུ་གི་རྒྱལ་ཡོངས་སྲིད་བྱུས་འདི་ཡང་ན་ཧིང་སྤྱི་ཟླ་ལྔ་པའི་ནང་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་གསོ་བའི་ལྷན་ཁག་དང་རྒྱལ་འཛིན་རྒན་ཤོས་ཚོགས་པ་གཅིག་ཁར་མཉམ་འབྲེལ་འབད་དེ་འཆར་གཞི་ཚུ་བརྩམ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་སོ་ལགས། ད་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་མི་རྗེ་གསོ་བའི་བློན་པོ་དང་གཅིག་ཁར་ཏེ་དྲི་ལན་གྱི་ཐོག་ལས་སྦེ་ཕུལ་གེ་ཟེར་ཞུ་ནི། ལགས་སོ་བློན་པོ་ལགས། ད་དང་པ་ར་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་སྤྱི་ལོ་2022ནང་ལུ་ཏེ་ང་བཅས་ར་གི་མི་རྒན་ཤོས་དེ་ཚུ་ལུ་ཏེ་ཕན་ནི་གི་དོན་ལས་ཏེ་ཐུགས་བཞེད་རྒྱ་ཆེ་ས་ལས་གནང་སྟེ་གི་སྦེ་ད་མི་རྒན་ཤོས་ཀྱི་སྲིད་བྱུས་ཅིག་དེ་སྦེ་ཟིན་བྲིས་བཏབ་གནང་ནུག་པ་ལགས། ད་ཨ་ནི་ཏེ་དང་པ་ར་སྲིད་བྱུས་དེ་སྦེ་བཟོ་དགོ་པའི་གི་གནད་དོན་གཙོ་བོ་ར་ག་ཅི་ཨིན་ན། ཏེ་སྲིད་བྱུས་འདི་ནང་ལུ་ག་ཅི་ར་ཚུད་དེ་ཡོདཔ་ཨིན་ན། ཏེ་ཨ་ནི་སྐོར་ལས་ཁ་གསལ་ཅིག་གསུང་གནང་ལགས། ལགས་ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་སྲིད་བྱུས་ཀྱི་གྲས་ལས་སྲིད་བྱུས་ཨ་ནི་གི་ཏེ་ཕན་པ་འདི་གནམ་མེད་ས་མེད་ཕན་པ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒན་ཤོས་ཀྱི་སྲིད་བྱུས་འདི་གཟིགས་པ་ཅིན་ང་བཅས་ར་ཞབས་ཏོག་འདི་ག་ཅི་ར་ཕུལ་ནི་འབད་རུང་ར་དང་པ་ར་གཞི་འགྱམ་འདི་གནམ་མེད་ས་མེད་སྒྲིང་སྒྲིང་དགོ་པས་ལགས། ད་ཨ་ནི་སྲིད་བྱུས་འདི་གིས་ད་ཨ་ནི་གཞི་འགྱམ་འདི་སྒྲིང་སྒྲིང་བཟོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཕའུན་ཌེ་ཤཱན་ཨིན་ལགས། སར་བིསི་ཌི་ལི་ཝ་རི་གི་དོན་ལས་ལགས། ཏེ་ད་རིས་བཟུམ་ཅིག་སྦེ་འབད་བ་ཅིན་ཏེ་ང་བཅས་ཀྱི་ཨ་ནི་སྲིད་བྱུས་འདི་གི་གཟིགས་པ་ཅིན་སྲིད་བྱུས་འདི་ནང་ལུ་གནམ་མེད་ས་མེད་ཨ་ནི་ཁྱད་མ་འདྲཝ་མ་འདྲཝ་སྦེ་ཡོད་ལགས། ད་དང་པ་འདི་ར་ང་བཅས་ར་མི་སེར་ལུ་ཞབས་ཏོག་འདི་ཨིན་ལགས། ད་ནཱ་བུ་གིས་ག་ར་གིས་མཁྱེན་ལགས། ང་བཅས་ཀྱི་ཨོག་ཊོ་བར་ཟླཝ་10གི་ཏ་རིག་1འདི་ལས་འགོ་བཙུགས་ཏེ་གིས་སྦེ་ཟླཝ་10འདི་ག་ར་ང་བཅས་ཏེ་ང་བཅས་ར་རྒན་ཤོས་ཀྱི་ཉིནམ་ཟེར་རྒན་ཤོས་ཀྱི་ཟླཝ་ཟེར་ཨ་ནི་ཟླཝ་གཅིག་ནང་ལུ་ཏེ་ང་བཅས་ཀྱི་གསོ་བའི་ལྷན་ཁག་གིས་རྒན་ཤོས་འདི་ཚུ་ག་ར་ཨིང་སྐད་ནང་འབད་བ་ཅིན་ཨེ་ནུ་ཝལ་ཧེལཐ་ཅེཀ་ཨཔ་ཟེར་ན་ནིང་མེད་རུང་ཏེ་གཟུགས་ཀྱི་ཁམས་གཟུགས་ཁམས་འདི་ག་དེ་སྦེ་འདུག་ག་བལྟ་ནི་གི་དབྱེ་ཞིབ་འབད་ནི་གི་ཏེ་ང་བཅས་ཀྱིས་ལོ་རེ་ཆད་ར་ཏེ་ཨ་ནི་ཟླཝ་10གི་ཉིནམ་གཅིག་ནང་ལུ་ཏེ་འབདཝ་ཨིན་ལགས། ད་འདི་དང་འདྲཝ་སྦེ་ཏེ་ད་ཅི་ནཱ་ནིའུསི་ནང་ཡང་གསུངས་དེས་ལགས། ཏེ་ཞབས་ཏོག་གཞན་སྐྱེལ་འདྲེན་དང་འདྲ་བའི་གི་ཞབས་ཏོག་ཏེ་སྨན་ཁང་ནང་ཚོང་ཁང་ནང་ཁྱིམ་ནང་སྡོདཔ་ད་གི་སྟབས་མ་བདེཝ་འདི་ཚུ་ཏེ་ཨ་ནི་ག་ར་ཏེ་ཨ་ནི་སྲིད་བྱུས་འདི་གིས་སེལ་འོང་ཟེར་ཞུ་ནི་སྦེ་ཨིན་ལགས། ད་རྩ་བ་ར་ང་བཅས་ཨེཇ་ཕི་རེནཌ་ལི་ཟེར་ཞབས་ཏོག་འདི་ཁག་ཆེ་ལགས། ད་ཞབས་ཏོག་འདི་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་གསོ་བའི་ལྷན་ཁག་གིས་གོ་སྒྲིག་འཐབ་སྟེ་གིས་སྦེ་ཏེ་ང་བཅས་སྨན་ཁང་ནང་ལུ་འགྱོཝ་ད་ལུ་ཏེ་གྱལ་ནང་སྡོད་མི་དགོ་པས། རྒན་ཤོས་ཨིན་པ་ཅིན་འདི་ཚུ་ལུ་ཀི་དེབ་ཅིག་ཕུལ་ཞིནམ་ལས་སྦེ་ཏེ་རྒན་ཤོས་འདི་ནཱ་གྱལ་ནང་ལུ་སྡོད་མི་དགོ་པས། ཏེ་ཞབས་ཏོག་འདི་ཨིང་སྐད་ནང་འབད་བ་ཅིན་པ་ཡོ་རི་ཊི་ཟེར་སླབ་མས། འདི་ལུ་ཁོང་ལུ་གདམ་ཁ་ཕུལ་ཏེ་གིས་སྦེ་ཏེ་ཁོང་ལུ་ད་ལྟོ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་ང་བཅས་ར་བཱས་ནང་འགྱོ་རུང་བཱས་ནང་ལུ་ཡང་བཙུགས་ཏེ་གིས་ཡོད་ལགས། ད་རྒན་ཤོས་སྡོད་སའི་གི་ས་གོ་འདི་ཚུ་འདི་དང་འདྲཝ་སྦེ་ཏེ་ང་བཅས་ར་གཞན་ཁ་ལས་ཕར་འགྱོཝ་ད་ཡང་ཨ་ནི་ལགས། ད་གཉིས་པ་འདི་ཨ་ནི་ནང་ལུ་གཅིག་འདི་ད་ཅི་ནཱ་གསུངས་དེས་ལགས། ད་ཨ་ནི་ཐེངས་པོ་ཅིག་ལུ་སྲིད་བྱུས་འདི་འོངམ་ཅིག་ཏེ་ལག་ལེན་འཐབ་སྟེ་གིས་འབད་ཚུགས་ག་ཟེར་བ་ཅིན་ད་ཨ་ནི་ཨ་ཙི་ཙི་དཀའ་ངལ་འོང་། དེ་འབདཝ་ལུ་ཏེ་ང་བཅས་ཀྱི་པབ་ལིཀ་ཨིན་ཕ་སི་ཊྲག་ཅར་ནང་འདི་ཏེ་ག་ར་ཨེཇ་ཕི་རེནཌ་ལི་ཟེར་ལགས། ཨེཇ་ཕི་རེནཌ་ལི་ཨིན་ཕ་སི་ཊྲག་ཅར་ཟེར། ཏེ་རྒན་ཤོས་འདི་ཚུ་གིས་ཆབ་གསང་ཅིག་འགྱོ་རུང་ལགཔ་བཟུང་སའི་གི་ས་གོ་ཅིག་ཡོདཔ་སྦེ་ལགས། གཞོནམ་བཟུམ་སྦེ་མེན་པར་ཁོང་རྒན་ཤོས་འགྱོ་ཡི་འགྱོ་ཡི་ཏེ་གཟུགས་གནམ་མེད་ས་མེད་ཁེ་ཀོ་མེད་ལགཔ་བཟུང་ས་རེ་མེད་འབད་བ་ཅིན་སྟབས་མ་བདེ་བ་ཅིན་ཨ་ནི་འདི་ཚུ་ཡང་སར་བི་སེས་འདི་ཚུ་ཡང་ཏེ་འདི་ནང་ལུ་ཚུད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ང་བཅས་ར་གི་མི་རྒན་ཤོས་འདི་ཚུ་ལུ་ཁག་ཆེ་ཤོས་ཅིག་འདི་ཏེ་ད་རུང་ནཱ་འཛམ་གླིང་གསོ་བའི་གཞི་བཀོད་དང་འཁྲིལཝ་ད་ལུ་ཡང་ཏེ་དང་པ་ར་ང་བཅས་ར་གི་སྡོད་ཁྱིམ་འདི་ཚུ་ནང་ལུ་ཏེ་མི་ཡར་དང་མར་འབག་བཏུབ་པའི་གི་འཕྲུལ་ཆས་དེ་སྦེ་བཙུགས་དགོ་པས་སྨོ་ལགས། ཏེ་གཅིག་འདི་ད་སྣུམ་འཁོར་སྐྱེལ་འདྲེན་བཱས་ནང་ལས་ཕར་འགྱོ་བའི་སྐབས་ལུ་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་མི་རྒན་ཤོས་མང་ཤོས་ཅིག་ར་ཏེ་ཆོས་མ་བཏབ་མི་མས་པ་ལགས། ཨ་ནི་འབདཝ་ད་ད་དེ་ནང་སྐྱེལ་འདྲེན་བཱས་འདི་ཚུ་ནང་ལས་ཕར་གྱི་ཏེ་ཌི་ཇི་ཊལ་སིས་ཊམ་ཟེར་ཏེ་ཁོང་གིས་དེ་ནང་ལུ་ཀཱཌ་འདི་ཚུ་བཙུགས་དགོ་པས་དེ་སྦེ་འདུག་ལགས། ཨ་ནི་འབདཝ་ད་རྒན་ཤོས་ཆོས་མ་བཏབ་མི་འདི་ཚུ་ཏེ་དེ་ནང་ལུ་བྱོན་ནི་ལུ་ཡང་ཏེ་ལཱ་ཁག་རྐྱབ་མས་ཟེར་སྨོ་ལགས། ཏེ་ཨ་ནི་བཟུམ་གྱི་ཐོག་ལས་ཏེ་ནཱ་བུ་གིས་ད་ཁོང་ལུ་སྟབས་བདེ་ཏོག་ཏོ་ཁོང་གིས་དེ་སྦེ་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཏེ་དེ་སྦེ་འཆར་གཞི་འདི་ཚུ་ག་དེ་སྦེ་ར་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྟོན་དོ་ལགས། ལགས་སོ། ཏེ་མ་པ་ད་རེས་མ་པ་མེདཔ་འདི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ང་བཅས་ར་བཱས་ནང་ལས་ཕར་འགྱོ་འབདཝ་ད་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་འདི་རྒན་ཤོས་ཅིག་ཨིན་ཟེར་བ་ཅིན་མ་པ་ལས་ར་ང་བཅས་ཀྱི་བརྩོན་ཤུགས་ཅིག་ར་སོ་སོ་སྦེ་འདུག་པ་ལགས། ཨའེ་ང་བཅས་རྒན་རྒས་ཅིག་མས་ཆ་རོགས་འབད་དགོ་པས་ཟེར་བའི་གི་ཨ་ནི་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་ག་ར་ལུ་ཨ་ནི་དཔའ་ཉམས་ཅིག་ཡོད་ལགས། ང་བཅས་ལུ་ཨའེ་རྒན་ཤོས་ཅིག་མས་ཆ་རོགས་ཅིག་འབད་བྱིན་གེ་ཟེར། ཏེ་ཨ་ནི་ཅིག་ཡོད་ནི་འདི་གིས་འདི་ནང་ཏེ་ནི་ལས་དོ་རུང་ད་རེས་བཱས་ནང་འབད་རུང་ཡང་ཏེ་སིཊ་འདི་ཚུ་འདི་ཡོད་ལགས། སྡོད་ནི་གི། ད་ཨ་ནི་འབདཝ་ད་ལུ་ད་ཨ་ནི་སྲིད་བྱུས་དང་འཆར་གཞི་དང་ཁྲིམས་ལུ་རྐྱངམ་ཅིག་སྦེ་མ་བཞག་པར་ཏེ་ང་བཅས་ར་མི་ག་ར་གིས་འདི་ནང་ལུ་ཏེ་ལག་ལེན་འཐབ་ནི་གི་གནམ་མེད་ས་མེད་གོ་སྐབས་སྦོམ་སྦེ་འདུག་པ་ལགས། ད་དཔེ་ཞུ་བ་ཅིན་བཱས་ཀྱི་རྐང་ཁྲི་གུ་སྡོད་ད་པ་ཅིན་རྒན་ཤོས་ཅིག་འོང་པ་ཅིན་ཨ་ཏེ་ཡར་ལོང་སྦེ་ནཱ་བཞུགས་ཟེར་སྨོ་ལགས། ཏེ་ཨ་ནི་ཅིག་འབད་ད་པ་ཅིན་ཏེ་གནམ་མེད་ས་མེད་འཆར་གཞི་སྒྲིག་སྟེ་གིས་འབད་འདི་ནང་ལུ་མ་འབད་བ་ཅིན་འདི་ནང་ཁྲིམས་བཀལ་ཨ་ནི་སྦེ་མེན་པར་ཨ་ཙི་ཙི་ང་བཅས་ར་སི་ཝིག་སེནསི་ཟེར་སྨོ་ལགས། ཨ་ནི་འོང་ནི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ང་བཅས་ར་མི་སེར་ག་ར་གིས་ཅིག་མི་རེ་རེ་གིས་འགན་ཁུར་ཅིག་འབག་སྟེ་གིས་སྦེ་ཏེ་ཨ་ནི་སྦེ་ཨིན་རྒན་ཤོས་ཅིག་ཨིན་ཨའི་ཕ་མས་འདི་ཆེ་ང་བཅས་ཆ་རོགས་འབད་དགོ་ཟེར་ཅིག་འོང་པ་ཅིན་ཏེ་ཨ་ནི་འདི་མ་པ་ལོང་ལཱསི་ཊིང་འོང་ཟེར་མནོཝ་མས་ལགས། ལགས་སོ། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་རའི་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་འདི་གིས་ཏེ་ཁྲིམས་ར་སྐབས་སུ་འདི་ད་ག་ར་གིས་དེ་སྦེ་ཆ་རོགས་མཛད་གནངམ་མས་སྨོ་ལགས། ཨིན་རུང་ཡང་ད་མང་ཤོས་ཅིག་ཏེ་རྟེན་དང་འདི་བལྟ་མི་ག་ཡང་མེད། ཏེ་སྨན་ཁང་ནང་འགྱོ་སྟེ་འབད་རུང་ཁོང་ར་རྐྱངམ་ཅིག་སྦེ་འགྱོ་དགོ་པའི་གི་དུས་ཚོད། ཁྲོམ་ཁ་ལུ་འགྱོ་རུང་ཡང་ཁོང་ར་རྐྱངམ་ཅིག་སྦེ་འགྱོ་དགོ་པའི་གི་ཏེ་དེ་སྦེ་འདུག་པ་ལགས། ད་ཨ་ནི་འདི་ཚུ་ལུ་གཞུང་གི་ཁ་ཐུག་ལས་ཏེ་ཁོང་ལུ་སྨན་ཁང་ནང་འགྱོ་རུང་ཡང་ཏེ་འཕྲལ་ལས་ཁོང་གི་འགྱོ་ས་གི་ས་གོ་དེ་ཨ་ནཱ་ཨིན་མས་ཟེར་ཏེ་ཕར་ལས་དེ་སྦེ་ད་ཆ་རོགས་འབད་བྱིན་མི་འདྲཝ་ཨ་ནི་བཟུམ་གྱི་བཟོ་ནི་གི་དེ་སྦེ་འཆར་གཞི་ག་ནི་ཡང་མེད་ག་ལགས། ལགས། ཨ་ནི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་འདི་ མ་པ་ལས་འབད་དགོཔ་དོན་དེ་ཅིག་མས་ལགས། ད་ཨ་ནི་བཟུམ་སྦེ་ད་རིས་རྒྱལ་ཡོངས་སྨན་ཁང་ནང་འགྱོ་བ་ཅིན་ཏེ་རྩ་བ་ར་བདེ་སྲུང་འདི་ཚུ་ཡོད་པ་ལགས། ཕར་ད་རིས་གཱཌ་འདི་ཚུ་ཨ་ནི་འདི་ཚུ་ལུ་འགྱོ་བ་ཅིན་ཏེ་རྒན་རྒས་འབད་བ་ཅིན་ཨ་ནཱ་འགྱོ་དགོ། ལའིན་ནང་སྡོད་མི་དགོ། སྡོད་སའི་ས་གོ་ཨ་ནཱ་ཨིན་ཟེར། ཏེ་ཨ་ནི་འདི་ཚུ་འདི་ད་ཞབས་ཏོག་འདི་ད་ལྟོ་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྤུས་ཚད་འདི་ཏེ་ཨ་ཙི་ཙི་ཏེ་ཨིམ་པུརུབ་འབད་དགོཔ་འདུག། ཏེ་ཨ་ནི་ང་བཅས་ཀྱིས་འབད་དོ་ཟེར་ཞུ་ནི་སྦེ་ཨིན། ཏེ་འཆར་གཞི་འདི་འོང་མི་སྒང་ལས་དེ་ལས་ཨ་ནི་འདི་མ་པ་ལས་འབད་ར་འབད་དགོ་ཟེར་ཡང་ཉོ་བ་ལགས། ད་ལྟོ་འདི་འབད་ཅི་མ་ཅི་ལེགས་ཤོམ་མས་ཟེར་མེན་པ་ལགས། ཏེ་འཆར་གཞི་འདི་འོང་མི་སྒང་ལས་ད་འབད་ཅི་མ་ཅི་ལེགས་ཤོམ་མས་ཟེར་མེན་པར་འབད་ར་འབད་དགོ་ཟེར་ཡང་ཉོ་བ་ལགས། ལགས། ལགས་ལགས། བཀའ་དྲིན་ཆེ་ལགས། ད་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་ཏེ་སྙན་ཞུ་དང་འཁྲིལཝ་ད་ད་རེས་འབྲུག་མི་ཕྱི་རྒྱལ་ལུ་ཡོད་མི་ཚུ་གི་གྲས་ལས་ཏེ་མང་ཤོས་ར་ཨོསི་ཊ੍ރེ་ལི་ཡ་ལུ་ཡོདཔ་ཨིན་མས། ཏེ་ད་རེས་འབྲུག་མི་མང་ཤོས་ཅིག་ར་ཏེ་ཨོསི་ཊ੍ރེ་ལི་ཡ་ལུ་གཏན་འཇགས་སྡོད་ནི་གི་ཏེ་གདམ་ཁ་རྐྱབ་དོ་ཡོདཔ་ད་དེ་སྦེ་གཏན་འཇགས་སྡོད་ནི་གི་གོ་སྐབས་ཐོབ་ཚུགས་པ་ཅིན་ཏེ་མི་ངོམ་འདི་གིས་རྒྱལ་ཁབ་འདི་ནང་ལུ་ནམ་ར་སྡོད་དགོ་རུང་ཏེ་སྡོད་ཆོག་ནི་དང་ཏེ་ཁོང་ར་གི་བཟའ་ཚང་གི་འཐུས་མི་ཚུ་ལུ་ཡང་ཏེ་ཨོསི་ཊ੍ރེ་ལི་ཡ་ལུ་ལེན་ནི་དང་དེ་ལས་རྒྱལ་ཁབ་འདི་ནང་གི་ཏེ་རྒྱལ་ཡོངས་གསོ་བའི་ལམ་ལུགས་ནང་ལུ་ཏེ་འཛུལ་ཆོག་ནི་དེ་བཟུམ་སྦེ་རྒྱུ་ནོར་ཚུ་ཉོ་ནི་གི་དོན་ལས་ཏེ་སྐྱིན་འགྲུལ་ཡང་ཐོབ་ཚུགས་ནི་མས། འདས་པའི་ལོ་ཚུ་ནང་འབྲུག་མི་ལེ་ཤ་ཅིག་ར་ཨོསི་ཊ੍ރེ་ལི་ཡ་ལུ་ཆོས་ལྟ་བ་དང་ལཱ་འབད་ནི་གི་དོན་ལས་འགྱོ་འགྱོ་ས་ར་ཡོདཔ་ཨིན། ཨིན་རུང་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་རྒྱལ་ཁབ་འདི་ནང་ལུ་ར་སྡོད་ཆོག་པའི་ཆོག་ཐམ་ལེན་ནི་གི་གདམ་ཁ་རྐྱབ་མི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་གི་དོན་ལས་འབྲུག་མི་མང་ཤོས་ཅིག་གིས་ར་གསོ་བ་དང་བཟོ་རིག་དེ་ལས་འཕྲུལ་རིག་དང་འབྲེལ་བའི་གཞན་མི་ཆོས་ཚན་ཚུ་ནང་དཔེ་ཆ་ལྟ་མི་གི་གྱངས་ཁ་འདི་ཡང་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། The Bhutanese who are on PR would rather like to invest in Australia, not because འབྲུག་མི་ནང་ལུ་ཁྱིམ་ཉོ་མི་འདི་ཡང་བདུན་ཕྲག་ཨ་རྟག་ར་ཁྱིམ་གྱི་ཁང་གླ་སྤྲོད་མི་འདི་བ་ཁྱིམ་ཉོ་མི་འདི་དྲག་པས། དེ་ཡང་ཁྱིམ་ཉོ་ད་པ་ཅིན་ཁྱིམ་གྱི་ཁང་གླ་སྤྲོད་མ་དགོ་པའི་ཁར་ཤུལ་ལས་རང་དགོངས་ཞུ་འབད་བའི་སྐབས་ལུ་ད་ལོག་འབྲུག་ལུ་འོང་དགོ་པ་ཅིན་ཁྱིམ་འདི་བཙོང་སྟེ་དེ་ནང་ལས་ཐོབ་པའི་མ་དངུལ་འདི་བསགས་བཞག་ཚུགས་པས། The mortgage payment would be around $400. So considering the rental, it's kind of rental savings. ཡར་ལས་འོང་མི་འདི་ཚུ་གིས་ད་ག་ར་ཁོང་ར་གི་ལཱ་གཡོག་འདི་ཚུ་བཀོ་བཞག་སྦེ་ནཱ་ལུ་འདི་ཚུ་ར་ཏེ་ཨིང་སྐད་ནང་འབད་བ་ཅིན་པི་ཨར་སླབ་མི་སྨོ། པི་ཨར་ཐོབ་ནི་གི་དོན་ལུ་ཏེ་ནཱ་འོང་། དེ་ལས་ཁོང་འདི་ཚུ་གིས་ད་ཡར་ལས་དཔེ་ཆ་ལྟ་ནི་འདི་ཚུ་ཡང་ག་ར་པི་ཨར་གྱི་ནང་ཨ་ནི་པི་ཨར་གྱི་ལིསཊ་ནང་ཚུད་མི་འདི་ཚུ་ལྟ་བར་འོང་མས་པ། ཏེ་དེ་ཡང་དང་པ་ཟེརཝ་ད་ཁོང་ར་གི་མི་ཚེ་འདི་ཏེ་ཨ་ནི་ཡར་འབྲུག་རྒྱལ་ཁབ་དང་གཅིག་ཁར་ཕྱདཔ་ད་ནཱ་ཧེང་སྐལ་ཏེ་ཨ་ཙི་ཨ་ནི་ལག་ཤུ་རི་ལའིཕ་འདི་ཚུ་དགོ་ནི་གི་དོན་ལུ་སྦེ་ཨིན་མས་པ། ཏེ་ཁ་ཙ་བློན་ཆེན་གྱིས་བརྡ་བརྒྱུད་ཚུ་དང་ཕྱད་པའི་སྐབས་འབྲུག་མི་གཏན་འཇགས་ཨོསི་ཊ੍ރེ་ལི་ཡ་ལུ་སྡོད་ནི་གི་དཔའ་བཅམ་པ་ཅིན་དངུལ་གྱི་དཀའ་ངལ་ཐོན་འོང་ཟེར་གསུངས་ཡི། ཏེ་ང་བཅས་ར་ལཱ་ཆུང་བ་ཅིག་འབད་འབད་འབད་མར་སྡོད་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ད་རིས་ལཱ་བཞག་ད་པ་ཅིན་ནངས་པ་ཟ་ནི་འབད་འབད་ཡར་འགྱོ། སྟབས་མ་བདེ་ཁག་ཁ་སྦེ་འགྱོ་འོང་ལགས། So from a rich Bhutanese, when they are planning to come back, they become a poor Australian. So ཨ་ནི་ཚུ་རུང་མར་ང་བཅས་ཀྱིས་ཨ་ནི་ཤེས་པ་ཅིན་འདི་མར་སྡོད་མི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་ཆེན་གྱིས་མི་དེ་སྦེ་འགྱོ་མི་འདི་བཀག་ནི་གི་ཐབས་ཤེས་ཟེར་རུང་ད་རིས་གཞུང་གི་ཁ་ཐུག་ལས་ལེགས་སྒྱུར་འབད་མི་འདི་ཨིནམ་སྦེ་གསུངས་ཡི། ཏེ་ད་རིས་འབྲུག་གི་གཞུང་ཚབ་ཡིག་ཚང་ཚུ་ནང་ཐོ་བཀོད་འབད་དེ་ཡོད་མི་དང་འཁྲིལཝ་ད་རྒྱལ་ཁབ་113ནང་ལུ་འབྲུག་མི་332,200ལྷགཔ་ཅིག་ཡོདཔ་ཨིན་མས། དེ་ནང་ལས་འབྲུག་མི་མཐོ་ཤོས་ར་ཨོསི་ཊ੍ރེ་ལི་ཡ་ལུ་11000དེ་ཅིག་དང་དེ་གི་འོག་ལས་ར་རྒྱ་གར་ལུ་འབྲུག་མི་9500ལྷགཔ་ཅིག་ཡོད་མི་འདི་ཨིན་མས། དེ་ལས་འབྲུག་མི་ཉུང་ཤོས་ར་འཇར་མ་ནི་ལུ་ཨིནམ་ད་དེ་ཡང་རྒྱལ་ཁབ་དེ་ནང་འབྲུག་མི་100ལྷགཔ་ཅིག་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་འཁྲིལཝ་ད་ད་ལྟོ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་ཏེ་བློ་བདེ་ཏོག་ཏོ་སྦེ་ར་ཡོད་ཟེར་ཨིན་མས། ཏེ་བློན་པོ་གིས་ཕྱིའི་དངུལ་ག་དེམ་ཅིག་ཡོདཔ་ཨིན་ན་ཏེ་ཁ་གསལ་སྦེ་གསུང་མ་བཏུབ་རུང་རྒྱལ་ཁབ་ནང་ལུ་ཟླཝ་14དེ་ཅིག་གི་དོན་ལས་ཏེ་ཕྱི་ལས་ཁག་ཆེ་བའི་གི་ཅ་ནམ་གྱི་རིགས་ཚུ་ཉོ་ནི་གི་དོན་ལས་ཕྱིའི་དངུལ་ལངམ་སྦེ་ར་ཡོད་ཟེར་གསུངས་ཡི། དོ་རུང་དངུལ་རྩིས་བློན་པོ་གིས་ཏེ་ད་རེས་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་གི་དོན་ལུ་ཏེ་གཞུང་གི་ཁ་ཐུག་ལས་ཐབས་ལམ་ཚུ་ལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་རྩ་ཁྲིམས་ནང་ལུ་ཡང་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་ཉུང་ཤོས་ར་ཏེ་ཕྱི་ལས་ལོ་གཅིག་གི་རིང་ལུ་ལངམ་སྦེ་གི་མཁོ་ཆེ་བའི་ཏེ་ཅ་ནམ་གྱི་རིགས་ཚུ་ཉོ་ཚུགས་པའི་གི་ཏེ་མ་དངུལ་བཞག་དགོཔ་སྦེ་ཡོདཔ་ཨིན་མས། ད་ད་ལྟོ་ང་བཅས་ཧིས་ཊོ་རི་ཀ་ལི་ལྟ་བ་ཅིན། Even 10 years ago, our reserve positions were not comfortable. ད་རེས་རྒྱལ་སྤྱི་ནང་ལུ་ར་དངུལ་གྱི་དཀའ་ངལ་འབྱུང་མི་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི། དེ་བཟུམ་སྦེ་ཡུ་ཨེསི་ཌོ་ལར་དང་ཕྱདཔ་ད་འབྲུག་དང་རྒྱ་གར་གྱི་ཏི་རུ་གི་གནས་གོང་མར་ཕབ་འགྱོ་མི་དེ་གིས་གནས་སྟངས་དེ་ལཱ་ཁག་བཏང་སུ་ཅིག་སྦེ་ཡོད། ཨིན་རུང་ཧེ་མ་ལོ་ཚུ་དང་ཕྱདཔ་ད་ད་རེས་ཟད་འགྲོ་འདི་ཐེབས་སྦེ་ར་བཏང་དགོ་པས། ཏེ་ང་བཅས་ལུ་ཕྱིའི་དངུལ་གསོག་འཇོག་ག་དེམ་ཅིག་འབད་དེ་ཡོད་རུང་དེ་ཚུ་ད་ལྟོ་དང་མ་འོངས་ཀྱི་མཐའ་དོན་ལུ་གསོག་འཇོག་འབད་དེ་བཞག་དགོཔ་འདི་ང་བཅས་རའི་འགན་ཁུར་ཨིན། How can we maintain the reserve in the short term? རྒྱལ་ཁབ་ནང་ལུ་ད་རེས་ཁྲོམ་སྡེའི་ངོ་ཚབ་ཚུ་གི་དོན་ལས་གྱོན་ཆས་བརྟན་ཏོག་ཏོ་ཅིག་མེདཔ་འདུག། ཏེ་དེ་གིས་སྦེ་ཁོང་ཁྲོམ་སྡེའི་ངོ་ཚབ་ཚུ་ལཱ་དང་འགན་ཁུར་དེ་ལས་གྲོས་ཐག་བཅད་དགོ་པའི་གི་གནད་དོན་ཚུ་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ད་ཏེ་དེ་ཡང་ས་གནས་གཞུང་སྐྱོང་ལས་ཁུངས་ཀྱིས་ད་རེས་ཁྲོམ་སྡེ་གི་ངོ་ཚབ་ཚུ་གི་དོན་ལས་གྱོན་ཆས་ཀྱི་ཏེ་ཟིན་བྲིས་བཏབ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། སྐྱེས་ལོ་39་ལང་མི་བཀྲ་ཤིས་ཆོས་སྒྲོན་འདི་གཞལམ་སྒང་རྫོང་ཁག་གི་ཁྲོམ་སྡེའི་ངོ་ཚབ་ཨིནམ་ད་མོ་གིས་ད་རེས་ཁྲོམ་སྡེའི་ངོ་ཚབ་སྦེ་ཕྱག་ཞུ་མི་འདི་གནས་ཡུན་གཉིས་པ་ཨིན་མས། མོ་ལུ་ཁྲོམ་སྡེའི་ངོ་ཚབ་ཀྱི་ཉམས་མྱོང་ཚུ་ཡོད་དེ་འབད་རུང་ཁོང་གི་དོན་ལས་གྱོན་ཆས་བརྟན་ཏོག་ཏོ་ཅིག་མེད་ནི་དེ་གིས་མ་དངུལ་ཆ་འཇོག་སྒྲུབ་ནི་དང་ལམ་ལུགས་དང་སྒྲིག་གཞི་བཟོ་ནི་དེ་ལས་ཁྲོམ་སྡེའི་ས་གོ་ནང་གོང་འཕེལ་གྱི་ལཱ་ཚུ་འབད་ནི་དང་འབྲེལ་བའི་གྲོས་ཐག་སྦོམ་བཅད་ནི་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཅིག་ཁྲོམ་སྡེ་ངོ་ཚབ་ཚུ་ལུ་འགན་ཁུར་དང་འགན་འཁྲི་དང་ཨིང་སྐད་ནང་འབད་བ་ཅིན་ད་ལྟོ་པོརོ་པར་TOR ཟེར་ག་ནི་ཡང་མེད་ལགས། ད་ལྟོ་ད་ང་བཅས་མི་སེར་ལུ་ཞབས་ཏོག་ཕུལ་ནི་འབད་དོ་ད་ཞབས་ཏོག་ཧྲིལ་བུམ་སྦེ་ཕུལ་ནི་འབད་དོ་འབད་རུང་ད་ང་བཅས་ཀྱིས་འབད་མི་ཚུགས་པས་ལགས། ག་ཅི་ཟེར་བ་ཅིན་ང་བཅས་ལུ་འགན་ཁུར་དང་འགན་འཁྲི་ག་ནི་ཡང་མེད། As per Local Government Act དང་འཁྲིལ་ཏེ་འབད་བ་ཅིན་འདི་ད་ང་བཅས་ལུ་ཁྲོམ་སྡེ་ངོ་ཚབ་ཚུ་ལུ་འགན་ཁུར་དང་འགན་འཁྲི་འདི་འདུག་པ་ལགས། ཏེ་དེ་འབད་དོ་འབད་རུང་ད་ཡར་ལས་མར་བཀའ་གནང་མ་ཐོབ་འབད་ནི་འདི་གིས། ད་རུང་མོ་གིས་སླབ་མི་ནང་གྱོན་ཆས་འདི་བརྩམ་ད་པ་ཅིན་མོ་གིས་འགན་ཁུར་སྦོམ་སྦེ་འབག་སྟེ་མོ་རའི་རྫོང་ཁག་ནང་ཁྲོམ་སྡེ་གོང་འཕེལ་བཏང་ནི་ཟེར་ཨིན་མས། ཨིན་རུང་ད་རེས་མོ་རའི་འགན་ཁུར་འདི་རྫོང་ཁག་ནང་ལས་སྙན་ཞུ་ཚུ་ཁྲོམ་ཁའི་མི་སེར་ཚུ་ལུ་བརྡ་སླབ་ནི་ཅིག་ར་ཨིན་མས། འདི་གིས་ད་ང་བཅས་ལུ་པོརོ་པར་TOR ཅིག་ནང་འགན་ཁུར་དང་འགན་འཁྲི་བཟུམ་ཅིག་གནངམ་འདྲཝ་ཅིག་འབད་བ་ཅིན་ད་མི་སེར་གྱིས་ད་ལྟོ་ང་ལུ་ཡར་ལས་མར་ཨེག་ཊི་རྐྱབ་མས་ལགས། ག་ཅི་ཟེར་བ་ཅིན་ད་ཁྱོད་ལུ་ང་བཅས་ཀྱིས་བོར་བཙུགས་བཙུགསཔ་ཨིན། ཁྱོད་ཁྲོམ་སྡེ་གི་ངོ་ཚབ་ཅིག་འབད་ནི་འདི་གིས་ང་བཅས་ཀྱིས་བོར་བཙུགས་ནི་འདི་གིས་ཁྱོད་ཀྱིས་འབད་དགོ་ཁྱོད་ཀྱིས་བཅར་དགོ་ཟེར་ཡར་ལས་མར་ཨེབ་སྟེ་འབག་འོངམ་ད་ལུ་ད་ང་བཅས་ད་ང་གིས་ལན་ཚིག་ག་ཅི་ཞུ་ནི་མི་ཤེས་པས་ལགས། ད་ང་ར་སྦུག་ན་སི་ཊག་སྦེ་ལུས་མས་ལགས། དེ་དང་གཅིག་ཁར་ས་གནས་གཞུང་སྐྱོང་ལས་ཁུངས་དང་འཁྲིལཝ་ད་གྱོན་ཆས་འདི་གྲ་སྒྲིག་འགྱོ་བའི་སྒང་ལས་རྫོང་ཁག་ག་རའི་ཁྲོམ་སྡེ་ནང་ལུ་ག་ཅི་ར་འབད་དགོ་རུང་ལམ་ལུགས་ཅོག་འཐདཔ་སྦེ་ཐོན་འོང་ཟེར་ཨིན་མས། ཨིན་རུང་ལས་ཁུངས་དེ་གིས་གྱོན་ཆས་འདི་ནམ་གྲ་སྒྲིག་འགྱོ་འོང་ག་སླབ་མ་བཏུབ་ཨིན། གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ད་རེས་གསལ་བསྒྲགས་འབད་ཡི། ཏེ་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ཆུ་བཟང་སྒང་རྒེད་འོག་ཏེ་ཚོགས་རྒྱན་གཡུས་ཚན་ནང་ལས་སྐྱེས་ལོ་54་ལང་མི་ཀརྨ་རིན་ཆེན་ཨིན་མས། ཁོ་གིས་ཤེས་རིག་ནང་ལུ་གཙུག་ལག་ཤེས་ཡོན་འདི་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་མ་ཚད་ཏེ་གཙུག་ལག་ཤེས་ཡོན་འདི་ཨོསི་ཊེ་ལི་ཡ་ཨེ་ཌིཐ་ཀོ་ཝན་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་ཀརྨ་རིན་ཆེན་གྱིས་ལོ་ངོ་30་ལྷགཔ་ཅིག་སློབ་དཔོན་དང་ལེགས་སྦྱར་བ་དེ་ལས་རྫོང་རབ་དང་དྲུང་པ་སྦེ་ཞི་གཡོགཔ་ནང་ལུ་ཕྱག་ཞུ་ཡོདཔ་ཨིན་མས། ཏེ་ཚོགས་པ་གིས་གནས་ཚུལ་གསར་བཏོན་དང་འཁྲིལ་བ་ཅིན་ནད་ཡམས་ཀྱི་དུས་ཚོད་ཁར་ལུ་ཁོ་གིས་ཕུན་ཚོགས་གླིང་ལུ་རྐྱེན་ངན་འཛིན་སྐྱོང་སྡེ་ཚན་གྱི་ཏེ་འགོ་ཁྲིདཔ་སྦེ་ཕྱག་ཞུ་ཡོདཔ་མ་ཚད་ལྷོ་ཕྱོགས་ནད་ཡམས་ལས་བྱེད་ཚོགས་ཆུང་གི་འཐུས་མི་སྦེ་ཡང་ཕྱག་ཞུ་ནུག། ད་ལས་ཕར་རྒྱལ་ཁབ་ནང་ལུ་རྒྱལ་ཡོངས་བེསི་བོལ་གྱི་སྡེ་ཚན་ཡོདཔ་ཨིན། ཏེ་དེ་ཡང་འབྲུག་བེསི་བོལ་དང་སོཕཊ་བོལ་ཚོགས་པ་གིས་རྒྱལ་ཡོངས་བེསི་བོལ་གྱི་རྩེད་འགྲན་པ་ཚུ་གདམ་འཐུ་འབད་ཡོདཔ་ཨིན་མས། ཏེ་ཉིནམ་གསུམ་གྱི་རྩེད་འགྲན་པ་གདམ་འཐུ་གི་ལས་རིམ་དེ་ཁ་ཙ་མཇུག་བསྡུ་ནུག། རྒྱལ་ཁབ་ནང་ལུ་འགོ་དང་པ་རྒྱལ་ཡོངས་བེསི་བོལ་གྱི་སྡེ་ཚན་ནང་ལུ་སྐྱེས་ལོ་16་ལས་25་གི་བར་ན་འབད་མི་རྩེད་འགྲན་པ་20་ཡོདཔ་ཨིན་མས། ཁོང་ཆ་ཁྱབ་ཡང་བཙག་འཐུ་ནང་གྲལ་ཁར་གཏོགས་མི་35་གི་གྲས་ལས་གདམ་འཐུ་འབད་ཡོདཔ་ད་ཁོང་མང་ཤོས་ཅིག་ར་ཐིམ་ཕུག་གི་སློབ་ཕྲུག་ཚུ་ཨིན་མས། Hey, when you're that close, I don't want you to hit the cutoff guy. ཏེ་ཚོགས་པའི་སློབ་སྟོན་པ་དང་འཁྲིལཝ་ད་ཁོང་གདམ་འཐུ་འབད་དེ་ཡོད་མི་རྩེད་འགྲན་པ་ཚུ་རྒྱལ་སྤྱི་གི་གནས་ཚད་ཁར་དོ་འགྲན་འབད་ནི་གི་གྲ་སྒྲིག་མ་ཚུདཔ་ཚུན་ཚོད་སྦྱོང་བརྡར་མ་བཏུབ་བཏུབ་སྦེ་འབད་ནི་ཟེར་ཨིན་མས། Bhutanese players are raw, they're inexperienced, but they got a lot of potential. So I think, like, འབྲུག་པའི་རྩེད་འགྲན་པ་ཚུ་སྒྲིང་སྒྲི་ཙང་ཙ་ར་འདུག། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་དུས་ཅི་གནམ་སེར་ཁ་ཚུན་ཚོད་རྒྱལ་སྤྱིའི་སྡེ་ཚན་ཚུ་དང་གཅིག་ཁར་རྩེད་འགྲན་འབད་མི་ཚུགས། ཨིན་རུང་དེ་ཅིག་གི་ནང་འཁོད་ཁོང་ཆ་ཁྱབ་ཧ་ལམ་ཅིག་གྲ་སྒྲིག་ཚུད་འོང་ཟེར་མནོཝ་མས། India, Nepal, Bangladesh is not as strong as Japan or Korea. བེསི་བོལ་གྱི་རྩེདམོ་འདི་འཛམ་གླིང་ག་ཏེ་ལུ་ཡང་ཡོངས་གྲགས་ཡོད་པའི་རྩེདམོ་ཅིག་སྦེ་རྩེད་དོ་ཡོད་རུང་འབྲུག་ལུ་རྩེདམོ་འདི་གསརཔ་ཅིག་འབདཝ་ལས་ན་གཞོན་ཚུ་གིས་ཨ་ཙི་རེ་རྩེདཔ་མ་གཏོགས་དེ་ཅིག་ར་དར་ཁྱབ་འགྱོ་སྟེ་མེདཔ་ཨིན། ཏེ་སློབ་སྟོན་པ་དང་འཁྲིལཝ་ད་རྩེད་ཐང་དང་རྩེདམོ་འདི་གི་ཅ་ཆས་ཚུ་ལངམ་སྦེ་ར་ཡོད་པ་ཅིན་སྦྱོང་བརྡར་འབད་ཡི་འབད་ཡི་མགྱོགས་སུ་ཅིག་སྦེ་རྒྱལ་སྤྱིའི་གནས་ཚད་ཁར་རྩེད་འགྲན་འབད་ནིའི་དོན་ལུ་གྲ་སྒྲིག་ཚུད་འོང་ཟེར་བཤད་ཅི། ཨིན་རུང་ད་རེས་རྩེད་འགྲན་འབད་སའི་ས་གོ་བརྟན་ཏོག་ཏོ་ཅིག་མེདཔ་ལས་སྦྱང་བ་ཚུ་མུ་ཏིག་ཐང་སློབ་གྲྭ་གི་རྩེད་ཐང་ནང་འབད་དོ་ཡོདཔ་ཨིན་མས། Our biggest challenge is facilities. ང་བཅས་ལུ་སྟབས་མ་བདེཝ་སྦོམ་ཤོས་འདི་ར་མཐུན་རྐྱེན་ཚུ་ཨིན། ཏེ་ད་རེས་ང་བཅས་ཀྱི་སྦྱང་བ་འདི་སློབ་གྲྭ་གི་རྩེད་ཐང་ཅིག་ནང་ལུ་འབད་དོ་ཡོད་རུང་སློབ་གྲྭ་གི་ལས་རིམ་ཚུ་ཡོད་པ་ཅིན་ང་བཅས་ལུ་རྩེད་ཐང་ར་མེད། དེ་བཟུམ་སྦེ་རྩེདམོ་འདི་ལུ་དང་འདོད་བསྐྱེད་མི་ན་གཞོན་ལེ་ཤ་ཅིག་ར་ཡོད་རུང་ང་བཅས་ལུ་ཅ་ཆས་ལངམ་སྦེ་མེད། Need more equipment. Those are our two biggest issues. ཏེ་རྩེད་རིགས་འདི་གོང་འཕེལ་གཏང་ནི་ནང་ལཱ་ཁག་བཏང་དོ་ཡོད་རུང་ན་གཞོན་ཚུ་གི་ནང་འཁོད་ལུ་མགྱོགས་སུ་ཅིག་སྦེ་དར་ཁྱབ་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་15ཟླ་བ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཁབ་ནང་མི་རྒན་ཤོས་ཚུ་ལུ་བྱམས་སྐྱོང་དང་ཕན་བདེ་བྱིན་ནི་ལུ་དམིགས་ཏེ་མི་རྒན་ཤོས་ཀྱི་སྲིད་བྱུས་ཟིན་བྲིས་བཏབ་མི་དེ་ཆ་འཇོག་གི་དོན་ལུ་སྒུག་དོ་ཡོདཔ་ཨིན་མས། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་འཁྲིལཝ་ད་ད་ལྟོ་རྒྱལ་ཁབ་ནང་ལུ་ཕྱིའི་དངུལ་གསོག་འཇོག་འདི་བློ་བདེ་ཏོག་ཏོ་སྦེ་ར་ཡོད་ཟེར་ཨིན་མས། ད་ལས་ཕར་རྒྱལ་ཁབ་ནང་ལུ་རྒྱལ་ཡོངས་བེསི་བོལ་གྱི་སྡེ་ཚན་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་12པའི་གི་ཚེས་1གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི། རབ་གནས་འབད་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། ཁྱིམ་ཐོག་བཀབ་ནི། བཤད་གྲྭ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུད་དོ་པས། ཨིན་རུང་ཏེ་མགྱོནམ་བསྐྱལ་ནི་དང་ལེན་ནི་དེ་ལས་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མེད་དོ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་ཚེས་2གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་ངན་པ་དབྱིབས་ལག་སྟོང་ཡང་ཕོག་དོ་ཡོདཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། དེ་ལས་ལེགས་པའི་གི་བསྟུན་གྲོས་འབད་ནི་དང་འབྲུ་ནོར་འཇལ་ནི་ཚུ་མེད་དོ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་2པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། བསམ་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གཉིས་པའི་ནང་ལུ་ཚུད་མི་གུ་རུང་བསྟི་དང་དྷ་ར་སྒང་གོ་བ་བ་རི་ཚུ་ཡི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་ལས་སྣ་འགོ་འདྲེན་འཐབ་པའི་གི་སྐབས་རང་སོའི་ལོ་ཐོག་དང་གཞི་རྟེན་ཚུ་ལུ་གནོད་སྐྱོན་རྐྱབ་སྟེ་ཡོད་པ་ཅིན་སྤྱི་ཟླ་2པའི་གི་སྤྱི་ཚེས་1དྲོ་པ་ཆུ་ཚོད་10ལུ་རྫོང་ཁག་ཚོགས་འདུ་ཁང་ནང་ལུ་གྱོད་འཐུས་ལེན་པར་འོང་གནང་ཟེར་མས། འབྲུག་གློག་བརྙན་ཚོགས་པ་གིས་ལོ་ལྟར་ཚོགས་སྲོལ་ཡོད་པའི་གི་འཐུས་མིའི་ཞལ་འཛོམས་འདི་སྤྱི་ཟླ་3པའི་གི་སྤྱི་ཚེས་1ལུ་ཚོགས་ནི་ཨིནམ་ལས་སྤྱི་ལོ་2023སྤྱི་ཟླ་2པའི་གི་སྤྱི་ཚེས་27གྱི་ནང་འཁོད་རང་སོའི་འཐུས་མིའི་ཁ་གསལ་ཚུ་དུས་མཐུན་བཟོ་དགོཔ་དང་དེ་མེན་ལོ་ལྟར་སྤྱི་འཛོམས་ནང་བཅའ་མར་གཏོགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2333779གི་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁར་བཞུགས་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡི། ན་ཧིང་ཞི་གཡོགཔ་2612ཀྱིས་ཞི་གཡོག་ནང་ལས་དགོངས་ཞུ་འབད་དེ་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིན་མས། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་སྟེ་བཀོད་དོ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡོདཔ་ཨིན། ཏེ་མི་དབང་མཆོག་བ་ཡན་ཕོ་བྲང་ནང་ལུ་ཕེབས་པའི་སྐབས་ཀུ་ཝེཊ་གི་རྒྱལ་སྲས་ཤེག་མི་ཤཱལ་ཨལ་ཨ་མེད་ཨལ་ཇ་བར་ཨལ་ས་བཱ་གིས་ཕེབས་བསུ་ཞུ་ནུག། གཟིགས་སྐོར་གྱི་སྐབས་མི་དབང་མངའ་ཞབས་མཆོག་གིས་ཀུ་ཝེཊ་གི་མི་དབང་རྒྱལཔོ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་མ་དོ་བར་ཀུ་ཝེཊ་ལུ་ཡོད་པའི་འབྲུག་མི་ཚུ་དང་གཅིག་ཁར་ཡང་མཇལ་གནང་ནུག། ཏེ་འབྲུག་དང་ཀུ་ཝེཊ་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་འགོ་བཙུགས་ཏེ་དུས་ཅི་གི་ལོ་40འཁོརཝ་ཨིན་མས། ད་རེས་གཱལཕ་རྒྱལ་ཁབ་ཚུ་ནང་འབྲུག་མི་ལཱ་འབད་མི་དང་ཆོས་ལྟ་སྡོད་མི་5300དེ་ཅིག་ཡོད་ས་ལས་3500དེ་ཅིག་ཀུ་ཝེཊ་ལུ་ཡོདཔ་ཨིན་མས། ད་རུང་མི་དབང་མཆོག་གིས་ཀུ་ཝེཊ་ལུ་བཞུགས་པའི་རིང་ཀུ་ཝེཊ་གི་སྐུ་འཁོར་དང་གཞུང་གི་ཆེ་མཐོའི་དཔོན་ཁག་ཚུ་དང་གཅིག་ཁར་ཡང་ མཇལ་འཕྲད་མཛད་གནང་ནུག། ཏེ་ཁ་ཙ་མི་དབང་མངའ་ཞབས་མཆོག་གིས་ཀུ་ཝེཊ་གྱི་ཧེ་མའི་བློན་ཆེན་ཤེག་ན་སེར་མོ་ཧམ་མད་ཨལ་ཨེ་མད་ཨལ་ས་བཱ་དང་ཕྱད་གནང་ནུག། དེ་ལས་ད་རིས་མི་དབང་མངའ་བདག་རིན་པོ་ཆེ་གིས་ཀུ་ཝེཊ་ལུ་གཞུང་གི་ལས་དོན་ལས་སྡེའི་ཁྲི་འཛིན་ཤེག་ཨག་མེད་མི་ཤཱལ་ཨལ་ཨེ་མད་ཨལ་ས་བཱ་དང་མ་རྩ་གཞི་བཙུགས་ལས་སྡེའི་ཡོངས་ཁྱབ་མདོ་ཆེན་ཤེག་མི་ཤཱལ་ཇ་བེར་ཨལ་ཨེ་མད་ཨལ་ས་བཱ་དང་གཅིག་ཁར་ཡང་ཕྱད་གནང་ནུག། ཏེ་མི་དབང་མཆོག་གིས་ཀུ་ཝེཊ་ལུ་གཟིགས་སྐོར་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ཉིནམ་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་ཐེངས་བཞི་པ་དབུ་བཞུགས་མཛད་གནང་མི་འདི་སྤྱི་ཚེས་14གི་ཚེ་གྲོལ་གནང་ནུག། སྒྲུབ་ཆེན་གྲོལཝ་དང་འབྲེལ་མི་མང་ལུ་སངས་རྒྱས་སྨན་བླའི་མཐོང་གྲོལ་ཆེན་པོ་མཇལ་ཁ་གནང་ཡོདཔ་མ་ཚད་དངོས་གྲུབ་བླང་མཆོད་དང་གཏང་རག་ཚོགས་འཁོར་ཡང་བསྐོར་གནང་ཡོདཔ་ཨིན་མས། སྒྲུབ་ཆེན་འདི་སྐྱབས་རྗེ་མཆོག་གི་དབུ་བཞུགས་ཐོག་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ནུག། ཏེ་སྒྲུབ་ཆེན་འདི་ཡང་ང་བཅས་རའི་རྒྱལ་ཁབ་ནང་ནད་ཡམས་ལས་རྒྱལ་ཁ་ཐོབ་པའི་བཀའ་དྲིན་གཏང་རག་དང་མི་དབང་ཡབ་སྲས་རྣམས་ཀྱི་ཐུགས་འདུན་ཡིད་བཞིན་དུ་འགྲུབ་ནི་ལུ་གནང་ཡོདཔ་ཨིན་མས། དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་འགོ་འདྲེན་འཐབ་ནུག། འཕྲལ་ཁམས་ཅིག་ཁར་ཚོགས་ཡོད་པའི་འབྲུག་དམངས་གཙོའི་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་བཤད་མི་ནང་བཙག་འཐུ་དང་ཚོགས་རྒྱན་བཙུགས་ནིའི་བྱ་རིམ་ཚུ་ནང་ན་གཞོན་ཚུ་མང་སུ་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་མས། ཁོང་ལ་ལུ་ཅིག་གིས་སླབ་མི་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་ན་གཞོན་ཚུ་ལུ་བཙག་འཐུའི་ཤེས་ཡོན་མང་སུ་སྦེ་བྱིན་དགོ་པས་ཟེར་བཤད་ཅི། ཏེ་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ཉུང་ཤོས་ར་ལོ་18ལས་24གི་བར་ན་འབད་མི་དབྱེ་ཁག་ནང་ལས་ཐོན་ནུག་ཟེར་ཨིན་མས། སྤྱི་ལོ་2018ལུ་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ལོ་18ལས་24གི་བར་ན་འབད་མི་16,000ལྷགཔ་ཅིག་ར་ཨིན་མས། དེ་ཡང་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཡོངས་བསྡོམས་ལས་བརྒྱ་ཆ་4དེ་ཅིག་གི་རྩིས་ར་ཨིན་མས། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་འཁྲིལ་བ་ཅིན་ན་གཞོན་ཚུ་གྲ་སྒྲིག་མེདཔ་མ་ཚད་དམངས་གཙོའི་བྱ་རིམ་གྱི་སྐོར་ལས་ཁག་ཆེ་བའི་བརྡ་དོན་ཚུ་ཧ་མ་གོ་ཡི་ཟེར་ཨིན་མས། You know, soon as you turn 18, མི་ཚུ་གིས་འབད་བ་ཅིན་ག་ཨིན་རུང་ལོ་18ལངམ་ཅིག་དམངས་གཙོའི་བྱ་རིམ་གྱི་སྐོར་ལས་ཧ་གོ་ཟེར་མནོཝ་མས། དེ་གུ་ང་བཅས་ཀྱི་ན་གཞོན་ཚུ་གིས་འདེམས་ངོ་དང་སྲིད་དོན་ཚོགས་པ་ག་དྲགཔ་ཨིན་ན་དབྱེ་ཞིབ་འབད་ཚུགས་ཟེར་མནོཝ་ཨིན་མས། ཨིན་རུང་ང་བཅས་ཀྱི་ན་གཞོན་ཚུ་དང་འབྲེལ་བ་འཐབ་ད་ཁོང་ཆ་ཁྱབ་ཀྱིས་དམངས་གཙོའི་བྱ་རིམ་གྱི་གྲངས་སུ་མེདཔ་བཟུམ་སྦེ་ཚོར་ཡི། They are not really engaged in these democratic processes. གྲོས་འཛོམས་ནང་གྲོས་བསྡུར་འབད་མི་ཚུ་གི་གྲས་ལས་གནད་དོན་གཅིག་འདི་ན་གཞོན་ཚུ་ལུ་དམངས་གཙོའི་དབང་ཆ་གི་སྐོར་ལས་ལོ་18ལངམ་ད་རྐྱངམ་ཅིག་གོ་བརྡ་སྤྲོད་ནི་མེན་པར་སློབ་གྲྭ་ནང་ལས་འགོ་བཙུགས་དགོཔ་སྦེ་གྲོས་བསྡུར་འབད་ཡི། ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་འདི་ང་བཅས་ཀྱི་སློབ་གྲྭ་ཚུ་གདོང་ཁར་ཡོད་ནི་འདི་གིས་སློབ་གྲྭ་ཚུ་མང་ཤོས་ཅིག་ད་ཨིན་ཕོར་མེ་ཤཱན་ག་ཅི་བྱིན་རུང་ར་ཁོང་གིས་བྱིནམ་མས་པ་ལགས། ཏེ་ང་བཅས་ཀྱི་ཡང་ཨ་ལོ་ཆུང་ཀུ་ཨིན་རུང་འདྲ་ཡ་དེ་ནང་ལུ་ན་གཞོན་ཨིན་རུང་འདྲ་ཡ་ཁོང་གིས་བཅའ་མར་གཏོགས་ཚུགསཔ་བཟོ་དགོ་པ་ཅིན་ད་རིས་ལས་ར་ཁོང་གིས་ང་བཅས་སྐྱེས་ལོ་18ལངམ་ད་སྒུག་མ་སྡོད་པར་ཆུང་ཀུ་སྒང་ལས་ར་སློབ་གྲྭ་གི་ས་གོ་ནང་ལས་ལྷབ་མི་འདི་མི་སྡེ་ནང་ཡང་སྤེལ་ནི་གི་གོ་སྐབས་ཅིག་ཁོང་ལུ་ཡང་ཐོབ་ཚུགས་པ་ཅིན་ཏེ་ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, ཁོང་ཆ་ཁྱབ་ལོ་18ལང་ཚོགས་རྒྱན་བཙུགས་ནིའི་ངོས་འཛིན་འདྲ་པར་ཐོབ་ད་ལུ་ཁོང་རའི་འགན་ཁུར་འདི་གི་སྐོར་ལས་གསལ་ཏོག་ཏོ་སྦེ་ཧ་མི་གོ་བས། དེ་འབདཝ་ལས་ན་གཞོན་ཚུ་ལུ་ཧེ་མ་ལས་ར་ཤེས་ཡོན་དང་གོ་རྟོགས་ཚུ་སྤྲོད་དགོཔ་འདི་ཁག་ཆེ་བས། Educating the young people even before they become eligible to vote is very important. རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་ཚེས་གྲངས་གསལ་བསྒྲགས་མ་འབད་བར་ཡོད་རུང་བཙག་འཐུ་རནམ་ཟླཝ་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་ཀྱི་བཙག་འཐུ་ནང་ལུ་འཐུས་མི་10གིས་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། ད་ལྟོ་གི་རྒྱལ་ཡོངས་ཚོགས་སྡེའི་ཁྲི་འཛིན་བཀྲ་ཤིས་རྡོ་རྗེ་བརྩིས་ཏེ་གཞན་མི་འཐུས་མི་10གིས་ད་རེས་ཀྱི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་གྲལ་ཁར་མི་གཏོགས་ཟེར་ཨིན་མས། ཏེ་མི་ཚུ་གིས་ཁྲི་འཛིན་འདི་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་གྲལ་ཁར་གཏོགས་ནི་ཨིན་མས་ཟེར་བའི་ལོ་རྒྱུས་དར་ཁྱབ་འགྱོ་སྟེ་ཡོད་རུང་ཁྲི་འཛིན་གྱིས་གསུངས་མི་ནང་ད་ལྟོ་ད་ལས་ཕར་གྱི་འཆར་གཞི་ཚུ་གི་ཐད་ཁར་ག་ནི་ཡང་ཐག་བཅད་བཅདཔ་མེད་ཟེར་ཨིན་མས། འཐུས་མི་ལོག་སྟེ་བཅའ་མར་མ་གཏོགས་མི་ཚུ་ཡང་མང་ཤོས་ཅིག་དབུས་ཕྱོགས་རྫོང་ཁག་ཚུ་ནང་ལས་ཨིནམ་ད་དེ་ཡང་བུམ་ཐང་ལས་ཉི་མ་དང་ཧཱ་ལས་ཨོ་རྒྱན་རྣམ་རྒྱལ། གཞལམ་སྒང་ལས་པདྨ་གྲགས་པ། ཐིམ་ཕུག་ལས་ཚེ་དབང་རིག་འཛིན་དང་ཀྲོང་གསར་ལས་བཀྲ་ཤིས་བསམ་གྲུབ། དེ་ལས་བསམ་གྲུབ་ལྗོངས་མཁར་ལས་འཇིགས་མེད་དབང་ཕྱུག་དང་བཀྲ་ཤིས་སྒང་ལས་ལྷ་འབྲུག། དེ་བཟུམ་སྦེ་ལྷུན་རྩེ་ལས་བསྟན་པ་རྡོ་རྗེ་དང་རྩི་རང་ལས་དཱན་ཀུ་མར་སུན་ཝར་ཚུ་ཨིན་མས། དེ་ལས་འཐུས་མི་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་ནི་སྦེ་ཡོད་མི་ཚུ་ཡང་ཆུ་ཁ་ལས་སངས་རྒྱས་རྡོ་རྗེ་དང་སྤ་རོ་ལས་ཨོ་རྒྱན་ཚེ་རིང་། མོང་སྒར་ལས་བསོད་ནམས་དཔལ་འཛོམས་དང་པདྨ་དགའ་ཚལ་ལས་ཆོས་དབྱིངས་རྡོ་རྗེ། དེ་ལས་བཀྲ་ཤིས་གཡང་རྩེ་ལས་ཀརྨ་རྒྱལ་མཚན་དང་སྤུ་ན་ཁ་ལས་ལྷ་སྐྱིད་སྒྲོལ་མ། མགར་ས་ལས་རྡོ་རྗེ་མཁའ་འགྲོ་དང་གསར་སྤང་ལས་ཨ་ནནྡ་རའི། དེ་བཟུམ་སྦེ་དར་དཀར་ན་ལས་སུར་ཇ་མཱན་ཐ་པ་ཚུ་ཨིན་མས། ཏེ་བསམ་རྩེ་ལས་ཏིར་ཐ་མཱན་རའི་ཡང་ལོག་སྟེ་ར་བཙག་འཐུ་ནང་བཅའ་མར་གཏོགས་ནི་སྦེ་ཡོད་རུང་བཙག་འཐུ་ལྷན་ཚོགས་ཀྱི་ལམ་ལུགས་གསརཔ་དང་འཁྲིལཝ་ད་ཁོ་ལུ་ཟླཝ་དག་པ་ཅིག་གི་ལོ་10གྱི་ཉམས་མྱོང་མེདཔ་ཨིན་མས། དེ་གིས་སྦེ་ད་རེས་ཁོ་གིས་བཙག་འཐུ་ལྷན་ཚོགས་ལུ་ཞུ་ཡིག་བཙུགས་ཏེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་གྲ་སྒྲིག་ཚུ་འབད་དོ་ཡོདཔ་སྦེ་ཨིནམ་ད་དེ་ཡང་འཕྲལ་ཁམས་ཅིག་ཁར་བཙག་འཐུའི་ཤེས་ཡོན་གྱི་སྦྱོང་བརྡར་འགོ་འདྲེན་འཐབ་མི་དེ་མཇུག་བསྡུ་ནུག། དེ་བཟུམ་སྦེ་ད་རེས་ནངས་པ་བཙག་འཐུ་དང་འབྲེལ་བའི་རྩོད་རྙོག་སེལ་ནི་གི་སྦྱོང་བརྡར་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་10པའི་ནང་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་དེའི་སྒང་དང་འདོད་བསྐྱེད་མི་མི་101གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། ན་ཧིང་ཞི་གཡོགཔ་2612ཀྱིས་ཞི་གཡོག་ནང་ལས་དགོངས་ཞུ་འབད་དེ་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིནམ་ད་དེ་ཡང་གཞན་ཧིང་དང་ཕྱདཔ་ད་800ལྷགཔ་ཅིག་གིས་ཐེབས་ཨིན་མས། ད་རུང་ན་ཧིང་ཁས་བླངས་ཀྱི་ཐོག་ལས་དགོངས་ཞུ་འབད་མི་དེ་ཡང་ལོ་10མ་ལངམ་ཅིག་གི་ནང་མཐོ་ཤོས་ཨིན་མས། ཏེ་དགོངས་ཞུ་འབད་དེ་ཡོད་མི་ཞི་གཡོགཔ་ཚུ་གི་གྲས་ལས་བརྒྱ་ཆ་60ལྷགཔ་ཅིག་གིས་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ནུག། ན་ཧིང་དགོངས་ཞུ་སྟེ་ཡོད་མི་ཞི་གཡོགཔ་ཚུ་གི་གྲས་ལས་712དེ་ཧེ་མ་ལྷན་ཁག་10ཡོད་མི་ཚུ་ནང་ལས་ཨིནམ་ད་གཞན་མི་1900དེ་རྩ་ཁྲིམས་ཅན་གྱི་གཙུག་སྡེ་དང་ཁྲིམས་བཟོ་ལྷན་སྡེ་དེ་ལས་དྲང་ཁྲིམས་ལྷན་སྡེ་དང་རང་སྐྱོང་ལས་སྡེ་ཚུ་ནང་ལས་ཨིན་མས། ཧེ་མའི་ལོ་ཚུ་ནང་ཞི་གཡོག་ནང་ལས་དགོངས་ཞུ་མི་དེ་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2021ལུ་ཞི་གཡོགཔ་1200ལྷགཔ་ཅིག་དང་སྤྱི་ལོ་2021ལུ་1700ལྷགཔ་ཅིག་དགོངས་ཞུ་ནུག། དེ་གི་གྲངས་སུ་གཡོག་ནང་ལས་ཨིན་ཅི་མིན་ཅི་དགོངས་ཞུ་བཅུག་སྟེ་ཡོད་མི་དང་ཁག་འབག་ཚང་ཡོད་མི་ཚེ་འདས་སོང་མི་དང་དམིགས་བསལ་གྱི་དགོངས་ཞུ་ལོ་གྲངས་ཚང་མི་དང་ཁས་བླངས་སྦེ་དགོངས་ཞུ་མི་ཚུ་ཚུདཔ་ཨིན་མས། ན་ཧིང་ལྷན་ཁག་ཚུ་གི་གྲས་ལས་ཞི་གཡོགཔ་དགོངས་ཞུ་མི་མཐོ་ཤོས་ར་སོ་ནམ་དང་ནགས་ཚལ་ལྷན་ཁག་ནང་ལས་199ཐོན་མི་དེ་ཨིན་མས། དེ་ལས་དངུལ་རྩིས་ལྷན་ཁག་ནང་ལས་110ལྷགཔ་ཅིག་དང་གསོ་བའི་ལྷན་ཁག་ནང་ལས་100ལྷགཔ་ཅིག། དེ་གི་འོག་ལས་བསྟན་རྒྱས་ལྷན་ཁག་ནང་ལས་67དགོངས་ཞུ་ཡོདཔ་ཨིན་མས། དེ་དང་གཅིག་ཁར་རྒྱུད་སྡེ་ལྷན་ཁག་དང་ནང་སྲིད་ལྷན་ཁག་ནང་ལས་ཞི་གཡོགཔ་50རེ་དགོངས་ཞུ་འབད་ནུག། དེ་བཟུམ་སྦེ་ཞབས་ཏོག་ལྷན་ཁག་ནང་ལས་41དང་ཤེས་རིག་ལྷན་ཁག་ནང་ལས་37། དེ་ལས་ལས་གཡོག་ལྷན་ཁག་ནང་ལས་32ཡང་དགོངས་ཞུ་ཡོདཔ་ཨིན་མས། ལྷན་ཁག་ཚུ་གི་གྲས་ལས་དགོངས་ཞུ་འབད་མི་ཐོན་མི་མང་ཤོས་ར་ཕྱི་འབྲེལ་ལྷན་ཁག་ནང་ལས་22ཐོན་ནུག། ཨིན་རུང་ར་རྒྱལ་གཞུང་ཞི་གཡོག་ལྷན་ཚོགས་འོག་ལས་ལས་སྡེ་སོ་སོ་སྦེ་འགྱོ་མི་ཚུ་གི་ལས་བྱེདཔ་ཚུ་ཡང་དགོངས་ཞུ་འབད་མི་གི་གནས་ཚུལ་དེ་གོ་བརྡབ་ཡོདཔ་ཨིན། དེ་ཡང་ལས་སྡེ་དེ་ཚུ་ནང་ལས་མི་64དགོངས་ཞུ་འབད་མི་དེ་གིས་ཞི་གཡོགཔ་དགོངས་ཞུ་འབད་མི་ཡོངས་བསྡོམས་ལས་བརྒྱ་ཆ་2ལྷགཔ་ཅིག་ར་ཨིན་མས། ལས་སྡེ་གཞན་ཚུ་ནང་ལས་1900དགོངས་ཞུ་ས་ལས་1100མ་ལངམ་ཅིག་གིས་དགོངས་ཞུའི་ལོ་གྲངས་མ་ཚངམ་ལས་དུས་མིན་དགོངས་ཞུའི་ཁེ་ཕན་ཚུ་མེདཔ་སྦེ་དགོངས་ཞུ་ཡོདཔ་ད་ཁོང་70ལྷགཔ་ཅིག་གིས་དུས་མིན་དགོངས་ཞུའི་ཁེ་ཕན་ཚུ་ལེན་ཏེ་དགོངས་ཞུ་འབད་ནུག། དེ་གུ་ཞི་གཡོགཔ་600ལྷགཔ་ཅིག་གིས་དགོངས་ཞུའི་ལོ་ཚད་ཚང་མི་དང་ཁག་འབག་ཚང་མི་དེ་ལས་ཚེ་འདས་སོང་མི་དང་ལ་ལུ་ཅིག་ཨིན་ཅི་མིན་ཅི་དགོངས་ཞུ་འབད་བཅུག་སྟེ་ཡོདཔ་ཨིན་མས། དེ་ལས་18དེ་བདག་སྐྱོང་གི་གནད་དོན་ལུ་བརྟེན་གཡོག་ནང་ལས་བཏོན་བཏང་ཡོདཔ་ད་ཁོང་22ཀྱིས་དམིགས་བསལ་གྱི་དགོངས་ཞུའི་ཁེ་ཕན་དང་སྦྲགས་དགོངས་ཞུ་འབད་ནུག། དེ་དང་གཅིག་ཁར་ལྷན་ཁག་10དང་གཞན་མི་ལས་སྡེ་ཚུ་ནང་ལས་ཞི་གཡོགཔ་651གིས་དམིགས་བསལ་གྱི་ངལ་གསོ་ལེན་ཏེ་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཁ་ཙ་ཁ་ཉིནམ་ཅིག་ཁར་ཞི་གཡོགཔ་800ལྷགཔ་ཅིག་གསརཔ་བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེ་ལི་ལམ་འདི་ཤུལ་མའི་ལོ་གཉིས་ཀྱི་ནང་འཁོད་ལུ་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་རེ་ལི་ལམ་འདི་བཟོ་ཚར་ཚར་ལུ་ལོ་གཉིས་དང་གསུམ་དེ་ཅིག་འགོར་འོང་ཟེར་ཨིན་མས། ཏེ་རེ་ལི་ལམ་འདི་ཡང་དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གཉིས་ཀྱི་བར་ན་མཐུད་ནི་ཨིནམ་ད་རྒྱལ་ཁབ་ནང་དེ་བཟུམ་མའི་རེ་ལི་གི་ཞབས་ཏོག་འགོ་བཙུགས་ནི་སྦེ་ཡོད་མི་འདི་འགོ་དང་པ་ཅིག་ཨིན་མས། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེ་ལི་བཙུགས་ནི་གི་འཆར་གཞི་འདི་འབྲུག་གི་བློན་ཆེན་འགོ་དང་པ་རྒྱ་གར་ལུ་བྱོན་མི་སྐབས་གསུང་གྲོས་གནང་ཡོད་རུང་ནད་ཡམས་ལུ་བརྟེན་ལས་འགུལ་འདི་གི་ལཱ་འགོ་བཙུགས་ནི་ཕྱིས་སོཔ་ཨིན་མས། ཨིན་རུང་ལས་འགུལ་འདི་གི་དོན་ལས་མཉམ་འབྲེལ་བརྟག་ཞིབ་ཀྱི་ལཱ་ཚུ་འཕྲལ་ཁམས་ཅིག་ཁར་མཇུག་བསྡུ་ནུག། ཏེ་ཀི་ལོ་མི་ཊར་57འབད་མི་རེ་ལི་གི་ཞབས་ཏོག་འདི་འགོ་བཙུགས་པའི་སྒང་ལས་རྒྱལ་ཁབ་ནང་ལུ་ཕྱིར་ཚོང་གི་ཐད་ཁར་གོང་འཕེལ་བཏང་ཚུགས་པའི་རེ་བ་ཡོདཔ་ཨིན་མས། ཕྱིར་ཚོང་འབད་ནི་གི་དོན་ལུ་ང་བཅས་རྡོ་དེ་ལས་ང་བཅས་ཀྱི་རྡོ་གི་རྡོ་རུག་དེ་ལས་དེ་མེན་ཟེར་ང་བཅས་ཕེ་རོ་སི་ལི་ཀོན་ལ་སོགས་པ་འདི་ཚུ་ག་ར་ཕྱིར་ཚོང་འབདཝ་ད་ལུ་ཏེ་མར་རྒྱ་གར་གྱི་ལམ་བདའ་སྟེ་ ཏེ་ད་ལྟོ་སྣུམ་འཁོར་ནང་ལུ་འབགཔ་ད་ལུ་གནམ་མེད་ས་མེད་སྟབས་མ་བདེཝ་ཡོད་མི་འདི་ཚུ་ག་ར་སེལ་ཚུགས་ཟེར་ཞུ་ནི་སྦེ་ཨིན། ཏེ་དང་པ་ཅིག་ཨིན་ཌི་ཡ་རྒྱལ་ཁབ་ནང་ལུ་ང་བཅས་ར་གི་ཅ་ཆས་འདི་ཚུ་ཕྱིར་བཙོང་འབདཝ་ད་ལུ་ཏེ་ཐེམ་ཐེ་ཁ་ལས་ཕར་འགྱོ་མི་འདི་ཚུ་ཡང་ག་ར་ཏེ་དེ་བ་ཡང་མགྱོགས་དེ་བ་ཡང་གོང་ཁེཝ་སྦེ་ཏེ་འགྱོ་ཚུགས་པའི་གི་ཁར་ལུ་ང་བཅས་འབྲུག་དེ་ལས་རྒྱ་གར་དང་བང་ལ་དེཤ་གི་བར་ན་ཡང་ཏེ་རེལ་རོཌ་འདི་མཐུདཔ་ད་འབད་བ་ཅིན་ཏེ་ང་བཅས་ནཱ་ལས་བང་ལ་དེཤ་ཕྱིར་བཙོང་ག་ཅི་ར་འབད་དེ་ར་འབད་རུང་ཏེ་མགྱོགས་སུ་ཅིག་འབད་བའི་ཁར་ལུ་གོང་ཚད་མར་ཕབ་སྟེ་གིས་སྦེ་ཏེ་ང་བཅས་ཕྱིར་བཙོང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་གསུངས་མི་ནང་ད་རེས་རེལ་ལི་ལམ་འཐེན་ནི་སྦེ་ཡོད་མི་འདི་གིས་ད་ལས་ཕར་རྒྱལ་ཁབ་ཀྱི་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཞབས་ཏོག་ལེ་ཤ་ཅིག་ར་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། དེ་བཟུམ་སྦེ་བསམ་རྩེ་དང་ཝེསཊ་བེང་གཱལ་གྱི་བར་ན་རེལ་ལི་ལམ་བསལ་ནི་གི་བརྟག་ཞིབ་ཀྱི་ལཱ་ཚུ་སྤྱི་ལོ་2021ལས་འབད་ཚར་ནུག། ཨིན་རུང་རྒྱ་གར་གྱི་ས་ཁར་རྒྱ་ཤིང་གི་ལས་སྡེ་ཚུ་ལས་ས་གཞི་ལེན་ནི་ནང་སྟབས་མ་བདེཝ་ཐོན་མི་དེ་གིས་ལས་འགུལ་གྱི་ལཱ་འགོ་བཙུགས་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལས་རྒྱ་གར་ཀོག་ར་ཇཱར་གྱི་བར་ན་རེལ་ལི་ལམ་བསལ་ནི་གི་ཁ་གསལ་སྙན་ཞུ་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་ཨིན་མས། ཨིན་རུང་འཆར་དངུལ་གྱི་ཐད་ཁར་ཐག་བཅད་བཟོ་དགོཔ་ཡོདཔ་སྦེ་བཀོད་ནུག། ཏེ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་ས་མཚམས་ཁྲོམ་ཚུ་ནང་ལུ་རེལ་ལི་ལམ་བསལ་ནི་གི་ཆིངས་ཡིག་དེ་སྤྱི་ལོ་2005ལུ་མཚན་རྟགས་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་དངུལ་ཁང་གིས་བཏོན་ཏེ་ཡོད་མི་རྒྱལ་སྤྱིའི་དཔལ་འབྱོར་གྱི་སྙན་ཞུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འབྲུག་གི་དཔལ་འབྱོར་འདི་བརྒྱ་ཆ་4.1གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་ནུག། སྙན་ཞུ་དེ་དང་འཁྲིལཝ་ད་ན་ཧིང་སྤྱི་ཟླ་དགུ་པའི་ནང་ས་མཚམས་ཚུ་ལོག་སྟེ་སྒོ་ཕྱེ་མི་དེ་གིས་བཟོ་གྲྭ་དང་ཞབས་ཏོག་གི་ལས་སྡེ་ཚུ་ནང་དཔལ་འབྱོར་ཡར་འཕར་འོང་ནི་ཨིནམ་ལས་དཔལ་འབྱོར་ཡར་སེང་གི་ཕོ་ཚོད་དཔག་ནི་ལུ་སྟབས་བདེ་ཡི་ཟེར་ཨིན་མས། སྤྱི་ལོ་2026པའི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་དེ་བརྒྱ་ཆ་ནེ་གེ་ཊིབ་2.3གུ་མར་ཕབ་སོང་ཡོདཔ་ད་ལོ་གཅིག་གི་རྒྱབ་ལས་ཚད་གཞི་དེ་ཧེང་སྐལ་ར་མར་ཕབ་འགྱོ་སྟེ་བརྒྱ་ཆ་ནེ་གེ་ཊིབ་3.3གུ་བུད་ཡོདཔ་ཨིན། ད་རེས་ཕོ་ཚོད་དཔག་སྟེ་ཡོད་མི་ན་ཧིང་སྤྱི་ཟླ་དྲུག་པའི་ནང་འཛམ་གླིང་དངུལ་ཁང་གིས་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་ཀླད་ཀོར་དང་ཚག་དྲུག་གིས་དམའ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023ལས་2024གི་བར་ན་འབྲུག་པའི་དཔལ་འབྱོར་འདི་བརྒྱ་ཆ་3.7གི་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། དེ་གི་རྒྱུ་རྐྱེན་ཡང་མི་མང་གི་མ་རྩ་དམའ་སུ་ཡོད་མི་དང་གློག་མེ་ལས་འགུལ་ལེ་ཤ་ཅིག་ར་དུས་ཚོད་ཁར་གྲུབ་མ་ཚུགས་ནི་དེ་གིས་ཨིནམ་སྦེ་བཀོད་ནུག། ལྷོ་ཨེ་ཤི་ཡ་གི་རྒྱལ་ཁབ་གཞན་ཚུ་དང་ཕྱདཔ་ད་འབྲུག་པའི་དཔལ་འབྱོར་ཡར་འཕར་འདི་མང་སུ་སྦེ་ཡོདཔ་ཨིན་མས། དེ་ཡང་དཔལ་འབྱོར་ཡར་འཕར་གྱི་ཕོ་ཚོད་ནང་འབྲུག་གི་འོག་ལས་སི་རི་ལང་ཀ་དང་པ་ཀི་སི་ཐན་རྐྱངམ་ཅིག་ཡོདཔ་ད་དེ་ཚུ་གི་དཔལ་འབྱོར་འདི་ཡང་བརྒྱ་ཆ་ནེ་གེ་ཊིབ་4.2གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མཱལ་དིབས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་འདི་བརྒྱ་ཆ་8.2གི་ཡར་སེང་འགྱོ་ནི་དང་དེ་གི་འོག་ལས་ར་རྒྱ་གར་གྱི་འདི་བརྒྱ་ཆ་6.9གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བང་ལ་དེཤ་དང་བལ་པོ་གི་དཔལ་འབྱོར་འདི་བརྒྱ་ཆ་5.2དང་བརྒྱ་ཆ་5.1གི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་བཀྲ་ཤིས་དང་གཅིག་ཁར་ཚེ་རིང་བདེ་སྐྱིད་ཀྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་སྟེ་བཀོད་དོ་ཡོདཔ་ཨིན། ཏེ་དེ་ཡང་སྤྱི་ཚེས་13གྱི་ཚེ་ལན་ཤོག་ཚུ་དབྱེ་ཞིབ་འབད་ནིའི་དོན་ལས་ཁ་ཕྱེ་བའི་སྐབས་དེ་ནང་ལུ་ཨིང་ལིཤ་ཊུ་དང་དངོས་ཁམས་རིག་པ་དེ་ལས་རྫས་སྦྱོར་རིག་པ་དང་རྩིས་ཀྱི་ལན་ཤོག་ཚུ་མེདཔ་སྦེ་མཐོང་བའི་ཤུལ་ལུ་ཨིན་མས། ལན་ཤོག་གི་ཧོད་ཚུ་ཡང་ཞལ་བསྡུར་སྦེ་ར་སྐྱོན་རྐྱབ་སྟེ་ཆོས་ཚན་དག་པ་ཅིག་གི་ཡིག་ཤོག་ཚུ་བཏོན་བཏང་ཡོདཔ་སྦེ་མཐོང་ནུག། ཏེ་སྤྱི་ཚེས་14གི་ཚེ་བློན་ཆེན་གྱིས་གཙོས་པའི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འགོ་དཔོན་ཚུ་དང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེའི་འགོ་དཔོན་ཚུ་དེ་ལས་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་དབུ་འཛིན་གྱི་ཚུ་གི་བར་ན་གློ་བུར་གྱི་ཞལ་འཛོམས་ཅིག་ཚོགས་ཞིནམ་ལས་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་འགག་སྡེ་ནང་སྙན་ཞུ་འབད་ནུག། ལན་ཤོག་ཚུ་ག་དེ་སྦེ་བཏོན་བཏང་དཔ་ཨིན་ན་གི་སྐོར་ལས་ད་རེས་ཁྲིམས་སྲུང་འགག་སྡེ་དང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དེ་ལས་སློབ་གྲྭའི་དབང་འཛིན་ཚུ་གིས་ཞིབ་དཔྱད་འབད་བའི་བསྒང་ར་འདུག། གསོ་བའི་ལྷན་ཁག་གིས་ཨ་ལོ་ཟླཝ་6ལས་ལོ་5གི་བར་ན་འབད་མི་ཚུ་གི་དོན་ལུ་ཀོ་ཝིཌ་19བཀག་ནི་ཕའི་ཛར་གྱི་ཨ་ལོའི་སྨན་ཁབ་རྐྱབ་ནི་ལཱ་འགོ་སྒྲིག་དོ་ཡོདཔ་ཨིན་མས། ཨིན་རུང་སྨན་ཁབ་འདི་ཡུན་རིངམོ་སྦེ་ནཱ་སྡོད་མི་ཚུ་ལུ་རྐྱབ་ནི་སྦེ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་གསོ་བའི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་འབད་བའི་ཤུལ་དེ་སྦེ་གྲོས་ཐག་བཅད་ཅི་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཟླཝ་6ལས་ལོ་5གི་བར་ན་འབད་མི་ཨ་ལོ་800དེ་ཅིག་ཡུན་རིངམོ་སྦེ་ནཱ་སྡོད་མི་འདུག་ཟེར་ཨིན་མས། ད་རུང་ཚར་གཅིག་ང་བཅས་ཀྱིས་ལོག་སྟེ་ར་ད་རིས་ར་ཞུ་དགོ་པས་ལགས། ང་བཅས་ཀྱི་ཨ་ལོ་འདི་ཆུང་ཀུ་ཟླཝ་6ལས་ལོ་5གི་མན་ཆད་དང་སྦུག་ནང་ལུ་ཁྱོད་ཀྱི་ནད་གཞི་ག་ཅི་ཡོད་པ་ཅིན་ནད་གཞི་སླབ་ད་ཚད་རིམས་འདྲཝ་ཨ་ནི་བཟུམ་མེན་པ་ལགས། ཨ་ཝ་ཤ་ནི་འདྲཝ་མེན་པར་ཨ་ཙི་ཡུན་རིངམོ་སྦེ་ན་མི་ཟླཝ་ལས་བྱས་པ་ཅིན་ཟླཝ་6ལས་ཡར་ད་ཅིག་ཏེ་ན་ནི་ཨིན་ན་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། ད་རུང་ཁོ་གིས་སླབ་མིའི་ནང་ནད་ཡམས་འདི་ཞི་སྟེ་ཡོདཔ་ཨིན་རུང་ཨ་ལོ་འདི་ཚུ་སྨན་ཁབ་རྐྱབ་དགོཔ་འདི་ཁག་ཆེ་བས་ཟེར་ཨིན་མས། ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི་སྐྱེཝ་ད་ཁོང་གི་ཨིམ་མུ་ནི་ཊི་ལགས་འོང་པ་གཟུགས་ཀྱི་སྟོབས་ཤུགས་ཉུང་སུ་འོང་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ལོ་སྐྱེ་ནི་གི་ཡང་གནམ་མེད་ས་མེད་ཉུང་སུ་ཅིག་ཨིན་ལགས། ལོ་ལྟར་བཞིན་དུ་བལྟ་བ་ཅིན་རོགས་དང་ཕྱད་པ་ཅིན་རོགས་ཀྱི་རྒེད་འོག་ཅིག་དང་ང་བཅས་རྒྱལ་ཁབ་ཅིག་འབདཝ་ད་འདྲན་འདྲ་ཨིན་ལགས། ཡང་ཅིན་རོགས་ཀྱི་རྒེད་འོག་ཅིག་ནང་མང་ལགས། ང་བཅས་རྒྱལ་ཁབ་ཅིག་འབད་ཨ་ནི་འབདཝ་ད་ང་བཅས་ཨ་ལོ་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོ་པས། ད་ཧེ་མ་སྐྱེ་མི་ཡང་གནམ་མེད་ས་མེད་མིན་འདུག། ད་ཡོད་མི་འདི་ང་བཅས་ག་ར་གིས་རབ་རུབ་བཏང་སྦེ་ཆ་རོགས་འབད་དེ་ཨ་ལོ་འདི་ན་མ་བཅུག་པར་དེ་མ་ཚད་ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་6་དང་འབུམ་9་དེ་ཅིག་གནས་པའི་ཕའི་ཛར་གྱི་ཨ་ལུའི་སྨན་ཁབ་མཁོ་མངགས་འབད་ནི་གི་དོན་ལུ་སླབ་སྟེ་ཡོདཔ་ཨིན་མས། སྨན་ཁབ་རྐྱབ་དགོ་མི་གི་ཨ་ལུ་གི་གྱངས་ཁ་འདི་ཚུ་ཏན་ཏན་འགྱུར་བའི་གི་ཤུལ་ལུ་སྨན་ཁབ་ཚུ་གོ་རིམ་སྦེ་ཉོ་ནི་ཨིན་མས། ཏེ་དེ་སྦེ་འབད་དགོ་མི་འདི་ཡང་འགོ་དཔོན་ཚུ་གིས་འབད་བ་ཅིན་སྨན་ཁབ་ཚུ་བར་སྟོང་མ་འགྱོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་གོ་རིམ་དང་པའི་ནང་ལུ་འབད་བ་ཅིན་སྨན་ཁབ་3000་དེ་ཅིག་ཉོ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ན་ཧིང་ལོ་གཅིག་ནང་ར་ནད་འབུབ་ཨེཆ་ཨའི་ཝི་ཐོབ་མི་གསརཔ་79བདའ་ཟུན་མི་འདི་ད་ལྟོ་ཚུན་ཚོད་ལོ་གཅིག་ནང་ནད་འབུབ་ཐོབ་མི་གི་གྱངས་ཁ་མཐོ་ཤོས་ཨིན་མས། དེ་ཡང་སྤྱི་ཟླ་དང་པ་ལས་དྲུག་པ་ཚུན་ཚོད་ནད་འབུབ་ཐོབ་མི་གསརཔ་40བདའ་ཟུན་ཏེ་ཡོདཔ་ད་སྤྱི་ཟླ་བདུན་པ་ལས་12པ་ཚུན་ནད་འབུབ་ཐོབ་མི་གསརཔ་39བདའ་ཟུན་ནུག། གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ཟླ་བདུན་པ་ལས་12པ་ཚུན་ནད་འབུབ་ཐོབ་མི་ཚུ་གི་གྲས་ལས་23འདི་ཕོ་སྐྱེས་ཨིནམ་ད་གཞན་མི་16འདི་ཨམ་སྲུ་ཨིན་མས། ནད་འབུབ་ཐོབ་མི་ཚུ་ལས་མང་ཤོས་ཅིག་ར་ཉེན་སྲུང་མེད་པའི་ལུས་འབྲེལ་འབད་ནི་འདི་གིས་ཐོབ་ཡོདཔ་ད་གཉིས་འདི་ཨའི་ལས་ཨ་ལུ་ལུ་ཐོབ་མི་དང་གཅིག་འདི་ཁྲག་ཞལ་འདེབས་བྱིན་མི་ཚུ་བལྟ་འབདཝ་ད་བདའ་ཟུན་ཡོདཔ་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ལོ་1993ལུ་འབྲུག་ལུ་ནད་འབུབ་འདི་འགོ་དང་པ་ངོས་འཛིན་འབད་བའི་ཤུལ་ན་ཧིང་སྤྱི་ཟླ་12པ་ཚུན་ནད་འབུབ་ཐོབ་མི་བསྡོམས་874ཐོན་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་ནད་འབུབ་ཨེཆ་ཨའི་ཝི་ཡོད་མི་མི་660དེ་ཅིག་ཡོདཔ་ཨིན་མས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་ཡོད་མི་ཕོ་སྐྱེས་ཚུའི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། སྤྱི་ཚེས་14གི་ཚེ་མཐའ་དཔྱད་འགྲན་བསྡུར་ནང་སྡེ་ཚན་འདི་གིས་ཆུང་སྡེ་ཚན་འདི་རཱནསི་135གིས་ཕམ་བཏང་ནུག། ཕོ་སྐྱེས་ཚུའི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ཐེངས་དང་པ་འདི་ཡང་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་སྤྱིའི་འགྲན་བསྡུར་ཅིག་གི་དོན་ལས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་ཁ་རྐྱབ་སྟེ་སྦྱོང་བརྡར་བྱིན་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་རྫོང་ཁག་དྲུག་གི་ནང་ལས་རྩེད་འགྲན་པ་60གིས་གྲལ་ཁར་གཏོགས་ནུག། དེ་ཚུ་ཡང་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུ་ལྷོད་པའི་ཤུལ་ཁོང་ཆ་ཁྱབ་སྡེ་ཚན་བཞི་སྦེ་བགོ་བཤའ་རྐྱབ་ཞིནམ་ལས་དོ་འགྲན་འབད་བཅུག་ནུག། འབྲུག་ཀྲི་ཀེཊ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ནང་ལས་ཁོང་ཆ་ཁྱབ་ཀྱིས་རྩེད་འགྲན་པ་28གདམ་ཁ་རྐྱབ་འོང་ཟེར་ཨིནམ་ད་ད་རུང་རྩེད་འགྲན་དག་པ་ཅིག་རྩེ་བའི་ཤུལ་དེ་ཚུ་གི་གྲས་ལས་ཁོང་14འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཨི་སི་སི་ཕོ་སྐྱེས་ཚུ་ཡི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་སྤྱི་ལོ་2023གྱི་ཨེ་ཤི་ཡ་ཀབ་ཀྱི་དོན་ལུ་མཐར་འཁྱོལ་ནི་གི་སྐོར་ཐེངས་ཅིག་ཨིན་མས། དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་འབད་ཟེར་ཞུ་དོ་ལགས། ཏེ་དེ་འབདཝ་ད་དུས་ཅི་འདི་ཨེམ་ཅིག་ལེགས་ཤོམ་སྦེ་པར་ཕོར་མེནསི་འབད་མ་ཚུགས་ལགས། ད་རུང་སི་ཊིལ་དེན་ཊོབ་30སི་ལེཀཊ་འབད་ནུག་པ་ལགས། ཨ་ནི་ཊའིམ་ནང་ལུ་ག་དེམ་ཅིག་སྦེ་ལགས་ཨ་ནི་ཊོབ་30ནང་ཡོད་པ་ཅིན་ཏེ་ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ར་འབད་ཚུགསཔ་ཅིག་འདི་འབད་ཡི་ལགས། དེ་འབདཝ་ད་མ་གཞི་ལགས་སི་ལེཀཊ་འགྱོ་མི་ང་ལས་དྲགཔ་ལེ་ཤ་འདུག་སྨོ་ཤིག་ལགས། ནཱ་ཨ་ནི་འབད་ནི་གིས་སི་ལེཀཊ་ཚུགས་ག་མི་ཚུགས་ག་ཟེར་ད་ལྟོ་དོགས་པ་མེད་ལགས། Selection is obviously based on their performance here. གདམ་ཁ་འདི་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་རྐྱབ་ཅི། ཏེ་ང་བཅས་ཀྱི་རྩེད་འགྲན་པ་ཚུའི་མནོ་བསམ་བཏང་ཐངས་དང་རྒྱལ་སྤྱིའི་རྩེད་འགྲན་ཚུ་ནང་གྲལ་ཁར་གཏོགས་ནིའི་འཇོན་ཐབས་དེ་ལས་གཟུགས་ཁམས་ལ་སོགས་པ་ཚུ་ག་ར་ལྟ་རྟོག་འབད་འོང་། Fitness wise, a lot of things we'll be looking at. དེ་དང་གཅིག་ཁར་ཨམ་སྲུ་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་འདི་གཟའ་ལྷགཔ་གི་ཚེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་དང་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིན་གྲངས་16གི་རིང་གནམ་གྲུའི་ཐོག་ལས་གནས་སྐོར་བྱོན་མི་ཚུ་ལུ་ཞབས་ཏོག་ཚུ་གང་ཡང་དྲག་སྦེ་སྤུས་ཚད་ལྡན་ཏོག་ཏོ་ཤུལ་ལས་བློ་འགྱོད་ག་ནི་ཡང་མེདཔ་སྦེ་བསམ་པ་རྫོགས་ཏོག་ཏོ་འབྱུང་ཐབས་ལུ་དམིགས་ཏེ་ཉམས་མྱོང་ཅན་གྱི་གནས་བཤད་རྐྱབ་མི་ཡོདཔ་ལས་དེ་ཡང་གསང་སྔགས་ཀྱི་ཆོས་འཁོར་འགོ་དང་པ་གནང་ས་དཔལ་ལྡན་བྲག་ཕུག་དང་གྲུབ་ཐོབ་84པ་གི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་གཞན་ཡང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་མཇལ་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཨ་ཞན་ཏ་དང་ཨི་ལོ་རི་བྲག་ཕུག་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གནས་མཇལ་བའི་ཞོར་ཁར་ཏཱཇ་མ་ཧལ་མུམ་བའི་དང་ལྡི་ལི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དང་པའི་གི་སྤྱི་ཚེས་24ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་རྩིས་ཏེ་གི་སྦེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕུན་ཚོགས་གླིང་གི་ཁྲོས་མ་ཉམས་ལེན་པ་ཡོངས་དང་སྦྱིན་བདག་ཚུ་གིས་གསོལཝ་བཏབ་བཞིན་དུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་མི་དབང་ཡབ་སྲས་ཚུ་གི་སྐུ་ཚེ་དབང་ཐང་སྤེལ་ནི་དེ་ལས་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གདུང་སྲས་དགའ་རབ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་རིན་ཆེན་སྡིངས་བདུད་འཇོམས་ཁྲོས་མ་མཆོད་ཁང་ནང་སྤྱི་ཟླ་དང་པའི་གི་སྤྱི་ཚེས་27ལས་29ཉིནམ་གསུམ་གྱི་རིང་ཚོགས་འབུམ་ཆེན་མོ་བསགས་གནང་ནི་དང་སྤྱི་ཚེས་29གི་དྲོ་པ་དངོས་གྲུབ་བླང་བ་དང་བཅས་པའི་མགྲོན་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་ཁྲོས་མ་ཉམས་ལེན་པ་དང་སྦྱིན་བདག་ཚུ་གིས་མཛའ་མཐུན་གྱི་སྒོ་ལས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཆུ་ཁ་རྫོང་ཁག་དཔག་བསམ་ཁ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་དེ་བཀྲ་ཤིས་ཚོང་འབྲེལ་སྡེ་ཚན་གྱི་མ་དངུལ་རྒྱབ་སྐྱོར་གྱི་ཐོག་ལས་མ་ཡུམ་ཆོས་དབྱིངས་དབང་མོ་ལྷ་ཁང་ནང་སྦེ་རང་ཟླ་12པའི་གི་ཚེས་5ལས་10་སྤྱི་ཟླ་དང་པའི་གི་སྤྱི་ཚེས་26ལས་31ཚུན་ཉིན་གྲངས་དྲུག་གི་རིང་ལུ་ཚོགས་སློབ་སྐུ་བགྲེས་རྡོ་རྗེ་རིན་ཆེན་མཆོག་གི་དབུ་བཞུགས་ཀྱི་ཐོག་ལས་གནང་ནི་དང་འགོ་བཙུགསཔ་ད་གྲོལ་བའི་སྐབས་ལུ་འཕགས་མཆོག་སྤྱན་རས་གཟིགས་དང་ཞབས་དྲུང་དག་སྣང་མའི་གི་བསྐང་བ་ཡང་གནང་ནི་ཨིན་ཟེར་མས། འབྲུག་མི་དད་ལྡན་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་གསོལ་ཞིང་གཉིས་ཀྱི་རིམ་གྲོ་གི་དོན་ལུ་གསོལཝ་དང་གསོལ་ཇ་དེ་ལས་ཕྱག་འགེབས་རེ་དྲངས་ཏེ་ཡོད་པ་ཅིན་གྲྭ་ཚང་གི་བླམ་དང་གཅིག་ཁར་77662000དང་17662200ནང་ལུ་འབྲེལ་བ་མཛད་གནང་ཟེར་མས། འདི་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡང་སྤྱི་ཟླ་དང་པའི་གི་སྤྱི་ཚེས་25གི་ཕྱི་རུ་ཆུ་ཚོད་3ལས་ཨོར་ཀིཌ་ཟ་ཁང་གི་རྩ་བ་ལས་ཐོབ་ཚུགས་ཟེར་ཨིནམ་ད་འདི་གི་དོན་ལུ་77752395ནང་ལུ་འབྲེལ་བ་མཛད་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་ཚོགས་ཀྱི་བླ་པའི་དབུ་བཞུགས་ཐོག་རང་ཟླ་12པའི་ཚེས་3ལས་7སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔ་ཡི་རིང་ཚོགས་གནང་ནི་དང་སྤྱི་ཚེས་29ལུ་ཚོགས་འཁོར་དང་བཅས་ཚེ་དབང་གནང་ནི་ཨིནམ་ལས་རྒེད་འོག་11གི་ཆོས་སྡེ་ཁག་གི་གཙོ་འཛིན་དང་བླ་སློབ་ཡོངས་ལྷག་པར་དུ་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ནང་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིན་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་28གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་919279401187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with Kezar Wangmo in the headlines. Final draft of senior citizen policy ready and to be presented to cabinet. Finance Minister says foreign reserves enough for at least 14 months of essential imports. And Bhutan forms first ever national baseball team. The senior citizen policy, which aims to look after the welfare of the elders in the country, is almost ready. This is according to the Health Minister Dechen Wangmo, who says the final draft report is ready and waiting to be submitted to the cabinet for approval. The Health Minister said this during the press session yesterday. According to the 2022 Bhutan Living Standards Survey report, there are more than 51,000 elders in the country. This is almost 8% of the total population. The population projection report by the National Statistics Bureau forecasts the elderly population to increase to more than 118,000 or above 13% by 2047. This, the report states, would make the country an aged society. But is the country conducive for the growing number of elderly population? One area that needs attention is housing. According to the WHO Age-Friendly Cities Framework, cities should have homes with age-friendly features such as elevators and wide passages to accommodate wheelchairs. The framework also says that a home layout should not impede mobility, such as stairs and uneven floors. However, most buildings and apartments, even in urban cities like Thimphu, lack these facilities. Another domain within the WHO's age-friendly city framework is transportation. Though the Thimphu city buses are a cheap and reliable mode of transport, with the service undergoing a digital transition, senior citizens find it hard to cope with the change. Similarly, availing public services in the city are also challenging for the elderly, with the introduction of technology to make services more systematic. When we use the bus, we don't know how the bus system works because most of us are illiterate. That makes us feel like a fool sometimes. Sometimes we even fear for our lives when walking because of the busy traffic here. Even when we go to hospitals, it is confusing for us. We have to take somebody with us. Otherwise, it is very confusing. And when we get prescription papers from the doctors, we have no idea what to do with them. The hospital here is big, unlike the hospitals back in our village. I have to often go to the hospital to get my medicines refilled, but I have to take my son with me. He is busy most of the time with work, and I don't know how to communicate with the people in the hospital. So it is very challenging for me. Most of these issues will hopefully be addressed when the senior citizen policy comes through. According to the health minister, the final draft of the policy will be presented to the cabinet ministers and launched as soon as possible. GNHC did quite an extensive consultation, went beyond the traditional sectors. We also reached out to senior citizen organization, especially the Royal Society for Senior Citizen. We had had series of consultation with them. Again, we also reached out to ཧེ་མ་ང་བཅས་ར་གི་དཔོན་ཁག་བགྲེསཔ་འདི་ཚུ, retired officials from the civil servant, ex-ministers, and then we also reached out to technical people who have retired. So we really wanted to get a national perspective with regard to this policy la. The Grass National Happiness Commission, in collaboration with the Health Ministry and the Royal Society for Senior Citizens, started works on formulating the national policy for senior citizens in May last year. The policy aims to encourage productive aging, healthcare and protection, safety and security, housing and age-friendly services, and welfare for senior citizens. For Karma Samten Wangda, this is Tsering Deki for BBS News. We had a live arranged with the Health Minister Lyonpo Dechen Wangmo earlier, but unfortunately, our Health Minister was unable to join us due to some last minute and some important engagements. So we will move on with our next story. According to the Foreign Minister, the highest number of Bhutanese living abroad is currently in Australia, and unlike in the past, many Bhutanese are now choosing to pursue courses eligible for permanent residency or PR in Australia. Becoming a permanent resident offers a number of benefits such as the right to live indefinitely, sponsor family members to enter Australia, enroll in Australia's national health scheme, and apply for bank loans to buy property. A huge number of Bhutanese have been going to Australia over the years for study and work. But going by the trend, in recent years, the number of people trying for the permanent resident visa is increasing, although there is no data available to back it up. Many Bhutanese are increasingly pursuing courses such as medical studies, engineering, and IT, among others, for permanent residency. The Bhutanese who are on PR would rather like to invest in Australia, not because they want to invest in Australia, because the rental cost in Australia is really expensive. So considering the rental, it's kind of rental savings and it's also an investment for future. Once you retire, maybe 10 years down the line, if you want to go back to Bhutan, you can always sell a house that you bought for a premium price, and then you can actually use the savings. When they come from Bhutan, they attempt to get the course which are in PR list, so that it will be easy for them to get themselves into PR and enjoy the life of luxury and the things that they dreamt of when they are in Bhutan. The first would be the stable market that is presented to us by Australia. Second is the flexibility of investment. And the third is, of course, the high return. So basically, when we are investing in Australia right now, it becomes a bank deposit for us that we can always, you know, like, source our income if we are planning to come back to Bhutan. Expressing concern, the Prime Minister during the virtual Meet the Press yesterday said people who are planning to settle permanently in Australia will struggle financially. ཏེ་ང་བཅས་ར་ལཱ་ཆུང་བ་ཅིག་འབད་འབད་འབད་མར་སྡོད་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ད་རིས་ལཱ་བཞག་ད་པ་ཅིན་ནངས་པ་ཟ་ནི་འབད་ཡར་འགྱོ། སྟབས་མ་བདེ་ཁག་ཁ་སྦེ་འགྱོ་འོང་ལགས། So from a rich Bhutanese, when they are planning to come back, they become a poor Australian. So ཨ་ནི་ཚུ་རུང་མར་ང་བཅས་ཀྱིས་ཨ་ནི་ཤེས་པ་ཅིན་འདི་མར་སྡོད་མི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། The Prime Minister added that reforms and transformations are the only solution to reverse the trend of people leaving. There are more than 32,200 Bhutanese in 113 countries registered with various Bhutanese embassies and missions. According to the data from the Ministry of Foreign Affairs and External Trade, Australia has the highest number of Bhutanese at about 11,000, followed by India at over 9,500. The least number of Bhutanese is in Germany with over 100. Kinzang Lhaden, BBS News. The country's foreign reserves are in a comfortable position as of now, according to the finance minister. Although he did not specify the amount, Lyonpo Namgyal Tsering said that the country has enough foreign reserves to meet basic essential imports for at least 14 months. He added that the country should, however, not be complacent as revenue generation is limited. The finance minister said the government is currently exploring options to build the country's reserves. The constitution mandates the need to have a minimum foreign currency reserve to meet at least a year's essential imports. ད་ད་ལྟོ་ང་བཅས་ཧིས་ཊོ་རི་ཀ་ལི་ལྟ་བ་ཅིན, even 10 years ago, our reserve positions were not comfortable, to be honest. But ད་ལྟོ་གི་གནས་སྟངས་ནང་ལྷོདཔ་ད་ལུ, because of the tightening financial conditions globally, because of the global, the staggering inflation, because of USD appreciating against Ngultrum and INR, ད་ལྟོ་གི་གནས་སྟངས་ནང་ཨ་ཙི་ཅིག་ཀི་རི་ཊི་ཀལ་ཐོན་མི་འདི་ཨ་ནི་ཟེར་ཞུ་ནི་ལགས། Whatever we used to spend, we are now spending more ལགས, as compared to previous years. So ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་འབད་དེ་འབད་ས་ཅིག་རུང་ ད་ང་བཅས་ར་གི་ད་ལྟོ་རི་ཛརབ་ག་དེམ་ཅིག་ཡོད་དེ་འབད་རུང་ང་བཅས་ཀྱི་20months, 25months ད་བཟུམ་མའི་རི་ཛརབ་ཡོད་དེ་འབད་དེ་འབད་ས་ཅིག་རུང་, at this point in time, ང་བཅས་as a government of the day, our job is to basically look into how can we maintain the reserve in the short term, how can we maintain reserve in the medium term and long term. The Bhutan Tendrel Party has revealed Karma Rinchen as its candidate for Gelephu constituency in Sarpang. The 54-year-old is from Tshojan village in Chusangkang Gewog. He has a master's degree in education from the Edith Cowan University in Australia and a Bachelor of Education from the Samtse College of Education. Karma Rinchen has worked for more than 30 years in the civil service under various capacities, including as a teacher, lecturer, Dzongrab and Drungpa in different districts. According to the party's news release, he led the Phuentsholing incident management team and was also a member of the Southern COVID-19 Task Force during the COVID pandemic. There is currently no proper terms of reference or TOR for Thromde Ngotsabs in the country, and this is a challenge for them while undertaking their roles and responsibilities and making decisions. However, the problem is likely to solve as the Department of Local Governance is currently drafting the TOR for Thromde Ngotsabs. 39-year-old Tashi Choden is Zhemgang District's Thromde Ngotsab. This is her second term as the Thromde Ngotsab. Despite her experience, without a proper TOR, Tashi says it hampers her from taking major decisions such as endorsement of budgets, framing rules and regulations, and carrying out developmental activities in the Thromde areas. For Thromde Ngotsabs, we don't have a role and responsibility and have no proper TOR to execute all our responsibilities, although we try rendering our public services. Due to lack of a proper TOR, we aren't able to undertake our roles to the fullest. As per the LG Act, we are given many roles and responsibilities to exercise our power and functions. However, in the absence of a proper TOR, we lack in implementing those plans. She says if a TOR is developed, she is ready to take on bigger responsibilities and develop her district. If we are given a proper TOR or a greater role and responsibility, it won't be much of a problem. I am put in a tight spot by those who voted for me. I have no answers when they question me on the important decisions and things I can do as a Thromde Ngotsab. Today, her job is to deliver information from the district to the people of the Thromde. Meanwhile, according to the Department of Local Governance, once the TOR is ready, it will bring about uniform implementation across all the districts. But the department did not say when the document would be ready. For Pema Samdrup in Zhemgang, Sonam Pem for BBS News. Bhutan now has a national team for baseball. The selection for the country's first national baseball team was carried out by the Bhutan Baseball and Softball Association. The three-day selection camp ended yesterday. The country's first ever baseball national team has 20 players aged between 16 and 25 years. They were selected from about 35 participants, mostly school students from Thimphu. Hey, when you're that close, I don't want you to hit the cutoff guy. According to the association's head coach, who will also be training the national team players, the selected players will be trained and groomed till they are ready to compete on the international stage. The Bhutanese players are raw, they're inexperienced, but they got a lot of potential. So I think, like, national team, we don't start playing until this fall. So I think by the time the fall comes, the players will be, they wouldn't be international ready, but they'll be close. The baseball in this region with India, Nepal, Bangladesh, is not as strong as Japan or Korea. So we got a long way to go, but not as far as you would think, since the level in West Asia is not that strong. Baseball is a well-known game that is played worldwide. In Bhutan, although a new sport, its popularity is slowly picking up pace amongst the youth. The head coach believes the players can get ready for international games sooner if there is a proper pitch and enough sports equipment. Baseball games are presently played at Motithang Higher Secondary School sports field. Our biggest challenge is facilities. We don't have Really, this is our only field we get to play on. So if there's an event the school has, we have no field to play on. We got a lot of kids who want to play baseball, but we have trouble getting to the rural areas because we don't have enough equipment. So I'll say the location, a field to play on, that we could play on 5 days a week and need more equipment. Those are our two biggest issues. Despite the hurdles in the development of the sport, baseball is gradually continuing to gain momentum amongst the youth. Changa Dawa for BBS News. And now a reminder of the headlines. Final draft of senior citizen policy ready and to be presented to cabinet. Finance Minister says foreign reserves enough for at least 14 months of essential imports. And Bhutan forms first ever national baseball team. And now the weather update from the NCHM. The next 3 days will be mostly sunny to partly cloudy across the country with gusty wind in isolated places. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us, and our team here at BBS wishes everyone a happy Chunipa Losar. Stay warm. Goodbye. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Drukair Corporation Limited announces the vacancies for the post of two assistant cooks and one assistant mechanic, GSE. Interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, opposite to Paro Municipal Office, Paro, with duly filled Drukair employment application form along with the relevant documents within 1st of February 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Dzongkhag administration in Samtse requests all the plot owners within local area plan 2, Gurung Basti, Taragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Krodikali Association in Phuentsholing informs that, as requested by the Trema practitioners and sponsors for well-being of all sentient beings, Dungtse Garab Rinpoche will preside over the recitation of 3 days Tshokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tshokbum Chenmo will end with Ngedrup Lhawang in the morning of 29th January 2023. Therefore, all devotees are cordially requested to attend the event to receive the blessings. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་ཆེ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King grants audience to Bhutanese in Kuwait while on royal visit. More than 2,600 civil servants leave the civil service. And police and BICSI investigating how answer scripts of 40 students went missing. His Majesty the King was in the state of Kuwait on a royal visit from 16th to 19th January. His Majesty the King was received by the Crown Prince of Kuwait, His Highness Sheikh Mishal Al Ahmad Al Jaber Al Sabah, at the Bayan Palace. During the visit, His Majesty met the royal family and senior Kuwaiti government officials. His Majesty the King also granted an audience to Bhutanese living and working in Kuwait. This year marks the 40th anniversary of the diplomatic relations between Bhutan and Kuwait. There are over 3,500 Bhutanese living and working in Kuwait and approximately 5,300 Bhutanese in the Gulf countries. While in Kuwait, His Majesty met the royal family and senior government officials. Yesterday, His Majesty met the former Prime Minister of Kuwait, Sheikh Nasir Al Mohammed Al Ahmad Al Jaber Al Sabah, who is a long-time friend of Bhutan. Today, His Majesty met Sheikh Ahmad Mishal Al Ahmad Al Sabah, Chairman of the Government Performance Agency of Kuwait, and Sheikh Doctor Mishal Jaber Al Ahmad Al Sabah, Director General of the Kuwait Investment Agency. The royal visit to Kuwait concludes tomorrow. The 9-day Sangye Menlai Drupchen in Lhuentse concluded recently. His Holiness the Je Khenpo presided over the prayer ceremony at Autsho Namdrol Gyalzin Dratsa. The Drupchen ended with the unfurling of Sangye Menlai Thongdrel to the public. More than 200 monks from the Gyalzin Dratsa took part in the prayer ceremony. The people of Shar Dage organized the Drupchen this year to mark victory over the pandemic and for the well-being of all sentient beings. There is a need to enhance youth engagement in elections and voting. The participants of the recently held Bhutan Democracy Forum raised this. Some of them said relevant agencies should provide more voter education to youth. According to the statistical information on Bhutan's third parliamentary elections 2018, the least voter turnout in the electronic voting machines for the National Council election was recorded in the age group of 18 to 24 years. In 2018, the voter turnout recorded in the EVMs under the age category of 18 to 24 years was a little over 16,000. This, according to the statistical information on Bhutan's third parliamentary elections 2018, is just about 4% of the total registered voters. According to Bhutan Center for Media and Democracy, youths are unprepared and lack crucial knowledge regarding the democratic process. You know, soon as you turn 18, we assume that people know how to be part of that democratic process and also know how to, you know, assess and evaluate candidates, political parties. But many young people that we have interacted with, you know, from our interaction, we came to know that they are not really engaged in these democratic processes. Among others, the forum saw discussions on educating young children on democracy right from school, rather than waiting until they attain the age of 18. ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱི་ Especially in rural settings, schools are the main information sources for young people. To encourage more youth participation in democracy and elections, schools should not wait until the children are of the age to vote. For instance, the importance of elections should be taught to them in their early learning stages. ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, they don't really have a good grounding in what is their role and how they go about selecting the right candidate, right? So I think educating the young people even before they become eligible to vote is very important. For Tashi Yangden, Karma Samten Wangda, BBS News. The upcoming National Council elections may not see all of the old faces. Only 10 of the current National Council members say they want to recontest in the upcoming NC elections. The Election Commission has yet to announce the exact dates for the National Council elections. There are only a few months left for the NC elections. The NC chairperson Tashi Dorji is among the 10 incumbent members who say they will not be recontesting in the NC elections. Although rumors are afloat that he is planning to take part in the NA elections, the NC chair said he has yet to decide on his future plans. The majority of those deciding to step out of the NC sphere are from the central region. Nima from Bumthang, Ugyen Namgyal from Haa, Pema Drakpa from Zhemgang, Tshewang Rinzin from Thimphu, and Tashi Samdrup from Trongsa have all decided not to recontest. The remaining four are Jigme Wangchuck from Samdrup Jongkhar, Lhatu from Trashigang, Tempa Dorjee from Lhuentse, and Dhan Kumar Sunuwar from Tsirang. Meanwhile, 10 members say they are planning to recontest the NC elections. From the west, Sangay Dorjee from Chukha and Ugyen Tshering from Paro have decided to recontest. Similarly, from the east, Sonam Pelzom from Mongar, Choning Dorjee from Pema Gatshel, and Karma Gyaltshen from Trashiyangtse are all planning to take part in the upcoming elections. From the central region, Lhakey Dolma from Punakha, Dorjee Khandu from Gasa also want to recontest. In the south, Anant Rai from Sarpang and Surjaman Thapa from Dagana will also recontest. Tirthaman Rai from Samtse said he also wants to recontest. But since he does not fulfill ECB's new rule on candidates requiring at least 10 years of experience by a few months, he said he has put an appeal letter to the commission. Meanwhile, the ECB has started its preparations. The commission recently completed conducting the voters' education and is currently updating the electoral roll and providing dispute settlement trainings as well. During a seminar for aspiring NC candidates held by the ECB in October last year, around 100 people attended the session. Devika Pradhan, BBS News. A record 2,612 civil servants left the civil service last year. This is an all-time high, surpassing 2021's record by more than 800. The RCSC also saw the highest number of voluntary resignations last year in nearly a decade. From the total number of people resigned, more than 60% resigned voluntarily. This is according to the latest records with the RCSC. Of the total number of employees leaving the civil service last year, 712 are from the erstwhile 10 ministries and the remaining 1,900 are from other agencies such as the constitutional bodies, the legislative, the judiciary, and autonomous agencies, among others. The number of separations from the civil service has been soaring over the years. For instance, over 1,200 civil servants left the civil service in 2020 and more than 1,700 in 2021. Separations from the civil service include compulsory retirement, contract completion, death, special retirement, superannuation, and voluntary resignations. At 199, the erstwhile Ministry of Agriculture and Forests in 2022 lost the most number of its employees to separations. In addition, over 110 civil servants left the Ministry of Finance and more than 100 separated from the Ministry of Health, followed by the Ministry of Economic Affairs at 67. Moreover, Ministry of Information and Communications and the Ministry of Home and Cultural Affairs each lost 50 staff. Similarly, 41 from the Ministry of Works and Human Settlements, 37 from the Ministry of Education, and 32 civil servants from the Ministry of Labour and Human Resources left the service. 22 from the erstwhile Ministry of Foreign Affairs is the least on the list. However, agencies delinking from the civil service also add up to the separation rate. With 64 employees affected, this contribute to a little over 2% of the total separations. Of 1,900 separations from other agencies, close to 1,100 civil servants left the service without early retirement schemes, while over 70 resigned with early retirement schemes. In addition, more than 600 civil servants left the service following superannuation, contract completion, death, and some were compulsorily retired. And 18 were terminated owing to administrative disciplinary issues, and only 22 retired with special retirement schemes. An additional 651 civil servants from 10 ministries and other agencies availed themselves of extraordinary leave or EOL last year. Meanwhile, the commission recently recruited more than 800 civil servants. Devika Pradhan, BBS News. The first ever India-Bhutan railway construction is expected to commence within the next 2 years. This is according to the Minister for Foreign Affairs and External Trade, who said the construction of the railway would take 2 to 3 years. The railway, which will become Bhutan's only such infrastructure, will connect Gelephu in Sarpang to Kokrajhar in Assam. The India-Bhutan railway plan was discussed during the Prime Minister's first visit to India, but the project was delayed due to the pandemic. However, a joint survey of the project was completed recently. The 57-kilometer route connecting Kokrajhar to Gelephu is expected to boost the country's foreign trade. This will reduce the cost of transportation by our exporters, especially in terms of boulders and chips. And so it will make it much more efficient. Not only that, many of our products, export products like ferrosilicon, et cetera, also being exported to all over India. So using the Indian railroad will make things much faster and much more efficient. Currently, our exporters face a lot of difficulties with the several restrictions that have been put in place while traveling through India by trucks. So having the railroad will make it much, much easier, cheaper and faster. He also added that the construction of the rail link will set off prospects of more railway construction in the southern and eastern parts of the country. A survey for a similar project connecting West Bengal to Samtse was carried out in 2020. However, land acquisition issues along several Indian tea estates made it difficult to start the project. Works on a detailed project report for the Kokrajhar-Gelephu railway construction project will begin soon. The budgetary details have yet to be finalized. Bhutan and India signed a memorandum of understanding in 2005 to link the bordering towns of the two countries by railway. Tashi Yangden, BBS News. Bhutan's economy is expected to grow by 4.1% in the current fiscal year. This is according to the World Bank's latest Global Economic Prospects report. According to the report, the growth forecast is helped by the opening of the borders in September last year, which will support growth in the industry and service sectors. Bhutan's GDP growth rate slowed down to negative 2.3% during the first year of the pandemic in 2020. A year later, it further slowed to negative 3.3%. The current forecast is 0.6% lower than the World Bank's projection in June last year. The report forecasts slow growth for Bhutan in the 2023 to 2024 fiscal year at 3.7%. Lower public investment and delays in several hydropower projects were cited as reasons for the slow growth projection. Meanwhile, Bhutan's growth projection is low compared to other South Asian nations. Only Sri Lanka and Pakistan, which is expected to grow at negative 4.2% and 2% respectively, are below Bhutan in the growth projections. The Maldives' GDP is expected to grow at 8.2%, followed by India at 6.9%. Bangladesh and Nepal's GDP are expected to grow at 5.2 and 5.1% respectively. With camera person Sonam Tashi, this is Tshering Deki for BBS News. 40 Class 12 students of Tarsitse Higher Secondary School in Trashigang are reappearing the board exam for four papers. The answer sheets for English 2, Physics, Chemistry and Mathematics went missing when the BICSI officials opened consignment of the answer sheets from this school for evaluation last Friday. The police, BICSI and the school authority are investigating how the examination envelopes for the four subjects that went missing. The 2022 Bhutan Higher Secondary Education Certificate Examination was completed on 31st December last year. The assessment of all the answer scripts of 84 schools began earlier this month at Losel Gyatso Academy in Sarpang. An internal investigation was conducted to assess if all necessary security arrangements and standard operating procedures were followed while packing, storing, and handing over the answer scripts to the Bhutan Post for delivery. It was found that the secured boxes had been intentionally tampered and specific examination envelopes for certain subjects had been removed. The principal of Trashitse Higher Secondary School said he received 10 sealed boxes containing answer scripts and unused items for the supervisor on the 31st of December. Since the next day was Sunday, he kept the box in examination cell under lock and key and left the school caretaker to guard the examination cell. And he added that he didn't notice tampering of the box while taking it for delivery on 2nd January. Following an emergency meeting chaired by the Prime Minister yesterday, BCSEA has filed a case with the police in Gelephu. The re-examination is scheduled from 19th to 22nd of this month, either at Trashitse Higher Secondary School or at Gelephu. According to the news release from the ministry, all arrangements for re-examination have been made and full support is being extended to the affected students in terms of transportation, accommodation, meals, and other logistics. The students will be briefed and given some time to mentally prepare for the re-examination. Counseling support is also being made available. Karma Samten Wangda for BBS News. The Health Ministry is planning to roll out the Pfizer COVID-19 vaccines for children aged between 6 months and 5 years. However, the vaccine will be administered only for children with chronic medical conditions. According to the ministry, they came to this decision following consultation with the health experts. About 800 children aged 6 months to 5 years have underlying medical conditions. This is according to the Health Ministry. ད་རུང་ཚར་ཅིག་ང་བཅས་ཀྱིས་ལོག་སྟེ་ར་ད་ད་རིས་ཡང་ཞུ་དགོ་པས་ལགས། ད་གོ་སྐབས། We have not received many numbers of children between 6 months and 5 years with chronic medical conditions. Before we start with the vaccination for this group, we would like to again request parents to register with us if their children have chronic medical conditions. Chronic medical conditions does not mean sicknesses like the common cold and diarrhea, but children who have been sick for more than 6 months. ནད་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། He added that although the COVID-19 pandemic has subsided, vaccinating this group of children is crucial. ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི། Vaccines for children are important because they are small and have weak immunity. Our country is small and has less population. We also have a low birth rate, so it is important for us to protect our children. We should not let our children fall sick. ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། The Health Ministry has ordered Pfizer pediatric vaccines worth about 6.9 million ngultrum. The vaccines will be purchased in phased manner after finalizing the number of children who needs to be vaccinated. Health officials said this is to reduce the wastage of the vaccines. About 3,000 doses of pediatric vaccines would be purchased in the first phase. With camera person Dorji Tshering, Kinley Dem, BBS News. The Ministry of Health has detected 39 new HIV cases in the last 6 months, from July to December 2022. In total, 79 cases were reported in 2022 alone, including the 40 cases detected from January to June 2022. According to the ministry, this is one of the highest annual total cases detected up until now. Of the 39 recently detected cases, 23 are between the age group of 25 to 49, 13 are above 50 years old, and the remaining three are below 25 years of age. While the majority of the cases contracted HIV through unsafe heterosexual practices, two cases were from mother-to-child transmission and one from blood donor screening. The total number of cases reported from 1993 until December 2022 is 874. At present, about 660 people are living with HIV in the country. Team Singye has won the men's national cricket championship, which was held in Gelephu recently. The team defeated Team Chung by 135 runs in the final match. The first ever men's national cricket championship was held to train and select the national players for an upcoming international tournament. 60 players from six districts participated in the week-long men's national cricket championship. They were selected based on their performances. Upon reaching Gelephu, they were divided into four teams and competed for the title. According to the Bhutan Cricket Council Board, they will now select 28 players, of which 14 will be chosen as national players after playing some more matches. The national team will be participating in the upcoming ACC Men's Challenge Cup, which will be held in Thailand next month. It is the qualifying round for Asia Cup 2023. ཌེ་ལི་ཕུ་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་། We came here early so that we can get some training from our head coach, but I couldn't perform as expected. They will select the top 30 players, so if I get selected in the top 30, I will try my best. ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ར་འབད་ཚུགས། I tried my best, but I don't know whether I will be selected or not. There are many talented players. ད་ལྟ་སྟོབས་པ་ནི། Selection is obviously based on their performance here, and we will be also looking at how the mentality of the players also, whether they are capable of playing in the international and fitness wise, a lot of things we'll be looking at. Meanwhile, the Women's National Cricket Championship will start on Tuesday. For Karma Wangdi, Kinley Dem, BBS News. That's all for this week. Thank you for joining us. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Drukair Corporation Limited announces the vacancies for the post of two assistant cooks and one assistant mechanic, GSE. Interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, opposite to Paro Municipal Office, Paro, with duly filled Drukair employment application form along with the relevant documents within 1st of February 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Dzongkhag administration in Samtse requests all the plot owners within local area plan 2, Gurung Basti, Taragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Krodikali Association in Phuentsholing informs that, as requested by the Trema practitioners and sponsors for well-being of all sentient beings, Dungse Garab Rinpoche will preside over the recitation of 3 days Tsokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tsokbum Chenmo will end with Ngedrup Lawang in the morning of 29th January 2023. Therefore, all devotees are cordially requested to attend the event to receive the blessings. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gompo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, you're watching BBS News with Kezar Wangmo in the headlines. Final draft of senior citizen policy ready and to be presented to cabinet. Finance Minister says foreign reserves enough for at least 14 months of essential imports. And Bhutan forms first ever national baseball team. The senior citizen policy, which aims to look after the welfare of the elders in the country, is almost ready. This is according to the Health Minister Dechen Wangmo, who says the final draft report is ready and waiting to be submitted to the cabinet for approval. The Health Minister said this during the press session yesterday. According to the 2022 Bhutan Living Standards Survey report, there are more than 51,000 elders in the country. This is almost 8% of the total population. The population projection report by the National Statistics Bureau forecasts the elderly population to increase to more than 118,000 or above 13% by 2047. This, the report states, would make the country an aged society. But is the country conducive for the growing number of elderly population? One area that needs attention is housing. According to the WHO Age-Friendly Cities Framework, cities should have homes with age-friendly features such as elevators and wide passages to accommodate wheelchairs. The framework also says that a home layout should not impede mobility, such as stairs and uneven floors. However, most buildings and apartments, even in urban cities like Thimphu, lack these facilities. Another domain within the WHO's Age-Friendly City Framework is transportation. Though the Thimphu city buses are a cheap and reliable mode of transport, with the service undergoing a digital transition, senior citizens find it hard to cope with the change. Similarly, availing public services in the city are also challenging for the elderly, with the introduction of technology to make services more systematic. When we use the bus, we don't know how the bus system works because most of us are illiterate. That makes us feel like a fool sometimes. Sometimes we even fear for our lives when walking because of the busy traffic here. Even when we go to hospitals, it is confusing for us. We have to take somebody with us. Otherwise, it is very confusing. And when we get prescription papers from the doctors, we have no idea what to do with them. The hospital here is big, unlike the hospitals back in our village. I have to often go to the hospital to get my medicines refilled, but I have to take my son with me. He is busy most of the time with work, and I don't know how to communicate with the people in the hospital. So it is very challenging for me. Most of these issues will hopefully be addressed when the senior citizen policy comes through. According to the health minister, the final draft of the policy will be presented to the cabinet ministers and launched as soon as possible. GNHC did quite an extensive consultation, went beyond the traditional sectors. We also reached out to senior citizen organization, especially the Royal Society for Senior Citizen. We had had series of consultation with them. Again, we also reached out to ཧེ་མ་ང་བཅས་ར་གི་དཔོན་ཁག་བགྲེསཔ་འདི་ཚུ, retired officials from the civil servant, ex-ministers, and then we also reached out to technical people who have retired. So we really wanted to get a national perspective with regard to this policy la. The Gross National Happiness Commission, in collaboration with the Health Ministry and the Royal Society for Senior Citizens, started works on formulating the national policy for senior citizens in May last year. The policy aims to encourage productive aging, healthcare and protection, safety and security, housing and age-friendly services, and welfare for senior citizens. For Karma Samten Wangda, this is Tsering Deki for BBS News. We had a live arranged with the Health Minister Lyonpo Dechen Wangmo earlier, but unfortunately, our Health Minister was unable to join us due to some last minute and some important engagements. So we will move on with our next story. According to the Foreign Minister, the highest number of Bhutanese living abroad is currently in Australia, and unlike in the past, many Bhutanese are now choosing to pursue courses eligible for permanent residency or PR in Australia. Becoming a permanent resident offers a number of benefits such as the right to live indefinitely, sponsor family members to enter Australia, enroll in Australia's national health scheme, and apply for bank loans to buy property. A huge number of Bhutanese have been going to Australia over the years for study and work. But going by the trend, in recent years, the number of people trying for the permanent resident visa is increasing, although there is no data available to back it up. Many Bhutanese are increasingly pursuing courses such as medical studies, engineering, and IT, among others, for permanent residency. The Bhutanese who are on PR would rather like to invest in Australia, not because they want to invest in Australia, because the rental cost in Australia is really expensive. So considering the rental, it's kind of rental savings and it's also an investment for future. Once you retire, maybe 10 years down the line, if you want to go back to Bhutan, you can always sell a house that you bought for a premium price, and then you can actually use the savings. When they come from Bhutan, they attempt to get the course which are in PR list, so that it will be easy for them to get themselves into PR and enjoy the life of luxury and the things that they dreamt of when they are in Bhutan. The first would be the stable market that is presented to us by Australia. Second is the flexibility of investment. And the third is, of course, the high return. So basically, when we are investing in Australia right now, it becomes a bank deposit for us that we can always, you know, like, source our income if we are planning to come back to Bhutan. Expressing concern, the Prime Minister during the virtual Meet the Press yesterday said people who are planning to settle permanently in Australia will struggle financially. ཏེ་ང་བཅས་ར་ལཱ་ཆུང་བ་ཅིག་འབད་འབད་འབད་མར་སྡོད་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ག་ཅི་ཡོདཔ་ཟེར་བ་ཅིན་ད་རིས་ལཱ་བཞག་ད་པ་ཅིན་ནངས་པ་ཟ་ནི་འབད་མི་ཡང་འོང་། སྟབས་མ་བདེ་ཁག་ཁ་སྦེ་འགྱོ་འོང་ལགས། So from a rich Bhutanese, when they are planning to come back, they become a poor Australian. So ཨ་ནི་ཚུ་རུང་མར་ང་བཅས་ཀྱིས་ཨ་ནི་ཤེས་པ་ཅིན་འདི་མར་སྡོད་མི་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། The Prime Minister added that reforms and transformations are the only solution to reverse the trend of people leaving. There are more than 32,200 Bhutanese in 113 countries registered with various Bhutanese embassies and missions. According to the data from the Ministry of Foreign Affairs and External Trade, Australia has the highest number of Bhutanese at about 11,000, followed by India at over 9,500. The least number of Bhutanese is in Germany with over 100. Kinzang Lhaden, BBS News. The country's foreign reserves are in a comfortable position as of now, according to the finance minister. Although he did not specify the amount, Lyonpo Namgyal Tsering said that the country has enough foreign reserves to meet basic essential imports for at least 14 months. He added that the country should, however, not be complacent as revenue generation is limited. The finance minister said the government is currently exploring options to build the country's reserves. The constitution mandates the need to have a minimum foreign currency reserve to meet at least a year's essential imports. ད་ད་ལྟོ་ང་བཅས་ཧིས་ཊོ་རི་ཀལ་ལི་བལྟ་བ་ཅིན་ Even 10 years ago, our reserve positions were not comfortable, to be honest. But ད་ལྟོ་གི་གནས་སྟངས་ནང་ལྷོདཔ་ད་ལུ་because of the tightening financial conditions globally, because of the staggering inflation, because of USD appreciating against Ngultrum and INR, ད་ལྟོ་གི་གནས་སྟངས་ནང་ཨ་ཙི་ཅིག་ཀི་རི་ཊི་ཀལ་ཐོན་མི་འདི་ཨ་ནི་ཨིན་ཟེར་ཞུ་ནི་ལགས། Whatever we used to spend, we are now spending more ལགས, as compared to previous years. So ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་འབད་དེ་འབད་ས་ཅིག་རུང་ད་ང་བཅས་ར་གི་ད་ལྟོ་རི་ཛརབ་ག་དེམ་ཅིག་ཡོད་དེ་འབད་རུང་ང་བཅས་ཀྱི་20 months, 25 months ད་བཟུམ་མའི་རི་ཛརབ་ཡོད་དེ་འབད་དེ་འབད་ས་ཅིག་རུང་at this point in time, ང་བཅས་ as a government of the day, our job is to basically look into how can we maintain the reserve in the short term, how can we maintain reserve in the medium term and long term. The Bhutan Tendrel Party has revealed Karma Rinchen as its candidate for Gelephu constituency in Sarpang. The 54-year-old is from Tshojan village in Chusakang Gewog. He has a master's degree in education from the Edith Cowan University in Australia and a Bachelor of Education from the Samtse College of Education. Karma Rinchen has worked for more than 30 years in the civil service under various capacities, including as a teacher, lecturer, Dzongrab and Drungpa in different districts. According to the party's news release, he led the Phuentsholing incident management team and was also a member of the Southern COVID-19 Task Force during the COVID pandemic. There is currently no proper terms of reference or TOR for Thromde Ngotsabs in the country, and this is a challenge for them while undertaking their roles and responsibilities and making decisions. However, the problem is likely to solve as the Department of Local Governance is currently drafting the TOR for Thromde Ngotsabs. 39-year-old Tashi Choden is Zhemgang District's Thromde Ngotsab. This is her second term as the Thromde Ngotsab. Despite her experience, without a proper TOR, Tashi says it hampers her from taking major decisions such as endorsement of budgets, framing rules and regulations, and carrying out developmental activities in the Thromde areas. For Thromde Ngotsabs, we don't have a role and responsibility and have no proper TOR to execute all our responsibilities, although we try rendering our public services. Due to lack of a proper TOR, we aren't able to undertake our roles to the fullest. As per the LG Act, we are given many roles and responsibilities to exercise our power and functions. However, in the absence of a proper TOR, we lack in implementing those plans. She says if a TOR is developed, she is ready to take on bigger responsibilities and develop her district. If we are given a proper TOR or a greater role and responsibility, it won't be much of a problem. I am put in a tight spot by those who voted for me. I have no answers when they question me on the important decisions and things I can do as a Thromde Ngotsab. Today, her job is to deliver information from the district to the people of the Thromde. Meanwhile, according to the Department of Local Governance, once the TOR is ready, it will bring about uniform implementation across all the districts. But the department did not say when the document would be ready. For Pema Samdrup in Zhemgang, Sonam Pem for BBS News. Bhutan now has a national team for baseball. The selection for the country's first national baseball team was carried out by the Bhutan Baseball and Softball Association. The 3-day selection camp ended yesterday. The country's first ever baseball national team has 20 players aged between 16 and 25 years. They were selected from about 35 participants, mostly school students from Thimphu. Hey, when you're that close, I don't want you to hit the cutoff guy. According to the association's head coach, who will also be training the national team players, the selected players will be trained and groomed till they are ready to compete on the international stage. The Bhutanese players are raw, they're inexperienced, but they got a lot of potential. So I think, like, national team, we don't start playing until this fall. So I think by the time the fall comes, the players will be, they wouldn't be international ready, but they'll be close. The baseball in this region with India, Nepal, Bangladesh, is not as strong as Japan or Korea. So we got a long way to go, but not as far as you would think, since the level in West Asia is not that strong. Baseball is a well-known game that is played worldwide. In Bhutan, although a new sport, its popularity is slowly picking up pace amongst the youth. The head coach believes the players can get ready for international games sooner if there is a proper pitch and enough sports equipment. Baseball games are presently played at Motithang Higher Secondary School sports field. Our biggest challenge is facility. We don't have, really, this is our only field we get to play on. So if there's an event the school has, we have no field to play on. We got a lot of kids who want to play baseball, but we have trouble getting to the rural areas 'cause we don't have enough equipment. So I'll say the location of field to play on, that we could play on 5 days a week and need more equipment. Those are our two biggest issues. Despite the hurdles in the development of the sport, baseball is gradually continuing to gain momentum amongst the youth. Changa Dawa for BBS News. And now a reminder of the headlines. Final draft of senior citizen policy ready and to be presented to cabinet. Finance Minister says foreign reserves enough for at least 14 months of essential imports. And Bhutan forms first ever national baseball team. And now the weather update from the NCHM. The next 3 days will be mostly sunny to partly cloudy across the country with gusty wind in isolated places. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us, and our team here at BBS wishes everyone a happy Chunipa Losar. Stay warm. Goodbye. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Drukair Corporation Limited announces the vacancies for the post of two assistant cooks and one assistant mechanic, GSE. Interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, opposite to Paro Municipal Office, Paro, with duly filled Drukair employment application form along with the relevant documents within 1st of February 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Dzongkhag administration in Samtse requests all the plot owners within local area plan 2, Gurung Basti, Taragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Krodikali Association in Phuentsholing informs that, as requested by the Trema practitioners and sponsors for well-being of all sentient beings, Dungse Garab Rinpoche will preside over the recitation of 3 days Tshokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tshokbum Chenmo will end with Ngedrup Lawang in the morning of 29th January 2023. Therefore, all devotees are cordially requested to attend the event to receive the blessings. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King grants audience to Bhutanese in Kuwait while on royal visit. More than 2,600 civil servants leave the civil service. And police and Big C investigating how answer scripts of 40 students went missing. His Majesty the King was in the state of Kuwait on a royal visit from 16th to 19th January. His Majesty the King was received by the Crown Prince of Kuwait, His Highness Sheikh Mishal Al Ahmad Al Jaber Al Sabah, at the Bayan Palace. During the visit, His Majesty met the royal family and senior Kuwaiti government officials. His Majesty the King also granted an audience to Bhutanese living and working in Kuwait. This year marks the 40th anniversary of the diplomatic relations between Bhutan and Kuwait. There are over 3,500 Bhutanese living and working in Kuwait and approximately 5,300 Bhutanese in the Gulf countries. While in Kuwait, His Majesty met the royal family and senior government officials. Yesterday, His Majesty met the former Prime Minister of Kuwait, Sheikh Nasir Al Mohammed Al Ahmad Al Jaber Al Sabah, who is a long-time friend of Bhutan. Today, His Majesty met Sheikh Ahmad Mishal Al Ahmad Al Sabah, Chairman of the Government Performance Agency of Kuwait, and Sheikh Doctor Mishal Jaber Al Ahmad Al Sabah, Director General of the Kuwait Investment Agency. The royal visit to Kuwait concludes tomorrow. The 9-day Sangye Menlai Drupchen in Lhuentse concluded recently. His Holiness the Je Khenpo presided over the prayer ceremony at Autsho Namdrol Gyalzin Dratsa. The Drupchen ended with the unfurling of Sangye Menlai Thongdrel to the public. More than 200 monks from the Gyalzin Dratsa took part in the prayer ceremony. The people of Shar Dage organized the Drupchen this year to mark victory over the pandemic and for the well-being of all sentient beings. There is a need to enhance youth engagement in elections and voting. The participants of the recently held Bhutan Democracy Forum raised this. Some of them said relevant agencies should provide more voter education to youth. According to the statistical information on Bhutan's third parliamentary elections 2018, the least voter turnout in the electronic voting machines for the National Council election was recorded in the age group of 18 to 24 years. In 2018, the voter turnout recorded in the EVMs under the age category of 18 to 24 years was a little over 16,000. This, according to the statistical information on Bhutan's third parliamentary elections 2018, is just about 4% of the total registered voters. According to Bhutan Center for Media and Democracy, youths are unprepared and lack crucial knowledge regarding the democratic process. You know, soon as you turn 18, we assume that people know how to be part of that democratic process and also know how to, you know, assess and evaluate candidates, political parties. But many young people that we have interacted with, you know, from our interaction, we came to know that they are not really engaged in these democratic processes. Among others, the forum saw discussions on educating young children on democracy right from school, rather than waiting until they attain the age of 18. ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱི་ Especially in rural settings, schools are the main information sources for young people. To encourage more youth participation in democracy and elections, schools should not wait until the children are of the age to vote. For instance, the importance of elections should be taught to them in their early learning stages. ཨ་ནི་གི་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, they don't really have a good grounding in what is their role and how they go about selecting the right candidate, right? So I think educating the young people even before they become eligible to vote is very important. For Tashi Yangden, Karma Samten Wangda, BBS News. The upcoming National Council elections may not see all of the old faces. Only 10 of the current National Council members say they want to recontest in the upcoming NC elections. The Election Commission has yet to announce the exact dates for the National Council elections. There are only a few months left for the NC elections. The NC chairperson Tashi Dorji is among the 10 incumbent members who say they will not be recontesting in the NC elections. Although rumors are afloat that he is planning to take part in the NA elections, the NC chair said he has yet to decide on his future plans. The majority of those deciding to step out of the NC sphere are from the central region. Nima from Bumthang, Ugyen Namgyal from Haa, Pema Drakpa from Zhemgang, Tshewang Rinzin from Thimphu, and Tashi Samdrup from Trongsa have all decided not to recontest. The remaining four are Jigme Wangchuck from Samdrup Jongkhar, Lhatu from Trashigang, Tempa Dorjee from Lhuentse, and Dhan Kumar Sunuwar from Tsirang. Meanwhile, 10 members say they are planning to recontest the NC elections. From the west, Sangay Dorjee from Chukha and Ugyen Tshering from Paro have decided to recontest. Similarly, from the east, Sonam Pelzom from Mongar, Choning Dorjee from Pemagatshel, and Karma Gyaltshen from Trashiyangtse are all planning to take part in the upcoming elections. From the central region, Lhakey Dolma from Punakha, Dorjee Khandu from Gasa also want to recontest. In the south, Anant Rai from Sarpang and Surjaman Thapa from Dagana will also recontest. Tirthaman Rai from Samtse said he also wants to recontest. But since he does not fulfill ECB's new rule on candidates requiring at least 10 years of experience by a few months, he said he has put an appeal letter to the commission. Meanwhile, the ECB has started its preparations. The commission recently completed conducting the voters' education and is currently updating the electoral roll and providing dispute settlement trainings as well. During a seminar for aspiring NC candidates held by the ECB in October last year, around 100 people attended the session. Devika Pradhan, BBS News. A record 2,612 civil servants left the civil service last year. This is an all-time high, surpassing 2021's record by more than 800. The RCSC also saw the highest number of voluntary resignations last year in nearly a decade. From the total number of people resigned, more than 60% resigned voluntarily. This is according to the latest records with the RCSC. Of the total number of employees leaving the civil service last year, 712 are from the erstwhile 10 ministries and the remaining 1,900 are from other agencies such as the constitutional bodies, the legislative, the judiciary, and autonomous agencies, among others. The number of separations from the civil service has been soaring over the years. For instance, over 1,200 civil servants left the civil service in 2020 and more than 1,700 in 2021. Separations from the civil service include compulsory retirement, contract completion, death, special retirement, superannuation, and voluntary resignations. At 199, the erstwhile Ministry of Agriculture and Forests in 2022 lost the most number of its employees to separations. In addition, over 110 civil servants left the Ministry of Finance and more than 100 separated from the Ministry of Health, followed by the Ministry of Economic Affairs at 67. Moreover, Ministry of Information and Communications and the Ministry of Home and Cultural Affairs each lost 50 staff. Similarly, 41 from the Ministry of Works and Human Settlements, 37 from the Ministry of Education, and 32 civil servants from the Ministry of Labour and Human Resources left the service. 22 from the erstwhile Ministry of Foreign Affairs is the least on the list. However, agencies delinking from the civil service also add up to the separation rate. with 64 employees affected. This contribute to a little over 2% of the total separations. Of 1900 separations from other agencies, close to 1100 civil servants left the service without early retirement schemes, while over 70 resigned with early retirement schemes. In addition, more than 600 civil servants left the service following superannuation, contract completion, death, and some were compulsorily retired. And 18 were terminated owing to administrative disciplinary issues, and only 22 retired with special retirement schemes. An additional 651 civil servants from 10 ministries and other agencies availed themselves of extraordinary leave or EOL last year. Meanwhile, the Commission recently recruited more than 800 civil servants. Devika Pradhan, BBS News. The first ever India-Bhutan railway construction is expected to commence within the next 2 years. This is according to the Minister for Foreign Affairs and External Trade, who said the construction of the railway would take 2 to 3 years. The railway, which will become Bhutan's only such infrastructure, will connect Gelephu in Sarpang to Kokrajhar in Assam. The India-Bhutan railway plan was discussed during the Prime Minister's first visit to India, but the project was delayed due to the pandemic. However, a joint survey of the project was completed recently. The 57-kilometer route connecting Kokrajhar to Gelephu is expected to boost the country's foreign trade. This will reduce the cost of transportation by our exporters, especially in terms of boulders and chips. And so it will make it much more efficient. Not only that, many of our products, export products like ferrosilicon, et cetera, also being exported to all over India. So using the Indian railroad will make things much faster and much more efficient. Currently, our exporters face a lot of difficulties with the several restrictions that have been put in place while traveling through India by trucks. So having the railroad will make it much, much easier, cheaper and faster. He also added that the construction of the rail link will set off prospects of more railway construction in the southern and eastern parts of the country. A survey for a similar project connecting West Bengal to Samtse was carried out in 2020. However, land acquisition issues along several Indian tea estates made it difficult to start the project. Works on a detailed project report for the Kokrajhar-Gelephu railway construction project will begin soon. The budgetary details have yet to be finalized. Bhutan and India signed a memorandum of understanding in 2005 to link the bordering towns of the two countries by railway. Tashi Yangden, BBS News. Bhutan's economy is expected to grow by 4.1% in the current fiscal year. This is according to the World Bank's latest Global Economic Prospects report. According to the report, the growth forecast is helped by the opening of the borders in September last year, which will support growth in the industry and service sectors. Bhutan's GDP growth rate slowed down to negative 2.3% during the first year of the pandemic in 2020. A year later, it further slowed to negative 3.3%. The current forecast is 0.6% lower than the World Bank's projection in June last year. The report forecasts slow growth for Bhutan in the 2023 to 2024 fiscal year at 3.7%. Lower public investment and delays in several hydropower projects were cited as reasons for the slow growth projection. Meanwhile, Bhutan's growth projection is low compared to other South Asian nations. Only Sri Lanka and Pakistan, which is expected to grow at negative 4.2% and 2% respectively, are below Bhutan in the growth projections. The Maldives' GDP is expected to grow at 8.2%, followed by India at 6.9%. Bangladesh and Nepal's GDP are expected to grow at 5.2 and 5.1% respectively. With camera person Sonam Tashi, this is Tshering Deki for BBS News. 40 class 12 students of Tarsitse Higher Secondary School in Trashigang are reappearing the board exam for four papers. The answer sheets for English 2, Physics, Chemistry and Mathematics went missing when the BICSI officials opened consignment of the answer sheets from this school for evaluation last Friday. The police, BICSI and the school authority are investigating how the examination envelopes for the four subjects that went missing. The 2022 Bhutan Higher Secondary Education Certificate Examination was completed on 31st December last year. The assessment of all the answer scripts of 84 schools began earlier this month at Losel Gyatso Academy in Sarpang. An internal investigation was conducted to assess if all necessary security arrangements and standard operating procedures were followed while packing, storing, and handing over the answer scripts to the Bhutan Post for delivery. It was found that the secured boxes had been intentionally tampered and specific examination envelopes for certain subjects had been removed. The principal of Trashitse Higher Secondary School said he received 10 sealed boxes containing answer scripts and unused items for the supervisor on the 31st of December. Since the next day was Sunday, he kept the box in examination cell under lock and key and left the school caretaker to guard the examination cell. And he added that he didn't notice tampering of the box while taking it for delivery on 2nd January. Following an emergency meeting chaired by the Prime Minister yesterday, BCSEA has filed a case with the police in Gelephu. The re-examination is scheduled from 19th to 22nd of this month, either at Trashitse Higher Secondary School or at Gelephu. According to the news release from the ministry, all arrangements for re-examination have been made and full support is being extended to the affected students in terms of transportation, accommodation, meals, and other logistics. The students will be briefed and given some time to mentally prepare for the re-examination. Counseling support is also being made available. Karma Samten Wangda for BBS News. The Health Ministry is planning to roll out the Pfizer COVID-19 vaccines for children aged between 6 months and 5 years. However, the vaccine will be administered only for children with chronic medical conditions. According to the ministry, they came to this decision following consultation with the health experts. About 800 children aged 6 months to 5 years have underlying medical conditions. This is according to the Health Ministry. ད་རུང་ཚར་ཅིག་ང་བཅས་ཀྱིས་ལོག་སྟེ་ར་ད་རེས་ཡང་ཞུ་དགོ་པས་ལགས། ད་གོ་སྐབས། We have not received many numbers of children between 6 months and 5 years with chronic medical conditions. Before we start with the vaccination for this group, we would like to again request parents to register with us if their children have chronic medical conditions. Chronic medical conditions does not mean sicknesses like the common cold and diarrhea, but children who have been sick for more than 6 months. ན་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། He added that although the COVID-19 pandemic has subsided, vaccinating this group of children is crucial. ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི། Vaccines for children are important because they are small and have weak immunity. Our country is small and has less population. We also have a low birth rate, so it is important for us to protect our children. We should not let our children fall sick. ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། The Health Ministry has ordered Pfizer pediatric vaccines worth about 6.9 million ngultrum. The vaccines will be purchased in phased manner after finalizing the number of children who needs to be vaccinated. Health officials said this is to reduce the wastage of the vaccines. About 3,000 doses of pediatric vaccines would be purchased in the first phase. With camera person Dorji Tshering, Kinley Dem, BBS News. The Ministry of Health has detected 39 new HIV cases in the last 6 months from July to December 2022. In total, 79 cases were reported in 2022 alone, including the 40 cases detected from January to June 2022. According to the ministry, this is one of the highest annual total cases detected up until now. Of the 39 recently detected cases, 23 are between the age group of 25 to 49, 13 are above 50 years old, and the remaining three are below 25 years of age. While the majority of the cases contracted HIV through unsafe heterosexual practices, two cases were from mother-to-child transmission and one from blood donor screening. The total number of cases reported from 1993 until December 2022 is 874. At present, about 660 people are living with HIV in the country. Team Singye has won the men's national cricket championship, which was held in Gelephu recently. The team defeated Team Chung by 135 runs in the final match. The first ever men's national cricket championship was held to train and select the national players for an upcoming international tournament. 60 players from six districts participated in the week-long men's national cricket championship. They were selected based on their performances. Upon reaching Gelephu, they were divided into four teams and competed for the title. According to the Bhutan Cricket Council Board, they will now select 28 players, of which 14 will be chosen as national players after playing some more matches. The national team will be participating in the upcoming ACC Men's Challenge Cup, which will be held in Thailand next month. It is the qualifying round for Asia Cup 2023. We came here early so that we can get some training from our head coach, but I couldn't perform as expected. They will select the top 30 players, so if I get selected in the top 30, I will try my best. I tried my best, but I don't know whether I will be selected or not. There are many talented players. Selection is obviously based on their performance here, and we will be also looking at how the mentality of the players also, whether they are capable of playing in the international and fitness-wise, a lot of things we'll be looking at. Meanwhile, the Women's National Cricket Championship will start on Tuesday. For Karma Wangdi, Kinley Dem, BBS News. That's all for this week. Thank you for joining us. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Drukair Corporation Limited announces the vacancies for the post of two assistant cooks and one assistant mechanic, GSE. Interested Bhutanese candidates who have the required eligibility criteria may apply to Head of Corporate Services Division, Drukair Corporation Limited, opposite to Paro Municipal Office, Paro, with duly filled Drukair employment application form along with the relevant documents within 1st of February 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Bhutan Broadcasting Service would like to inform that the written test for the post of TV producer, English, and TV reporter will be held on 28th of January 2023, Saturday at 9 a.m. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Dzongkhag administration in Samtse requests all the plot owners within local area plan 2, Gurung Basti, Taragaon and Goabari, whose cash crops and structures have been affected by land pooling, to kindly come and receive the compensation amount on the 1st of February 2023 at 10 a.m. from the DT Hall. The Dudjom Dharma House Krodikali Association in Phuentsholing informs that, as requested by the Trema practitioners and sponsors for well-being of all sentient beings, Dungse Garab Rinpoche will preside over the recitation of 3 days Tsokbum Chenmo from 27th till 29th of January 2023 at Rinchending Dudjom Trema Chokhang. The Tsokbum Chenmo will end with Ngedrup Lawang in the morning of 29th January 2023. Therefore, all devotees are cordially requested to attend the event to receive the blessings. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་12དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམ་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Simtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Simtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. དགོ། ཐིམ་ཕུག་ལུ་ལྷོད་དེ་ཡོད་དེ། ཐིམ་ཕུག་ལུ་ཚར་གཅིག་འགྱོ་དགོ་པས་ཟེར་མནོ་ཡི་ལགས། ནཱ་ཁུ་ཅིག་འགྱོ་མ་བཏུབ་འདི་ཟེར་ལགས། ལགས་སོ། ཀྱི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཞབས་ཁྲ་འཐེན་ནི་གི་ལས་རིམ་ཕུལ་ག་ར་ཨིན། ཏེ་གོ་སྐབས་ཕུལ་དོ། འགོ་བཙུགས་གནང་ཤིག་ལགས། གོ་སྐབས་གནངམ་ལུ་བཀའ་དྲིན་ཆེ། ལུ་སྦེ་ཞབས་ཁྲ་ཧན་ཏོང་ཏོ་སྦེ་འཐེན་གནངམ་འདི་ལུ་དགའ་ཚོར་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། འགོ་ཚུགས་ཀྱི་དེ་ལས། འགོ་བཙུགས་གནང་ཤིག་ལགས་ཚུགས་ཀྱི། ཁྱེད་སེམས་སེམས་འཛམ་གླིང་འདི་ན་དོན་དག་ཚོ་ན་མ་འདྲཝ་ཅིག་འབྱུང་། ཁྱེད་སེམས་སེམས་འཛམ་གླིང་འདི་ན་དོན་དག་ཚོ་ན་མ་འདྲཝ་ཅིག་འབྱུང་། ངན་འགྲོ་ངན་འགྲོ་སོང་ཚེ་འདི་སྣང་བ་ཡིན་རུང་ཁ་གི་འགྱོ་བའི་སྡུག་བསྔལ་སེམས་ཀྱི་ས་ལས་མ་ཐོན། འཁོར་བའི་ཞིང་ས་ད་ཡིན་དོན་དེ་མ་ནོར་མ། བརྩེ་གདུང་ཤུགས་ཀྱིས་རྐྱེན་དང་དེ་མ་དགའ། ངན་འགྲོའི་བར་ན་དམ་ཚིག་བསྲུང་རུང་ཁ་གི་འགྱོ་བའི་ཚེ། བདེ་བ་ལས་ཀྱང་སྡུག་བསྔལ་མང་བས་ངེས་སུ་ཅི་མོ། གསོན་པའི་ཐ་མ་བདེ་བའི་སྡུག་བསྔལ་ལས་རོགས་དགའ་བས། ལགས་སོ་ལགས། ལགས་སོ། ཀྱི་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ཏེ་ཞབས་ཁྲ་འཐེན་ནི་འདི་ཉིནམ་གཅིག་བ་ཉིནམ་གཅིག་ཧན་ཏོང་ཏོ་སྦེ་འཐེན་ནི་མས་ཟེར་གི་འདུག་གོ། མ་གཞི་མེན་ནི་སྦེ། ཧན་ཏོང་ཏོ་སྦེ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས་སོ་ཀྱི། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ག་སོང་དོ། ང་བཟུམ་ཅིག་འབད་བ་ཅིན་ནཱ་མེ་རག་ཤིང་ཁ་ལའུ་རི་ལས་སངས་རྒྱས་དབང་ཕྱུག་ལོ་ལགས་ལགས་སྦེ། སངས་རྒྱས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ནཱ་ཞབས་ཁྲ་འཐེན་ནི་གི་ལས་རིམ་འདི་གོ་རིམ་འདི་སྦེ་ཕུལ་ག་ར་ཨིན། གོ་སྐབས་ཕུལ་དོ། འགོ་བཙུགས་གནང་ཤིག་ལགས། ཐུགས་རྗེ་ཆེ་ད་ཡོད་མེད་ལགས། ལགས། ལགས་མ་ཤེས་ལགས། སྤང་རྩེ་སྐྱི་ར་སྐྱི་མི་འབུམ། སེ་བྲག་སྐྱི་ར་སྐྱི་མི་འབུམ། བུ་མོ་གདམ་ཁ་ང་མི་བྱ། ཨའི་ཚེ་སྔོན་གྱི་ལས་དང་འཁྲིལ་དགོ་པས། ཚེ་སྔོན་གྱི་ལས་དང་འཁྲིལ་དགོ་པས། འབུམ་གཅིག་ལུ་བལྟ་ན་གཅིག་ཡར་ལས་པས། འབུམ་གཉིས་ལུ་བལྟ་ན་གཉིས་ཡར་ཆག་པས། འབུམ་ཐོ་རེ་མཐོང་ཚེ་མི་ཁ་ཆག་པས། འབུམ་ག་ཏེ་ལས་རུང་འབུམ་ག་ཏེ་བྱ་རུང་ངེའི་སེམས་ལུ་དབང་ཚད་མིན་འདུག་སྨོ། ལགས་སམ་ཤེས་གི་ལགས་ལགས་སྦེ། ལགས་སོ། སངས་རྒྱས་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས་ཇོ། ག་སོང་དོ། པདྨ་དགའ་ཚལ་ལས་ཚེ་རིང་ཞུ་དོ་ལགས་ཇོ། ག་དེ་སྦེ་ཡོད་ཚེ་རིང་འདི་ཏོག་ཏོ་སྦེ་ར་ཡོད་ག་པདྨ་དགའ་ཚལ་ལུ། ཡོད་ལགས་ཇོ། ཏེ་ནཱ་ལུ་ག་དེ་སྦེ་ཡོད་ལགས། ང་ཡང་འདི་ཏོག་ཏོ་སྦེ་ར་ཡོད་ཚེ་རིང་། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱིས་རིག་གསར་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྦེ་ཕུལ་ག་ར་ཨིན། ཁྱོད་ལུ་གོ་སྐབས་ཕུལ་དོ། འགོ་བཙུགས་གནང་ཤིག་ལགས། ལགས་ཇོ། དུང་ཁུ་ཅིག་འཐེན་མི་གི་མེན་ལགས། ལགས། ང་སེམས་ཆུང་བས། ང་སེམས་སྐྱིད་པས། ལས་ཀྱི་ལུང་མ་གོམས་ནས། འགྱོ་བའི་གནས་ཤེས་པ་འོང་ནས། ཡིན་ན་ཚོ་ཨེ་ཧིང་ཁ་མེད། ས་འཇིག་རྟེན་འཛམ་གླིང་འདི་ན། ཨའི་གཉིད་ལམ་ཙམ་གྱི་ལས་རྣམས་ཀྱིས། སོ་འགྱོ་བའི་ཚེ་སེམས་མེད་པ་མིན། མི་ཚེ་ནང་དཀའ་སྡུག་ནི། བཀའ་དྲིན་ཆེ་ལགས་ཇོ། ལགས་སོ། ཚེ་རིང་ག་ནི་བ་ཧན་ཏོང་ཏོ་སྦེ་འཐེན་གནང་སྟེ་ག་ར་སྤྲོ་བ་བྱུང་བྱུང་ནི་རེ་བ་ཡོད། བཀའ་དྲིན་ཆེ་ལགས། ལགས་སོ་ཇོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས། ད་ད་རེས་རིག་གསར་འཐེན་ནི་གི་ལས་རིམ་ནང་ལུ་ཏེ་གྲལ་ཁར་གཏོགས་མི་འདི་ཚུ་མིན་ནུག་ལགས། དེ་འབད་ནི་འདི་གིས་ཏེ་སྙན་གསན་མི་ག་ར་ཐུགས་སྤྲོ་བྱུང་ནི་གི་དོན་ལས་ད་རེས་ ཐུགས་སྤྲོའི་གླུ་གཞས་ཅིག་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གི་ཞབས་ཁྲ་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་ཐིམ་ཕུག་ལས་ཤེས་རབ་ཀྱིས་སྦེ་གདམ་འཐུ་འབད་དེ་ཡོད་མི་ཏེ་ཉིནམ་བཅུ་དཔལམོ་གིས་འཐེན་ཏེ་ཡོད་པའི་གི་གླུ་གཞས་བཀྲ་ཤིས་བཀྲ་ཤིས་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་ཕུལ་དོ། སྙན་གསན་གནང་ཤིག་ལགས། ལགས་ལགས། ད་ད་ལྟོ་གི་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཏེ་ཉིནམ་གཅིག་དཔེམ་གྱིས་འཐེན་ཏེ་ཡོད་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ཏེ་སྙན་གསན་མི་ག་ར་གིས་ད་ལྟོ་གི་གླུ་གཞས་འདི་ག་ནི་བ་ཐུགས་དགྱེས་པའི་སྒོ་ལས་སྙན་གསན་གནང་གནངམ་འོང་མནོ་བའི་རེ་བ་ཡོད། གླུ་གཞས་འདི་ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཉི་མ་གི་ཆུ་ཚོད་1་དང་སྐར་མ་58ལྷགཔ་ཅིག་འདུག་དེ་སྦེ་འདུག་ལགས། ཏེ་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཆུ་ཚོད་2་ཀྱི་རྒྱལ་རབས་ཀྱི་ལས་རིམ་འདི་ཨིན་པས། ཏེ་ད་རེས་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་ལྔ་པ་འཆི་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་མཛད་རྣམ་ཏེ་ད་རེས་བཟུམ་ཅིག་འབད་བ་ཅིན་ལས་རིམ་ལེའུ་28པ་འདི་ཏེ་ཕུལ་འོང་ཟེར་ཞུ་ནི་ལགས། ཏེ་སྙན་གསན་མི་ག་ར་གིས་ལས་རིམ་འདི་ཐུགས་དགྱེས་པའི་སྒོ་ལས་སྙན་གསན་གནང་། ཏེ་ང་བཅས་ཀྱིས་ལས་རིམ་དེ་སྦེ་ཕུལ་དགོ་མི་འདི་ང་བཅས་ར་མི་དབང་མངའ་བདག་རིམ་བྱོན་ཏེ་འབྲུག་རྒྱལ་དང་པ་ལས་འགོ་བཙུགས་ཏེ་གིས་སྦེ་ད་ལྟོ་ཏེ་གསེར་ཁྲི་གུ་ལུ་བཞུགས་ཏེ་ཡོད་མི་ཏེ་རྒྱལ་རབས་ལྔ་པ་ཚུན་གྱི་ནང་འཁོད་ལུ་ང་བཅས་ར་མི་སེར་གྱི་དོན་ལས་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་མཛད་གནང་ཡི་ག། རང་གི་སྐུ་གཟུགས་ལུ་ཡང་མ་ཕངས་པར་རང་གི་ཏེ་སྐུ་སྲོག་ལུ་ཡང་མ་ཕངས་པར་སྐུ་གཟུགས་བློས་བཏང་སྟེ་གིས་སྦེ་རྒྱལ་ཁབ་དང་མི་སེར་གྱི་དོན་ལས་ག་དེ་སྦེ་ཕྱག་ཞུ་ཡི་ག། ཏེ་འདི་ཚུ་ང་བཅས་ག་ར་གིས་མཁྱེན་དགོཔ་གལ་ཆེ་ཟེར་ཞུ་ནི་ལགས། ཏེ་དང་ཕུ་ང་བཅས་རའི་ཕམ་འདི་ཚུ་གིས་མཛད་མཛདཔ་དང་མི་དབང་མངའ་བདག་རིམ་བྱོན་འདི་ཚུ་གིས་མཛད་མཛདཔ་ཧ་གོཝ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་འབྲུག་རྒྱལ་ཁབ་ཟེར་རྒྱལ་དང་གནམ་ཁ་ཆགས་སྡོད་མི་འདི་ག་དེ་སྦེ་བྱུང་བྱུངམ་ཨིན་ན། འདི་ག་དེ་སྦེ་ཏེ་ད་ལྟོ་ཚུན་བདག་འཛིན་འབད་དེ་གིས་སྦེ་སྡོད་ཡི་ག། ནཱ་ལས་ཕར་ག་ཅི་སྦེ་བདག་འཛིན་འབད་དགོཔ་ཁག་ཆེཝ་ཨིན་ན། ཏེ་འདི་གི་སྐོར་ལས་ལེགས་ཤོམ་སྦེ་མཁྱེན་ཚུགས་ནི་གི་དོན་ལས་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་འདི་ཚུ་གི་མཛད་རྣམ་མ་པ་ང་བཅས་ཀྱིས་ནཱ་ལས་ཞུཝ་འདྲཝ་ཅིག་འབད་བ་ཅིན་ཞུ་མ་ཚརཝ། ཡིག་ཐོག་ལུ་བཀོདཔ་འདྲཝ་ཅིག་འབད་བ་ཅིན་བཀོད་མ་ཚརཝ་ཅིག་ཡོད་ལགས། ཨིན་རུང་ཏེ་རྒྱ་མཚོ་ནང་ལས་ཐུམ་གྱིས་ལེན་པའི་གི་ཆུ་ཡི་ཐིགསཔ་བཟུམ་ཅིག་འབྲུག་རྒྱང་བསྒྲགས་ལས་འཛིན་གྱིས་བསྡུ་སྒྲིག་འབད་དེ་ཡོད་པའི་གི་ནང་ལས་ཏེ་ད་རེས་མི་དབང་འབྲུག་རྒྱལ་ལྔ་པ་འཆི་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཏེ་ལས་རིམ་མཛད་རྣམ་ཏེ་ལེའུ་28པ་འདི་ཕུལ་དོ་ཟེར་ཞུ་ནི། སྙན་གསན་མི་ག་ར་གིས་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་འདི་ཚུ་གི་ཕྱག་ལཱ་འདི་ཚུ་ཏེ་ག་དེ་སྦེ་ར་མཛད་གནང་ཡི་ག་ལས་རིམ་འདི་ནང་ལས་ཐོན་འོང་ཟེར་ཞུ་ནི། སྙན་གསན་མི་ག་ར་གིས་ཐུགས་དགྱེས་པའི་སྒོ་ལས་སྙན་གསན་གནང་། ལས་རིམ་འདི་གི་ཤུལ་བདའ་སྟེ་གིས་སྦེ་ཏེ་ནཱ་ལས་མར་ངེ་གི་མཉམ་རོགས་སྤུན་པ་གིས་སྦེ་ད་རུང་ལས་རིམ་འདི་ཚུ་ཕྱི་རུ་ཆུ་ཚོད་6་ཚུན་གྱི་ནང་འཁོད་ལུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་གོ་རིམ་སྒྲིག་སྟེ་ཕུལ་འོང་ལགས། རྒྱལ་ཡོངས་དུས་ཆེན་གྱི་གསུང་བཤད་གནང་མི་དང་འབྲེལ་ཏེ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་དྲན་གསོ་གསུངས་མི་ནང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གི་དབུ་ཁྲིད་བཟང་པོའི་གི་ཧོག་ལུ་འབྲུག་རྒྱལ་ཁབ་ནང་ལུ་བསམ་བརྗོད་ལས་འདས་པའི་གི་གོང་འཕེལ་གྱི་གྲུབ་འབྲས་བྱུང་ཡོདཔ་ལས་ད་རེས་ནངས་པ་མི་སེར་ཚུ་ལུ་མཐའ་ཟུར་གྱི་ས་གནས་ནང་ལས་ཕར་ཁྱབ་སྤེལ་ཆེ་དྲགས་སྦེ་བྱུང་ཡོད་མི་གོང་འཕེལ་གྱི་ཁེ་ཕན་ཚུ་ལོངས་སྤྱོད་དེ་ཡོདཔ་བཞིན་དུ་འདས་པའི་ལོ་ངོ་བཅུ་ཕྲག་གསུམ་གྱི་རིང་ལུ་ཁྲོམ་སྡེ་དང་མཐའ་ཟུར་གྲོང་གསེབ་གཉིས་ཆ་རའི་ནང་ལུ་མི་སེར་ཚུ་གི་འཚོ་བའི་གནས་སྟངས་ལེ་ཤ་གིས་ཏེ་ཡར་དྲག་སོང་སྟེ་ཡོད་ཟེར་གསུངས་ཡི། འབྲུག་པའི་མི་སེར་ཆ་མཉམ་བཟུམ་སྦེ་ར་ཏེ་ཞི་བདེ་དང་དགའ་སྐྱིད་ལུ་ལོངས་སྤྱོད་ཡོད་མི་འབྲུག་ལུ་ཏེ་ང་ར་ཡང་སྡོད་ཚུགས་མི་འདི་ཁག་ཆེ་ཅན་ཅིག་ཨིནམ་སྦེ་ཏེ་མནོཝ་མས་ཟེར་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་ཡི། མི་དབང་མཆོག་གིས་ཏེ་དྲན་གསོ་གསུངས་མི་ནང་ལུ་མི་སྡེ་དཔལ་འབྱོར་ཡ་མཚན་ཅན་སྦེ་གོང་འཕེལ་བཏང་གནང་བའི་ཤུལ་ལུ་འདས་པའི་ལོ་ངོ་དག་པ་ཅིག་གི་རིང་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་མི་སེར་ཁོང་རའི་གི་མ་འོངས་གནས་སྟངས་ལེགས་ཤོམ་བཟོ་ནི་གི་དོན་ལས་མི་སེར་ལུ་དབང་ཚད་གནང་ནི་གི་གཙུག་ལག་དང་ཁྲིམས་བཟོ་གི་ལམ་ལུགས་ལེ་ཤ་གཞི་བཙུགས་གནང་ཡི་ཟེར་ཨིནམ་ད་ཏེ་རྫོང་ཁག་ཡར་རྒྱས་ཚོགས་འདུ་དང་རྒེད་འོག་ཡར་རྒྱས་ཚོགས་ཆུང་ཚུ་གི་ཐོག་ལས་མི་སེར་ཚུ་ལུ་ཏེ་བདག་སྐྱོང་དང་དངུལ་འབྲེལ་གྱི་དབང་ཚད་ཚུ་གནང་སྟེ་ཡོད་ཟེར་གསུངས་ཡི། སྤྱི་ཟླ་12པའི་གི་ནང་ལུ་ཏེ་རྩ་ཁྲིམས་འཛིན་སྐྱོང་ཚོགས་ཆུང་གིས་འབྲུག་རྒྱལ་ཁབ་ཀྱི་རྩ་ཁྲིམས་ཆེན་མོའི་གི་ཟིན་བྲིས་དང་པ་འདི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལུ་ཕུལ་ཡོདཔ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རྒྱལ་རབས་ནང་ལུ་གཞན་རྒྱལ་ཁབ་ལེ་ཤ་ཅིག་གི་རྩ་ཁྲིམས་ཚུ་ལུ་བརྟེན་ཏེ་སྦེ་ཏེ་ནང་འཁྲུག་དང་བྲེལ་ཟིང་སྟབས་མ་བདེཝ་ཚུ་སྦོམ་བྱུང་སྟེ་ཡོད་ཟེར་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་གནང་བའི་ཁར་ལུ་འབྲུག་ལུ་བསམ་བརྗོད་ལས་འདས་པའི་གི་ཞི་བདེ་དང་དགའ་སྐྱིད་ལུ་ལོངས་སྤྱོད་པའི་གི་དུས་ཚོད་ནང་ལུ་ཏེ་འཛིན་སྐྱོང་འབད་བའི་གི་སྒང་ཡོད་མི་རྩ་ཁྲིམས་ཆེན་མོ་འདི་བླ་ན་མེད་པའི་གི་མཁྱེན་རྒྱ་ཆེ་མི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ཁོ་རའི་གི་མི་སེར་ལུ་ཐུགས་ཀྱི་བརྩེ་བ་སྦོམ་གཟིགས་ཏེ་སྦེ་འགོ་བཙུགས་གནང་གནངམ་ཨིན་ཟེར་གསུངས་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་མི་ནང་ལུ་ཏེ་མི་དབང་མངའ་ཞབས་འབྲུག་རྒྱལ་བཞི་པ་མཆོག་གིས་འབྲུག་པའི་གི་མི་སེར་ཚུ་ལུ་ཐུགས་གཏད་དེ་གནང་མི་དོ་འགྲན་དང་འགན་ཁུར་ཚུ་ལུ་མི་སེར་ཚུ་གིས་ངོས་ལེན་འབད་ཐོག་ལས་ཆིག་སྒྲིལ་དང་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཞུ་སྟེ་སྦེ་རྒྱལ་ཁབ་ཀྱི་མ་འོངས་གནས་སྟངས་ལུ་ཞུ་ནི་གི་ལམ་ཕྱོགས་འདི་རྩ་བརྟན་བཟོ་དགོ་ཟེར་མས། དེ་མ་ཚད་མི་དབང་རྒྱལ་སྲས་མཆོག་གིས་འབྲུག་པའི་གི་ས་ཁོངས་ནང་ལུ་ཚུལ་མིན་གྱི་སྒོ་ལས་འཛུལ་ཏེ་ཡོད་མི་རྒྱ་གར་གྱི་དབྱིན་དམག་ཚུ་དང་ཕྱི་ནང་གི་ཉེན་སྲུངཔ་གཞན་ཚུ་ལས་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་བཀལ་མི་འདི་སྲུང་སྐྱོབ་འབད་ནི་གི་དོན་ལུ་འབྲུག་པའི་གི་མི་སེར་ཡོངས་ཀྱིས་ཁས་བླངས་འབད་དགོ་པའི་གི་བཀའ་སློབ་ཡང་གནང་ཡི། ང་གིས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དང་འབྲུག་གི་མི་སེར་ཚུ་གི་དོན་ལས་ཅི་དྲག་གང་དྲག་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་འབདཝ་ཨིན་ཟེར་མི་དབང་མཆོག་གིས་གསུངས་གནང་ཡི། མི་དབང་མཆོག་གིས་ཏེ་ཉིནམ་གཅིག་གི་དགའ་སྟོན་གྱི་ལས་རིམ་ནང་ལུ་བཅའ་མར་གཏོགས་གནང་སྟེ་སྦེ་མི་སེར་ཚུ་དང་མཇལ་འཕྲད་གནང་ཡོདཔ་བཞིན་དུ་དུས་སྟོན་བརྩི་སྲུང་གི་ལས་རིམ་ཚུ་ནང་ལུ་ གཙོ་བོ་ར་ཏེ་རྒྱལ་ཡོངས་རྩེདམོ་ཁུ་རུ་དང་འདོད་སྒོ་སོག་གསུམ་བྱི་དུམ་སོགས་འགོ་འདྲེན་འཐབ་མི་ག་ར་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་བཅའ་མར་གཏོགས་གནང་ཡི། མདོ་དབང་གི་སྐབས་གོ་པལ་སིང་གིས་སླབ་མི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་གསུང་བཤད་འདི་མི་སེར་ཚུ་ལུ་ནམ་ཡང་བརྗེད་མ་ཚུགས་པའི་གི་དྲན་སྣང་ཅིག་བྱུང་ཡོདཔ་བཞིན་དུ་གསུང་བཤད་ཀྱིས་ང་བཅས་ལུ་རྒྱལ་ཁབ་ཡར་རྒྱས་གཏང་ནི་དང་ལྷག་པར་དུ་ང་བཅས་ར་གི་ལཱ་དང་འགན་ཁག་ཚུ་གི་སྐོར་ལས་མནོ་བསམ་གཏང་དགོཔ་བྱུང་ཡི་ཟེར་ཨིནམ་ད་མི་དབང་མཆོག་གིས་ཏེ་ང་བཅས་ལུ་འདས་པའི་ལོ་ངོ་95གི་རིང་ལུ་བསྒྱུར་བཅོས་སྦོམ་བྱུང་མི་ཚུ་རྐྱངམ་གཅིག་ལུ་རྒྱབ་ལོག་བལྟ་ནི་མེན་པར་མ་འོངས་པའི་གི་དོ་འགྲན་ཚུ་ལུ་ཡང་བལྟ་དགོ་པའི་གི་དྲན་གསོ་ཡང་གནང་ཡི་ཟེར་བཤདཔ་ཨིན་མས། བསྟན་སྲུང་དམག་གསར་ཚེ་རིང་དངོས་གྲུབ་ཀྱིས་སླབ་མི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུང་གནང་མི་དང་ལྷག་པར་དུ་ང་བཅས་ལུ་ཐུགས་གཏད་གནང་མི་དེ་གིས་ཁོ་གི་ཏེ་བློ་སྟོབས་སྒྲིང་སྒྲི་བཟོ་ཡོདཔ་མ་ཚད་ཁོ་གི་ཆ་རོགས་ཚུ་གིས་ཡང་ཏེ་བསམ་འཆར་ཅོག་འཐདཔ་སྦེ་སླབ་དོ་ཡོདཔ་ད་ང་བཅས་ར་གི་ཚེ་སྲོག་མུན་སེལ་བློས་བཏང་སྟེ་འབད་རུང་ནང་གི་སེམས་ཤུགས་དང་ཕྱིའི་སྟོབས་ཤུགས་གཉིས་ཆ་ར་གི་ཁ་ཐུག་ལས་རྩ་བ་གསུམ་ལུ་སྲུང་སྐྱོབ་འབད་ནི་གི་གྲ་སྒྲིག་ཡོད་ཟེར་ཁོ་གིས་བཤད་པའི་ཁར་ལུ་ང་བཅས་རའི་རྒྱལ་ཁབ་ཀྱི་མ་འོངས་གནས་སྟངས་སྒྲིང་སྒྲིང་བཟོ་དགོ་པ་ཅིན་དང་པ་ར་སྲུང་སྐྱོབ་དེ་བདག་འཛིན་འཐབ་དགོཔ་བཞིན་དུ་ང་བཅས་ཀྱི་གདོང་ཕྱོགས་ལུ་ཏེ་ཉེན་ཁ་ཅན་གྱི་ཐོག་ལས་དོ་འགྲན་འབད་དགོཔ་ཡོདཔ་ལས་ཏེ་ང་བཅས་ར་གདོང་ལེན་འབད་ཆོག་ཆོག་ཡོད་ཟེར་གསུངམ་ཨིན་མས། ང་བཅས་རའི་མ་འོངས་རྒྱལཔོ་མཆོག་མཇལ་ཚུགས་པ་ལུ་བརྟེན་ཏེ་ང་ལུ་དཔའ་ཉམས་སྦོམ་བྱུང་ཡི་ཟེར་གསར་སྤང་བཀྲ་ལས་ཕུལ་མ་ཡ་གིས་བཤདཔ་མ་ཚད་ཏེ་ང་གིས་ཏེ་མི་དབང་རིན་པོ་ཆེ་མཆོག་སྐུ་ན་ཆུང་ཀུ་སྦེ་བཞུགསཔ་ད་ཞལ་མཇལ་ཡོདཔ་ལས་ད་རིས་མཇལཝ་ད་སྐུ་གཟི་བརྗིད་ག་ཅི་ལས་ར་འབད་རུང་སྐུ་ན་གཞོན་མི་གིས་མ་ཚད་པར་སྐུའི་གཟི་བརྗིད་དང་ལྡནམ་སྦེ་མཇལ་ནི་འདི་གིས་ཏེ་ལྷག་པར་དུ་ཚད་མེད་ཀྱི་སྤྲོ་བ་བྱུང་ཡི་ཟེར་བཤདཔ་ཨིན་མས། ད་མི་དབང་མངའ་བདག་རིན་པོ་ཆེ་མཆོག་གིས་རྩ་ཁྲིམས་གྲོས་མཐུན་གྱི་ཞལ་འཛོམས་ཐིམ་ཕུག་ལུ་གནང་མི་གི་སྐོར་ལས་ཞུ་དོ་ཅིག་འབད་བ་ཅིན་ཐིམ་ཕུག་ལུ་སྤྱི་ལོ་2005སྤྱི་ཟླ་10པའི་གི་སྤྱི་ཚེས་26ལུ་ཏེ་གྲོས་མཐུན་ཞལ་འཛོམས་དང་པ་འགོ་བཙུགས་གནང་ཞིནམ་ལས་སྤྱི་ལོ་2006སྤྱི་ཟླ་5པའི་གི་སྤྱི་ཚེས་24ཀྲོང་གསར་ལུ་མཇུག་བསྡུ་མི་གི་ནང་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དང་མི་དབང་མངའ་བདག་རིན་པོ་ཆེ་མཆོག་གིས་འདུ་འཛོམས་ཆེ་ཆུང་འབད་མི་ཚུ་དང་གཅིག་ཁར་ལུ་ཏེ་རྩ་ཁྲིམས་འཛིན་སྐྱོང་གི་གྲོས་མཐུན་ཞིབ་པར་གནང་ཡོདཔ་ད་ཞལ་འཛོམས་ཚུ་ནང་ལུ་འབྲུག་གི་མ་འོངས་ལེགས་ལམ་ལུ་དབང་ཚད་གནང་མི་དང་སྲིད་དོན་ཚོགས་པ་ཚུ་གི་སྐོར་ལས་གསུང་གྲོས་ཚུ་གནང་སྟེ་ར་འབད་རུང་མི་སེར་ཚུ་གིས་རྒྱལ་གཅེས་ཀྱི་རིང་ལུགས་འདི་ལུ་ར་མནོ་བསམ་བཏང་སྟེ་སྡོདཔ་ཨིན་མས། མི་སེར་ཚུ་གིས་ཨ་རྟག་ར་བསྒྱུར་བཅོས་འབད་མི་འདི་ལུ་བཀའ་དྲིན་དགའ་ཚོར་གྱི་གསལ་བཤད་འབད་རུང་མ་འོངས་པའི་གི་གསུང་གྲོས་ཚུ་གནངམ་ད་རྒྱལ་སྤྱི་ལས་སྲིད་དོན་པ་ཚུ་ལུ་འཛིན་སྐྱོང་གི་དབང་ཚད་གནང་མི་ལུ་བཟོད་མ་ཚུགས་པའི་གི་སྐྱོ་སྣང་བྱུང་དོ་ཡོདཔ་ད་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དང་མི་དབང་མཆོག་ལུ་ཏེ་སེམས་ཀྱི་གཏིང་ལས་ར་དགའ་བ་དང་གུས་བཏུད་ཡོདཔ་ལས་བརྟེན་གལ་སྲིད་མི་སེར་ཚུ་ལུ་རྒྱལ་སྤྱིའི་གདམ་ཁ་རྐྱབ་ནི་གི་དོན་ལུ་ཁོང་རའི་གི་དབང་ཚད་གསརཔ་སྤྱོད་བཅུག་པ་ཅིན་ཁོང་གིས་དེ་དང་བསྟུན་ཏེ་འབད་ནི་ཨིན་རུང་དུས་རྒྱུན་དུ་ཏེ་རྒྱལ་ཁབ་དང་མི་སེར་གྱི་མ་འོངས་མཐའ་དོན་ཁོ་ན་ལུ་ཐུགས་དགོངས་བཞེས་ཏེ་སྦེ་བཀའ་རྒྱ་ཟབ་མོ་གནང་ནི་དེ་གིས་ཐབས་མེད་བྱུངམ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གིས་ཁྱེད་ཆ་ཁྱབ་ཀྱི་འགན་ཁུར་ཚུ་གྲོས་མཐུན་ཞལ་འཛོམས་ཚུ་དང་གཅིག་ཁར་ལུ་མཇུག་བསྡུཝ་མེན་མ་ཚད་སྤྱི་ལོ་2008ལུ་ཏེ་རྩ་ཁྲིམས་ཆ་འཇོག་འབད་བའི་གི་སྐབས་ལུ་ཡང་མཇུག་བསྡུཝ་མེནམ་ད་འགན་ཁུར་ངོ་མ་འདི་ར་ད་རིས་ལས་འགོ་བཙུགསཔ་ཨིན་ཟེར་གསུངས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་ཞལ་འཛོམས་འགོ་བཙུགས་པའི་གི་སྐབས་ལུ་ཏེ་འཛམ་གླིང་ནང་ལུ་དམག་འཁྲུག་དང་ནད་ཡམས་མུ་གེ་ཚུ་ཐོན་པའི་གི་དུས་ཚོད་ལུ་སྐོབ་ཚུལ་གྱི་རྒྱལ་སྤྱིའི་རྒྱལ་ཁབ་ཆུང་ཀུ་འདི་ནང་ཞི་བདེ་དང་བཙན་ཐབས་བཟོ་མི་དེ་འཇིགས་མེད་རྣམ་རྒྱལ་མཆོག་གིས་གཙོས་པའི་གི་འབྲུག་གི་རྒྱལཔོ་རིམ་བྱོན་གསུམ་དང་དེ་སྦེ་མི་རྗེ་ཚུ་གིས་དཀའ་སྤྱད་མཛད་མི་ལུ་བརྟེན་ཏེ་ཨིན་ཟེར་གསུངས་ཡི། ཐ་ན་སྤྱི་ལོ་1972ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གསེར་ཁྲི་བྱོན་པའི་གི་སྐབས་ལུ་ཁྱིམ་ས་ཐག་ཉེ་ཤོས་དང་འཛམ་གླིང་གི་སྲིད་བྱུས་ཚུ་བསྒྱུར་བཅོས་འགྱོ་མི་ལུ་བརྟེན་འབྲུག་ལུ་སྟབས་མ་བདེཝ་བྱུང་ཡི་ཟེར་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངས་གནང་ཡི། དེ་སྒང་འབྲུག་འདི་གཙང་ཆུ་ཁ་ཡོད་མི་ཏེ་ཤིང་གི་འདབ་མ་བཟུམ་སྦེ་ཆུ་ནང་ཐིམ་ནི་དང་ཡང་ཅིན་ཕྱོགས་ག་ཏེ་འབག་བསྐྱལ་ནི་ཨིན་ན་མ་ཤེས་པའི་གི་གནས་སྟངས་ནང་ཡོད་རུང་སྐུ་ན་ཕྲ་བའི་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་ནང་འཁོད་ནང་ལུ་མི་སྡེ་གི་དཔལ་འབྱོར་གྱི་ཡར་ཐོན་དམིགས་ཡུལ་ཚུ་གྲུབ་ཡོདཔ་མ་ཚད་འབྲུག་གི་དོན་ལུ་རྨང་གཞི་སྒྲིང་སྒྲིང་བཙུགས་ཏེ་ཡོདཔ་ད་མི་ལོ་32ལྷགཔ་ཅིག་གི་རིང་ལུ་ཕྱག་ལཱ་དམ་ཟབ་གནང་མི་གི་རྟགས་མཚན་འདི་ད་རེས་ཁྱོད་རའི་གི་ལག་པར་ཡོད་མི་རྩ་ཁྲིམས་འདི་གིས་སྟོནམ་ཨིན་ཟེར་གསུངས་གནང་ཡི། མི་སེར་ལུ་རྩ་ཁྲིམས་ལག་ལེན་ཐོག་ལས་སྤྱི་ཚོགས་ཀྱི་དམངས་གཙོ་འབག་འོང་ནི་གི་གོ་སྐབས་གནང་མི་དེ་བསམ་བརྗོད་ལས་འདས་པའི་གི་ཐབས་ལམ་ཅིག་ཨིནམ་ད་མི་སེར་ཚུ་ལུ་བརྩེ་གདུང་ཡོད་མི་རྒྱལཔོ་མཆོག་གིས་དེ་ཐོག་ལུ་ཞི་བདེ་དང་ཡར་ཐོན་བཟོ་གནང་མི་དེ་གིས་སྲིད་དོན་གྱི་བསྒྱུར་བཅོས་ནང་ལུ་མཐར་འཁྱོལ་འབྱུང་མི་གི་རེ་བ་ཅིག་ཨིནམ་ད་མི་དབང་མཆོག་གིས་ཏེ་འབྲུག་འདི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ས་ཆ་མཚོ་ཏོག་ཏོ་ཅིག་ནང་ལུ་སོན་བཏབ་བཞག་སྟེ་སྦེ་ཡར་ཐོན་འབད་བཅུག་དོ་བཟུམ་ཅིག་ཨིན། དེ་གིས་སྦེ་མི་སེར་ཚུ་གིས་འབད་དགོཔ་ཟེར་རུང་ས་ཆ་གི་བདག་འཛིན་གྱི་དོན་ལུ་ ཐོ་བསྡུ་ནི་རྐྱངམ་ཅིག་ཨིན་ཟེར་གསུངས་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་རྫོང་ཁག་གི་གྲོས་བསྟུན་ཞལ་འཛོམས་ཚུ་མཇུག་བསྡུ་ཚར་བའི་གི་ཤུལ་ལས་ཏེ་རྒྱལ་ཡོངས་ཚོགས་འདུ་གི་ནང་ལུ་མི་སེར་གྱི་ཚ་གྱང་ཚུ་གསུང་གྲོས་གནང་ནི་ཨིན་ཟེར་ཡང་བསྐྱར་གསུངས་གནང་རུང་མི་སེར་ཚུ་གིས་ཏེ་ལམ་སྲོལ་དང་ཆོས་ཕྱོགས་རྒྱལ་ཇུས་དེ་ལས་མངོན་ཤེས་འབད་མ་ཚུགས་པའི་གི་གཡོ་སྒྱུ་ངན་ལྷད་དང་ཕྱོགས་ལྷུང་སྲིད་དོན་གྱི་གལ་གནད་ཀྱི་སྐོར་ལས་ཞུ་བ་ཕུལ་ཡོདཔ་ད་སློབ་ཕྲུག་ཚུ་དང་མི་སེར་རྒན་ཤོས་ཞི་གཡོག་དེ་ལས་བཙག་འཐུ་ལས་གྲུབ་མི་སྤྱི་འཐུས་ཚུ་གིས་དྲི་བ་ཚུ་ཞུ་མི་ནང་གསེས་རྒྱལ་ཇུས་ཀྱིས་ཁོང་རའི་གི་དབང་ཚད་ག་ཅི་སྦེ་འཛིན་མ་བཞགཔ་ཨིན་ན། ཀྲོང་གསར་དཔོན་སློབ་ཀྱི་གསོལ་ཆེན་ག་ཅི་སྦེ་མ་བཙུགསཔ་ཨིན་ན། ཆོས་ལུགས་གཞན་ཚུ་ཏེ་ལག་ལེན་འཐབ་བཅུག་སྟེ་སྦེ་ཆོས་ཕྱོགས་ཀྱི་འགྲན་ཟིང་ག་ཅི་སྦེ་ཏེ་ལང་བཅུགཔ་ཨིན་ན། རྫོང་ཁག་དང་ཡང་དགོན་ཆེན་ཚུ་ག་དེ་སྦེ་ཉམས་སྲུང་འབད་དགོཔ་ཨིན་ན། འབྲུག་འདི་རྒྱལ་ཁབ་གཞན་ལས་མ་འདྲཝ་ག་དེ་སྦེ་བཞག་ནི་ཨིན་ན། མི་འབོར་རྩིས་ཐོ་གསརཔ་ནང་ལུ་འབྲུག་ལུ་འབྲི་ལྷག་གི་ཤེས་ཡོན་གྱི་ཏེ་བརྒྱ་ཆ་60་ལས་ཉུངམ་ཅིག་སྟོན་མི་གནས་སྟངས་འདི་ནང་ཏེ་ག་དེ་སྦེ་དམངས་གཙོ་གི་རིང་ལུགས་འགོ་བཙུགས་ནི་ཨིན་ན་ཟེར་བའི་གི་དྲི་བ་ཚུ་ཨིན་མས། མི་དབང་མཆོག་གིས་ཧེ་མ་འབད་བ་ཅིན་འབྲུག་གི་ཆོས་ཕྱོགས་དང་ལམ་སྲོལ་ཡང་མཐའ་འཁོར་གནས་སྟངས་ཀྱི་སྲོལ་རྒྱུན་ཚུ་སྤྲོ་ཉམས་དང་བདག་འཛིན་ཉམས་འགྱོ་ནི་ཚུ་མི་སེར་གྱི་ལག་པར་ཨིནམ་ད་ཐ་ན་རྒྱལ་སྤྱི་གི་རྩ་ཚན་བསྒྱུར་བཅོས་འབད་ནི་དེ་ཡང་མི་སེར་གྱི་དགོས་མཁོ་དང་འཁྲིལ་ཏེ་ཨིན་ཟེར་གསུངས་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་མི་ཚུ་གིས་མཉམ་རུབ་ཀྱི་ཐོག་ལས་ལཱ་གཅིག་ཁར་འབད་བ་ཅིན་ན་གཞོན་ཚུ་གིས་ལམ་སྲོལ་དང་གོམས་གཤིས་ཀྱི་ལོངས་སྤྱོད་པའི་ཁར་ལུ་བཙག་འཐུ་འབད་མི་འགོ་ཁྲིདཔ་ཚུ་གིས་ར་འབད་རུང་མི་སེར་གྱི་མཐའ་དོན་ལུ་ཁས་བླངས་འབད་དེ་སྦེ་མི་དབང་མངའ་ཞབས་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་འཆར་འགྲུབ་ཚུགས་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་དབུ་ཁྲིད་ལེགས་ཤོམ་དགོ་པ་ཅིན་སྤྱན་སྔ་ལུ་བལྟ་རུང་བཏུབ་ཟེར་མི་སེར་ཚུ་ལུ་གསུངས་མི་དེ་ཡང་མ་གཞི་ང་ན་གཞོན་ཅིག་ཨིན་རུང་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དང་མི་སེར་ཚུ་གིས་བློ་གཏད་དེ་སྦེ་ད་རེས་བཟུམ་མའི་གི་རྩ་ཁྲིམས་ཀྱི་གྲོས་བསྟུན་རྩ་ཆེན་ཚུ་གིས་མ་ཚད་ལོ་ངོ་ལེ་ཤ་ཅིག་གི་རིང་ལུ་ཏེ་འགན་ཁུར་རྩ་ཆེན་ཚུ་འབག་ཡོད་ནི་དེ་གིས་ཉམས་མྱོང་ཚུ་ཏེ་ལེ་ཤ་ཐོབ་ཅི་ཟེར་གསུངས་ཡི། རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་ལུ་བློ་སྟོབས་ཡོད་པའི་ཁར་ལུ་ཏེ་དོ་འགྲན་ཅན་གྱི་ཤེས་ཡོན་ཐོབ་ཚུགས་ཅི་ཟེར་ཨིནམ་ད་ངེ་གི་རེ་བ་ལས་ཏེ་ཤུལ་ལས་ངེ་གི་ཤུལ་འཛིན་འགན་ཁུར་འབག་མི་ཚུ་གིས་ཡང་ང་ལས་ལྷག་པའི་གི་ཤེས་ཡོན་དང་ལྕོགས་གྲུབ་འགན་ཁུར་ཚུ་འབག་པའི་གི་རེ་བ་ཡོད་ཟེར་གསུངས་ཡི། ས་གནས་ཁག་ལས་ཕར་ཨེཕ་ཨེམ་མེ་གྷ་ཧརཊསི་90.92 ཏེ་98ཀྱི་ཐོག་ལས་རྫོང་ཁ་སྙན་སེང་གི་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ར་ཉན་ཟེར་མི་ག་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གླུ་གཞས་ཨོ་ཡ་མཚན་ཟེར་མི་འདི་དང་གཅིག་ཁར་ལུ་སྦེ་རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་2དང་སྐར་མ་15ཀྲིག་ཀྲི་བརྡུང་སྟེ་ཡོདཔ་ལས་ཏེ་ནཱ་ལས་མར་ཆུ་ཚོད་2དང་སྐར་མ་15ཡི་ལས་རིམ་འདི་ཨིན་པ་ཅིན་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་ཏེ་རྩ་ཚན་33པ་ཚབ་བསྡུར་གྱི་སྐོར་ལས་སྙན་གསན་ཚུགས་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ར་ཆུ་ཚོད་2དང་སྐར་མ་30ལུ་ཏེ་རིག་གསར་ཐོན་ནི་གི་ལས་རིམ་སྐོར་ཐེངས་གཉིས་པ་འདི་ཏེ་ཆུ་ཚོད་3ལུ་འབད་བ་ཅིན་བཅའ་ཁྲིམས་ཀྱི་ལས་རིམ། ཏེ་འདི་ནང་ལུ་འབད་བ་ཅིན་འབྲུག་གི་ཉེས་འགེལ་གྱི་ཁྲིམས་དེབ་ལེའུ་32པ་འདི་སྙན་གསན་ཚུགས་ནི་དང་གཅིག་ཁར་ལུ་ཆུ་ཚོད་3དང་སྐར་མ་30གི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་བཟུམ་ཅིག་འབད་བ་ཅིན་ཆབ་གསང་རྒྱསཔ་གི་ནད་གཞི་འདི་ག་ཅི་ལས་བརྟེན་ཐོབ་དོ་ཡོདཔ་ཨིན་ནའི་སྐོར་ལས་ལས་རིམ་ཅིག་ཕུལ་ནི་ཟེར་ཞུ་ནི་ལགས། ཏེ་ཆུ་ཚོད་4གི་རིག་རྩལ་གྱི་ལས་རིམ་ནང་ལུ་རྫོང་ཁ་དང་འབྲེལ་བའི་གི་རིག་རྩལ་འགྲན་བསྡུར། ཏེ་ཆུ་ཚོད་4དང་སྐར་མ་30གི་དཔྱེ་གཏམ་གྱི་ལས་རིམ་ནང་བཟུམ་ཅིག་འབད་བ་ཅིན་དང་ཕུ་ལས་དར་ཁྱབ་ཆེ་ཏོག་ཏོ་ཡོད་པའི་སྔར་བྱོན་དཔྱེ་གཏམ་ཚུ་ད་རེས་ནངས་པའི་དུས་ལུ་ཉམས་མ་བཅུག་པར་གོང་འཕེལ་གཏང་ཐབས་ལུ་ཏེ་ཉ་རྒྱས་པའི་ཁྲིདཔ་སློབ་གྲྭའི་འཆར་གཞི་དང་མཉམ་འབྲེལ་ཏེ་སེང་གེ་ལས་རིམ་འགོ་དཔོན་ཏེ་ཚེ་རིང་དཔལ་འབྱོར་དང་ཕྱག་དྲིས་ལན་གྱི་ལས་རིམ་ཅིག་བཟོ་མི་འདི་ཚུ་སྙན་གསན་ཚུགས་ཟེར་ཞུ་ནི་ལགས། ཕྱི་རུ་གི་ཆུ་ཚོད་5ལས་གནས་ཚུལ་ཁྱབ་བསྒྲགས་དང་གཟའ་སྐར། ཏེ་ཆུ་ཚོད་5དང་སྐར་མ་30ལུ་འབད་བ་ཅིན་ན་གཞོན་གྱི་ལས་རིམ་ནང་ལུ་ན་གཞོན་གྱི་ལས་རིམ་ནང་ལུ་ཏེ་ན་གཞོན་ཚུ་གིས་རང་གི་མི་ཚེ་དོན་དང་ལྡནམ་སྐྱོང་ནི་དང་རང་མགོ་རང་འདྲོངས་སྦེ་སྐྱོང་ནི་ལུ་ཏེ་ཚོང་གི་ལས་སྡེ་ཚུ་འགོ་ཕྱེ་སྟེ་མི་ཚེ་སྐྱོང་སྟེ་ཡོད་པའི་སྐོར་ལས་སྙན་གསན་ཚུགས་ཟེར་ཞུ་ནི་ལགས། ཕྱི་རུ་གི་ཆུ་ཚོད་6གི་གནས་ཚུལ་ཁྱབ་བསྒྲགས་དང་གཟའ་སྐར་གྱི་ཤུལ་ལས་ར་ཆུ་ཚོད་6དང་སྐར་མ་30གི་འཁྲབ་སྟོན་གྱི་ལས་རིམ་ནང་ལུ་ཏེ་ད་རེས་འཁྲབ་སྟོན་མེན་པར་ཏེ་རང་ཟླ་12པའི་ཚེས་1ཏེ་ནངས་པ་ལུ་སྔར་སྲོལ་འབུལ་བ་ཕུལ་བའི་ཉིནམ་སྦེ་ལོ་གསར་སྦེ་བརྩི་སྲུང་ཞུ་དོ་ཡོདཔ་ཏེ་འདི་གི་སྐོར་ལས་དམིགས་བསལ་གྱི་ལས་རིམ་ཅིག་སྙན་གསན་ཚུགས་ཟེར་ཞུ་ནི་ལགས། ཆུ་ཚོད་7གྱི་གནས་ཚུལ་དང་ཁྱབ་བསྒྲགས་གཟའ་སྐར་གྱི་ཤུལ་ལས་ཆུ་ཚོད་7དང་སྐར་མ་30ལུ་ཏེ་བདུན་ཕྲག་གི་གནས་ཚུལ་བསྐྱར་ཞུ་འདི་སྙན་གསན་ཚུགས་ནི་དང་གཅིག་ཁར་ལུ་ཏེ་ཆུ་ཚོད་8ཀྱི་གནས་ཚུལ་ཁྱབ་བསྒྲགས་དང་གཟའ་སྐར་གྱི་ཤུལ་ལས་ར་ཆུ་ཚོད་8དང་སྐར་མ་30ལུ་ཏེ་རྒྱལ་ཁབ་ཀྱི་བསྟོད་གླུ་ཕུལ་ཞིནམ་ལས་ཆུ་ཚོད་9ལུ་ཏེ་ལས་རིམ་དངོས་གསན་ཏེ་དེམ་ཅིག་སྦེ་མཇུག་བསྡུ་འོང་ཟེར་ཞུ་ནི་ལགས། ད་ལྟོ་གི་རིང་ལུ་འབད་བ་ཅིན་ཏེ་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་རྩ་ཚན་33པ་ཚབ་བསྡུར་གྱི་སྐོར་ལས་ཡོད་མི་འདི་སྙན་གསན་གནང་ཟེར་ཞུ་ནི། རྩ་ཚན་33པ། ཚབ་བསྡུར། དང་པ་འབྲུག་རྒྱལ་པོ་མཆོག་གིས་བློན་ཆེན་གྱི་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་ཡང་ན་དེའི་ཆ་ཤས་གང་རུང་ཅིག་གི་རང་བཙན་དང་བདེ་སྲུང་ས་ཁོངས་གཅིག་སྒྲིལ་ཚུ་ཕྱིའི་བཙན་གནོན་ཡང་ན་གོ་མཚོན་ཅན་གྱི་ངོ་རྒོལ་བྱ་སྤྱོད་ཀྱི་འཇིགས་སྐུལ་བྱུང་ཚེ་ཚབ་བསྡུར་གྱི་བཀའ་ཁྱབ་གནང་ཆོག། གཉིས་པ། དམངས་ཀྱི་ཚབ་བསྡུར་ཡང་ན་རྐྱེན་ངན་ཅིག་གིས་རྒྱལ་ཁབ་ཡོངས་རྫོགས་སམ་དེའི་ཆ་ཤས་གང་རུང་ཅིག་ལུ་འཇིགས་སྐུལ་བྱུང་བ་ཡང་ན་གནས་ངན་ཐོན་ཚེ་བློན་ཆེན་གྱི་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་རྒྱལ་པོ་མཆོག་གིས་ཚབ་བསྡུར་གྱི་བཀའ་ཁྱབ་གནང་ཆོགཔ་ད་དེའི་སྐབས་ལུ་གཞུང་གིས་གནས་སྟངས་ལུ་ཉེ་བར་མཁོ་དོན་ལས་མ་ལྷག་པར་ཐབས་ལམ་སྒྲིག་ཆོག། གསུམ་པ། རྩ་ཚན་འདིའི་དོན་ཚན་དང་པ་ཡང་ན་གཉིས་པའི་གི་ནང་གསལ་ལྟར་གྱི་ཚབ་བསྡུར་བཀའ་ཁྱབ་གནང་བའི་ཚེས་གྲངས་ལས་དུས་ཡུན་ཉིན་གྲངས་21གི་རིང་ལུ་གནས་ནི་ཨིནམ་ད་གལ་སྲིད་དུས་ཡུན་དེའི་ནང་འཁོད་ལུ་སྤྱི་ཚོགས་ལྷན་བཞུགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་དུས་ཡུན་ཡར་སེང་བཏང་ནི་གྲོས་ཐག་བཅད་ན་མ་གཏོགས་ཚབ་བསྡུར་གྱི་བཀའ་ཁྱབ་འདི་ལུ་གོང་གི་དུས་ཡུན་ལས་ལྷག་པའི་ཁྱབ་དབང་མེད། བཞི་པ། རྒྱལ་ཡོངས་ཚོགས་འདུའི་འཐུས་མི་ཡོངས་བསྡོམས་ཀྱི་བཞི་ཆ་གཅིག་ལས་མ་ཉུང་བའི་འཐུས་མི་ཚུ་གིས་ཚབ་བསྡུར་བཀའ་ཁྱབ་འདི་ལུ་དགག་བྱ་ཡང་ན་བཀའ་ཁྱབ་འདིའི་ཁྱབ་དབང་འཕྲོ་མཐུད་ནི་ལུ་དགག་བྱའི་གྲོས་ཆོད་ཅིག་རྒྱལ་ཡོངས་ཚོགས་འདུ་མ་ཚོགས་པའི་གི་སྐབས་འབྲུག་རྒྱལ་པོ་མཆོག་ལུ་ཡིག་ཐོག་ཕུལ་ནི་དང་རྒྱལ་ཡོངས་ཚོགས་འདུ་ཚོགས་པའི་གི་སྐབས་ཨིན་ཚེ་ཚོགས་དཔོན་ལུ་བཙུགས་ཆོག། ལྔ་པ། གྲོས་དོན་འདི་སྐབས་ཐོབ་དང་བསྟུན་ཏེ་ཚོགས་དཔོན་ཡང་ན་འབྲུག་རྒྱལ་པོ་མཆོག་ལུ་འབྱོར་བའི་ཉིནམ་ལས་ཉིན་གྲངས་21ནང་འཁོད་ གང་མགྱོགས་སྤྱི་ཚོགས་ལྷན་བཞུགས་ཅིག་ཚོགས་དགོཔ་དང་ཚོགས་མ་ཚུགས་ཚེ་ཚབ་སྡེ་བཀའ་ཁྱབ་འདི་ཆ་མེད་ཨིན། དྲུག་པ། ཚབ་སྡེ་གི་བཀའ་ཁྱབ་བསྟར་སྤྱོད་སྐབས་གཞུང་གིས་འབྲེལ་ཡོད་ས་གནས་ཀྱི་གཞུང་ལུ་འོས་འཚམས་ལྡན་པའི་བཀོད་ཁྱབ་བྱིན་ནིའི་དབང་ཚད་ཡོད། བདུན་པ། ཚབ་སྡེ་གི་བཀའ་ཁྱབ་བསྟར་སྤྱོད་སྐབས་རྩ་ཁྲིམས་ཆེན་མོ་འདིའི་རྩ་ཚན་བདུན་པའི་དོན་ཚན་གཉིས་པ་དང་གསུམ་པ། ལྔ་པ། 12པ། 19པ་བཅས་ཀྱི་ནང་གསལ་ལྟར་གནང་བའི་གི་ཐོབ་དབང་ཚུ་གི་ཆབ་དབང་སྤྱོད་ནི་མཚམས་འཇོག་འབད་ཆོག། བརྒྱད་པ། འབྲུག་རྒྱལ་པོ་མཆོག་གིས་བློན་ཆེན་གྱི་ཡིག་ཐོག་ཕུལ་བའི་གྲོས་འབུལ་ཐོག་འབྲུག་གི་དངུལ་འབྲེལ་རྟེན་གཞི་ཡང་ན་སྐྱིན་འགྲུལ་ལུ་འཇིགས་སྐུལ་འབྱུང་ཉེན་ཡོད་པའི་གནས་སྟངས་ཐོན་མི་ལུ་མངའ་ཞབས་ཀྱི་ཐུགས་དགོངས་འདྲོངས་ཚེ་དངུལ་གྱི་ཚབ་སྡེ་བཀའ་ཁྱབ་གནང་ཆོགཔ་དང་དེ་ལུགས་ཀྱི་བཀའ་ཁྱབ་གནང་སྟེ་ཉིན་གྲངས་21གི་ནང་འཁོད་སྤྱི་ཚོགས་ལྷན་བཞུགས་ཅིག་ནང་སྤྱི་ཚོགས་ཀྱི་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུངམ་ཅིག་གིས་གོང་གི་དུས་ཡུན་ནང་འཁོད་བཀའ་ཁྱབ་འདི་གི་དུས་ཡུན་ཡར་སེང་བཏང་ནི་གི་གྲོས་ཐག་བཅད་ན་མ་གཏོགས་བཀའ་ཁྱབ་འདི་ཚོགས་ཁང་གཉིས་ཆ་རའི་ནང་བཙུགས་དགོ། དགུ་པ། ཚབ་སྡེ་གི་བཀའ་ཁྱབ་ཅིག་གནས་པའི་རིང་ལུ་རྩ་ཁྲིམས་ཆེན་མོ་འདི་ལུ་འཕྲི་སྣོན་འབད་ནི་མེད། ལགས་ལགས། ཏེ་མ་མཐོང་སེམས་ཀྱི་ཆ་རོགས་ཟེར་མི་གི་གླུ་གཞས་འདི་དེམ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ལུ་ཏེ་གླུ་གཞས་འདི་འབད་བ་ཅིན་ད་ཅི་གླུ་གཞས་གདམ་ཁ་གི་ལས་རིམ་ནང་ལུ་ཤིང་མཁར་ལས་ཡེ་ཤེས་ཀྱིས་གདམ་ཁ་གནང་གནངམ་ཨིན་མས་ཟེར་ཞུ་ནི་ལགས། ནཱ་ལས་མར་ད་རུང་ཆུ་ཚོད་2་དང་སྐར་མ་30་གི་རིག་གསར་ཐོན་ནི་གི་སྐོར་ཐེངས་གཉིས་པ་གི་ལས་རིམ་འདི་རོལ་ནི་གི་དོན་ལུ་དུས་ཡུན་སྐར་མ་5་དེ་ཅིག་ཡོདཔ་ལས། ཏེ་ལྟ་བ་ལས་དཔལ་སྒྲོན་གྱིས་སྦེ་གདམ་ཁ་གནང་སྟེ་ཡོད་པའི་གི་གླུ་གཞས་ཀྱེ་ཏེ་གོང་མ་ཁྲི། ཏེ་ད་ལྟོ་གི་རིང་ལུ་གླུ་གཞས་འདི་འབད་བ་ཅིན་སྐྱེ་བ་མི་དང་མཉམ་རུང་ཟེར་མི་འདི་ཕུལ་དོ། ཏེ་ཐུགས་སྤྲོ་བའི་སྒོ་ལས་སྦེ་སྙན་གསན་གནང་ཟེར་ཞུ་ནི་ལགས། སྨན་གཞུང་ལྷ་མོ་གིས་འཐེན་ཏེ་ཡོད་པའི་གི་གླུ་གཞས་སྐྱེ་བ་མི་དང་མཉམ་རོགས་ཟེར་མི་འདི་དེམ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ལུ་ཏེ་རྒྱང་བསྒྲགས་ཁང་ནང་ལུ་ཉིན་མ་གི་ཆུ་ཚོད་2་དང་སྐར་མ་30་ཀྲིག་ཀྲི་འདུག་ནུག་ཟེར་ཞུ་ནི་ལགས། ཆུ་ཚོད་2་དང་སྐར་མ་30་གི་ལས་རིམ་འདི་ཨིན་པ་ཅིན་ཏེ་ནཱ་ལས་མར་རིག་གསར་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་ཨིནམ་ལས་ཏེ་ད་ཅི་སྐོར་ཐེངས་དང་པ་ནང་བཟུམ་སྦེ་ཏེ་སྙན་གསན་མི་ཆ་ཁྱབ་ཀྱིས་སྤྲོ་བའི་གི་ཐོག་ལས་སྦེ་འདི་ནང་ལུ་བརྒྱུད་འཕྲིན་འདི་ཚུ་གནང་སྟེ་བཅའ་མར་གཏོགས་གནང་ཟེར་ཞུ་ནི་ལགས། ཏེ་རིག་གསར་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཏེ་བརྒྱུད་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་332351 326862 དང་326864། ཏེ་ཡང་ཅིན་བཀྲ་ཤིས་ཀྱི་བརྒྱུད་འཕྲིན་གྱི་ཨང་གྲངས་771930442 དང་7719343གི་ཐོག་ལས་སྦེ་བརྒྱུད་འཕྲིན་འདི་ཚུ་གནང་ཞིནམ་ལས་ཏེ་རང་གི་གཉེན་ཉེ་བོ་དང་ལྟོ་བཟའ་འདི་ཚུ་ལུ་ཏེ་ནངས་པ་ཟླཝ་12པའི་ལོ་གསར་གྱི་བཀྲ་ཤིས་བདེ་ལེགས་དང་འབྲེལ་ཏེ་ཏེ་གསུང་གི་མཆོད་པ་འདི་ཚུ་ཞབས་ཁྲ་འདི་ཚུ་འདི་ནང་ལུ་རིག་གསར་འདི་ཚུ་འཐེན་གནང་ཟེར་ཞུ་ནི་ལགས། ཏེ་ད་ལྟོ་གི་རིང་ལུ་འབད་བ་ཅིན་ཏེ་བརྒྱུད་འཕྲིན་གནང་མི་འདི་ཚུ་མ་ལྷོད། བརྒྱུད་འཕྲིན་གནང་མི་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་ཏེ་ད་ཅི་ལྟ་བ་ལས་དཔེ་འདི་གིས་སྦེ་གདམ་ཁ་གནང་སྟེ་ཡོད་པའི་གི་གླུ་གཞས་ཆོས་སྤྱོད་རེ་བཏང་མི་སྨོ་ཟེར་མི་འདི་ཕུལ་དོ། ནཱ་ལས་མར་སྙན་གསན་མི་ཡོངས་ཀྱིས་ཏེ་ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི་ལགས། ཏེ་ཨིན་རུང་བརྒྱུད་ལམ་ནང་ལུ་བརྒྱུད་འཕྲིན་འདི་ཚུ་ལྷོད་ནི་འདི་གིས་གོ་རིམ་སྦེ་འགོ་འདྲེན་འཐབ་གེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ནུ་གཅུང་སྤེན་པ་ལགས། སྐུ་གཟུགས་བཟང་པོ། ནཱ་གསུང་མི་ག་ཨིན་ན་སྨོ་ལགས་ད། རྡོ་སྡེ་ནང་ལས་ཨའུ་དངོས་གྲུབ་ལགས། ལགས་ཨའུ་དངོས་གྲུབ། ཏེ་ད་རེས་ཨའུ་དངོས་གྲུབ་དང་མཇལ་ཚུགས་ཅི་སྨོ་ཤིག་ལགས། ད་རེས་ཏེ་ནཱ་ལུ་ཅིག་ད་ཏེ་སེམས་དགའ་ཏོག་ཏོ་སྦེ་མཇལ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་གེ་ལགས། ཨིན་མས་ལགས། ཏེ་ཨའུ་ནངས་པ་ལོ་གསར་གྱི་བཅའ་སྒྲིག་རེ་གནང་དོ་ག་ལགས། ད་ལོ་གསར་གྱི་བཅའ་སྒྲིག་ནི་ཏེ་ད་མ་པ་ཏེ་ཧེ་མ་ང་གིས་སེམས་ཀྱིས་ཤེསཔ་ཅིག་ཁ་ལས་འབད་བ་ཅིན་12པའི་ལོ་གསར་ཏེ་བརྩི་ནི་མིན་ནུག། ང་བཅས་སྔ་ལོགས་ཀྱི་ཏེ་དེ་སྦེ་བརྩི་ནི་མིན་ནུག་ཟེར་ཞུ་དོ་ལགས། ཏེ་ད་ན་ཧིང་གཞེས་ཧིང་ལས་ཏེ་རྒྱལ་ཁབ་ཡར་རྒྱས་འགྱོ་ག་ར་ཏེ་གཅིག་མཐུན་དང་གཅིག་ཕན་སྦེ་མི་ག་ར་ང་བཅས་ར་རྒྱལ་ཁབ་ནང་གི་ཡོད་མི་གི་རྒྱལ་ཁབ་ནང་ཡོད་མི་གི་མི་སེར་ག་ར་འཆམ་ཏོག་ཏོ་ཏེ་མཐུན་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ག་ར་ཏེ་གཅིག་སྦེ་འབད་ནི་འདི་གིས་ཏེ་ནངས་པ་ང་གིས་ཏེ་བརྩི་ནི་གི་མནོ་བསམ་ཡོད་ཟེར་ཞུ་དོ་ལགས། དྲོ་པ་ཐུབ་ལས་དབུ་བཟུང་སྟེ་གིས་ཏེ་ཕྱི་རུ་ཏེ་ཞག་ཉི་མ་རིང་ཚུན་ཚོད་ཀྱི་ཏེ་བཞེས་སྒོ་འདི་ཚུ་བཅའ་སྒྲིག་རྐྱབ་ནི་གི་མནོ་བསམ་བཏང་སྟེ་ར་ཡོད་ཟེར་ཞུ་དོ་ལགས། ལགས་ལགས། ཏེ་ཨའུ་དངོས་གྲུབ་ལུ་ནངས་པ་ལོ་གསར་གྱི་བཀྲ་ཤིས་བདེ་ལེགས་ཡོད་ལགས། ཏེ་འདི་དང་གཅིག་ཁར་ལུ་ཨའུ་ཁྱོད་ར་གི་ཁ་ཐུག་ལས་ཏེ་ད་ལྟོ་ཚང་གཉེན་ཉེ་བོ་འདི་ཚུ་ལུ་ནངས་པ་ལོ་གསར་བཀྲ་ཤིས་བདེ་ལེགས་དང་འབྲེལ་བའི་ཏེ་རིག་གསར་གྱི་ཞབས་ཁྲ་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས། ཏེ་ནཱ་ནུ་གཅུང་གི་ཏེ་བཟའ་ཚང་ནང་ལུ་ཡང་ཏེ་ད་ཁྱོད་རའི་གི་ཕམ་སྤུན་ཆ་དང་ཏེ་མི་ཉུང་སྟབས་ནང་གོ་ཏེ་ག་ར་ལུ་ཏེ་ཨའུ་དངོས་གྲུབ་ཁ་ཐུག་ལས་ལོ་གསར་གྱི་བཀྲ་ཤིས་བདེ་ལེགས་ཡོད་ཟེར་ཞུ་དོ་མས་ལགས། ལགས་བཀའ་དྲིན་ཆེ་ལགས། ལགས་སོ་ལགས། ད་རིས་རིག་གསར་ཨིན་སྨོ་ལགས། ཨིན་ལགས། རིག་གསར་འཐེན་ནི་གི་ལས་རིམ་འདི་ཨིན་ལགས། ལགས་སོ་ལགས། དཀར་པོའི་པད་མོ་སིལ་སིལ། ང་སེང་གེ་ཁོ་ས་ཁྱོད་ལུ་ཨིན། རང་ཧིང་ལས་དཀར་བའི་གངས་དཀར་ཁྱོད། དུས་རྟག་ཏུ་བསོད་ནམས་ལྡན་པར་ཤོག། རང་ཧིང་ལས་དཀར་བའི་གངས་དཀར་ཁྱོད། དུས་རྟག་ཏུ་བསོད་ནམས་ལྡན་པར་ཤོག། ལྷོ་པའི་པད་མོ་སིལ་མི་སིལ། ང་སེང་ཡ་ཁོ་ས་ཁྱོད་ལུ་ཨིན། རང་ཧིང་ལས་དཀར་བའི་མཚོ་ཆེན་ནང་། དགྲ་བསམ་ཆུ་ནང་དུ་འཁོར་མ་བཅུག། རང་ཧིང་ལས་དཀར་བའི་མཚོ་ཆེན་ནང་། དགྲ་བསམ་ཆུ་ནང་དུ་འཁོར་མ་བཅུག། སྤང་ཤོ་ལྟད་མོ་དགའ་མི་དགའ། ང་ཤོ་གེ་ཁོ་ས་ཁྱོད་ལུ་ཨིན། རང་ཧིང་ལས་དཀར་བའི་སྤང་ཤོ་ནང་། དུས་རྟག་ཏུ་རྩྭ་ཆུ་མ་སྐམ་མི། རང་ཧིང་ལས་དཀར་བའི་མཚོ་སྤང་ཤོ་ནང་། དུས་རྟག་ཏུ་རྩྭ་ཆུ་མ་སྐམ་མི། སྨན་ཆུ་བུ་མོ་འཇའ་མི་འཇའ། ང་སྟག་ཤ་ཁོ་ས་ཁྱོད་ལུ་ཨིན། རང་ཧིང་ལས་དཀར་བའི་སྨན་ཆུ་ཁྱོད། དུས་རྟག་ཏུ་དམ་ཚིག་བཟུང་སྟེ་སྡོད། རང་ཧིང་ལས་དཀར་བའི་སྨན་ཆུ་ཁྱོད། དུས་རྟག་ཏུ་དམ་ཚིག་བཟུང་སྟེ་སྡོད། ལགས་སོ། ཨམ་ཅོ་བཞག་གེ་ལགས། ལགས་ལགས། ཨའུ་དངོས་གྲུབ་ཀྱིས་རིག་གསར་འདི་ཧིང་སྟོང་ཏོ་སྦེ་ར་འཐེན་གནང་ཡི། ཏེ་གྲལ་ཁར་གཏོགས་མི་ལུ་དགའ་ཚོར་ཡོད་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གི་ངོ་སྤྲོད་ཅིག་གསུང་གནང་ཤིག་ལགས། ཧེ་མ་ར། ཧ་ལས་རྡོ་རྗེ་ཞུ་དོ་ལགས། ཧ་ལས་རྡོ་རྗེ། ཏེ་རྡོ་རྗེ་ད་ལྟོ་བཟུམ་ཅིག་འབད་བ་ཅིན་ག་ཅི་འབད་དོ་ལགས། ཉིན་མ་གི་གསོལཝ་འདི་ཚུ་བཞེས་ཚར་ཡི་ག་ལགས། བཟའ་ཚར་ཡི་ལགས། ལགས་ཏེ་ལྟོ་བཟའ་ཚརཝ་ཅིག་རྡོ་རྗེ་ཁྱོད་རའི་ཁ་ཐུག་ལས་ལྟོ་ངལ་ཅིག་འཚོ་བའི་སྐབས་ལུ་རིག་གསར་ཅིག་ཐོན་ནི་སྦེ་སྨོ་ཤིག་ལགས། ཨིན་ལགས། ལགས། འགོ་བཙུགས་གནང་ཤིག་ལགས་རྡོ་རྗེ། ལགས། དགུང་གི་ཁྲི་གདུགས་ཉི་མ་ལྷའི་རྒྱབ་ལུ་གཟིགས་སོ་རུང་། དགུང་གི་ཁྲི་གདུགས་ཉི་མ་ལྷའི་རྒྱབ་ལུ་གཟིགས་སོ་རུང་། ཚེ་གཅིག་སྤྱན་ནི་ཟླ་བ་ཤར་ནི་འདུག་ས་ཝེ། ཁོ་རང་སེམས་ཤིག་དགོ་མི་འདུག་ས། སྟེང་གི་ཀླུ་བ་ཆེ་བའི་ལྷ་ཞིག་འདི་ལུ་མ་ཆགས་རུང་། སྟེང་གི་ཀླུ་བ་ཆེ་བའི་ལྷ་ཞིག་འདི་ལུ་མ་ཆགས་རུང་། བྱ་ཡི་ལྷ་བྱ་གོང་མོ་ཆགས་ནི་འདུག་ས་ཝེ། ཁོ་རང་སེམས་ཤིག་དགོ་མི་འདུག་ས། བྱ་ཡི་ལྷ་བྱ་གོང་མོ་ཆགས་ནི་འདུག་ས་ཝེ། ཁོ་རང་སེམས་ཤིག་དགོ་མི་འདུག་ས། ལུས་ལུ་ཉེས་པའི་ཨ་རག་ད་ཤ་རོང་དོ་མ་ཆེ་རུང་། ལུས་ལུ་ཉེས་པའི་ཨ་རག་ད་ཤ་རོང་དོ་མ་ཆེ་རུང་། ཁ་ལུ་ཞེན་པའི་སུ་ཇ་ཁྲེ་ཁྲེ་ཆེ་ནི་འདུག། ཁོ་རང་སེམས་ཤིག་དགོ་མི་འདུག་ས། ཁ་ལུ་ཞེན་པའི་སུ་ཇ་ཁྲེ་ཁྲེ་ཆེ་ནི་འདུག། ཁོ་རང་སེམས་ཤིག་དགོ་མི་འདུག་ས། ལགས་སོ། རྣམ་རྒྱལ་རྡོ་རྗེ། ལགས་སོ། ལགས་སོ། གོ་མ་ཁྲིད་དེ་རྡོ་རྗེ་ང་བཅས་ནཱ་ལས་མི་རེ་ལུ་སྐར་མ་གཉིས་གཉིས་རེ་ཕུལ་ཏེ་གིས་ཏེ་ནཱ་ཞབས་ཁྲ་འཐེན་ཏེ་བར་ན་ར་བར་ན་ལས་བཀག་རྐྱབ་དགོཔ་ཐོན་སོང་མས་ལགས། ཐོན་མས་ལགས། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གི་ངོ་སྤྲོད་ཅིག་གསུང་གནང་ཤིག་ལགས། བཀྲ་ཤིས་སྒང་ལས་ཀརྨ་ཆོས་སྒྲོན་ཞུ་དོ་ལགས། ག་ལོ་ལགས། ལེགས་ཤོམ་ཅིག་སྦེ་ཧ་གོ་མ་ཚུགས་ལགས། བཀྲ་ཤིས་སྒང་ལས་ཀརྨ་གསལ་སྒྲོན་ལགས། བཀྲ་ཤིས་སྒང་ལས་ཀརྨ་གསལ་སྒྲོན། ད་ལྟོ་འབདན་ད་ཧིང་སངས་ས་སྦེ་གོ་ཡི་མས་ལགས། ལགས་སོ། བཀའ་དྲིན་ཆེ་ལགས་ལགས། ཏེ་ཀརྨ་ཏེ་ནངས་པ་གི་ལོ་གསར་གྱི་ཉིནམ་འདི་ལུ་ག་ཅི་ར་འབད་ནི་བཅའ་སྒྲིག་རྐྱབ་དོ་གོ་ལགས། བཅའ་སྒྲིག་ཟེརཝ་ག་ནི་ཡང་མེད་ལགས་ལགས། ཨིན་ན་ལགས། གཞན་ནངས་པ་གི་ལོ་གསར་འདི་ང་བཅས་ཀྱི་ཕར་ཤར་ཕྱོགས་ཁ་ཐུག་གི་མི་འདི་ཚུ་གིས་འདི་སྦེ་ཏེ་ལགས། ཏེ་ནཱ་བཅའ་སྒྲིག་ག་ནི་ཡང་མ་རྐྱབ་དྲགས་པ་སྨོ་ཤིག་ལགས། མེད་ལགས་ལགས། ཧ་ལམ་ཅིག་སྦེ། ད་བཅའ་སྒྲིག་ཟེར་རུང་ཧ་ལམ་ཅིག་སྦེ་ཨིན་ལགས་ལགས། ལགས་སོ། ཏེ་ཧ་ལམ་ཅིག་སྦེ་རྐྱབ་ད་པ་ཅིན་ཁྱོད་ར་ལམ་ཅིག་ཏེ་བཅའ་སྒྲིག་རྐྱབ་བཅུག་ཤིག་ལགས་མ་པ། ཨ་ནི་འདི་ཨིན་ལགས་ལགས། ལགས་སོ། ཏེ་ཁྱོད་ར་ལམ་ཅིག་བཅའ་སྒྲིག་རྐྱབ་ད་པ་ཅིན་བཏུབ་ལགས། དེ་གིས་ར་ཏེ་ད་ཅི་ཁ་ལུ་ཏེ་ནངས་པ་ལོ་གསར་གྱི་བཀྲ་ཤིས་བདེ་ལེགས་དང་འབྲེལ་བའི་ད་རེས་ཁྱོད་རའི་ཁ་ཐུག་ལས་རིག་གསར་འདི་འཐེན་གནང་ཤིག་ལགས། ལགས་སོ་ལགས། ནངས་པ་ལོ་གསར་གྱི་ཉིནམ་འདི་ལུ་ནཱ་ལུ་སྦེ་བཀྲ་ཤིས་བདེ་ལེགས་ལགས། ལགས་སོ་ལགས། ཏེ་ང་ར་གི་ཁ་ཐུག་ལས་དང་ལྷག་པར་དུ་ང་བཅས་ནཱ་རྒྱང་བསྒྲགས་ནང་ཡོད་མི་ག་ར་གི་ཁ་ཐུག་ལས་ཁྱོད་དང་ཏེ་ཁྱོད་རའི་བཟའ་ཚང་འདི་ཚུ་ག་ར་ལུ་བཀྲ་ཤིས་བདེ་ལེགས་ཞུ་དོ། བཏུབ་ག་ལགས། ལགས་སོ། བཀའ་དྲིན་ཆེ་ལགས། ལྷག་པར་དུ་ཆ་རོགས་བཟོ་མི་སྤུན་ཆ་བཟོ་མི་ག་ར་གཉེན་ཚན་མི་ག་ར་ལུ་བཀྲ་ཤིས་བདེ་ལེགས་ཞུ་དོ་ལགས། ལགས་སོ་ལགས། ཏེ་ཁོང་འདི་ཚུ་ལུ་བཀྲ་ཤིས་བདེ་ལེགས་ཀྱི་གླུ་གཞས་འདི་འགོ་བཙུགས་གནང་ཤིག་ལགས། ད་གླུ་གཞས་འདི་ཐུང་ཀུ་ཅིག་འཐེན་ཕི་གེ་ལགས་ལགས། རིག་གསར་འདི་གནམ་མེད་ས་མེད་མི་ཤེས་པས་ལགས། ལགས་སོ། འགོ་བཙུགས་གནང་ཤིག་ལགས། ལགས་སོ་ལགས། ཨའི། ད་རེ་སི་མེད་ལགས། ཁྱད་མེད་ལགས། ལོག་སྟེ་ར་འགོ་བཙུགས་གནང་ཤིག་ལགས། ལགས་སོ། ཨ་མ་ལས་འགྱོ་བའི་ཆུ་མོ་ང་འབད་རུང་དགའ་ནི་མས། ཨ་མ་ལས་འགྱོ་བའི་ཆུ་མོ་ང་འབད་རུང་དགའ་ནི་མས། ལྟོ་གོས་སྦེ་སྡུག་བསྔལ་མེད། ཁ་སྐོམ་སྦེ་སྡུག་བསྔལ་མེད། སེམས་སྡུག་བསྔལ་མེད། དགའ་ནི་མས། ལྟོ་གོས་སྦེ་སྡུག་བསྔལ་མེད། ཁ་སྐོམ་སྦེ་སྡུག་བསྔལ་སེམས་སྡུག་བསྔལ་མེད་པར་དགའ་བས་སྨོ། ཡར་དགུང་ལས་ཤར་བའི་ཁྲི་གདུགས་ང་འབད་རུང་དགའ་ནི་མས། ཡར་དགུང་ལས་ཤར་བའི་ཁྲི་གདུགས་ང་འབད་རུང་དགའ་ནི། ལགས་སོ། བཀའ་དྲིན་ཆེ་ལགས་ལགས། ལགས་སོ། ཀརྨ་ཏེ་གྲལ་ཁར་གཏོགས་པའི་ཞབས་ཁྲ་འདི་ཚུ་ཧིང་ཏོང་ཏོ་སྦེ་ར་འཐེན་གནང་མི་ལུ་དགའ་ཚོར་ཡོད། བཏུབ་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། རྡོ་རྗེ་ཨིན་མོ་ལགས་ལོག་སྟེ་ར། ཨིན་ལགས། ལོག་སྟེ། ལགས། ཏེ་རྡོ་རྗེ་ད་ཅི་ཞབས་ཁྲ་འདི་ང་བཅས་དུས་ཚོད་ཚང་སོངམ་ལས་བརྟེན་ཏེ་གིས་སྦེ་བར་ན་ལས་བཀག་རྐྱབ་དགོཔ་ཐོན་སོ་ཡི། ད་ལྟོ་འཕྲོ་མཐུད་གནང་ཤིག་ལགས། ལགས། ཁྱད་མེད་ལགས། ནམ་མཁའ་ལས་སྐརམ་འཇའ་ཅིག་ཤར། འཇའ་ཡི་ནང་ལས་སྐརམ་མི་འགྲོ་ཤར། སྐརམ་མི་འགྲོ་གླིང་བཞི་བསྐོར། ནམ་མཁའི་སྟོང་པ་དེ་ཉིད་ལས། ཡང་སྐརམ་ཤར་བའི་དུས་མིན་འདུག། ང་ཡང་ཁྱེད་མ་གཏོགས་སེམས་པ་སྐྱོ། ལྡུམ་རའི་ནང་མེ་ཏོག་འཇའ་ཅིག་ཤར། འཇའ་ཡི་ནང་ལས་པདྨ་མེ་ཏོག་ཤར། པདྨ་མེ་ཏོག་ལྷ་ལུ་ཕུལ། ལྡུམ་རའི་སྟོང་པ་དེ་ཉིད་ལས། ཡང་མེ་ཏོག་ཤར་བའི་དུས་མིན་འདུག། ཡང་ང་ཡང་ཁྱེད་མ་གཏོགས་སེམས་པ་སྐྱོ། ལགས་སོ། ལགས་སོ། ཏེ་རྡོ་རྗེ་ལོག་སྟེ་ར་གྲལ་ཁར་གཏོགས་སྦེ་ཞབས་ཁྲ་འདི་ཚུ་དེ་སྦེ་ཧིང་ཏོང་ཏོ་ནང་ཧིང་ཏོང་ཏོ་སྦེ་འཐེན་གནང་མི་ལུ་དགའ་ཚོར་ཡོད་དོ་ག་ལགས། གོ་སྐབས་ཚར་གཉིས་གནང་མི་བཀའ་དྲིན་ཆེ། ལགས་སོ་ལགས། ལགས་སོ། ཏེ་ད་ཅི་ཁ་ལུ་ཏེ་ད་ལྟོ་གི་རིང་ལུ་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལྟ་བ་ལས་སྦེ་ཏེ་དཔལ་འབྲུག་གི་སྦེ་གདམ་ཁ་གནང་སྟེ་ཡོད་པའི་གི་གླུ་གཞས་ཆུ་ཅེ་རེ་བཏང་མི་ཟེར་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ནོར་བུ། སྐུ་གཟུགས་བཟང་པོ། གསུང་མི་ག་ཨིན་ན་སྨོ་ལགས། ཐིམ་ཕུག་ལས་ཨམ་ཤེས་རབ་ཀྱིས་ཞུ་དོ་མས་ལགས། ལགས་ཏེ་ང་འདི་ད་རེས་ཨམ་ཤེས་རབ་དང་མཇལ་མི་ཚུགས་འདྲས་མནོ་ཡི་མས་ལགས། ད་ལྟོ་ཀྲིག་ཀྲི་མེན་སྨོ་ཤིག་ལགས། ནངས་པ་ལོ་གསར་གྱི་བཀྲ་ཤིས་བདེ་ལེགས་ཅིག་ཞུ་དགོ་པས་མནོ་ཡི་ས། ད་རེས་ཨམ་ཤེས་རབ་ཀྱིས་བརྒྱུད་འཕྲིན་ནང་མི་གནང་ནི་འདྲས་མནོ་སྦེ་ནཱ་དོགས་སུ་ཅིག་སྦེ་སྡོད་ཡི་མས་ལགས། ཡ་ལགས་སོ། བཀའ་དྲིན་ཆེ། དེ་ལས་འདི་ས་མ་རྫོགས་ཅི་ག་ལགས། ད་ས་མ་རྫོགསཔ་ཟེར་རམ་ཅིག་མས་ལགས། ཏེ་དེ་དང་གཅིག་ཁར་ལུ་ཨམ་ཤེས་རབ་ཁྱོད་ར་དང་ཁྱོད་ར་གི་བཟའ་ཚང་ག་ར་ལུ་ནངས་པ་ལོ་གསར་གྱི་ཉིནམ་འདི་ལུ་ཏེ་ང་ར་གི་ཁ་ཐུག་ལས་དང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཞུ་དོ་མས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་མས། དེ་ལས་ང་གི་ཁ་ཐུག་ལས་ཡང་ནཱ་སློབ་དཔོན་གྱི་བཟའ་ཚང་དང་ཨམ་སྤུན་ཆ་གདོང་སྐུ་ཆ་སྦེ་བཞུགས་ནི་གི་བཀྲ་ཤིས་བདེ་ལེགས་ཡོད་མས། ལགས་བཀའ་དྲིན་ཆེ་ལགས། ཏེ་དེ་དང་གཅིག་ཁར་ལུ་ཨམ་ཤེས་རབ་ཁྱོད་ར་གི་ཁ་ཐུག་ལས་ད་གཉེན་ཉེཝ་དང་ད་ལྟོ་ས་གནས་གཞན་ཁ་ལས་ཕར་བཞུགས་མི་འདི་ཚུ་ལུ་ཏེ་བཀྲ་ཤིས་བདེ་ལེགས་ཀྱི་གླུ་ཅིག་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས། ག་དེ་སྦེ་འགྱོ་དོ་ག་མ་ཤེས། དེ་ལས་ཞབས་ཁྲ་མ་འཐེན་པ་ཅིན་ཕའིན་ཕོག་ཟེར་མནོ་སྟེ། ཨིན་ལགས། འགྱོ་བཏུབ་ར་བཏུབ་མས་ལགས། ཨོ་ལགས་སོ་ལགས། གནམ་ལས་ཕོག་མི་ཅིག་བྱུང་ཅི། ཁྱེད་ང་ལུ་ཨ་ཙི་ལྟ་གནང་མི། སེམས་དགའ་བ་ཆ་རོགས་ལུ་ཁ་ཐེངས་གཅིག་སླབ་གེ། སེམས་དགའ་བ་ཆ་རོགས་ལུ་ཁ་ཐེངས་གཅིག་བཏང་གེ། གངས་ལས་བབས་པའི་ཆུ་མོ་ཅིག་ཆུ་ཤ་ཤ་མ་འགྲོ་མི། ཤ་ཚ་བ་ངའི་གྲོགས་ལུ་ཡི་གུ་ཅིག་བསྐྱལ་གེ། ཤ་ཚ་བ་ངའི་གྲོགས་ལུ་ཡི་གུ་ཅིག་བསྐྱལ་ནི། ཨ་ནི་ཅིག་མེན་མས་ལགས། ལགས་སོ་ལགས། ཧིང་སྟོང་ཐག་པ་ར་ཕུལ་གནང་ཡི། བཀའ་དྲིན་ཆེ་ལགས་ཨམ་ཤེས་རབ། ལགས་སོ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལི་ཟི་སྤེན་པ་ལགས། སྐུ་གཟུགས་བཟང་པོ། ད་འབདན་ཕར་ལས་ཚུར་ཐོན་མི་ང་ལས་བཀྲ་ཤིས་སྒང་ལས་ཚོགས་སྐྱིད་སྨོ་ལགས། ཞུ་དོ་ད་ལི་ཟི། ཏེ་ཚོགས་སྐྱིད་ནངས་པ་ལོ་གསར་གྱི་བཅའ་སྒྲིག་འདི་ཚུ་ག་དེ་སྦེ་ར་རྐྱབ་དོ་གོ་ལགས། བཅའ་སྒྲིག་ཚུ་ར་ཡང་ནངས་པ་ཨ་ནི་ང་བཅས་ཁུ་རུ་ཟེར་མི་གི་ལས་རིམ་ཅིག་ཡོད་ལགས། དེ་སྦེ་ཧན་ཏོང་ཏོ་ཡོད་དེ་ལགས་ད་རེས། ཏེ་འདི་ད་རེས་ཞབས་ཁྲ་ལེ་ཤ་ལྷབ་བཞག་དགོ་མས་ལགས། ནངས་པ་ཀ་རི་ཕོགཔ་ད་ར་ཁུ་རུ་ཞབས་ཁྲ་འཐེན་དགོ་དེ་ལགས། ཀ་དེ་ག་དེ་སྦེ་ཕོག་ཚུགས་ག་མ་ཤེས་མ་ཨིན་དེ་སྦེ་ལགས། ཁྱོད་མི་ལགས་ཀ་རི་མ་ཕོག་པ་ཅིན་ནཱ་ལས་སྦེ་ཏེ་ཁྱོད་མི་ཐུག་པའི་ཀ་རི་རྐྱབ་པར་ང་འོང་གེ་བཏུབ་ལགས། ཨིན་ན་ལགས། དེ་འབད་བ་ཅིན་ནཱ་ཚུ་ལེགས་ཤོམ་བཏང་ཡི་ལགས་དེ་སྦེ། ཏེ་ནཱ་ར་ག་ཤ་རུ་ཚོགས་སྐྱིད་ང་བཅས་རྒྱང་བསྒྲགས་ནང་ལཱ་འབད་མི་དང་ཏེ་ང་ར་གི་ཁ་ཐུག་ལས་ཁྱོད་དང་ཁྱོད་ར་གི་བཟའ་ཚང་ག་ར་ལུ་ཏེ་ནངས་པ་ལོ་གསར་གྱི་བཀྲ་ཤིས་བདེ་ལེགས་ཞུ་དོ་ལགས། ལགས་སོ། དེ་སྦེ་གསུང་གནང་མི་ལུ་བཀའ་དྲིན་ཆེ། དེ་སྦེ་སྤེན་པ་ནཱ་དེ་སྦེ་སྤེན་པ་གི་དབུ་རྩེ་རྒྱང་བསྒྲགས་གཉིས་པ་ནང་ཕྱག་ལཱ་གནང་མི་དང་རྒྱང་བསྒྲགས་དང་པ་ནང་ཕྱག་ལཱ་གནང་མི་དེ་ནང་དེ་ནི་ལས་ལུ་གི་བཟའ་ཚང་ག་ར་ལུ་བཀྲ་ཤིས་བདེ་ལེགས་ཕུལ་དོ་ལགས་ངེའི་ཧོ་ལས། ལགས་བཀའ་དྲིན་ཆེ་ལགས། ཏེ་དེ་དང་གཅིག་ཁར་ལུ་ཏེ་ཁྱོད་ར་གི་ཕམ་སྤུན་ཆ་དང་གཉེན་ཉེཝ་ཏེ་ཐག་རིང་ས་ལས་ཕར་བཞུགས་མི་འདི་ཚུ་ལུ་ནངས་པ་ལོ་གསར་གྱི་བཀྲ་ཤིས་བདེ་ལེགས་དང་འདྲཝ་སྦེ་ཁྱོད་ར་གི་ཁ་ཐུག་ལས་རིག་གསར་གྱི་གླུ་ཅིག་འདི་འགོ་བཙུགས་གནང་ཤིག་ལགས། ལགས་སོ། དེ་སྦེ་ཐུགས་ཁུར་ཆེ་བའི་གེ་ལགས། ནོ་མེན་ངེའི་སེམས་ཀྱི་རོགས། ཁྱོད་ལུ་ཆ་ཅིག་འདུག་ཟེར་ཝེ་བུ་མོ་ཁྱོད། ང་ལུ་ས་ཅིག་ལྟ་ནོ་མེན་ངེའི་སེམས་ཀྱི་རོགས། ཁྱོད་ལུ་ཆ་ཅིག་འདུག་ཟེར་ཐིམ་ཕུ་ལུང་པ་ལུ་བུ་མོ་ལེ་ཤ་འདུག། ཐིམ་ཕུ་ལུང་པ་ལུ་བུ་མོ་ལེ་ཤ་འདུག། བུ་མོ་ཚུ་གི་གྲལ་ལས་ཁྱོད་ར་ལེགས་པས་ས། ཝེ་བུ་མོ་ཁྱོད། ང་ལུ་ས་ཅིག་བསྟན་ནོ་མེན་ངེའི་སེམས་ཀྱི་རོགས། ཁྱོད་ལུ་ཆ་ཅིག་འདུག་ཟེར་ཝེ་བུ་ཚ་ཁྱོད། ང་ལུ་མ་ལྟ་མེན་ཁྱོད་སེམས་ཀྱི་རོགས། ཁྱོད་ར་གཅིག་ཁར་བཞག་ཝེ་བུ་ཚ་ཁྱོད། ང་ལུ་མ་ལྟ་མེན་ངེའི་ཁྱོད་སེམས་ཀྱི་རོགས། ཁྱོད་ར་གཅིག་ཁར་བཞག། ཆ་གི་ཁ་ལས་ཐིམ་ཕུ་ཡོད་ས་ལུ། ཤ་གི་ཁ་ལས་ཐིམ་ཕུ་ཡོད་ས་ལུ། བུ་ཚ་ཁྱོད་བཟུམ་ང་གིས་ས་ལས་མ་ཐོབ་ས། ཝེ་བུ་ཚ་ཁྱོད། ང་ལུ་མ་ལྟ་མེན་ཁྱོད་སེམས་ཀྱི་རོགས། ཁྱོད་ར་གཅིག་ཁར་བཞག། ལགས་སོ། ལགས་སོ། ཏེ་ཧིང་སྟོང་ཐུབ་སྦེ་ར་ཕུལ་གནང་ཡི། ཚོགས་ཀྱིས་བཀའ་དྲིན་ཆེ་ལགས། གོ་སྐབས་གནང་བ་བཀའ་དྲིན་ཆེ་ལགས། ལགས་ལགས། ཏེ་དེ་དང་གཅིག་ཁར་ལུ་ད་ལྟོ་གི་རིང་ལུ་འབད་བ་ཅིན་ནཱ་ལས་མར་ཏེ་བླམ་དུས་གསུམ་སངས་རྒྱས་སྤྲུལ་པ་ཟེར་མི་གི་ཏེ་སེམས་ཅན་སྲོག་སྐྱབས་ཀྱི་སྐོར་ལས་ཀརྨ་ཕུན་ཚོགས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི་ལགས། ཚབས་ཆེན་གྱི་ལཱ་ངན་སྦོམ་ཅིག་ཨིན། འདི་ཐུགས་ཁར་དྲན་ཏེ་བཤགས་པ་ན། ཆོས་སངས་རྒྱས་བསྟན་པའི་ཞབས་ཏོག་དང་། མཇུག་བདེ་བ་ཐོབ་པའི་ལམ་བཟང་ཨིན། ཕནམ་ཐམས་ཅད་དམ་པའི་ཆོས་ཨིན་རུང་། གནོདཔ་ཐམས་ཅད་རང་གི་ལས་ལས་བྱུང་། དུས་ནམ་ཅིག་ལས་འབྲས་འཁོར་བའི་ཚེ། སྐྱབས་ཡི་དམ་ལྷ་ལུ་གསོལཝ་བཏབ་རུང་། ལས་སྡུག་བསྔལ་མྱོངམ་ད་ར་མ་གཏོགས། སྐྱབས་གཞན་ལུ་འཚོལ་བའི་ཐབས་ཤེས་མེད། སྐྱབས་གཞན་ལུ་འཚོལ་བའི་ཐབས་ཤེས་མེད། གླུ་གཞས་གདམ་ཁ་གི་ལས་རིམ་སྐོར་ཐེངས་གསུམ་པ་ནང་ལུ་ཏེ་མོང་སྒར་ལས་ཟླ་བ་གིས་གདམ་ཁ་གནང་སྟེ་ཡོད་པའི་གི་གླུ་གཞས་བླམ་དུས་གསུམ་སངས་རྒྱས་ཟེར་སླབ་པའི་ཀརྨ་ཕུན་ཚོགས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་འདི་སྙན་གསན་ཚརཝ་དང་གཅིག་ཁར་ལུ་ཏེ་ཆུ་ཚོད་2་དང་སྐར་མ་30་ལས་རིག་གསར་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་འགོ་འདྲེན་འཐབ་སྟེ་གི་སྦེ་ཏེ་ད་ལྟོ་གི་རིང་ལུ་འབད་བ་ཅིན་ཆུ་ཚོད་2་དང་སྐར་མ་58་བརྡུང་སྟེ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ད་རེས་རེས་གཟའ་ཉིམ་གི་རིག་གསར་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་3་གྱི་ལས་རིམ་ནང་ལུ་འབད་བ་ཅིན་ཏེ་བཅའ་ཁྲིམས་ཀྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ཏེ་ད་རེས་ཀྱི་བཅའ་ཁྲིམས་ཀྱི་ལས་རིམ་ནང་ལུ་འབྲུག་གི་ཉེས་འགེལ་གྱི་ཁྲིམས་དེབ་ཏེ་ལེའུ་32པ་འདི་གསན་ཚུགས་ཟེར་ཞུ་ནི་ལགས། ཨིན་རུང་ཏེ་དུས་ཅི་གནམ་ལོ་2023སྦེ་ལས་རིམ་འདི་སྤྱི་ལོ་2010ལུ་བཟོ་སྟེ་ཡོདཔ་ལས་ཏེ་དུས་ཡུན་ལོ་ངོ་13དེ་ཅིག་གི་ཡར་སོངམ་ལས་བརྟེན་ཏེ་གི་སྦེ་ལོ་ངོ་13གྱི་རིང་ལུ་འདི་ནང་ལུ་གནད་དོན་ལ་ལུ་ཅིག་གུ་དུམ་དུམ་གྲ་རེ་ཏེ་བསྒྱུར་བཅོས་རེ་འབྱུང་སྲིད་ཟེར་ཞུ་ནི་ལགས། ཏེ་གལ་སྲིད་བསྒྱུར་བཅོས་ཡར་སོང་བའི་གནད་དོན་རེ་ཏེ་འདི་ནང་ལུ་ཚུད་དེ་ཡོད་པ་ཅིན་ལས་རིམ་འདི་ནང་ལུ་འཁོད་དེ་ཡོད་པ་ཅིན་ཏེ་སྙན་གསན་མི་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ནཱ་ལས་མར་བཅའ་ཁྲིམས་ཀྱི་ལས་རིམ་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི། ད་རེས་རྒྱང་བསྒྲགས་ཀྱི་ལས་རིམ་གྱི་ནང་ལུ་དཔལ་ལྡན་འབྲུག་པའི་ཁྲིམས་གཞུང་གི་ནང་ལས་ཉེས་འགེལ་གྱི་ཁྲིམས་ཀྱི་གོ་དོན་གསལ་བཤད་ཀྱི་ལས་རིམ་འདི་འཕྲོ་མཐུད་དེ་སྦེ་ར་རྒྱང་བསྒྲགས་ཞུཝ་ཨིན། ཏེ་ཁ་ཙ་ཁ་ཉིནམ་གི་བདུན་ཕྲག་གི་ནང་ལུ་ཉེས་འགེལ་གྱི་ཁྲིམས་ལེའུ་དགུ་པ་ན་གཞོན་དང་དྲན་ཤེས་འཇོན་ཚད་མེད་པ་གི་སྐོར་ལས་རྒྱང་བསྒྲགས་ཞུ་ཚར་ཡི། ད་ད་རེས་ཀྱི་ལས་རིམ་གྱི་ནང་ལུ་ཉེས་འགེལ་གྱི་ཁྲིམས་ལེའུ་10པ་དྲག་ཤོམ་གདོང་བརྡ་དང་བརྒྱུད་སྐུལ་ལོག་འདྲེན་ཉེས་ཅན་བཀོད་སྒྲིག་གི་ནང་ལས་དོན་ཚན་120ལས་འགོ་བཙུགས་ཏེ་སྦེ་དོན་ཚན་124པ་ཉེས་ཅན་དྲག་ཤོམ་གྱི་སྐོར་ལས་གོ་དོན་གསལ་བཤད་འདི་དྲག་ཤོས་དྲང་དཔོན་རིན་ཆེན་དཔལ་འབྱོར་གྱིས་སྦེ་གནང་ནི་དང་ཏེ་དེ་གི་ནང་ལུ་དོགས་སེལ་གྱི་དྲི་བ་ཚུ་ཡང་ང་ར་གིས་ཞུ་སྟེ་སྦེ་ཉེས་འགེལ་གྱི་ཁྲིམས་ཀྱི་གོ་དོན་ཚུ་མི་མང་ལུ་ཕུལཝ་ཨིན། ལེའུ་10པ་དྲག་ཤོམ་གདོང་བརྡ་དང་བརྒྱུད་སྐུལ་ལོག་འདྲེན་ཉེས་ཅན་ལྐོག་འགྲུལ། ད་དྲག་ཤོམ་ཟེར་མི་འདི་ང་བཅས་ཀྱིས་ད་ངན་ལྷད་འཐབ་ནི་གི་པར་རྐྱབ་མི་ཅིག་ལུ་གོ་དགོ་ནི་ཨིན་པས། གདོང་བརྡ་ཟེར་མི་འདི་ད་ངན་ལྷད་འཐབ་མི་ཅིག་ལུ་ཆ་རོགས་འབད་མི་འདི་ལུ་གོ་ནི་ཨིན་པས། དེ་བཟུམ་སྦེ་བརྒྱུད་སྐུལ་ཟེར་མི་འདི་ཏེ་ད་ངན་ལྷད་འཐབ་ནི་གི་དོན་ལས་ཏེ་མི་གཞན་མི་ལུ་ངན་སྐུལ་འབད་དེ་གིས་སྦེ་ཡང་བརྒྱུད་སྐུལ་འབད་དེ་གིས་སྦེ་ངན་ལྷད་འཐབ་བཅུག་མི་འདི་ལུ་གོ་དགོ་ནི་ཨིན་པས། ལོག་འདྲེན་ཟེར་མི་འདི་ཏེ་དེ་ཡང་མ་པ་རེ་སྐུལ་བཟུམ་ཅིག་ད་ངན་ལྷད་འཐབ་ནི་གི་དོན་ལུ་ཏེ་མི་ཅིག་ལུ་ཏེ་ལགཔ་ཨ་ནི་སྦེ་འཐབ་གེ་ཟེར་ཨ་ནི་སྦེ་འབད་གེ་ཟེར་དེ་སྦེ་འབད་བ་ཅིན་ཏེ་ཁྲིམས་འགལ་མེན་ཟེར་དེ་ལས་བརྟེན་ཏེ་གིས་སྦེ་ང་བཅས་ཁེབ་ས་ཨ་ནི་བཟུམ་སྦེ་ཐོབ་ནི་ཡོད་ཟེར་ཏེ་ལོ་རྒྱུས་ཕར་ཕན་ཐོགས་ཏོག་སྦེ་སླབ་སྦེ་སྦེ་ཕར་གྱི་མི་འདི་གི་སེམས་ཁར་ཚུདཔ་སྦེ་སླབ་ཞིནམ་ལས་ཏེ་ད་མ་པ་ལཱ་འདི་ངན་ལྷད་འཐབ་དགོ་ནི་འདི་གིས་འདི་ལོག་འདྲེན་ཟེར། དེ་བཟུམ་སྦེ་ཉེས་ཅན་ལྐོག་འགྲུལ་ཟེར། ད་ངན་ལྷད་འཐབ་ནི་གི་དོན་ལས་ཏེ་ག་གིས་མ་ཤེསཔ་སྦེ་གསང་བ་སྦེ་ཏེ་གྲོས་མཐུན་འབད་མི་འདི་ལུ་གོ་ནི་ཨིན་པས་ཟེར་ཞུ་ནི། ཉེས་ཅན་གྱི་གྲབས་གཤོམ། ད་ངན་ལྷད་འཐབ་ནི་གི་དོན་ལས་གྲབས་གཤོམ་འབད་མི་འདི་གྲ་སྒྲིག་འབད་མི་འདི་ཡང་ཅིན་པར་རྐྱབ་མི་འདི་ལུ་གོ་ནི་ཨིན་པས། དོན་ཚན་120། རྩོད་ཟླ་ཞིག་ངན་ལས་འཐབ་ནིའི་གྲབས་གཤོམ་འབད་བའི་གནོད་འགེལ་ལུ་ཉེས་སྐྱོན་ཡིན་པ་བརྩི་ནི་དེ་ཡང་གལ་སྲིད་རྩོད་ཟླ་དེ་གིས་ཀ་ཉེས་འགེལ་རུང་བའི་ངན་ལས་འཐབ་ནི་ལུ་གོ་སྐུལ་དང་བསྟུན་ཏེ་འབད་བ་དང་། ཁ་བྱ་སྤྱོད་དམ་ཇུས་ཤོད་ལུ་བརྟེན་ཏེ་འཐབ་པའི་ངན་ལས་ནང་གཏོགས་པ། ད་རྩོད་ཟླ་ཅིག་གིས་ད་གནོད་འགེལ་ཅིག་འཐབ་ནི་གི་དོན་ལས་ཏེ་གྲབས་གཤོམ་འབདཝ་འདྲཝ་ཅིག་འབད་བ་ཅིན་དེ་ཉེས་སྐྱོན་ཨིནམ་སྦེ་བརྩི་དགོ་ཟེར། ད་དེ་བརྩི་ཐངས་དེ་ཏེ་དོན་ཚན་120པའི་ཀ་པ་དང་ཁ་པ་གི་དགོངས་དོན་ལྟར་དུ་སྦེ་ཐོན་པ་ཅིན་དེ་ཉེས་ཅན་གྱི་གྲབས་གཤོམ་སྦེ་བརྩི་ནི་ཨིན་པས་ཟེར་ཞུ་ནི། ད་ཀ་པ་ནང་ལུ་འབད་བ་ཅིན་རྩོད་ཟླ་དེ་གིས་ད་ངན་ལས་འཐབ་ནི་གི་དོན་ལུ་ཏེ་རྒྱུད་ཁོག་དང་འཁྲིལ་ཏེ་གིས་སྦེ་ཏེ་བྱ་སྤྱོད་འཐབ་འདྲཝ་ཅིག་འབད་བ་ཅིན་ཉེས་ཅན་གྲབས་གཤོམ་གྱི་ཉེས་སྐྱོན་ཨིནམ་སྦེ་བརྩི་ནི་ཨིན་པས་ཟེར་ཞུ་ནི། དེ་དང་འདྲཝ་སྦེ་ཁ་པ་དེ་ཏེ་ད་རྩོད་ཟླ་དེ་གིས་ངན་ལས་འཐབ་ནི་གི་དོན་ལས་བྱ་སྤྱོད་འཐབ་པ་ཡང་ཅིན་ཁྲིམས་དང་འཁྲིལཝ་ད་ལུ་ཏེ་ལཱ་ཁོ་ལུ་ཕོག་པའི་འགན་ཁུར་དེ་ཏེ་མ་འབད་བར་བཞགཔ་འདྲཝ་ཡང་མ་འབད་བར་བཞག་ནི་གི་དཔའ་བཅམ་འདྲཝ་འབད་བ་ཅིན་ཏེ་དེ་གྲབས་གཤོམ་གནོད་འགེལ་གྱི་ཏེ་ཉེས་སྐྱོན་ཨིནམ་བརྩི་དགོ་ནི་ཨིན་པས་ཟེར་ཞུ་ནི། དོན་ཚན་121པ། བྱ་སྤྱོད་དེ་ངན་ལས་གྲུབ་པ་མ་བརྩི་རུང་བྱ་སྤྱོད་དེ་ལུ་བརྟེན་རྩོད་ཟླ་དེ་གིས་ཉེས་ཅན་བསམ་སྦྱོར་ཐོག་ལས་འབད་བའམ་གཤམ་འཁོད་ཀྱི་བྱ་སྤྱོད་གང་རུང་ཅིག་ནང་ཚུད་པ་ཅིན་རྩོད་ཟླ་གིས་འཐབ་པའི་གི་བྱ་བ་སྤྱོད་ལམ་དེ་ཏེ་བྱ་བ་སྤྱོད་ལམ་ཐབས་ཅིག་གིས་ཏེ་དེ་ངན་ལས་ཨིནམ་སྦེ་ཏེ་བརྩི་ནི་མེད་ཟེར། སྤྱིར་བཏང་འབད་བ་ཅིན། ཨིན་དེ་གིས་ར་འབད་ཟེར་ཅི་རུང་ཏེ་ད་རྩོད་ཟླ་དེ་གིས་ངན་ལས་འཐབ་ནི་གི་དོན་ལུ་བསམ་སྦྱོར་གྱི་ཐོག་ལས་སྦེ་བྱ་སྤྱོད་དེ་འཐབ་འཐབཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་དེ་ངན་ལས་གྲུབ་པར་བརྩི་ནི་ཨིན་པས་ཟེར་ཞུ་ནི། ད་དེ་མ་ཚད་པར་ཏེ་མར་གཤམ་འཁོད་ཀ་ལས་བརྒྱ་ཚུན་ཚོད་འདུག། ཏེ་དེ་ནང་གི་སྐབས་དོན་དེ་ཚུ་ཐོན་ཏེ་གིས་ར་འབད་ཟེར་ཅི་རུང་དེ་ཡང་ཏེ་ད་ངན་ལས་ཁོ་གིས་འཐབ་པའི་བྱ་སྤྱོད་དེ་ལུ་ཏེ་ངན་ལས་གྲུབ་པར་བརྩི་ནི་ཨིན་པས་ཟེར་ཞུ་ནི། ཀ་པ་ངན་ལས་འཐབ་ནིའི་དོན་ལས་བསམ་གཞིག་ཡོད་པའི་ངན་ལས་གྲབས་གཤོམ་གྱི་ཉམས་རྒུད་པ་ལུ་རྒྱབ་སྒུག་སྡོད་པའམ་རྩད་འཚོལ་རྟིང་འདེད་འགྱོ་བ། ད་རྩོད་ཟླ་དེ་གིས་ཏེ་ད་མི་ཅིག་ལུ་གནོད་པ་བཀལ་ནི་སྦེ་ཡང་གཟུགས་ཁ་ལུ་གནོད་འཚེ་བཀལ་ནི་སྦེ་ཡང་ཅིན་མི་དེ་བསད་ནི་སྦེ་ནང་ན་ལུ་ཏེ་མནོ་བསམ་བཏང་ཚར་ནུག། ད་བཏང་ཚར་བའི་ཤུལ་མ་ལུ་ད་ཁོ་ར་གི་མནོ་བསམ་དེ་སྦེ་ངན་ལས་ཀྱི་མནོ་བསམ་འཐབ་ནི་གི་མནོ་བསམ་བཏང་མི་དེ་གི་རྗེས་སུ་འཇུག་སྟེ་གིས་སྦེ་ཏེ་ད་རུང་ཉམས་རྒུད་པ་དེ་ལུ་ཏེ་སྒུག་སྡོད་དེ་གིས་སྦེ་བསད་ནི་གི་དཔའ་བཅམ་འདྲཝ་ཡང་ཅིན་མ་ཤེསཔ་སྦེ་ཏེ་ལམ་ཁ་ལུ་ཡིབ་སྡོད་དེ་གིས་སྦེ་ཏེ་མི་དེ་འོངམ་ད་ལུ་དེ་གི་གཟུགས་ཁ་ལུ་གནོད་འཚེ་བཀལ་ནི་གི་གྲ་སྒྲིག་རྐྱབ་འདྲཝ་ཅིག་འབད་བ་ཅིན་ཏེ་དེ་ཡང་ཏེ་ཉེས་ཅན་གྱི་གྲབས་གཤོམ་གྱི་གྲངས་སུ་ཚུད་ནི་ཨིན་པས་ཟེར་ཞུ་ནི། ནི་དང་འདྲཝ་སྦེ་ཡང་ཅིན་ད་མི་དེ་ང་གིས་བསད་ར་བསད་ནི་ཟེར་མནོ་བསམ་བཏང་ཞིནམ་ལས་ཏེ་དེ་གི་རྗེས་སུ་འཇུག་སྟེ་གིས་སྦེ་ཏེ་རྩོད་ཟླ་དེ་གིས་ཏེ་མི་དེ་འཚོལཝ་འདྲཝ་ཏེ་ཡང་ཅིན་མི་དེ་འགྱོ་ས་མཐོང་སྟེ་གིས་སྦེ་མི་དེ་བསད་ནི་གི་དོན་ལས་ཁོ་གིས་མ་ཤེསཔ་སྦེ་རྟིང་བདའ་སྟེ་གིས་སྦེ་འགྱོ་བའི་གི་བྱ་སྤྱོད་འཐབ་འཐབཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ག་ར་ཏེ་ངན་ལས་གྲུབ་པ་གིས་མ་ཚད་ཏེ་ཉེས་ཅན་གྲབས་གཤོམ་གྱི་ཏེ་གནོད་འགེལ་སྦེ་ཉེས་སྐྱོན་ཡོདཔ་སྦེ་ཏེ་བརྩི་ནི་ཨིན་པས་ཟེར་ཞུ་ནི། ཁ་པ་ངན་ལས་འཐབ་ནིའི་དོན་ལས་བསམ་གཞིག་གི་ས་གནས་ཁར་ངན་ལས་གྲབས་གཤོམ་གྱི་ཉམས་རྒུད་པ་ལུ་བསླུ་བྲིད་འབད་བའམ་བསླུ་ཐབས་སྒྲིག་པ་ཟེར། ད་འདི་ནང་ལུ་རྩོད་ཟླ་དེ་གིས་ཏེ་ད་ངན་ལས་འཐབ་ནི་གི་མནོ་བསམ་དེ་ཧེ་མ་ལས་བཏང་ཚར་ཡི། ཏེ་མནོ་བསམ་བཏང་པའི་སྐབས་སུ་ལུ་ང་གིས་ངན་ལས་དེ་ས་གོ་ཨ་ནི་བཟུམ་ཅིག་ནང་ལུ་འཐབ་ནི་ཟེར་མི་དེ་གི་ས་གོ་ནང་ལུ་ཏེ་ད་ངན་ལས་དེ་མི་གུ་འཐབ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་མི་དེ་ཏེ་བསླུ་བྲིད་མགུ་སྐོར་གྱི་ཐོག་ལས་སྦེ་ཏེ་ཨ་ནི་ས་གནས་དེ་ཁར་འཁྱིད་འགྱོ་ནི་གི་དཔའ་བཅམ་འདྲཝ་ཅིག་འབད་བ་ཅིན་ཏེ་དེ་ཏེ་ངན་ལས་གྲབས་གཤོམ་གྱི་གནོད་འགེལ་ཨིནམ་སྦེ་ཏེ་བརྩི་ནི་ཨིན་པས་ཟེར་ཞུ་ནི། ག་པ་ངན་ལས་འཐབ་ནིའི་དོན་ལས་བསམ་གཞིག་གི་ས་གནས་ཁར་མྱུལ་ཞིབ་འབད་བ། ད་ནི་དང་འདྲཝ་སྦེ་ད་རྩོད་ཟླ་དེ་གིས་ཏེ་ངན་ལས་དེ་འཐབ་ནི་གི་ཏེ་མནོ་བསམ་ཡང་བཏང་ཚར་ཡི། ད་མནོ་བསམ་བཏང་མི་དེ་གི་རྗེས་སུ་འཇུག་སྟེ་གིས་སྦེ་ཁོ་གིས་ས་གོ་ཨ་ནེམ་ཅིག་ནང་ལུ་འཐབ་ནི་ཨིན་ཟེར་མི་དེ་གི་ས་གོ་དེ་ནང་ལས་ཕར་འགྱོ་སྟེ་གིས་སྦེ་ཏེ་ཡང་ཅིན་དེ་ནང་ལས་ཕར་བཤལ་ཚུར་བཤལ་སྦེ་དེ་གི་གནས་སྟངས་དེ་ཚུ་ཤེས་ནི་གི་དོན་ལས། དེ་ནང་ངན་ལས་འཐབ་པའི་སྐབས་སུ་ལུ་དེ་ནང་ལུ་བར་ཆད་དང་ཏེ་དཀའ་ངལ་དེ་ཚུ་ག་ནི་འབྱུང་ནི་གི་ཉེན་ཁ་ཡོད་ག་མེད་ག་བལྟ་ནི་གི་དོན་ལས་ཏེ་མི་གིས་མ་ཤེསཔ་སྦེ་ཏེ་ཕར་བཤལ་བལྟ་ཚུར་བཤལ་བལྟ་སྦེ་སྦེ་འབད་དེ་གིས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ཡང་ཉེས་ཅན་གྲབས་གཤོམ་གྱི་ཏེ་གནོད་འགེལ་ཨིནམ་སྦེ་བརྩི་ཞིནམ་ལས་ཏེ་ཉེས་སྐྱོན་ཡོདཔ་སྦེ་ཐོན་ནི་ཨིན་པས་ཟེར་ཞུ་ནི། ནི་དང་འདྲཝ་སྦེ་ང་པ་ངན་ལས་འཐབ་ནིའི་དོན་ལུ་ཁྱིམ་ཆས་སམ་འགྲུལ་འཁོར་ར་སྐོར་ཚུ་ལུ་ཁྲིམས་དང་མ་མཐུན་པར་འཛུལ་ཞུགས་འབད་བ། ད་རྩོད་ཟླ་དེ་གིས་ཁོ་ར་གིས་ངན་ལས་འཐབ་ནི་གི་མནོ་བསམ་བཏང་། བཏང་ཞིནམ་ལས་ཏེ་དེ་དང་འཁྲིལ་ཏེ་གིས་སྦེ་ཁོ་གིས་ཏེ་རོགས་ཀྱི་ཁྱིམ་དེ་ཚུ་ནང་ལས་ཕར་འཛུལཝ་འདྲཝ། ཡང་ཅིན་རོགས་ཀྱི་འགྲུལ་འཁོར་བཞག་ས་ལས་ཕར་ཏེ་འཛུལཝ་འདྲཝ། ཡང་ཅིན་རོགས་ཀྱི་ར་བ་བསྒོར་ཏེ་གིས་ཡོད་པའི་གི་ས་ཆ་གི་ནང་ན་ལས་ཕར་ཏེ་འཛུལཝ་འདྲཝ་འབད་བ་ཅིན་ཏེ་ད་དེ་བཟུམ་གྱི་བྱ་སྤྱོད་དེ་ཉེས་ཅན་གྲབས་གཤོམ་གྱི་གནོད་འགེལ་ཨིནམ་སྦེ་བརྩི་ཞིནམ་ལས་ཏེ་ད་ཁོ་ལུ་ཉེས་སྐྱོན་ཡོདཔ་སྦེ་བརྩི་ནི་ཨིན་པས་ཟེར་ཞུ་ནི། དོན་ཚན་བཅུ་པ། ངན་ལས་འཐབ་ནིའི་དོན་ལུ་དམིགས་བསལ་བཟོ་སྐྲུན་གྱི་དངོས་པོ་བདག་བཟུང་ངམ་ སྐབས་དོན་ནང་རྩོད་ཟླ་དེ་ཁྲིམས་དང་མཐུན་པའི་རྒྱུས་སྟོན་མེད་པ་ཟེར། ད་རྩོད་ཟླ་དེ་གིས་ཏེ་ད་རུང་ཁྲུས་ཁང་འདི་ཚུ་ནང་ལས་ཕར་ཨིན་རུང་འདྲ་བཟོ་གྲྭ་ཁྲུས་ཁང་འདི་ཚུ་ནང་ལས་ཕར་ཨིན་རུང་འདྲ་འདི་ཚུ་ནང་ལས་ཏེ་ད་དམིགས་བསལ་སྦེ་ཏེ་བཟོ་བཟོ་གི་ཏེ་རྒྱུ་ཅ་ལ་འདི་ཚུ་ཁོ་གིས་ཁྱིམ་ནང་ལུ་བཞགཔ་འདྲཝ། ད་བཞག་སྟེ་གི་ར་འབད་སོ་ཅི་རུང་ཏེ་དེ་སྐབས་དོན་དེ་དང་འཁྲིལཝ་ད་ལུ་ཏེ་ཁྲིམས་དང་འཁྲིལཝ་ད་ལུ་ཏེ་འདི་དགོཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱད་མིན་འདུག། དེ་འབདཝ་ད་ལུ་ཁྲིམས་དང་འཁྲིལཝ་ད་ལུ་ཁོ་འབད་ས་ཡོད་པའི་གི་དམིགས་བསལ་གྱི་བཟོ་སྐྲུན་འབད་བའི་ཅ་ལ་འདི་ཏེ་ད་དུས་ཚོད་འདི་ཁར་ལུ་ཏེ་ཁོ་ལུ་དགོས་མཁོ་མེདཔ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་འདི་ཡང་ཁོ་གིས་ངན་ལྷད་ཅིག་འཐབ་ནི་གི་དོན་ལས་གྲབས་གཤོམ་འབད་བའི་གི་བྱ་སྤྱོད་སྦེ་བརྩི་ནི་ཨིན་པས། བྱ་སྤྱོད་སྦེ་བརྩི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཁོ་ལུ་ཏེ་ཉེས་ཅན་གྲབས་གཤོམ་གྱི་ཏེ་ཉེས་སྐྱོན་ཡོདཔ་སྦེ་ཏེ་བརྩི་དགོ་ནི་ཨིན་པས་ཟེར་ཞུ་ནི། ད་འདི་ནང་ལུ་ག་དེ་སྦེ་སྨོ་ཟེར་བ་ཅིན་ད་དམིགས་བསལ་གྱི་བཟོ་སྐྲུན་གྱི་དངོས་པོ་ཟེར་བའི་སྒང་ལས་ག་ཅི་ར་བཟོ་སྟེ་གི་ར་འབད་ས་ཅི་རུང་འདི་གི་དོན་དག་ཅིག་ཡོད། ག་ཅི་ཨིནམ་ཟེར་བ་ཅིན་ད་ལྟོ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་དཔེར་ན་རྫས་བམ་འདྲཝ་ཡང་ན་མཚོན་ཆ་ཏེ་ང་བཅས་ར་གི་ཀྲོབ་དང་འདྲ་མིན་སྣ་ཚོགས་འདི་ཚུ་ཏེ་ཁོ་གིས་བཞགཔ་འདྲཝ་ཅིག་འབད་བ་ཅིན་ཏེ་ད་འདི་ཚུ་རྫས་བམ་འབད་བ་ཅིན་ཏེ་འདི་ག་ཅི་གི་དོན་ལས་ལག་ལེན་འཐབ་ནི་སྨོ་ཟེར་བ་ཅིན་འདི་ང་བཅས་ར་གིས་ལེགས་ཤོམ་འབད་ནི་གི་དོན་ལས་ཏེ་འདི་ལག་ལེན་འཐབ་ར་མི་འཐབ་ཟེར་ཞུ་ནི། དེ་བཟུམ་སྦེ་སྒེར་གྱི་ཁྱིམ་ནང་ལུ་ཏེ་ཀྲོབ་དང་AK-47འདྲཝ་ཏེ་ཨ་ནི་བཟུམ་བཞགཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་གི་ཁྱིམ་ནང་ལུ་ཏེ་བཞག་སྟེ་གི་དོན་དག་མེད། འདི་བཞག་པའི་སྒང་ལས་འདི་དང་འཁྲིལ་ཏེ་གི་སྦེ་ལཱ་འབད་ནི་ཅིག་ཐོན་ར་ཐོན་འོང་། ཏེ་ད་ཨ་ནི་འབད་ནི་འདི་གིས་ཏེ་དམིགས་བསལ་གྱི་བཟོ་བཟོ་གི་རྒྱུ་དངོས་པོ་འདི་ཏེ་དོན་དག་མེད་པར་རང་གི་ཁྱིམ་ནང་བཞགཔ་འདྲཝ་ཅིག་འབད་བ་ཅིན་ཏེ་ཉེས་ཅན་གྲབས་གཤོམ་གྱི་ཏེ་གནོད་སྐྱོན་ཨིནམ་བརྩི་སྟེ་གི་སྦེ་ཏེ་ཉེས་སྐྱོན་ཕོག་ནི་ཨིན་པས་ཟེར་ཞུ་ནི། བྱ་བ་གལ་སྲིད་ངན་ལྷད་འཐབ་ནིའི་དོན་ལུ་དངོས་པོ་བདག་བཟུང་ངམ་བསྡུ་ལེན་རྫུན་མ་བཟོ་བ་དང་། སྐབས་དོན་དང་འཁྲིལ་རྩོད་ཟླ་དེ་ལུ་དངོས་པོ་བདག་བཟུང་ངམ་བསྡུ་ལེན་རྫུན་མ་བཟོ་མི་དེ་ཁྲིམས་མཐུན་གྱི་རྒྱུས་སྟོན་མེད་པ། ད་དོན་ཚན་བཅུ་པའི་དགོངས་དོན་དང་ཏེ་འདྲ་སུ་ཅིག་ཨིན་པས་ཟེར་ཞུ་ནི། ད་འདི་ནང་ལུ་རྩོད་ཟླ་དེ་གིས་ད་འདི་བཟུམ་གྱི་རྫས་བམ་འདྲཝ་ཀྲོབ་མདའ་འདྲཝ་འདི་བཟུམ་སྦེ་ད་ངན་ལྷད་འཐབ་ནི་ལུ་མཁོ་བའི་གི་ཏེ་དངོས་པོ་ཡང་ཅིན་ཁོ་རའི་ཁྱིམ་ནང་བཞགཔ་འདྲཝ་ཡང་ཅིན་མེདཔ་འདྲཝ་ཅིག་འབད་བ་ཅིན་ད་གཞན་ཁ་ལས་བསྡུ་ལེན་འབད་དེ་གི་སྦེ་བཞག་ནི། ཡང་ཅིན་ཏེ་ད་ངོ་མ་མ་ཐོབ་སྟེ་གི་སྦེ་འབད་ས་ཅི་རུང་ཏེ་ད་ཁོ་ར་གིས་རྫུན་མ་བཟོ་སྟེ་གི་སྦེ་ཏེ་བཞགཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་བཞག་པའི་གི་བྱ་སྤྱོད་འདི་ཏེ་ངན་ལྷད་གྲབས་གཤོམ་གྱི་ཏེ་བྱ་སྤྱོད་ནང་ལུ་ཏེ་ཚུད་ནི་ཨིན་པས་ཟེར་ཞུ་ནི། ད་ཚུད་དགོ་མི་འདི་ག་ཅི་ཨིནམ་ཟེར་བ་ཅིན་ད་སྐབས་དོན་དང་འཁྲིལཝ་ད་ལུ་ཏེ་རྩོད་ཟླ་དེ་ལུ་འདི་བཟུམ་གྱི་དངོས་པོ་ཅིག་ཏེ་བཞག་ནི་གི་དགོས་མཁོ་མེདཔ་འདྲཝ། ཡང་ཅིན་བསྡུ་ལེན་འབད་ནི་གི་དགོས་མཁོ་མེདཔ་འདྲཝ། ཡང་ཅིན་འདི་བཟུམ་གྱི་དངོས་པོ་ཅིག་རྫུན་མ་བཟོ་ནི་གི་ཏེ་དགོས་མཁོ་ག་ནི་ཡང་མེད་པར་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་འདི་ཁོ་གིས་དགོས་མཁོ་མེད་བཞིན་དུ་བཞག་མི་འདི་ད་འདི་ངན་ལྷད་འཐབ་ནི་གི་དོན་ལས་ར་ཨིན་པས་བརྩི་ཞིནམ་ལས་ཏེ་ད་ཁོ་ལུ་ཉེས་ཅན་གྲབས་གཤོམ་གྱི་ཏེ་གནོད་སྐྱོན་གྱི་གྲངས་སུ་བཙུགས་ཏེ་ཉེས་སྐྱོན་ཕོག་ནི་ཨིན་པས་ཟེར་ཞུ་ནི། ད་མཇུག་ར་བརྒྱད་པ་འདི་ཨིན་པས། མདོ་སྨད་ཀྱི་ལས་ཚབ་ཅིག་ལུ་ལོག་འདྲེན་འབད་མི་དེ་གིས་ངན་ལྷད་ཀྱི་ཆ་ལག་གྲུབ་པ། མདོ་སྨད་ཟེར་སྒང་ལས་ད་ཉེས་པ་མེད་མི་ཅིག་ལུ་གོ་ནི་ཨིན་པས་ཟེར་ཞུ་ནི། ད་ཉེས་པ་མེད་པའི་ལས་ཚབ་ཟེར་སྒང་ལས་ཏེ་འདི་ནང་ལུ་ཏེ་ཡིག་ཚང་འབད་རུང་འདྲ་མི་ངོ་འབད་རུང་འདྲ་ཏེ་འདི་ཅིག་ལུ་གོ་ནི་ཨིན་པས། ད་ཡང་ཡིག་ཚང་ནང་འབད་རུང་འདྲ་ཡིག་ཚང་འབད་རུང་འདྲ་ཡང་མི་འབད་རུང་འདྲ་ད་རྩོད་ཟླ་འདི་གིས་ལག་ཆ་ཅིག་འཐབ་ནི་གི་དོན་ལས་འདི་ནང་ལུ་ང་བཅས་ར་གིས་ལག་ཆ་ཨ་ནེམ་ཅིག་འཐབ་དགོ་པས་ཟེར། ཏེ་ཁྱོད་ཀྱིས་ང་ལུ་ཨ་ནེམ་ཅིག་འཐབ་གནང་ཟེར། འདི་འཐབ་པ་ཅིན་འདི་ཁྲིམས་འགལ་མེན་ཟེར། ཏེ་འདི་ལས་བརྟེན་ཏེ་གིས་སྦེ་ང་བཅས་ར་ལུ་ཁྱད་པར་ཨ་ནེ་སྦེ་ཐོབ་ནི་ཡོད་ཟེར་སླབ་པ་ལས་བརྟེན་ཏེ་གིས་སྦེ་ཕར་གྱི་མི་འདི་གིས་ཨིནམ་འདྲས་ཟེར་མནོ། ཡང་ཡིག་ཚང་ཅིག་གིས་ཏེ་འདི་ལུ་བདེན་འཛིན་རེ་སྟེ་གིས་སྦེ་ཏེ་ལག་ཆ་འཐབ། ད་ལག་ཆ་འཐབ་པའི་གི་ཤུལ་མ་ལུ་གྲུབ་འབྲས་འདི་ཐོན་པའི་སྒང་ལས་ཏེ་གྲུབ་འབྲས་འདི་གནོད་འགེལ་སྦེ་ཏེ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཁོ་གིས་འཐབ་པའི་གི་བྱ་སྤྱོད་འདི་ཏེ་ད་ངན་ལྷད་གྲབས་གཤོམ་གྱི་གནོད་འགེལ་གྱི་ཉེས་སྐྱོན་ཨིནམ་བརྩི་ནི་ཨིན་པས་ཟེར་ཞུ་ནི། དོན་ཚན་122པ། གལ་སྲིད་དོན་ཚན་120པ་དང་121པ་ལྟར་གྱི་རྩོད་ཟླ་ཡི་བྱ་སྤྱོད་དེ་ངན་ལྷད་འཐབ་ནི་ཡི་གྲབས་གཤོམ་འབད་བ་ཨིན་ཚེ་རྩོད་ཟླ་དེ་ལུ་དགག་ལན་ཡོད་མི་དེ་ཡང་། ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་དེ་གིས་འཐབ་ཡོད་པའི་གི་བྱ་སྤྱོད་དེ་ཏེ་ཡར་དོན་ཚན་120པ་དང་21པ་ནང་གི་བྱ་སྤྱོད་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་འདི་བྱ་སྤྱོད་འདི་ལས་བརྟེན་ཏེ་གིས་སྦེ་ད་ཁྲིམས་ཀྱི་འདུན་ས་ལུ་ཏེ་ཉེས་འཛུགས་བཙུགས། ཁྲིམས་ཀྱི་འདུན་ས་ལས་ཏེ་ད་དབྱེ་བཤེར་མཛད་དགོ་ནི་ཨིན་པས། དབྱེ་བཤེར་མཛད་པའི་སྐབས་ལུ་ཏེ་ད་རྩོད་ཟླ་འདི་གིས་ང་གིས་ཉེས་ཅན་གྱི་གྲབས་གཤོམ་འདི་འཐབ་ཅི། དེ་འབདཝ་ད་རྒྱུ་མཚན་འདི་ལས་བརྟེན་ཏེ་གིས་སྦེ་ང་ལུ་ཏེ་དགག་ལན་ཡོད་ཟེར་མར་ལས་དགག་ལན་བཀོད་དེ་གིས་སྦེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ད་ཁྲིམས་ཀྱི་འདུན་ས་ལས་ཏེ་དགག་ལན་སྦེ་བརྩི་དགོ་ནི་ཨིན་པས། ཏེ་བརྩི་དགོ་ནི་འདི་ཡང་ཁྲིམས་ཀྱི་འོས་འབབ་བལྟ་སྟེ་གིས་སྦེ་བརྩི་ནི་མེན་པར་འབད་ཞིནམ་ལས་ཏེ་ད་དོན་ཚན་122པའི་གི་ཀ་པ་དང་ཁ་པའི་གི་སྐབས་དོན་ཐོནམ་འདྲཝ་ཅིག་འབད་བ་ཅིན་རྐྱངམ་ཅིག་ཏེ་ད་ཉེས་ཅན་གྲབས་གཤོམ་གྱི་གནོད་འགེལ་འཐབ་མི་གི་རྩོད་ཟླ་འདི་གིས་བཀོད་པའི་གི་ཏེ་ལན་འདི་ཏེ་ད་བདེན་ཁུངས་དགག་ལན་སྦེ་ང་བཅས་ཀྱིས་ཁྲིམས་ཀྱི་འདུན་ས་ལས་བརྩི་ད་ཆོག་ནི་ཨིན་པས་ཟེར་ཞུ་ནི། ཀ་པ་རྩོད་ཟླ་དེ་གིས་ངན་ལྷད་གྲབས་གཤོམ་བསྐྱུར་བཞག་པ། ད་རྩོད་ཟླ་དེ་གིས་མ་པ་ཨིན་ནི་དེ་ཧེ་མ་ ཏེ་ངན་ལྷད་འཐབ་ནི་གི་མནོ་བསམ་ཡང་བཏང་། ཏེ་འཐབ་ནི་གི་དོན་ལས་ཁོ་གིས་གྲ་སྒྲིག་ཡང་འབད་ཡང་དཔའ་བཅམ་ད་ནུག། ཨིན་དེ་གིས་ར་འབད་ས་ཅིག་རུང་ཏེ་ད་ངན་ལྷད་འདི་མ་འཐབ་པའི་ཧེ་མ་ལས་ར་ཁོ་གིས་ཏེ་ད་ངན་ལྷད་འཐབ་ནི་གི་གྲབས་གཤོམ་འདི་ཏེ་རྒྱབ་ཁར་བཀོ་བཞག་དཔ་འདྲཝ་ཅིག་འབད་བ་ཅིན་ད་འདི་ང་གིས་ཏེ་ཁྲིམས་ཀྱི་འདུན་ས་ལུ་རྩོད་ད་འདི་གིས་ཏེ་ད་ཨིན་ང་གིས་ཧེ་མ་མནོ་བསམ་ཡང་བཏང་ཡི། ཏེ་གྲ་སྒྲིག་ཡང་ཚར་ཅིག་འབད་ཡི། ཏེ་དེ་འབདཝ་ད་ལུ་ངན་ལྷད་འདི་མ་འཐབ་པའི་གི་ཏེ་དུས་ཚོད་རན་ཏོག་ཏོ་གི་ཧེ་མ་ལས་ར་ཏེ་ང་གིས་བཀོ་བཞག་ད་ཡི་ཟེར་ཏེ་ཁྲིམས་ཀྱི་འདུན་ས་ལུ་ཏེ་དགག་ལན་བཀོད། ཏེ་དགག་ལན་འདི་ཏེ་དེ་སྦེ་ར་ཐོན་སོངམ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་འདུན་ས་ལས་ཏེ་འདི་བདེན་ཁུངས་དགག་ལན་སྦེ་བརྩི་ནི་ཨིན་པས་ཟེར་ཞུ་ནི། ཁ་པ་དེ་མིན་རྩོད་ཟླ་ཡི་ཉེས་སྐྱོན་རྒྱུ་དོན་ཡོངས་རྫོགས་སྟོན་པའི་ཁར་དང་བླངས་ཐོག་ལས་བློས་བཏང་སྟེ་ངན་ལྷད་བཀག་ཐབས་འབད་བ། ད་ཡང་ཅིན་རྩོད་ཟླ་འདི་གིས་ཏེ་ད་ཧེ་མ་ངན་ལྷད་འཐབ་ནི་གི་མནོ་བསམ་ཡང་བཏང་ནུག། དེ་དང་འཁྲིལ་ཏེ་གིས་སྦེ་ཁོ་གིས་གྲ་སྒྲིག་ཡང་འབད་ནུག། ཨིན་དེ་གིས་ར་འབད་ས་ཅིག་རུང་ཏེ་ད་ངན་ལྷད་འདི་ངོ་མ་སྦེ་མ་འཐབ་པའི་ཧེ་མ་ལས་ར་ཏེ་ད་ཁོ་ར་དང་བླངས་ཀྱི་ཐོག་ལས་བློས་བཏང་སྟེ་ཟེར་ང་ལས་ཏེ་མི་གཞན་མི་གིས་ཁྱོད་འདི་མ་འབད་ཟེར་སླབ་མི་ཡང་ག་ཡང་མེད། ད་ཁོ་ར་གི་སེམས་ཁར་ཚོར་ཏེ་གིས་སྦེ་ད་འདི་ལཱ་ལེགས་ཤོམ་ཅིག་མེན་པས་ཟེར་མནོ་སྟེ་གིས་སྦེ་ཁོ་ར་དང་བླངས་ཀྱི་ཐོག་ལས་སྦེ་ཏེ་འདི་བློས་བཏང་ཟེར་གང་ལས་ཏེ་རྒྱབ་ཁར་བཀོ་བཞག་ནི་འདི་ལུ་གོ་ནི་ཨིན་པས། རྒྱབ་ཁར་བཀོ་བཞགཔ་འདྲཝ། ཏེ་ཡང་ཅིན་ཏེ་ད་ངན་ལྷད་འདི་འཐབ་ནི་གི་མནོ་བསམ་ཡང་བཏང་གྲ་སྒྲིག་ཡང་འབད་ནུག། དེ་འབདཝ་ད་ངན་ལྷད་འདི་ངོ་མ་སྦེ་འཐབ་ནི་འདི་ནང་ལྷོད་པའི་སྒང་ལས་ད་ཁོ་གིས་འདི་ངན་ལྷད་འདི་འཐབ་མ་ཚུགསཔ་བཟོ་ནི་གི་དོན་ལས་ཏེ་བཀག་ནི་གི་དོན་ལས་ཏེ་ཐབས་ཤེས་སྟོན་ཏེ་གིས་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་འདི་ང་གིས་ཨ་ནེ་སྦེ་ཨིན་ཟེར་ཏེ་ཡར་ཁྲིམས་ཀྱི་འདུན་སར་ཞུཝ་འདྲཝ་ཅིག་འབད་བ་ཅིན་འདི་ཡང་དགག་ལན་སྦེ་བརྩི་ནི་ཨིན་པས་ཟེར་ཞུ་ནི། དོན་ཚན་123པ། གལ་སྲིད་རྟོག་ཞིབ་བམ་བློ་དོགས་རྒྱ་ཆེར་འབྱུང་སྲིད་པ་ཡང་ན་ངན་ལྷད་གྲབས་གཤོམ་སྒྲུབ་ཐབས་ལུ་དཀའ་ཚེགས་མང་རབས་གྱུར་པའི་གནས་སྟངས་ཐོན་མི་དེ་ལུ་བརྟེན་གྲབས་གཤོམ་སྐབས་ཧྲིལ་པོའམ་ཆ་ཤས་ཅིག་བློས་བཏང་མི་དེ་དང་བླངས་ཀྱི་སྒོ་ལས་མེན་པར་བརྩི་དགོ་ཟེར། ད་དོན་ཚན་123པ་འདི་རྩ་བ་ར་ཏེ་ད་གྲབས་གཤོམ་འདི་རྒྱབ་ཁར་བཀོ་བཞག་མི་འདི་དང་བླངས་ཀྱི་ཐོག་ལས་འབད་འབདཝ་ཨིན་ན་མེན་ན་གི་སྐོར་ལས་ཨིན་པས་ཟེར་ཞུ་ནི། ཏེ་ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་འདི་གིས་ངན་ལྷད་འཐབ་ནི་གི་མནོ་བསམ་བཏང་སྟེ་འདི་གི་མནོ་བསམ་འདི་གི་རྗེས་སུ་འཇུག་སྟེ་གིས་སྦེ་ཏེ་གྲ་སྒྲིག་ཏེ་འབད་ནི་འབདཝ་ད་ལུ་ཏེ་ད་ཡང་ཅིན་ཁོ་གིས་ཏེ་ད་གྲ་སྒྲིག་ངན་ལྷད་འཐབ་ནི་འདི་ད་རུང་མི་གཞན་གྱིས་བདག་བཟུང་ནི་ཨིན་པས་ཟེར་ཤེསཔ་འདྲཝ། ཏེ་ཡང་ཅིན་ད་ངན་ལྷད་འདི་འཐབ་སྟེ་གིས་སྦེ་གྲུབ་འབྲས་འབྱུང་ཚུགས་པ་ཏེ་ལཱ་ཁག་འོང་ནི་ཨིན་པས་ཟེར་ཏེ་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་ཏེ་གིས་སྦེ་ཏེ་ད་གྲབས་གཤོམ་འདི་བཀོ་བཞག་བཞགཔ་འདྲཝ་ཅིག་འབད་བ་ཅིན་ཏེ་ད་འདི་དགག་ལན་གྱི་གྲངས་སུ་མི་ཚུད་ནི་ཨིན་པས་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ཁོ་གིས་བཀོ་བཞག་དགོ་མི་འདི་ཏེ་ཁོ་ར་དང་བླངས་ཀྱི་ཐོག་ལས་སྦེ་ཝ་འདི་ལེགས་ཤོམ་མེན་པས་མནོ་སྟེ་གིས་སྦེ་བཀོ་བཞག་བཞགཔ་མེན་པས། རྩ་བ་ར་རོགས་ཀྱིས་བདག་འཛིན་ནི་ཨིན་པས་ཟེར་མནོ་སྟེ་གིས་སྦེ་བཀོ་བཞག་བཞགཔ་མས། ཏེ་ཡང་ཅིན་འདི་ད་གྲབས་གཤོམ་འབད་དེ་གིས་ར་འབད་ས་ཅིག་རུང་ངན་ལྷད་འདི་གྲུབ་འབྲས་ཅན་སྦེ་ཏེ་འཐབ་མི་ཚུགས་ནི་ཨིན་པས་མནོ་སྟེ་གིས་སྦེ་དོགས་པ་ཆགས་ཏེ་གིས་སྦེ་བཀོ་བཞག་བཞགཔ་འབད་ནི་འདི་གིས་དགག་ལན་སྦེ་མི་བརྩི་ནི་ཨིན་པས་ཟེར་ཞུ་ནི། ད་འདི་མ་ཚད་པར་སྦེ་ད་ངན་ལྷད་འཐབ་ནི་གི་མནོ་བསམ་ཅིག་བཏང་། ཏེ་འདི་གི་དོན་ལས་ཏེ་གྲ་སྒྲིག་ཅིག་འབད། འབད་བའི་སྐབས་སུ་ལུ་གནས་སྟངས་ནང་ལུ་འགྱུར་བ་ཐོན་ཏེ་གིས་སྦེ་ཏེ་ཡང་ཅིན་ངན་ལྷད་འདི་འཐབ་ནི་ནང་ལུ་དཀའ་ཚེགས་ཏེ་དཀའ་ངལ་ཏེ་མང་རབས་ཅིག་ཏེ་ཐོན་ནི་ཨིན་པས་ཟེར་མནོ་སྟེ་གིས་སྦེ་ཏེ་དེ་བ་འདི་མ་འཐབ་དྲག་ནི་ཨིན་པས་ཟེར་བཀོ་བཞག་བཞགཔ་ཨིནམ་འདྲཝ་ཅིག་སྦེ་འབད་དེ་འབད་ས་ཅིག་རུང་ཏེ་ད་འདི་ཏེ་ཁོ་གིས་བཀོ་བཞག་མི་འདི་ཏེ་ད་ཁོ་ར་གི་དང་བླངས་ཀྱི་ཐོག་ལས་མེན་པར་ཏེ་བརྩི་དགོ་ཟེར། ད་ཁོ་གིས་འདི་བཟུམ་སྦེ་དཀའ་ངལ་བྱུངམ་ལས་བརྟེན་ཏེ་བཀོ་བཞགཔ། ཡང་ཅིན་ངན་ལྷད་འཐབ་ནི་གི་གནས་སྟངས་འདི་ར་ཏེ་འགྱུར་བ་ཡར་སོངམ་ལས་བརྟེན་ཏེ་གིས་སྦེ་བཀོ་བཞག་དགོཔ་ཐོན་སོངམ་མ་གཏོགས་ཅིག་སྦེ་གིས་ཏེ་ཁོ་ལུ་དཀའ་ངལ་མ་ཐོན། ཏེ་གནས་སྟངས་འདི་ལུ་ཡང་འགྱུར་བ་ག་ནི་ཡང་མེདཔ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཁོ་གིས་ངན་ལྷད་འདི་འཐབ་ར་འཐབ་ནི་མས་པ། དེ་འབད་ནི་འདི་གིས་ད་དཀའ་ངལ་བྱུང་སྟེ་གིས་སྦེ་ཏེ་ངན་ལྷད་གྲབས་གཤོམ་འདི་བཀོ་བཞགཔ་འདྲཝ། ཡང་ཅིན་ངན་ལྷད་འཐབ་ནི་གི་གནས་སྟངས་འདི་ར་འགྱུར་བ་ཡར་སོང་སྟེ་གིས་སྦེ་ད་ཁོ་གིས་བཀོ་བཞག་བཞགཔ་འདྲཝ་ཅིག་འབད་བ་ཅིན་ད་འདི་ཁོ་བཀོ་བཞག་མི་འདི་ཁོ་ར་གི་དང་བླངས་ཀྱི་སྒོ་ལས་བཀོ་བཞག་བཞགཔ་མེན་པར་ཏེ་ད་ཐབས་ར་མེད་པར་བཞག་བཞགཔ་འབད་ནི་འདི་གིས་ཏེ་ད་ཁྲིམས་ཀྱི་འདུན་ས་ལུ་དགག་ལན་བཀོད་དེ་གིས་ར་འབད་ས་ཅིག་རུང་འདི་དང་བླངས་ཀྱི་སྒོ་ལས་བཀོ་བཀོཝ་མེན་པས་ཟེར་ཞིནམ་ལས་ཏེ་ད་དགག་ལན་ལུ་ངོས་ལེན་མི་འབད་ནི་ཨིན་པས་ཟེར་ཞུ་ནི། དོན་ཚན་124པ། གལ་སྲིད་སྟབས་བདེ་བའི་དུས་མཚམས་ལུ་ཉེས་ཅན་གྱི་བྱ་སྤྱོད་ཕྱི་བཤོལ་འབད་བའམ་དམིགས་ཡུལ་གཅིག་མཚུངས་ཐོག་ལས་མི་གཞན་ལུ་ཐད་ཀར་སྤར་ནི་ལུ་བློ་ཐག་བཅད་པ་ཨིན་ཚེ་དེ་ལུ་བརྟེན་ཏེ་བློས་བཏང་མི་དེ་ངན་ལྷད་གྲབས་གཤོམ་ལུ་དགག་ལན་ཨིན་པ་མི་བརྩི་ཟེར། དོ་རུང་ཅིག་དོན་ཚན་124པ་འདི་ཏེ་ད་བདེན་ཁུངས་དགག་ལན་སྦེ་བརྩི་ནི་ཨིན་ན་མི་བརྩི་ན་གི་སྐོར་ལས་ར་ཨིན་པས་ཟེར་ཞུ་ནི། ད་གལ་སྲིད་ག་དེམ་ཅིག་སྦེ་རྩོད་ཟླ་འདི་གིས་ངན་ལྷད་འཐབ་ནི་གི་མནོ་བསམ་ཅིག་བཏང་། དེ་དང་འཁྲིལ་ཏེ་གིས་སྦེ་ཏེ་གྲབས་གཤོམ་ཡང་འབད་ནུག། ཏེ་འབད་བའི་སྐབས་ལུ་ཏེ་ད་ཡང་ཅིན་སྟབས་མ་བདེཝ་ཐོན། ཡང་ཅིན་ཏེ་ད་གོང་ལུ་ཐོན་དོ་བཟུམ་འབད་རུང་ངན་ལྷད་འཐབ་ནི་གི་གནས་སྟངས་འདི་ར་འགྱུར་བ་ཡར་སོང་སྟེ་གིས་སྦེ་ཏེ་ཚར་གཅིག་ཏེ་ཕྱི་བཤོལ་སྦེ་བཞག། ད་ཕྱི་བཤོལ་སྦེ་བཞག་མི་འདི་ཏེ་ད་ཁོ་གིས་རྒྱབ་ཁར་བཀོ་བཞག་བཞགཔ་མེན་པར་འབད་ཞིནམ་ལས་ཏེ་མ་འོངས་པ་ནང་ལུ་ ཏེ་སྟབས་བདེ་ཏོག་ཏོ་གི་དུས་ཚོད་ཅིག་ཐོན་པའི་སྐབས་སུ་ལུ་ཏེ་ད་འདི་འཐབ་ནི་སྦེ་བཞག་བཞགཔ། ད་འདི་བཟུམ་སྦེ་བཞག་བཞགཔ་ཨིནམ་འདྲཝ་ཅིག་འབད་བ་ཅིན་འདི་བདེན་ཁུངས་དགག་ལན་སྦེ་མི་བརྩི་ནི་ཨིན་པས་ཟེར་ཞུ་ནི། ད་ཨ་ནི་དང་འདྲཝ་སྦེ་ཏེ་ཡང་ཅིན་ཧེ་མ་གི་ངན་ལྷད་འཐབ་ནི་མནོ་བསམ་བཏང་མི་འདི་ཏེ་ད་མི་དཔེ་འབད་ང་ལུ་འཐབ་ནི་སྦེ་མནོ་བསམ་བཏང་ཆི་འདུག། ཏེ་ཡང་ང་བསད་ནི་སྦེ་མནོ་བསམ་བཏང་ད་སྦེ་བཞག། ཏེ་འདི་དང་འཁྲིལ་ཏེ་གིས་སྦེ་གྲབས་གཤོམ་འདི་ང་བསད་ནི་གི་དཔའ་བཅམ་ནུག། གྲབས་གཤོམ་འབད་ནུག། ཏེ་འདི་འབདཝ་ད་ལུ་ཏེ་ང་བསད་མ་ཚུགས་པའི་གི་ཧེ་མ་ལས་ཡང་ཅིན་ང་ལུ་གནོད་འཚེ་བཀལ་མ་ཚུགས་པའི་གི་ཧེ་མ་ལས་ར་འདི་ལུ་སྟབས་མ་བདེཝ་ཅིག་ཐོན་ཏེ་གིས་སྦེ། དེ་ལས་དམིགས་ཡུལ་འདི་གཅིག་སྦེ་ར་བཞག། མ་པ་བསད་ནི་གནོད་འཚེ་བཀལ་ནི་ཅིག་ཨིན་པས། དེ་འབདཝ་ད་མི་འདི་ང་མེན་པར་འབད་ཞིན་ན་ལུ་ད་དཔེ་འབད་སློབ་དཔོན་ཟླ་བ་ཆོས་བཟུམ་ཅིག་ལུ་ཏེ་སྤར་ནི་སྦེ་ཡང་ཅིན་བསད་ནི་སྦེ་ཡང་ཅིན་གནོད་འཚེ་བཀལ་ནི་སྦེ་ད་མི་འདི་སོར་ཏེ་གིས་སྦེ་བཞག་བཞགཔ་ཨིན་ཏེ་གིས་ར་འབད་ཟེར་ཅི་རུང་འདི་བདེན་ཁུངས་དགག་ལན་སྦེ་མི་བརྩི་ནི་ཨིན་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་འདི་ཤོལ་བཞག་དགོ་མི་འདི་ཏེ་ཡང་ཅིན་སྟབས་མ་བདེ་བར་ར་ཤོལ་བཞག་བཞགཔ་ཨིན་པས། ཤུལ་ལས་སྟབས་བདེཝ་ད་འཐབ་ནི་གི་དོན་ལུ། ཡང་ཅིན་ངན་ལྷད་འཐབ་ནི་གི་ཡུལ་འདི་ཏེ་སོར་ནི་གི་དོན་ལུ་ཏེ་ཕར་ཤོལ་ཏེ་གིས་སྦེ་བཞག་བཞགཔ་འབད་ནི་འདི་གིས་འདི་བཀོ་བཞག་བཞག་པའི་གྲངས་སུ་མི་ཚུད་པས། འདི་འབད་ནི་འདི་གིས་ཏེ་ད་ཁོ་ལུ་ཉེས་བྱས་གྲབས་གཤོམ་འབད་བའི་གི་ཉེས་སྐྱོན་འདི་ཕོག་ནི་ཨིན་པའི་ཁར་ལུ་ཏེ་ད་ཁྲིམས་ཀྱི་འདུན་ས་ལུ་ཁོ་གིས་འདི་ཏེ་རྒྱབ་ཁར་བཀོ་བཞག་ད་ཡི་ཟེར་དགག་ལན་བཀོདཔ་འདྲཝ་ཅིག་འབད་བ་ཅིན་འདི་ཁྲིམས་ཀྱི་འདུན་ས་ལས་དགག་ལན་སྦེ་ངོས་ལེན་མི་འབད་ནི་ཨིན་པས་ཟེར་ཞུ་ནི། ད་ད་ལྟོ་ཁྲིམས་ཀྱི་གོ་དོན་གསལ་བཤད་ཀྱི་ལས་རིམ་གྱི་ནང་ལུ་ཉེས་འགེལ་གྱི་ཁྲིམས་ལེའུ་10པ་དྲག་ཤོམ་གདོང་བརྡ་དང་བརྒྱུད་སྐུལ་ལོག་འདྲེན་ཉེས་ཅན་བརྐོ་འཕྲོ་གི་ནང་ལས་དོན་ཚན་120ལས་འགོ་བཙུགས་ཏེ་སྦེ་དོན་ཚན་124པ་ཉེས་ཅན་དྲག་ཤོམ་གྱི་སྐོར་ལས་གོ་དོན་གསལ་བཤད་ཀྱི་ལས་རིམ་འདི་ནེམ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ཏེ་ཤུལ་མམ་གྱི་ལས་རིམ་གྱི་ནང་ལུ་དོན་ཚན་125པ་གདོང་བརྡ་དང་བརྒྱུད་སྐུལ་ལས་འགོ་བཙུགས་ཏེ་སྦེ་གོ་དོན་གསལ་བཤད་འདི་ཕུལ་འོང་། ཏེ་ལས་རིམ་འདི་བཟོ་སྟེ་སྦེ་རྒྱང་བསྒྲགས་ཞུ་མི་ཟླ་བ་འབྲུག་པ་ཨིན། བཀའ་དྲིན་ཆེ། སེམས་དགའ་བའི་ནོར་བུ་ཐོབ་ཡང་མེན་ན་མ། ལྷའི་བུམོ་དང་ངེ་སུ་ཆོདཔ་ཡང་མེན་ན་མ། སེམས་དགའ་བའི་ནོར་བུ་ཐོབ་ཡང་མེན་ན་མ། ལྷའི་བུམོ་དང་ངེ་སུ་ཆོདཔ་ཡང་མེན་ན་མ། ཨོ་རྒྱན་དང་པདྨ་བདེ་སྐྱིད་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ཏེ་ཡར་ལྷ་ཡི་ཡུལ་ལུ་བུ་ང་ལྷོདཔ་མེན་ན་ཟེར་མི་འདི་དེམ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ལུ་ཆུ་ཚོད་3་དང་སྐར་མ་30་གི་རྒྱང་བསྒྲགས་དྲུང་ཚོགས་ཀྱི་ལས་རིམ་འདི་ར་ནི་གི་དོན་ལུ་ཏེ་དུས་ཡུན་སྐར་མ་5་དེ་ཅིག་ཡོདཔ་ལས་འཕྲོ་མཐུད་དེ་ར་སྙན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ཧེམ་ལཱལ་དར་ཇི་དང་ཕུརཔ་བཟངམོ་གིས་འཐེན་ཏེ་ཡོད་པའི་གི་གླུ་གཞས་སྤང་ལུ་ཤར་བའི་ཟེར་མི་འདི་ཕུལ་དོ། ཏེ་ཐུགས་སྤྲོ་བའི་སྒོ་ལས་སྦེ་སྙན་གསན་གནང་ཟེར་ཞུ་ནི་ལགས། ཕུརཔ་བཟངམོ་དང་ཧེམ་ལཱལ་དར་ཇི་གིས་སྦེ་འཐེན་ཏེ་ཡོད་པའི་གི་གླུ་གཞས་ཏེ་སྤང་ལུ་ཤར་བའི་སེམས་འདི་དེམ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཆུ་ཚོད་3:29བརྡུང་སྟེ་འདུག་ཟེར་ཞུ་ནི་ལགས། ཏེ་ཆུ་ཚོད་3:30གི་ལས་རིམ་ནང་ཨིན་པ་ཅིན་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་ཨིནམ་ལས་ཏེ་ད་རེས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཏེ་ང་བཅས་ར་ཆབ་གསང་རྒསཔ་གི་ནད་གཞི་འདི་ག་ཅི་ལས་བརྟེན་ཐོབ་དོ་ཡོདཔ་ཨིན་ན་གི་སྐོར་ལས་ཏེ་ཆབ་གསང་རྒསཔ་འབད་བའི་སྐབས་སུ་ལུ་ཏེ་ད་ནད་གཞི་འདི་ཚུ་རྒྱུ་མཚན་ག་ཅི་ལས་བརྟེན་ཐོབ་ཨིན་ན་ཏེ་ཡང་ན་ག་ཅི་བཟུམ་ཏེ་ང་བཅས་ར་ཟས་འདི་ཚུ་ཟ་བའི་སྐབས་ལུ་ག་ཅི་བཟུམ་ཟཝ་ད་ལུ་འདི་ཚུ་ཐོབ་ཨིན་ན་གི་སྐོར་ལས་ཏེ་ལས་རིམ་འདི་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི་ཨིན་ལགས། ས་གནས་ཐེམ་ཐེ་ཁ་ལས་ཕར་རྒྱང་བསྒྲགས་དྲུང་འཚོ་གི་ལས་རིམ་གསན་མི་ཡོངས་ལུ་ལས་རིམ་གོ་རིམ་སྒྲིག་སྟེ་ཞུ་མི་སངས་རྒྱས་དབངམོ་གིས་སྐུ་གཟུགས་བཟང་ཟེར་ཞུ་གེ། ཏེ་ད་རིས་བདུན་ཕྲག་གི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཆབ་གསང་རྒསཔ་གི་ནད་གཞི་འདི་ཐོབ་ད་ལུ་རྒྱུ་གཙོ་བོ་ཅིག་ག་ཅི་ལས་བརྟེན་ཏེ་ཐོབ་ཨིན་ན། ཐོབ་པའི་སྐབས་ལུ་རྟགས་མཚན་འདི་ཚུ་ག་དེ་སྦེ་ར་སྟོནམ་ཨིན་ན། དེ་ལས་འདི་ལུ་སྨན་བཅོས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ལས་རིམ་ཅིག་འགོ་འདྲེན་འཐབ་སྟེ་ཕུལ་དོ། ཏེ་ད་རིས་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་ཏེ་ནཱ་མགྱོནམ་སྦེ་ཏེ་བཅའ་མར་གཏོགས་གནང་མི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གཤག་བཅོས་མཁས་མཆོག་ཏེ་དྲུང་འཚོ་བསོད་ནམས་དར་རྒྱས་ཀྱིས་ཏེ་འདི་ནང་ལུ་ཏེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན། ཏེ་དང་པ་ར་ད་རིས་དྲུང་འཚོ་ནཱ་རྒྱང་བསྒྲགས་ཀྱི་ལས་རིམ་ནང་ལུ་བཅའ་མར་གཏོགས་བཞིན་དུ་ཏེ་ད་རིས་ས་གནས་ཐེམ་ཐེ་ཁ་གི་གནས་གསན་མི་ཡོངས་ལུ་ཆབ་གསང་རྒསཔ་གི་ནད་གཞི་གི་སྐོར་ལས་གོ་བ་བརྡ་སྤྲོད་སྤེལ་བར་ཏེ་དེ་སྦེ་བྱོན་གནང་མི་འདི་ལུ་རྒྱང་བསྒྲགས་ཀྱི་ཁ་ཐུག་ལས་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཆབ་གསང་རྒསཔ་གི་ནད་གཞི་འདི་ར་ཐོབ་ད་ལུ་ད་རྒྱུ་ག་ཅི་ལས་བརྟེན་ཏེ་ཐོབ་ཨིན་ན། ཏེ་དང་པ་ར་ཨ་ནི་ཅིག་གསལ་གནང་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་དོན་ཚན་འདི་འབད་བ་ཅིན་ཆབ་གསང་རྒསཔ་གི་ནད་གཞི་མས་པ་ལགས། ལ་ལུ་ཅིག་འབད་བ་ཅིན་གྲང་བ་ཟེར་སླབ་མས་ལགས། ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་ཞུ་བ་ཅིན་ཏེ་གཅིག་འདི་ང་བཅས་ར་ཆབ་གསང་བསྡམས་ཏེ་སྦེ་སྡོད་པ་ཅིན་ལགས། ཏེ་ཆབ་གསང་བསྡམས་ཏེ་ར་སྡོད། ཆབ་གསང་འདི་དུས་ཚོད་ནང་མ་འབད་བར་སྡོད། དེ་ལས་ཨ་ནི་འབད་བ་ཅིན་ཏེ་ཡུདཔ་ཅིག་ལས་ཏེ་ཆབ་གསང་གི་རྒསཔ་གི་མཐའ་ནང་ལས་མར་གྱང་ལུ་ཏེ་ལ་ལུ་ཅིག་གིས་ཁྲག་འཐོན་ཏེ་ནད་རྟགས་འདི་ཚུ་ཨ་ནི་བཟུམ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཆབ་གསང་རྒསཔ་འདི་ད་བསྡམས་ཏེ་དུས་ཚོད་ནང་མ་བཏངམ་བཟུམ་ཅིག་སྦེ་འབད་བ་ཅིན་ད་ལ་ལུ་ཅིག་ འབད་བ་ཅིན་དྲོ་པ་ལོངམ་ཅིག་གསོལ་ཇ་ཅིག་བཞེས་སྦེ་དེ་ལས་ཆབ་གསང་བྱོན་བཏང་སྟེ་རོགས་སྒྲིག་ཁྲིམས་དང་འཁྲིལ་ཏེ་འདུག་པ་ལགས། ཏེ་ལ་ལུ་ཅིག་འབད་བ་ཅིན་འཕྲལ་འཕྲལ་སྐབས་དྲོ་པ་བཏང་འཕྲལ་འཕྲལ་སྐབས་ཕྱི་རུ་བཏང་འཕྲལ་འཕྲལ་སྐབས་ཉིནམ་གཉིས་གཉིས་བར་ན་བཏང་འཕྲལ་འཕྲལ་སྐབས་ཉིནམ་གསུམ་གསུམ་བར་ན་བཏང་སྦེ་འབད་བ་ཅིན་ཏེ་ཆབ་གསང་བསྡམས་སྦེ་སྡོད་འབད་བ་ཅིན་ཏེ་ཆབ་གསང་བསྡམ་མི་འདི་གིས་ཡར་ལས་མར་མར་ད་འདི་ཕུལ་ཕུལ་སྦེ་བདའ་འབད་བ་ཅིན་ཏེ་ཡུདཔ་ཅིག་ལས་འཕྲལ་འཕྲལ་སྐབས་ཁྲག་རེ་འཐོན་ལགས། ཆབ་གསང་རྒྱབ་འབདཝ་ད་ཁྲག་རེ་འཐོན། ཆབ་གསང་རྒྱབ་སྲ་ཀྲག་འབད་ནི་འདི་གིས་ཡར་ལས་མར་སྦེ་ཀྲེག་བཏང་ཞིནམ་ལས་ཁྲག་རེ་འཐོན། ཏེ་ལ་ལུ་ཅིག་གིས་ཨ་བུ་གྱང་མར་ལུས་སྦེ་ཏེ་ཨ་ནི་ནད་རྟགས་འདི་ཚུ་ཨ་ནི་བཟུམ་སྦེ་ཡོད་ཟེར་ཞུ་ནི་ཨིན་ལགས། ཆབ་གསང་བསྡམ་མི་འདི་གཙོ་བོ་འདི་ར་ཏེ་ཆབ་གསང་གི་སྒྲིག་ཁྲིམས་འདི་གནམ་མེད་ས་མེད་ལེགས་ཤོམ་ཅིག་མེད་པས། འབད་བ་ཅིན་སྒྲིག་ཁྲིམས་འདི་དེ་སྦེ་འགྱོ་མི་བཏུབ་པས། ཏེ་ཕྱི་ཁ་ལས་ཕར་གནས་སྟངས་རེ་སྤོ་སྟེ་བྱོན་སྦེ་འབདཝ་ད་ལུ་ཆབ་གསང་འདི་ཚུ་ལེགས་ཤོམ་མེད། ཡང་ཅིན་བཏང་ནི་གི་དུས་ཚོད་རེ་མ་ཐོབ་པས། འབད་བ་ཅིན་ཏེ་ཨ་ནི་སྒང་ཆབ་གསང་བསྡམ་བཞག་ཚུགས་ཙམ་ཅིག་སྦེ་ད་རིས་མ་བཏང་ནི་ནངས་པ་ཚུན་མ་བཏང་སྦེ་ཏེ་ཆབ་གསང་ཨ་ཙི་སྲ་ཀྲག་སྲ་ཀྲག་འགྱོ་སྦེ་ཏེ་ཨ་ནི་སྦེ་བསྡམ་འགྱོཝ་མས་ཟེར་ཞུ་ནི་ལགས། ཏེ་ཅིག་ཞུ་བ་ཅིན་བཞེས་སྒོ་གི་ཁ་ཐུག་ལས་འགྱོཝ་མས་ལགས། ཏེ་བཞེས་སྒོ་འདི་ཚོད་བསྲེ་གི་རིགས་དང་གནམ་མེད་ས་མེད་མ་བཞེས་པས། འབད་བ་ཅིན་ཏེ་འདི་གིས་ཆབ་གསང་བསྡམ་ནི་གི་ཉེན་ཁ་ཡོད་ལགས། གཅིག་འདི་ཆུ་འདི་མས་ལགས། ཏེ་ཆུ་འདི་ཨ་ཙི་མངམ་སྦེ་མ་བཞེས་པ་ཅིན་འདི་གིས་ཆབ་གསང་བསྡམ་སྟེ་འགྱོ་འོང་ཟེར་ཞུ་ནི་ཨིན་ལགས། གཙོ་བོ་འདི་ར་ཏེ་ཆུ་ཨ་ཙི་མངམ་སྦེ་བཞེས། དེ་ལས་ཚོད་བསྲེ་གི་རིགས་དང་འདི་ཨ་ཙི་མངམ་སྦེ་བཞེས་དགོ་པས་ལགས། ཆབ་གསང་རྒྱབ་ཀྱི་ནད་གཞི་འདི་བསྡམ་མི་རྐྱངམ་གཅིག་གིས་མེན་ལགས། ཏེ་གནམ་མེད་ས་མེད་གཤགས་ཏེ་ར་འབད་རུང་ཡར་ལས་མར་ཨ་བུ་མར་གྱང་མར་ལུས་འགྱོ་ནི་གི་ཉེན་ཁ་ཅིག་ཡོད་པས་ལགས། ཏེ་མང་ཤོས་ར་བསྡམ་སྟེ་གིས་ཏེ་འཕྲལ་འཕྲལ་སྐབས་གནམ་མེད་ས་མེད་གཤགས་ཏེ་འབད་རུང་དེ་གིས་ཉེན་ཁ་ཆུང་ཀུ་ཅིག་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ཆབ་གསང་རྒྱབ་ཀྱི་ནད་གཞི་འདི་ལོ་ཚད་འབད་བ་ཅིན་མང་སུ་ཅིག་ག་གིས་ཐོབ་ནི་ཉེན་ཁ་ཡོད་ག་སྨོ་ལགས། མི་རྒན་གྱི་ཆ་ཁྱབ་ཀྱིས་ཨིན་ན་ཡང་ཅིན་གཞོན་སྐྱེས་ཀྱིས་ཏེ་ཅོག་ར་འཐདཔ་སྦེ་ཐོབ་ནི་གི་ཉེན་ཁ་ཡོད་ག་ཨ་ནི་ཅིག། ཆབ་གསང་རྒྱབ་ཀྱི་ནད་གཞི་འདི་ཨ་ལུ་བུ་ཚ་ཆུང་ཀུ་འདི་ཚུ་འདི་གནམ་མེད་ས་མེད་ཐོབ་པའི་གི་སྲོལ་མ་མཐོང་ལགས། ཏེ་མང་ཤོས་ཅིག་ར་ང་བཅས་ར་ལོ་22 23 25 ཏེ་ལོ་ཁལ་ཀ་ཀོ་ཅིག་དང་ཡོདཔ་ཅིག་ལོ་50 60 གི་རིགས་དང་འདི་ར་མང་ཤོས་ར་ཨ་ནི་གི་ན་གཞོན་ནང་ཅིག་ནང་ལུ་ཐོབ་མས་ཟེར་ཞུ་ནི་ཨིན་ལགས། ཏེ་ཨ་ལུ་ཆུང་ཀུ་ཆུང་ཀུ་ར་ནང་འདི་ང་བཅས་ཀྱིས་ཨ་ནི་ཐོབ་ས་ཡང་མ་མཐོང་ལགས། ཆབ་གསང་རྒྱབ་ཀྱི་ནད་གཞི་འདི་ཐོབ་ཞིནམ་ལས་ཆབ་གསང་འདི་བཏང་པའི་གནས་སྐབས་ནང་ལུ་ཁྲག་ཐོནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ལས་ད་ཨ་ནི་འདི་ཉེན་ཁ་ཆེ་བའི་རྟགས་མཚན་ཅིག་ཨིན་ན་ཡང་ཅིན་མ་པ་ལས་ར་འདི་ད་ཉེན་ཁ་ཆུང་རུང་ར་ཁྲག་འདི་ཐོན་འོང་ག་ག་དེ་སྦེ་ཨིན་ན་ཅིག་གསལ་གནང་ཞུ་ནི་ཨིན་ལགས། ཨིང་སྐད་ནང་འབད་བ་ཅིན་པའིལསི་ཟེར་སླབ་མས་པ་ལགས། ཏེ་ང་བཅས་འབྲུག་པའི་ནང་མི་ལ་ལུ་ཅིག་གིས་གྲང་བ་ཟེར་སླབ་མས་ལགས། ཆབ་གསང་ནང་ལས་ཁྲག་ཐོན་ཨ་ནི་སྦེ་འབད་དེ་འབད་བ་ཅིན་ལོ་གི་རྒན་ཤོས་འདི་ཨ་ཙི་ལོ་20 དེ་ཅིག་ཡང་ཅིན་ལོ་52 དེ་ཅིག་ཡར་སོང་པ་ཅིན་ཏེ་ཚར་གཅིག་ཅེཀ་རྐྱབ་པར་བྱོན་པ་ཅིན་དྲག་ཟེར་ཞུ་ནི་ཨིན་ལགས། ད་པའིལསི་ཟེར་ར་ཞུ་དགོ་པས་སྨོ་ལགས། ཏེ་འབྲུག་པའི་ནང་འབད་བ་ཅིན་གྲང་བ་གི་ནད་གཞི་ཟེར་སླབ་མས་པ་ལགས། པའིལསི་ར་འབད་བ་ཅིན་འདི་ཁྱད་མིན་ནུག་པ་ལགས། མར་ཆབ་གསང་རྒྱབ་བཏང་སའི་གི་ས་གོ་ནང་གི་ཀེན་སར་རེ་འདྲཝ་འབད་བ་ཅིན་འདི་ཉེན་ཁ་ཨ་ཙི་ཙི་ཡོད་པས་ལགས། ཏེ་ཨ་ནི་སྦེ་ཁྲག་གནམ་མེད་ས་མེད་ཐོན་ཨ་རྟག་དང་མ་འདྲཝ་སྦེ་ཉམས་རེ་ཤོར། ཏེ་ཨ་རྟག་དང་མ་འདྲཝ་སྦེ་ཁྲག་ལེ་ཤ་ཐོན། ཏེ་སྣབས་བཟུམ་སྦེ་ཐོན། ཏེ་འཕྲལ་འཕྲལ་སྐབས་ཆབ་གསང་བཤལ། འཕྲལ་འཕྲལ་སྐབས་བསྡམས་ཏེ་སྦེ་འབད་བ་ཅིན་ཚར་གཅིག་ཨ་ནི་དྲུང་འཚོ་འདི་ཚུ་འབད་སར་བྱོན་སྦེ་སྨན་ཁང་ནང་བྱོན་སྦེ་ཏེ་ཅེཀ་ཅིག་གནང་པ་ཅིན་ཏེ་ཨ་ཙི་ནད་ར་འཕེལ་འོང་ཟེར། ཨ་ལུ་མི་རྒན་ཚུ་གིས་ད་བཞེས་སྒོ་ད་ཁོང་འདི་ཚུ་ལུ་ང་བཅས་ཀྱིས་ལྷ་སི་སི་ར་བྱིན་དོ་ལགས། ཨིན་རུང་ར་ཁོང་གིས་འཕྲལ་འཕྲལ་སྦེ་ར་ཨ་ནི་ཆབ་གསང་བསྡམ་ནི་འདུག་པ་ལགས། ད་ཨ་ནི་ག་ཅི་གི་སྐྱོན་ཅིག་ཨིན་ན་ཅིག་ལགས། ཨ་ལུ་མི་རྒན་གྱི་ཐད་ཁར་ལྷོདཔ་ད་འདི་ཆབ་གསང་བསྡམ་མི་འདི་གཅིག་འདི་ད་བཞེས་སྒོ་ཟེར་རུང་ད་ཨའི་གིས་ཨོམ་འདི་སྦེ་སྨོ་ལགས། ཏེ་མ་པ་ལས་ར་ཨ་ལུ་ཆུང་ཀུ་སྦེ་འབདཝ་ད་ཏེ་གནམ་མེད་ས་མེད་ཕར་ཚུར་སྤར་ནི་མིན་ནུག་སྨོ་ལགས། ཏེ་ཨ་ནི་འབདཝ་ད་གཅིག་གིས་ཨ་ནི་གིས་བསྡམ་དོ་འོང་ལགས། ཏེ་གཅིག་འདི་ཨའི་གིས་བཞེས་སྒོ་ག་ཅི་ད་ག་ཅི་ར་བཞེས་དོ་ག་དེ་ནང་ཨ་ཙི་ཙི་དུམ་གྲ་ཅིག་འགྱོ་དོ་འོང་ལགས། ཐད་རི་བ་རི་འདི་གིས་ར་ཨིན་ཟེར་ཏེ་ང་གིས་ཨ་ནི་སྦེ་ཁ་གསལ་ཏོག་ཏོ་སྦེ་ཅིག་ཏེ་ཞུ་མི་ཤེས་པས་ལགས། ལགས་ལགས། ད་ཅི་ཆབ་གསང་རྒྱབ་ཀྱི་ནད་གཞི་ད་ཐོབ་ནི་གི་རྒྱུ་གི་ཐད་ཁར་ལྷོདཔ་ད་ལུ་མི་ལ་ལུ་གི་ཁྱིམ་ནང་ལུ་ད་ས་ཁར་སྡོད་སྦེ་ཆབ་གསང་བཏང་བཏུབ་པའི་གི་ཨ་ནི་བཟུམ་ཅིག་ཡོད་སྨོ་ལགས། ཏེ་ད་རིས་ནངས་པ་འབད་བ་ཅིན་ད་རྒྱལ་ཁབ་གོང་འཕེལ་དང་འཁྲིལ་ཏེ་གིས་འབད་རུང་ཕྱི་རྒྱལ་ཁབ་ཀྱི་ཆབ་གསང་ཟེར་དེ་སྦེ་སླབ་ནི་འདུག་སྨོ་ལགས། སྟབས་བདེ་ཏོག་ཏོ་སྦེ་ལགས། ལགས། ཏེ་ལ་ལུ་གི་ཁྱིམ་ནང་ད་ལྟོ་བར་ན་ཡང་ས་ཁར་སྡོད་སྦེ་ར་བཏང་དགོ་པས་ལགས། ད་ཨ་ནི་ས་ཁར་སྡོད་སྦེ་ད་ཆབ་གསང་བཏངམ་ད་ལུ་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་འདི་གིས་ཡང་ ཏེ་ཨ་བུ་རྩ་བ་བཀལ་སྦེ་བཏང་མི་ཅིག་འདུག། ཏེ་རྐངམ་ཉོག་ཙམ་སྒོམ་སྟེ་བཏང་མི་ཅིག་འདུག་ལགས། ག་དེ་སྦེ་ར་སླབ་རུང་སླབ་ཁོང་གཉིས་ག་ར་འབད་རུང་ལགས། ཏེ་ཆབ་གསང་འདི་འབད་ཚརཝ་ཅིག་ཡར་བཞེངས་སྦེ་མ་བྱོན་པ་ཅིན་དེ་ནང་ནད་པ་ར་ད་མོ་བཱའིལ་འདྲཝ་རེ་ད་ཨ་བུ་མར་རྩ་བ་བཀལ་སྦེ་འབདཝ་ད་ལུ་སྟབས་བདེ་ཏོག་ཏོ་འདུག་པ་ལགས། ཅིག་ཧེ་མ་ཆུང་ཀུ་སྦེ་སྡོད་འབདཝ་ད་ལུ་ལགས་ཀི་ཏབ་རེ་འབག་ཀི་ཏབ་རེ་ལྷབ། ཏེ་ལ་ལུ་ཅིག་མོ་བཱའིལ་ནང་གེམ་རེ་རྩེད་ཡང་ཅིན་ཅེཊ་རེ་རྐྱབ་ཕེསི་བུཀ་རེ་བལྟ། ཏེ་ཡུན་རིངམོ་སྦེ་གནམ་མེད་ས་མེད་བཞུགས་པ་ཅིན་འདི་ཨ་ཙི་ཙི་ཉེན་ཁ་ཅིག་ཡོད་ཟེར་ཞུ་ནི་ལགས། ཏེ་ཡུན་རིངམོ་སྦེ་ཡར་ང་བཅས་ཡར་ལོང་སྦེ་ཨ་ནི་སྦེ་མར་བཞུགས་པའི་སྒང་ལས་ཏེ་ཡར་གྱི་ཁྲག་གི་རྩ་འདི་ག་ར་མར་ཨ་ཙི་འཛག་འོངམ་ལས་དེ་ལས་ཨ་ནི་ཆབ་གསང་གི་ཨ་ནི་གྲང་བ་འདི་ཐོབ་ནི་གི་ཉེན་ཁ་ཨ་ཙི་མངམ་སྦེ་ཡོད་ཟེར་ཞུ་ནི་ཨིན་ལགས། ཕོ་མོ་གི་དབྱེ་བ་ཕྱེ་བ་ཅིན་ཡོདཔ་ཅིག་ཧ་ལམ་ཅིག་འདྲན་འདྲ་ཙམ་ཅིག་ར་འོང་ཟེར་ཞུ་ནི་ལགས། ཆབ་གསང་བསྡམ་ནི་གི་གཅིག། དེ་ལས་ཆབ་གསང་གི་ཐོག་ཁ་ལུ་ཡུན་རིངམོ་སྦེ་བཞུགས་ནི་གི་གཉིས། དེ་ལས་ཆབ་གསང་ཨ་ནི་སྦེ་སྒྲིག་ཁྲིམས་ལེགས་ཤོམ་སྦེ་མེད་པར་འབད་བ་ཅིན་ཏེ་ཨ་ནི་འདི་ཚུ་གི་ག་ར་འབད་རུང་ཐོབ་ནི་ཉེན་ཁ་འདི་འདྲན་འདྲ་ར་ཡོད་ཟེར་ཞུ་ནི་ལགས། ད་ཨམ་སྲུ་གི་ཐད་ཁར་ལྷོདཔ་ད་ལུ་ཨམ་སྲུ་ལ་ལུ་ཅིག་ལགས། ད་ཧེ་མ་ཆབ་གསང་རྒྱབ་ཀྱི་ནད་གཞི་ད་པའིལསི་འདི་མེད་དེ་འབད་རུང་ཏེ་ཏེ་མ་དོ་རུང་ མེན་ཟེར་མ་སླབ་ཚུན་ཚོད་ཏེ་དུམ་གྲ་ཅིག་ཅེཀ་ཅིག་གནང་དགོ་ཟེར། ད་གཙོ་བོ་འདི་ར་ཨ་ནི་མས། ཏེ་བཞེས་སྒོ་འདི་ཚུ་ཚོད་བསྲེ་གི་རིགས་སྟབས་བདེ་ཚུ་ཨ་ཙི་མངམ་འབད་ཞིན་ཆབ་གསང་རྐྱབ་སྟེ་དུས་ཚོད་ནང་འབད་འབད་ཏེ་ཨ་ནི་བཟུམ་སྦེ་ར་ཞུ་བ་ཅིན་ཏེ་གནམ་མེད་ས་མེད་ཉེན་ཁ་ཅིག་མི་འཐོན་ཟེར་ཞུ་ནི་ཨིན་ལགས། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་བསྒྲགས་མགྲོན་བསུ་གི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་ས་གནས་ཐེམ་ཐེ་ཁ་ལས་ཕར་ཏེ་རྒྱང་བསྒྲགས་གསན་མི་ཆ་ཁྱབ་ཀྱིས་ཆབ་གསང་རྐྱབ་ཀྱི་ནད་གཞི་པའིལསི་ཟེར་མི་གི་ད་རྒྱུ་གཙོ་བོ་ཅིག་ག་ཅི་ལས་བརྟེན་ཏེ་ཐོབ་ཨིན་ན། ཏེ་ནད་གཞི་འདི་ཐོབ་ད་ལུ་རྟགས་མཚན་འདི་ཚུ་ག་དེ་སྦེ་ར་སྟོནམ་ཨིན་ན། ཏེ་ང་བཅས་མི་སེར་ཆ་ཁྱབ་ཀྱིས་སྤྱོད་ལམ་ག་དེ་སྦེ་བསྟེན་དགོ་ག། ཏེ་ནད་གཞི་འདི་ལུ་ཏེ་སྨན་བཅོས་ག་དེ་སྦེ་ཡོདཔ་ཨིན་ན། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་འགོ་འདྲེན་འཐབ་ཡོད་མི་འདི་དེ་ཅིག་སྦེ་མཇུག་བསྡུཝ་ཨིན། གཙོ་བསྟེན་སྨན་ཁང་ནང་ལས་ཏེ་ནཱ་གཤག་བཅོས་མཁས་མཆོག་དྲུང་འཚོ་བསོད་ནམས་དར་རྒྱས་ཀྱིས་ད་རིས་རྒྱང་བསྒྲགས་མགྲོན་བསུ་གི་ལས་རིམ་ནང་ལུ་ཏེ་གྲལ་ཁར་གཏོགས་བཞིན་དུ་ས་གནས་ཐེམ་ཐེ་ཁ་གི་ཏེ་རྒྱང་བསྒྲགས་གསན་མི་ཆ་ཁྱབ་ལུ་ཆབ་གསང་རྐྱབ་ཀྱི་ནད་གཞི་གི་སྐོར་ལས་ཏེ་ཤེས་ཡོན་དེ་སྦེ་སྤེལ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་ས་གནས་ཁག་སོ་སོ་ལས་ཕར་རྒྱང་བསྒྲགས་གསན་མི་ཡོངས་ལུ་ལས་རིམ་གོ་རིམ་སྒྲིག་སྟེ་ཕུལ་མི་སངས་རྒྱས་དབང་མོ་གིས་ག་ཅི་ཏེ་བཀའ་དྲིན་ཆེ། གློག་བརྙན་ཉི་ཟླ་གྲགས་པ་ནང་ལས་ཀརྨ་ཕུན་ཚོགས་དང་མིང་གཟུངས་ལྷ་མོ་གིས་འཐེན་ཏེ་ཡོད་པའི་གི་གླུ་གཞས་ག་ཅི་འབད་ཟེར་མི་འདི་དང་གཅིག་ཁར་ལུ་སྦེ་ནཱ་ལས་མར་ཏེ་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ད་ད་ལྟོ་གི་རིང་ལུ་འབད་བ་ཅིན་ཏེ་ཆུ་ཚོད་4་གི་རིག་རྩལ་གྱི་ལས་རིམ་འདི་འགོ་འདྲེན་འཐབ་རན་ནི་གི་དོན་ལུ་དུས་ཡུན་སྐར་མ་9་དེ་ཅིག་ཡོདཔ་ལས་འཕྲོ་མཐུད་དེ་ར་ནཱ་ལས་མར་ཏེ་སྙན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་གླུ་གཞས་འདི་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། གླུ་གཞས་འདི་ཚུ་གི་གྲས་ལས་ཏེ་ད་དང་པམ་འདི་འབད་བ་ཅིན་ཀརྨ་ཕུན་ཚོགས་དང་ཀུན་ལེགས་དབང་མོ་གིས་འཐེན་ཏེ་ཡོད་པའི་གི་གླུ་གཞས་སྟག་ཤར་ཆོས་ཀྱི་ཟེར་མི་འདི་ཕུལ་དོ། ཏེ་ཐུགས་སྤྲོ་བའི་གི་སྒོ་ལས་སྦེ་སྙན་གསན་གནང་ཟེར་ཞུ་ནི་ཨིན་ལགས། ཁྱོད་ཀྱི་ངོ་རིས་ལས་སྦེ་སོང་། ཝའེ་ཨམ་ཁོ་རེ། ད་ལྟོ་སྐབས་ཅིག་དངུལ་ཁུག་ནང་སྐྱོན་སུ་ཅིག་ཡར་སོ་ཡི་སྨ་རེ། འཇམ་འདི་གི་གོང་དུ་ཅིག་ག་དེ་སྦེ་བུད་དོ་ག་བལྟ་ཞིནམ་ད། འཕྲོད་ཡོད་པ་ཅིན་ཨ་ཙི་ཅིག་ཁྲོམ་ཁར་བཙོང་པར་འབག་འོང་འདྲས་མེན་ན། ཨིན་མས་ཏེ། དེ་འབད་རུང་མ་ཐུབ་ཅི་མིན་ནུག། དེ་འབདཝ་ད་འཇམ་ཚུ་མང་ཤོས་ར་ཆ་གི་གིས་འབག་ཡར་སོ་གི། ད་འཇམ་གསུམ་དེ་ཅིག་གི་གོང་དུ་ག་དེ་འབད་ག་མ་ཤེས་པོ། ག་དེ་འབད་རུང་ང་ཐོག་ཁར་ཚར་ཅིག་བལྟ་སོང་གེ་ནོ། ཨ་ནི་འཇམ་འདི་ར་དྲག་སི། བྱིན་ད་ཏི་རུ་མེདཔ་ཨིན་ན་ཏེ་ཧ་གོ་ནུག། གོང་དུ་ཧ་ལམ་ཅིག་འབད་ནུག་ཏེ། དྲག་དྲག་ཝའེ། ཝའེ་ཨམ་ཁོ་རེ། འཇམ་འདི་གོང་དུ་ཧ་ལམ་ཅིག་འབད་ནུག་སྨ་རེ། ད་ནངས་པ་འབདན་ང་ཁྲོམ་ཁར་བལྟ་སོང་གེ་ནོ། ཝའེ་ཨཔ་ཁོ་རེ། ད་རིས་གོང་དུ་ག་ར་ཁྲོམ་ཁར་མ་འབག་པར་ལ་ལུ་ནཱ་བཞག་སྦེ་རྗེས་ཤུལ་སྟོན་པ་ཅིན་དྲག་ནི་མེན་མེན་ན། ལྟ་མ་གོང་དུ་བཙོང་ནི་འདི་ཕར་བཞག་རང་ཟ་ནི་ཡང་མི་འོང་མས། ད་ཁྱིམ་ཚང་ལ་ལུ་ཅིག་ལུ་འཇམ་དང་རྗེས་ཤུལ་ར་མེད་པར་སྡོད་ནུག་མེན་ན། ད་རིས་ཚར་གཅིག་གི་མནོ་བསམ་མེན་པར་ཤུལ་ལས་ཀྱི་མནོ་བསམ་ཡང་བཏང་དགོ་མེན་ན་ཨཔ་ཁོ་རེ། ཝའེ་ཨིན་མས་སྨོ། ང་བཅས་རའི་གཡུས་བྱང་གི་གོང་དུ་འདི་ད་ལྟོ་ཁྲལ་རྐྱངམ་གཅིག་གི་དོན་ལུ་མེན་པར་གཏན་འཇགས་ལོངས་སྤྱོད་ཚུགས་ནི་གི་དོན་ལུ་འཇམ་དང་རྗེས་ཤུལ་ཚུ་ག་དེ་དྲག་དྲག་བདག་འཛིན་འཐབ་དགོ་ནི་མས་སྨོ། ཁྱོད་ཀྱིས་སླབ་མི་འདི་བདེན་མས་ཨམ་ཁོ་རེ། ངེའི་ཨམ་འདི་བྱ་ཕོ་ནཱ་ཐེ་མཐོང་ས་དེམ་ཕྱེད་ཀ་དེ་ཅིག་བཞག་ད་གེ་ཏེ་སྨོ། གློག་བརྙན་ཡ་མཚན་ནང་ལས་ཏེ་གླུ་གཞས་གོང་ས་མཐོན་པོ་ཕྱི་ལ་བཞུགས། ཁྲི་གདུགས་ཉི་མ་ནང་ལ་བཞུགས་ཟེར་མི་འདི་སྙན་གསན་ཚརཝ་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལུ་ཕྱི་རུ་གི་ཆུ་ཚོད་4་ཀྲིག་ཀྲི་བརྡུང་སྟེ་ཡོདཔ་ལས་ནཱ་ལས་མར་ཆུ་ཚོད་4་གི་ལས་རིམ་འདི་འབད་བ་ཅིན་ཏེ་རིག་རྩལ་གྱི་ལས་རིམ་ཨིན་ཟེར་ཞུ་ནི་ལགས། ད་རིས་ཀྱི་རིག་རྩལ་གྱི་ལས་རིམ་ནང་ལུ་ཏེ་བརྗོད་དོན་འདི་རྫོང་ཁ་དང་འབྲེལ་བ་ཡོད་པའི་གི་ཚིག་དང་རྫོང་ཁ་དང་འབྲེལ་བ་ཡོད་པའི་གི་ཐ་སྙད་འདི་ཚུ་གུ་བཞག་སྟེ་རིག་རྩལ་འགྲན་བསྡུར་འདི་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་བཅའ་མར་གཏོགས་ནི་གི་ཐུགས་བཞེད་ཡོད་མི་འདི་ཚུ་གིས་ཏེ་ང་བཅས་ཀྱི་བརྒྱུད་འཕྲིན་ཨང་གྲངས་332351དང་326862། 326864དང་ཏེ་བཀྲ་ཤིས་ཀྱི་ཨིན་པ་ཅིན་བརྒྱུད་འཕྲིན་ཨང་གྲངས་འདི་ཚུ་ཏེ་771930422དང་771930423གི་ཐོག་ལས་བརྒྱུད་འཕྲིན་གནང་སྟེ་རིག་རྩལ་གྱི་ལས་རིམ་འདི་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། བདེ་བ་ཐང་ལས་ཀརྨ་བསོད་ནམས་རྒྱ་མཚོ་ཞུ་དོ་ལགས་ལོ་སྦེ། བདེ་བ་ཐང་ལས་ཀརྨ་བསོད་ནམས་རྒྱ་མཚོ། ཏེ་ད་ལྟོ་རིང་ལུགས་བཟུམ་ཅིག་འབད་བ་ཅིན་ཏེ་ནངས་པ་གི་བཅའ་སྒྲིག་འདི་ཚུ་ག་དེ་སྦེ་རྐྱབ་དོ་ལགས། བཅའ་སྒྲིག་འདི་དེ་ཙམ་ཅིག་ར་མེན་ལགས། བཅའ་སྒྲིག་ཟེརཝ་ཅིག་མིན་འདུག་ལགས། ད་མི་ངོམ་ཅིག་འབད་ནི་འདི་གིས་ད་ལྟ་བུ་ར་བཟའ་མི་འདི་བཟའ་ད་ནི་སྦེ་ཨིན་ལགས། ཏེ་དེ་འདི་སློབ་དཔོན་ཀརྨ་ཡང་ནངས་པ་ལོ་གསར་འདི་ཁྱོད་ར་རྐྱངམ་གཅིག་སྦེ་བཞེས་ནི་གི་འཆར་གཞི་མེན་སྨོ་ཤིག་ལགས། འོང་ལགས། མ་པ་ཨ་ནི་ཤ་དང་ཨ་ནི་གནམ་མེད་ས་མེད་ཨ་ནི་ལུ་ལོངས་སྤྱོད་ནི་འདི་གནམ་མེད་ས་མེད་སྤྲོ་བ་ཅིག་མིན་འདུག་ལགས། ཨིན་མས་ལགས། ཏེ་ལེགས་ཤོམ་མས་ལགས། དེ་སྦེ་གཟིགས་ཚུགས་པ་ཅིན་ལགས་ང་བཅས་ཀྱིས་ང་བཅས་ར་ཏེ་འབྲུག་པའི་གི་ལུགས་སྲོལ་ལས་ལོ་གསར་ཨིན་ཟེར་བ་ཅིན་པགས་སྦེ་པགས་སྦོམ་སྦེ་བཀལ་རིངམ་སྦེ་བཀལ་སྦེ་བཟའ་སྲོལ་འདུག་པ་སྨོ་ལགས། ཏེ་ཨིན་རུང་ང་བཅས་ར་ལོ་གསར་འདི་དུས་བཟང་ཚེས་བཟང་འདི་ཚུ་གུ་ཕོགཔ་ལས་ཏེ་དེ་སྦེ་འཛེམ་ཚུགས་པ་ཅིན་སློབ་དཔོན་གྱི་ཁ་ཐུག་ལས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ལོ། བཀྲ་ཤིས་བདེ་ལེགས་ཡོད་ལགས་སློབ་དཔོན། ལགས་སོ་ལགས། བཀའ་དྲིན་ཆེ་ལགས། སློབ་དཔོན་འདི་ཨ་ནི་སློབ་དཔོན་ཨ་ནི་བྱམས་པ་རྒྱལ་མཚན་དང་གཅིག་ཁར་གཟིགས་ཞུ་མཛད་མཛདཔ་ཨིན་ན་ལགས། རྒྱང་བསྒྲགས་ལས་འཛིན་ནང་ལགས། ཏན་ཏན་ཞུ་དོ་ལགས་ནཱ་ལས་ཕར་ལགས། ལགས་སོ། སློབ་དཔོན་སྤེན་པ། སློབ་དཔོན་འཁྲུངས་ཡུལ་ག་ཏེ་ལས་སྨོ་ལགས། ང་དབང་འདུས་ལས་ཨིན་ལགས། ལགས་སོ་ལགས། སློབ་དཔོན་ལུ་ཨ་ནི་སློབ་དཔོན་ལུ་རྒྱང་བསྒྲགས་ཨ་ནི་བྱོན་པ་ལེགས་སོ་ཨ་ནི་ཁྲི་ཚོ་གཅིག་སྦེ་ཕུལ་དོ་མས་ལགས། ལགས། བཀའ་དྲིན་ཆེ་ལགས། ཕྱི་ར་མ་ཕྱི་ལགས། ད་ལྟོ་འདི་ནཱ་རྒྱང་བསྒྲགས་ནང་ལུ་གསརཔ་གསར་རྐྱངམ་སྦེ་ར་ཡོད་མས་ལགས། ལགས་སོ་ལགས། སློབ་དཔོན་ལུ་ཡང་བསྐྱར་དུ་བྱོན་པ་ལེགས་སོ་ཟེར་ཞུ་དོ་ལགས། ལགས་ལགས། ཏེ་ནངས་པ་གི་ལོ་གསར་གྱི་ཉིནམ་འདི་ལུ་ཏེ་ང་ར་གི་ཁ་ཐུག་ལས་སློབ་དཔོན་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ལུ་ད་རེས་ཀྱི་རིག་རྩལ་གྱི་འགྲན་བསྡུར་ནང་ལུ་ད་སློབ་དཔོན་ལུ་དྲི་བ་དང་པ་འདི་ནཱ་ལས་ཕར་བཀོད་ད་གེ་སྨོ་ཤིག་ལགས་སློབ་དཔོན། ཨོ་གསུང་གནང་ཤིག་ལགས། མ་པ་སྤྲོ་བ་གི་ཐོག་ལས་བཅའ་མར་གཏོགས་ཡི་ལགས། ལན་འདི་ག་དེ་སྦེ་ཕོག་ཚུགས་ག་མ་ཤེས་ལགས། ལགས་བཏུབ་ལགས། དེ་སློབ་དཔོན་ལུ་ད་དྲི་བ་དང་པམ་འདི་ནཱ་ལས་ཕར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ས་གནས་ཐེམ་ཐེ་ཁ་ལས་ཕར་ཏེ་ཆིབས་བསྐྱོད་གནང་སྟེ་མི་སེར་དང་ཕྱད་གནང་མི་ལུ་ཞེ་ས་ནང་ག་དེ་སྦེ་ཞུཝ་སྨོ་ཟེར་མས་ལགས། ད་མ་གཞི་གི་དྲི་བ་འདི་རིང་སུ་ཅིག་ཡར་སོ་ནུག་པ་ལགས། ཏེ་ཨིན་རུང་སློབ་དཔོན་གྱི་ཁ་ཐུག་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་མི་སེར་དང་ཕྱད་ནི་འདི་ལུ་མི་སེར་དང་ཕྱད་གནང་ནུག་ཟེར་སླབ་པ་ཅིན་འདི་ལུ་ཞེ་ས་ནང་ག་དེ་སྦེ་སླབ་ནི་སྨོ་ཟེར་མས་ལགས། མཇལ་ཁ་ཟེར་ཞུཝ་མས་ལགས། ལགས་ཏེ་སློབ་དཔོན་གྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གིས་མི་སེར་དང་ཕྱད་པ་ཅིན་ཏེ་མི་སེར་དང་མཇལ་ཁ་གནང་ནུག་ཟེར་ཨིན་མས་སྨོ་ལགས། འོང་ལགས། མ་པ་ཨིན་ན་མེན་ན་འདི་མ་ཤེས་ལགས། ལན་འདི་ཕོག་ཚུགས་ཐེ་ཚོམ་སྦེ་ཞུ་ད་ཡི་ལགས་སློབ་དཔོན། ལགས་ཏེ་སློབ་དཔོན་གྱིས་འདི་ཐེ་ཚོམ་ཕར་ལས་ཚུར་ཐེ་ཚོམ་སྦེ་གསུངས་རུང་ནཱ་གི་ལན་འདི་དང་འཁྲིལ་བའི་སྒང་ལས་ཏན་ཏན་ཕོག་ཆི་ནུག། ཏེ་ང་བཅས་ཀྱི་ཁ་ཐུག་ལས་ལེགས་སོ་ཕུལ་ད་བཏུབ་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་སློབ་དཔོན་ལུ་ནཱ་ལས་ཕར་འཕྲོ་མཐུད་དེ་ར་དྲི་བ་གཉིས་པ་འདི་ལགས། ཨོ་གསུང་གནང་ཤིག་ལགས་སློབ་དཔོན། རང་གི་སྐད་རིགས་འདི་ཉམས་སོང་པ་ཅིན་ཉེན་ཁ་ག་དེ་སྦེ་ཡོདཔ་སྨོ་ཟེར་མས་ལགས། ཨ་ནི་འདི་རང་གི་ཨ་ནི་སྐད་རིགས་འདི་ཉམས་སོང་པ་ཅིན་རང་དབང་རང་བཙན་ལུ་ཐོ་ཕོག་པས་ལགས། ཨ་ནི་རང་གི་རང་དབང་རང་བཙན་ལུ་ཐོ་ཕོག་ནི་ཨིན་པས་ལགས། དེ་ལས་ཨ་ནི་རང་དབང་རང་བཙན་ལུ་ཐོ་ཕོག་སྦེ་ཨ་ནི་འདི་ཨ་ནི་འགྱོ་ཐོན་ནི་མེད་པས་ལགས། ཨ་ནི་རང་དབང་རང་བཙན་ལུ་ཐོ་ཕོག་ནི་ཨིན་པས་ལགས། ལགས་ཏེ་ནཱ་གི་ལན་ནཱ་ལུ་ཡོད་མི་གི་ལན་དང་འཁྲིལཝ་ད་ལུ་ཏེ་མཐུན་ག་ད་མཐུན་ག་མི་མཐུན་སློབ་དཔོན་ཁྱོད་ར་གིས་ཚར་གཅིག་བཏུབ་ག་ལགས། ནཱ་གི་ལན་འདི་ང་གིས་ལྷག་སྟེ་ཕུལ་གེ་ལགས། སྐད་རིགས་འདི་ཉམས་སོང་པ་ཅིན་རྒྱལ་ཁབ་ཀྱི་རང་དབང་ལུ་ཐོ་ཕོག་ནིའི་ཉེན་ཁ་ཡོད་ཟེར་ཨིན་མས་ལགས། ཏེ་ཨ་ནི་འབདཝ་ད་སློབ་དཔོན་གྱིས་གསུངས་མི་དང་ང་བཅས་ནཱ་ཡོད་མི་འདི་ད་མཐུན་མས། ཏེ་སློབ་དཔོན་ལུ་དོ་རུང་ལེགས་སོ་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ཀྱི་རིག་རྩལ་འགྲན་བསྡུར་གྱི་ནང་ལུ་ཏེ་སློབ་དཔོན་གྱི་དོན་ལུ་ཏེ་དྲི་བ་མཇུག་ཅིག་ནཱ་ལས་ཕར་ཕུལ་དོ་བཏུབ་ག་ལགས། ཨོ་གསུང་གནང་ཤིག་ལགས་སློབ་དཔོན། ད་དྲི་བ་མཇུག་འདི་འབད་བ་ཅིན་འབྲུག་ལུ་སྐད་རིགས་མ་འདྲཝ་བསྡོམས་ཀྱིས་ག་དེམ་ཅིག་ཡོད་ཟེར་ཨིན་མས་ལགས། སྐད་རིགས་མ་འདྲཝ་བསྡོམས་ཏེ་གིས་21ལགས། 21ཨིན་མས་སྨོ་ལགས། ཨོ་ལགས། མ་པ་ཨིན་ན་ཨ་ནི་འདི་ཕོ་ཚོད་གུ་བཀལ་སྦེ་ཞུ་ཡི། ད་རུང་ཨ་ནི་མ་པ་ང་གིས་འདི་དཔེ་དེབ་ནང་ལས་ཕར་ཨ་ནི་21སྦེ་མཇལ་ཡི་ལགས། མ་པ་ཨིན་ན་མེན་ན་འདི་མ་ཤེས་ལགས། ལགས་བཏུབ་ལགས། ཏེ་མ་གཞི་གིས་ང་བཅས་ར་སྐད་དེབ་འདི་ལྟ་ཐངས་ཀྱི་ཁྱད་པར་ཅིག་འགྱོ་འགྱོཝ་ཨིན་རུང་ང་བཅས་ནཱ་ཡོད་མི་གི་ལན་འདི་དང་ཏེ་སློབ་དཔོན་གྱིས་གསུངས་མི་འདི་ཨ་ཙི་ཅིག་ད་མཐུན་མ་ཚུགས། ཏེ་དེ་འབད་ནི་འདི་གིས་སློབ་དཔོན་ལུ་གྲལ་ཁར་གཏོགས་གནང་མི་ལུ་དགའ་ཚོར་ཡོད་ཟེར་ཞུ་དོ་ལགས་སློབ་དཔོན། ཨ་ནི་ལན་འདི་མ་ཕོག་པས་ལགས། མ་པ་དཔེ་དེབ་ནང་འདི་21སྦེ་འདུག་པ་ལགས། ག་དེ་སྦེ་ཨིན་ན་ལགས། ང་བཅས་ནཱ་ཡོད་མི་གི་ལན་འདི་དང་གཅིག་ཁར་འདི་མ་ཕོག་པས་ལགས། ཏེ་ཨིན་རུང་ད་ཅི་ང་ཞུ་དོ་བཟུམ་སྦེ་ཏེ་རོགས་ཞིབ་འཚོལ་པ་འདི་ཚུ་དང་འཁྲིལ་ཏེ་སྦེ་སྐད་དེབ་སོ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 ་ལྟཝ་ད་ལུ་ཏེ་སྐད་དེབ་ཀྱི་ཁྱད་པར་ཅིག་འགྱོ་དོ་འོང་ག་ཡང་མི་ཤེས་སྨོ་ལགས་སློབ་དཔོན། ཏེ་ཨིན་ལགས་སོ། ཨ་ནི་བཟུམ་ཅིག་འོང་ལགས་སློབ་དཔོན། ལགས་སོ་ལགས། བཀའ་དྲིན་ཆེ་ལགས། ལགས་བཏུབ་ལགས། ཏེ་སློབ་དཔོན་ཏེ་ནཱ་གི་ད་ལྟོ་ཕོག་མི་དྲི་བ་གཉིས་ཀྱི་ལན་ཕོག་མི་ལུ་བཀྲ་ཤིས་བདེ་ལེགས་ཡོད། དེ་དང་གཅིག་ཁར་ལུ་ཏེ་དྲི་བ་གསུམ་པ་གི་ལན་འདི་དང་པ་ནཱ་ལས་ཕར་སློབ་དཔོན་གྱི་རྒྱབ་ལས་མི་ངོམ་འདི་གིས་ཕོག་མ་ཚུགས་པ་ཅིན་ནཱ་ཡོད་མི་འདི་ང་གིས་ཚར་གཅིག་སློབ་དཔོན་གྱིས་ཚར་གཅིག་ཞིབ་དཔྱད་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས་སློབ་དཔོན། ལགས་སོ། གྲལ་ཁར་གཏོགས་མི་ལུ་དགའ་ཚོར་ཡོད་ལགས། ལགས་སོ་ལགས། དེ་དང་གཅིག་ཁར་ལུ་ཏེ་ད་ལྟོ་གི་རིང་ལུ་འབད་བ་ཅིན་ང་བཅས་ར་ནཱ་རིག་རྩལ་གྱི་འགྲན་བསྡུར་འདི་ནང་ལུ་ཏེ་བརྒྱུད་འཕྲིན་གནང་མི་འདི་ཚུ་ཡང་མིན་ནུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ཉན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལས་ནཱ་ལས་མར་གླུ་གཞས་ཅིག་ཕུལ་གེ། ཏེ་གླུ་གཞས་འདི་འབད་བ་ཅིན་གླུ་གར་མཆོད་པ་མི་ཕུལ་ཟེར་བཙན་བྱོལ་རྒྱལམོ་དང་ཆ་རོགས་འདི་ཚུ་གིས་འཐེན་ཏེ་ཡོད་པའི་གི་གླུ་གཞས་འདི་ནཱ་ལས་མར་ཕུལ་དོ། ཐུགས་སྤྲོ་བའི་སྒོ་ལས་ཉན་གསན་གནང་ཟེར་ཞུ་ནི་ལགས། ཏེ་གོ་མ་ཁྲིད་ཨིན་རུང་ཡང་ང་བཅས་ནཱ་བརྒྱུད་འཕྲིན་གྱི་བརྒྱུད་ལམ་ནང་ལུ་བརྒྱུད་འཕྲིན་འདི་ཚུ་ལྷོད་དེ་འདུག། ཏེ་འདི་ཁོང་དང་གཅིག་ཁར་འབྲེལ་བ་འཐབ་སྟེ་རིག་རྩལ་འགྲན་བསྡུར་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གི་མཚན་ཅིག་གསུང་གནང་ཤིག་ལགས། ནཱ་ལ་རྒན་གུ་ལས་ཀརྨ་འབྲུག་པ་ཞུ་དོ་མས་སློབ་དཔོན། གོ་མ་ཁྲིད་སློབ་དཔོན་ཀརྨ་འབྲུག་པ་ལོ་སྨོ་ལགས། འོང་ལགས། ཀརྨ་འབྲུག་པ། ནཱ་ལ་རྒན་གུ་ལས་ལགས། སྟག་ལ་ལས་སྨོ་དྭགས་ལ་ལས་ལགས། དྭགས་ལ་རྒན་གུ་ལས་ལགས། དྭགས་ལ་རྒན་གུ་ལས་ཀརྨ་འབྲུག་པ། ཏེ་སློབ་དཔོན་ཀརྨ་ནཱ་བུ་ལོ་གསར་གྱི་བཅའ་སྒྲིག་འདི་ཚུ་གནང་དོ་ག་ལགས། ལགས། ནཱ་བུ་ལོ་གསར་གྱི་དོན་ལུ་བཅའ་སྒྲིག་གནང་དོ་ག་ལགས། བཅའ་སྒྲིག་འདི་ཚུ། ད་ལྟོ་དེ་ཚར་གཅིག་སྦེ་ར་ཡོད་མས་ལགས། ལགས། ཏེ་དེ་འབད་བ་ཅིན་ད་སློབ་དཔོན་ཀརྨ་ད་ལྟོ་ང་བཅས་ཀྱི་རིག་རྩལ་གྱི་འགྲན་བསྡུར་ནང་ལུ་ཏེ་ད་ཅི་སློབ་དཔོན་གྱི་གདོང་ཁ་ལུ་ཏེ་ང་བཅས་ར་བདེ་བ་ཐང་ལས་སློབ་དཔོན་གཅིག་གིས་གྲལ་ཁར་གཏོགས་པའི་དྲི་བ་གཉིས་ཀྱི་ལན་ཕོག། ཏེ་དྲི་བ་གསུམ་པམ་འདི་ལན་ཨ་ཙི་ཅིག་འགྲིག་མ་ཚུགས་པར་ལུས་སོ་བཏུབ་ག་ལགས། ལགས་ལགས། ད་ཨ་ནི་འབདཝ་ད་ལུ་ཏེ་དྲི་བ་གསུམ་པ་འདི་ད་ཅི་སློབ་དཔོན་འདི་གི་དྲི་བ་གསུམ་པ་འདི་ད་ནཱ་ལུ་ཞུ་གེ། དྲི་བ་འདི་ལགས། ལགས་ལགས། འབྲུག་ལུ་སྐད་རིགས་མ་འདྲཝ་བསྡོམས་ཀྱིས་ག་དེམ་ཅིག་ཡོད་ཟེར་ཨིན་པས་ལགས། སྐད་རིགས་སོ་སོ་འདི་མ་ཤེས་ལགས། ཏེ་ང་བཅས་ད་ལྟོ་ནཱ་རྒྱང་བསྒྲགས་ནང་རྒྱང་བསྒྲགས་ཞུ་དོ་བཟུམ་འབད་བ་ཅིན་སྐད་རིགས་བཞི་ཨིན་ལགས། མེན་ལགས། སློབ་དཔོན་ང་གིས་ཞུ་མི་འདི་སྨོ་ལགས། ཨ་ནི་ང་བཅས་ར་རྒྱང་བསྒྲགས་ནང་ལུ་ནཱ་ལས་མར་རྒྱང་བསྒྲགས་ཞུ་མི་གི་སྐད་རིགས་འདི་མེན་པར་ང་བཅས་ར་རྒྱལ་ཁབ་འབྲུག་རྒྱལ་ཁབ་ནང་ལུ་ར་ཏེ་སྐད་རིགས་མ་འདྲཝ་ཁ་སྐད་མ་འདྲཝ་ག་དེམ་ཅིག་ཅིག་ཡོདཔ་སྨོ་ཟེར་ཨིན་མས་ལགས། ཨ་ནི་འདི་ང་ད་སེམས་ཁར་ཅིག་དྲན་མ་ཚུགས་མས་ལགས། ལགས་བཏུབ་ལགས། ཏེ་ཨིན་རུང་ཡང་གྲལ་ཁར་གཏོགས་གནང་མི་ལུ་དགའ་ཚོར་ཡོད། ཏེ་ང་བཅས་ཀྱིས་ནཱ་ལས་ཏེ་མི་ངོམ་གཉིས་ལུ་དྲི་བ་འདི་ཕུལ་ཞིནམ་ལས་ཏེ་ལན་འདི་ཕོག་མ་ཚུགས་པ་ཅིན་ལན་འདི་ང་བཅས་ཀྱིས་ཞུ་དགོཔ་ཨིན། ཏེ་ལགས་ལགས། འབྲུག་ལུ་སྐད་རིགས་མ་འདྲཝ་འདི་ཏེ་ད་ཅི་བདེ་བ་ཐང་ལས་སློབ་དཔོན་ཀརྨ་བསོད་ནམས་ཀྱིས་འབད་བ་ཅིན་ཏེ་ཀི་དེབ་ནང་ལས་ཕར་21་སྦེ་མཇལ་ཡི་ཟེར་གསུངས་དེས་ལགས། ཏེ་ཨིན་རུང་ཡང་ང་བཅས་ནཱ་ཡོད་མི་གི་ལན་འདི་འབད་བ་ཅིན་འབྲུག་ལུ་སྐད་རིགས་མ་འདྲཝ་21་ཡོད་ཟེར་ཨིན་མས་ཟེར་ཞུ་དོ་ལགས། ལགས་ལགས། བཀའ་དྲིན་ཆེ་ལགས། ལགས་ཏེ་སློབ་དཔོན་གྲལ་ཁར་གཏོགས་གནང་མི་ལུ་དགའ་ཚོར་ཡོད་ལགས། ལགས་སོ། སྐུ་གཟུགས་བཟང་པོ་ལགས། ལགས་ཏེ་བརྒྱུད་འཕྲིན་འདི་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ལུ་ཏེ་བརྒྱུད་ལམ་གྱི་སྟབས་མ་བདེཝ་ཅིག་འདུག། ཏེ་ཨིན་རུང་ཡང་དེ་ནང་ལུ་དང་འདོད་ཀྱི་འདི་ཡོད་པ་ཅིན་ཏེ་ལོག་སྟེ་ར་བརྒྱུད་འཕྲིན་ནང་འདི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ད་ལྟོ་གི་རིང་ལུ་འབད་བ་ཅིན་བཙན་བྱོལ་རྒྱལ་ཡུམ་དང་ཆ་རོགས་འདི་ཚུ་གིས་འཐེན་ཏེ་ཡོད་པའི་གི་གླུ་གཞས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་སློབ་དཔོན། ཡང་ཐེར་འདུག། བདེ་བ་ཐང་ལས་ཀརྨ་བསོད་ནམས་རྒྱ་མཚོ་ཞུ་དོ་ལགས་སློབ་དཔོན། ལགས་སློབ་དཔོན་ཀརྨ། ཏེ་ད་ཅི་གི་ལན་འདི་ང་བཅས་ནཱ་ཡོད་མི་གི་ལན་འདི་ང་གིས་ནཱ་ལུ་ཕར་ཞུ་ཡི། ཏེ་སློབ་དཔོན་གྱིས་གསན་གསནམ་འོང་མནོ་བའི་རེ་བ་ཡོད་ལགས། གོ་ཡི་ལགས་སློབ་དཔོན། བཀའ་དྲིན་ཆེ་ལགས། ལགས་ཏེ་སློབ་དཔོན་གྱི་ཁ་ཐུག་ལས་21་ང་བཅས་ནཱ་21་སྦེ་ཡར་སོང་ནུག་ལགས། ཏེ་ཨ་ནི་འབདཝ་ད་ལུ་ད་ཅི་ང་གིས་ཞུ་དོ་བཟུམ་སྦེ་ཀི་དེབ་ཀྱི་རེ་རོགས་ཞིབ་སེལ་བ་གི་ཁྱད་པར་རེ་འགྱོ་དོ་འོང་ག་ཡང་མི་ཤེས་སྨོ་ལགས། ཨ་ནི་བཟུམ་ཅིག་འོང་ལགས་སློབ་དཔོན་ལགས། ལགས་ལགས། ཏེ་ད་ཅི་ཁ་ལུ་ད་སློབ་དཔོན་ཀརྨ་གི་དོན་ལུ་སྐོར་ཐེངས་གཉིས་པ་ཏེ་སྐོར་ཐེངས་གཉིས་པ་འདི་སྐོར་ཐེངས་མཇུག་ཨིན་མས་སྨོ་ལགས། ང་བཅས་ཚར་གཉིས་ལས་བརྒལ་བཅའ་མར་གཏོགས་ནི་གི་གོ་སྐབས་སྤྲོད་མི་ཚུགས་པས་ལགས། ཏེ་ཨིན་རུང་ཡང་ནཱ་ལས་མར་སྐོར་ཐེངས་གཉིས་པ་གི་དྲི་བ་འདི་ད་སློབ་དཔོན་ལུ་ཞུ་གེ། བཏུབ་ག་ལགས། ཨོ་གསུང་གནང་ལགས་སློབ་དཔོན། འབྲུག་རྒྱལ་ཁབ་ནང་ལུ་རྫོང་ཁ་སྦྱང་བརྩོན་གྱི་དོན་ལུ་སྐད་ཡིག་དང་ལམ་སྲོལ་གྱི་སློབ་གྲྭ་ག་དེམ་ཅིག་ཡོད་ཟེར་ཨིན་མས་ལགས། སློབ་གྲྭ་བཞི་ལགས། ལགས་ཏེ་འདི་གི་ལན་འདི་སློབ་དཔོན་ཀརྨ་བསོད་ནམས་ཀྱི་ཁ་ཐུག་ལས་ཏེ་ཏན་ཏན་སྦེ་ར་ཕོག་ཅི། སློབ་གྲྭ་འདི་ཚུ་ད་མ་ནཱ་ལས་མར་ང་བཅས་ར་དུས་ཚོད་ཐོབ་ད་ལུ་ཏེ་རེ་རེ་བཞིན་དུ་སྦེ་ལྷག་སྟེ་ཕུལ་གེ། བཏུབ་ག་ལགས། སློབ་གྲྭ་བཞི་འདི་ཏན་ཏན་ཨིན་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་ལགས། སློབ་དཔོན་གྱི་དོན་ལུ་སྐོར་ཐེངས་གཉིས་པ་གི་དྲི་བ་གཉིས་པ་འདི་ཨིན་མས་ལགས། ནཱ་ལས་མར། ཨོ་གསུང་གནང་ལགས་སློབ་དཔོན། མི་དབང་འབྲུག་རྒྱལ་བཞི་པའི་བཀའ་ཤོག་ནང་ལུ་གཞུང་གི་དཔོན་ཁག་ཚུ་གིས་མི་མང་ལུ་གསུང་བཤད་གནང་བའི་སྐབས་སྐད་རིགས་ག་ཅི་ནང་གསུང་དགོཔ་སྦེ་ཚུད་དེ་ཡོདཔ་སྨོ་ཟེར་མས་ལགས། ཨོ་སྐད་རིགས་རྫོང་ཁ་ནང་གསུང་དགོཔ་སྦེ་ཚུད་དེ་ཡོད་ལགས། ལགས་ཏེ་སློབ་དཔོན་ལུ་ལེགས་སོ་ཕུལ་དོ། བཏུབ་ག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་ཏེ་ད་ལྟོ་ང་བཅས་བདེ་བ་ཐང་ལས་སློབ་དཔོན་ཀརྨ་བསོད་ནམས་ཀྱིས་གསུང་དོ་བཟུམ་སྦེ་ཏེ་ང་བཅས་ར་གཞུང་གི་དཔོན་ཁག་འདི་ཚུ་གིས་མི་མང་ལུ་གསུང་བཤད་འདི་ཚུ་གནང་བའི་སྐབས་ལུ་སྐད་རིགས་འདི་རྫོང་ཁ་ནང་གསུང་དགོཔ་སྦེ་ར་བཀའ་ཤོག་འདུག་ཟེར་ཞུ་ནི་ལགས། ཏེ་ཨིན་རུང་འདི་ནང་ལུ་ང་བཅས་ར་གྲལ་ཁར་གཏོགས་མི་གི་ཕྱི་རྒྱལ་གྱི་མི་རིགས་འདི་ཚུ་ཡོད་པ་ཅིན་རྫོང་ཁ་ནང་ལུ་གསུང་བཤད་གནང་མི་འདི་ཏེ་འདི་གི་བཅུད་བསྡུ་ཞིནམ་ལས་ཏེ་ང་བཅས་ར་ཨིང་སྐད་ནང་ལུ་གསུང་དགོཔ་སྦེ་ཚུད་དེ་འདུག་ཟེར་ཞུ་ནི་ལགས། ད་སློབ་དཔོན་གྱི་དོན་ལུ་དྲི་བ་མཇུག་འདི་ལགས་ནཱ་ལས་ཕར། ཨོ་གསུང་གནང་ལགས་སློབ་དཔོན། རྫོང་ཁ་འདི་རྒྱལ་ཡོངས་ཁ་སྐད་སྦེ་ནམ་ཆ་འཇོག་གནང་ནུག་ཟེར་མས་ལགས། སྤྱི་ལོ་1971་ལགས། ལགས་ཏེ་རྫོང་ཁ་འདི་སྤྱི་ལོ་1971་ལུ་ང་བཅས་ར་རྒྱལ་ཡོངས་ཀྱི་ཁ་སྐད་སྦེ་ཆ་འཇོག་གནང་ནུག་ཟེར་མས། ཏེ་ལན་འདི་ཏན་ཏན་སྦེ་ར་ཕོག་ཅི། ལེགས་སོ་ཕུལ་དོ་ལགས་ནཱ་ལས་ཕར་ལུ་ལགས། ལགས་སོ་ལགས། བཀའ་དྲིན་ཆེ་ལགས་སློབ་དཔོན། ལགས་ཏེ་སློབ་དཔོན་ཀརྨ་བསོད་ནམས་ཏེ་ང་བཅས་ཀྱི་རིག་རྩལ་གྱི་འགྲན་བསྡུར་ནང་ལུ་བཅའ་མར་གཏོགས་ཏེ་ལན་འདི་ཚུ་ཡང་ཐད་ཀར་དུ་གསུང་སྦེ་གནང་མི་འདི་ལུ་ང་བཅས་ཀྱི་ཁ་ཐུག་ལས་དགའ་ཚོར་ཡོད་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས་སློབ་དཔོན། ཏེ་ད་ཅི་ཁ་ལུ་ཏེ་ད་ཅི་གསུང་དོ་བཟུམ་སྦེ་བཙན་བྱོལ་རྒྱལ་ཡུམ་དང་ཆ་རོགས་འདི་ཚུ་གིས་འཐེན་ཏེ་ཡོད་པའི་གི་གླུ་གཞས་གླུ་གར་མཆོད་པ་ཟེར་མི་འདི་ཕུལ་དོ། སྙན་གསན་གནང་ཟེར་ཞུ་ནི་ལགས། བཀྲ་ཤིས་མཆོད། ལགས་སོ་ལགས། ཏེ་ད་ལྟོ་ཕུལ་ཚར་མི་གི་གླུ་གཞས་འདི་ཨིན་པ་ཅིན་བཙན་སྐྱོགས་རྒྱལམོ་དང་ཆ་རོགས་འདི་ཚུ་གིས་འཐེན་ཏེ་ཡོད་པའི་གི་ཏེ་གླུ་གར་མཆོད་པ་ཟེར་མི་འདི་མེན་པར་བསོད་ནམས་དབང་འདུས་དང་དཀར་མོ་དབང་མོ་གིས་འཐེན་ཏེ་ཡོད་པའི་གི་གླུ་གཞས་ཏེ་གློག་བརྙན་རུས་པའི་ཉག་ག་ཕུ་ཤད་ཀྱི་ནང་ལས་རྩེདམོ་དཔེ་ཆ་ལས་སྦེ་རྩཝ་སྡོང་པོ་ལས་སྦེ་ཟེར་མི་གི་གླུ་གཞས་འདི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་རིག་རྩལ་གྱི་ལས་རིམ་འདི་ཆུ་ཚོད་4་ལས་འགོ་འདྲེན་འཐབ་སྟེ་ད་ལྟོ་གི་རིང་ལུ་འབད་བ་ཅིན་ཏེ་ཆུ་ཚོད་4་དང་སྐར་མ་17་བརྡུང་སྟེ་ཡོདཔ་ལས་ད་རུང་ནཱ་ལས་མར་དུས་ཚོད་ཏེ་སྐར་མ་དག་པ་ཅིག་ཡོདཔ་ལས་འདི་ནང་ལུ་ཏེ་མི་དང་འདོད་ཡོད་མི་འདི་ཚུ་གིས་ཏེ་བརྒྱུད་འཕྲིན་གྱི་ཨང་གྲངས་332351་དང་326862 326864་དང་བཀྲ་ཤིས་ཀྱི་བརྒྱུད་འཕྲིན་གྱི་ཨང་གྲངས་77193042་དང་77193043་གྱི་ཐོག་ལས་སྦེ་བརྒྱུད་འཕྲིན་འདི་ཚུ་གནང་སྟེ་གིས་སྦེ་གྲལ་ཁར་གཏོགས་གནང་ཟེར་ཞུ་ནི་ལགས། ད་ང་བཅས་ར་དང་ཕུ་འཇིག་རྟེན་མཁས་ཕམ་འདི་ཚུ་གིས་ སླབ་ས་ལས་ཡང་ཏེ་ཉི་མ་རེ་ལ་ཚིག་རེ་བཟུང་རང་ལ་དགོ། ཏེ་རང་ལ་དགོ་པའི་ཡོན་ཏན་འདི་ཉི་མ་རེ་ལ་ཚིག་རེ་བཟུང་ཟེར་སླབ་ས་ཡོད་དོ་བཟུམ་སྦེ་ང་བཅས་ཀྱི་རིག་རྩལ་འགྲན་བསྡུར་འདི་ནང་ལུ་བཅའ་མར་གཏོགས་ཞིནམ་ལས་འདི་ནང་ལས་ཏེ་ཡོན་ཏན་ཚིག་གཅིག་ར་གསརཔ་ཐོབ་སྟེ་འབད་རུང་རང་གི་མི་ཚེ་ནང་ལུ་ཁག་ཆེ་བའི་གི་ཡོན་ཏན་འདི་ཚུ་ཙང་ཙ་ཡོདཔ་ལས་འདི་ནང་ལུ་མི་མང་གི་སྤྲོ་བ་དང་དང་འདོད་ཀྱི་ཐོག་ལས་སྦེ་གྲལ་ཁར་གཏོགས་གནང་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་རིང་ལུ་འབད་བ་ཅིན་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་འདི་ཚུ་མེདཔ་ལས་བརྟེན་ཏེ་གིས་སྦེ་ཏེ་རིན་ཆེན་རྣམ་རྒྱལ་གྱིས་འཐེན་ཏེ་ཡོད་པའི་གི་གླུ་གཞས་ལྷ་ཡི་སྲས་མོ་གཡུ་གི་བུ་མོ་ཟེར་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི་ལགས། དགའ་མི་དགའ་ཏན་ཇུ་རིན་ཆེན་སེ་ར་དགའ་བས། དེ་བ་ཡ་བུམ་ཆེ་གི་ཨའི་ངོ་རི་ལུ་དགའ་བས། གནམ་ཧེམ་གྱི་འོག་ལུ་མི་བུམ་སྦེ་ཡོད་རུང་སེམས་མནོ་ས་ རིམ་ཡོད་མི་ངེའི་མིག་འཕྲུལ་མེན་པས། བུམོ་གཞན་ལུ་བལྟཝ་ད་སེམས་རྩ་ལས་མ་ཤོར། ཚེ་སྔོན་མའི་རྣམ་རྒྱལ་ཚེ་ད་རིས་ལས་འཕྲོ། ཚེ་ཕྱི་མའི་སྨོན་ལམ་བུམོ་ཁྱོད་ལས་མིན་ནུག། ང་ཁ་རྗེ་ཡོད་སྨོ། ཁྱོད་འཇའ་རིསམོ་ཡོད་སྨོ། སེམས་ཅིག་ཁ་མཐུན་སྨོ། ཁྱོད་སྦོ་ལོགས་ཡོདཔ་ད་ང་རུང་མ་ཚོར་སེམས་པ་ར་ཆགས་པས། ཕ་མའི་ཁ་བཏང་བུམོ་ང་རའི་སྲོག་ར་ཕངས་མས། དགའཝ་སེམས་ཀྱི་འཕེལ་བཅུག། ལུས་ཧན་སའི་བདེ་བཅུག། གཏམ་བཞག་སའི་སྒྲོམ་བཅུག། ཨའི་ཁྱོད་ར་ཨིན་ས། བདེན་སེམས་ཀྱི་བག་ཆགས་བཞིན་འཁོར་བའི་ཞེན་ཆགས་འཇོན་ཤོར་བའི་ཚ་གྱང་ཨའི་ཁྱོད་ར་ཨིན་མས། ཤེས་ཚར་བའི་བ་ཚེ་སེམས་བསམ་བཞག་མཁས་པའི་བུམོ་ཀུན་གྱི་རྩེ་མོ་ཨའི་ཁྱོད་ར་ཨིན་མས། ཕ་མའི་ཁ་བཏང་བུམོ་ང་རའི་སྲོག་ར་ཕངས་མས། འདི་བ་ཡ་བུ་ཁྱོད་ཀྱི་ཨའི་སྲོག་ལུ་ར་ཕངས་མས། གློག་བརྙན་ལན་ཆ་ནང་ལས་ཏེ་གླུ་གཞས་ཕངས་མི་ཕངས་བཏང་བུམོ་ང་རའི་སྲོག་ར་ཕངས་ཨིན་རུང་ཏེ་ང་རའི་སྲོག་ལས་བུ་ཁྱོད་ར་ཕངས་ཟེར་བའི་གི་གླུ་གཞས་འདི་ཏེ་ཕོ་དང་མོ་གཅིག་གིས་གཅིག་ལུ་དགའ་བའི་གི་གླུ་གཞས་འདི་དེམ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་རྒྱང་བསྒྲགས་ནང་ལུ་རྒྱང་བསྒྲགས་ཁང་ནང་ལུ་ཏེ་ཕྱི་རུ་གི་ཆུ་ཚོད་4་དང་སྐར་མ་30་བརྡུང་སྟེ་ཡོདཔ་ལས་ནཱ་ལས་མར་དཔྱེ་གཏམ་གྱི་ལས་རིམ་འདི་ཞུ་གེ་ཟེར་ཞུ་ནི་ལགས། ཏེ་ད་རེས་ཀྱི་དཔྱེ་གཏམ་གྱི་ལས་རིམ་ནང་བཟུམ་ཅིག་འབད་བ་ཅིན་དང་ཕུ་ལས་དར་ཁྱབ་ཆེ་ཏོག་ཏོ་ཡོད་པའི་སྔར་བྱོན་གྱི་དཔྱེ་གཏམ་ཚུ་ད་རེས་ནངས་པའི་དུས་ལུ་ཏེ་ཉམས་མ་བཅུག་པར་གོང་འཕེལ་གཏང་ཐབས་ལུ་སློབ་གྲྭ་གི་འཆར་གཞི་དང་མཉམ་འབྲེལ་སྡེ་ཚན་གྱི་ལས་རིམ་འགོ་དཔོན་ཚེ་རིང་དཔལ་འབྱོར་དང་ཕྱག་སྦྲེལ་ཏེ་དྲི་ལན་ཅིག་འབད་དེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི་ཨིན་ལགས། རྒྱང་བསྒྲགས་དཔྱེ་གཏམ་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་མི་ག་ར་ལུ་སྐུ་གཟུགས་བཟང་པོ། དགའ་སྐྱིད་དཔལ་དང་ལྡན་པའི་འབྲུག་ཡུལ་འདི་ནང་ནོར་བུ་ལས་བྱིན་རླབས་དང་དངོས་གྲུབ་ཆེ་བའི་སྔོན་བྱོན་རྒྱལ་བ་གོངམ་ཚུ་དང་ཕམ་བསོད་ནམས་ཅན་ཚུ་གིས་སྒྲུབ་བཞག་བཞག་པའི་ལམ་སྲོལ་ལེ་ཤ་ཅིག་ར་ཡོདཔ་ཨིན། དེ་ཚུའི་གྲས་ལས་རྒྱལ་ཡོངས་ཀྱི་ཁ་སྐད་རྫོང་ཁ་འདི་སྔོན་མ་ག་ཨིནམ་སྦེ་སླབ་ཚུགས་དགོ་པ་ཅིན་བློ་སླབ་དང་ཚིག་གི་ནོར་བུ་དཔེའི་རྒྱན་ཆ་འཇིག་རྟེན་པའི་དཔྱེ་གཏམ་ཚུ་ག་དེ་དྲག་དྲག་ལག་ལེན་འཐབ་དགོཔ་ཁག་ཆེཝ་ཨིན། དེ་འབདཝ་ལས་མ་འོངས་པའི་འགོ་ཁྲིདཔ་ད་ལྟོའི་སློབ་ཕྲུག་ཚུ་གིས་འགན་ཐེབས་ཅིག་ར་འབག་སྟེ་སློབ་གྲྭ་ནང་ལས་ཕར་རྩ་འགེངས་ལྷབ་དགོཔ་ཁག་ཆེ། དེ་འབད་ནི་དེ་གིས་སློབ་གྲྭ་ཁག་ཚུ་ནང་ལས་ཕར་ན་གཞོན་སློབ་ཕྲུག་ཚུ་རིག་རྩལ་ཡར་རྒྱས་གཏང་ཐབས་ལུ་ལྷ་རིས་དང་རྩོམ་རིག་ཀི་དེབ་ནང་ལས་སྲུང་བཏང་ནི་དང་བློ་རྩེ་འཇུག་ནི་དཔྱེ་གཏམ་ཚིགས་བཅད་དང་ཚིག་རྐང་ཚུ་ཡང་བཙུགས་ཏེ་སློབ་སྟོན་འབད་དོ་ཡོད་ནི་དེ་གིས་སློབ་ཕྲུག་ཚུ་གི་རྒྱུད་ལུ་ཕན་ཐོགས་ཚུ་ལེགས་ཤོམ་འབྱུང་དོ་ཡོདཔ་ལས་འཇིག་རྟེན་པའི་དཔྱེ་གཏམ་སློབ་དཔོན་དང་སློབ་ཕྲུག་ཚུ་གི་བར་ན་གྲོས་བསྡུར་འབད་ཡོད་མི་དེ་ཕུལ་དོ། ད་ང་བཅས་ར་གི་དཔྱེ་གཏམ་གྱི་ནང་གསེས་ལས་ཡང་ཏེ་དང་པ་ར་ཏེ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་བྱ་ནམ་མཁའ་འཕུར་རུང་ཏེ་ཆགས་ས་ས་ཁར་ཨིན་ཟེར། ཏེ་ད་སླབ་སྲོལ་ཅིག་འདུག། ཏེ་དང་ཕམ་རྒན་ཤོས་ཚུ་གིས། ཏེ་ཨ་ནི་འབདཝ་ད་ལུ་ཏེ་ང་གིས་ནཱ་ལས་མར་ཁྱོད་ལུ་དྲི་བ་དྲིས་ལན་གྱི་ཐོག་ལས་སྦེ་ཏེ་ཁྱོད་ལུ་གོ་བ་བརྡ་སྤྲོད་འབད་ནི། ཏེ་ད་ང་བཅས་ར་གི་ཏེ་དང་ཕུ་ལས་སླབ་སྲོལ་ཅིག་འདུག། བྱ་ནམ་མཁའ་འཕུར་རུང་ཆགས་ས་ས་ཁར་ཟེར། ང་བཅས་ར་གི་ལཱ་འདི་ཡང་ག་དེ་སྦེ་ར་ཏེ་ཡང་མཐོ་དྲགས་སྦེ་འབད་དེ་ར་འབད་རུང་ཏེ་ཐུག་ས་འདི་མར་གཅིག་ཁར་ར་ཨིན་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་ཏེ་དེ་སྦེ་གོཝ་ཨིན་པས། ཏེ་དེ་གི་དོན་ལུ་ཏེ་ཚེ་རིང་དཔལ་འབྱོར་གྱིས་འབད་བ་ཅིན་ག་དེ་སྦེ་ཧ་གོ་ཡི་ཏེ། ལགས་སོ་ལགས། བྱ་ནམ་མཁའ་འཕུར་རུང་ཆགས་ས་ས་ཁར་ཨིན་ཟེར་མི་གི་དཔྱེ་གཏམ་འདི་ད་ང་གིས་འབད་བ་ཅིན་ལགས། ག་དེ་སྦེ་དགོཔ་སྨོ་ཟེར་བ་ཅིན་ང་བཅས་ར་མི་གི་ལུས་རྟེན་འདི་ཐོབ་པའི་སྐབས་སུ་ལུ་ལཱ་ག་ཅི་བཟུམ་ཅིག་ཤུགས་ཅན་ཡོད་རུང་ཡོད་མི་གཏམ་ཅན་ཡོད་དེ་འབད་ཟེར་བཅུག་རུང་ཏེ་ཤུགས་ད་ལུ་འདི་ཏེ་ལམ་གཅིག་ལས་ར་བཙག་དགོ་ཟེར་བའི་གི་ཏེ་དེ་བཟུམ་ཅིག་སྦེ་གོ་བཏུབ་པས་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་མ་པ་འདི་དཔེ་འདི་བྱ་འདི་ལུ་བཞག་སྟེ་གི་སྦེ་བྱ་འདི་ནམ་མཁའ་འཕུར་རུང་ཆགས་ཚད་ལོག་ས་ཁར་ར་ཨིན། ནམ་མཁའ་ར་འཕུར་དུས་གཏན་འཇགས་སྡོད་ནི་མེད་ཟེར་ཏེ་དེ་སྦེ་ཨིན་མས་ཟེར་ཞུ་ནི་ཨིན་ལགས། ཏེ་དོན་འདི་འབད་བ་ཅིན་ང་བཅས་ར་ཏེ་མི་འདི་ཚུ་ལུ་དེ་བཟུམ་སྦེ་བཞག་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ར་ཨིན། ཏེ་ང་བཅས་ར་ད་ལྟོ་གནས་སྐབས་ཅིག་ང་བཅས་ར་གི་ཏེ་སྲོག་འདི་ཚུ་ལུ་ཏེ་འདི་ག་དེ་སྦེ་འབད་འགྱོ་སྟེ་ར་འབད་རུང་ཏེ་མཐར་ཐུག་ས་འདི་ཏེ་ང་བཅས་ར་གི་ཤུལ་མ་ཤིཝ་ད་གི་འདི་ལུ་ར་རག་ལས་ཟེར་སླབ་དོ་བཟུམ་སྦེ་ཏེ་བྱ་འདི་ནམ་མཁའ་འཕུར་རུང་ཏེ་ཆགས་ས་ས་ཁར་ཨིན་ཟེར་སླབ་དོ་བཟུམ་སྦེ་ད་ལྟོ་ང་བཅས་ར་གིས་ག་དེ་སྦེ་ར་མེན་ཟེར་ག་དེ་སྦེ་ར་འབད་འགྱོ་རུང་ཏེ་མཐར་ཐུག་ས་འདི་ཏེ་ཤུལ་མ་ཏེ་འགྱོ་ས་འདི་གཅིག་ནང་ར་ཨིན་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་གོཝ་ཨིན་པས་ལགས། ད་དེ་དང་རིགས་བསྒྲེས་ཏེ་གི་སྦེ་ནཱ་ལས་དགྲ་ཐབས་ཀྱིས་བཏུལ་གཉེན་བྱམས་ཀྱིས་སྐྱོང་ཟེར་མི་འདི་ཏེ་འཆི་མེད་བསྟན་འཛིན་ཁ་ཐུག་ལས། ལགས་སོ་ལགས། དགྲ་ཐབས་ཀྱིས་བཏུལ་གཉེན་བྱམས་ཀྱིས་སྐྱོང་ཟེར་སླབ་མི་འདི་ད་ང་གིས་འབད་བ་ཅིན་ག་ཅི་བཟུམ་ཅིག་གོ་ཡི་ཟེར་བ་ཅིན་གཙོ་བོ་ར་ང་བཅས་ར་གི་མི་ཚེ་ནང་ལུ་ལགས། ད་ག་ཅི་ར་འབད་དེ་འབད་རུང་ད་གཙོ་བོ་ར་ང་བཅས་ར་གི་རྒྱུད་ལུ་ད་ང་རྒྱལ་གུ་བཀལ་ད་ནི་མེན་པར་གཙོ་བོ་ར་ང་བཅས་ར་གི་རྒྱུད་ལུ་ཡོད་པའི་ད་ཐབས་ཤེས་རབ་ཀྱི་སྒོ་ལས་སྦེ་ང་བཅས་ར་གི་ཧོངས་ལས་སྦེ་བཏུལ་དགོ་པས་ལགས། ད་དགྲ་འདི་བཏུལཝ་ད་ལུ་ད་ཐབས་ཀྱི་ཐོག་ལས་བཏུལ་ད་པ་ཅིན་ད་ང་རྒྱལ་གྱི་ཧོངས་ལས་མེན་པར་ཐབས་ཀྱིས་བཏུལ་ད་པ་ཅིན་རང་ལུ་ཡང་བྱམས་མས་ལགས། ཏེ་གཉེན་འདི་བྱམས་ཀྱིས་སྐྱོང་ཟེར་བ་ཅིན་ད་བྱམས་པ་དང་བརྩེ་བ་གི་ཐོག་ལས་སྦེ་རང་གི་ཁྱིམ་ནང་ལུ་ད་བུ་གཞི་ཁུག་ནི་འབད་རུང་གཉེན་གྱི་གྲངས་སུ་ཚུདཔ་མས་པ་ལགས། ད་ཨ་ནི་འབདཝ་ད་ལུ་ད་གཉེན་འདི་བྱམས་ཀྱིས་སྐྱོང་ད་པ་ཅིན་ད་ང་བཅས་ར་གི་རྒྱུད་ལུ་དགའ་སྐྱིད་འདི་ཤར་ནི་བཟུམ་ཅིག་མཐོངམ་མས་ཟེར་ང་ར་གི་ཧོངས་ལས་འབད་བ་ཅིན་ཨ་ནེམ་ཅིག་སྦེ་གོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་དགྲ་འདི་ག་ཅི་ར་འབད་རུང་ར་ཏེ་ཐབས་ཤེས་ཀྱི་ཐོག་ལས་ར་བཏུལ་དགོ་ཟེར་ཞུ་ནི་ཨིན་ལགས། ང་བཅས་ར་གུ་རུ་རིན་པོ་ཆེ་གིས་ཡང་ཏེ་གང་ལ་གང་འདུལ་ཐབས་ཀྱིས་འགྲོ་དོན་མཛད་ཟེར་གསུངས་དོ་བཟུམ་སྦེ་ཏེ་རུང་སྤྲུལ་པ་སྣ་ཚོགས་སྟོན་ཏེ་གི་སྦེ་ཏེ་དགྲ་འདི་ཚུ་དེ་སྦེ་བཏུལ་བའི་གི་ཐབས་ཤེས་འདི་ཚུ་ཏེ་ཧེ་མ་རུང་སྔོན་གྱི་རྒྱལ་བ་གོངམ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དེ་སྦེ་ར་མཛད་གནང་འདུག། ཏེ་ང་བཅས་ར་གི་གཉེན་འདི་ཨིན་པ་ཅིན་ཏེ་བྱམས་ཀྱིས་སྦེ་ར་ཏེ་དེ་སྦེ་སྐྱོང་དགོ་ཟེར་བའི་གི་ཏེ་ཚུལ་བཟུམ་ཅིག་སྦེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་དགྲ་གཅིག་ཡང་མང་གཉེན་བརྒྱ་ཡང་ཉུང་ཟེར་མས་པ། ད་ཏེ་དོན་དག་འདི་ག་ཅི་སྨོ་ཟེར་བ་ཅིན་དགྲ་འདི་གཅིག་འབད་རུང་ཡང་ཏེ་གནམ་མེད་ས་མེད་མངམ་སྦེ་ཚོརཝ་ཨིན་པས་ཟེར་མས། ཏེ་གཉེན་འདི་བརྒྱ་དང་བརྒྱ་སྦེ་ཡོད་རུང་ཉུངམ་སྦེ་ཚོརཝ་མས་ཟེར། ཏེ་དེ་གི་དོན་དག་བཟུམ་ཅིག་ཨིན་པ་ཅིན་ག་ཅི་སླབ་པའི་གི་ཚིག་སྨོ། ཏེ་ཕུརཔ་དབང་ཕྱུག་འབད་བ་ཅིན། ད་ང་ར་གིས་གོ་དོན་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་དགྲ་གཅིག་ཡང་མང་ཟེར་མི་འདི་དགྲ་འདི་ལེ་ཤ་མེད་དེ་གི་འབད་ཞུ་རུང་ཏེ་གནམ་མེད་ས་མེད་ཡོདཔ་བཟུམ་ཅིག་སྦེ་རང་གི་སེམས་ཀྱིས་ཏེ་དེ་སྦེ་ཆགས་ཏེ་གི་སྦེ་འགྱོཝ་ཨིན་པས་ཟེར་ཞུ་ནི། ཏེ་ད་གཉེན་འདི་ཏེ་བརྒྱ་བརྒྱ་སྦེ་ཡོད་དེ་གི་འབད་ཞུ་རུང་ཏེ་རང་གི་སེམས་ཁ་ལུ་ཏེ་ཨ་ཙི་ཉུང་སུ་ཅིག་སྦེ་ཏེ་དེ་སྦེ་མནོ་སྟེ་གི་སྦེ་འགྱོཝ་ཨིན་པས་ཟེར་ཞུ་ནི། ཏེ་དེ་ཚུ་ག་ར་ག་ཅི་ལས་བརྟེན་ཏེ་གི་བྱུངམ་སྨོ་ཟེར་བ་ཅིན་ཏེ་རང་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་གི་ཚུ་ལས་བརྟེན་ཏེ་གི་སྦེ་བྱུངམ་མེན་ན་མནོ་བའི་གི་ཏེ་དོགས་པ་ཡོད་ཟེར་ཞུ་ནི་སྦེ་ཨིན་ལགས། སྔར་བྱོན་དཔྱེ་གཏམ་ཚུ་ལག་ལེན་འཐབ་པ་ཅིན་ཉན་མི་ཚུ་གི་རྣ་བར་ཡང་ཧནམ་མ་ཚད་རང་སླབ་མི་ཡང་སླབ་ངོ་བདེ་ཏོག་ཏོ་སྦེ་སླབ་ཚུགསཔ་ཨིན། དང་ཕུ་དུས་རྒྱལ་ལས་རྗེས་འཇུག་མཁས་པ་བླམ་བཟངམ་དང་རིག་པའི་སྙན་ངག་མཁས་མཆོག་ཚུ་གིས་བློ་གི་འཕོ་ལམ་དང་འཁྲིལ་གསུང་བཞེས་བཞེསཔ་ཅིག་ཨིནམ་ལས་གནས་སྟངས་དང་བསྟུན་དཔྱེ་གཏམ་ལག་ལེན་འཐབ་པ་ཅིན་ནུས་པ་དང་བྱིན་རླབས་ཚུ་ཡང་ག་དེ་སྦེ་ར་ཡོདཔ་ཨིན་ན་སློབ་སྟོན་གྱི་ཐོག་ལས་འཕྲོ་མཐུད་དེ་ར་གསན་ཚུགས། ད་ང་བཅས་ར་གི་དཔྱེ་གཏམ་འདི་ཏེ་ང་བཅས་ར་གི་བློ་སླབ་པའི་གི་ཁྱད་ཆོས་ཅིག་ཨིན་མས་པ་ལགས། སྔོན་གྱི་རྒྱལ་བ་གོངམ་ཚུ་དང་ཏེ་ང་བཅས་ར་ཕམ་རྒས་ཤོས་ཏེ་ཁ་མཁས་པ་འདི་ཚུ་གིས་ཏེ་དེ་ལས་ཏེ་རོགས་ཁོང་ར་གི་བློ་སླབ་པའི་སྐབས་སུ་ལུ་ཏེ་བློ་གི་ཏེ་ཕར་ངམ་དང་འཁྲིལ་ཏེ་གི་སྦེ་དེ་ལས་གནས་སྟངས་དང་འཁྲིལ་ཏེ་གི་སྦེ་སླབ་དགོ་པའི་གི་ཏེ་དུས་ཚོད་དང་འཁྲིལ་ཏེ་གི་སྦེ་ཏེ་སླབ་པའི་གི་ཏེ་ཁྱད་ཆོས་ཐུན་མོང་མ་ཡིན་པ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་སླབ་སྲོལ་འདུག་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ཏེ་ང་བཅས་ར་གི་ད་ནཱ་དཔྱེ་གཏམ་ནང་ལུ་འབད་བ་ཅིན་ལྟོགས་རུང་ཕ་ཞིམ་མ་བཙོང་། སྐོམ་རུང་སྨྱོ་ཆང་མ་འཐུང་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་འདི་ནམ་སླབ་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་མི་ལ་ལུ་ཅིག་ཁོང་ར་གིས་སྒྲུབ་སྒྲུབ་མེད་དེ་ར་འབད་རུང་རུང་ཕམ་གིས་སྒྲུབ་བཞག་མི་གི་ཕ་གཞིས་འདི་ཚུ་ཁོང་གིས་འཇམ་ཏོང་ཏོ་སྦེ་ཁོང་ཉམས་དགའ་བའི་ཤུགས་ཁར་ལུ་བཙོང་མི་གི་སྲོལ་ཅིག་འདུག་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་མཐོང་མི་སྐབས་སུ་ལུ་ང་བཅས་ཀྱིས་ལྟོགས་རུང་ཕ་གཞིས་མ་བཙོང་། སྐོམ་རུང་སྨྱོ་ཆང་མ་འཐུང་ཟེར་བའི་གི་དཔེ་བཟུམ་སྦེ་ཡོད། དེ་སྦེ་འབད་མི་བཏུབ་སྨ་རེ་ཟེར་བའི་གི་ཏེ་སླབ་སྲོལ་ཅིག་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། ཁ་ལས་ཐོན་ཚད་རླུང་མེན། རླུང་སྤ་ར་འཇམ་ཚད་གསེར་ཨིན་ཟེར་མི་འདི་ནཱ་སེང་གེ་བི་ཏ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཧ་གོ་ཡི་གོ། ལགས་སོ་ལགས། ཁ་ལས་ཐོན་ཚད་རླུང་མེན། རླུང་སྤ་ར་འཇམ་ཚད་གསེར་ཨིན་ཟེར་མི་འདི་ག་དེ་སྦེ་ཧ་གོ་ཡི་ཟེར་བ་ཅིན་ང་བཅས་མི་འདི་ཚུ་གིས་ཁ་ནང་ལས་སླབ་ཚད་ཅིག་འདི་ག་མནོ་ཚད་ཅིག་འདི་ཁ་ནང་ལས་ཐོནམ་མས་པ་ལགས། ཏེ་ཨ་ནི་འདི་རླུང་ཨིན་ཟེར་མནོ་མ་སྡོད་པར་ཏེ་འདི་ང་བཅས་ཀྱིས་སྤ་ར་འཇམ་པ་ཅིན་འདི་གསེར་བཟུམ་སྦེ་ཨིན་ཟེར་ལགས། ད་གནས་སྟངས་ག་བཟུམ་ཅིག་ནང་ལག་ལེན་འཐབ་སྨོ་ཟེར་བ་ཅིན་བློ་ཐབས་ཐོབ་ཐང་སླབ་རོགས་ཀྱིས་བློ་ཡར་སླབ་མར་སླབ་འབད་བ་ཅིན་རོགས་ཀྱིས་འདི་བཅུད་བཟུམ་མའི་ངང་ལས་ཏེ་རང་ནང་དོག་ས་ཚུདཔ་མས་པ་ལགས། ཨ་ནི་བཟུམ་སྦེ་ར་ཏེ་རང་ཁ་ནང་ལས་ཐོན་ཚད་ཅིག་འདི་རླུང་མེན་སྨ་རེ། རླུང་སྤ་ར་འཇམ་ད་གསེར་ཨིན་ཟེར་ཨ་ནི་བཟུམ་ཅིག་ནང་ལག་ལེན་འཐབ་ནི་མས་ཟེར་ཞུ་ནི། དེ་བཟུམ་གྱི་གནས་སྟངས་འདི་འབད་བ་ཅིན་ག་བཟུམ་ཅིག་ནང་ལག་ལེན་འཐབ་ནི་སྨོ་ཟེར་བ་ཅིན་ད་དཔེར་ན་འབད་བ་ཅིན་སློབ་ཕྲུག་ཅིག་གིས་ད་སློབ་དཔོན་གྱི་བར་ན་སྟབས་མ་བདེཝ་བཟོ་སྟེ་གི་སྦེ་ལགས། སློབ་དཔོན་ཅིག་འདི་ཨ་ནི་སྦེ་མེན་ཅིག་ཨ་ནི་མེན་ཟེར་ཨ་ནི་སྦེ་བློ་ སྟབས་མ་བདེཝ་གི་བློ་སླབ་འགྱོ་ཅིག་འབད་བ་ཅིན་ཏེ་སློབ་ཕྲུག་འདི་ཁོ་ར་ནཱ་དོགས་ས་ཚུད་མས་པ་ལགས། ནཱ་དོགས་ས་ཚུད་པའི་སྐབས་སུ་ལུ་ད་སྤྱིར་བཏང་སྦེ་ཨ་ནི་སྦེ་ལག་ལེན་འཐབ་མས་ལགས། ད་དཔེར་ན་འབད་བ་ཅིན་ཨ་ལོ་ཁ་ལས་ཐོན་ཚད་རླུང་མེན། རླུང་སྤར་འཇམ་ཚད་སད་ཨིན་ཟེར། ཏེ་ཁྱོད་ར་ཁ་ལས་ཐོན་ཚད་ཅིག་འདི་ག་ར་རླུང་མེན་སྨ་རེ། རླུང་འདི་སྤར་འཇམ་ད་སད་ཨིན་ཟེར། ཏེ་རང་ཁ་ནང་ལས་སེམས་ཁར་མནོ་མི་འདི་ཁར་ཐོན་པ་ཅིན་རང་ལུ་ཉེན་ཁ་ཡོད་ཟེར་ཨ་ནི་བཟུམ་ཅིག་སྦེ་ལག་ལེན་འཐབ་བཏུབ་པས་ལགས། ད་མོ་གིས་སླབ་མི་འདི་མ་པ་བདེན་པ་ཅིག་འདུག། ཏེ་ཐད་རི་བ་རི་ར་ཕོག་དོ་བཟུམ་སྦེ་ཚོར་ཡི། དཔེ་འབད་བ་ཅིན་ཁ་ལས་ཐོན་ཚད་རླུང་མེན། རླུང་སྤར་འཇམ་ཚད་སད་ཨིན་ཟེར། ང་བཅས་ར་བློ་ག་མནོ་གུ་མནོ་ཏེ་སླབ་མི་བཏུབ་ཟེར་བའི་གི་ལོ་རྒྱུས་ཅིག་མས་པ་ལགས། བློ་ག་མནོ་གུ་མནོ་སྦེ་སླབ་འདྲཝ་ཅིག་འབད་བ་ཅིན་ཏེ་ལྟ་མ་རོགས་ཀྱིས་ཕར་ལས་ཚིག་ཏོ་གུ་ཤེས་འོང་མི་སྒང་ལས་ཏེ་རང་ལུ་དོགས་ས་ཚུད་ནི་གི་ཏེ་ཉེན་ཁ་ཡོད་ཟེར་བའི་གི་ཏེ་ལོ་རྒྱུས་བཟུམ་ཅིག་སྦེ་གོཝ་ཨིན་པས། ད་ནཱ་ལས་མར་ཁ་ཤས་ཆུ་ཡི་སྦ་ག་ལག་ལེན་གསེར་གྱི་ཐིགས་པ་ཟེར། ལྟོ་ཁ་ལས་ཟ་བ་ལམ་ལྟོ་གོ་ནང་ལས་བཀོ་ཟེར་བའི་གི་དཔྱེ་གཏམ་ཅིག་འདུག་པ་ལགས། ཏེ་ནཱ་ཕུརཔ་དབང་ཕྱུག་གིས་འབད་བ་ཅིན་ག་དེ་སྦེ་ཧ་གོ་ཡི་ག། དེ་གི་སྐོར་ལས་ནཱ་ལས་མར་གསལ་བཤད། ཏེ་ད་ང་ར་གིས་དེ་གོ་དོན་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་ཁ་ཤས་ཆུ་ཡི་སྦ་ག་ལག་ལེན་གསེར་གྱི་ཐིགས་པ་ཟེར་མི་འདི་ཏེ་ང་ར་གིས་ག་དེ་སྦེ་ཧ་གོ་ཡི་ཟེར་བ་ཅིན་འབད་བ་ཅིན་ཏེ་ད་རེས་ནངས་པ་མི་ཁ་ཤས་ཡོད་མི་ཚུ་གིས་ཏེ་ཁོང་གིས་ཏེ་ལཱ་མ་འབད་ཧེ་མ་ལུ་ཁ་བཟེད་ནི་འདི་འཇམ་ར་འཇམ་ཨིན་ཟེར་ཞུ་ནི་ཨིན་ལགས། ཏེ་ཁོང་གི་ཁ་འདི་ཏེ་ད་ཆུ་ཡི་སྦ་ག་བཟུམ་སྦེ་ཏེ་བཟེད་དེ་གི་སྦེ་འབད་ཟེར་ཅི་རུང་ཏེ་ཚར་གཅིག་ཏེ་འདི་ལག་ལེན་འཐབ་པའི་སྒང་ལས་ཏེ་གསེར་གྱི་ཐིགས་པ་བཟུམ་ཅིག་ལས་བརྒལ་ཏེ་ལག་ལེན་འཐབ་ས་མི་མཐོང་པས་ཟེར་ཞུ་ནི་ཨིན་ལགས། ཏེ་འདི་གནས་སྟངས་ག་ཅི་བཟུམ་ཅིག་ནང་ལག་ལེན་འཐབ་བཏུབ་པས་ཟེར་བ་ཅིན་འབད་བ་ཅིན་ཏེ་ད་རང་གི་ཆ་རོགས་ཨིན་རུང་ར་ག་ཨིན་རུང་འབད་ཟེར་ཅི་རུང་ཏེ་ད་རང་ལུ་ཨ་ནི་ཅིག་འབད་གེ་ཟེར་ཆ་རོགས་ཨ་ནི་བཟུམ་ཅིག་འབད་བྱིན་གེ་ཟེར་སླབ་པའི་གི་མཐའ་མ་ལུ་ཏེ་འདི་ནང་ལུ་ལག་ལེན་ཅིག་འཐབ་མ་བཏུབ་འདྲཝ་ཅིག་འབད་བ་ཅིན་ཏེ་ཝའི་ལྟོ་ས་པ་ཁྱོད་ཁ་ཤས་འདི་ཏེ་ཆུ་ཡི་སྦ་ག་བཟུམ་སྦེ་ཨིན་པས། དེ་འབདཝ་ད་ལག་ལེན་འདི་གསེར་གྱི་ཐིགས་པ་བཟུམ་ཅིག་ལས་བརྒལ་མིན་ནུག་ཟེར། ཏེ་འདི་བཟུམ་གྱི་གནས་སྟངས་ནང་ལུ་ཏེ་ལག་ལེན་འཐབ་བཏུབ་པས་ཟེར་ཞུ་ནི་ཨིན་ལགས། ད་ལྟོ་ཁ་ལས་ཟ་བ་ལམ་ལྟོ་གོ་ནང་ལས་བཀོ་ཟེར་མི་འདི་ཨ་ནི་འདི་ཏེ་ད་ག་ཅི་བཟུམ་ཅིག་ལུ་སླབ་སྨོ་ཟེར་བ་ཅིན་འབད་བ་ཅིན་ཏེ་ད་ལྟོ་འདི་ཁ་ནང་ལས་ཟ་བ་ལུ་ཏེ་ང་བཅས་ཀྱིས་ལམ་ལྟོ་གོ་ནང་ལས་བཀོ་ཟེར་འབད་མི་དགོ་ཟེར་སླབ་མི་འདི་ཏེ་ད་བློ་འདི་ག་ཅི་ར་སླབ་སྟེ་གི་འབད་ཟེར་ཅི་རུང་ཡ་ཨིནམ་ཨིནམ་དང་མེནམ་མེནམ་འདི་སླབ་ནི་མ་གཏོགས་གཅིག་པོ་ལུ་ཏེ་ད་དེ་སྦེ་ལོ་རྒྱུས་བཀོ་ཡི་བཀོ་ཡི་སླབ་མི་དགོ་ཟེར་བའི་གི་ཏེ་དོན་བཟུམ་ཅིག་སྦེ་ཧ་གོ་མི་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མི་གནམ་མེད་ས་མེད་ཁ་འདི་ལྕེ་འདི་གུ་བཀལ་ཏེ་ཏེ་སླབ་མི་ཚུ་ལུ་ཏེ་གནས་སྟངས་དེ་བཟུམ་ནང་ལུ་ཏེ་ལག་ལེན་འཐབ་བཏུབ་པས། ཁ་ཤས་ཆུ་ཡི་སྦ་ག་ལག་ལེན་གསེར་གྱི་ཐིགས་པ་ཟེར། ཏེ་གནམ་མེད་ས་མེད་ཁ་ཤས་གུ་ར་བཀལ་ཏེ་ཏེ་ཕར་ལཱ་འདི་གནམ་མེད་ས་མེད་ཅིག་མ་འབད་བའི་གི་གནས་སྟངས་བཟུམ་རེ་བྱུངམ་ད་ལུ་ཏེ་ཨ་ནི་ག་ལག་ལེན་འཐབ་བཏུབ་པའི་གི་ཏེ་དཔྱེ་གཏམ་ཅིག་ཨིན་པས་ཟེར་ཞུ་ནི། ཏེ་ལྟོ་ཁ་ལས་ཟ་བ་ལམ་ལྟོ་གོ་ནང་ལས་བཀོ་ཟེར། ཏེ་ག་ཅི་ར་འབད་རུང་ཏེ་ཕྲང་སྟེ་འབད་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་དེ་སྦེ་གོཝ་ཨིན་པས་ཟེར་ཞུ་ནི་ཨིན་ལགས། ད་ཁ་དང་ལགཔ་འཐབ་ད་ཀི་ལི་ཟུར་ཁ་ཨིན་ཟེར། གཟུགས་རང་གིས་སྦོམ་དྲནམ་སྨན་གྱིས་བཙུགས་ཟེར་མི་འདི་གི་དཔྱེ་གཏམ་འདི་གུ་གཞི་བཞག་སྟེ་གི་སྦེ་ཏེ་ཚུན་ཆད་རྡོ་རྗེ་གིས་འབད་བ་ཅིན་དེ་གི་སྐོར་ལས་ཁྱོད་ཀྱིས་མི་མང་ལུ་གསལ་བཤད་བཟུམ་ཅིག་སྦེ་འབད་བ་ཅིན་ག་དེ་སྦེ་འབད་ནི་ཨིན་ན། ཏེ་ཁ་དང་ལགཔ་འཐབ་ད་ཀི་ལི་ཟུར་ཁ་ཨིན་ཟེར། ཏེ་ང་བཅས་ར་དོན་ངོ་མ་འབད་བ་ཅིན་ཏེ་རོགས་མི་སྦོམ་ཚུ་རོགས་གཅིག་གཅིག་བསྟུན་གྲོས་འབད་སྡོདཔ་ད་ང་བཅས་ར་མི་མ་ཤེསཔ་མི་ཆུང་ཀུ་ཚུ་དེ་ནང་བཅའ་མར་གཏོགས་ནི་འདི་ལེགས་ཤོམ་ཅིག་མེན་ཟེར་བའི་གི་དོན་དག་ཅིག་ཨིན་ཞུ་ནི་ལགས། གཟུགས་རང་གིས་སྦོམ་དྲནམ་རོགས་ཀྱིས་བཙུགས་ཟེར་སླབ་བཟུམ་འདི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ད་ལྟོ་ཚུན་ཚོད་བར་ན་གཟུགས་འདི་རང་གིས་ར་སྦོམ་འགྱོ་སྟེ་ཡོད་ཞུ་ནི་ལགས། ཏེ་དྲནམ་འདི་ང་བཅས་ར་ཕམ་དང་སློབ་དཔོན་གྱིས་བཙུགས་ཏེ་གི་སྦེ་དེ་སྦེ་འབད་འབདཝ་ཨིནམ་ལས་བརྟེན་ཏེ་གི་སྦེ་ཏེ་དཔྱེ་གཏམ་འདི་དེ་ལུ་ལག་ལེན་འཐབ་དོ་ཞུ་ནི་ལགས། ད་ལྟོ་མ་པ་ཚུན་ཆད་རྡོ་རྗེ་གིས་སླབ་མི་འདི་ཧ་ལམ་ཕོག་ཡི་ཟེར་ཞུ་ནི་ཨིན། ད་ཨིན་དེ་ར་འབད་རུང་དེ་ལུ་ཏེ་རྒྱབ་སྐྱོར་བཟུམ་ཅིག་སྦེ་ཞུ་འགྱོ་ཅིག་འབད་བ་ཅིན་ཏེ་ཁ་དང་ལགཔ་འཐབ་ད་ཀི་ལི་ཟུར་ཁ་ཨིན་ཟེར་མི་འདི་ད་གནས་སྟངས་བཟུམ་ཅིག་ཨིན་པ་ཅིན་ཏེ་རོགས་ཨམ་སྲུ་དང་ཕོ་སྐྱེས་བཟུམ་ཅིག་སྟབས་མ་བདེཝ་ཐོན་སྡོདཔ་ད་རང་དེ་གི་བར་ན་འཛུལ་ཏེ་གི་སྦེ་ཏེ་སླབ་འགྱོ་ཅིག་འབད་བ་ཅིན་ལྟ་མ་རོགས་གཉེན་དང་གྲོགས་འདི་ཆ་མི་སྒང་ལས་ཏེ་རང་ཟུར་ཁ་སྟོན་བཏང་དོ་བཟུམ་ཅིག་སྦེ་ཏེ་ཁ་དང་ལགཔ་འཐབ་ད་ཀི་ལི་ཟུར་ཁ་ཨིན། ཏེ་དེ་གི་གྲལ་འཛུལ་ནི་མི་འོང་སྨ་རེ་ཟེར་ང་བཅས་ར་ཕམ་ཚུ་གིས་དེ་སྦེ་སླབ་ནི་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་ཀྱི་ཟཝ་བཅུད་མེད་ཉལཝ་གཉིད་མེད་ཟེར། ཤ་ཚ་ཡི་ཁ་ལས་གཏམ་ཧེམ་མི་ཐོན་ཟེར་མི་འདི་དཔྱེ་གཏམ་འདི་གི་ཐོག་ལུ་ཏེ་ནཱ་བདེ་ཆེན་དཔལ་སྒྲོན་གྱིས་འབད་བ་ཅིན་ཏེ་གནས་སྟངས་ག་ཅི་བཟུམ་ཅིག་ནང་ལུ་ལག་ལེན་འཐབ་ནི་ཨིན་ན་དེ་གི་གསལ་བཤད་ཅིག་ད་ནི་མ། ད་དཔྱེ་གཏམ་ཤ་ཚ་བའི་ཁ་ལས་གཏམ་ཧེམ་མི་ཐོན་ཟེར་མི་འདི་ད་དོན་དག་འདི་ག་ཅི་སྨོ་ཟེར་བ་ཅིན་ད་རང་ལུ་དགའ་མི་མི་འདི་ཚུ་གི་ཁ་ནང་ལས་འབད་བ་ཅིན་ང་བཅས་ལུ་ཧེམ་པའི་གི་གཏམ་མི་ཐོན་ཟེར་མས་ལགས། ད་འདི་བཟུམ་སྦེ་ད་འདི་གནས་སྟངས་ག་ཅི་བཟུམ་ཅིག་ནང་ལག་ལེན་འཐབ་ནི་སྨོ་ཟེར་བ་ཅིན་ད་སློབ་དཔོན་འདི་ཚུ་གིས་རང་ལུ་བརྩེ་བ་བསྐྱེད་དེ་གི་སྦེ་དཔེ་ཆ་སྟོན་མི་སྐབས་ལུ་ལགས། ད་ང་བཅས་ཚུ་ལེགས་ཤོམ་འབད་ནི་དོན་ལས་ཁོང་གིས་ང་བཅས་ལུ་ཚོགས་བརྡ་བཏངམ་ཟེར་ཞུ་ནི་ལགས། དེ་བཟུམ་སྦེ་ད་རང་གི་ཕམ་འབད་རུང་ཅོག་ར་འཐད་ལགས། ད་ཁོང་གིས་ང་བཅས་ཚུ་ལུ་ཤ་ཚ་ནི་འདི་གིས་ཁོང་གིས་ང་བཅས་ལུ་གཏམ་ཧེམ་འདི་མ་པ་ལས་མི་ཐོན་ཟེར་ཞུ་ནི་ལགས། ནམ་ར་འབད་རུང་ཚོགས་ཀྱི་ཐད་ལས་སྦེ་ང་བཅས་ཚུ་ལེགས་ཤོམ་བཟོ་ནི་གི་རྩིས་རྐྱབ་ལགས། དེ་དཔྱེ་གཏམ་ནང་ལས་ཕ་བྱམས་པའི་ཁ་ལུ་མ་ཉན་བུ་བགྲེས་པོའི་སྟེང་ལུ་ཤི་ཤོག་ཟེར་དོ་བཟུམ་སྦེ་ལགས། ཁོང་ཕམ་ཚུ་གིས་ཡང་ང་བཅས་ཚུ་བཅོ་ཁ་རྐྱབ་ནི་གི་རྩིས་རྐྱབ་ལགས། ཤ་ཚ་བའི་ཁ་ལས་གཏམ་ཧེམ་མི་ཐོན་ཟེར་མི་འདི་གནས་སྟངས་ཨ་ནི་བཟུམ་ཅིག་ནང་ལག་ལེན་འཐབ་ནི་མས་ལགས། ད་འདི་དང་འདྲཝ་སྦེ་མ་ལན་མི་ཤེས་མ་ཅན་མི་ཕོག་ཟེར་མི་དཔྱེ་གཏམ་འདི་ནམ་ལག་ལེན་འཐབ་ནི་སྨོ་ཟེར་བ་ཅིན་ ད་ང་བཅས་ཀྱི་ལ་ལུ་གིས་སླབ་མས་པ་ལགས། ད་ཁོང་གིས་ཆོས་རྒྱུགས་རྐྱབ་པའི་སྐབས་ལུ་ད་ཁོང་གིས་མ་ཤེས་ཟེར་ཨ་ནི་བཟུམ་སླབ་མི་འདི་ད་ག་དེ་སྨོ་ཟེར་བ་ཅིན་རང་གིས་ཚར་གཅིག་གོ་སྐབས་ལེན་ཏེ་གི་སྦེ་མ་བལྟ་བ་ཅིན་མི་ཤེས་ལགས། དེ་བཟུམ་སྦེ་ད་དཔྱེ་གཏམ་ནང་ལས་ཡང་སླབ་མི་མེད་ག་དྲན་མཁན་མེད་ག་ཟེར་དོ་བཟུམ་སྦེ་ད་ང་བཅས་ཀྱི་དོན་དག་ངོ་མ་འདི་ཨ་ནི་སྟོནམ་མས་ལགས། ད་ནམ་ལག་ལེན་འཐབ་ནི་སྨོ་ཟེར་བ་ཅིན་ད་ང་བཅས་ཨ་ལུ་འདི་ཚུ་གིས་འབད་བ་ཅིན་སླབ་འདུག་པ་ལགས། འདི་ང་གིས་འབད་མི་ཚུགས་ཟེར་ཨ་ནི་བཟུམ་སྦེ་སླབ་པའི་སྐབས་སུ་ལུ་ང་བཅས་ཀྱིས་དཔྱེ་གཏམ་ཨ་ནི་ལག་ལེན་འཐབ་བཏུབ་པས་ཟེར་ཞུ་ནི་ལགས། ད་ང་བཅས་ར་གི་དཔྱེ་གཏམ་འདི་ཏེ་བློ་ག་ཅི་ར་སླབ་སྟེ་ར་འབད་རུང་ར་ཏེ་འདི་གནམ་མེད་ས་མེད་བློ་གི་གནས་སྟངས་དང་འཁྲིལ་ཏེ་གི་སྦེ་ཏེ་སླབ་འགྱོ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕོག་ཏོག་ཏོ་དང་ཏེ་བློ་འདི་འཇའ་ཆི་ཆི་དང་མཛེས་ཏོག་ཏོ་སྦེ་ཏེ་དེ་སྦེ་མཐོངམ་མས་ཟེར། ཏེ་ད་ང་བཅས་ར་གི་ཆོས་ཀྱི་ཁ་ཐུག་ལས་ཨིན་པ་ཅིན་ཏེ་རོགས་སྔོན་བྱོན་རྒྱལ་བ་གོངམ་ཚུ་གིས་ཏེ་དེ་ལས་ལེགས་བཤད་དང་ཏེ་ལུང་འདི་ཚུ་ཏེ་ལེ་ཤ་འཕངས་ཏེ་འདུག། ཏེ་འདི་ང་བཅས་ཀྱི་དཔྱེ་གཏམ་འདི་ཚུ་ཏེ་གནམ་མེད་ས་མེད་སླབ་དགོཔ་ཅིག་མིན་འདུག། ད་ང་བཅས་ར་འཇིག་རྟེན་པའི་གི་ཁ་ཐུག་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འགྱོ་ལུགས་སྡོད་ལུགས་དེ་ལས་འགྲོ་ལུགས་ཏེ་ག་ཅི་ར་འབད་དེ་ར་འབད་རུང་ཏེ་འཕྲལ་འཕྲལ་སྐབས་ང་བཅས་ཀྱིས་ཏེ་བསླབ་བྱ་རེ་བྱིན་པའི་སྐབས་སུ་ལུ་དེ་ནང་ལས་ལག་ལེན་འཐབ་བཏུབ་པས། འཕྲལ་སྐབས་ང་བཅས་ཀྱིས་སློབ་སྟོན་འབད་བའི་སྐབས་སུ་ལུ་དེ་ནང་ལས་ལག་ལེན་འཐབ་བཏུབ་པས། འཕྲལ་སྐབས་ང་བཅས་ར་གིས་ཏེ་མི་འདི་ཚུ་མྱ་ངན་གྱི་ཏེ་སེམས་གསོ་འབད་ནི་གི་དོན་ལས་ཏེ་དཔྱེ་གཏམ་ཏེ་གནས་སྟངས་དེ་དང་འབྲེལ་བའི་གི་དཔྱེ་གཏམ་འདི་ཚུ་ཏེ་ང་བཅས་ཀྱིས་དེ་ནང་ལུ་ལག་ལེན་འཐབ་བཏུབ་པ་ལས་བརྟེན་ཏེ་ཏེ་དཔྱེ་གཏམ་འདི་ཏེ་ང་བཅས་ར་གི་བློ་སླབ་པའི་གི་ཏེ་ཁྱད་ཆོས་ཐུན་མོང་མ་ཡིན་པ་ཏེ་རོགས་མཁས་པའི་གི་ངག་རྩལ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་ནི་མས་ཟེར་ཞུ་ནི་སྦེ་ཨིན། ཤེས་རིག་གི་ཁ་ཐུག་ལས་སློབ་ཕྲུག་ཚུ་གི་རྒྱུད་ལུ་རང་འབྲུགཔ་ཅིག་ཨིན་ཟེར་དཔལ་ལྡན་འབྲུག་པའི་ཐུན་མོང་མ་ཡིན་པའི་ལམ་སྲོལ་བཟངམ་འདི་བཟུམ་མི་ཉམས་ནི་གི་དོན་ལུ་ལྷ་རིས་དང་རྩོམ་རིག་གི་ནང་ལས་དཔྱེ་གཏམ་འདི་ཆོས་སྲིད་རྩ་གཞུང་ནང་བཙུགས་དགོ་པའི་གི་དམིགས་ཡུལ་དང་འཇིག་རྟེན་པའི་དཔྱེ་གཏམ་ཚུ་དཔེ་དང་དོན་སྦྱར་ཏེ་ཤེས་རིག་གི་ཁ་ཐུག་ལས་རྩ་གཞུང་ནང་བཙུགས་དགོ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཤེས་ཅི། ལགས་སོ། ད་ང་བཅས་ཀྱི་སློབ་གྲྭ་ནང་ལུ་ད་ལྷ་རིས་རྩོམ་རིག་གི་ནང་གསེས་ལུ་ཏེ་ང་བཅས་ཀྱི་དཔྱེ་གཏམ་སྣ་ཚོགས་འདི་ང་བཅས་ཀྱི་ཆོས་ཚན་རྩ་གཞུང་ནང་ལུ་བཙུགས་དགོ་མི་གི་དམིགས་ཡུལ་འདི་ཡང་ཏེ་རྩ་བ་ར་ང་བཅས་ར་གི་འཇིག་རྟེན་པའི་གི་དཔྱེ་གཏམ་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྐད་ཡིག་འདི་ཏེ་ཡར་རྒྱས་གཏང་ནི་གི་དོན་ལུ་དེ་ལས་བརྟེན་ཏེ་བཙུགས་བཙུགསཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་ཏེ་ཁ་ལས་བློ་སླབ་པའི་སྐབས་སུ་ལུ་ཏེ་དཔེ་དང་དོན་སྦྱར་ཏེ་གི་སྦེ་ཏེ་དང་ཕུ་ལས་ར་ཏེ་རོགས་མི་མཁས་ཤོས་ཚུ་གིས་ཏེ་སླབ་པའི་གི་ཏེ་ཁ་གི་ཏེ་ཁྱད་ཆོས་ཅིག་ཨིན་པ་ལས་བརྟེན་ཏེ་གི་སྦེ་ང་བཅས་ར་ཤེས་རིག་རྩ་གཞུང་ཁ་ཐུག་ལས་ཏེ་དེ་བཙུགས་པ་ཅིན་ཏེ་དེ་གིས་སྦེ་ང་བཅས་ར་རྒྱལ་ཡོངས་སྐད་ཡིག་འདི་ཡར་རྒྱས་གཏང་ཚུགས་ནི་གི་དམིགས་ཡུལ་ཅིག་ཡོད་པ་ལས་བརྟེན་ཏེ་གི་སྦེ་ཏེ་དེ་སྦེ་བཙུགས་བཙུགསཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ལྷ་རིས་རྩོམ་རིག་འདི་ཏེ་ང་བཅས་ར་གི་སློབ་གྲྭ་ནང་ལུ་སློབ་རིམ་འབད་བ་ཅིན་ད་མར་ཧ་ལམ་སློབ་རིམ་གསུམ་པ་དེ་ཅིག་ལས་ར་འགོ་བཙུགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་གི་ནང་དེ་ཉིད་ལས་ཏེ་ང་བཅས་ར་གི་སློབ་རིམ་དགུ་པ་དང་10་པ་ནང་ལྷོད་པའི་སྒང་ལས་དེ་ལས་ཏེ་སྐད་ཡིག་དང་ཡི་གུ་སྦྱོར་བ་ཟེར་ཀི་དེབ་སོ་སོ་ཅིག་དང་དེ་ལས་ལྷ་རིས་དང་རྩོམ་རིག་ཟེར་ཀི་དེབ་སོ་སོ་ཅིག་སྦེ་ཏེ་ཁག་གཉིས་སྦེ་ཏེ་དེ་ནང་ལུ་དབྱེ་བ་ཕྱེ་སྟེ་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ལྷ་རིས་དང་རྩོམ་རིག་གི་ནང་གསེས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འབྲི་རྩོམ་དེ་ལས་གསུང་དེ་ལས་སྙན་རྩོམ་ཏེ་དེ་ལས་ང་བཅས་ར་གི་སློབ་རིམ་10་པ་ནང་ཨིན་པ་ཅིན་ཏེ་རྒྱལ་སྲས་ལག་ལེན་དང་སློབ་རིམ་11་པ་ནང་11་དང་12་ཨིན་པ་ཅིན་ཏེ་བཤེས་སྤྲིང་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་དཔྱེ་གཏམ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་སྙན་རྩོམ་གྱི་གྲངས་སུ་སྦེ་ཏེ་དེ་སྦེ་བཙུགས་ཏེ་སྦེ་ཏེ་སློབ་སྦྱོང་ད་ལྟོ་ང་བཅས་འབད་དང་འབད་བཞིན་པ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་སྒང་གི་གཞོན་སྐྱེས་ཚུ་འབད་བ་ཅིན་ལོ་ན་ཆུང་ཀུ་སྒང་ལས་གཡུས་ཁར་ཕམ་རྒན་ཤོས་ཚུ་དང་འཇིག་རྟེན་པའི་ལཱ་ལུ་བརྩོན་ཏེ་ཁ་སྐད་ངར་ག་ཨིནམ་སྦེ་སླབ་ནི་ཡོདཔ་ལས་དཔྱེ་གཏམ་ཚུ་མི་རྒན་ཤོས་དང་ཤེསཔ་མཐོངམ་ཚུ་གིས་སླབ་ས་གོཝ་ལས་ཧ་གོ་ཚུགས་དོ་ཡོདཔ་ཨིན་མས། ཨིན་རུང་ཏེ་ད་རེས་ནངས་པའི་དུས་ལུ་ཕྱིའི་ཁ་སྐད་དང་ལམ་སྲོལ་འཕྲུལ་རིག་ཡར་རྒྱས་ཀྱི་འགྱུར་བ་དང་གོང་འཕེལ་ལས་བརྟེན་ཏེ་དཔྱེ་གཏམ་ཚུ་སློབ་ཕྲུག་དང་ན་གཞོན་ཚུ་གིས་ཧ་གོ་ནི་ཕར་བཞག་ཐ་ན་ཡོན་ཏན་ཡོད་མི་ཚུ་གིས་སླབ་ནི་ཕར་བཞག་གཞན་མི་གིས་སླབ་རུང་ཧ་མ་གོ་བར་ཁ་བྱང་ལུསཔ་ཨིན་མི་ལོ་རྒྱུས་འདུག། ད་དཔྱེ་གཏམ་འདི་མ་པ་མང་ཤོས་ཅིག་འདི་རུང་ང་བཅས་ར་གི་གཡུས་ཁ་ལས་ཀྱི་སྦེ་ད་དྲངས་ཏེ་འོངམ་མས་པ་ལགས། དང་ཕུ་གི་ཕམ་རྒན་ཤོས་ཚུ་གིས་བློ་སླབ་པའི་གནས་སྐབས་ནང་ལུ་འདི་ཨ་ནི་ངག་ཤེས་ཅིག་ནང་ལུ་བཙུགས་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཏེ་བློ་འདི་འཇགས་ཆི་ཆི། ཏེ་ག་ཅི་ར་འབད་ཟེར་རུང་རོགས་ཀྱི་ཕར་ཕར་ལུ་མི་གི་སེམས་ཁ་ལུ་བབ་ཏོག་ཏོ་ཏེ་སྣང་བ་ལུ་ཧན་ཏོང་ཏོ་སྦེ་ཏེ་ཨ་ནི་ཚོར་ནི་འདི་གིས་ཨིན་པས། ཏེ་ཨ་ནི་འབདཝ་ད་ད་ང་བཅས་ར་གི་སློབ་ཁང་ནང་ལུ་འབད་ས་འདི་སློབ་སྟོན་འབད་བའི་གི་སྐབས་ལུ་འདི་ད་དཔྱེ་གཏམ་འདི་ཚུ་འདི་ནང་ལུ་ཨ་ཙི་ད་ཁག་ཆེཝ་སྦེ་བཙུགས་མཐོང་ནུག། མཐོངམ་ལས་བརྟེན་ཏེ་གི་སྦེ་སློབ་སྟོན་འདི་འབད་བའི་སྐབས་ལུ་འདི་ཨ་ལུ་གོ་དོན་དེ་སྦེ་དཀྲོག་འགྱོཝ་མས་ལགས། ཏེ་དེ་འབདཝ་ད་བློ་སླབ་པའི་གནས་སྐབས་ནང་ང་བཅས་ཀྱི་ཨ་ལུ་གི་གནས་སྟངས་ནང་ལུ་ཏེ་ད་དཔྱེ་གཏམ་འདི་ཚུ་འཇམ་ཏོང་ཏོ་ཨིན་དེ་སྦེ་ཞུ་ཨ་ཙི་ལཱ་ཁག་ཨིན་དེ་སྦེ་ཞུ་རུང་འདྲ། ཏེ་འདི་ཚུ་བཙུགས་ཏེ་སླབ་ད་པ་ཅིན་འདི་ཁོང་གིས་ཧ་གོ་མི་ཚུགས་པས་ཟེར་ཞུ་ནི་ལགས། ད་འདི་དཔྱེ་གཏམ་འདི་སླབ་པའི་གནས་སྐབས་ནང་ལུ་ཏེ་ང་བཅས་ར་གི་ཨ་ཙི་ཅིག་ལོ་ན་ཨ་ཙི་རྒས་ཤོས་ཅིག་ཏེ་ཡང་ཅིན་ཨ་ཙི་ཅིག་ཏེ་གཡུས་ཁ་གི་ཨ་ཙི་ཅིག་ལོ་རྒས་མི་ཉམས་མྱོང་ཡོད་མི་དེ་ལས་ང་བཅས་ར་གི་ད་ ད་གཞུང་གཡོག་ནང་ཕར་སྡོད་མི་ཚུ་གཅིག་ཁར་བློ་སླབ་པའི་སྐབས་ལུ་སྦེ་ཏེ་བཙུགས་ཏེ་གིས་སླབ་དོ་འདྲཝ་ཅིག་འབད་བ་ཅིན་ཁོང་གིས་འདི་ཧ་གོ་ཚུགས་པས། ཏེ་ད་སློབ་ཕྲུག་གི་གནས་སྟངས་ནང་ལུ་འབད་ཏེ་ད་རེས་ནངས་པ་གི་གཞོནམ་འདི་ཚུ་གི་གནས་སྟངས་ནང་འབད་བ་ཅིན་འདི་ཏེ་འདི་བློ་ག་ཅི་སླབ་ཨིན་ན་ང་བཅས་ཀྱིས་ཧ་མ་གོ་ཟེར། དཔེ་འབད་བ་ཅིན་ང་བཅས་ར་གི་སློབ་དཔོན་ནང་དུ་ལུ་ཡང་བློ་སླབ་པའི་གི་གནས་སྐབས་འདི་ནང་ལུ་ད་དུས་ཚོད་ཐོབ་སྦེ་གསུང་གྲོས་རེ་གནང་བློ་སླབ་པའི་གནས་སྐབས་ལུ་ཏེ་དཔྱེ་གཏམ་ཨ་ཙི་རེ་ཏེ་ཁ་ཆེ་ཏོག་ཏོ་རེ་སླབ་དགོཔ་ཐོནམ་ད་ལུ་ང་བཅས་སླབ་སྦེ་འབདཝ་ད་ལུ་ཏེ་འདི་ཧ་གོ་མ་ཚུགས་པར་ཨ་ཙི་ལཱ་ཁག་འདུག་ཟེར་ཞུ་ནི་ལགས། ཧེ་མ་ལས་དར་ཁྱབ་ཆེ་ཏོག་ཏོ་ཡོད་པའི་དཔྱེ་གཏམ་ཚུ་གི་དོན་དག་དང་དུས་ནམ་ལག་ལེན་འཐབ་དགོཔ་ཨིན་ན་དཔྱེ་གཏམ་དག་པ་ཅིག་གི་སྐོར་ལས་གོ་དོན་གསལ་བཤད་ཕུལ་འོང་། སེམས་ཅན་སྟག་གི་རི་མོ་ཕྱི་ལས་མགུ་ནག་མིའི་རི་མོ་ནང་ལས། ལྟོ་ཚིགས་ཕ་དང་བུ་དྲིན་ལན་བཞག་ད་ཤོག། ཕ་སྐྱབས་པའི་སྟ་རི་བ་ཚུར་ལོག་པའི་ཞོག་ཁོག་ཤུགས་ཆེ་ཟེར་སླབ་སྲོལ་ཡོད་མི་ཚུ་གི་སྐོར་ལས་གསན་ཚུགས། སེམས་ཅན་སྟག་གི་རི་མོ་ཕྱི་ལས་ཨིན། མགུ་ནག་མིའི་རི་མོ་ནང་ལས་ཨིན་ཟེར། ཕ་སྐྱབས་པའི་སྟ་རི་བ་ཚུར་ལོག་པའི་གི་ཞོག་ཁོག་ཤུགས་ཆེ། ལྟོ་ཚིགས་ཕ་དང་བུ་དྲིན་ལན་བཞག་ད་ཤོག་ཟེར། ད་ནཱ་ལས་མར་སྤྱིར་བཏང་ཚིག་རྐང་འབད་བ་ཅིན་ཏེ་ཚིག་རྐང་དྲུག་དེ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་སེམས་ཅན་སྟག་གི་རི་མོ་ཕྱི་ལས་ཨིན། མགུ་ནག་མི་གི་རི་མོ་ནང་ལས་ཨིན་ཟེར་མི་འདི་ཏེ་ད་ང་བཅས་ར་གི་གནས་སྟངས་ནམ་ལུ་ལག་ལེན་འཐབ་སྨོ་ཟེར་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་ལ་ལུ་གིས་ཏེ་རང་ལུ་ཆ་མ་བཞག་པའི་སྐབས་སུ་ལུ་ཁྱོད་ཀྱིས་འདི་འབད་མི་ཚུགས་ཟེར། ཁྱོད་ཀྱིས་འདི་འབད་ནི་གི་ལྕོགས་གྲུབ་ཅིག་ཡོད་ག་ཟེར། ཏེ་ཨ་ནི་བཟུམ་ལྕོགས་གྲུབ་ཡོད་མི་ལུ་ར་འགན་ཁུར་བཀལ་དགོ་ཟེར་སླབ་ནི་འདུག་པ་ལགས། ད་རེས་ནངས་པ་ཏེ་ཨ་ནི་བཟུམ་གྱི་སྐབས་ལུ་འབད་བ་ཅིན་ཏེ་ནཱ་ཚར་གཅིག་འབད་མ་བལྟ་བ་གིས་མི་ཤེས། ཏེ་དཔེ་འབད་བ་ཅིན་སེམས་ཅན་སྟག་གི་རི་མོ་འདི་ཨིན་པ་ཅིན་རོགས་ཕྱི་ཁ་ལུ་ཨིན། ཏེ་འདི་གསལ་རི་རི་སྦེ་ཐོན་ཏེ་འདུག། མི་འདི་ཚུ་གིས་ཨིན་པ་ཅིན་ཏེ་ལྕོགས་གྲུབ་འདི་ནང་ན་ཨིན། ཏེ་ནང་ན་གི་ལྕོགས་གྲུབ་འདི་ཕྱི་ལས་ཁྱོད་ཀྱིས་མི་མཐོང་། ལུས་ཤེས་ཀ་དམ་ཅིག་མེན་པ་ཅིན་ནང་ག་ཡོད་ཁྱོད་ཀྱིས་མི་ཤེས་ཟེར་སླབ་དོ་བཟུམ་སྦེ་ཏེ་ང་བཅས་མགུ་ནག་མི་གི་རི་མོ་འདི་ནང་ན་ཨིན་ཟེར་ཨ་ནི་བཟུམ་གྱི་གནས་སྟངས་ནང་ང་བཅས་ཀྱིས་ལག་ལེན་འཐབ་བཏུབ་པས། དེ་བཟུམ་སྦེ་ཕ་སྐྱབས་པའི་སྟ་རི་བ་ཚུར་ལོག་པའི་གི་ཞོག་ཁོག་ཤུགས་ཆེ་ཟེར། ཝའི་ཁྱོད་ཀྱིས་འདི་དྲག་ར་དྲག་པས་པ་ཡ་ཟེར་ང་བཅས་ར་ཁ་འཐབ་ཚིག་འཐབ་པའི་སྐབས་སུ་ལུ་ཏེ་ང་གིས་ནཱ་ལས་ཕར་ཚིག་ཐེངས་གཉིས་གསུམ་ཅིག་མ་སླབ་ལས་ཁྱོད་ཀྱིས་ཕར་ལས་ཚུར་ཏེ་བརྒྱ་དང་སྟོང་སྦེ་སླབ་ནི་འདུག། ཏེ་ག་དེ་སྨོ་སྨོ། ཏེ་ཕ་སྐྱབས་པའི་སྟ་རི་བ་འདི་ཚུར་ལོག་པའི་གི་ཞོག་ཁོག་འདི་ཤུགས་ཆེ་ཟེར། ཏེ་ཨ་ནི་བཟུམ་གྱི་གནས་སྟངས་ནང་ཡང་ལག་ལེན་འཐབ་བཏུབ་པས་ཟེར། དེ་བཟུམ་སྦེ་ལྟོ་ཚིགས་ཕ་དང་བུ་དྲིན་ལན་བཞག་ད་ཤོག་ཟེར། ཏེ་ང་བཅས་ར་ཕམ་འདི་ཚུ་ལུ་ཨིན་རུང་འདྲ་རང་གི་ལྟ་རྟོག་ས་གཉེན་གྲོགས་ག་ཅི་བཟུམ་ཅིག་ར་ཨིན་རུང་ཏེ་རང་གི་ཏེ་ཆ་རོགས་འདི་འབད་བྱིན་པའི་སྐབས་སུ་ལུ་ཏེ་ངོ་དང་དྲིན་ཡོདཔ་ཅིག་སྦེ་ཏེ་འབད་དགོ་པའི་ཁར་ལུ་ཏེ་ང་བཅས་ར་གིས་རྩིས་རྐྱབ་དགོ་པའི་གི་དུས་ཚོད་ནང་ལས་ཏེ་ང་བཅས་ར་གི་ཏེ་ཕམ་ཨིན་རུང་འདྲ་རང་གི་གཉེན་དང་གྲོགས་ཨིན་རུང་འདྲ་ག་ཅི་ཨིན་རུང་རྩིས་འདི་ཏེ་རྐྱབ་ར་རྐྱབ་དགོ་ཟེར། རྩིས་མེད་ཉེའུ་འཆམ་ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་རྩིས་འདི་ཏེ་རྐྱབ་དགོ་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་ཨིན་པས་ལགས། འཇིག་རྟེན་པའི་དཔྱེ་གཏམ་ཚུ་སེམས་དགའཝ་དང་སྐྱོཝ་དང་སྡུག་བསྔལ་ཕོགཔ་དང་དེ་བཟུམ་སྦེ་ལཱ་དང་བྱ་བ་ག་ཅི་འབད་རུང་སེམས་ལུ་རྣམ་རྟོག་ག་ཅི་བཟུམ་བྱུང་རུང་གནས་སྟངས་དང་འཁྲིལ་ལག་ལེན་འཐབ་བཏུབ་ལས་དཔྱེ་གཏམ་འདྲེ་ཤ་བཞག་ལྟོཝ་ནོར་བུ་ལུ་ཕངས། ཕྱི་སྟག་དང་ནང་བྱི་ལི། མེ་ཕར་ཕུ་བྱའུ་ཚུར་ཚིག། རྡོ་ཨིནམ་ཀྲག་ཀྲག་དང་ལྕགས་ཨིནམ་སིང་སིང་ཟེར་སླབ་ནི་ཡོད་མི་ཚུ་གི་སྐོར་ལས་གོ་དོན་གསལ་བཤད་འབད་ཡོད་མི་འདི་ཕུལ་དོ། ལགས་སོ་ལགས། ད་ཨ་ནི་འདི་ཏེ་མ་པ་ནི་དཔེ་ནང་ཡང་ཚུད་པས་ལགས། འདྲེ་ཤ་ལུ་བཞག་ལྟོཝ་ནོར་བུ་ལུ་ཕངས་ཟེར་མི་འདི་ཚིག་གི་དབང་དུ་བཏང་འདྲཝ་ཅིག་འབད་བ་ཅིན་མ་པ་ཏེ་ཨརཝ་ཁྱིམ་ནང་བཞག་སྦེ་སྦེ་ཏེ་གཞན་ལུ་ཏེ་རོགས་ཕར་ག་ཅི་མ་འབད་མི་གི་མི་འདི་ལུ་ཏེ་ཨ་ཧོ་པག་སྟེ་གིས་འབད་བའི་ལོ་རྒྱུས་སྟོནམ་མས་ཟེར་ཨ་ནི་སྦེ་ཞུ་ནི་ལགས། ད་ཕྱི་སྟག་དང་ནང་ལུ་བྱི་ལི་ཟེར་བ་ཅིན་འདི་ད་ཕྱི་ཁ་ལུ་འབད་བ་ཅིན་འདི་སེམས་ཅན་སྟག་བཟུམ་སྦེ་འབད། ཏེ་ནང་ན་ལུ་འབད་བ་ཅིན་འདི་ང་བཅས་ར་བྱི་ལི་བཟུམ་སྦེ་ཟེར་མས་པ། ད་ཨ་ནཱ་གི་ཚིག་ནང་ལུ་འབད་བ་ཅིན་ནང་ན་ལུ་འདི་སྟག་ཟེར་མས་པ་ལགས། ཕྱི་ཁ་ལུ་བྱི་ལི་ཟེར། ད་ང་བཅས་ར་གི་བཟའ་ཚང་གི་ནང་ན་ལུ་འབད་བ་ཅིན་འདི་ག་ནི་ཡང་སླབ་ནི་མེད་པར་སྦེ་ང་བཅས་སྟག་བཟུམ་སྦེ་གནམ་མེད་ས་མེད་ཕར་ཏེ་དབང་ཆ་དབང་ཆ་སྦེ། ཏེ་ཕྱི་ཁ་རོགས་མི་འཛོམས་ས་ལུ་འབད་བ་ལས་འདི་ཏེ་ཨ་ཙི་ཅིག་འོ་བཟོ་ས་ཅིག་སྦེ་སྡོདཔ་ཨིན་པས་ཟེར་དེ་སྦེ་ཞུ་ནི། ད་ཨ་ནི་མེ་ཕར་ཕུ་བྱའུ་ཚུར་ཚིག་ཟེར་མི་འདི་ད་ང་བཅས་སློབ་དེབ་ནང་ལས་འདུག། འདི་འདི་ཅོག་ར་གཅིག་སྦེ་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་འདི་གིས་ཏེ་ད་བློ་འདི་ག་ཅི་སླབ་སྟེ་འབད་ཟེར་རུང་ཕར་གཞན་ལུ་སླབ་རུང་འབད་ཟེར་རུང་ཏེ་དོན་དག་འདི་ཕར་གཞན་མི་ཕལ་པ་ལམ་ལུ་དགྲ་པག་སྟེ་གིས་སྦེ་ཏེ་སླབ་མི་ཅིག་ལུ་གོཝ་ཨིན་པས་ཟེར་ཞུ་ནི་ལགས། ད་རྡོ་གཉིས་གཅིག་ཁར་འཐབ་པ་ཅིན་ཀྲག་ཀྲག་སླབ་འོང་སྨོ་ལགས། དཔེ་སྦེ་སྟོནམ་མས། ལྕགས་གཉིས་གཅིག་ཁར་འཐབ་པ་ཅིན་སིང་སིང་ཟེར་སླབ་འོང་མས་ད་ནཱ། ད་འདི་གི་དོན་དག་ག་ཅི་སྟོནམ་སྨོ་ཟེར་སླབ་འདྲཝ་ཅིག་འབད་བ་ཅིན་ལཱ་ག་ཅི་བཀོལ་ཏེ་འབད་ཟེར་ཅི་རུང་རང་ལུ་ཕོག་པའི་གི་འགན་ཁག་འདི་ག་ཅི་ར་ཨིན་ཏེ་འབད་ཟེར་ཅི་རུང་འགོ་བཙུགས་པ་མཇུག་བསྡུ་སྦེ་སྦེ་བལྟ་ས་བཀལ་དགོ་ཟེར། ཏེ་ད་མི་མང་དང་འབྲེལ་བ་འཐབ་དགོ་དེ་འབད་དེ་འབད་རུང་ག་ཅི་འབད་དགོ་དེ་འབད་དེ་འབད་ཟེར་ཅི་རུང་ཏེ་རང་ནི་ཨིན་ཅི་མིན་ཅི་རང་ལུ་ཕོག་པའི་འགན་ཁག་འདི་བལྟ་ས་བཀལ་ཚུགསཔ་སྦེ་ར་འབད་དགོ་ཟེར་སླབ་པའི་གི་དོན་ཨིན་མས་ལགས། མ་འོངས་པ་ན་འབྲུག་པའི་ལམ་སྲོལ་ཆོས་ཆོས་ཤཱཀྱ་ཐུབ་པའི་བཀའ་ཟེར་དོ་བཟུམ་སྦེ་དཔལ་ལྡན་འབྲུག་པའི་ཆོས་དང་ལམ་སྲོལ་གཉིས་སྔར་ག་ཨིནམ་སྦེ་མཇུག་ལས་མཇུག་སུ་ཉམས་འགྱུར་མེད་པར་གོང་འཕེལ་གཏང་ཐབས་ལུ་ད་ལྟོའི་དུས་ལུ་ན་གཞོན་སློབ་ཕྲུག་ཚུ་གིས་འགན་ཐེབས་ཅིག་ར་འབག་སྟེ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ག་ཏེ་ར་གནང་རུང་ད་ལྟོའི་སློབ་ཕྲུག་ཚུ་མ་འོངས་པའི་འགོ་ཁྲིདཔ་འབདཝ་ལས་འབྲུག་རྒྱལ་ཁབ་འདི་རང་དབང་རང་བཙན་སྦེ་བདག་འཛིན་འབད་དགོ་པའི་སྐོར་ལས་བཀའ་རྒྱ་གནང་མི་དང་ ཕམ་དང་སློབ་དཔོན་ཚུ་གིས་གནང་མི་ཡོན་ཏན་དང་བསླབ་བྱ་ཚུ་དད་དམ་འགྱུར་བ་མེད་པར་སེམས་ཁར་བཅགས་བསྐྱེད་དགོཔ་འདི་ཁག་ཆེ། དེ་སྦེ་ཞུ་དགོ་མི་འདི་ལམ་སྲོལ་གྱི་གྲངས་སུ་ཁག་ཆེ་ཏོག་ཏོ་ཅིག་འདི་རྒྱལ་ཡོངས་ཀྱི་ཁ་སྐད་སླབ་ད་བློ་གི་བར་ན་ལས་ཕར་དཔྱད་གཏམ་བཙུགས་ཏེ་སླབ་སྲོལ་ཡོད་མི་འདི་སྲོལ་ཉམས་མ་བཅུག་པར་ག་དེ་དྲག་དྲག་ཡར་རྒྱས་གཏང་དགོཔ་འདུག། ད་རེས་དཔྱད་གཏམ་གྱི་ལས་རིམ་འདི་དེམ་ཅིག་སྦེ་གསན་ཚརཝ་ད་རེས་ལས་རིམ་གསན་མི་ག་ར་ལུ་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་བསོད་ནམས་ཚེ་རིང་གིས་བཀའ་དྲིན་ཆེ་ཟེར་ཞུ་ནི། ཝའི་ཀརྨ་ག་དེ་སྦེ་སྨོ་ཏེ། ངེའི་མཇུག་མ་བཟུམ་སྦེ་བཏིང་ད་འོ་ད་ས། ང་ད་ཁྱོད་ང་དགའཝ་འདྲས་མེན་ན་གོ་རེ། ཁྱོད་ལུ་ག་ཅི་སྦེ་དགའ་ནི་ཏེ། ཁྱོད་བུམོ་འདི་མེན། དེ་འབདཝ་ད་ལུ་ཁྱོད་ག་ཏེ་འགྱོ་སྟེ་ར་འབད་རུང་ཅ་ལ་འདི་ཚུ་རྒྱབ་ཁར་བཞག་ནི་འདུག་ཟེར། ཅ་ལ་འདི་ཚུ་རྒྱབ་ཁར་བཞག་ནི་མི་འོང་མེན་ནམ་ར་འབད་རུང་། ཅ་ལ་ག་ཅི་ཨིན་ན་ཏེ། ང་ཅ་ལ་ག་ཅི་ཡང་རྒྱབ་ཁར་བཞག་པའི་གི་ཕྱི་རོལ་ཅིག་མིན་འདུག་པ་ཡ། ངེའི་རྐང་རྗེས་ལུས་སོ་ནུག་ཟེར་སླབ་ནི་སྦེ་ཨིན་ན། ཨ་ཁྱོད་ཀྱིས་ཅ་ལ་འདི་ཚུ་རྒྱབ་ཁར་བཞག་ནུག་ཟེར། ང་གིས་ནཱ་ཐོ་བཞག་ཡི་པ་ཏེ། ཨ་ནཱ་བལྟ་ཤིག་ཆ་ར་ཚར་ཅིག། ག་ལེ་ག་ལེ་བསྟན་ཤིག། ཨ་ནཱ་ནཱ་བལྟ་མི་འདི། ཨ་ནི་ཤོག་སྒྲོམ་དང་ཆུ་ཤོག་འདི་གི་ནང་ན་ཡ། མེན་ཟེར། ཆ་ར་ཚར་ཅིག་བལྟ་ཤིག། ཨའུ་འདི་ནང་ན་འདི་ག་ཅི་སྨོ་ཏེ། རྡོག་མ་གི་པགས་ཀོ་ཡོད་པ་ལུ། མོག་མོག་སྤུ་སྤུ་གི་ར་རོ་ཡོད་པ་ལུ། འདམ་ལྗི་ཡོད་པ་ལུ། ཁ་ཟས་ལ་ཟས་ཟ་ས་གི་པགས་ཀོ་རྐྱངམ་ཅིག་མེན་པ་ཡ་ཏེ། ཨ་ནི་ཕྱགས་སྙིགས་རབ་རུབ་འདི་ཚུ་ཁྱོད་ཀྱི་སྣུམ་འཁོར་གྱི་སྒོ་ཅུང་ནང་ཕར་བཀོ་བཀོཝ་ཨིན་མས། ཁྱོད་ཀྱི་ཧེམ་ཅུང་ནང་ལུ་ཕར་ཡིག་ཚང་གི་སྒོ་སྒྲིག་ནང་ཕར་བཀོ་བཀོཝ་ཨིནམ་འདྲས་མེན་ན། ཁྱོད་ཅིག་ར་མི་བཏང་མས་པ་ཨ་ནི་ཚུ། ཨིན་ནི་འདི་ཨིན་པས་སྨོ། ཏེ་དེ་འབདཝ་ད་ཕྱགས་སྙིགས་འདི་ཚུ་ག་ཏེ་བཀོ་ས་མིན་ནུག་པ་ཏེ། ད་རུང་ང་རྐྱངམ་ཅིག་མེན་པས། སོ་སོ་ག་གིས་དེ་སྦེ་བཀོ་སྡོདཔ་མས་ཏེ། མ་པ་ཁྱོད་སླབ་མི་འདི་ཨིན་ཨིན་ནི་འདི། ཨིན་དེ་ར་འབད་རུང་དང་པ་ར་རང་གི་ཕྱགས་སྙིགས་འདི་ཚུ་རང་གིས་ལེགས་ཤོམ་སྦེ་བདག་འཛིན་འཐབ་དགོ་ཟེར། དེ་ལས་ཕར་ལུས་མི་འདི་གིས་བདག་འཛིན་འཐབ་འོང་པ་ཏེ། མཇུག་ལས་མཇུག་སུ་མི་ག་ར་གིས་ཕྱགས་སྙིགས་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ཚུགས། ཨ་ནི་ལེགས་ཤོམ་ཨིན་མས་ཏེ། ཝའི་མ་པ་ད་ལྟོ་ཁྱོད་སླབ་མི་བློ་འདི་ལུ་ཅིག་ཅིག་འདུག་མས། ཨ་ནི་གི་སྐོར་ལས་ང་བཅས་གཉིས་ལོ་བརྒྱ་ཚེ་རིང་སུ་ཅིག་སྦེ་སླབ་དགོ་ནི་བཟུམ་ཅིག་འདུག། བསྒྱུར་བཅོས་མཐོང་དགོ་པ་ཅིན་དང་པ་རང་བསྒྱུར་བཅོས་འབད། ཕྱགས་སྙིགས་ག་མནོ་ས་བཀོ་ནི་ལས་འཛེམ་གནང་ཟེར་ཞུ་ནི། ཨ་ནི་བརྡ་འཕྲིན་འདི་འབྲུག་རྒྱང་བསྒྲགས་ལས་འཛིན་གྱི་ཞབས་ཏོག་ལྷན་ཁག་འོག་གི་ཨེ་ཤི་ཡན་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་ཡོད་མི་སྒེར་གནས་ཆུང་བ་དང་ཁྲོམ་དང་ཁྲོམ་ཚོགས་གོང་འཕེལ་ལས་འགུལ་མཉམ་འབྲེལ་འབད་དེ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་སྤེན་པ་གི་ཕྱི་རུ་ཆུ་ཚོད་5གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ད་རེས་ནངས་པ་ཨོསི་ཊྲེ་ལི་ཡ་ལུ་འགྱོ་མི་གི་གྱངས་ཁ་གི་ཐད་ཁར་ཚ་གྱང་མེད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་མས། རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནིའི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་བཀོད་མི་ནང་ད་རེས་ནངས་པ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་ཚ་གྱང་ལང་དགོཔ་ཅིག་ཨིན་རུང་གྱངས་ཁ་གི་ཐད་དུ་བཏང་པ་ཅིན་རྣམ་རྟོག་ལང་དགོཔ་ཅིག་མེན་པས་ཟེར་ཨིན་མས། དེ་ཡང་ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསུངས་ཏེ་ཡོདཔ་ཨིན། ཏེ་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ད་རེས་གཞིས་བཞུགས་ཀྱི་ལས་རིམ་ཚུ་ཡང་ཕྱི་རྒྱལ་ལས་ལོག་མི་ཚུ་གི་དོན་ལུ་གཡོག་གི་གོ་སྐབས་བཟོ་ནི་དང་རྒྱལ་ཁབ་ནང་མ་རྩ་བཙུགས་སའི་གོ་སྐབས་མང་སུ་སྦེ་བཟོ་ཐབས་ལུ་ཨིན་ཟེར་གསུངས་ཡི། དེ་བཟུམ་སྦེ་ཕྱི་འབྲེལ་དང་ཕྱི་ཚོང་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་ད་རེས་ཀྱི་གནས་སྟངས་འདི་ཤུལ་མའི་ལོ་ལྔ་དེ་ཅིག་ནང་མེདཔ་སྦེ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་མི་རྒས་ཤོས་ཚུ་ལུ་བྱམས་སྐྱོང་དང་ཕན་བདེ་བྱིན་ཐབས་ལུ་དམིགས་ཏེ་མི་རྒས་ཤོས་ཀྱི་སྲིད་བྱུས་ཅིག་བརྩམས་ཏེ་ཡོདཔ་ཨིན་མས། ཏེ་གསོ་བའི་བློན་པོ་བདེ་ཆེན་དབང་མོ་གིས་གསུངས་མི་ནང་སྲིད་བྱུས་འདི་མགྱོགས་པ་ར་སྒོ་འབྱེད་འབད་འོང་ཟེར་ཨིན་མས། ད་རུང་གསོ་བའི་བློན་པོ་གིས་སྲིད་བྱུས་ཟིན་བྲིས་འདི་ཐག་བཅད་བཟོ་ཚར་ཏེ་ལྷན་རྒྱས་གཞུང་ཚོགས་ནང་གསལ་ཞུ་ཕུལ་ནི་སྦེ་ཡོད་ཟེར་གསུངས་ཡི། ཏེ་སྲིད་བྱུས་འདི་བརྩམ་ནི་ནང་འབྲེལ་བ་ཡོད་པའི་ལས་སྡེ་ག་ར་དང་གཅིག་ཁར་བསྟུན་གྲོས་འབད་དེ་ཡོད་རུང་བློན་པོ་གིས་གསུངས་མི་ནང་ད་རེས་བསྟུན་གྲོས་ཁག་དག་པ་ཅིག་འབད་དོ་ཡོདཔ་མ་ཚད་རྒྱལ་སྤྱིའི་མཁས་མཆོག་ཚུ་ལས་ཡང་བསམ་འཆར་ཚུ་ལེན་དགོ་པས་ཟེར་ཨིན་མས། ཐིམ་ཕུག་དོ་དམ་ནང་ལས་དོགས་པ་ཡོད་མི་མི་ངོམ་10འགྱོ་འགྱོ་མི་གི་ཐད་ཁར་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཀྱི་ལཱ་ཚུ་མཇུག་བསྡུ་སྟེ་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་ནུག། ཏེ་དོ་དམ་ནང་ལུ་ཡོད་མི་དོགས་པ་ཡོད་པའི་མི་ངོམ་ཚུ་ཡང་དང་ཞག་སྤྱི་ཟླ་11པའི་ནང་འགྱོ་འགྱོ་སྟེ་ཡོད་རུང་ཁོང་ཆ་ཁྱབ་ལོག་སོང་ཚུད་དེ་ཡོདཔ་ཨིན་མས། གནད་དོན་འདི་གི་སྐོར་ལས་ཞིབ་དཔྱད་འབད་མི་དང་བསྟུན་ཁྲིམས་སྲུང་གི་འགོ་དཔོན་བདུན་དང་གཞན་མི་ཁྲིམས་སྲུང་འགག་པ་14ལུ་འགན་འཁྲི་བཀལ་ཏེ་འབད་འདུག། དེ་ཡང་ཁོང་ལ་ལུ་ཅིག་འབྲེལ་ཡོད་འཐུས་ཤོར་ཡོད་པའི་གནས་སྟངས་དང་བསྟུན་གཡོག་ནང་ལས་བཏོན་བཏང་ཡོདཔ་མ་ཚད་དག་པ་ཅིག་གོ་གནས་མར་ཕབ་དང་ཉེན་བརྡ་ཡང་འབད་དེ་ཡོདཔ་ཨིན་མས། ཏེ་ཁྲིམས་སྲུང་གི་དམག་སྲིད་པ་སངས་རྡོ་རྗེ་དང་འཁྲིལཝ་ད་དོགས་པ་ཡོད་པའི་མི་ངོམ་ཚུ་ཡང་ཆབ་གསང་གི་སྒོ་སྒྲིག་ནང་ལས་ཐོན་འགྱོ་ནུག་ཟེར་ཨིནམ་ད་དེ་སྒང་ཕྱི་ཁ་ལས་མི་བདུན་གྱིས་སྣུམ་འཁོར་གྲ་སྒྲིག་འབད་ནི་ནང་རྒྱབ་སྐྱོར་འབད་ནུག་ཟེར་ཨིན་མས། དེ་འབདཝ་ལས་དོ་དམ་ནང་ལས་འགྱོ་འགྱོ་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བཙོན་ཁྲིམས་ལོ་གཅིག་ལས་གསུམ་གྱི་བར་ན་ཕོག་དགོ་པའི་ཉེས་འཛུགས་བཀལཝ་ཨིན་མས། དེ་བཟུམ་སྦེ་ཕྱི་ལས་རྒྱབ་སྐྱོར་འབད་མི་ཚུ་ལུ་ཡང་གདོང་བརྡ་དང་འཇིགས་སྐུལ་འབད་བའི་ཉེས་འཛུགས་བཀལཝ་ཨིན་མས། ཏེ་དམག་སྲིད་པ་སངས་རྡོ་རྗེ་གིས་སླབ་མི་ནང་དོ་དམ་ནང་ལུ་དེ་བཟུམ་གྱི་སྟབས་མ་བདེཝ་ཐོན་པའི་ཤུལ་ཉེན་སྲུང་གི་ལམ་ལུགས་ཚུ་ཡར་སེང་འབད་དེ་བཙུགས་ཡི་ཟེར་བཤད་ཅི། རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནིའི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་མས། དེ་ཡང་དབང་པོ་སྐྱོན་ཅན་ཚུ་གིས་འབད་བ་ཅིན་སྤྱིར་བཏང་གི་ཁོང་ཆ་ཁྱབ་ལུ་ལཱ་འབད་ནིའི་ལྕོགས་གྲུབ་མེདཔ་སྦེ་བརྩིཝ་མས་ཟེར་ཨིན་མས། ཏེ་དབང་པོ་སྐྱོན་ཅན་གྱི་ཕམ་ཚུ་དང་འཁྲིལ་བ་ཅིན་དབང་པོ་སྐྱོན་ཅན་དང་འབྲེལ་བའི་ལས་རིམ་ཚུ་དྲག་སུ་ལས་བརྒལ་གཞན་ལས་རིམ་སོ་སོ་དེ་ཅིག་ར་མིན་འདུག་ཟེར་ཨིན་མས། ཨིན་རུང་ལས་རིམ་ཚུ་ལེ་ཤ་སྦེ་ཡོད་པ་ཅིན་དེ་གིས་ཨ་ལུ་ཚུ་ལུ་དགོས་མཁོ་བའི་རིག་རྩལ་ཚུ་བྱིན་ཚུགས་པས་ཟེར་བཤད་ཅི། དེ་བཟུམ་སྦེ་སྐྱེས་ལོ་20ལང་མི་བི་ཀཱཤ་འདི་རྩ་འཁུམས་ནད་གཞི་ཡོད་མི་ཅིག་ཨིནམ་ད་ཁོ་ད་རེས་འབྲུག་ལྕོགས་གྲུབ་སྤྱི་ཚོགས་ནང་གཡོག་གི་སྦྱང་བ་འབད་བའི་བསྒང་ར་འདུག། རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལོ་ངོ་གཉིས་པའི་སློབ་ཕྲུག་ཅིག་ཨིན་མི་བི་ཀཱཤ་གིས་སླབ་མི་ནང་དེ་བཟུམ་མའི་ལས་རིམ་ཚུ་གིས་དབང་པོ་སྐྱོན་ཅན་ཚུ་གི་མི་ཚེ་ཡར་དྲག་བཏང་ཚུགསཔ་མ་ཚད་ཁོང་ལུ་ཞེན་མདོག་བལྟ་མི་དང་ཉེ་རིང་ཕྱེ་མི་ཚུ་མར་ཕབ་འབད་ནི་ནང་ཕན་ཐོགས་འོང་ཟེར་བཤད་ཅི། ཏེ་སྤྱི་ལོ་2016གི་ཞིབ་འཇུག་དང་འཁྲིལཝ་ད་དབང་པོ་སྐྱོན་ཅན་ཚུ་ལུ་དཀའ་ངལ་ཆེ་ཤོས་ར་ཉེ་རིང་ཕྱེ་མི་དང་གྲལ་ཁར་མ་ཚུད་མི་འདི་ཨིནམ་སྦེ་ཐོན་ནུག། དེ་བཟུམ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་བཀོད་ཁྱབ་མདོ་ཆེན་ཀུན་བཟང་ཨེན་ཚེ་རིང་གིས་སླབ་མི་ནང་རྒྱལ་ཡོངས་དབང་པོ་སྐྱོན་ཅན་གྱི་སྲིད་བྱུས་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཡོད་རུང་རྒྱལ་ཁབ་ནང་གཞི་རྟེན་མཁོ་ཆས་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བཟོ་ནི་དང་ལཱ་གཡོག་གི་གོ་སྐབས་ཚུ་ནང་འགྱུར་བ་ཅིག་མ་འོང་ཟེར་ཨིན་མས། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཚུ་གི་དོན་ལུ་རིག་རྩལ་གོང་འཕེལ་དང་ཚོང་ལཱ་དེ་ལས་ཡོངས་འབྲེལ་ནང་སྦེ་ཚོང་ལཱ་འབད་ནི་དང་ཚེམ་རྐྱབ་ནི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་ནང་ལས་ད་ལྟོ་ཚུན་ཚོད་ཁོང་དབང་པོ་ལུ་ཐོ་ཕོག་མི་16ལུ་ལཱ་གཡོག་ཚུ་བྱིན་ཏེ་ཡོདཔ་ཨིན་མས། ཏེ་འབྲུག་སྤྱི་ཚོགས་དང་འཁྲིལ་བ་ཅིན་རྒྱལ་ཁབ་ནང་དབང་པོ་སྐྱོན་ཅན་འབད་མི་14000ལྷགཔ་ཅིག་ཡོདཔ་ཨིན་མས། པདྨ་དགའ་ཚལ་གྱི་མི་སེར་མང་ཤོས་ཅིག་གིས་ར་མེ་ལུང་བ་གཡོག་གི་ལག་ལེན་འཐབ་ནི་ལུ་གདམ་ཁ་རྐྱབ་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2014ལུ་མེ་ལུང་འདི་ལག་ལེན་འཐབ་མི་ཁྱིམ་གུང་པ་10དེ་ཅིག་ལས་བརྒལ་མེད་རུང་ད་རེས་འབད་བའི་སྒང་ལས་གུང་པ་400ལྷགཔ་ཅིག་གིས་མེ་ལུང་བ་ཡོ་གེསི་འདི་ལག་ལེན་འཐབ་སྟེ་ཡོདཔ་ཨིན་མས། ཏེ་བ་ཡོ་གེསི་མང་ཤོས་ཅིག་ར་སྒོ་ནོར་འགོ་དཔོན་ཚུ་གིས་རྒྱབ་སྐྱོར་འབད་མི་ལས་འགུལ་བརྒྱུད་དེ་འགོ་འདྲེན་འཐབ་ནུག། དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཆུ་མོང་རྒེད་འོག་ནང་ལས་བསོད་ནམས་ལྷ་མོ་གིས་མོ་གི་ཉིནམ་གཅིག་གི་ལཱ་འདི་དང་པ་ར་དྲོ་པ་ནོར་གྱི་ཨ་ཝ་བསྡུ་སྟེ་བ་ཡོ་གེསི་བཟོ་ནི་གི་འཕྲུལ་ཆས་འདི་ནང་སློབ་ཨིན་མས། ཏེ་མོ་གི་བཟའ་ཚང་ཚུ་གིས་བ་ཡོ་གེསི་དེ་ཡང་འཕྲལ་ཁམས་ཅིག་ལས་ལག་ལེན་འཐབ་ནི་འགོ་བཙུགས་ནུག། གློག་མེ་དང་ཕྱདཔ་ད་མེ་རླུང་འདི་དྲག་པས། དེ་ཡང་ང་བཅས་ཀྱི་བཞེས་སྒོ་ཚུ་དུས་ཡུན་ཐུང་ཀུ་ཅིག་ནང་ཚུད་པས། མོ་བཟུམ་སྦེ་གཞན་མི་གཡུས་ཁ་ལུ་སམ་ས་གཞི་གི་ལཱ་འབད་མི་39གིས་ཡང་མེ་རླུང་འདི་ལག་ལེན་འཐབ་དོ་ཡོདཔ་མ་ཚད་ད་ལྟོ་ལས་ར་ལས་འགུལ་འདི་གིས་ཁེ་ཕན་བྱུང་དོ་ཡོདཔ་སྦེ་བཤད་ཅི། ཐབས་གཞན་ལག་ལེན་འཐབ་པའི་སྐབས་ལུ་སྟབས་མ་བདེཝ་ལེ་ཤ་ར་འདུག། ཨིན་རུང་ད་རེས་མེ་རླུང་འདི་བཙུགས་ཚར་བའི་ཤུལ་གནས་སྟངས་ར་སྟབས་བདེ་ཏོག་ཏོ་ཡར་སོ་ཡི། མེ་རླུང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། དེ་ཡང་ད་ལས་ཕར་ང་བཅས་ཀྱིས་ཐབས་ཤེས་དང་ཕྱི་ལས་ནང་འདྲེན་འཐབ་མི་མེ་རླུང་བྱ་རྫི་སོར་མ་དགོ་པའི་ཁེ་ཕན་བྱུང་ཡི། ང་བཅས་ཀྱིས་བ་ཡོ་གེསི་ལག་ལེན་འཐབ་ནི་འགོ་བཙུགས་པའི་ཤུལ་ལུ་ཐབས་ཤེས་ལག་ལེན་འཐབ་མི་འདི་ལེ་ཤ་གིས་མར་ཕབ་སོང་ཡི། དེ་གིས་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་ཕན་ཐོགས་འདུག། ཆུ་མོང་རྒེད་འོག་ནང་བ་ཡོ་གེསི་གི་ལས་འགུལ་འདི་ཡང་ན་ཧིང་ལས་མཇུག་བསྡུ་ཡོད་རུང་སྒོ་འབྱེད་འདི་འཕྲལ་ཁམས་ཅིག་ལས་བརྒལ་འབད་མ་ཚུགས་པས། ཏེ་ལས་འགུལ་གྱི་དོན་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་ས་ཡ་གཉིས་ལྷགཔ་ཅིག་རྒྱབ་སྐྱོར་འབད་ནུག། སྙན་ཞུ་དང་འཁྲིལཝ་ད་མེ་རླུང་གཅིག་གིས་བཟའ་ཚང་ནང་ལུ་མི་ལྔ་དང་དྲུག་དེ་ཅིག་གི་བཞེས་སྒོ་འབད་ནི་ལང་ཚུགས་དོ་ཡོདཔ་ལས་དེ་གིས་ལོ་གཅིག་ནང་ལུ་ཐབ་ཤིང་ཀེ་ཇི་2000དང་3 དེམ་ཅིག་དང་ས་མར་ཁུ་ལི་ཊར་350དེ་ཅིག་སྤྱོད་མི་དེ་མར་ཕབ་འབད་ཚུགས་ཟེར་ཨིན་མས། ད་རུང་མེ་རླུང་བ་ཡོ་གེསི་དེ་གིས་མཐའ་འཁོར་ལུ་གནོད་པ་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་བཀོད་མི་ནང་ད་རེས་ནངས་པ་ཨོསི་ཊེ་ལི་ཡ་ལུ་འགྱོ་མི་གི་གྱངས་ཁ་གི་ཐད་ཁར་ཚ་གྱང་མེད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་མས། རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནིའི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་མས། གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་ར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་རྒྱལ་ཁབ་ནང་ལུ་ཉིནམ་གསུམ་གྱི་རིང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5གི་གནས་ཚུལ་དང་གནམ་བཟང་ངན་འདི་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ དུས་ཡུན་དུམ་གྲ་ཅིག་གི་རྒྱབ་ལས་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་སྙན་གསན་ཚུགས་ཟེར་ཞུ་ནི། ཁྱབ་བསྒྲགས་ཚུ་གི་གྲས་ལས་དང་པ་ར་བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་མི་ངོམ་གཞན་གྱི་དོན་ལུ་རང་གི་ངོ་སྤྲོད་ལག་ཁྱེར་སྤྲོད་དེ་སིམ་ཤོག་ལེན་བྱིན་ནི་མི་འོང་ཟེར་ཨིན་མས། དེ་ཡང་རང་གི་མིང་ཐོག་ཁར་སིམ་ཤོག་འདི་གཞན་གྱིས་ལེན་ཏེ་ཁྲིམས་འགལ་གྱི་བྱ་ངན་ཚུ་འབད་ནི་གི་ཉེན་ཁ་ཡོདཔ་ལས་ག་དེ་ཅིག་སྦེ་ཁྱོད་རའི་མིང་ཐོག་ཁར་གཞན་གྱིས་སྦེ་སིམ་ཤོག་ཚུ་ལེན་ཏེ་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་ཏེ་སྙན་ཞུ་འབད་ནི་དང་ཡང་ན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་འབྲུག་གི་སྤྱི་ནོར་དང་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ནི་དེ་ལས་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་ཀཿཐོག་སི་ཏུ་རིན་པོ་ཆེ་དབུ་བཞུགས་ཐོག་འཇམ་དབྱངས་རྒྱལ་པོའི་གླིང་ཆོས་ཚོགས་ཀྱི་བླ་སློབ་ཞལ་གྲངས་200ལྷགཔ་ཅིག་གིས་བསམ་རྩེ་བདུད་འདུལ་མཆོད་རྟེན་ཆེན་མོའི་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་དང་པ་དེ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་21ལས་29ཚུན་ཉིནམ་དགུའི་རིང་ལུ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཚུགས་ཐབས་ལུ་གློག་རིག་རིམ་ལུགས་ཐོག་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་ཁང་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་ངོ་སྤྲོད་ལག་ཁྱེར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་འབད་རུང་ཅིག་བསྣམས་བྱོན་གནང་ཟེར་ཞུཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ལུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི་དང་གཅིག་ཁར་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་གནང་དགོ་པའི་གསོལ་འདེབས་ཞུཝ་ཨིན་མས། གསལ་བསྒྲགས་ཚུ་གི་གྲས་ལས་མཇུག་ར་འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་ཨིང་སྐད་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་29རེས་གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5གི་གནས་ཚུལ་དང་གནམ་བཟང་ངན་དེ་མི་མང་གསལ་བསྒྲགས་ཁག་དག་པ་ཅིག་ཡོད་མི་འདི་དེམ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ལུ་ལས་རིམ་འདི་ཚུ་ནཱ་ལས་མར་འཕྲོ་མཐུད་དེ་ར་སྙན་གསན་ཚུགས་ཟེར་ཞུ་ནི། རྒྱལ་ཁབ་ཀྱི་རྫོང་ཁག་21གི་ནང་ལུ་འདེམས་ཁོངས་47འོས་མི་ཚུ་ཡང་བུམ་ཐང་རྫོང་ཁག་ནང་ལུ་ཆོས་འཁོར་ཐང་འདེམས་ཁོངས་དང་ཆུ་སྨད་ཨུ་ར་འདེམས་ཁོངས་གཉིས་ཡོདཔ་ཨིན། ཏེ་ཆུ་ཁ་རྫོང་ཁག་ནང་ལུ་བོང་སྒོ་སྐྱབས་ཆ་འདེམས་ཁོངས་དང་ཕུན་ཚོགས་གླིང་འདེམས་ཁོངས་གཉིས་ཡོདཔ་ཨིན་མས། ཏེ་དར་དཀར་ན་རྫོང་ཁག་ནང་ལུ་འདེམས་ཁོངས་གཉིས་འོས་མི་ཚུ་ཡང་འབྲུག་རྗེ་སྒང་རྩེ་ས་འདེམས་ཁོངས་དང་ལྷ་མོ་རྫིང་ཁ་བཀྲ་ཤིས་སྡིངས་འདེམས་ཁོངས་གཉིས་ཨིན་མས། དེ་ལས་མགར་ས་རྫོང་ཁག་ནང་ལུ་ཁ་སྟོད་ལ་ཡ་འདེམས་ཁོངས་དང་ཁ་སྨད་ལུ་ན་ན་འདེམས་ཁོངས་གཉིས་ཡོདཔ་ཨིན། ཏེ་ཧཱ་རྫོང་ཁག་ནང་ལུ་རྗེ་དཀར་མཚོ་གཡུས་ཟུར་འདེམས་ཁོངས་དང་གསང་སྦས་ཁ་འདེམས་ཁོངས་གཉིས་ཡོདཔ་ཨིན། ཏེ་ལྷུན་རྩེ་རྫོང་ཁག་ནང་ལུ་འདེམས་ཁོངས་གཉིས་འོས་མི་ཚུ་ཡང་སྒང་ཟུར་སྨིན་དགེ་འདེམས་ཁོངས་དང་སྨིན་པའི་བཙན་མཁར་འདེམས་ཁོངས་གཉིས་ཨིན་མས། དེ་ལས་མོང་སྒར་རྫོང་ཁག་ནང་ལུ་འདེམས་ཁོངས་གསུམ་འོས་མི་ཚུ་ཡང་དགྲ་མེད་རྩེ་སྔ་ཚང་འདེམས་ཁོངས་དང་མོང་སྒར་འདེམས་ཁོངས་དེ་ལས་སྐྱེས་མཁར་ཡུན་རིང་ལ་འདེམས་ཁོངས་གསུམ་ཨིན་མས། ཏེ་སྤ་རོ་རྫོང་ཁག་ནང་ལུ་ལམ་གོང་ཝང་ལྕགས་འདེམས་ཁོངས་དང་རྡོ་དཀར་ཤར་པ་འདེམས་ཁོངས་གཉིས་ཡོདཔ་ཨིན། ཏེ་པདྨ་དགའ་ཚལ་རྫོང་ཁག་ནང་ལུ་འདེམས་ཁོངས་གསུམ་འོས་མི་ཚུ་ཡང་ན་ནོང་ཤུ་མར་འདེམས་ཁོངས་དང་མཁར་ཡུ་རུང་འདེམས་ཁོངས་དེ་ལས་ངང་ལམ་འདེམས་ཁོངས་གསུམ་ཨིན་མས། དེ་ལས་སྤུ་ན་ཁ་ལུ་གླིང་མུ་ཁ་སྟོད་དབང་འདེམས་ཁོངས་དང་དཀར་སྦྱིས་རྟ་ལོ་འདེམས་ཁོངས་གཉིས་ཡོདཔ་ཨིན། ཏེ་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་དང་བདེ་བ་ཐང་སྒོམ་དར་འདེམས་ཁོངས་གཉིས་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་འདེམས་ཁོངས་མང་ཤོས་ཅིག་བསམ་རྩེ་རྫོང་ཁག་ནང་ལུ་ཡོད་མི་ཚུ་ཡང་བཀྲ་ཤིས་ཆོས་གླིང་འདེམས་ཁོངས་དང་ཨོ་རྒྱན་རྩེ་འོད་གསལ་རྩེ་འདེམས་ཁོངས་དེ་ལས་རྡོ་ཕུག་ཅན་རྟག་བརྟན་འདེམས་ཁོངས་དང་ཕུན་ཚོགས་དཔལ་རི་བསམ་རྩེ་འདེམས་ཁོངས་བཞི་ཡོདཔ་ཨིན་མས། གསར་སྤང་རྫོང་ཁག་ནང་ལུ་ཤོམ་སྤང་ཁ་འདེམས་ཁོངས་དང་དགེ་ལེགས་ཕུག་འདེམས་ཁོངས་གཉིས་ཡོདཔ་ཨིན། ཏེ་ཐིམ་ཕུག་རྫོང་ཁག་ནང་ལུ་བྱང་ཐིམ་ཁྲོམ་འདེམས་ཁོངས་དང་ལྷོ་ཐིམ་ཁྲོམ་འདེམས་ཁོངས་གཉིས་ཡོདཔ་ཨིན། དེ་ལས་འདེམས་ཁོངས་མང་ཤོས་ཅིག་བཀྲ་ཤིས་སྒང་རྫོང་ཁག་ནང་ལུ་ཡོད་མི་ཚུ་ཡང་བར་མཚམས་གཤོང་ཕུག་འདེམས་ཁོངས་དང་བཀང་ལུང་བསམ་མཁར་དབུ་རྫོང་རུང་འདེམས་ཁོངས་དེ་ལས་ར་དྷི་སག་སྟེང་འདེམས་ཁོངས་དང་ཁྲིམས་ཞིབ་འདེམས་ཁོངས་འོམ་རོང་འདེམས་ཁོངས་ཚུ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་ནང་ལུ་འབུམ་སྡེ་གླིང་འཇམ་མཁར་འདེམས་ཁོངས་དང་ཁམས་དྭངས་རམ་སྦྱར་འདེམས་ཁོངས་གཉིས་ཡོདཔ་ཨིན། ཏེ་ཀྲོང་གསར་རྫོང་ཁག་ནང་ལུ་ནོར་བུའི་སྟག་སེ་བི་འདེམས་ཁོངས་དང་བྲག་སྟེང་གླང་ཐེད་འདེམས་ཁོངས་གཉིས་ཡོདཔ་ཨིན་མས། ཏེ་རྩི་རང་རྫོང་ཁག་ནང་ལུ་གསེར་གྱི་ཐང་རྩི་རང་སྟོད་འདེམས་ཁོངས་དང་དཀྱིལ་འཁོར་ཐང་མཎྜལ་སྒང་འདེམས་ཁོངས་གཉིས་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་ནང་ལུ་འདེམས་ཁོངས་གཉིས་ཡོད་མི་ཚུ་ཡང་ཉི་ཤོ་སྲས་ཕུག་འདེམས་ཁོངས་དང་ཨ་ཐར་ཐེ་ཚོ་འདེམས་ཁོངས་གཉིས་ཨིན་མས། ཏེ་མཇུག་ར་གཞལམ་སྒང་རྫོང་ཁག་ནང་ལུ་བར་རྡོ་ཀྲོང་འདེམས་ཁོངས་དང་པན་སྦང་འདེམས་ཁོངས་གཉིས་བརྩིཝ་ད་རྒྱལ་ཁབ་ནང་ལུ་བསྡོམས་ཀྱིས་འདེམས་ཁོངས་47ཡོདཔ་ཨིན། ད་ནཱ་ལས་མར་ཏེ་ནངས་པ་དང་གནངས་ཚེ་ཏེ་གཞི་རྩའི་ཉིནམ་གསུམ་གྱི་གཟའ་སྐར་འདི་ཚུ་ལྷག་སྟེ་ཕུལ་བ་ཅིན་ཏེ་ནངས་པ་ཆུ་ཡོས་ཟླཝ་12པའི་གི་ཚེས་1་སྤྱི་ལོ་2023་སྤྱི་ཟླ་དང་པའི་གི་སྤྱི་ཚེས་22། ཏེ་ནངས་པ་གི་ཉིནམ་འདི་ལུ་ཟླཝ་12པ་ཚེས་པའི་གི་ཉིནམ་ཨིནམ་ལས་ཏེ་ཟླཝ་12པ་འདི་ནང་ལུ་ཚེས་ལྷག་ཆད་འདི་ཚུ་ག་ནི་ཡང་མེད་པ་ལུ་བརྟེན་ཏེ་གིས་སྦེ་ཟླཝ་12པ་འདི་ལུ་བཀྲ་ཤིས་ཟླཝ་ཟེར་སླབ་མས་ཟེར་ཞུ་ནི་ལགས། ཏེ་ནངས་པ་རེས་གཟའ་ཟླཝ་སྐར་མ་ཆུ་སྨེ། ཏེ་རྟེན་འབྲེལ་མ་རིག་འཕྲོད་སྦྱོར་ས་ཆུ་འཕྲད་པ་དང་ཉིམ་མེ་སྤྲེལ་ཕོགཔ་ཨིན་མས་ཟེར་ཞུ་ནི་ལགས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་བསྟན་སྲུང་གསརཔ་བཞེངས་ནི། ལྷ་སྲུང་གསོལ་ནི་དང་རབ་གནས་འབད་ནི། གོ་གནས་གསརཔ་བཀོད་ནི། སྡོད་གནས་སྤོ་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་ཐོག་བཀབ་ནི་དང་བཤས་ར་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། དེ་ལས་རྟེན་འབྲེལ་རྩིས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་དེ་གཞན་མགྱོནམ་སྐྱེལ་འདྲེན་འབད་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་འདི་དྲོ་པ་ཆུ་ཚོད་6ལས་7ཚུན་ཚོད་དང་ཉིན་མ་ཆུ་ཚོད་1ལས་2ཚུན་ཚོད་ལེགས་ཤོམ་ཡོདཔ་ད་གྱལ་གྱི་རྒྱུ་ལམ་འདི་ནུབ་ཁ་ཐུག་ལུ་ཕོགཔ་ཨིན་རུང་ཏེ་ཕྱི་རུ་ཆུ་ཚོད་8དང་སྐར་མ་1ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ཁ་ མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོག་ནི་དང་ཏེ་ཕྱི་རུ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། བུམ་པ་གང་བའི་གི་ཕྱོགས་འདི་ནུབ་ཁ་ཐུག་དང་ཡར་འཕེལ་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་བཟུམ་སྦེ་ར་ཏེ་གནངས་ཚེ་ཆུ་ཡོས་ཟླཝ་12པའི་གི་ཚེས་2། སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་23ཏེ་རེས་གཟའ་མིག་དམར་སྐར་མ་གྲོ་བཞིན་རྟེན་འབྲེལ་འདུ་བྱེད་འཕྲོད་སྦྱོར་བསམ་མི་ཁྱབ་པ་དང་ཉིནམ་ས་བྱཱར་ཕོགཔ་ཨིན་མས། ཏེ་གནངས་ཚེ་གི་ཉིནམ་འདི་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་ཁར་ས་བདག་ངན་པ་གཡུས་བུ་ལག་སྟོང་ཡང་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་ལས་འབད་བསྟུན་གྲོས་འབད་ནི་དང་གྲུ་ནོར་འཇལ་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་རྒྱལ་གྱི་རྒྱུ་ལམ་འདི་ལྷོ་དང་ཕྱི་རུ་ཆུ་ཚོད་5དང་སྐར་མ་37ལས་བྱང་ཁ་ཐུག་ལུ་ཕོགཔ་ཨིན་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་རུང་ཏེ་ཕྱི་རུ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། བུམ་པ་གང་བའི་གི་ཕྱོགས་འདི་བྱང་དང་ཡར་འཕེལ་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ཏེ་མཇུག་ར་གཞི་ཚེ་ཆུ་ཡོས་ཟླཝ་12པའི་གི་ཚེས་3སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་24རེས་གཟའ་ལྷགཔ་རེས་གཟའ་ཏེ་རེས་གཟའ་ལྷགཔ་སྐར་མ་མུན་འདྲེས། རྟེན་འབྲེལ་རྣམ་ཤེས་འཕྲོད་སྦྱོར་ཆོས་ཉིད་ཕྲད་པ་དང་ཉིནམ་ལྕགས་ཁྱི་ཕོགཔ་ཨིན་མས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསརཔ་བསྐོ་ནི་ལྷ་སྲུང་གསོལ་ནི་དང་ཆག་སྒོ་རྐྱབ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་དུས་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་དུས་ཚོད་འདི་འབད་བ་ཅིན་དྲོ་པ་ཆུ་ཚོད་7ལས་8ཚུན་ཚོད་དང་10ལས་12ཚུན་ཚོད་ལེགས་ཤོམ་འདུག་ཟེར་ཞུ་ནི། རྒྱལ་གྱི་རྒྱུ་ལམ་འདི་བྱང་ཁ་ཐུག་ལུ་ཕོག་ནི་དང་ཕྱི་རུ་ཆུ་ཚོད་3དང་སྐར་མ་37ལས་ཤར་ཁ་ཐུག་ལུ་ཕོགཔ་ཨིན་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་རུང་ཏེ་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། བུམ་པ་གང་བའི་གི་ཕྱོགས་འདི་བྱང་དང་ཡར་འཕེལ་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5གི་གནས་ཚུལ་དང་གནམ་བཟང་ངན་ཏེ་ཁྱབ་བསྒྲགས་དང་མི་མང་གསལ་བསྒྲགས་འདི་ཚུ་དེམ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ལུ་ཏེ་ཆུ་ཚོད་5དང་སྐར་མ་20ལུ་ཏེ་ནངས་པ་དང་གནངས་ཚེ་ཏེ་གཞི་ཚེ་ཉིནམ་གསུམ་གྱི་གཟའ་སྐར་འདི་ཚུ་དེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ནཱ་ལས་མར་ཆུ་ཚོད་5དང་སྐར་མ་30གི་ན་གཞོན་གྱི་ལས་རིམ་འདི་རན་ནི་གི་དོན་ལུ་དུས་ཡུན་སྐར་མ་5དེ་ཅིག་ཡོདཔ་ལས་ཉན་གསན་མི་འདི་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་གླུ་གཞས་འདི་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། གླུ་གཞས་ཚུ་གི་གྲས་ལས་ཏེ་ཤེས་དཔལ་དང་རྣམ་རྒྱལ་འཇིགས་ཀྱིས་འཐེན་ཏེ་ཡོད་པའི་གི་གླུ་གཞས་ལྟ་ན་ལེ་རེ་ལེ་ཚེ་ཟེར་མི་འདི་ཕུལ་དོ། ཏེ་ཐུགས་བག་ཕེབས་ཏོག་ཏོ་སྦེ་ཉན་གསན་ཏེ་བཞུགས་གནང་ཟེར་ཨིན་ལགས། ཏེ་ཅིག་འབདཝ་ད་གནམ་གྱི་འཇིགས་སྐད་འཐེན་ཏེ་ཡོད་པའི་གི་གླུ་གཞས་ཏེ་རྟ་ནག་ལས་རེ་ལས་ཚེ་ཟེར་མི་འདི་སྙན་གསན་ཚརཝ་དང་གཅིག་ཁར་ལུ་རྒྱང་བསྒྲགས་ཀྱི་འཕྲུལ་ཁང་ནང་ལུ་ཏེ་ཆུ་ཚོད་5དང་སྐར་མ་29བརྡུང་ཡི་ཟེར་ཞུ་ནི་ལགས། ཆུ་ཚོད་5དང་སྐར་མ་30གི་ལས་རིམ་ནང་བཟུམ་ཅིག་འབད་བ་ཅིན་ན་གཞོན་གྱི་ལས་རིམ་འདི་ཕོགཔ་ཨིན་མས་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་ར་ད་རེས་ཀྱི་ན་གཞོན་མ་འོངས་ཀྱི་འགོ་ཁྲིདཔ་ཟེར་ན་གཞོན་གྱི་ལས་རིམ་འདི་ནང་ལུ་ཏེ་ད་རེས་ཀྱི་དོན་ཚན་འདི་ག་ཅི་སྨོ་ཟེར་བ་ཅིན་ཏེ་ན་གཞོན་ཚུ་གིས་རང་གི་མི་ཚེ་འདི་དོན་དང་ལྡནམ་སྦེ་སྐྱོང་ནི་ནང་ལུ་ཏེ་བརྩོན་ཤུགས་བསྐྱེད་ཞིནམ་ལས་རང་མགོ་རང་འདྲོངས་སྦེ་སྡོད་ནི་གི་ཐབས་ལམ་འདི་ཚུ་སྟོན་ཞིནམ་ལས་ཚོང་གི་ལས་སྡེ་འདི་ཚུ་སྒོ་ཕྱེ་ཞིནམ་ལས་མི་ཚེ་འདི་ཚུ་སྐྱོང་དོ་ཡོད་པའི་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི་ལགས། ད་རེས་ཀྱི་ན་གཞོན་མ་འོངས་ཀྱི་འགོ་ཁྲིདཔ་ཟེར་བའི་ན་གཞོན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ན་གཞོན་གྱི་ལས་རིམ་ནང་ལུ་འབད་བ་ཅིན་དབང་འདུས་རྫོང་ཁག་ལས་འབད་མི་རྟ་མགྲིན་ཚེ་དབང་དང་གཅིག་ཁར་ལུ་ཁོ་ར་ན་གཞོན་ཅིག་འབད་རུང་ཁོ་ར་གི་མི་ཚེ་རང་མགོ་རང་འདྲོངས་སྦེ་སྐྱོང་སྟེ་ན་གཞོན་གཞན་ཚུ་ལུ་ཡང་མི་ཚེ་འཕྲོ་བརླག་བཏང་ནི་མེན་པར་མི་ཚེ་དོན་དང་ལྡནམ་སྦེ་སྐྱོང་དགོཔ་དང་དཔེ་བཟངམ་ཅིག་སྟོན་དོ་ཡོད་པའི་གི་སྐོར་ལས་སྦེ་གསན་ཚུགས་ཟེར་ཞུ་ནི་ལགས། རྟ་མགྲིན་ཚེ་དབང་གིས་ང་བཅས་ཀྱི་ཞུ་བ་འབདཝ་བཞིན་དུ་ལས་རིམ་འདི་ནང་ལུ་བཅའ་མར་གཏོགས་མི་འདི་ལུ་དགའ་ཚོར་ཡོད་ཟེར་ཞུ་གེ། དེ་དང་གཅིག་ཁར་དང་པ་ར་ཁྱོད་ར་གི་ངོ་སྤྲོད་བཟུམ་ཅིག་སྦེ་སྨོ། གཡུས་ག་ཏེ་ལས་ཨིན་ན། དཔེ་ཆ་འབད་བ་ཅིན་ག་དེ་ཅིག་གི་རྩིས་ལྟ་ཡི་ག་ཨ་ནི་གི་སྐོར་ལས་ཅིག་སླབ་གནང་། ང་ར་གི་གཡུས་འདི་འབད་བ་ཅིན་དབང་འདུས་ལས་ཨིན་ཟེར་ཞུ་ནི་ལགས། ལོ་རིམ་12མཇུག་བསྡུ་སྦེ་དེ་ལས་ང་ཨ་ནི་London Institute of Business Management ནང་ལས་རྐྱབ་ཅི་ལགས། ཚོང་འབྲེལ་གྱི་ནང་ལུ། དེ་ལས་ལོག་སྟེ་Australian Award Scholarship ཅིག་ཐོབ་སྟེ་གིས་སྦེ་Business Management ཅིག་མཇུག་བསྡུ་ཡི་ཟེར་ཞུ་ནི་ལགས། ཁྱོད་ར་གི་ཚོང་དང་འབྲེལ་བའི་གི་ཤེས་ཡོན་ནི་འཕྲོ་མཐུད་དེ་གིས་སྦེ་ད་ཏེ་ད་རེས་ཁྱོད་ར་ཚོང་ལཱ་ཅིག་འབད་དོ་པ་སྨོ། ལས་རིམ་ཉན་གསན་མི་འདི་ཚུ་ལུ་ཨ་ནི་གི་སྐོར་ལས་ཅིག་སླབ་ཚུགས་པ་ཅིན། ད་ང་བཅས་ཀྱི་ཚོང་ལཱ་འདི་གི་མིང་འདི་འབད་བ་ཅིན་Bhutan Healthcare ཟེར་སླབ་ཨིན་ལགས། ང་བཅས་ད་ལྟོ་འགོ་བཙུགས་ཏེ་གིས་གནམ་ལོ་2019གི་ལོ་མཇུག་བསྡུ་ཁམས་ཅིག་ཁ་ལས་ང་བཅས་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ལཱ་ངོ་མ་འདི་ག་ཅི་བཟོ་སྐྲུན་འབདཝ་ཟེར་བ་ཅིན་ལགས། ང་བཅས་ཀྱི་ཁ་རས་དང་PPE ཚུ་ཨ་ནི་གཉིས་ད་ལྟོ་ང་བཅས་ཀྱིས་ལོ་འགོ་བཙུགསཔ་ད་ལུ་ང་བཅས་ཀྱིས་ད་ལྟོ་ཨ་ནི་ཅིག་བཟོ་སྐྲུན་འབད་དོ་ལགས། ཏེ་ལོག་ཤུལ་ལས་ད་ཨ་ནི་གཉིས་ལེགས་ཤོམ་སྦེ་འགྱོ་སྦེ་ད་ལོ་གཉིས་གསུམ་དེ་ཅིག་རྒྱབ་ལས་ད་ང་བཅས་ཀྱིས་དོ་རུང་ལོག་སྟེ་སྨན་ཁང་ནང་ཁག་ཆེ་བའི་གི་བེན་ཌེཇ་དང་དེ་ལས་གའུན་དང་ཨ་ནི་ཚུ་བཟོ་ནི་གི་ལས་རིམ་ཡོད་ཟེར་ཞུ་ནི་ལགས། ད་ཁྱོད་ར་གི་ཚོང་ལཱ་འདི་བཟུམ་ཅིག་འབད་བ་ཅིན་2019མཇུག་བསྡུ་ཁམས་ཅིག་ཁ་ལུ་འགོ་བཙུགས་ནུག་པ་སྨོ། ད་རེས་འབདཝ་ད་ལུ་ ལོ་བཞི་ལྷགཔ་ཅིག་འགྱོ་དེས་པ་སྨོ། ཁྱོད་ར་གི་ཚོང་ལཱ་འདི་འབད་བ་ཅིན་ག་དེ་སྦེ་ར་བྱུངམ་མས་ག། འབྲུག་རྒྱལ་ཁབ་ནང་ལུ་ཁྱོད་ཀྱི་ཚོང་འདི་ལུ་དང་འདོད་བསྐྱེད་མི་ག་དེ་སྦེ་ར་འདུག་ག། ཨ་ནི་གི་སྐོར་ལས་ཅིག་སླབ་གནང་། ང་བཅས་ལུ་རྒྱབ་སྐྱོར་མཛད་མི་རོགས་གནམ་མེད་ས་མེད་ཡོད་ལགས། ད་དང་པ་ཅིག་ཟེརཝ་ད་གཙོ་བོ་ར་ང་བཅས་ལུ་ཚོང་མ་རྐྱབ་པའི་ཧེ་མ་ད་ང་བཅས་ཀྱི་ལཱ་འབདཝ་ད་ལུ་ད་ཟད་འགྲོ་འདི་ཚུ་སྨོ་ལགས། ང་བཅས་ཀྱི་ད་དངུལ་ཁང་འདི་ཚུ་ཁ་ཐུག་ལས་འབད་རུང་ང་བཅས་ལུ་དངུལ་གྱི་སྐྱིན་འགྲུལ་དང་པ་ར་NCGS་གི་ཁ་ཐུག་ལས་ལགས། ང་བཅས་གཞུང་གི་ད་རེས་སྲིད་བྱུས་ཅིག་ཡོད་པ་ལགས། ཨ་ནི་ག་ཅི་ལོ་དུས་ཅི་NCGS་གི་ནང་ལུ་ད་ང་བཅས་ཀྱི་ན་གཞོན་སྐྱིན་འགྲུལ་ཞུ་བའི་སྐབས་སུ་ལུ་ང་བཅས་ཀྱིས་གཏའ་མ་ག་ནི་ཡང་མ་དགོཔ་སྦེ་NCGS་གི་རྒྱབ་སྐྱོར་ཐོག་ལས་སྦེ་ང་བཅས་ཀྱིས་གཏའ་མ་བཙུགས་མ་དགོཔ་དེ་འབདཝ་ད་གཞུང་གི་རྒྱབ་སྐྱོར་འབད་ནི་ཟེར་ཏེ་གིས་སྦེ་ཏེ་སྐྱིན་འགྲུལ་འདི་ཚུ་ཨ་ནེམ་ཐོབ་སྦེ་ལཱ་འདི་འགོ་བཙུགས་ཡི་ལགས། དེ་ལས་ད་རྒྱབ་སྐྱོར་གྱི་ཧོངས་ལས་ཞུ་བ་ཅིན་ལགས། ད་ཚོང་འདི་རྐྱབ་ད་ལུ་གཙོ་བོ་ར་མ་རྩ་འདི་མེན་སྨོ་ལགས། ཏེ་མ་རྩ་གི་ཧོངས་ལས་འབད་རུང་ང་བཅས་གཞུང་བཀའ་དྲིན་ཆེ་ནི་འདི་གིས་ལགས་National Credit Guarantee Scheme་རྒྱལ་ཡོངས་སྐྱིན་འགྲུལ་ལེན་ཐབས་ཀྱི་ཧོངས་ལས་རྒྱབ་སྐྱོར་གནང་ཡོདཔ་སྦེ་ང་བཅས་ཀྱིས་འགོ་བཙུགས་ཡི་ཟེར་ཞུ་ནི་ལགས། རྒྱབ་སྐྱོར་ལེན་སྦེ་ང་བཅས་ཀྱིས་འགོ་བཙུགས་པའི་སྒང་ལུ་སྨོ་ལགས། དངུལ་ཁང་ནང་རྐྱངམ་ཅིག་རྒྱབ་སྐྱོར་ཐོབ་པ་གིས་མི་བཏུབ་པས་ལགས། ཏེ་ཨིན་མི་ནང་ལས་ང་བཅས་ར་གི་ལཱ་འབད་ས་གི་ས་གོ་ནང་ལུ་ལཱ་འབད་མི་གི་སྦྱོང་བརྡར་སྨོ་ལགས། ལཱ་འབད་ས་གི་ས་གོ་ཅིག་དགོ་པས་ལགས། ཏེ་ཨ་ནི་ས་གོ་འདི་ད་ག་གིས་རྒྱབ་སྐྱོར་མཛད་ཟེར་བ་ཅིན་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་བཟོ་གྲྭ་ཆུང་བ་དང་ནང་བཟོ་གི་འོག་ལུ་ཡོད་པའི་གི་ང་བཅས་ལཱ་འགོ་བཙུགས་མི་འདི་ཚུ་གི་དོན་ལས་ལོ་གཉིས་འབད་མི་ཅིག་གི་ས་སྟོང་ཅིག་ཐོབ་སྟེ་ལྕང་ཟམ་ཏོག་ལུ་འགོ་བཙུགས་ཡི་ཟེར་ཞུ་ནི་ལགས། སླབ་སྲོལ་ལས་ཚོང་མ་རྐྱབ་རྩིས་རྐྱབ་ཟེར་ནི་སྦེ་སླབ་ནི་ཡོད་པ་སྨོ། ཨ་ནི་སྦེ་འབདཝ་ད་ལུ་ཚོང་དང་འབྲེལ་བཞག་སྦེ་དེ་ནང་ལུ་རྩིས་རྐྱབ་དགོཔ་འདི་ཁག་ཆེ་བས་སྨོ། ཏེ་ད་ལྟོ་ཁྱོད་ར་གིས་སླབ་དོ་བཟུམ་སྦེ་ད་མ་དངུལ་གྱི་རྒྱབ་སྐྱོར་འབད་བ་ཅིན་ཏེ་གཞུང་གི་ཁ་ཐུག་ལས་མ་ཐོབ་ཐོབ་པས་ན། དེ་ནང་ལུ་ཁྱོད་ར་གི་ཁ་ཐུག་ལས་ཏེ་མ་དངུལ་གྱི་ཏེ་ལྷན་ཐབས་འདི་ཚུ་འབད་དགོཔ་ཐོན་ཐོནམ་འོང་པ་སྨོ། ཏེ་ཨ་ནི་སྦེ་འབདཝ་ད་ལུ་ད་ཁྱོད་ཀྱིས་ཚོང་ལཱ་འདི་འཇུག་དགོ་པ་ཅིན་དེ་ནང་ལུ་ཚོང་བརྟན་ཏོག་ཏོ་སྦེ་རྐྱབ་སའི་གི་ས་གོ་ཅིག་དགོ་པས་སྨོ། ཨ་ནི་སྦེ་འབདཝ་ད་ལུ་ས་གོ་འདི་ད་རེས་ཕར་ལྕང་ཟམ་ཏོག་ལུ་ཡོད་ཟེར་མས། ཚོང་འདི་འགོ་བཙུགས་བཙུགས་ཀྱི་བར་ན་ལུ་ས་གོ་ལས་བཅད་དེ་འབད་ཟེར་ཅི་རུང་འདྲ། དེ་ནང་ལུ་མ་དངུལ་གྱི་ཐད་ཁར་ལས་འབད་རུང་འདྲ། དཀའཝ་ག་དེ་སྦེ་ར་ཅིག་ཅིག་ག་ཨ་ནི་གི་སྐོར་ལས་ཅིག་སླབ་ཚུགས་པ་ཅིན། མ་དངུལ་གྱི་ཐད་ཁར་བལྟཝ་ད་ལུ་སྨོ་ལགས། ང་བཅས་ཀྱིས་ང་བཅས་ར་གི་དང་པ་ར་གནས་སྐབས་འདི་གི་སྐོར་ལས་ད་ང་བཅས་ཀྱིས་ཚོང་གི་ཞུ་ཚིག་འདི་ཚུ་མ་བཏུབ་བཏུབ་སྦེ་བྲིས། དེ་ལས་ཚོང་གི་སྐོར་ལས་ད་ལཱ་ག་དེ་འབད་ནི་ཨིན་ན། ཅ་ཆས་འབད་བ་ཅིན་འཕྲུལ་ཆས་ག་ཅི་དང་ག་ཅི་དགོ་ནི་ཨིན་ན། ཨ་ནི་འདི་ཚུ་ག་ར་ཟླཝ་གསུམ་གྱི་ཧེ་མ་ལས་ལཱ་འབད་ནི་འགོ་བཙུགས་ཡི་ལགས། དེ་ལས་ཨ་ནི་འདི་ཚུ་ག་ར་ལཱ་འབད་ཞིནམ་ལས་ང་བཅས་ཀྱིས་དང་པ་ར་ག་ཏེ་བཅར་ཡི་ཟེར་བ་ཅིན་ང་བཅས་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་བཟོ་གྲྭ་ཆུང་བ་དང་ནང་བཟོ་གི་ཡིག་ཚང་ནང་འགྱོ་ཡི་ལགས། དེ་ལས་ཨ་ནི་ནང་ལུ་འགྱོ། དེ་ལས་ཡར་དྲག་ཤོས་དང་གཅིག་ཁར་མཇལ། དེ་ལས་བཏུབ་མ་བཏུབ་འདི་ཚུ་ག་ར་བལྟ། དེ་ལས་ཨ་ནི་ནང་ལས་དོ་རུང་ཕར་ལྟ་རྟོག་ས་ངོ་ཤེསཔ་འདི་ཚུ་གི་ནང་ལས་དྲིས། དེ་ལས་ཁོང་ལས་བསམ་འཆར་རེ་བསྡུ་ལེན་འབད་སྨོ་ལགས། དེ་ལས་ཕར་སྤ་རོ་དངུལ་ཁང་ནང་འགྱོ། དེ་ལས་ཁོང་ལས་བསྡུ་ལེན་འབད། ད་ཨ་ནི་གི་དེ་ལས་འདི་རང་གིས་ར་ལོགས་སུ་སྦེ་འགྱོ་དགོ་པས་ལགས། ག་སྨོ་ཟེར་བ་ཅིན་ད་ཚར་གཅིག་འབད་བ་གིས་མི་བཏུབ་པས། ཏེ་ཨིན་མི་ནང་ལས་ད་ལོ་གཅིག་ལོ་གཅིག་ཁོང་ལུ་ཞུ་བཞིན་དུ་ཁོང་ཕར་ཚོགས་འདུ་ནང་འབདཝ་ད་ལུ་ང་བཅས་ར་ཞུ་དགོ་པས་ལགས། ད་ཨ་ནི་ཚུ་ཞུ། དེ་ལས་རང་གིས་འབད་ཚུགསཔ་བཅའ་ཚུགསཔ་ཟེར་ར་ལེགས་ཤོམ་སྦེ་དཀར་པོ་ལུ་ནགཔོ་བཀལ་ཏེ་ཨ་ནི་ཞུ་ཚིག་འདི་ཚུ་ག་ར་མ་བཏུབ་བཏུབ་སྦེ་བཙུགས་དགོ་པས་ལགས། ཨ་ནི་བཙུགས་ཞིནམ་ལས་དེ་ལས་ཨ་ནཱ་ལས་ཏེ་རོགས་རྒྱབ་སྐྱོར་མཛད་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ནང་ལུ་གནས་སྟངས་ཅིག་ག་ཅི་འདུག་ཟེར་བ་ཅིན་ཨ་ནི་ཞུ་ཚིག་བཙུགས་མི་འདི་ཚུ་ལགས། ལ་ལུ་ཅིག་རོགས་ཞུ་ཚིག་ཁོང་ར་གིས་འབྲི་མ་ཚུགས་ནི་འདི་སྨོ་ལགས། ལ་ལུ་ཅིག་ཕྱི་ཁ་ལུ་འབྲི་བཅུག་མས་པ་ལགས། ཨ་ནི་འདི་ཚུ་ལུ་ང་བཅས་ཀྱིས་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ནང་ཚོང་པའི་ད་ནངས་པ་གསརཔ་ཨོན་ཊར་པི་རི་ནརསི་སྨོ་ལགས། གསརཔ་འཛུལ་བར་འོང་མི་འདི་ཚུ་ག་ར་རོགས་ཚོང་མ་རྐྱབ་པའི་ཧེ་མ་ལས་ཨ་ནི་ཞུ་ཚིག་པོརོ་པོ་ཟཱལ་འདི་འབྲི་བའི་སྐབས་སུ་ལུ་ལགས། ད་ག་ར་ཏི་རུ་མངམ་སྦེ་སྤྲོད་ས་མཐོངམ་མས་པ་ལགས། ད་ངེ་གི་ཐད་ཁར་འབད་བ་ཅིན་གནམ་ལོ་2017ལུ་ད་ལཱ་གཡོག་ལྷན་ཁག་གི་ཁ་ཐུག་ལས་ང་བཅས་ལུ་ཨ་ནི་བཟུམ་གྱི་སྦྱོང་བརྡར་ཅིག་གནང་ཡི་པ་ལགས། ཨོན་ཊར་པི་རི་ནར་ཤིབ་ཀོརསི་ཅིག་ལགས། ཟླ་ངོ་གཅིག་གི་རིང་ལྷགཔ་ཅིག་ལགས། ཨ་ནི་ཅིག་རྐྱབ་རྐྱབ་འབད་ནི་འདི་གིས་ང་ལུ་འདི་ཁེ་ཕན་ཅིག་ཨ་ནི་འདུག་ལགས། ག་སྨོ་ཟེར་བ་ཅིན་ང་གིས་གཞན་མི་འཚོལ་འགྱོ་མ་དགོ་པར་རང་གིས་སྦེ་འབྲི་འབད་བ། ད་ཁྱོད་ར་ན་གཞོན་ཅིག་ཨིན་མི་གི་ཆ་ལས་ཏེ་མི་ཚེ་ནང་ལུ་རང་མགོ་རང་འདྲོངས་སྦེ་སྡོད་ནི་གི་ཐད་ཁར་ལུ་དཀའ་སྡུག་ག་དེ་ཅིག་ཡོདཔ་ཨིན་ན་ཧ་གོ་དགོ་པས་སྨོ། ཏེ་ཨ་ནི་སྦེ་འབདཝ་ད་ལུ་ཁྱོད་ར་ན་གཞོན་ཅིག་འབད་དེ་གིས་སྦེ་འབད་རུང་དེ་ནང་ལུ་ཏེ་ཁྱོད་ར་གི་ཚོང་གི་ལཱ་ཅིག་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་མི་སེར་ཨ་ནི་སྦེ་སྐྱོང་དོ་ཡོདཔ་ཨིན་མས་པ། ཏེ་ཨ་ནི་སྦེ་འབདཝ་ད་ལུ་ན་གཞོན་ལས་རིམ་གསན་མི་འདི་ཚུ་ལུ་འབད་བ་ཅིན་མི་ཚེ་ནང་ལུ་རང་རང་མགོ་རང་འདྲོངས་སྦེ་སྡོད་དགོཔ་འདི་ག་དེ་ཅིག་ཁག་ཆེཝ་ཨིན་ན་སྨོ། ཏེ་རང་མགོ་རང་འདྲོངས་སྦེ་སྡོད་དགོ་པ་ཅིན་ཏེ་མནོ་བསམ་ག་དེ་སྦེ་ར་བཏང་དགོཔ་ཨིན་ན། དེ་ནང་ལུ་ལཱ་འབད་བ་ཅིན་ག་དེ་སྦེ་ར་འབད་དགོཔ་འདུག་ག། ཨ་ནི་གི་སྐོར་ལས་ཅིག་སླབ་གནང་། ད་མ་པ་མི་ཚེ་ནང་རང་མགོ་རང་འདྲོངས་སྡོད་ནི་གི་དོན་ལས་ཏེ་མ་པ་ལཱ་ཅིག་མེན་ཅིག་འབད་ར་འབད་དགོ་པས་སྨོ་ལགས། ཏེ་ད་རུང་གཞན་མི་བཟུམ་སྦེ་ད་ཆུ་ཡོན་ཏེ་བལྟ་སྦེ་ད་རུང་ཐང་ཡང་ཅིན་གཡོག་ནང་འཛུལ་མི་ད་ཨ་ནི་སྦེ་མགུ་ཆུང་བ་གདོང་བརྡབ་ཟེར་སླབ་དོ་བཟུམ་སྦེ་ད་ང་ཡང་གཡོག་ནང་སྡོད་ཅི་ལགས། ཧེ་མ་གཡོག་ནང་སྡོད། གཡོག་ནང་སྡོད་པའི་རིང་ལུ་ད་རང་གིས་ལཱ་འབད་དེ་སྡོད་པའི་རིང་ལུ་ལགས། ད་རང་གི་སྤྲོ་བ་འདི་ད་ཚོང་གི་ནང་འགྱོ། ཏེ་རང་གི་གཙོ་བོ་ར་སྤྲོ་བ་འདི་ཁག་ཆེ་སྨོ་ལགས། ད་སྤྲོ་བ་འདི་ཚོང་གི་ནང་འགྱོ་ནི་འདི་གིས་ད་གཡོག་ནང་ལས་དགོངསམ་ཞུ་སྦེ་དེ་ལས་ཚོང་རྐྱབ་ནི་འགོ་བཙུགས་ཡི་ལགས། ཚོང་འདི་དང་པ་ར་ད་ང་གིས་ག་ཅི་རྐྱབ་ཅི་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ཨིན་ཧོ་ཊེལ་བུ་ཀིང་ཟེར་ལགས། ཡོངས་འབྲེལ་གྱི་ཐོག་ལས་སྦེ་ཟ་ཁང་དང་ཨ་ནི་འདི་ཚུ་ནང་ཕྱི་གི་རྒྱལ་ཁབ་ཀྱི་མགྱོནམ་འོང་མི་འདི་ཚུ་གི་དོན་ལས་ལགས། འཇམ་ཏོང་ཏོ་སྦེ་ཨ་ནི་ས་གོ་ག་ཏེ་དགའ་དགའ་དེ་ལས་ཟ་ཁང་ར་འབད་རུང་ག་ཏེ་དགའ་དགའ་ཨ་ནི་གདམ་ཁ་རྐྱབ་ནི་གི་ཅིག་བཟོ་ཡི་ལགས། ཏེ་དེ་འབད་ས་ཅིག་རུང་ང་བཅས་ར་ནཱ་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་དང་མཐུན་ཏེ་ཨ་ནི་སྦེ་འབདཝ་ད་ལུ་ཡང་དེ་ལེགས་ཤོམ་འགྱོ་མ་བཏུབ་ལགས། ཏེ་ལོག་ཤུལ་ལས་ཏེ་དེ་མི་བཏུབ་པས་ཟེར་སླབ་པས། ཏེ་དེ་ལས་ང་གིས་རླུང་འཁོར་འཁྱོག་ནི་གི་འཕྲུལ་ཁང་ཅིག་འགོ་བཙུགས་ཡི་ལགས། ཏེ་རླུང་འཁོར་འཁྱོག་ནི་འཕྲུལ་ཁང་དེ་ལཱ་འབད་ཡི་འབད་ཡི་ཏེ་དེ་གིས་ལེགས་ཤོམ་འགྱོ་མ་བཏུབ་པས་ལགས། དེ་ལས་རྐྱངམ་ཅིག་ད་ཨ་ནི་ད་རེས་ཀྱི་ཁ་རས་བཟོ་ནི་གི་གསོ་བའི་གི་ལཱ་འབད་མི་འདི་ཚུ་ལུ་གྱོན་ཆས་ཨ་ནི་བཟུམ་བཟོ་སྐྲུན་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། ལཱ་འབད་བའི་རིང་ལུ་སྨོ་ལགས། ད་ང་བཅས་ར་གིས་ད་མནོ་བསམ་འདི་དོ་རི་རི་སྦེ་ར་བཏང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ད་ལཱ་ཅིག་མ་འབད་ན་ད་ང་བཅས་ཀྱིས་མི་ཤེས་པས་ལགས། ཏེ་ཨིན་མི་ནང་ལས་ཏེ་དཀའཝ་ཅིག་མ་སྤྱད་པ་ཅིན་སྨོ་ང་བཅས་ཀྱིས་གྲུབ་འབྲས་ཐོབ་མི་ཚུགས་ཟེར་སླབ་དོ་བཟུམ་སྦེ་ད་ང་བཅས་ན་གཞོན་ཚུ་གིས་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ལཱ་ད་ལྟོ་འབད་གྲུབ་འབྲས་ད་ལྟོ་ར་དགོཔ་བཟུམ་མནོ་བསམ་བཏངམ་མས་པ་ལགས། ད་དཔེ་འབད་བ་ཅིན་ད་ལྟོ་མར་ཆུ་ཡོན་ཏན་ཅིག་བལྟ་འོངམ་ཅིག་ང་ཕྲང་ཕྲང་ང་ཡར་ལས་འོངམ་ཅིག་ང་ཡང་ཅིན་སྲིད་དོན་ཚོགས་པ་ནང་བཅའ་མར་གཏོགས་ནི། ང་ཕྲང་གཡོག་སྦོམ་ཅིག་ནང་འཛུལ་ནི་ཟེར། ཕྲང་ཨ་ནི་ག་ར་མིག་ཏོ་སྦོམ་སང་ས་བལྟ་སྡོད་པ་ཅིན་འདི་མི་བཏུབ་ཟེར་མནོཝ་མས་ལགས། ང་རའི་ཁ་ཐུག་ལས་འབད་བ་ཅིན་ད་རང་འདི་ལཱ་ཅིག་ཆུང་ཀུ་སྦེ་འགོ་བཙུགས་སྦེ་དེ་ལས་འགྲོ་གེ་འགྲོ་གེ་བཏང་སྟེ་ཉམས་མྱོང་དང་འཁྲིལ་ལྟ་རྒྱ་མཐོང་རྒྱ་དང་འཁྲིལ་དེ་ལས་ཨ་ནི་འབད་བ་ཅིན་འགོ་བཙུགས་པ་ཅིན་འདི་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། ཏེ་ད་ལཱ་འབད་ཐངས་ཀྱི་སྐོར་ལས་མདོར་བསྡུས་ཞུ་བ་ཅིན་ད་ལཱ་འདི་རང་ཆེཝ་དང་ཆུངམ་ཟེར་བལྟ་ནི་མིན་འདུག་ལགས། ག་སྨོ་ཟེར་བ་ཅིན་རང་རང་སོ་གི་སྤྲོ་བ་ལས་བརྟེན་འགྱོཝ་མས་པ་ལགས། ད་ང་གིས་ན་གཞོན་འདི་ཚུ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་རང་གི་སྤྲོ་བ་ག་ཡོད་མི་འདི་གུ་ར་ད་བརྩོན་ཤུགས་བསྐྱེད་དེ་འབད་བ་ཅིན་འབད་མ་ཚུགས་པའི་དཔེ་དང་སྲོལ་འདི་མིན་འདུག་ཟེར་ང་མནོཝ་མས་ལགས། ཁྱོད་ར་གིས་ད་རེས་ཀྱི་ཚོང་ལཱ་འདི་འགོ་མ་བཙུགས་པའི་གི་ཧེ་མ་ཚོང་ལཱ་གཉིས་འགོ་བཙུགས་ནུག་པ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ད་ཧེ་མ་གི་ཚོང་ལཱ་འབད་མི་གི་ཉམས་མྱོང་འདི་གཡོག་བཀོལ་ཞིནམ་ལས་ཏེ་ད་རེས་ཀྱི་ཚོང་རྐྱབ་པའི་སྐབས་སུ་ལུ་འདི་གི་ཁེ་ཕན་ག་དེ་སྦེ་ར་བྱུང་ཡི་ག་ཨ་ནི་གི་སྐོར་ལས་ཅིག་སླབ་གནང་། ད་ཅི་ཞུ་དོ་བཟུམ་སྦེ་ལགས། ད་ལཱ་ཅིག་འབད་འོང་པ་ཅིན་ཨ་ནི་གི་ལྟ་རྒྱ་མཐོང་རྒྱ་སྨོ་ལགས། ཨ་ནི་གི་ཡོན་ཏན་འདི་གི་ཤུགས་ལས་སྦེ་ད་ད་རེས་ཀྱི་ནཱ་འགོ་བཙུགསཔ་ད་ལུ་ག་ཅི་ཕན་ཐོགས་ཡི་ཟེར་བ་ཅིན་ལགས། དང་པ་ང་བཅས་ར་གིས་ལཱ་འབད་མི་དང་གཅིག་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན་ལགས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ར་གི་ཚོང་ནོར་མི་ལགས། ཨ་ནི་འདི་ཚུ་དང་གཅིག་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན། དེ་ལས་གསུམ་པ་ཟེརཝ་ད་ལུ་ད་ལས་སྡེ་སྦེ་འགོ་བཙུགས་ཞིནམ་ལས་ལས་སྡེ་ནང་ལུ་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན། ད་ཏི་རུ་མེན་སྨོ་ལགས། རྩིས་ཁྲ་ཨ་ནི་འདི་ཚུ་ག་དེ་སྦེ་ལག་ལེན་འཐབ་དགོཔ་ཨིན་ན། ཨ་ནི་གི་ཨ་ནི་ཡོན་ཏན་ཅིག་ཐོབ་ཅི་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ང་བཅས་ཀྱིས་ཏི་རུ་ར་འབད་རུང་ད་ང་བཅས་ཀྱིས་རང་རང་སོ་གི་རྩིས་ཁྲ་ནང་བཙུགས་བཞགཔ་ཨིན་པ་ལགས། ད་ད་ལྟོ་གི་བཟུམ་གྱི་གནས་སྟངས་དང་ད་ལྟོ་བཟུམ་གྱི་ཨ་ནི་འབད་བ་ཅིན་ད་ཨ་ནི་རང་གི་རྩིས་ཁྲ་ནང་བཙུགས་མི་འདི་གནམ་མེད་ས་མེད་རྟགས་གསལ་བཀལ་མི་ཚུགས་པས་ལགས། ད་རུང་ལཱ་ལས་སྡེ་གིས་འབད་འབད་ད་ལས་སྡེ་གི་ནང་ལུ་བཙུགས་ད་པ་ཅིན་ད་རུང་ཨ་ནི་ལུ་འདི་དྲང་དྲང་གི་ཐོག་ལས་སྦེ་བཞག་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་ན་གཞོན་གྱི་ལས་རིམ་ནང་ལུ་ན་གཞོན་རྟ་མགྲིན་ཚེ་དབང་དང་གཅིག་ཁར་ལུ་ཁོ་ར་གི་ཁ་རས་བཟོ་སྐྲུན་གྱི་ལས་སྡེ་ཅིག་ཨ་ནི་སྦེ་སྒོ་ཕྱེ་སྟེ་ཡོད་པའི་གི་སྐོར་ལས་སྦེ་ཕུལ་དོ་ཟེར་ཞུ་ནི་ལགས། དེ་ནང་ལུ་རྟ་མགྲིན་ཚེ་དབང་ཁོ་ར་གི་འོག་ལས་ལཱ་འབད་མི་གི་མི་ངོ་མ་དག་པ་ཅིག་ཨ་ནི་སྦེ་བཙུགས་ཏེ་གི་སྦེ་ཏེ་ད་རེས་ཁོ་ར་གི་ཚོང་འདི་ཨ་ནི་སྦེ་རྒྱུན་སྐྱོང་འཐབ་ཨིན་མས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ཐོན་ཐོན་ས་ར་ཡོདཔ་སྨོ། ཏེ་ད་ལྟོ་བལྟ་སྟེ་འབད་ཟེར་ཞུ་རུང་ན་གཞོན་ལཱ་གཡོག་མེད་པའི་གི་དཀའ་ངལ་གྱི་ཚད་གཞི་འདི་འབད་བ་ཅིན་མཐོ་སྦེ་ར་དེ་སྦེ་འདུག་པ། ཏེ་ཨ་ནི་སྦེ་འབདཝ་ད་ལུ་ད་ཁྱོད་ར་ན་གཞོན་ཅིག་ཨིན་མི་གི་ཆ་ལས་ད་རེས་ཁྱོད་ར་ཚོང་ལཱ་ཅིག་འགོ་བཙུགས་སྦེ་ཨ་ནི་སྦེ་རང་མགོ་རང་འདྲོངས་སྦེ་སྡོད་མི་ཅིག་ཨིན་མས་པ། ཏེ་ཨ་ནི་སྦེ་འབདཝ་ད་ལུ་ཁྱོད་ར་གིས་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ན་གཞོན་དང་འབྲེལ་བའི་གི་ལཱ་གཡོག་མེད་པའི་གི་དཀའ་ངལ་འདི་ཚུ་ག་དེ་སྦེ་ར་སེལ་ཚུགས་ནི་བཟུམ་སྦེ་མཐོངམ་ག་ཨ་ནི་གི་སྐོར་ལས་ཅིག། ད་ལཱ་གཡོག་མེད་པའི་དཀའ་ངལ་འདི་ཨིན་པས་ལགས། ང་བཅས་རྒྱལ་ཁབ་ནང་གནམ་མེད་ས་མེད་ཚ་གྱང་ཅན་ཅིག་མས་ལགས། ག་སྨོ་ཟེར་བ་ཅིན་ལོ་ཡར་ཡར་འགྱོ་རུང་ང་བཅས་ཨ་ནི་ན་གཞོན་ཚུ་ལཱ་མེད་མི་གི་གྱངས་ཁ་འདི་གནམ་མེད་ས་མེད་ཡར་སེང་འགྱོཝ་མས་ལགས། ཨིན་དེ་འབད་ཟེར་རུང་ད་མ་པ་ང་བཅས་ར་གཞུང་བཀའ་དྲིན་ཅན་འདི་གིས་སྨོ་ལགས། གོ་སྐབས་འདྲཝ་མ་འདྲཝ་སྣ་མིན་སྣ་ཚོགས་བརྩམས་བཞག་ནུག་ལགས། ཏེ་གཙོ་བོ་ར་ང་བཅས་ར་ན་གཞོན་ཆ་ཁྱབ་གདོང་བཟང་སྟེ་ཕྱག་ཞུ་འོང་དགོ་པས་ཟེར་ཞུ་ནི་ལགས། ད་ང་ར་བཟུམ་ཅིག་འབད་བ་ཅིན་ལགས། ད་རེས་ང་དང་གཅིག་ཁར་ད་མར་བྷུ་ཊཱན་ཧེལཐ་ཀེར་ལས་སྡེ་ནང་སྨོ་ལགས། ཕྱག་ཞུ་མི་མི་ངོམ་13ཡོད་ལགས། ཨ་ནི་ནང་ལས་ང་གིས་ཁོང་ཁ་ཕྱེ་བཏང་པ་ཅིན་ལགས། ད་ཁོང་གསུམ་འདི་མར་ལས་ཆོས་ཡོན་ཏན་ད་ལྟོ་གསརཔ་ལྟ་ས་བྱུང་མི་ལགས། དེ་ལས་བཞི་འདི་ང་བཅས་ར་ནད་མུ་གེ་པེན་ཌེ་མིག་ལས་བརྟེན་ཏེ་གིས་སྦེ་ཟ་ཁང་འདི་ཚུ་ལས་གཡོག་རྐྱབ་མི་འདི་ཚུ་བཙུགས་ཏེ་ཡོད་ལགས། དེ་ལས་གསུམ་འདི་ཁོང་བཟའ་ཚང་སྟབས་མ་བདེཝ་ལ་ལུ་ཨམ་སྲུ་ཁ་འབྱལ་འགྱོ། དེ་ལས་ག་ཡང་བལྟ་མི་མེད། ཏེ་ཁོང་ཁོང་ར་གིས་བཟའ་ཚང་སྐྱོང་དགོ་པས། ལཱ་འདི་འབད་དགོ་པས་སྦེ་ཨ་ནི་འདི་ཚུ་ཡང་བཙུགས་ཏེ་ཡོད་ཟེར་ཞུ་ནི་ལགས། ང་ར་འབད་ཚུགས་ཚུགས་སྨོ་ལགས། ཆུང་ཀུ་སྦེ་ཨ་ནི་བཟུམ་སྦེ་ད་ང་བཅས་ན་གཞོན་ག་ར་གིས་སྨོ་ལགས། རང་གི་གོ་སྐབས་ལེན། རང་གིས་ལཱ་ཅིག་བཟོ། ཏེ་རང་གིས་ལཱ་འབད་མི་ཆ་རོགས་ཚུ་བཙུགས་པ་ཅིན་ལོག་ཤུལ་ལས་ལཱ་མ་ཐོབ་པའི་དཀའ་ངལ་འདི་མི་འབྱུང་ནི་མས་ཟེར་ཞུ་ནི་ལགས། ལགས། ད་རྟ་མགྲིན་གྱིས་ཁྱོད་ར་གི་འོག་ལས་མི་13དེ་ཅིག་དེ་སྦེ་ལཱ་གཡོག་འདི་བྱིན་ཏེ་སྦེ་འདུག་པ་སྨོ། ཏེ་ཨ་ནི་སྦེ་འབདཝ་ད་ལུ་ད་རེས་ཁྱོད་ར་གི་ལས་སྡེ་འདི་གིས་ད་རིམ་བཞིན་དུ་འབད་བ་ཅིན་མ་དངུལ་བཟོ་མི་འདི་གིས་ཁོང་ལུ་དངུལ་ཕོགས་བྱིན་ནི་གི་ཐད་ཁར་ལས་འབད་རུང་ཡང་ད་འདི་ནང་ལུ་དངུལ་དང་འབྲེལ་བའི་གི་ལཱ་འབད་དགོཔ་འོང་པ་སྨོ། ཨ་ནི་གི་ཐད་ཁར་ལུ་ག་དེ་སྦེ་ར་རྒཔོ་བཙུགས་པས་ག། ད་ཁྱོད་ར་གི་ཚོང་འདི་ལས་བརྟེན་ཏེ་གིས་སྦེ་མ་དངུལ་འདི་ཚུ་ག་དེ་སྦེ་ར་བཟོ་ཚུགས་པས། དེ་ལས་ད་ཁྱོད་ར་གི་ལས་གཡོགཔ་འདི་ཚུ་ལུ་དངུལ་ཕོགས་འདི་སྤྲོད་པའི་གི་ནམ་དུས་ལུ་ག་དེ་སྦེ་ར་ལང་ཚུགས་པས་ག། འདི་ནང་ལུ་ད་དཀའ་ངལ་འདི་ཐོན་སྲིད་ནི་མས་པ་སྨོ། ཨ་ནི་སྦེ་འབདཝ་ད་ལུ་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་ག་དེ་སྦེ་ར་སེལ་ནི་ཡོད་ག། ཨ་ནི་གི་སྐོར་ལས་ཅིག། ལགས་ལགས། ད་ལཱ་འབད་བའི་དབང་དུ་བཏང་པ་ཅིན་ལགས། ང་བཅས་ཀྱིས་འདི་ད་ལྟོ་ཅ་ཆས་གཉིས་ར་འབད་དོ་བ་ལགས། ཏེ་ཨ་ནི་འདི་ཚུ་ང་བཅས་ཡར་བཟོ་སྒྲིག་འབད་དེ་ལས་ཕར་ཚོང་ཁང་ནང་ལུ་མར་བཏང་འབདཝ་ད་ཐེ་ཐེ་ཡར་སྦེ་ཐོབ་མས་ལགས། ཐེ་ཐེ་མར་སྦེ་ཐོབ་མས། ཏེ་ཨིན་དེ་འབད་ཟེར་རུང་ལགས་ངེ་གི་ཆ་རོགས་འདི་ཚུ་ལུ་ལགས་གྲོགས་རམ་འབད་མི་ད་རིས་ང་བཅས་ཡར་ལཱ་གཡོག་ལྷན་ཁག་གི་ཁ་ཐུག་ལས་ལགས་གྲོགས་རམ་གནང་སྟེ་ཡོད་ཟེར་ཞུ་ནི་ལགས། ཡར་ལས་མར་མི་ངོམ་རེ་རེ་ལུ་སྟོང་ཕྲག་ལྔ་ལྔ་གནང་སྟེ་ཡོད་ལགས། དེ་ལས་ཨ་ནི་གི་ཕྱེད་ཀ་སྟོང་ཕྲག་ལྔ་འདི་ང་བཅས་ར་ལས་སྡེ་ཁོངས་ལས་སྦེ་ཕྱེད་ཀ་ཕྱེད་ཀ་སྦེ་ཕུལ་དོ་ལགས། འབྲུག་གཞུང་གི་ཁ་ཐུག་ལས་ང་བཅས་ཚོང་ལཱ་འགོ་དང་པ་འགོ་བཙུགས་མི་འདི་ཚུ་ལུ་རྒྱབ་སྐྱོར་ཨ་ནེམ་ཅིག་མ་གཟིགས་པ་ཅིན་འདི་ཚོང་རྐྱབ་མི་ང་བཅས་ར་འབད་རུང་ད་ལང་མི་ཚུགས་པས་ཟེར་མནོཝ་མས་ལགས། ཏེ་ཐེ་ཐེ་ཡར་ཐོབ་སྨོ་ལགས། ཐེ་ཐེ་མར་ཐོབ། དེ་ལས་ཨ་ནི་ཏེ་ཁོང་ལུ་ལྟོ་ལོག་ཅིག་གཏང་དགོ་པས། དེ་ལས་ཚོང་འདི་ད་ཕྱི་རྒྱལ་ལས་འོང་མི་ཚོང་འདི་ཚུ་གིས་ང་བཅས་ར་ནང་གི་ཚོང་འདི་ཚུ་གོང་ཉུང་སྦེ་ཐོབ། དེ་ལས་ང་བཅས་རའི་ཚོང་པ་ཡོད་མི་འདི་ཚུ་གིས་ད་ཁོང་གིས་ཨ་ཙི་ཤུགས་བཏོན་དོ་བཟུམ་སྦེ་འགྱོ་འབདཝ་ད་ལུ་ད་ཆ་མཉམ་གྱིས་ཟེར་མི་ཟེར་མེན་སྨོ་ལགས། ལ་ལུ་གིས་ཨ་ནི་སྦེ་ཤུགས་བཏོན་འགྱོ་འབདཝ་ད་ང་བཅས་རའི་ཚོང་རྐྱབ་མི་ན་གཞོན་ང་བཅས་ཆ་ཁྱབ་ལུ་ད་ཐེ་ཐེ་ག་ཅི་ལོ་ཨ་ནི་བཟུམ་རྒྱབ་སྐྱོར་ཟེར་དགོཔ་འདི་ཁག་ཆེ་བས་ལགས། ཏེ་རྒྱབ་སྐྱོར་མ་ཐོབ་ཐོབ་ཟེར་བ་ཅིན་འདི་ཏེ་ཚོང་འདི་ཚུ་ལུ་མ་ཐོབ་ཐོབ་འགྱོཝ་མས་ཟེར་ཞུ་ནི་ལགས། ཏེ་ང་ར་གི་ཐོག་ལས་ད་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ཏེ་གོ་སྐབས་གནམ་མེད་ས་མེད་སྦོམ་འདུག་ལགས། ད་གོ་སྐབས་འདི་འདུག་ཟེར་ཞུ་དགོ་མི་དོན་དག་འདི་སྨོ་ལགས། ད་ལྟོ་ཚུན་ཚོད་ང་བཅས་ག་ཅི་ར་འབད་རུང་ཅ་ལ་ག་ར་ང་བཅས་ཕྱི་ཁ་ལུ་རེ་སྡོད་ནུག་པ་ལགས། དེ་མེན་ན་ང་བཅས་ར་ནཱ་འོང་ང་བཅས་ར་གིས་ཨ་ནི་སྦེ་བཟོ་སྒྲིག་འབད་ང་བཅས་ར་གིས་ནཱ་ལུ་བཀྲམ་འབད་བ་ཅིན་འདི་འོས་འབབ་གནམ་མེད་ས་མེད་སྦོམ་ཐོབ་མས་ཟེར་ཞུ་ནི་ལགས། ད་རྟ་མགྲིན་གྱིས་ད་རིས་ཁྱོད་ར་གི་བྷུ་ཊཱན་ཧེལཐ་ཀེར་ཟེར་མི་གི་ལས་སྡེ་འདི་འགོ་བཙུགས་ཏེ་གིས་སྦེ་དེ་ནང་ལུ་གསོ་བའི་གི་ལཱ་འབད་མི་འདི་ཚུ་གི་གྱོན་ཆས་ལས་འགོ་བཙུགས་ཏེ་གིས་སྦེ་ཏེ་ཁ་རས་འདི་ཚུ་ཨ་ནི་སྦེ་བཟོ་སྐྲུན་འབདཝ་ཨིན་མས་སྨོ། ཨ་ནི་སྦེ་འབདཝ་ད་ལུ་ད་དེ་བཟོ་སྐྲུན་འབད་བའི་གི་ནམ་དུས་ལུ་ཁྱོད་ར་གི་འོག་ལས་ལཱ་འབད་མི་འདི་ཚུ་ལུ་སྦྱོང་བརྡར་བྱིན་དགོཔ་འདི་ཁག་ཆེ་བས་སྨོ། ཕྲང་ཕྲང་ས་ཕར་འགྱོ་སྦེ་ད་གྲི་བཙེམ་གྱི་བཙོ་བཀལ་བཞག་པ་མི་བཏུབ་པས་པ། ཁ་རས་བཙེམ་དགོཔ་འདྲཝ་ཅིག་འབད་བ་ཅིན་ཁ་རས་འདི་ག་དེ་སྦེ་བཙེམ་ཨིན་ན་འདི་གི་ལམ་ལུགས་ཅིག་ཤེས་དགོ་པས་སྨོ། ཏེ་ད་གསོ་བའི་གི་ལས་རོགསཔ་འདི་ཚུ་གི་གྱོན་ཆས་ཀྱི་ཐད་ལས་འབད་རུང་ཡང་དེ་ནང་ལུ་བཙེམ་ཐངས་དང་དེ་ལས་འབད་ཐངས་བཅའ་ཐངས་ལེ་ཤ་འདུག་པ་སྨོ། ཨ་ནི་སྦེ་འབདཝ་ད་ལུ་ཏེ་ཁྱོད་ར་གི་ལཱ་འབད་མི་འདི་ཚུ་ལུ་སྦྱོང་བརྡར་འདི་ཚུ་ག་དེ་སྦེ་ར་བྱིན་ག་ཨ་ནི་གི་སྐོར་ལས་ཅིག། ད་ཨ་ནི་ལཱ་མ་འབད་ཧེ་མ་སྦྱོང་བརྡར་འདི་ཁག་ཆེ་ལགས། སྦྱོང་བརྡར་ང་ར་འགྱོ་ང་ར་རྐྱབ་སྦེ་ཏེ་ལོག་ནཱ་འོང་སྦེ་ཏེ་ང་གིས་ཆ་རོགས་འདི་ཚུ་ལུ་ནཱ་འཛོལཝ་ད་ལུ་ལགས། བདུན་ཕྲག་གཅིག་གི་རིང་ལུ་ང་གིས་སྦྱོང་བརྡར་འདི་བྱིན་པས་ལགས། ཏེ་སྦྱོང་བརྡར་འདི་ད་བྱིན་མི་སྐབས་སུ་ལུ་ལགས། ད་འཕྲུལ་ཆས་ཀྱི་སྐོར་ལས་ག་ར་རྒྱས་ཤིང་རྒྱས་སྦེ་བཤད་དེ་སླབ་ཨིན་ལགས། ད་འཕྲུལ་ཆས་འདི་སྐོར་ལས་ཞུ་བ་ཅིན་སྨོ་ལགས། འཕྲུལ་གྱི་ཨམ་འདི་ནང་ལུ་ངོ་སྤྲོད་འབད་ནི་རྐྱངམ་ཅིག་འབད་དོ་བ་ལགས། དང་པ་ར་ད་ཨ་ནི་ངོ་སྤྲོད་འབད་ཞིནམ་ལས་ཏེ་ཁོང་ག་ར་ཧ་གོ་ཟེར་ཞུ་ནི་ལགས། ད་ཨ་ནི་འཕྲུལ་ཆས་འདི་མ་པ་ང་བཅས་འབྲུག་རྒྱལ་ཁབ་ནང་འགོ་དང་པ་ཨིན་ལགས། ཨ་ནི་འཕྲུལ་ཆས་སྦོམ་སྦེ། ཏེ་ཨ་ནི་འཕྲུལ་ཆས་འདི་ལུ་ར་ང་བཅས་ཀྱིས་ས་ཡ་ལྔ་དང་ཚག་བདུན་བྱིན་ཡི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་འཕྲུལ་ཆས་འདི་ཆ་མཉམ་ཉིནམ་གཅིག་ལུ་ང་བཅས་ཀྱིས་ལཱ་འབད་ང་བཅས་འབྲུག་རྒྱལ་ཁབ་མ་ཚད་ང་བཅས་ཕྱི་རྒྱལ་ཁབ་ལུ་ཡང་ཚོང་འབྲེལ་འབད་ཚུགས་པའི་གོ་སྐབས་སྦོམ་ཅིག་ཡོད་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་ནམ་ར་གནང་སྟེ་འབད་ས་ཅིག་རུང་ང་བཅས་ར་གི་མ་འོངས་འབྲུག་རྒྱལ་ཁབ་འདི་ད་རེས་ཀྱི་ན་གཞོན་འདི་ཚུ་གི་ལག་པར་ཨིན་ཟེར་ཨ་ནི་སྦེ་གསུངས་གསུངས་ས་ར་ཡོདཔ་སྨོ། ཏེ་ཨ་ནི་སྦེ་འབདཝ་ད་ལུ་ཤུལ་ལས་ཏེ་ང་བཅས་ར་གི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ན་གཞོན་འདི་ཚུ་གི་ལག་པར་ཨིན་མས་པ། ཏེ་ཨ་ནི་སྦེ་འབདཝ་ད་ལུ་ཁྱོད་ར་ན་གཞོན་ཅིག་ཨིན་མི་གི་ཆ་ལས་མ་འོངས་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ག་ཅི་ར་འབད་ནི་གི་མནོ་བསམ་ཡོད་ག། མ་པ་ད་ལྟོ་ཁྱོད་ཀྱི་ལས་སྡེ་འདི་འགོ་བཙུགས་ཏེ་གིས་སྦེ་ལོ་བཞི་ལྷགཔ་ཅིག་སྦེ་འགྱོ་ཅི་ར་ཨིན་མས་སྨོ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ཁྱོད་ཀྱི་ད་ཉམས་མྱོང་དང་འཁྲིལ་ཏེ་གིས་སྦེ་ཏེ་ཁྱོད་ར་ཏེ་ལས་སྡེ་འདི་ར་འཕྲོ་མཐུད་དེ་གིས་སྦེ་འབད་ནི་ཨིན་ན་ཡང་ཅིན་ད་གཞན་མི་ཅིག་འབད་ནི་གི་མནོ་བསམ་ཡོད་ག། ཏེ་ག་དེ་སྦེ་ར་འབད་ནི་གི་མནོ་བསམ་ཡོད་ག། ཨ་ནི་གི་སྐོར་ལས་ཅིག། ལགས་སོ། ང་རའི་ཁ་ཐུག་ལས་འདི་ག་དེ་དྲག་དྲག་རྩ་འགེངས་ནི་གི་རེ་བ་དང་སྨོན་ལམ་ཡོད་ལགས། ད་ཨ་ཙི་ཅིག་ནཱ་ལས་མར་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བ་ཅིན་ལགས། ད་ལོ་གཉིས་གསུམ་དེ་ཅིག་ནང་ལུ་ང་བཅས་ཀྱི་སྨན་ཁང་ནང་ལུ་ཁག་ཆེ་བའི་གི་སྨན་ལགས། ཨ་ནི་འདི་ཚུ་ཡང་ད་ང་བཅས་ཀྱིས་བཀྲམ་སྤེལ་འབད་ནི་གི་ལས་རིམ་ཅིག་བརྩམ་དོ་ཟེར་ཞུ་ནི་ལགས། དང་པ་ཅིག་ང་བཅས་ར་ནཱ་ར་བཟོ་སྐྲུན་འབད་བ་ཅིན་འདི་དྲག་པས་སྨོ་ལགས། ཨ་ནི་སྨན་འདི་ཚུ་ག་ར་ལོག་ཤུལ་ལས་ནཱ་གི་ང་བཅས་ར་རྒྱལ་ཁབ་ནང་ར་བཟོ་སྐྲུན་འབད་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི་ལགས། ད་ཅི་ཁྱོད་ར་གི་འོག་ལུ་ལཱ་འབད་མི་མི་13་དེ་ཅིག་ཡོད་ཟེར་མས་པ་སྨོ། ཨ་ནི་སྦེ་འབདཝ་ད་ལུ་ལ་ལུ་ཏེ་ཕམ་ཡར་འགྲིལ་འགྱོ་མི་ཨིན་མས་སྨོ། ཏེ་ལ་ལུ་འབད་བ་ཅིན་ན་ཧིང་གཞེས་ཧིང་ཏེ་ནད་ཡམས་ལས་བརྟེན་ཏེ་གིས་སྦེ་དེ་ནང་ལུ་གཡོག་བྱང་མི་འདི་ཚུ་མང་ཤོས་ཅིག་ར་ཏེ་བཟའ་ཚང་ནང་ལུ་སྟབས་མ་བདེཝ་ཐོན་དཀའ་ངལ་ཕོག་མི་གི་མི་ངོམ་ཙང་ཙ་ཁྱོད་འོག་ལུ་ལཱ་འབད་འབད་ནི་སྦེ་འདུག་པ་སྨོ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་དང་དེ་ལས་གཞན་མི་དཀའ་ངལ་འདི་བརྟེན་ཏེ་གིས་སྦེ་སེམས་ཁམས་དང་འབྲེལ་བའི་གི་ཏེ་སྟབས་མ་བདེཝ་འདི་ཚུ་ཐོན། དེ་ནང་ལུ་ཏེ་ན་གཞོན་འདི་ཚུ་གིས་མང་ཆེ་ཤོས་ཅིག་ཏེ་ད་ཆང་དང་སྨྱོ་རྫས་ལུ་ཤུགས་ཐལ་ཏེ་གིས་སྦེ་ཨ་ནི་སྦེ་མི་ཚེ་འཕྲོ་བརླག་བཏང་སྦེ་ལུས་མི་འདུག་པ་སྨོ། ཏེ་ཨ་ནི་སྦེ་འབདཝ་ད་ལུ་དེ་བཟུམ་གྱི་བྱ་ངན་འདི་ཚུ་མི་འབྱུང་ནི་གི་དོན་ལུ་ད་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ན་གཞོན་ཁོང་ར་གི་ཁ་ཐུག་ལས་འབད་རུང་ཡང་ཏེ་དེ་ནང་ལུ་ག་ཅི་ར་འབད་དགོཔ་བཟུམ་ཅིག་སྦེ་མཐོངམ་མས་ག། ཨ་ནི་གི་སྐོར་ལས་ཅིག་སླབ་གནང་། བྱ་བ་ངན་པའི་དབང་ལུ་ཐལ་ནི་གི་མེན་སྨོ་ལགས། ད་བྱ་བ་ངན་པའི་དབང་ལུ་ཐལ་ནི་གི་དེ་ད་མ་པ་ང་བཅས་ར་ག་ར་གིས་སྤྱི་རུབ་ཀྱི་ཧོངས་ལས་གཟིགས་དགོཔ་འདི་ཁག་ཆེ་ལགས། དམ་ཚིག་དང་ད་སློབ་ཕྲུག་འབད་བ་ཅིན་སློབ་དཔོན་ཆ་ཁྱབ་མེན་སྨོ་ལགས། སློབ་དཔོན་ཆ་ཁྱབ་ཀྱིས་རུང་མ་བཏུབ་བཏུབ་མཛད་དེ་ལགས། ད་ལྟོ་ཚུན་འབད་ཅི་རུང་ལགས། དེ་ལས་ནད་པ་ཟེརཝ་ད་ཁྱིམ་ནང་ལྷོད་པའི་སྒང་ལས་ཕམ་འདི་ཚུ་མས་ལགས། ད་ཕམ་འདི་ཚུ་གི་ཧོངས་ལས་འབད་རུང་ད་རང་གི་བུ་ཚ་འདི་ག་ཏེ་འགྱོ་ཡི་ན་ག་ཅི་འབད་ཡི་ན་ཨ་ནི་འདི་ད་ཤེས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་ར་གི་ཧོངས་ལས་འབད་བ་ཅིན་ག་དེ་སྦེ་མཇལཝ་སྨོ་ཟེར་བ་ཅིན་ཕམ་འདི་ཚུ་ར་རུང་ཁོང་ར་ད་ལཱ་དང་ཏེ་ཚ་གྱང་སྡུག་བསྔལ་ཡོད་དེ་འབད་ཅི་རུང་ད་རང་གི་ཨ་ལུ་ལུ་འདི་ད་དུས་ཚོད་ཅིག་ལོགས་སུ་སྦེ་བཏོན་ཏེ་གིས་ད་ཁོང་དང་གཅིག་ཡང་ཧབ་ཏ་གཅིག་ནང་འབད་རུང་འབད་སོང་ཉིནམ་རེ་ནང་ལུ་མི་ཟླ་ལྔ་མི་ཟླ་དྲུག་དེ་ཅིག་ཨ་ལུ་འདི་ཚུ་དང་གཅིག་ཁོང་ར་དུས་ཚོད་བཏོན་ཏེ་གིས་ཁ་སླབ་སྟེ་འབད་སོང་བ་ཅིན་བསླབ་བྱ་འདི་ཚུ་མ་བཏུབ་བཏུབ་བྱིན་པ་ཅིན་ལོག་ཤུལ་ལས་ཨ་ལུ་འདི་ཚུ་ཡང་བྱ་བ་ངན་པའི་དབང་ལུ་མི་ཐལ་ནི་མས་ཟེར་མནོཝ་མས་ལགས། ང་རའི་ཁ་ཐུག་ལས་འབད་བ་ཅིན་ད་གཙོ་བོ་ར་སློབ་དཔོན་འདི་དང་ཕམ་འདི་མས་ལགས། དེ་ལས་ད་ང་བཅས་ར་ལྟ་རྟོག་ས་སྨོ་ལགས། ལྟ་རྟོག་ས་འདི་ཚུ་གིས་འབད་རུང་བཅུད་ཡོད་པའི་གི་ལཱ་སྨོ་ལགས། ཞལ་འཛོམས་བཟུམ་ཅིག་ཡང་སྦྱོང་བརྡར་བཟུམ་ཅིག་མངམ་ར་སེམས་ཕམ་གྱི་ནད་གཞི་འདི་ད་གཙོ་བོ་ར་གནད་དོན་འདི་ག་ཅི་སྐོར་ལས་བྱུང་ལཱ་འགྱོ་མ་བཏུབ་པའི་སྐོར་ལས་སེམས་ཕམ་གྱི་ནད་གཞི་ཐོན་མི་འདུག་སྨོ་ལགས། དེ་ལ་ལུ་ཅིག་ད་རང་རང་སོའི་གཉེན་དང་འགྲོགས་ཀྱི་བར་ན་ཡང་སེམས་ཕམ་གྱི་ནད་གཞི་ཐོན་མི་འདུག། ད་ཨ་ནི་འབདཝ་ད་ད་སེམས་ཕམ་གྱི་ནད་གཞི་ཐོབ་ནི་གི་འདི་དོན་དག་ལེ་ཤ་དགོ་པས་པ་ལགས། དེ་ཨིན་མི་ནང་ལས་དོན་དག་སྦོམ་དང་ཆུང་ཀུ་ཟེར་མིན་འདུག་ལགས། ད་ཨ་ནི་འབདཝ་ད་གཙོ་བོ་ར་སེམས་ཕམ་གྱི་ནད་གཞི་རང་ཡོད་པ་ཅིན་ལགས། ཕྲང་ཕྲང་རང་གིས་ད་ད་རེས་གསོ་བའི་ལྷན་ཁག་གི་འོག་ལུ་ཞབས་ཏོག་ལོགས་སུ་སྦེ་ར་བྱིན་མས་ལགས། ཨ་ནི་ནང་འགྱོ་ཁོང་དང་གཅིག་ཁར་མཇལ། དེ་ལས་རུང་ཁོང་མཁས་མཆོག་མས་ལགས། ཨ་ནི་འདི་ཚུ་གཅིག་ཁར་ཁ་རེ་སླབ། ཏེ་རང་གི་ནང་ཡོད་མི་ག་ར་ཁོང་ལུ་ཞུ་བ་ཅིན་ཨ་ནི་མཁས་མཆོག་དང་གཅིག་ཁར་མཇལ་བ་ཅིན་འདི་སེམས་ཕམ་གྱི་ནད་གཞི་འདི་མི་ཐོབ་སྨོ་ཟེར་མནོཝ་མས་ལགས། ན་གཞོན་འདི་ཚུ་གི་བར་ན་ལུ་ཏེ་སེམས་ཁམས་ཀྱི་ནད་གཞི་དང་འབྲེལ་བའི་གི་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཁྱོད་ར་གིས་སླབ་དོ་བཟུམ་སྦེ་གསོ་བའི་ལྷན་ཁག་གི་འོག་ལུ་ཏེ་རོགས་མཁས་མཆོག་ག་དེ་ཅིག་འདུག་སྨོ། འདི་ཚུ་དང་གཅིག་ཁར་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་འདི་ནང་ལུ་དང་པ་ཅིག་ལུ་ནད་གཞི་འདི་མ་ཐོབ་པའི་ཁར་ལུ་ཏེ་གཉིས་པ་ཅིག་ལུ་ཐོབ་ནི་འབད་རུང་ཡང་བཀག་ཚུགས་ནི་གོ་སྐབས་འདུག་པ་སྨོ། ད་དེ་དང་གཅིག་ཁར་ད་ལྟོ་བྷུ་ཊཱན་ཧེལཐ་ཀེར་ཟེར་མི་གི་ནང་ལུ་ད་ལྟོ་ཏེ་ཁྱོད་ར་རྩིས་ཏེ་གིས་སྦེ་མི་14་དེ་ཅིག་འདུག། ད་ཁྱོད་ཀྱིས་ཏེ་ན་གཞོན་ལེ་ཤ་ཅིག་ལུ་ར་གཡོག་གི་གོ་སྐབས་ཨ་ནི་སྦེ་བྱིན་ཏེ་སྦེ་འདུག་པ། ཏེ་ད་འཕྲོ་མཐུད་དེ་གིས་སྦེ་ཁྱོད་ར་གི་ལས་སྡེ་འདི་ནང་ལུ་ཏེ་ན་གཞོན་ལཱ་གཡོག་མེད་པར་དཀའཝ་སྤྱད་སྦེ་ཨ་ནི་སྦེ་སྐྱིད་སྡུག་ཕོག་སྟེ་གིས་སྦེ་སྡོད་མི་འདི་ཚུ་ལུ་ཁྱོད་ཀྱིས་གཡོག་གི་གོ་སྐབས་ཅིག་ག་དེ་སྦེ་ར་བྱིན་ཚུགས་ནི་མས་ག། ཨ་ནི་གི་སྐོར་ལས་ཅིག། ལགས་སོ་ལགས། ད་མ་པ་ང་བཅས་ཀྱི་འདི་ད་ལྟོ་ད་ཆུང་ཀུ་སྦེ་ཨིན་སྨོ་ལགས། བཟོ་གྲྭ་ཆུང་བ་དང་ནང་བཟོ་གི་ནང་ལུ་ང་བཅས་ཆུང་ཀུ་བཟོ་གྲྭ་ཆུང་བ་སྦེ་འབད་ནི་དེ་གིས་ལགས། ད་ང་བཅས་ཀྱི་ཧོངས་ལས་གོ་སྐབས་འདི་ད་ང་བཅས་ཀྱིས་ག་དེམ་ཅིག་བྱིན་ཚུགས་ཚུགས་བྱིན་དོ་ལགས། ད་ལྟོ་ང་བཅས་ར་ནཱ་འཕྲུལ་ཁང་ནང་ལུ་མི་13་དེ་ནད་འདི་དགོཔ་འབད་དོ་བ་ལགས། ད་དེ་བཟུམ་མའི་ང་རྫོང་ཁག་གཞན་མི་ནང་ལས་ཕར་ད་ལྟོ་ང་བཅས་ཀྱི་ང་བཅས་ར་གི་ཚོང་འབྲེལ་གྱི་ངོ་ཚབ་བཙུགས་མ་ཚུགས་ལགས། ཏེ་ཨ་ནི་གི་གོ་སྐབས་ཅིག་ཡོད་ལགས། ཚོང་འབྲེལ་གྱི་ངོ་ཚབ་འབད་ནི་གི། ད་ཁོང་འདི་ཚུ་ཕྲང་ཕྲང་ད་ང་བཅས་ར་ནཱ་ཐིམ་ཕུག་ལུ་སྡོད་མ་དགོ། དེ་འབདཝ་ད་ཁོང་ཁོང་ར་སྡོད་སའི་ས་གོ་ནང་ལུ་ཨ་ནི་ནང་ལུ་ད་གོ་སྐབས་ཅིག་ཡོད་ལགས། ད་གཉིས་པ་ཟེརཝ་ད་ད་ལཱ་གི་སྦྱོང་བརྡར་ལགས། ད་ང་བཅས་ནང་ལུ་འོང་མི་ཡོད་ལགས། ཏེ་ན་ཧིང་འབད་བ་ཅིན་ཁོང་ལྔ་ཨིན་ན་ཅིག་འོང་ཡི་ལགས། ཨ་ནི་འདི་ཚུ་ཡང་ང་བཅས་ར་ལཱ་གི་སྦྱོང་བརྡར་འདི་ཚུ་ཡང་ནང་ལུ་འབྲེལ་གཏོགས་འབད་དོ་ཟེར་ཞུ་ནི་ལགས། ལགས་སོ། ད་ཁྱོད་ཀྱིས་ན་གཞོན་འདི་ཚུ་ལུ་ལཱ་གཡོག་བྱིན་ནི་གི་ཐབས་ལམ་ཡང་ཨ་ནི་སྦེ་སྟོན་ཏེ་གིས་སྦེ་འདུག། དེ་དང་གཅིག་ཁར་ཏེ་ད་ན་གཞོན་ཏེ་དཔེ་ཆ་ལྟ་ཚར་ཏེ་གིས་སྦེ་དེ་ནང་ལུ་ལཱ་གཡོག་གི་སྦྱོང་བརྡར་འབད་དགོ་མནོ་མི་འདི་ཚུ་ལུ་ཡང་དེ་སྦེ་གོ་སྐབས་འདི་ཚུ་མ་བཏུབ་བཏུབ་སྦེ་ར་བྱིན་ནུག་པ་སྨོ། ཏེ་ཨ་ནི་སྦེ་འབདཝ་ད་ནཱ་ལས་ཕར་ཡང་འཕྲོ་མཐུད་ནི་གི་མནོ་བསམ་འདུག་སྨོ། མནོ་བསམ་ཡོད་ལགས། ཏེ་ཨིན་མི་ནང་ལས་ང་བཅས་ལོགས་སུ་སྦེ་ར་ག་ཅི་འབད་དོ་ཟེར་བ་ཅིན་ལགས། དང་ཞག་འབད་བ་ཅིན་སྨོ་ལགས། ང་དང་གཅིག་ཁར་ལཱ་འབད་མི་ཁོང་གསུམ་དེ་ང་གིས་ག་ཅི་འབད་ཟེར་བ་ཅིན་ད་ལཱ་གི་ཉམས་མྱོང་ཡོད་པའི་ཁར་ལུ་ཁོང་ཁོང་རའི་ཚོང་འབྲེལ་འགོ་བཙུགས་ནི་གི་སྤྲོ་བ་འདུག་པ་ལགས། ཨ་ནི་འདི་ཚུ་ཡང་ད་ང་གིས་ཆ་རོགས་འབད་དོ་ཟེར་ཞུ་ནི་ལགས། ད་ཁོང་ལུ་ཡི་གུ་པོ་རོ་པོ་ཟལ་བཟོ་ནི་ལས་འགོ་བཙུགས་ཏེ་དེ་ལས་གནས་སྐབས་ད་ཨ་ནི་ཚུ་ཡང་སྟོན་བྱིན་ནི་ད་ཆ་རོགས་རིན་མེད་སྟོང་པ་སྦེ་འབད་དོ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཁྱོད་ཀྱི་ལས་སྡེ་འདི་ལས་བརྟེན་ཏེ་གིས་སྦེ་ན་གཞོན་འདི་ཚུ་ལུ་གོ་སྐབས་ཐོབ་པའི་ནང་ལས་ཏེ་ད་ཁྱོད་ཀྱིས་དོ་རུང་ཁོང་ན་གཞོན་ཚོང་རྐྱབ་ནི་གི་ནང་ལུ་སྤྲོ་བ་ཡོད་མི་འདི་ཚུ་ལུ་གོ་སྐབས་མ་བཏུབ་བཏུབ་སྦེ་ཨ་ནི་སྦེ་བྱིན་དོ་ཨིན་མས། ཏེ་ད་དགེ་བའི་གི་ལཱ་ཤེས་མི་འབད་དགོཔ་ག་ནི་ཡང་མིན་འདུག་ཟེར་མནོཝ་མས་ལགས། ད་འདི་ཏེ་ཨ་ནི་སྦེ་འབདཝ་ད་ད་ཁྱོད་ར་གི་ཁ་ཐུག་ལས་ང་བཅས་ཀྱི་ལས་རིམ་ཉན་གསན་མི་གི་ན་གཞོན་འདི་ཚུ་ལུ་ཚོང་ལཱ་ཅིག་འབད་དགོ་དེ་འབད་སོང་ཅི་རུང་འདྲ། མི་ཚེ་ནང་ལུ་རང་མགོ་རང་འདྲོངས་སྦེ་སྡོད་དགོ་དེ་འབད་སོང་ཅི་རུང་འདྲ། ཁྱོད་རའི་ཁ་ཐུག་ལས་ཁག་ཆེཝ་སླབ་ནི་རེ་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཅིག་ཕུལ་གེ། ལགས་སོ་ལགས། ད་མཇུག་ར་ད་ངེའི་ཧོངས་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ལགས། ད་དང་པ་ཅིག་ལུ་མ་པ་རང་གི་སྤྲོ་བ་དང་འཁྲིལ་དགོ་པས་ལགས། ལཱ་ག་ཅི་འབད་ནི་ཨིན་དེ་འབད་སོང་ཅི་རུང་ལགས། ད་དང་པ་ཅིག་རང་ལུ་སྤྲོ་བ་ཡོད། ད་རང་ལཱ་ཅིག་འགོ་བཙུགས་ནི་ཨ་ནི་སྦེ་ར་མི་སྡོད་ཟེར་མནོ་བ་ཅིན་སྨོ་ལགས། ད་རང་གི་གནས་སྐབས་ག་ཡོད་མི་དེ་རང་གིས་ཤེསཔ་མཐོངམ་ལྟ་རྟོག་ཚ་སྙིང་ཉེཝ་ད་བསྟུན་གྲོས་ཅིག་ད་ང་བཅས་ཀྱིས་ག་ཅི་འདུག་ཟེར་བ་ཅིན་ཨ་ནི་འདུག་པ་ལགས། ང་བཅས་ར་གི་སེམས་ཁ་ལུ་ད་ང་གིས་ད་ལྟོ་ངེའི་ནང་ཡོད་མི་གི་གནས་སྐབས་དེ་ཡང་རོགས་ལུ་སླབ་ད་བཟུམ་ཅིག་འབད་བ་ཅིན་ད་ཁོ་གིས་ད་ལྟོ་ཁོ་གིས་འབད་ནི་མས་ཟེར། ཡང་ཁོ་གིས་ཨ་ཁུ་འབག་འོང་ཟེར་ལགས། ཨ་ནི་བཟུམ་མེན་པར་ལགས། རང་གི་ནང་ཡོད་མི་གི་ལཱ་འབད་ནི་གི་སྤྲོ་བ་ཡོད་པ་ཅིན་རང་གི་གནས་སྐབས་ཅིག་ཡོད་པ་ཅིན་དེ་མི་ག་དེ་མང་མང་ལུ་སླབ་ཚུགས་པ་ཅིན་སྨོ་ལགས། ཁོང་ཁོང་ར་གི་ཁོང་ར་དང་བསྟུན་པའི་ཡོན་ཏན་ཅིག་འོང་སྨོ་ལགས། ཨ་ནི་གི་བསམ་འཆར་བསྡུ་ལེན་འབད་བ་ཅིན་ཏེ་རང་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ཏེ་གཙོ་བོ་ར་ལཱ་མ་འབད་ཧེ་མ་བསམ་འཆར་དེ་དྲི་དགོ་པས་ལགས། རང་གིས་ཤེསཔ་མཐོངམ་དེ་ལས་ གནས་སྐབས་འདི་ད་ལཱ་འབད་ནི་གི་སྤྲོ་བ་ཡོད་པ་ཅིན་ད་བསམ་འཆར་བསྡུ་ལེན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་སྨོ་ལགས། ལས་རིམ་ག་ཅི་ར་འབད་དེ་འབད་ཅི་རུང་ལགས། ཨ་ནཱ་ལས་མར་བཅའ་མར་གཏོགས་རང་གི་ཡོན་ཏན་ཅིག་ལེན། ཨ་ནི་འབད་བ་ཅིན་དེ་གོ་སྐབས་ཨ་ནེམ་ཅིག་གཞུང་གིས་རིན་མེད་སྟོང་པ་གནང་མས་སྨོ་ལགས། ཨ་ནི་འདི་ཚུ་རང་གིས་གོ་སྐབས་ག་དེ་དྲག་དྲག་ལེན་འབད་བ་ཅིན་དེ་མི་ཚེ་ནང་ལུ་སྨོ་ལགས། དེ་ལཱ་འབད་མ་ཚུགས་པའི་དཔེ་དང་ཟེར་མིན་འདུག་ཟེར་ཞུ་ནི་ལགས། ལགས་སོ་ལགས། ད་རིས་ཀྱི་ན་གཞོན་མ་འོངས་ཀྱི་འགོ་ཁྲིདཔ་ཟེར་བའི་ན་གཞོན་གྱི་ལས་རིམ་ཕུལ་ནི་གི་དུས་ཚོད་འདི་ནེ་ཅིག་སྦེ་ཚང་མི་མས་ཟེར་ཞུ་ནི་ལགས། ད་རིས་ཀྱི་ན་གཞོན་གྱི་ལས་རིམ་ནང་ལུ་འབད་བ་ཅིན་ན་གཞོན་རྟ་མགྲིན་ཚེ་དབང་དང་གཅིག་ཁར་ལུ་ཏེ་ཁོ་ར་གི་ལས་སྡེ་ཅིག་འགོ་བཙུགས་ཡོད་པའི་གི་སྐོར་ལས་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་ཁོ་ར་གི་ལས་སྡེ་གི་མིང་འདི་འབད་རུང་བྷུ་ཊཱན་ཧེལཐ་ཀེར་ཟེར་ནི་སྦེ་སླབ་ཨིན་མས་ཟེར་ཞུ་ནི། ཁོ་གི་ལས་སྡེ་འདི་འགོ་བཙུགས་ཏེ་གི་སྦེ་ལོ་བཞི་ལྷགཔ་ཅིག་ཡར་སོང་ནུག་ལགས། དེ་ནང་ལུ་ཁོ་གིས་ད་ཁོ་ར་དང་འདྲ་བའི་གི་ན་གཞོན་འདི་ཚུ་ལུ་གཡོག་གི་གོ་སྐབས་བྱིནམ་མ་ཚད་ན་གཞོན་དཔེ་ཆ་ལྟ་ཚར་མི་འདི་ཚུ་ལུ་ཡང་གནས་སྐབས་ཀྱི་གཡོག་གི་སྦྱོང་བརྡར་འདི་ཚུ་ཡང་བྱིན་ཏེ་སྦེ་ཏེ་ཁོ་ར་དང་འདྲ་སྟེ་གི་ན་གཞོན་འདི་ཚུ་ལུ་ཆ་རོགས་མ་བཏུབ་བཏུབ་སྦེ་འབད་མི་གི་གཞོན་ཆུང་ཅིག་ཨིན་མས་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་འདི་གིས་ཏེ་ན་གཞོན་ལས་རིམ་གསན་སྡོད་མི་འདི་ཚུ་ལུ་བློ་སྟོབས་ཅིག་དང་དེ་ནང་ལས་ཕར་ལུ་རང་གི་མི་ཚེ་འདི་རང་མགོ་རང་འདྲོངས་སྦེ་སྐྱོང་དགོཔ་འདི་ག་དེ་ཅིག་ཁག་ཆེཝ་ཨིན་ན། ཏེ་རང་མགོ་རང་འདྲོངས་སྦེ་སྐྱོང་ཐབས་ལུ་ཐབས་ཤེས་ལེ་ཤ་ར་ཡོད་པའི་གི་ནང་ལས་ཏེ་ད་ལྟོ་རྟ་མགྲིན་ཚེ་དབང་གིས་འབད་དོ་བཟུམ་གྱི་ཐབས་ཤེས་འདི་མ་བཏུབ་མིན་ནུག་ཟེར་བའི་གི་ཏེ་མནོ་བསམ་བཏང་སྟེ་གི་སྦེ་ཨ་ནེ་སྦེ་བཞུགས་བཞུགསཔ་འོང་ཟེར་མནོ་བའི་གི་རེ་བ་ཡོད་ལགས། དེ་དང་གཅིག་ཁར་ཏེ་ད་རིས་ཀྱི་ན་གཞོན་གྱི་ལས་རིམ་འདི་གིས་ཕན་ཐོགས་ཐོགསཔ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་དང་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་རྣམ་རྒྱལ་ཆོས་སྒྲོན་གྱིས་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། གི་བུམོ་ཁྱོད་མེད་ན་སྡུག་ཧིང་ཁ་མེདཔ་བཟུམ་སྦེ། ག་ཏེ་འགྱོ་རུང་རྩ་ལས་མ་ཆགས། ང་ཁྱོད་ལུ་ཧིང་ལས་དགའ། ལས་མི་ལས། འཇའ་མི་འཇའ། ལས་མི་ལས། འཇའ་མི་འཇའ། ད་ལྟོ་དགའ་བའི་སེམས་ནི་དུས་ཚོད། ལུས་སེམས་མ་འགྱུར་བདེན་ཆ་བཞུགས་ན། ཨ་ལ་ལ་ལ། ཨའི་ཨ་ལོ་ཨེ། གནམ་མེད་ས་མེད་ཕོཝ་ན་མས། ཨའི་ཨ་ལོ། སྐལ་བཟང་སྨན་ཁང་འགྱོ་གེ་ཝའི། ཁྱོད་ལཱ་ཁག་བཏང་དོ་མེན་ན། ཨའི་དབང་ཕྱུག་ང་འབདན་སྨན་ཁང་ནང་མི་འགྱོ་མས། ཨ་ལོ་ཨེ། ངོ་ཚ་སི་སི་སྦེ་ཡོད་མེད་ག་ར་རོགས་ལུ་སྟོན་དགོ་པས། ཨ་ལ་ལ་ལ། ཨའི། སྐལ་བཟང་ངོ་ཚ་ཡི་ཟེར་འབད་མི་དགོ་པས། ད་སྨན་ཁང་ནང་ར་དྲག་འོང་མས། དབང་ཕྱུག་སྐལ་བཟང་གིས་སླབ་དོ་བཟུམ་སྦེ་ར་ཨིན། ཏེ་རོགས་གཞན་མི་ཨམ་སྲུ་ག་ར་ཨ་ལུ་ཁྱིམ་ནང་ར་སྐྱེ་ཚུགསཔ་ད་སྐལ་བཟང་མོ་ར་རྐྱངམ་ཅིག་སྐྱེ་མ་ཚུགསཔ་ག་འོང་། ཏེ་འདི་ཁར་ང་བཅས་སྐབས་ལུ་སྨན་ཁང་ཟེར་ག་ཏེ་འོང་ནི་ཏེ། ཏེ་ང་ཡང་ཨ་ལུ་བརྒྱད་ཟེར་མི་འདི་ཁྱིམ་ནང་ར་སྐྱེ་དགོ་མས་ཏེ། ཨ་ལ་ལ་ལ། ཨའི་ང་ཤི་ནི་མས། ཨའི་ཨ་ལུ་ཐོན་ནི་ར་མིན་ནུག། ཨ་ལོ་ག་ཅི་འབད་ག་སྨོ། ཨ་ལ་ལ་ལ། རྩ་འགེངས་ཤིག་སྐལ་བཟང་། མི་གི་གཟུགས་ལས་མིག་ཕྱིཝ་ད་ཏེ་ཨ་ཙི་རེ་མ་ན་བར་ག་འོངམ་ཏེ། ཨ་ཙི་རེ་འདི་ན་འོང་ཏེ། ཏེ་དབང་ཕྱུག་དེ་སྦེ་སྡོད་ནི་མེན་པར་ཞིན་ན་དོན་ཆེ་ཅིག་སྐྱེ་དགོ་ནི་འདྲས་མེན་ན། ཨ་ལ་ལ་ལ། ཨའི་ཨ་ལོ། ཝའེ་ཨ་མོམ། སྐལ་བཟང་ནཝ་འདྲས་མེན་ན། ཏེ་སྨན་ཁང་ནང་སྐྱེ་ནི་མེད་པར་ག་ཅི་འབད་འོང་ཟེར་ཁྱེད་འདི་ཚུ་འདི། ཝའེ་དབང་ཕྱུག་བརྒྱུད་འཕྲིན་ཨང་112 ནང་ལུ་བརྒྱུད་འཕྲིན་བཏང་ཞིན་ན་ལས་ཝའེ་སྣུམ་འཁོར་བཏང་ཟེར་སླབ་ད་ཏེ། ཡ་ཡ། ཨ་ལོ་ཨ་ལོ། ཨའི་ང་ཤི་ནི། ཝའེ་ཁྱོད་ཀྱི་ནདཔ་འདི་སྨན་ཁང་ནང་འབག་འོང་ནི་ཕྱི་ནི་ར་འབད་ནུག་སྨ་རེ། མོ་གི་གནས་སྟངས་འདི་འཚུབ་ར་འདུག། དེ་འཕྲོ་ལས་གཤག་བཅོས་ཁང་ནང་བཙུགས་དགོ་པས། ཡ་བཀྲ་ཤིས་བདེ་ལེགས་ཡོད་མས། ཨ་ལུ་བུམོ་ཅིག་ཨིན་མས། ད་རིས་ཁྱོད་ཆ་ཁྱབ་ནཱ་སྨན་ཁང་ནང་འོང་ནི་ཨ་ཙི་ཧ་སོང་སྟེ་མས། དུས་མེནམ་ཨ་ལུ་ལུ་ཤི་རྐྱེན་འབྱུང་ནི་འདུག་ནུག། ད་ལས་ཕར་འབདན་ནི་བཟུམ་མའི་ཉེན་ཁ་ཅན་གྱི་ལཱ་མ་འབད་སྨ་རེ། ལགས་སོ་ལགས་དྲུང་འཚོ། གནམ་མེད་ས་མེད་བཀའ་དྲིན་ཆེ་ལགས། སྐལ་བཟང་ད་འབདན་ཁྱིམ་ནང་ཨ་ལུ་སྐྱེ་ནི་འདི་ལཱ་འདུག་ཟེར་ཧ་གོ་ཡི་ག། ད་ཅི་སླབ་ད་ཁྱོད་ར་དང་ཨའི་ཁྱོད་ར་ཡང་ར་མི་བཏུབ་པས། ཨིན་པས་དབང་ཕྱུག། ཁྱོད་ཀྱིས་སླབ་དོ་བཟུམ་སྦེ་ར་བདེན་པས་པ་ཏེ་མ། ཏེ་མ་པ་སྨན་ཁང་ནང་ར་དྲག་པས། ཏེ་ང་བཅས་དང་ཕུ་གི་མི་ཨིན་ཟེར་དེམ་ཅིག་ར་ཨིན་མས་ཏེ། ཏེ་ད་རིས་སྐྱེ་ས་ར་སྐྱེ་ནི་འབད་ནུག། བསོད་ནམས་ཀྱིས་སླབ་དོ་བཟུམ་སྦེ་ར་སྨན་ཁང་ནང་མ་འགྱོ་བ་ཅིན་འབདན་ཏེ་ངེའི་འདི་བུམོ་འདི་མི་སྦེ་མ་སྡོདཔ་འོང་། ད་ལས་ཕར་འབདན་ཏེ་ནི་བཟུམ་ཁྱིམ་ནང་ཨ་ལུ་སྐྱེ་ནི་འདི་ཉེན་ཁ་འདུག་ཟེར་ག་ར་ལུ་སླབ་དགོ་པས་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ད་རེས་ནངས་པ་ཨོསི་ཊྲེ་ལི་ཡ་ལུ་འགྱོ་མི་གི་གྱངས་ཁ་གི་ཐད་ཁར་ཚ་གྱང་མེད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་མས། རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནིའི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་བཀོད་མི་ནང་ད་རེས་ནངས་པ་ཨོསི་ཊྲེ་ལི་ཡ་ལུ་འགྱོ་མི་འདི་ཚ་གྱང་ལང་དགོཔ་ཅིག་ཨིན་རུང་གྱངས་ཁ་གི་ཐད་དུ་བཏང་པ་ཅིན་རྣམ་རྟོག་ལང་དགོཔ་ཅིག་མེན་པས་ཟེར་ཨིན་མས། དེ་ཡང་ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་གསུངས་ཏེ་ཡོདཔ་ཨིན། ཏེ་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ད་རེས་གཞིས་བཞུགས་ཀྱི་ལས་རིམ་ཚུ་ཡང་ཕྱི་རྒྱལ་ལས་ལོག་མི་ཚུ་གི་དོན་ལུ་གཡོག་གི་གོ་སྐབས་བཟོ་ནི་དང་རྒྱལ་ཁབ་ནང་མ་རྩ་བཙུགས་སའི་གོ་སྐབས་མང་སུ་སྦེ་བཟོ་ཐབས་ལུ་ཨིན་ཟེར་གསུངས་ཡི། དེ་བཟུམ་སྦེ་ཕྱི་འབྲེལ་དང་ཕྱིར་ཚོང་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་ད་རེས་ཀྱི་གནས་སྟངས་འདི་ཤུལ་མའི་ལོ་ལྔ་དེ་ཅིག་ནང་མེདཔ་སྦེ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་མི་རྒན་ཤོས་ཚུ་ལུ་བྱམས་སྐྱོང་དང་ཕན་བདེ་བྱིན་ཐབས་ལུ་དམིགས་ཏེ་མི་རྒན་ཤོས་ཀྱི་སྲིད་བྱུས་ཅིག་བརྩམས་ཏེ་ཡོདཔ་ཨིན་མས། ཏེ་གསོ་བའི་བློན་པོ་བདེ་ཆེན་དབང་མོ་གིས་གསུངས་མི་ནང་སྲིད་བྱུས་འདི་མགྱོགས་པ་ར་སྒོ་འབྱེད་འབད་འོང་ཟེར་ཨིན་མས། ད་རུང་གསོ་བའི་བློན་པོ་གིས་སྲིད་བྱུས་ཟིན་བྲིས་འདི་མཐའ་དཔྱད་བཟོ་ཚར་ཏེ་ལྷན་རྒྱས་གཞུང་ཚོགས་ནང་གསལ་ཞུ་ཕུལ་ནི་སྦེ་ཡོད་ཟེར་གསུངས་ཡི། ཏེ་སྲིད་བྱུས་འདི་བརྩམ་ནི་ནང་འབྲེལ་བ་ཡོད་པའི་ལས་སྡེ་ག་ར་དང་གཅིག་ཁར་བསྟུན་གྲོས་འབད་དེ་ཡོད་རུང་བློན་པོ་གིས་གསུངས་མི་ནང་ད་རེས་བསྟུན་གྲོས་ཁག་དག་པ་ཅིག་འབད་དོ་ཡོདཔ་མ་ཚད་རྒྱལ་སྤྱིའི་མཁས་མཆོག་ཚུ་ལས་ཡང་བསམ་འཆར་ཚུ་ལེན་དགོ་པས་ཟེར་ཨིན་མས། ཐིམ་ཕུག་དོ་དམ་ནང་ལས་དོགས་པ་ཡོད་པའི་མི་ངོམ་10་འགྱོ་འགྱོ་མི་གི་ཐད་ཁར་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཀྱི་ལཱ་ཚུ་མཇུག་བསྡུ་སྟེ་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་ནུག། ཏེ་དོ་དམ་འོག་ལུ་ཡོད་མི་དོགས་པ་ཡོད་མི་མི་ངོམ་ཚུ་ཡང་དང་ཞག་སྤྱི་ཟླ་11པའི་ནང་འགྱོ་འགྱོ་སྟེ་ཡོད་རུང་ཁོང་ཆ་ཁྱབ་ལོག་བཟུང་ཚུད་དེ་ཡོདཔ་ཨིན་མས། གནད་དོན་འདི་གི་སྐོར་ལས་ཞིབ་དཔྱད་འབད་མི་དང་བསྟུན་ཁྲིམས་སྲུང་གི་འགོ་དཔོན་བདུན་དང་གཞན་མི་ཁྲིམས་སྲུང་འགག་པ་14ལུ་འགན་འཁྲི་བཀལ་ཏེ་སྦེ་འདུག། དེ་ཡང་ཁོང་ལ་ལུ་ཅིག་སྒྲིག་གཡོག་འཐུས་ཤོར་ཡོད་པའི་གནས་སྟངས་དང་བསྟུན་གཡོག་ནང་ལས་བཏོན་བཏང་ཡོདཔ་མ་ཚད་དག་པ་ཅིག་གོ་གནས་མར་ཕབ་དང་ཉེན་བརྡ་ཡང་འབད་དེ་ཡོདཔ་ཨིན་མས། ཏེ་ཁྲིམས་སྲུང་གི་དམག་སྲིད་པ་སངས་རྡོ་རྗེ་དང་འཁྲིལཝ་ད་དོགས་པ་ཡོད་པའི་མི་ངོམ་ཚུ་ཡང་ཆབ་གསང་གི་འགོ་འདྲེན་ནང་ལས་ཐོན་འགྱོ་ནུག་ཟེར་ཨིནམ་ད་དེ་སྒང་ཕྱི་ཁ་ལས་མི་བདུན་གྱིས་སྣུམ་འཁོར་གྲ་སྒྲིག་འབད་ནི་ནང་རྒྱབ་སྐྱོར་འབད་ནུག་ཟེར་ཨིན་མས། དེ་འབདཝ་ལས་དོ་དམ་ནང་ལས་བྱོག་འགྱོ་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བཙོན་ཁྲིམས་ལོ་གཅིག་ལས་གསུམ་གྱི་བར་ན་ཕོག་དགོ་པའི་ཉེས་འཛུགས་བཀལཝ་ཨིན་མས། དེ་བཟུམ་སྦེ་ཕྱི་ལས་རྒྱབ་སྐྱོར་འབད་མི་ཚུ་ལུ་ཡང་གདོང་བརྡ་དང་འཇིགས་སྐུལ་འབད་བའི་ཉེས་འཛུགས་བཀལཝ་ཨིན་མས། ཏེ་དམག་སྲིད་པ་སངས་རྡོ་རྗེ་གིས་སླབ་མི་ནང་དོ་དམ་ནང་ལུ་དེ་བཟུམ་གྱི་སྟབས་མ་བདེཝ་ཐོན་པའི་ཤུལ་ཉེན་སྲུང་གི་ལམ་ལུགས་ཚུ་ཡར་སེང་འབད་དེ་བཙུགས་ཡི་ཟེར་བཤད་ཅི། རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནིའི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་མས། དེ་ཡང་དབང་པོ་སྐྱོན་ཅན་ཚུ་གིས་འབད་བ་ཅིན་སྤྱིར་བཏང་གི་ཁོང་ཆ་ཁྱབ་ལུ་ལཱ་འབད་ནི་ལྕོགས་གྲུབ་མེདཔ་སྦེ་བརྩིཝ་མས་ཟེར་ཨིན་མས། ཏེ་དབང་པོ་སྐྱོན་ཅན་གྱི་ཕམ་ཚུ་དང་འཁྲིལ་བ་ཅིན་དབང་པོ་སྐྱོན་ཅན་དང་འབྲེལ་བའི་ལས་རིམ་ཚུ་དྲག་ཚོར་ལས་བརྒལ་ལས་གཞན་ལས་རིམ་སོ་སོ་དེ་ཅིག་ར་མིན་འདུག་ཟེར་ཨིན་མས། ཨིན་རུང་ལས་རིམ་ཚུ་ལེ་ཤ་སྦེ་ཡོད་པ་ཅིན་དེ་གིས་ཨ་ལོ་ཚུ་ལུ་དགོས་མཁོ་བའི་རིག་རྩལ་ཚུ་བྱིན་ཚུགས་པས་ཟེར་བཤད་ཅི། དེ་བཟུམ་སྦེ་སྐྱེས་ལོ་20ལང་མི་བི་ཀཱཤ་འདི་རྩ་འཁུམ་ནད་གཞི་ཡོད་མི་ཅིག་ཨིནམ་ད་ཁོ་ད་རེས་འབྲུག་ལྕོགས་གྲུབ་སྤྱི་ཚོགས་ནང་གཡོག་གི་སྦྱང་བ་འབད་བའི་བསྒང་ར་འདུག། ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལོ་ངོ་གཉིས་པའི་སློབ་ཕྲུག་ཅིག་ཨིན་མི་བི་ཀཱཤ་གིས་སླབ་མི་ནང་དེ་བཟུམ་མའི་ལས་རིམ་ཚུ་གིས་དབང་པོ་སྐྱོན་ཅན་ཚུ་གི་མི་ཚེ་ཡར་དྲག་བཏང་ཚུགསཔ་མ་ཚད་ཁོང་ལུ་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་ཚུ་མར་ཕབ་འབད་ནི་ནང་ཕན་ཐོགས་འོང་ཟེར་བཤད་ཅི། ཏེ་སྤྱི་ལོ་2016གི་ཞིབ་འཇུག་དང་འཁྲིལཝ་ད་དབང་པོ་སྐྱོན་ཅན་ཚུ་ལུ་དཀའ་ངལ་ཆེ་ཤོས་ར་ཉེ་རིང་ཕྱེ་མི་དང་གྲལ་ཁར་མ་བཙུགས་མི་འདི་ཨིནམ་སྦེ་ཐོན་ནུག། དེ་བཟུམ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་བཀོད་ཁྱབ་མདོ་ཆེན་ཀུན་བཟང་ཨེན་ཚེ་རིང་གིས་སླབ་མི་ནང་རྒྱལ་ཡོངས་དབང་པོ་སྐྱོན་ཅན་གྱི་སྲིད་བྱུས་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཡོད་རུང་རྒྱལ་ཁབ་ནང་གཞི་རྟེན་མཁོ་ཆས་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བཟོ་ནི་དང་ལཱ་གཡོག་གི་གོ་སྐབས་ཚུ་ནང་འགྱུར་བ་ཅིག་མ་འོང་ཟེར་ཨིན་མས། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་དབང་པོ་སྐྱོན་ཅན་འབད་མི་ཚུ་གི་དོན་ལུ་རིག་རྩལ་གོང་འཕེལ་དང་ཚོང་ལཱ་དེ་ལས་ཡོངས་འབྲེལ་ནང་སྦེ་ཚོང་ལཱ་འབད་ནི་དང་ཚེམ་རྐྱབ་ནི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་ནང་ལས་ད་ལྟོ་ཚུན་ཚོད་ཁོང་དབང་པོ་ལུ་ཐོ་ཕོག་མི་16ལུ་ལཱ་གཡོག་ཚུ་བྱིན་དོ་ཡོདཔ་ཨིན་མས། ཏེ་འབྲུག་སྤྱི་ཚོགས་དང་འཁྲིལ་བ་ཅིན་རྒྱལ་ཁབ་ནང་དབང་པོ་སྐྱོན་ཅན་འབད་མི་སྟོང་ཕྲག་14ལྷགཔ་ཅིག་ཡོདཔ་ཨིན་མས། པདྨ་དགའ་ཚལ་གྱི་མི་སེར་མང་ཤོས་ཅིག་གིས་ར་མེ་རླུང་བཱ་ཡོ་གེསི་ལག་ལེན་འཐབ་ནི་ལུ་གདམ་ཁ་རྐྱབ་དོ་ཡོདཔ་ཨིན་མས། དེ་ཡང་སྤྱི་ལོ་2014ལུ་མེ་རླུང་འདི་ལག་ལེན་འཐབ་མི་ཁྱིམ་གུང་པ་10དེ་ཅིག་ལས་བརྒལ་མེད་རུང་ད་རེས་འབད་བའི་སྒང་ལས་གུང་པ་400ལྷགཔ་ཅིག་གིས་མེ་རླུང་བཱ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་མས། ཏེ་བཱ་ཡོ་གེསི་མང་ཤོས་ཅིག་ར་སྒོ་ནོར་འགོ་དཔོན་ཚུ་གིས་རྒྱབ་སྐྱོར་འབད་མི་ལས་འགུལ་བརྒྱུད་དེ་འགོ་འདྲེན་འཐབ་ནུག། དེ་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཆུ་མོང་རྒེད་འོག་ནང་ལས་བསོད་ནམས་ལྷ་མོ་གིས་མོ་གི་ཉིནམ་གཅིག་གི་ལཱ་འདི་དང་པ་ར་དྲོ་པ་ནོར་གྱི་ཨ་ཝ་བསྡུ་སྟེ་བཱ་ཡོ་གེསི་བཟོ་ནི་གི་འཕྲུལ་ཆས་འདི་ནང་བླུགསཔ་ཨིན་མས། ཏེ་མོ་གི་བཟའ་ཚང་ཚུ་གིས་བཱ་ཡོ་གེསི་དེ་ཡང་འཕྲལ་ཁམས་ཅིག་ལས་ལག་ལེན་འཐབ་ནི་འགོ་བཙུགས་ནུག། ཤུགས་ཆེ་བོ་རོགས་འོང་ན་ལ། གློག་མེ་དང་ཕྱདཔ་ད་མེ་རླུང་འདི་དྲག་པས། དེ་ཡང་ང་བཅས་ཀྱི་བཞེས་སྒོ་ཚུ་དུས་ཡུན་ཐུང་ཀུ་ཅིག་ནང་ཚུད་པས། མོམ་ཅེས་ནེ་བོ་རོགས་ཀྱི་དོ་ཟོག་ཚོན་ལ། མོ་བཟུམ་སྦེ་གཞན་མི་གཡུས་ཁ་ལུ་སམ་ས་གཞི་གི་ལཱ་འབད་མི་39གིས་ཡང་མེ་རླུང་འདི་ལག་ལེན་འཐབ་དོ་ཡོདཔ་མ་ཚད་ད་ལྟོ་ལས་ར་ལས་འགུལ་འདི་གིས་ཁེ་ཕན་བྱུང་དོ་ཡོདཔ་སྦེ་བཤད་ཅི། ཐབས་གཞན་ལག་ལེན་འཐབ་པའི་སྐབས་ལུ་སྟབས་མ་བདེཝ་ལེ་ཤ་ར་འདུག། ཨིན་རུང་ད་རེས་མེ་རླུང་འདི་བཙུགས་ཚར་བའི་ཤུལ་གནས་སྟངས་ར་སྟབས་བདེ་ཏོག་ཏོ་ཡར་སོ་ཡི། མེ་རླུང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། དེ་ཡང་ད་ལས་ཕར་ང་བཅས་ཀྱིས་ཐབས་ཤེས་དང་ཕྱི་ལས་ནང་འདྲེན་འཐབ་མི་མེ་རླུང་བཞག་རྫི་སོར་མ་དགོ་པའི་ཁེ་ཕན་བྱུང་ཡི། ང་བཅས་ཀྱིས་བཱ་ཡོ་གེསི་ལག་ལེན་འཐབ་ནི་འགོ་བཙུགས་པའི་ཤུལ་ལུ་ཐབས་ཤེས་ལག་ལེན་འཐབ་མི་འདི་ལེ་ཤ་གིས་མར་ཕབ་སོང་ཡི། དེ་གིས་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་ཕན་ཐོགས་འདུག། ཆུ་མོང་རྒེད་འོག་ནང་བཱ་ཡོ་གེསི་གི་ལས་འགུལ་འདི་ཡང་ན་ཧིང་ལས་མཇུག་བསྡུ་ཡོད་རུང་སྒོ་འབྱེད་འདི་འཕྲལ་ཁམས་ཅིག་ལས་བརྒལ་འབད་མ་ཚུགས་པས། ཏེ་ལས་འགུལ་གྱི་དོན་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་ས་ཡ་2ལྷགཔ་ཅིག་རྒྱབ་སྐྱོར་འབད་ནུག། སྙན་ཞུ་དང་འཁྲིལཝ་ད་མེ་ལུང་སྤྱི་གཡུས་ཀྱི་བཟའ་ཚང་ནང་ལུ་མི་ལྔ་དང་དྲུག་དེ་ཅིག་གིས་བཞེས་སྒོ་འབད་ནི་ལང་ཚུགས་དོ་ཡོདཔ་ལས་དེ་གིས་ལོ་གཅིག་ནང་ལུ་ཐབ་ཤིང་ཀེ་ཇི་2000་དང་3་དེམ་ཅིག་དང་ས་མར་ཁུ་ལི་ཊར་350་དེ་ཅིག་སྤྱོད་མི་དེ་མར་ཕབ་འབད་ཚུགས་ཟེར་ཨིན་མས། ད་རུང་མེ་ལུང་བ་ཡོ་གེསི་དེ་གིས་མཐའ་འཁོར་ལུ་གནོད་པ་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་བ་ཅིན། གཞུང་གིས་བཀོད་མི་ནང་ད་རེས་ནངས་པ་ཨོསི་ཊེ་ལི་ཡ་ལུ་འགྱོ་མི་གི་གྱངས་ཁ་གི་ཐད་ཁར་ཚ་གྱང་མེད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་མས། རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནིའི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་མས། འཕྲོ་མཐུད་དེ་ར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་འདི་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་དུས་ཡུན་དུམ་གྲ་ཅིག་གི་རྒྱབ་ལས་མི་མང་གསལ་བསྒྲགས་འདི་ཚུ་སྙན་གསན་ཚུགས་ཟེར་ཞུ་ནི། གསལ་བསྒྲགས་ཚུ་གི་གྲས་ལས་དང་པ་ར་བཀྲ་ཤིས་བརྒྱུད་འཕྲིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་མི་ངོམ་གཞན་གྱི་དོན་ལུ་རང་གི་ངོ་སྤྲོད་ལག་ཁྱེར་སྤྲོད་དེ་སིམ་ཤོག་ལེན་བྱིན་ནི་མི་འོང་ཟེར་ཨིན་མས། དེ་ཡང་རང་གི་མིང་ཐོག་ཁར་སིམ་ཤོག་འདི་གཞན་གྱིས་ལེན་ཏེ་ཁྲིམས་འགལ་གྱི་བྱ་ངན་ཚུ་འབད་ནི་གི་ཉེན་ཁ་ཡོདཔ་ལས་ག་དེ་ཅིག་སྦེ་ཁྱོད་རའི་མིང་ཐོག་ཁར་གཞན་གྱིས་སྦེ་སིམ་ཤོག་ཚུ་ལེན་ཏེ་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་ཏེ་སྙན་ཞུ་འབད་ནི་དང་ཡང་ན་ཡོངས་འབྲེལ་འཆར་སྒོ་www.tashicell.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ནི་དེ་ལས་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་ཀཿཐོག་སི་ཏུ་རིན་པོ་ཆེ་དབུ་བཞུགས་ཐོག་འཇམ་དབྱངས་རྒྱལ་པོའི་གླིང་ཆོས་ཚོགས་ཀྱི་བླ་སློབ་ཞལ་གྲངས་200་ལྷགཔ་ཅིག་གིས་བསམ་རྩེ་བདུད་འདུལ་མཆོད་རྟེན་ཆེན་མོའི་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་དང་པ་དེ་སྤྱི་ལོ་2023་སྤྱི་ཟླ་དང་པའི་སྤྱི་ཚེས་21་ལས་29་ཚུན་ཉིནམ་དགུའི་རིང་ལུ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཚུགས་ཐབས་ལུ་གློག་རིག་རིམ་ལུགས་ཐོག་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་ཁང་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་ངོ་སྤྲོད་ལག་ཁྱེར་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་འབད་རུང་ཅིག་བསྣམས་བྱོན་གནང་ཟེར་ཞུཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ལུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུ་ནི་དང་གཅིག་ཁར་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་གནང་དགོ་པའི་གསོལ་འདེབས་ཞུཝ་ཨིན་མས། གསལ་བསྒྲགས་ཚུ་གི་གྲས་ལས་མཇུག་ར་འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ལས་རིམ་བཟོ་མི་དང་ཨིང་སྐད་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་29་རེས་གཟའ་ཉིམ་དྲོ་པ་ཆུ་ཚོད་9་ལུ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་མི་མང་གསལ་བསྒྲགས་འདི་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་སྙན་གསན་མི་ཡོངས་ཀྱིས་ལས་རིམ་འདི་ཚུ་ནང་ལས་མར་འཕྲོ་མཐུད་དེ་ར་སྙན་གསན་ཚུགས་ཟེར་ཞུ་ནི། ལྷོ་ཕྱོགས་ཙན་དན་བཀོད་པའི་ལྗོངས་འདི་ན་སྟོན་པ་བཅོམ་ལྡན་འདས་ཀྱིས་ཉི་མའི་སྙིང་པོའི་མདོ་སྡེ་ལས་མ་འོངས་པ་ན་སངས་རྒྱས་ཀྱི་བསྟན་པ་དང་དགེ་འདུན་གྱི་སྡེ་གཙུག་ལག་ཁང་སོགས་འབྱུང་ནི་གི་ལུང་བསྟན་གནང་སྟེ་ཡོད་དོ་བཟུམ་སྦེ་འགོ་དང་པ་ར་ཆོས་རྒྱལ་སྲོང་བཙན་སྒམ་པོ་གིས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གི་མཐའ་འདུལ་ཡང་འདུལ་གྱི་གཙུག་ལག་ཁང་བཞེངས་ཏེ་སྦེ་དམ་པའི་ཆོས་ཀྱི་དབུ་བརྙེས་ཏེ་དུས་རབས་བརྒྱད་པའི་ནང་ལུ་ཨོ་རྒྱན་ཐམས་ཅད་མཁྱེན་པ་སྐུ་དངོས་ཀྱི་ཞབས་ཀྱིས་བཅགས། སྐུ་རྗེས་མཐོང་གྲོལ་བརྒྱ་རྩ་དང་ཞབས་རྗེས་སྟོང་རྩ་མ་འོངས་པའི་ཕྱག་མཆོད་ཀྱི་རྟེན་སྦེ་བཞག་གནང་། དོ་རུང་སྤ་རོ་སྟག་ཚང་ཚུ་ གནས་ཆེན་སྟོང་རྩ་དང་གནས་ཕྲན་གྱངས་ཁ་མ་ཆོདཔ་ཚུ་ནང་ལུ་ཆོས་ནོར་ཟབ་གཏེར་མ་ཧིང་ཟབ་ཅིག་བཀང་སྟེ་སྦེ་ཆོས་སྒྲུབ་པའི་གི་གནས་སྦེ་བྱིན་གྱིས་བརླབས་གནང་། རིམ་པ་བཞིན་དུ་དགེ་ལུགས་དང་བཀའ་བརྒྱུད་རྙིང་མ་ས་སྐྱ་པའི་གི་ཆོས་བརྒྱུད་འཛིན་མི་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་གིས་ཞབས་ཀྱིས་བཅགས་བྱིན་གྱིས་བརླབས་གནངམ་མ་ཚད་ལྷག་པར་དུ་དུས་ཀྱི་ཐ་མ་བསྟན་འགྲོ་ཡི་བདེ་སྐྱིད་འབྱུང་སའི་ངེས་པ་དོན་གྱི་སྦས་གནས་ལུ་ལུང་བསྟན་གནང་མི་སྦས་ཡུལ་ཁྱད་པར་ཅན་འདི་ནང་སྔོན་གྱི་ཞལ་ཆེམས་ལུང་བསྟན་ལྟར་ཆོས་རྗེ་དཔལ་ལྡན་འབྲུག་པ་དངོས་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་མཆོག་གནམ་ལོ་མེ་འབྲུག་སྤྱི་ལོ་1616ལུ་ཁ་བཞི་ལྷོ་ཡི་རྒྱལ་ཁམས་འདི་ནང་བྱོན་ཏེ་དཔལ་ལྡན་འབྲུག་པའི་གི་སྲོག་རྫོང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་རྫོང་ཆེན་ཚུ་བཞེངས་ཏེ་སྦེ་ལུགས་གཉིས་ཁྲིམས་ཀྱི་སྲོལ་བཟང་བཙུགས་ཏེ་འབངས་མི་སེར་ཚུ་གནས་སྐབས་དང་མཐར་ཐུག་གི་བདེ་བའི་དཔལ་ལུ་བཀོད་གནང་། སྤ་རོ་ལུང་གཤོང་འདི་ནང་རི་དང་སྤུ་ཏོག་ཡོད་རིགས་ཡོད་ཚད་གུ་ལྷ་ཁང་དང་དགོན་སྡེ་ལེ་ཤ་མཇལ་ནི་ཡོད་མི་གི་གྲས་ལས་གཅིག་སྤ་རོ་ཟུར་རི་རྫོང་འདི་ཨིན་མས། ཏེ་ཟུར་རི་རྫོང་འདི་དཔལ་ལྡན་འབྲུག་པའི་ལུགས་གཉིས་འཁོར་ལོ་བསྒྱུར་བའི་སྲོག་རྫོང་རི་སྤུངས་རྫོང་གི་ཉེ་འདབས་ཀ་ས་ལྷ་ཁང་ལས་ཁ་ཡར་བལྟ་སྟེ་དུས་ཡུན་སྐར་མ་ཕྱེད་ལྷགཔ་ཅིག་རྐང་ཐོག་སྦེ་འགྱོཝ་ད་སྤ་རོ་རྫོང་གི་གཡས་ཁ་ཐུག་སྔོན་གྱི་མི་དམ་ཅན་གྱི་རྡོ་གནམ་རྫོང་གི་འོག་ལུ་དགོན་ས་ཁ་དགོན་པ་དང་གནམ་མཐོང་ཀ་བའི་བར་ན་ཙན་དན་ཤིང་གི་སྦུག་ལུ་ཟུར་རི་རྫོང་འདི་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས། ཐོག་ཚད་བདུན་ཡོད་མི་ཟུར་རི་རྫོང་འདི་ཤིང་ཚད་གནམ་མེད་ས་མེད་བཟང་དྲགས་ཡོདཔ་མ་ཚད་རྫོང་གི་ནང་ན་འཛུལ་སྒོ་རྩིས་ཏེ་སྦེ་སྒོ་30ལྷགཔ་ཅིག་གི་རྩིས་ཡོདཔ་ཨིན་མས། བཟོ་དབྱིབས་ཁྱད་དུ་འཕགས་པའི་རྫོང་འདི་ཕྱི་ཁ་ལས་བལྟཝ་ད་གཙུག་ལག་ཁང་གི་རྣམ་པ་དང་ནང་ན་དགྲ་ཡི་ཕྱོགས་ལས་རྣམ་པར་རྒྱལ་བའི་ཕོ་བྲང་ཅིག་ཨིན་མི་དེ་རྫོང་སྐོར་ར་རྐྱབ་སྟེ་ཡོད་པའི་གི་ལྕགས་རི་ཚུ་ཕྱི་ཡི་དགྲ་ཚུ་གིས་གནོདཔ་བཀལ་མ་ཚུགས་པའི་གི་རྩིག་པའི་གི་རྒྱ་ཚད་མི་ཊར་2ལྷགཔ་སྦེ་བརྩིགས་ཏེ་ཡོད་པའི་ཁར་ས་འོག་ལས་མར་ཆུ་འོག་པ་འགྱོ་སའི་ལམ་ཡོད་མི་དེ་ལུ་བརྟེན་ཏེ་གིས་སྦེ་ཧ་གོ་ཚུགས་ནི་ཨིན་རུང་ད་རེས་ནངས་པ་ས་འོག་གི་ལམ་ཚུ་ས་གིས་བསུབས་ཏེ་སྦེ་མཐོང་མི་ཚུགསཔ་ཨིན་མས། ལོ་རྒྱུས་དང་འཁྲིལཝ་ད་ལུ་སྤ་རོ་དཔོན་སློབ་རིམ་བྱོན་ཚུ་རིན་སྤུངས་རྫོང་ནང་ལས་སྐུ་གཟུགས་ཏེ་བཞུགས་ནི་དེ་གིས་རྫོང་གི་མཚན་ཟུར་རི་རྫོང་ཟེར་དར་ཁྱབ་སོང་ནུག་ཟེར་ཨིན་མས། ཏེ་ཟུར་རི་རྫོང་འདི་ལོ་ངོ་ལེ་ཤ་སོང་ཡོདཔ་ལས་ཤིང་ཆས་ཚུ་མེདཔ་ཐལ་ཏེ་གཞུང་གིས་ཉམས་གསོ་གི་དོན་ལུ་གྲོགས་རམ་གནང་སྟེ་འབད་རུང་རྫོང་ཐོག་ཚད་བདུན་སྦེ་སྦོམ་འབད་ནི་དེ་གིས་རྩ་བ་ལས་ཉམས་གསོ་ཞུ་ནི་ལུ་ག་ཅི་གི་ཐད་ལས་འབད་རུང་སྟབས་མ་བདེ་བར་ཐོག་ཆག་དང་ལྕགས་ཤོག་ནང་ན་དུམ་གྲ་ཅིག་ལས་བརྒལ་ཏེ་ཉམས་གསོ་འབད་མ་ཚུགསཔ་ཨིན་མས། ཟུར་རི་རྫོང་འདི་ཐོག་ཚད་བདུན་ཡོད་དེ་འབད་རུང་ལྷ་ཁང་གཉིས་རྐྱངམ་ཅིག་ར་ཨིན་མི་ནང་ལས་ཐོག་ལྔ་པ་ནང་ལུ་ཡོད་མི་ལྷ་ཁང་ནང་ལུ་གཟའ་འདི་བཀའ་གཉན་དྲགས་ཨིནམ་ལས་རྫོང་འདི་ལུ་གནོདཔ་བཀལ་བ་ཅིན་བཀའ་བསྡུ་མི་བཅུག་པའི་གི་ལོ་རྒྱུས་ཡོདཔ་ལས་ག་ར་འཚེར་དོ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་དེ་ལས་དེ་གི་ཤུལ་ལས་ར་མི་མང་གསལ་བསྒྲགས་དེ་ཚུ་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་ལུ་ནངས་པ་དང་གནངས་ཚེ་ཏེ་གཞི་རྩའི་ཉིནམ་གསུམ་གྱི་གཟའ་སྐར་དེ་ཚུ་ཕུལ་རན་ནི་གི་དོན་ལུ་དུས་ཡུན་སྐར་མ་5དེ་ཅིག་ཡོདཔ་ལས་སྙན་གསན་མི་དེ་ཚུ་ཐུགས་སྤྲོ་བ་འབྱུང་ནི་གི་དོན་ལུ་ཏེ་ནཱ་ལས་མར་འཇིགས་མེད་དངོས་གྲུབ་དང་དེ་ཅིག་པདྨ་གིས་འཐེན་ཏེ་ཡོད་པའི་གི་གླུ་གཞས་ངེའི་སེམས་འདི་རང་དབང་རྩ་ལས་མེད་ཨའི་བུ་ཅིག་མཐོངམ་ད་ལུ་ཟེར་མི་དེ་གློག་བརྙན་ཤ་དང་སྲིན་མོ་ནང་ལས་འཐེན་ཡོད་མི་དེ་ཕུལ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཅི་དྲོ་པ་ཆུ་ཚོད་6ལས་10ཚུན་ཚོད་དང་ལོག་སྟེ་ར་ཉིན་མ་ཆུ་ཚོད་2ལས་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ལས་རིམ་དེ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་མི་པདྨ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ནངས་པ་གི་ཉིནམ་འདི་ལུ་རྒྱལ་ཁབ་མཐའ་དབུས་མེད་པའི་གི་མི་སེར་ག་ར་ལུ་ཏེ་སྔར་སྲོལ་གྱི་འབུལ་བ་ཕུལ་བའི་ལོ་གསར་ཨིནམ་ལས་དེའི་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་གཅིག་ཁར་ནཱ་ལས་ཕར་ལས་རིམ་འདི་ཚུ་འཕྲོ་མཐུད་དེ་ཏེ་མཉམ་རོགས་ཚེ་དབང་གིས་འགོ་འདྲེན་འཐབ་སྟེ་ཕུལ་འོང་ཟེར་ཞུ་ནི་ཨིན། ད་རེས་རེས་གཟའ་ཉིམ་གི་ཕྱི་རུ་ཆུ་ཚོད་6དང་སྐར་མ་20གི་ནངས་པ་ནངས་སུ་ཞུ་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚེ་དབང་ང་གིས་སྦེ་ཞུ་གེ། ནངས་པ་རང་ལུགས་གནམ་ལོ་ཆུ་ཡོས་རང་ཟླ་12པའི་ཚེས་1 སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་22གཟའ་ཟླཝ་སྐར་མ་ཆུ་སྨད་ཉིམ་མེ་སྤྲེལ་རྟེན་འབྲེལ་མ་རིག་འཕྲོད་སྦྱོར་ས་ཆུ་འཕྲད་པ་ཨིན་པས། ཏེ་ཉིནམ་འདི་ཁ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་གོ་གནས་གསར་བསྐོ་འབད་ནི་བཏོན་ནི་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ནུབ་དང་ཡར་འཕེལ་འདི་འབད་བ་ཅིན་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ལུགས་གནམ་ལོ་ཆུ་ཡོས་རང་ཟླ་12པའི་ཚེས་2སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་23གཟའ་མིག་དམར་སྐར་མ་སྦྲུལ་བཞིན་ཉིམ་ས་བྱ་རྟེན་འབྲེལ་དུས་བྱ་འཕྲོད་སྦྱོར་ས་མེ་འཕྲད་པ་ཨིན་པས། ཏེ་ཉིནམ་འདི་ཁ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་དང་བ་དན་དབུལ་པོ་ལ་དོང་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕན་ནུས་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི་འབྲུ་ནོར་འདི་ཚུ་ཏེ་ཕྱི་ཁར་བརྗེ་ནི་འདི་ཚུ་མི་བཏུབ་པས་ཟེར་ཞུ་ནི་ལགས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་བྱང་དང་ཡར་འཕེལ་འདི་འབད་བ་ཅིན་ཤར་ལུ་ཨིན་པས་ཟེར་ཞུ་ནི། ད་མཇུག་ར་ཞུ་ཚེ་རང་ལུགས་གནམ་ལོ་ཆུ་ཡོས་ཏེ་རང་ཟླ་12པའི་གི་ཚེས་3སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་24གཟའ་ལྷགཔ་སྐར་མ་མེ་འབྲས་ཉིམ་ལྕགས་ཁྱི་རྟེན་འབྲེལ་རྣམ་ཤེས་འཕྲོད་སྦྱོར་ཆུ་གཉིས་འཕྲད་པ་ཨིན་པས། ཏེ་ཉིནམ་འདི་ཁ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་བཏོན་ནི་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་འདི་ཚུ་ཏེ་ལེགས་ཤོམ་སྦེ་ར་གཞན་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་བྱང་དང་ཡར་འཕེལ་འདི་འབད་བ་ཅིན་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ལགས་སོ་ལགས། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་དྲུག་དང་སྐར་མ་20གི་ནངས་པ་གནངས་ཚེ་ཞུ་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། དེ་ནང་ལས་མར་ད་རེས་ཁག་ཆེ་བའི་གི་ལས་རིམ་དང་ཐུགས་སྤྲོའི་ལས་རིམ་འདི་ཚུ་རིམ་པ་སྒྲིག་སྟེ་གི་སྦེ་ར་ཕུལ་གེ། ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཆུ་ཚོད་དྲུག་དང་སྐར་མ་30ལུ་འཁྲབ་སྟོན་གྱི་ལས་རིམ་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ང་བཅས་ར་ཨ་རྟག་ར་རང་ཟླ་12པའི་གི་ཚེས་1ལུ་སྔར་སྲོལ་འབུལ་བ་ཕུལ་བའི་གི་ཏེ་ལོ་གསར་སྦེ་དེ་སྦེ་རྩིཝ་ཨིན་པས་ཟེར་ཞུ་ནི། ཏེ་སྔར་སྲོལ་འབུལ་བ་ཕུལ་བའི་གི་ལོ་གསར་ཟེར་དགོ་མི་འདི་ཏེ་དང་ཕུ་ང་བཅས་ར་སྔོན་བྱོན་རྒྱལ་བ་གོངམ་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ར་ལོ་ཐོག་འདི་ཚུ་ཡང་ག་ར་ཚོགས་ཏེ་གི་སྦེ་ཏེ་མི་སེར་འདི་ཚུ་ལཱ་མེད་པར་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་རང་གི་ལོ་ཐོག་འདི་ཚུ་ལོངས་སྤྱོད་པའི་གི་དུས་སྦེ་འབད་ནི་དེ་གིས་ཏེ་ལོ་ཐོག་འདི་ཚུ་ཡང་འདི་ནང་ལས་ང་བཅས་ར་རང་གི་བསོད་བདེ་བསོད་ནམས་བསག་ནི་དང་དེ་བཟུམ་སྦེ་ཏེ་སྔོན་བྱོན་རྒྱལ་བ་གོངམ་འདི་ཚུ་ཐུགས་དགྱེས་བཅུག་ནི་གི་དོན་ལས་ཏེ་ག་ར་གིས་ཏེ་རང་གི་ཟས་ཀྱི་ཕུད་འདི་ཚུ་ཕུལ་བའི་གི་དུས་ཚོད་འདི་ནངས་པ་ཨིན་པས་ཟེར་ཞུ་ནི་ལགས། ཏེ་དེ་འབད་ནི་དེ་གིས་ནངས་པ་ཏེ་ཟླཝ་12པའི་གི་ལོ་གསར་འདི་ལུ་སྔར་སྲོལ་འབུལ་བ་ཕུལ་བའི་གི་ལོ་གསར་ཟེར་ཏེ་དེ་སྦེ་སླབ་སྲོལ་ཡོད་དགོ་མི་འདི་གཙོ་བོ་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ལྟ་མ་ཆུ་ཚོད་དྲུག་དང་སྐར་མ་30ལུ་རང་ཟླ་12པའི་ཚེས་1ལུ་སྔར་སྲོལ་འབུལ་བ་ཕུལ་བའི་གི་ལོ་གསར་ཨིནམ་ལས་ཏེ་དམིགས་བསལ་གྱི་ལས་རིམ་ག་ཅི་སྦེ་སྔར་སྲོལ་འབུལ་བ་ཕུལ་བའི་གི་དུས་ཟེར་སླབ་དགོཔ་ཨིན་ན། ཏེ་འདི་ནང་ལུ་ང་བཅས་ཀྱིས་འབད་དགོཔ་བྱ་དགོཔ་འདི་ཚུ་ག་དེ་སྦེ་ར་ཡོད་ག། སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་དེ་སྦེ་མཛད་དེ་འདུག། ག་དེ་སྦེ་གསུངས་ཏེ་བཞག་ནུག། ཏེ་ལས་རིམ་འདི་ནང་ལས་ཐོན་འོང་ཟེར་ཞུ་ནི་ལགས། ཏེ་ལས་རིམ་འདི་ཕུལ་བའི་རིམ་པ་ལུ་ད་རེས་དུས་ཡུན་དག་པ་ཅིག་འདུག། དེ་གི་ནང་འཁོད་ཉན་གསན་མི་ག་ར་ཐུགས་སྤྲོ་བ་བྱུང་ནི་གི་དོན་ལས་གླུ་གཞས་འདི་ཚུ་གི་གྲལ་ཁ་ལས་གནམ་ལས་ཤར་བའི་སྐར་མ་ཆོས་སྒྲ་སོགས་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་ཕུལ་དོ། ཉན་གསན་མི་ག་ར་གིས་ཐུགས་དགྱེས་པའི་སྒོ་ལས་ཉན་གསན་གནང་ཤིག་ལགས། ལགས་སོ་ལགས། ད་ད་ལྟོ་གི་གླུ་གཞས་འདི་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ཏེ་ད་རེས་ཆུ་ཚོད་6དང་སྐར་མ་30གི་ལས་རིམ་འདི་རན་པ་ལུ་དུས་ཡུན་དུམ་གྲ་ཅིག་འདུག། དེ་གི་ནང་འཁོད་ལུ་ད་རེས་གླུ་གཞས་འདི་ཚུ་གི་གྲལ་ཁ་ལས་ཏེ་ད་ནཱ་མིག་གིས་མ་མཐོང་ལམ་མེ་རྐྱབ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་ཡོད་མི་འདི་ཕུལ་དོ། སྙན་གསན་རེ་ཞུ་གནང་ལགས། ལོ་ལྟར་རང་ཟླ་12པའི་ཚེས་1འདི་12པའི་ལོ་གསར་ཟེར་རྒྱལ་ཁབ་ནང་ལུ་སྤྲོ་སྣང་ཆེ་བའི་དུས་སྟོན་ཅིག་ཨིནམ་ལས་ནངས་པ་གི་ཉིནམ་གི་སྐོར་ལས་དམིགས་བསལ་གྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་བྱམས་པ་རྒྱལ་མཚན་གྱི་ཁ་ཐུག་ལས་དང་པ་ར་12པའི་ལོ་གསར་གྱི་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན། ང་བཅས་རའི་རྒྱལ་ཁབ་འདི་ནང་སྔོན་བྱོན་རྒྱལ་བ་གོངམ་དང་ཕམ་བཟངམ་ཚུ་གིས་ལུང་ཕྱོགས་དང་གཡུས་སྒོ་ཁ་ལས་ཕར་རང་རང་སོ་སོའི་གོམས་གཤིས་དང་བསྟུན་པའི་ལུགས་སྲོལ་མ་འདྲཝ་ལེ་ཤ་ཅིག་བརྩམས་གནང་ཡོད་པའི་གྲས་ལས་ལོ་ལྟར་ལོ་དུས་ཀྱི་དུས་སྟོན་ཉིན་ལོ་དང་ལོ་གསར་ལོ་འབག་དང་ཟླ་གསར་ཟེར་ཁག་ལེ་ཤ་བརྩི་སྲོལ་ཡོདཔ་ཨིན། ཤར་དགའཝ་ལྷ་དབོན། ཝང་དགའཝ་ཉིན་ལོ། སྤ་རོ་དགའཝ་ལོ་འབག་ཟེར་སླབ་སྲོལ་ཡོད་དོ་བཟུམ་སྦེ་ལུང་པ་སོ་སོའི་ལུགས་སྲོལ་དང་འཁྲིལ་ཏེ་ཤར་ཕྱོགས་རྫོང་ཁག་ཚུ་ནང་ལུ་བཟུམ་ཅིག་འབད་བ་ཅིན་ཟླཝ་12པའི་ལོ་གསར་དང་ཉིན་འབག་དགུ་འཛོམས་འདི་སྤྲོ་སྣང་ཆེ་བའི་དུས་སྟོན་ཁྱད་པར་ཅན་ཅིག་སྦེ་བརྩི་སྲོལ་ཡོདཔ་ཨིན། སྤྱིར་བཏང་ཟླཝ་12པའི་ལོ་གསར་འདི་ཡོངས་གྲགས་ལུ་ཤར་ཕྱོགས་པའི་ལོ་གསར་དང་སྔར་སྲོལ་འབུལ་བ་འབུལ་བའི་ལོ་གསར་ཟེར་སླབ་སྲོལ་ཡོདཔ་མ་ཚད་གནམ་ལོ་གསརཔ་ཚེས་པའི་ལོ་འགོ་འདི་ཡང་འདི་ཁ་ལས་འགོ་བཙུགས་དོ་ཡོདཔ་ལས་མི་མང་ག་ར་གིས་ལོ་གསར་གྱི་དགའ་སྟོན་འདི་རྒྱས་ཤིང་རྒྱསཔ་སྦེ་ར་བརྩི་སྲུང་འབདཝ་མ་ཚད་འབྲུག་ཤར་ཕྱོགས་ཁ་ཐུག་གི་མི་སེར་ཚུ་གིས་ཉིནམ་འདི་དུས་སྟོན་གཞན་དང་མ་འདྲཝ་ཅིག་སྦེ་བརྩི་དོ་ཡོདཔ་ཨིན་པས། ཏེ་ཟླཝ་12པའི་ལོ་གསར་འདི་སྔར་སྲོལ་འབུལ་བའི་ལོ་གསར་ཟེར་ཞབས་དྲུང་ཞལ་བཞུགས་པའི་སྐབས་ལས་ར་དར་ཏེ་ཡོད་པའི་ལོ་གསར་ཁྱད་པར་ཅན་ཅིག་ཨིན་རུང་ད་རེས་ནངས་པ་ཡོངས་གྲགས་ལུ་ཤར་ཕྱོགས་པའི་ལོ་གསར་ཟེར་དར་ཁྱབ་སོང་སྟེ་ཡོད་རུང་འདི་རྒྱལ་ཁབ་ཀྱི་སྔར་སྲོལ་དུས་སྟོན་ཁྱད་པར་ཅན་ཅིག་འབདཝ་ལས་གཞུང་འབྲེལ་གྱི་ངལ་གསོ་བཞག་གནང་དོ་ཡོདཔ་ཨིན། འདི་ཡང་རྒྱུ་མཚན་བདུན་གྱིས་མ་ཤེས་ན་ཡིད་མི་ཆེས་པའི་རྐྱེན་དུ་འགྱུར་ཟེར་གསུངས་དོ་བཟུམ་སྦེ་རྩིས་ཀྱི་ཁ་ཐུག་ལས་རང་ཟླ་12པའི་ཚེས་1འདི་ལོ་གསར་ཨིན་པའི་ཁུངས་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭའི་སློབ་དཔོན་སྲི་ཐར་རྒྱལ་མཚན་གྱིས་གསུངས་མི་ནང་། ང་བཅས་ར་ཟླཝ་12པའི་གི་ཚེས་1འདི་ཏེ་ལོ་གསར་བརྩི་དགོ་པའི་ཁུངས་འདི་ག་དེ་སྦེ་ཐོནམ་སྨོ་ཟེར་བ་ཅིན་ང་བཅས་རྩིས་གཞུང་ནང་ལས་འབད་བ་ཅིན་ཏེ་ལོ་གསར་འདི་ད་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་བླ་མ་དགོངས་པ་འདུས་པ་གི་ཏེ་ལོ་འགོ་ཏེ་འཁྲུལ་མེད་ཨིན་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ལོ་གསར་འདི་བརྩི་དགོ་མི་ཁུངས་ངོ་མ་འདི་ཨ་ནི་སྦེ་ཨིན་མས་ཞུ་གེ་ལགས། ཏེ་འདི་ནང་དེ་ཉིད་ལས་ང་བཅས་ར་ད་ཞབས་དྲུང་རིན་པོ་ཆེ་གིས་ལོ་གསར་འདི་ཏེ་ང་བཅས་ར་རྫོང་ཁག་20ནང་ལུ་ག་ཅི་ཐད་ལས་འབད་ས་ཅི་རུང་ཡང་འདི་ནང་ལུ་ལས་འགན་འདི་ཚུ་དེ་ལས་ང་བཅས་ར་སྐུ་འགྲོ་གསར་བསྐྱེད་འབད་ནི་འབད་ས་ཅི་རུང་འདྲ་ག་ར་ཏེ་ཨ་ནི་ཁར་ལུ་ཏེ་ཨ་ནི་སྦེ་བརྩི་སྲུང་ཞུ་ཡི་ཞུ་ནི་ལགས། ཏེ་ལ་ལུ་ཅིག་གིས་ང་བཅས་ར་གི་ཟླཝ་12པའི་ལོ་གསར་འདི་ཏེ་སྔར་སྲོལ་འབུལ་བའི་གི་ལོ་གསར་ཨིན་ཟེར་ཨ་ནི་སྦེ་བཤད་སྲོལ་འདུག་ལགས། ཏེ་མང་ཤོས་ཅིག་གིས་ད་རེས་ནངས་པ་ང་བཅས་ར་གི་ད་རྒན་ཤོས་འདི་ཚུ་གི་ཁ་རྒྱུན་དང་ཨ་ནི་ཚུ་ལས་ཏེ་ཨ་ནི་སྦེ་འདྲི་བལྟཝ་ད་ལུ་འདི་སྔར་སྲོལ་འབུལ་བའི་གི་ལོ་གསར་འདི་མེན། ཏེ་མང་ཤོས་ཅིག་གིས་ར་ཤར་ཕྱོགས་པའི་ལོ་གསར་ཟེར་ཨ་ནི་སྦེ་བརྩིཝ་མས། འདི་ང་གིས་ཨ་ནི་སྦེ་མནོ་བསམ་བཏང་སྦེ་བལྟ་བ་ཅིན་ཏེ་མ་པ་ཤར་ཕྱོགས་པའི་ལོ་གསར་འདི་མེན་མས་ལགས། ང་བཅས་ར་ཞབས་དྲུང་རིན་པོ་ཆེ་གིས་ཏེ་དཔལ་ལྡན་འབྲུག་པ་གི་མི་བརྒྱུད་འབད་ཞིནམ་ལས་གཞུང་འབྲེལ་དུ་འབད་བ་ཅིན་ཏེ་ཟླཝ་12པའི་ལོ་གསར་འདི་ར་བརྩི་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཞུ་དོ་ལགས། ཏེ་ཟླཝ་12པའི་ཚེས་1འདི་སྔར་སྲོལ་འབུལ་བ་ཕུལ་བའི་ལོ་གསར་སྦེ་བརྩི་དགོ་མི་འདི་ཡང་སྔོན་མ་འབྲུག་རྒྱལ་ཁབ་ཀྱི་ཆོས་སྲིད་ཀྱི་སྐྱབས་མགོན་ཞབས་དྲུང་རིན་པོ་ཆེ་ཞལ་བཞུགས་པའི་སྐབས་ལུ་འབྲུག་ཤར་ཕྱོགས་འཁོར་ལོ་རྩིབས་བརྒྱད་མོན་རྟ་དབང་ཚུ་གཅིག་གི་འབངས་མི་སེར་ཚུ་གིས་རྒྱལ་ས་སྤུ་ན་ཁ་ལུ་ཕྱོགས་ཀྱི་སྤྱི་བླ་ཚུ་གིས་འབུལ་བ་ཕུལ་བའི་དུས་ཚོད་དང་གདན་ས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་གཞུང་གྲྭ་ཚང་གིས་གཙོས་པའི་རྫོང་ཁག་སོ་སོའི་རབ་སྡེ་ཁག་འདི་ཚུ་ལུ་ཆོས་ཁྲིམས་གསར་བསྐྱེད་དང་ལས་ཚན་གསར་པའི་རིགས་ག་ར་ཟླཝ་12པའི་ཚེས་1ལུ་འགོ་ནི་གི་བརྡ་གནང་དོ་ཡོདཔ་མ་ཚད་སྤུ་ན་ཁ་ལུ་བདེ་མཆོག་འཁོར་ལོ་སྡོམ་པའི་སྒྲུབ་ཆེན་འདི་ཡང་ཉིནམ་འདི་ཁར་གནང་དོ་ཡོདཔ་ཨིན་པས། ང་ར་གི་ཏེ་བསམ་འཆར་བཟུམ་ཅིག་སྦེ་ཏེ་ཞུ་བ་ཅིན་12པའི་གི་ཏེ་ལོ་གསར་འདི་སྤྱིར་བཏང་ནང་འདི་ཏེ་རུང་གཞུང་གི་ཁ་ཐུག་ལས་ཏེ་ངལ་གསོ་སྦེ་བཞགཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། མ་པ་རུང་12པའི་གི་ལོ་གསར་འདི་ཏེ་རུང་ད་མི་གིས་སླབ་མས་ཏེ་རུང་ཤར་ཕྱོགས་ཀྱི་ལོ་གསར་ཨིན་ཟེར། ཏེ་ད་ང་རའི་ཁ་ཐུག་ལས་འབད་བ་ཅིན་ཏེ་འདི་ག་ར་རུང་སྤྱིར་བཏང་བཟུམ་ཅིག་ལུ་ར་ཏེ་ལོ་གསར་འདི་ཏེ་ག་གིས་ར་ཏེ་ད་བརྩིཝ་མས། ང་ར་བཟུམ་ཅིག་འབད་བ་ཅིན་ང་ར་ཡུལ་སྤ་རོ་ལས་ཨིན། ཏེ་རུང་གཞུང་ལས་ངལ་གསོ་འདུག་རུང་གཡུས་ཁ་ལས་ཕར་བཞུགས་མི་འདི་ཚུ་གིས་རུང་ཏེ་གནམ་མེད་ས་མེད་12པའི་ལོ་གསར་ལུ་ལས་རིམ་འདི་ཚུ་སྒྲིག་སྟེ་གིས་སྦེ་ཁུ་རུ་རྐྱབ་མི་གིས་ཁུ་རུ་རྡོ་སྒོ་རྐྱབ་མི་གིས་རྡོ་སྒོ་དེ་ལས་མདའ་རྐྱབ་མི་གིས་མདའ་རྐྱབ་སྟེ་ར་ཏེ་སྤྲོ་བ་སྟོནམ་མས་ཟེར་ཞུ་ནི་སྦེ་ཨིན་ལགས། ངེའི་མིང་མཁའ་འགྲོ་པདྨ་ཨིན། ང་ཡུལ་དབང་འདུས་རྫོང་ཁག་ཡུལ་ཧི་བི་ས་ལས་ཨིན་ལགས། ངེའི་བསམ་འཆར་ལས་འབད་བ་ཅིན་མ་པ་ང་བཅས་སྔ་ལོགས་པའི་ལུགས་སྲོལ་ལས་ཏེ་བརྩི་ནི་མེད་ཟེར་སླབ་ནི་འདུག་ལགས། ཏེ་ལོ་གསར་འདི་ངོ་མ་ར་ཤར་ཕྱོགས་ཚུ་གི་དོན་ལས་ཨིན་ཟེར་ཨིན་པས། ཏེ་ང་བཅས་ཀྱིས་དེ་སྦེ་བལྟ་སྟེ་འབདཝ་ད་ཏེ་མང་ཤོས་ར་ཤར་ཕྱོགས་ཚུ་གིས་བརྩི་ས་མཐོངམ་མས་ལགས། དང་ཕུ་ལས་ར་སྔར་གོང་ལས་ར་ཏེ་བརྩི་སྲོལ་ཅིག་མེདཔ་འོང་ནི་མས་ལགས། ཏེ་ཨ་ནི་འབད་ནི་དེ་གིས་ད་ལྟོ་ང་བཅས་ཀྱིས་ཏེ་ང་བཅས་ཕམ་འདི་ཚུ་གིས་12པའི་ལོ་གསར་འདི་ལོ་གསར་ཨིན་ཟེར་བརྩི་ས་མ་མཐོང་ཟེར་ཞུ་ནི་ཨིན་ལགས། ལགས། ངེའི་མིང་འདི་རྡོ་རྗེ་གྲགས་པ་ཨིན་ལགས། ཏེ་ང་ར་ཡུལ་འབད་བ་ཅིན་ཕར་བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་བྱང་ཆུབ་གླིང་ལས་ཨིན་ཟེར་ཞུ་དོ་ལགས། མ་པ་12པའི་ལོ་གསར་ཟེར་མི་འདི་ཏེ་འདི་དང་ཕུ་ལས་ར་ང་བཅས་ཀྱི་ཕམ་གྱི་སྐབས་ལས་ར་ཤར་ཕྱོགས་པའི་ལོ་གསར་ཟེར་མ་པ་ད་རྩིས་ཏེ་ནུག་ཟེར་ཞུ་དོ་ལགས། ད་ལྟོ་ཚུན་ཚོད་རོགས་ཕམ་གྱིས་མཛད་བཞག་མི་གི་ལམ་ལུགས་སྲོལ་འདི་ཚུ་ཏེ་ང་བཅས་ཀྱིས་འབད་དེ་འབད་རུང་ཏེ་ང་བཅས་ཀྱིས་ད་བརྩི་སྲུང་འབད་འབད་འདི་བཟུམ་སྦེ་ར་འབད་དོ་ཟེར་ཞུ་དོ་ལགས། ཏེ་ང་བཅས་ཀྱི་མ་པ་སྤྲོ་བ་ཆེ་ཤོས་འདི་ར་ཏེ་ཤར་ཕྱོགས་པའི་ཁ་ཐུག་ལུ་ཏེ་12པའི་ལོ་གསར་ལུ་བརྩི་དོ་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་རྩེདམོ་གི་རིགས་ཀྱི་མདའ་ཨིན་རུང་འདེད་སྐོར་ཨིན་རུང་ག་ཅི་ར་ང་བཅས་ཀྱི་ཕར་ལས་ཕར་ཤར་ཕྱོགས་ཀྱི་སོ་སོམ་ཟེར་རྐྱབ་ནི་འདུག། ཏེ་དེ་ལས་འདི་གིས་མ་དོ་བར་ང་བཅས་ཀྱི་ཨམ་སྲུ་ཚུ་ཆ་ཁྱབ་ཀྱིས་ཀོ་ལོག་པ་ཟེར་མི་འདི་རྩེད་ནི་ཨིན་ལགས། ད་འདི་ཚུ་གིས་གནམ་མེད་ས་མེད་བདེ་ཤོས་སྦེ་བརྩི་བས་ཟེར་ཞུ་དོ་ལགས། མ་པ་ང་བཅས་ནཱ་རྒྱལ་གཞུང་འཆམ་དང་ཟློས་གར་ལྟེ་བ་ནང་ལུ་མི་རློབས་ལས་བརྩི་བ་ཅིན་མང་ཤོས་ར་རོགས་ཤར་ཕྱོགས་ཁ་ཐུག་ལས་ཀྱི་བུཚ་དང་བུམོ་འདི་ཚུ་ཡོད་ལགས། དེ་འབདཝ་ལས་ཁོང་འདི་ཚུ་རུ་རྩེད་ནི་འདུག་ལགས། ཏེ་ཨ་ནི་བཟུམ་རྩེད་པའི་སྐབས་སུ་ཁོང་གིས་དྲོ་པ་ཐིབས་ལས་ར་འགོ་བཙུགས་ཏེ་ང་བཅས་ཚུ་ལུ་གནང་ནི་འདུག་ཟེར་ཞུ་ནི་ལགས། ཏེ་ང་བཅས་ཁོང་འབད་སར་འགྱོ་ང་བཅས་ཀྱིས་ཏེ་ཁོང་གི་ལོ་གསར་ཨིནམ་ད་ལུ་ཁོང་གིས་ང་བཅས་མགྱོནམ་སྦེ་འབོཝ་ད་ཏེ་ང་བཅས་ཀྱིས་རག་རོག་རེ་ཉོ་འབག། ཏེ་དེ་ལས་ཁོང་གིས་རུ་ཁོང་གི་ལོ་གསར་ཨིན་ཟེར་རྒྱས་ཤིང་རྒྱས་པའི་བཞེས་སྒོ་འདི་ཚུ་རྣམ་པ་སྣ་ཚོགས་སྦེ་བཟོ། ཏེ་ཨ་ནི་སྦེ་ང་བཅས་ལུ་བྱིནམ་ད་ཏེ་ང་བཅས་བཅའ་མར་གཏོགས་སྦེ་ཏེ་སྤྲོ་བ་འདི་ཐོན་མས་ཟེར་ཞུ་ནི་ལགས། 12པའི་ལོ་གསར་ཁར་ཏེ་ང་ར་མདའ་རྐྱབ་མི་ཅིག་སྦེ་འབད་ནི་འདི་གིས་ཏེ་མདའ་འདི་ཚུ་སྒྲིག་སྟེ་སྦེ་མདའ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ལོ་གསར་ཁར་ལགས། ད་རུང་ཧེ་མ་གི་གཉེན་བཟང་པོ་རོགས་ཕམ་ཚུ་གི་སྐབས་ལས་ར་ཏེ་འདི་བརྩི་སྲོལ་འདུག་ཟེར་ཞུ་ནི་སྦེ་ཨིན་ལགས། ཉི་མ་འདི་དེ་སྦེ་མིན་འདུག་ལགས། ཏེ་ཉི་མ་འདི་བཞེས་སྒོ་རེ་འཛོམས་ས་ཏེ་ཕྱི་རུ་ཁམས་ཅིག་ལས་ཆང་གི་ལས་རིམ་ཨིན་ཟེར་ཏེ་ཁོང་ར་ལ་ལུ་གིས་ཨ་རག་བསྐོལ། ཏེ་ལ་ལུ་གིས་རྒྱ་གར་གྱི་ཆང་འདི་ཚུ་ཉོ། ཏེ་དེ་ལས་སྦུག་ན་བཙུགས། ཆང་པ་འདི་ཚུ་བཟོ་སྦེ་ཏེ་ང་བཅས་ཆང་འཐུང་། དེ་ལས་ཞབས་ཁྲ་རེ་འཐེན། ཏེ་ཨ་ནི་སྦེ་སྤྲོ་བ་སྟོན་ནི་ཡོད་ཟེར་ཞུ་ནི་ལགས། ད་དཔེར་ན་ད་དུས་ཅི་གི་ལོ་གསར་འདི་12པའི་ལོ་གསར་ལུ་འབད་བ་ཅིན་ཏེ་ད་ང་བཅས་ར་གི་ལུས་ལུ་ན་ཚ་མེད། སེམས་ལུ་སྡུག་བསྔལ་མེད་པར་རྐྱེན་དང་བར་ཆད་འདི་ཚུ་ག་ར་ཏེ་ལེགས་ཤོམ་སྦེ་བྱ་བ་ལམ་འགྲོ་ལས་འབད་དེ་འབད་ཟེར་ཅི་རུང་ང་བཅས་ར་གིས་ག་ཅི་ར་ཐད་དེ་འབད་ཟེར་ཅི་རུང་ལེགས་ཤོམ་སྦེ་འགྱོ་བཅུག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་སྟེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། སང་ཕོད་ཀྱི་ནང་འཁོད་ནང་སོ་སོ་ནཝ་ཚཝ་ག་ཅི་མེད་པར་ཚེ་ལུ་བར་ཆད་འབྱུང་མ་བཅུག་པར་ཟེར་ཨ་ནི་སྦེ་ར་སྨོན་ལམ་བཏབ་སྟེ་ར་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ཕམ་གྱི་སྐབས་ལུ་ཏེ་ང་ཆུང་ཀུ་སྦེ་སྡོད་པའི་ནམ་དུས་ལས་ར་ཏེ་ཕམ་འདི་ཚུ་གིས་འབད་ནི་འདུག་ལགས། ཏེ་དང་པ་ར་ང་བཅས་ཀྱིས་དྲོ་པ་ལོང་སྦེ་ཏེ་ཁ་ལག་རེ་བཅུག། ཏེ་ཧིང་སངས་ས་སྦེ་བཟོ། ཏེ་དང་པ་ར་ཏེ་མཆོད་བཤམ་གུ་ཏེ་ང་བཅས་ཀྱིས་ག་ཅི་ཏེ་བཅའ་སྒྲིག་རྐྱབ་དོ་ག་ལོ་གསར་གྱི་སྐབས་ལུ་འདི་ཚུ་ག་ར་ཡར་མཆོད་བཤམ་ལུ་ཕུལ་ཏེ་གིས་སྦེ་ཏེ་སྨོན་ལམ་ལེགས་ཤོམ་སྦེ་བཏབ་སྟེ་རང་གི་ཕམ་བུ་ཚུ་བུ་གཞི་འདི་ཚུ་ཏེ་ནཱ་ལས་ཕར་ཏེ་རྐྱེན་བར་ཆད་མེད་པར་སང་ཕོད་ཚུན་ཚོད་འདི་ལེགས་ཤོམ་སྦེ་རྐྱེན་བར་ཆད་མེད་པར་འགྱོ་བཅུག་ཟེར་ཏེ་སྨོན་ལམ་བཏབ་སྟེ་གིས་ཕམ་འདི་ཚུ་གིས་དེ་སྦེ་ར་གནངམ་མས་ཟེར་ཞུ་དོ། ཨིན་དེ་འབད་རུང་ང་བཅས་ཀྱི་ཁ་ཐུག་ལས་འབད་རུང་ཕམ་གྱིས་བཏབ་དོ་བཟུམ་སྦེ་ར་མནོ་བསམ་དེ་སྦེ་ར་བཏང་སྦེ་ཕམ་གྱིས་ག་འབད་མི་དེ་ར་ང་བཅས་ཀྱིས་འབད་དོ་ཟེར་ཞུ་དོ་ལགས། ཏེ་མ་པ་འདི་ང་བཅས་བརྩི་སྲོལ་མེད་དེ་འབད་རུང་ང་གིས་རོགས་ཁོང་རྩེད་མི་འདི་ཚུ་ལུ་གནམ་མེད་ས་མེད་ཉེས་ཆད་ཉེ་རང་ཡོད་ནི་འདི་གིས་ཏེ་ང་གིས་ཁོང་ལོ་གསར་བརྩི་བའི་སྐབས་སུ་ཏེ་ཅི་ང་ཁོང་གི་ལོ་གསར་ནང་ལུ་དེ་སྦེ་ང་འབོ་སྦེ་ང་ཡང་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་སེམས་དགའ་ཡི། དེ་འབད་ནི་འདི་གིས་སང་ཕོད་ང་ཡང་ཁོང་གི་ཨ་ནི་ལོ་གསར་འདི་ནང་ལུ་དོ་རུང་ཁོང་གིས་ང་འབོ་འོང་ཟེར་མནོ་བའི་རེ་བ་བསྐྱེད། ཏེ་དེ་ལས་ཨ་ནེམ་ཅིག་ནང་འཁོད་ནང་ལུ་ཁོང་ལུ་རྐྱེན་དང་བར་ཆད་ཚུ་ག་ནི་ཡང་མ་བྱུང་པར་དུས་ཅི་བཟའ་མི་ལོ་གསར་འདི་སང་ཕོད་ཨ་ནི་བཟུམ་ཅོག་ར་འཐདཔ་ར་བཟའ་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། སྔོན་མ་འབད་བ་ཅིན་12པའི་ལོ་གསར་འདི་ཤར་ཕྱོགས་རྫོང་ཁག་གི་མི་སེར་ཚུ་གིས་རྐྱངམ་ཅིག་མ་གཏོགས་ཤ་བ་པ་གསུམ་གྱི་མི་སེར་ཚུ་གིས་བརྩི་སྲོལ་མེདཔ་ཨིན་རུང་ད་རེས་ནངས་པ་དུས་ཚོད་ཀྱི་འགྱུར་བ་དང་འཁྲིལ་གཞུང་གི་ཁ་ཐུག་ལས་ཡང་ངལ་གསོ་གནང་སྟེ་རྒྱལ་ཁབ་ཀྱི་མི་སེར་ཆ་མཉམ་གྱིས་ལོ་གསར་འདི་ས་ས་དེ་དེ་འབད་དེ་དྲོ་པ་ཐིབས་ལས་འགོ་བཙུགས་ཏེ་དེ་ཚེ་ཉིནམ་གཅིག་འདི་ཕམ་སྤུན་ཆ་ཚུ་ག་ར་གཅིག་ཁར་འཛོམས་ཏེ་ལྟོ་ཁ་པ་གིས་འགན་ཇ་ཁ་ཆང་གིས་འགན་ཟེར་སླབ་དོ་བཟུམ་སྦེ་ཉིནམ་འདི་གཞན་དང་མ་འདྲཝ་ཅིག་སྦེ་བརྩི་དོ་ཡོད་པའི་ཁར་ཕོ་སྐྱེས་ཚུ་གིས་རྩེདམོ་མདའ་རྩེད་འདོད་སྒོ་ཚུ་བརྡུངས་ཏེ་སྤྲོ་སྟོན་པའི་སྲོལ་གཞན་དང་མ་འདྲཝ་ཅིག་ཡོདཔ་ཨིན། ཐོབ་ནུག་ཟེརཝ་མེན་ན་ཟེར། མ་ཐོབ་རྗེས་ཆབ་ནུག་ཟེརཝ་མེན་ན་ཟེར། མ་ཧེ་ཐོབ་རྗེས་ཆབ་མེད་ཚེ་ཡ་རིན་ཆེན་ལུས་པས་ཟེརཝ་མེན་ན་ཟེར། མ་རིན་ཆེན་ལུས་པས་ཟེརཝ་མེན་ན་ཟེར། མ་ཧེ་ཝ་ཧེ་ཝ་ཧེ་ཝ་ཧེ། ཏེ་ནངས་པ་གི་ཉིནམ་འདི་སྤྱིར་བཏང་སྤྲོ་སྟོན་གྱི་ཉིནམ་ཅིག་ཨིན་རུང་མཁས་མི་དང་ཤེས་མི་ཚུ་གིས་འབད་བ་ཅིན་ཉིནམ་འདི་ཁར་རང་གི་ཕམ་སྤུན་ཆ་ཚུ་ག་ར་གཅིག་ཁར་འཛོམས་ཏེ་སྦེ་དྲོ་པ་ཐུབ་ལས་འགོ་བཙུགས་ཏེ་ལས་རིམ་ཚུ་གྲོལ་དོ་ཡོད་པའི་ཁར་ཕམ་རྒན་ཤོས་ཚུ་ལུ་དུས་ཅི་དགའ་ས་སང་ཕོད་ཀྱི་ལུ་ལུ་ནཝ་ཚཝ་དང་རྐྱེན་བར་ཆད་ཚུ་ག་ནི་ཡང་མེད་པར་སང་ཕོད་ཡང་དུས་ཚོད་ཨ་ནི་བཟུམ་ཅིག་ཁར་ཕམ་སྤུན་ཆ་ཚུ་ག་ར་གཅིག་ཁར་འཛོམས་བཅུག་ཟེར་སྨོན་ལམ་ཚུ་ཡང་བཏབ་དོ་ཡོདཔ་ཨིན་མས། ད་ལོ་གསར་གྱི་སྐབས་སུ་ལུ་ང་བཅས་ར་ད་འབད་དགོཔ་བཟང་ངན་འདི་ཚུ་ག་ཅི་ར་ཡོདཔ་སྨོ་ཟེར་བ་ཅིན་སྤྱིར་བཏང་ང་བཅས་ར་གི་ལོ་གསར་སྐབས་སུ་ལུ་ཏེ་ལོ་གསར་ཟེར་སླབ་དགོ་མི་ཁུངས་ངོ་མ་འདི་ང་བཅས་ར་གི་ལོ་རྙིངམ་འདི་རྫོགས་ཞིནམ་ལས་གསརཔ་ཐོན་མི་སྐབས་སུ་ལོ་གསར་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ད་རེས་ཀྱི་འདི་ཟླཝ་12པ་འདི་ཡང་ད་ཟླཝ་12རྫོགས་པའི་གི་ཚུལ་སྦེ་ཨ་ནི་སྦེ་འོང་ནི་མས་ལགས། ད་ཨ་ནི་འབདཝ་ད་ལཱ་བཟང་ངན་འདི་ད་ང་བཅས་ར་གི་བཟང་པོ་གི་ལཱ་རྐྱངམ་ཅིག་འབད་ནི་མ་གཏོགས་ཏེ་ང་བཅས་ར་གི་ད་ངན་པ་གི་ལཱ་ད་འདི་ནང་ལུ་སེམས་ཅན་སྲོག་བཅད་སྦེ་དེ་ལས་ཏེ་ཤ་ཆང་ལ་སོགས་པ་གི་ཚོགས་འཁོར་བསྐོར་ཏེ་གནས་པའི་འདི་ནི་མེན་པར་ང་བཅས་ར་གི་ད་རེས་ནངས་པ་ད་སླབ་སྲོལ་ཅིག་འདུག་ལགས། དཀར་རྫས་ཟེར། ད་ཨ་ནི་ལུ་ཤུགས་བཏོན་སུ་ཅིག་སྦེ་ཏེ་གནས་པའི་བརྩོན་པ་ཅིན་ཏེ་འདི་ར་ལེགས་ཤོམ་འོང་ཞུ་དོ་ལགས། ད་ང་བཅས་ར་གི་ལོ་གསར་སྐབས་སུ་ལུ་སྨོན་འདེབས་འདི་ཚུ་ག་དེ་སྦེ་ར་བཏབ་དགོཔ་སྨོ་ཟེར་བ་ཅིན་ད་ལོ་གསར་གྱི་སྐབས་སུ་ལུ་ང་བཅས་ར་ལོ་གསར་ཉིནམ་འདི་ལས་སྲུང་ཞུ་ཞིནམ་ལས་ད་རེས་ཀྱི་གནམ་ལོ་མེ་བྱ་གི་ཏེ་ཨ་ནི་ལས་འགོ་བཙུགས་ཞིནམ་ལས་སང་ཕོད་ཀྱི་ལོ་མ་རྫོགས་ཚུན་ཚོད་ནང་འཁོད་ནང་ལུ་ཏེ་འདི་ནང་ལུ་ནཝ་ཚཝ་དང་རྐྱེན་བར་ཆད་འདི་ཚུ་ག་ནི་ཡང་འབྱུང་མ་བཅུག་པར་ཏེ་ལེགས་ཤོམ་སྦེ་ཏེ་ང་བཅས་ར་བཟའ་ཚང་ནང་འཁོད་ནང་ལུ་ཏེ་དགའ་སྐྱིད་ཕུན་སུམ་ཚོགས་ཏོག་ཏོ་སྦེ་ཏེ་གནས་པའི་སྡོད་བཅུག་ཟེར་བའི་གི་སྨོན་ལམ་འདི་གནས་པའི་བཏབ་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཞུ་ནི། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། འབྲུག་པའི་ལོ་གསར་ལུ་བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། འབྲུག་པའི་ལོ་གསར་ལུ་བཀྲ་ཤིས་བདེ་ལེགས། ལོ་གསརཔ་ཚེས་པའི་སྐབས་ལུ་རོགས་ལུ་མ་ཧན་པའི་གཏམ་ངན་སླབ་ནི་དང་གནོད་པའི་ལཱ་འབད་ནི་ཚུ་སྤང་སྟེ་རང་ལུ་ཡོད་པའི་ཟས་ཀྱི་ཕུད་དང་གོ་ལ་གསརཔ་ཡོད་མི་ཚུ་གྱོན་ཏེ་རབ་བྱུང་པ་ཅིན་དྲོ་པ་ལས་ར་བཞུགས་གྲལ་ཕུན་སུམ་ཚོགས་པའི་རྟེན་འབྲེལ་ཚུ་བརྩིས་ཏེ་སྦེ་ལོ་ན་ཧིང་ལས་དུས་ཅི་ཚུན་ཚོད་ལུ་རྐྱེན་བར་ཆད་མེད་པའི་དགའ་ཚོར་གྱི་རྟེན་འབྲེལ་དང་ད་རུང་སང་ཕོད་ཀྱི་གནམ་ལོ་གསརཔ་འདི་ལུ་ཡང་ད་རིས་བཟུམ་སྦེ་ཕམ་གཉིས་ཀྱིས་གཙོས་པའི་བཟའ་ཚང་ག་ར་ལུ་རྐྱེན་བར་ཆད་ག་ནི་ཡང་འབྱུང་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་སྦེ་དྲོ་པ་མཆོད་བཤམས་ནང་དཀར་མེ་དང་བཟའ་འཐུང་གི་རིགས་ཚུ་ཡང་ཕུད་གཙང་ཏོག་ཏོ་སྦེ་ཕུལ་ཏེ་བཟའ་ཚང་འདི་ནང་འབྱུང་བཞི་ཆ་སྙོམས་མཐུན་རྐྱེན་ཕུན་སུམ་ཚོགས་པར་ཤོག་ཅིག་ཟེར་སྨོན་ལམ་བཏབ་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་དང་གཅིག་ཁར་ལས་རིམ་བཟོ་མི་བྱམས་པ་རྒྱལ་མཚན་གྱིས་ནངས་པ་གི་ཉིནམ་འདི་ལུ་ལོ་གསར་གྱི་བཀྲ་ཤིས་བདེ་ལེགས་དང་ལས་རིམ་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ལགས་སོ་ལགས། ད་ད་རེས་དམིགས་བསལ་གྱི་ལས་རིམ་ནང་ལུ་རང་ཟླ་12པའི་གི་ཚེས་1ལུ་སྔར་སྲོལ་འབུལ་བ་ཕུལ་བའི་གི་ལོ་གསར་ཟེར་ཏེ་ལོ་གསར་ག་ནི་བ་སྤྲོ་བ་ཆེ་ཏོག་ཏོ་དང་ག་ནི་བ་ཁག་ཆེ་ཏོག་ཏོ་སྦེ་ཏེ་དེ་སྦེ་བརྩི་སྲོལ་འདུག་ཟེར་ཞུ་ནི་ལགས། ཏེ་འདི་ལོ་གསར་འདི་ག་ཅི་ལས་བརྟེན་ཏེ་བརྩི་སྲུང་ཞུ་དགོཔ་ཨིན་ན་དང་ཏེ་ལོ་གསར་འདི་ཧེ་མ་ལས་ད་ལྟོ་ཚུན་ག་དེ་སྦེ་འགྱོ་ཅི་འགྱོ་སྟེ་ཡོདཔ་ཨིན་ན། ལོ་གསར་གྱི་སྐབས་ལུ་ཕམ་སྤུན་ཆ་དང་ད་ལྟོ་ཚང་འཆམ་མཐུན་འདི་ཚུ་གཅིག་ཁར་འཛོམས་ཏེ་གི་སྦེ་ཏེ་རང་གི་ཁ་ཐུག་ལས་འབད་དགོཔ་བྱ་དགོཔ་འདི་ཚུ་ག་དེ་སྦེ་ཡོད་ག། སྨོན་ལམ་བཏབ་དགོཔ་འདི་ཚུ་ག་དེ་སྦེ་ཡོད་ག། ཏེ་ལས་རིམ་ནང་ལས་ག་ར་གིས་ལེགས་ཤོམ་སྦེ་ར་སྙན་གསན་གནང་གནངམ་འོང་ནིའི་རེ་བ་ཡོད་ཟེར་ཞུ་ནི་ལགས། ད་དེ་དང་གཅིག་ཁར་ཆུ་ཚོད་7གྱི་གནས་ཚུལ་དང་མི་མང་གསལ་བསྒྲགས་འདི་མ་རན་ཚུན་གྱི་ནང་འཁོད་ལུ་ད་རུང་སྙན་གསན་མི་ག་ར་ཐུགས་སྤྲོ་བ་བྱུང་ནི་གི་དོན་ལས་ནཱ་ལས་ཐུགས་སྤྲོའི་གླུ་གཞས་དང་ཁག་ཆེ་བའི་གི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་ཕུལ་དོ། སྙན་གསན་གནང་ཤིག་ལགས། ལྷོ་ཕྱོགས་ཙན་དན་བཀོད་པའི་ལྗོངས་འདི་ན། སྟོན་པ་བཅོམ་ལྡན་འདས་ཀྱི་ཉི་མའི་སྙིང་པོའི་མདོ་སྡེ་ལས། མ་འོངས་པ་ན་སངས་རྒྱས་ཀྱི་བསྟན་པ་དང་དགེ་འདུན་གྱི་སྡེ་གཙུག་ལག་ཁང་སོགས་འབྱུང་ནི་གི་ལུང་བསྟན་གནང་སྟེ་ཡོད་དོ་བཟུམ་སྦེ། འགོ་དང་པར་ཆོས་རྒྱལ་སྲོང་བཙན་སྒམ་པོ་གིས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གི་མཐའ་འདུལ་ཡང་འདུལ་གྱི་གཙུག་ལག་ཁང་བཞེངས་ཏེ་སྦེ་དམ་པའི་ཆོས་ཀྱི་དབུ་བརྙེས་ཏེ། དུས་རབས་བརྒྱད་པའི་ནང་ལུ་ཨོ་རྒྱན་ཐམས་ཅད་མཁྱེན་པ་སྐུ་དངོས་ཀྱི་ཞབས་ཀྱིས་བཅགས། སྐུ་རྗེས་མཐོང་གྲོལ་བརྒྱ་རྩ་དང་ཞབས་རྗེས་སྟོང་རྩ་མ་འོངས་པའི་ཕྱག་མཆོད་ཀྱི་རྟེན་སྦེ་བཞག་གནང་། ད་རུང་སྤ་རོ་སྟག་ཚང་ཚུ་གནས་ཆེན་སྟོང་རྩ་དང་གནས་ཕྲན་གྱངས་ཁ་མ་ཆོདཔ་ཚུ་ནང་ལུ་ཆོས་ནོར་ཟབ་གཏེར་མ་ཧིང་ཟབ་ཅིག་བཀང་སྟེ་སྦེ་ཆོས་སྒྲུབ་པའི་གི་གནས་སྦེ་བྱིན་གྱིས་བརླབས་གནང་། རིམ་པ་བཞིན་དུ་དགེ་ལུགས་དང་བཀའ་བརྒྱུད། རྙིང་མ་ས་སྐྱ་པའི་གི་ཆོས་ཀྱི་འཛིན་མི་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་གིས་ཞབས་ཀྱིས་བཅགས་བྱིན་གྱིས་བརླབས་གནངམ་མ་ཚད། ལྷག་པར་དུ་དུས་ཀྱི་ཐ་མ་བསྟན་འགྲོ་ཡི་བདེ་སྐྱིད་འབྱུང་སའི་ངེས་པ་དོན་གྱི་སྦས་གནས་ལུ་ལུང་བསྟན་གནང་མི་སྦས་ཡུལ་ཁྱད་པར་ཅན་འདི་ནང་སྔོན་གྱི་ཞལ་ཆེམས་ལུང་བསྟན་ལྟར་ཆོས་རྗེ་དཔལ་ལྡན་འབྲུག་པ་དངོས་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་མཆོག་གནམ་ལོ་མེ་འབྲུག་སྤྱི་ལོ་1616ལུ་ཁ་བཞི་ལྷོ་ཡི་རྒྱལ་ཁམས་འདི་ནང་བྱོན་ཏེ་དཔལ་ལྡན་འབྲུག་པའི་གི་སྲོག་རྫོང་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་རྫོང་ཆེན་ཚུ་བཞེངས་ཏེ་སྦེ་ལུགས་གཉིས་ཁྲིམས་ཀྱི་སྲོལ་བཟང་བཙུགས་ཏེ་འབངས་མི་སེར་ཚུ་གནས་སྐབས་དང་མཐར་ཐུག་གི་བདེ་བའི་དཔལ་ལུ་བཀོད་གནང་ནུག། སྤ་རོ་ལུང་གཤོང་འདི་ནང་རི་དང་སྤུ་ཏོ་ཡོད་རིགས་ཡོད་ཚད་གུ་ལྷ་ཁང་དང་དགོན་སྡེ་ལེ་ཤ་མཇལ་ནི་ཡོད་མི་གི་གྲས་ལས་གཅིག་སྤ་རོ་ཟུར་རི་རྫོང་འདི་ཨིན་མས། ཏེ་ཟུར་རི་རྫོང་འདི་དཔལ་ལྡན་འབྲུག་པའི་ལུགས་གཉིས་འཁོར་ལོ་བསྒྱུར་བའི་སྲོག་རྫོང་རི་སྤུངས་རྫོང་གི་ཉེ་འདབས་ཀ་ས་ལྷ་ཁང་ལས་ཁ་ཡར་བལྟ་སྟེ་དུས་ཡུན་སྐར་མ་ཕྱེད་ལྷགཔ་ཅིག་རྐང་སྟོང་སྦེ་འགྱོཝ་ད་སྤ་རོ་རྫོང་གི་གཡས་ཁ་ཐུག་སྔོན་གྱི་མི་དམ་ཅན་གྱི་རྡོ་གནམ་རྫོང་གི་འོག་ལུ་དགོན་ས་ཁ་དགོན་པ་དང་གནམ་མཐོང་ཀ་བའི་བར་ན་ཙན་དན་ཤིང་གི་སྦུག་ལུ་ཟུར་རི་རྫོང་འདི་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས། མཐོ་ཚད་བདུན་ཡོད་མི་ཟུར་རི་རྫོང་འདི་ཤིང་ཚད་གནམ་མེད་ས་མེད་བཟང་དྲགས་ཡོདཔ་མ་ཚད་རྫོང་གི་ནང་ན་འཛུལ་སྒོ་རྩིས་ཏེ་སྦེ་སྒོ་30ལྷགཔ་ཅིག་གིས་རྩིས་ཡོདཔ་ཨིན་མས། བཟོ་དབྱིབས་ཁྱད་དུ་འཕགས་པའི་རྫོང་འདི་ཕྱི་ཁ་ལས་བལྟཝ་ད་གཙུག་ལག་ཁང་གི་རྣམ་པ་དང་ནང་ན་དགྲ་ཡི་ཕྱོགས་ལས་རྣམ་པར་རྒྱལ་བའི་ཕོ་བྲང་ཅིག་ཨིན་མི་དེ་རྫོང་སྐོར་ར་རྐྱབ་སྟེ་ཡོད་པའི་གི་ལྕགས་རི་ཚུ་ཕྱི་ཡི་དགྲ་ཚུ་གིས་གནོདཔ་བཀལ་མ་ཚུགས་པའི་གི་རྩིག་པའི་གི་རྒྱ་ཚད་མི་ཊར་2ལྷགཔ་སྦེ་རྩིག་སྟེ་ཡོད་པའི་ཁར་ས་འོག་ལས་མར་ཆུ་འོག་པ་འགྱོ་སའི་ལམ་ཡོད་མི་དེ་བརྟེན་ཏེ་གིས་སྦེ་ཧ་གོ་ཚུགས་ནི་ཨིན་རུང་ད་རེས་ནངས་པ་ས་འོག་གི་ལམ་ཚུ་ས་གིས་བསུབས་ཏེ་སྦེ་མཐོང་མི་ཚུགསཔ་ཨིན་མས། ལོ་རྒྱུས་དང་འཁྲིལཝ་ད་ལུ་སྤ་རོ་དཔོན་སློབ་རིམ་བྱོན་ཚུ་རིན་སྤུངས་རྫོང་ནང་ལས་སྐུ་གཟུགས་ཏེ་བཞུགས་ནི་དེ་གིས་རྫོང་གི་མཚན་ཟུར་རི་རྫོང་ཟེར་དར་ཁྱབ་སོང་ནུག་ཟེར་ཨིན་མས། ཏེ་ཟུར་རི་རྫོང་འདི་ལོ་ངོ་ལེ་ཤ་སོང་ཡོདཔ་ལས་ཤིང་ཆས་ཚུ་མེདཔ་ཐལ་ཏེ་གཞུང་གིས་ཉམས་གསོ་གི་དོན་ལུ་གྲོགས་རམ་གནང་སྟེ་འབད་རུང་རྫོང་མཐོ་ཚད་བདུན་སྦེ་སྦོམ་འབད་ནི་དེ་གིས་རྩ་བ་ལས་ཉམས་གསོ་ཞུ་ནི་ལུ་ག་ཅི་གི་ཐད་ལས་འབད་རུང་སྟབས་མ་བདེ་བར་ཐོག་ཆག་དང་ལྕགས་ཤོག་ནང་ན་དུམ་གྲ་ཅིག་ལས་བརྒལ་ཏེ་ཉམས་གསོ་འབད་མ་ཚུགསཔ་ཨིན་མས། ཟུར་རི་རྫོང་འདི་མཐོ་ཚད་བདུན་ཡོད་དེ་འབད་རུང་ལྷ་ཁང་གཉིས་རྐྱངམ་ཅིག་ར་ཨིན་མི་ནང་ལས་ཐོག་ལྔ་པ་ནང་ལུ་ཡོད་མི་ལྷ་ཁང་ནང་ལུ་གཟའ་འདི་བཀའ་གཉན་དྲགས་ཨིནམ་ལས་རྫོང་འདི་ལུ་གནོདཔ་བཀལ་བ་ཅིན་དཀའ་སྡུག་མྱོང་བཅུག་པའི་གི་ལོ་རྒྱུས་ཡོདཔ་ལས་ག་ར་འཚེར་དོ་ཡོདཔ་ཨིན་མས། ཤེས་པས་བདག་ལ་འོངས་སམ་ལ་ནི། མ་ཎི་ལ་པའི་མེ་བསམ་ཡས་ཀྱི་བྱམས་ལ་མོ། གང་གི་བློ་ལས་ཚོགས་ཡོད་པའི་བྱམས་མདོ་ལ་འདི་ཉིད་ཉེ་བ་གླང་གི་བློ་ལས་ཚོགས་ཡོད་པའི་བྱམས་མདོ་ལ་འདི་ཉིད་ཉེ་བ་གླང་གི་བློ་ལས་ཚོགས། ལ་ནི། མ་ཎི་ལ་པའི་མེ་ཧོ་ཞེས་པས་བདག་ལ་འོངས་སམ་ལ་ནི། མ་ཎི་ལ་པའི་མེ་ཧོ། བསམ་ཡས་ཀྱི་སྒོ་ལ་མོ། གང་གི་བློ་ལས་ལྷུང་ཡོད་པའི་སྒོ་མོ་ལྟ་འདི་ལྷུང་ལྷུང་བ། བདག་གི་བློ་ལས་ལྷུང་ཡོད་པའི་སྒོ་མོ་ལྟ་འདི་ལྷུང་ལྷུང་བ། བདག་གི་བློ་ལས་ལྷུང་། ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊེ་ལི་ཡ་བྱོན་མི་གི་གྱངས་ཁ་གི་ཐད་ཁར་ལུ་ཚ་གྱང་མེད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོདཔ་ཨིན་པས། རྒྱལ་ཁབ་ནང་དབང་པོ་སྐྱོན་ཅན་འདི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བཅའ་དགོཔ་འདི་ཚུ་ལེ་ཤ་ར་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊེ་ལི་ཡ་བྱོན་མི་འདི་ཚ་གྱང་ལང་དགོཔ་ཅིག་མེད་རུང་གྱངས་ཁ་གི་ཐད་དུ་བཏང་པ་ཅིན་ཏེ་རྣམ་རྟོག་ལང་དགོཔ་ཅིག་མིན་འདུག་ཟེར་ཨིན་པས། ཏེ་དེ་ཁ་ཙ་བརྡ་བརྒྱུད་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསུངས་ཡོདཔ་ཨིན། ཏེ་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ལུ་ད་རེས་གཞིས་བསྒྱུར་གྱི་ལས་རིམ་འདི་ཚུ་ཡང་ཕྱིའི་རྒྱལ་ཁབ་ལས་ལོག་མི་འདི་ཚུ་གི་དོན་ལུ་ལཱ་གཡོག་གི་གོ་སྐབས་བཟོ་ནི་དང་རྒྱལ་ཁབ་ནང་ལུ་མ་རྩ་བཙུགས་ས་གི་ས་གོ་གོ་སྐབས་མངམ་སྦེ་བཟོ་ཐབས་ལུ་དམིགས་ཏེ་ཨིན་ཟེར་གསུངས་ཡི། ཏེ་དེ་བཟུམ་སྦེ་ཕྱི་འབྲེལ་དང་ཕྱི་ཚོང་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་ལུ་ད་རེས་ཀྱི་གནས་སྟངས་འདི་ལོ་ལྔའི་ཤུལ་ལས་འབད་བ་ཅིན་མེདཔ་སྦེ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་མི་རྒན་ཤོས་འདི་ཚུ་བྱམས་སྐྱོང་དང་ཕན་བདེ་བྱིན་ཐབས་ལུ་དམིགས་ཏེ་སྦེ་ཕམ་རྒན་ཤོས་ཀྱི་སྲིད་བྱུས་ཅིག་བརྩམས་དོ་ཡོདཔ་ཨིན་པས། དེ་གསོ་བའི་བློན་པོ་བདེ་ཆེན་དབང་མོ་གིས་གསུངས་མི་ནང་ལུ་སྲིད་བྱུས་འདི་མགྱོགས་པ་ར་སྒོ་འབྱེད་འབད་འོང་ཟེར་ཨིན་པས། ད་རེས་གསོ་བའི་བློན་པོ་གི་སྲིད་བྱུས་ཟིན་བྲིས་འདི་ཐག་བཅད་བཟོ་ཚར་ཏེ་ལྷན་རྒྱས་གཞུང་ཚོགས་ནང་ལུ་གསལ་ཞུ་འབད་ནི་སྦེ་ཡོད་ཟེར་གསུངས་ཡི། ཏེ་སྲིད་བྱུས་འདི་བརྩམ་ནི་ནང་ལུ་འབྲེལ་བ་ཡོད་པའི་གི་ལས་སྡེ་ག་ར་དང་གཅིག་ཁར་ལུ་བསྟུན་གྲོས་འབད་དེ་ཡོད་རུང་བློན་པོ་གིས་གསུངས་མི་ནང་ལུ་ད་རེས་གྲོས་བསྟུན་ཁག་དག་པ་ཅིག་འབད་དོ་ཡོདཔ་མ་ཚད་ཕྱིའི་རྒྱལ་ཁབ་ཀྱི་ཁྱད་ཆོས་འདི་ཚུ་ལས་བསམ་འཆར་འདི་ཚུ་བསྡུ་ལེན་འབད་དོ་ཡོདཔ་སྦེ་བཤད་ཅི། ཐིམ་ཕུག་དོ་དམ་ནང་ལས་དོགས་པ་ཡོད་མི་གི་མི་ངོམ་10བྱོག་འགྱོ་མི་གི་ཐད་ཁར་ལུ་ཁྲིམས་སྲུང་འགག་སྡེ་གི་ཞིབ་དཔྱད་འདི་ཚུ་གིས་ལཱ་མཇུག་བསྡུ་སྟེ་སྦེ་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་དོ་དམ་ནང་ཡོད་མི་གི་དོགས་པ་ཡོད་མི་གི་མི་ངོམ་འདི་ཚུ་ཡང་དང་ཞག་སྤྱི་ཟླ་11པའི་གི་ནང་ལུ་བྱོག་འགྱོ་སྟེ་ཡོད་རུང་ཁོང་ཆ་ཁྱབ་ལོག་བཟུང་ཚུགས་ཏེ་སྦེ་འདུག། ཏེ་གནད་དོན་འདི་གི་སྐོར་ལས་ཞིབ་དཔྱད་འདི་ཚུ་འབད་མི་དང་འཁྲིལ་ཏེ་སྦེ་ཁྲིམས་སྲུང་གི་འགོ་དཔོན་བདུན་དང་གཞན་མི་ཁྲིམས་སྲུང་འགག་པ་14ལུ་འགན་འཁྲི་བཀལ་ཏེ་སྦེ་འདུག། ཏེ་དེ་ཁོང་ལ་ལུ་ཅིག་གིས་དྲི་གཡོག་འཐུས་ཤོར་ཡོད་པའི་གི་གནས་སྟངས་དང་བསྟུན་ཏེ་སྦེ་ལཱ་གཡོག་ནང་ལས་བཏོན་བཏང་ཡོདཔ་མ་ཚད་དག་པ་ཅིག་གོ་གནས་མར་ཕབ་དང་ཉེན་བརྡ་ཡང་འབད་དེ་སྦེ་འདུག། ཏེ་ཁྲིམས་སྲུང་གི་དམག་སྲིད་པ་སངས་རྡོ་རྗེ་དང་འཁྲིལ་བ་ཅིན་དོགས་པ་ཡོད་པའི་གི་མི་ངོམ་འདི་ཚུ་ཡང་ཆབ་གསང་གི་འགོ་ཁྲིད་ནང་ལས་བྱོག་འགྱོ་ནུག་ཟེར་ཨིནམ་ད་དེ་སྒང་ཕྱི་ཁ་ལས་མི་བདུན་གྱིས་སྦེ་སྣུམ་འཁོར་གྲ་སྒྲིག་འབད་ནི་ནང་ལུ་རྒྱབ་སྐྱོར་འབད་ནུག་ཟེར་གསུངས་ཨིན་པས། ཏེ་དེ་འབདཝ་ལས་དོ་དམ་ནང་ལས་བྱོག་འགྱོ་མི་འདི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་སྦེ་བཙོན་ཁྲིམས་ལོ་གཅིག་ལས་གསུམ་གྱི་བར་ན་ཕོག་དགོ་པའི་གི་ཉེས་འཛུགས་བཀལཝ་ཨིན་པས། ཏེ་དེ་བཟུམ་སྦེ་ཕྱི་ལས་རྒྱབ་སྐྱོར་འབད་མི་འདི་ཚུ་ཡང་གདོང་བདའ་དང་བརྒྱུད་སྐུལ་འབད་བའི་གི་ཉེས་འཛུགས་བཀལཝ་ཨིན་པས། ཏེ་དམག་སྲིད་པ་སངས་རྡོ་རྗེ་གིས་སླབ་མི་ནང་ལུ་དོ་དམ་ནང་ལུ་དེ་བཟུམ་གྱི་སྟབས་མ་བདེཝ་ཐོན་པའི་གི་ཤུལ་ཉེན་སྲུང་གི་ལམ་ལུགས་འདི་ཚུ་ཡར་སེང་འབད་དེ་ཡོདཔ་སྦེ་བཤད་ཅི། རྒྱལ་ཁབ་ནང་དབང་པོ་སྐྱོན་ཅན་འདི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་པས། ཏེ་དེ་དབང་པོ་སྐྱོན་ཅན་འདི་ཚུ་གིས་འབད་བ་ཅིན་སྤྱིར་བཏང་གི་ཁོང་ཆ་ཁྱབ་ལུ་ལཱ་འབད་ནི་གི་ལྕོགས་གྲུབ་མེདཔ་སྦེ་བརྩིཝ་སྦེ་ཨིན་མས། ཏེ་དབང་པོ་སྐྱོན་ཅན་འདི་ཚུ་གི་ཕམ་འདི་ཚུ་དང་འཁྲིལ་བ་ཅིན་དབང་པོ་སྐྱོན་ཅན་དང་འབྲེལ་བའི་གི་ལས་རིམ་འདི་ཚུ་དྲག་ཚོད་ལས་བརྒལ་ཏེ་གཞན་མི་ལས་རིམ་སོ་སོ་དེ་ཅིག་ར་མིན་ནུག་ཟེར་ཨིན་པས། ཨིན་རུང་ཏེ་ལས་རིམ་འདི་ཚུ་ལེ་ཤ་སྦེ་ཡོད་པ་ཅིན་དེ་གིས་ཨ་ལོ་འདི་ཚུ་ལུ་ཏེ་དགོས་མཁོ་བའི་གི་རིག་རྩལ་འདི་ཚུ་བྱིན་ཚུགས་པས་ཟེར་བཤད་ཅི། དེ་བཟུམ་སྦེ་སྐྱེས་ལོ་21ལང་མི་བི་ཀཱཤ་འདི་རྩ་འཁུམས་ནད་གཞི་ཡོད་མི་ཅིག་ཨིནམ་ད་ཁོ་ད་རེས་འབྲུག་ལྕོགས་གྲུབ་སྤྱི་ཚོགས་ནང་ལུ་ལཱ་གཡོག་གི་སྦྱང་བ་ཅིག་འབད་བའི་བསྒང་ར་འདུག། ཏེ་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ལོ་ངོ་གཉིས་པའི་གི་སློབ་ཕྲུག་ཅིག་ཨིན་མི་བི་ཀཱཤ་གིས་སླབ་མི་ནང་ལུ་དེ་བཟུམ་མའི་གི་ལས་རིམ་འདི་ཚུ་གིས་དབང་པོ་སྐྱོན་ཅན་གྱི་མི་སེར་འདི་ཡར་དྲག་བཏང་ཚུགསཔ་མ་ཚད་ཁོང་ལུ་ཏེ་ཞེན་ལོག་བལྟ་ནི་དང་ཉེས་རིགས་ཕྱི་མི་འདི་ཚུ་མར་ཕབ་འབད་ནི་ནང་ལུ་ཕན་ཐོགསཔ་མས་ཟེར་བཤད་ཅི། ཏེ་སྤྱི་ལོ་2016གི་ཞིབ་འཇུག་དང་འཁྲིལ་བ་ཅིན་དབང་པོ་སྐྱོན་ཅན་འདི་ཚུ་ལུ་དཀའ་ངལ་ཆེ་ཤོས་ར་ཉེས་རིགས་ཕྱི་མི་དང་གྲལ་ཁར་མ་བཙུགས་མི་འདི་ཨིནམ་སྦེ་ཐོན་ནུག། ཏེ་དེ་བཟུམ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་བཀོད་ཁྱབ་མདོ་ཆེན་ཀུན་བཟང་ཨེན་ཚེ་རིང་གིས་བཀོད་མི་ནང་ལུ་རྒྱལ་ཡོངས་དབང་པོ་སྐྱོན་ཅན་གྱི་སྲིད་བྱུས་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོད་རུང་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་འདི་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བཟོ་ནི་དང་ལཱ་གཡོག་གི་གོ་སྐབས་འདི་ཚུ་ནང་ལུ་ཏེ་འགྱུར་བ་མ་འོང་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་དབང་པོ་སྐྱོན་ཅན་འབད་མི་འདི་ཚུ་གི་དོན་ལུ་རིག་རྩལ་གོང་འཕེལ་དང་ལཱ་གཡོག་དེ་ལས་ཡོངས་འབྲེལ་ནང་སྦེ་ཚོང་ལཱ་འབད་ནི་དང་ཚེམ་རྐྱབ་ནི་གི་སྦྱོང་བརྡར་འདི་ཚུ་བྱིན་དོ་ཡོདཔ་ཨིན་པས། ཏེ་དེ་ནང་ལས་ད་ལྟོ་ཚུན་ཚོད་ལུ་ཁོང་དབང་པོ་ལུ་ཐོ་ཕོག་མི་16ལུ་ལཱ་གཡོག་འདི་ཚུ་བྱིན་ཚུགས་ཏེ་སྦེ་འདུག། ཏེ་འབྲུག་གཞི་ཚོགས་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་འབད་མི་14000ལྷགཔ་ཅིག་ཡོདཔ་ཨིན་པས། པདྨ་དགའ་ཚལ་གྱི་མི་སེར་མང་ཤོས་ཅིག་གིས་ར་མེ་རླུང་བ་ཡོ་གེསི་ལག་ལེན་འཐབ་ནི་འདི་གདམ་ཁ་རྐྱབ་དོ་ཡོདཔ་ཨིན་པས། ཏེ་དེ་སྤྱི་ལོ་2014ལུ་མེ་རླུང་འདི་ལག་ལེན་འཐབ་མི་ཁྱིམ་གུང་པ་10དེ་ཅིག་ལས་བརྒལ་མེད་རུང་ད་རེས་འབད་བའི་སྒང་ལས་གུང་པ་400ལྷགཔ་ཅིག་མེ་རླུང་བ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་པས། ཏེ་བ་ཡོ་གེསི་མང་ཤོས་ཅིག་ར་སྒོ་ནོར་འགོ་དཔོན་འདི་ཚུ་གིས་རྒྱབ་སྐྱོར་འབད་མི་ལས་འགུལ་འདི་བརྒྱུད་དེ་སྦེ་ ཁོང་གིས་ཐོབ་དོ་ཡོདཔ་ཨིན་པས། ཏེ་འདི་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཆུ་མོང་རྒེད་འོག་ནང་ལས་བསོད་ནམས་ལྷ་མོ་གིས་མོ་གི་ཉིནམ་གཅིག་གི་ལཱ་འདི་དང་པ་ར་དྲོ་པ་ནོར་གྱི་ཨ་ཝ་བསྡུ་སྟེ་བའི་ཡོ་གེསི་བཟོ་ནི་གི་འཕྲུལ་ཆས་འདི་ནང་སློབ་ཨིན་མས། ཏེ་མོ་གི་བཟའ་ཚང་ཚུ་གིས་བའི་ཡོ་གེསི་དེ་ཡང་འཕྲལ་ཁམས་ཅིག་ལས་ལག་ལེན་འཐབ་ནི་འགོ་བཙུགས་ནུག། ཤུགས་ཆེ་བོ་རོགས་འོང་ན་ལགས། གློག་མེ་དང་ཕྱདཔ་ད་མེ་རླུང་འདི་དྲག་པས། དེ་ཡང་ང་བཅས་ཀྱི་བཞེས་སྒོ་ཚུ་དུས་ཡུན་ཐུང་ཀུ་ཅིག་ནང་ཚུད་པས། མོམ་ཅེས་ནེ་བོ་རོགས་ཀྱི་དོ་ཟོག་ཚོང་ན། མོ་བཟུམ་སྦེ་གཞན་མི་གཡུས་ཁ་ལུ་སམ་ས་གཞི་གི་ལཱ་འབད་མི་39གིས་ཡང་མེ་རླུང་འདི་ལག་ལེན་འཐབ་དོ་ཡོདཔ་མ་ཚད་ད་ལྟོ་ལས་ར་ལས་འགུལ་འདི་གིས་ཁེ་ཕན་བྱུང་དོ་ཡོདཔ་སྦེ་བཤད་ཅི། ཐབས་གཞན་ལག་ལེན་འཐབ་པའི་སྐབས་ལུ་སྟབས་མ་བདེཝ་ལེ་ཤ་ར་འདུག། ཨིན་རུང་ད་རེས་མེ་རླུང་འདི་བཙུགས་ཚར་བའི་ཤུལ་གནས་སྟངས་ར་སྟབས་བདེ་ཏོག་ཏོ་ཡར་སོ་ཡི། མེ་རླུང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། དེ་ཡང་ད་ལས་ཕར་ང་བཅས་ཀྱིས་ཐབས་ཤེས་དང་ཕྱི་ལས་ནང་འདྲེན་འཐབ་མི་མེ་རླུང་བཞག་རྫས་སོར་མ་དགོ་པའི་ཁེ་ཕན་བྱུང་ཡི། ང་བཅས་ཀྱིས་བའི་ཡོ་གེསི་ལག་ལེན་འཐབ་ནི་འགོ་བཙུགས་པའི་ཤུལ་ལུ་ཐབས་ཤེས་ལག་ལེན་འཐབ་མི་འདི་ལེ་ཤ་གིས་མར་ཕབ་སོང་ཡི། དེ་གིས་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་ཕན་ཐོགས་འདུག། ཆུ་མོང་རྒེད་འོག་ནང་བའི་ཡོ་གེསི་གི་ལས་འགུལ་འདི་ཡང་ན་ཧིང་ལས་མཇུག་བསྡུ་ཡོད་རུང་སྒོ་འབྱེད་འདི་འཕྲལ་ཁམས་ཅིག་ལས་བརྒལ་འབད་མ་ཚུགས་པས། ཏེ་ལས་འགུལ་གྱི་དོན་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་ས་ཡ་2ལྷགཔ་ཅིག་རྒྱབ་སྐྱོར་འབད་ནུག། སྙན་ཞུ་དང་འཁྲིལཝ་ད་མེ་རླུང་གཅིག་གིས་བཟའ་ཚང་ནང་ལུ་མི་ལྔ་དང་དྲུག་དེ་ཅིག་གི་བཞེས་སྒོ་འབད་ནི་ལང་ཚུགས་དོ་ཡོདཔ་ལས་དེ་གིས་ལོ་གཅིག་ནང་ལུ་ཐབ་ཤིང་ཀེ་ཇི་2000དང་3 དེམ་ཅིག་དང་ས་མར་ཁུ་ལི་ཊར་350དེ་ཅིག་སྤྱོད་མི་དེ་མར་ཕབ་འབད་ཚུགས་ཟེར་ཨིན་མས། ད་རུང་མེ་རླུང་བའི་ཡོ་གེསི་དེ་གིས་མཐའ་འཁོར་ལུ་གནོད་པ་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ལྷོད་དེ་ར་ཞུ་གེ། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊྲེ་ལི་ཡ་ལུ་འགྱོ་མི་གི་གྱངས་ཁ་གི་ཐད་ཁར་ལུ་ཚ་གྱང་མེད་དེ་འབད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོདཔ་སྦེ་བཤད་ཅི། རྒྱལ་ཁབ་ནང་དབང་པོ་སྐྱོན་ཅན་དེ་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བྱ་དགོཔ་ལེ་ཤ་ར་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ད་རེས་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་འདུག། གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་གི་ཤུལ་ལས་མི་མང་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་རིམ་པ་སྒྲིག་སྟེ་སྦེ་ཕུལ་འོང་ཟེར་ཞུ་ནི། ད་གསལ་བསྒྲགས་འདི་ཚུ་གི་གྲས་ལས་དང་པ་ར་བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་ངོམ་གཞན་གྱི་དོན་ལུ་རང་གི་ངོ་སྤྲོད་ལག་ཁྱེར་སྤྲོད་དེ་གིས་སྦེ་སེམས་ཤུགས་བྱིན་ནི་མི་འོང་ཟེར་ཨིན་པས། ཏེ་དེ་རང་གི་མིང་ཐོག་ཁ་ལུ་སེམས་ཤུགས་འདི་གཞན་གྱིས་ལག་ལེན་འཐབ་སྟེ་སྦེ་ཁྲིམས་འགལ་གྱི་བྱ་ངན་འདི་ཚུ་འབད་ནི་གི་ཉེན་ཁ་ཡོདཔ་ལས་ག་དེམ་ཅིག་སྦེ་ཁྱོད་རའི་གི་མིང་ཐོག་ཁར་གཞན་གྱིས་སྦེ་ཏེ་སེམས་ཤུགས་འདི་ཚུ་ལེན་ནི་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་ཏེ་སྦེ་སྙན་ཞུ་འབད་དགོཔ་དང་ཡང་ན་ཡོངས་འབྲེལ་ཆ་སྒོ་www.tashicell.online services update customer information ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་བཏང་འགྲོ་བའི་མཐའ་དོན་དང་འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ཏེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འགྲུབ། དེ་ལས་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྦེ་ཀཿཐོག་སི་ཏུ་རིན་པོ་ཆེ་གི་དབུ་བཞུགས་ཐོག་ལུ་སྦེ་འཇམ་དབྱངས་དགྱེས་པའི་གི་གླིང་ཆོས་ཚོགས་ཀྱི་ཏེ་བླ་སློབ་ཞལ་གྲངས་200ལྷགཔ་ཅིག་གིས་བསམ་རྩེ་བདུད་འདུལ་མཆོད་རྟེན་ཆེན་མོ་གི་ཏེ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་ཐེངས་དང་པ་དེ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་21ལས་29ཚུན་ཉིན་གྲངས་དགུ་གི་རིང་ལུ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་ཏེ་འགོ་འདྲེན་པ་བླམ་ དབང་ཕྱུག་གིས་སྦེ་ཞུ་བ་ཕུལཝ་ཨིན་མས། ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊྲེ་ལི་ཡ་བྱོན་མི་གི་གྱངས་ཁ་གི་ཐད་ཁར་ལུ་ཚ་གྱང་མེད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ལྷོདཔ་ཨིན་པས། རྒྱལ་ཁབ་ནང་དབང་པོ་སྐྱོན་ཅན་འདི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བཅའ་དགོཔ་འདི་ཚུ་ལེ་ཤ་ར་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊྲེ་ལི་ཡ་བྱོན་མི་འདི་ཚ་གྱང་ལང་དགོཔ་ཅིག་མེད་རུང་གྱངས་ཁ་གི་ཐད་དུ་བཏང་པ་ཅིན་ཏེ་རྣམ་རྟོག་ལང་དགོཔ་ཅིག་མིན་འདུག་ཟེར་ཨིན་པས། ཏེ་དེ་ཁ་ཙ་བརྡ་བརྒྱུད་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསུངས་ཡོདཔ་ཨིན། ཏེ་བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ལུ་ད་རེས་གཞི་བསྒྱུར་གྱི་ལས་རིམ་འདི་ཚུ་ཡང་ཕྱིའི་རྒྱལ་ཁབ་ལས་ལོག་མི་འདི་ཚུ་གི་དོན་ལུ་ལཱ་གཡོག་གི་གོ་སྐབས་བཟོ་ནི་དང་རྒྱལ་ཁབ་ནང་ལུ་མ་རྩ་བཙུགས་ས་གི་ས་གོ་གོ་སྐབས་མངམ་སྦེ་བཟོ་ཐབས་ལུ་དམིགས་ཏེ་ཨིན་ཟེར་གསུངས་ཡི། ཏེ་དེ་བཟུམ་སྦེ་ཕྱི་འབྲེལ་དང་ཕྱི་ཚོང་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་ལུ་ད་རེས་ཀྱི་གནས་སྟངས་འདི་ལོ་ལྔ་ཡི་ཤུལ་ལས་འབད་བ་ཅིན་མེདཔ་སྦེ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་མི་རྒན་ཤོས་འདི་ཚུ་བྱམས་སྐྱོང་དང་ཕན་བདེ་བྱིན་ཐབས་ལུ་དམིགས་ཏེ་སྦེ་ཕམ་རྒན་ཤོས་ཀྱི་སྲིད་བྱུས་ཅིག་བརྩམ་དོ་ཡོདཔ་ཨིན་པས། ཏེ་གསོ་བའི་བློན་པོ་བདེ་ཆེན་དབང་མོ་གིས་གསུངས་མི་ནང་ལུ་སྲིད་བྱུས་འདི་མགྱོགས་པ་ར་སྒོ་འབྱེད་འབད་འོང་ཟེར་ཨིན་པས། ད་རེས་གསོ་བའི་བློན་པོ་གི་སྲིད་བྱུས་ཟིན་བྲིས་འདི་ཐག་བཅད་བཟོ་ཚར་ཏེ་ལྷན་རྒྱས་གཞུང་ཚོགས་ནང་ལུ་གསལ་ཞུ་འབད་ནི་སྦེ་ཡོད་ཟེར་གསུངས་ཡི། ཏེ་སྲིད་བྱུས་འདི་བརྩམ་ནི་ནང་ལུ་འབྲེལ་བ་ཡོད་པའི་གི་ལས་སྡེ་ག་ར་དང་གཅིག་ཁར་ལུ་བསྟུན་གྲོས་འབད་དེ་ཡོད་རུང་བློན་པོ་གིས་གསུངས་མི་ནང་ལུ་ད་རེས་གྲོས་བསྟུན་ཁག་དག་པ་ཅིག་འབད་དོ་ཡོདཔ་མ་ཚད་ཕྱིའི་རྒྱལ་ཁབ་ཀྱི་ཁྱད་ཆོས་འདི་ཚུ་ལས་བསམ་འཆར་འདི་ཚུ་བསྡུ་ལེན་འབད་དོ་ཡོདཔ་སྦེ་བཤད་ཅི། ཐིམ་ཕུག་དོ་དམ་ནང་ལས་དོགས་པ་ཡོད་མི་གི་མི་ངོམ་བྱོག་འགྱོ་མི་གི་ཐད་ཁར་ལུ་ཁྲིམས་སྲུང་འགག་སྡེ་གི་ཞིབ་དཔྱད་འདི་ཚུ་གིས་ལཱ་མཇུག་བསྡུ་སྟེ་སྦེ་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་དོ་དམ་ནང་ཡོད་མི་གི་དོགས་པ་ཡོད་མི་གི་མི་ངོམ་འདི་ཚུ་ཡང་དང་ཞག་སྤྱི་ཟླ་11པའི་གི་ནང་ལུ་བྱོག་འགྱོ་སྟེ་ཡོད་རུང་ཁོང་ཆ་ཁྱབ་ལོག་བཟུང་ཚུགས་ཏེ་སྦེ་འདུག། ཏེ་གནད་དོན་འདི་གི་སྐོར་ལས་ཞིབ་དཔྱད་འདི་ཚུ་འབད་མི་དང་འཁྲིལ་ཏེ་སྦེ་ཁྲིམས་སྲུང་གི་འགོ་དཔོན་བདུན་དང་གཞན་མི་ཁྲིམས་སྲུང་འགག་པ་14ལུ་འགན་འཁྲི་བཀལ་ཏེ་སྦེ་འདུག། ཏེ་དེ་ཁོང་ལ་ལུ་ཅིག་གིས་དྲི་གཡོག་འཐུས་ཤོར་ཡོད་པའི་གི་གནས་སྟངས་དང་བསྟུན་ཏེ་སྦེ་ལཱ་གཡོག་ནང་ལས་བཏོན་བཏང་ཡོདཔ་མ་ཚད་དག་པ་ཅིག་གོ་གནས་མར་ཕབ་དང་ཉེན་བརྡ་ཡང་འབད་དེ་སྦེ་འདུག། ཏེ་ཁྲིམས་སྲུང་གི་དམག་སྲིད་པ་སངས་རྡོ་རྗེ་དང་འཁྲིལ་བ་ཅིན་དོགས་པ་ཡོད་པའི་གི་མི་ངོམ་འདི་ཚུ་ཡང་ཆབ་གསང་གི་འགོ་ཁྲིད་ནང་ལས་བྱོག་འགྱོ་ནུག་ཟེར་ཨིནམ་ད་དེ་སྒང་ཕྱི་ཁ་ལས་མི་བདུན་གྱིས་སྦེ་སྣུམ་འཁོར་གྲ་སྒྲིག་འབད་ནི་ནང་ལུ་རྒྱབ་སྐྱོར་འབད་ནུག་ཟེར་གསུངས་ཨིན་པས། ཏེ་དེ་འབདཝ་ལས་དོ་དམ་ནང་ལས་བྱོག་འགྱོ་མི་འདི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་སྦེ་བཙོན་ཁྲིམས་ལོ་གཅིག་ལས་གསུམ་གྱི་བར་ན་ཕོག་དགོ་པའི་གི་ཉེས་འཛུགས་བཀལཝ་ཨིན་པས། ཏེ་དེ་བཟུམ་སྦེ་ཕྱི་ལས་རྒྱབ་སྐྱོར་འབད་མི་འདི་ཚུ་ཡང་གདོང་བདའ་དང་བརྒྱུད་སྐུལ་འབད་བའི་གི་ཉེས་འཛུགས་བཀལཝ་ཨིན་པས། ཏེ་དམག་སྲིད་པ་སངས་རྡོ་རྗེ་གིས་སླབ་མི་ནང་ལུ་དོ་དམ་ནང་ལུ་དེ་བཟུམ་གྱི་སྟབས་མ་བདེཝ་ཐོན་པའི་གི་ཤུལ་ཉེན་སྲུང་གི་ལམ་ལུགས་འདི་ཚུ་ཡར་སེང་འབད་དེ་ཡོདཔ་སྦེ་བཤད་ཅི། རྒྱལ་ཁབ་ནང་དབང་པོ་སྐྱོན་ཅན་འདི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བཅའ་དགོཔ་ལེ་ཤ་ར་ཡོདཔ་ཨིན་པས། ཏེ་དེ་དབང་པོ་སྐྱོན་ཅན་འདི་ཚུ་གིས་འབད་བ་ཅིན་སྤྱིར་བཏང་གི་ཁོང་ཆ་ཁྱབ་ལུ་ལཱ་འབད་ནི་གི་ལྕོགས་གྲུབ་མེདཔ་སྦེ་བརྩིཝ་སྦེ་ཨིན་མས། ཏེ་དབང་པོ་སྐྱོན་ཅན་འདི་ཚུ་གི་ཕམ་འདི་ཚུ་དང་འཁྲིལ་བ་ཅིན་དབང་པོ་སྐྱོན་ཅན་དང་འབྲེལ་བའི་གི་ལས་རིམ་འདི་ཚུ་དྲག་ཚོད་ལས་བརྒལ་ཏེ་གཞན་མི་ལས་རིམ་སོ་སོ་དེ་ཅིག་ར་མིན་ནུག་ཟེར་ཨིན་པས། ཨིན་རུང་ཏེ་ལས་རིམ་འདི་ཚུ་ལེ་ཤ་སྦེ་ཡོད་པ་ཅིན་དེ་གིས་ཨ་ལོ་འདི་ཚུ་ལུ་ཏེ་དགོས་མཁོ་བའི་གི་རིག་རྩལ་འདི་ཚུ་བྱིན་ཚུགས་པས་ཟེར་བཤད་ཅི། དེ་བཟུམ་སྦེ་སྐྱེས་ལོ་20ལང་མི་བི་ཀཱཤ་འདི་རྩ་འཁུམས་ནད་གཞི་ཡོད་མི་ཅིག་ཨིནམ་ད་ཁོ་ད་རེས་འབྲུག་ལྕོགས་གྲུབ་སྤྱི་ཚོགས་ནང་ལུ་ལཱ་གཡོག་གི་སྦྱང་བ་ཅིག་འབད་བའི་བསྒང་ར་འདུག། ཏེ་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ལོ་ངོ་གཉིས་པའི་གི་སློབ་ཕྲུག་ཅིག་ཨིན་མི་བི་ཀཱཤ་གིས་སླབ་མི་ནང་ལུ་དེ་བཟུམ་མའི་གི་ལས་རིམ་འདི་ཚུ་གིས་དབང་པོ་སྐྱོན་ཅན་གྱི་མི་སེར་འདི་ཡར་དྲག་བཏང་ཚུགསཔ་མ་ཚད་ཁོང་ལུ་ཏེ་ཞེན་ལྡོག་བལྟ་ནི་དང་ཉེ་རིང་ཕྱེ་མི་འདི་ཚུ་མར་ཕབ་འབད་ནི་ནང་ལུ་ཕན་ཐོགསཔ་མས་ཟེར་བཤད་ཅི། ཏེ་སྤྱི་ལོ་2016གི་ཞིབ་འཇུག་དང་འཁྲིལ་བ་ཅིན་དབང་པོ་སྐྱོན་ཅན་འདི་ཚུ་ལུ་དཀའ་ངལ་ཆེ་ཤོས་ར་ཉེ་རིང་ཕྱེ་མི་དང་གྲལ་ཁར་མ་བཙུགས་མི་འདི་ཨིནམ་སྦེ་ཐོན་ནུག། ཏེ་དེ་བཟུམ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་བཀོད་ཁྱབ་མདོ་ཆེན་ཀུན་བཟང་ཨེན་ཚེ་རིང་གིས་བཀོད་མི་ནང་ལུ་རྒྱལ་ཡོངས་དབང་པོ་སྐྱོན་ཅན་གྱི་སྲིད་བྱུས་འདི་སྤྱི་ལོ་2019ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོད་རུང་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་འདི་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བཟོ་ནི་དང་ལཱ་གཡོག་གི་གོ་སྐབས་འདི་ཚུ་ནང་ལུ་ཏེ་འགྱུར་བ་མ་འོང་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་དབང་པོ་སྐྱོན་ཅན་འབད་མི་འདི་ཚུ་གི་དོན་ལུ་རིག་རྩལ་གོང་འཕེལ་དང་ལཱ་གཡོག་དེ་ལས་ཡོངས་འབྲེལ་ནང་སྦེ་ཚོང་ལཱ་འབད་ནི་དང་ཚེམ་རྐྱབ་ནི་གི་སྦྱོང་བརྡར་འདི་ཚུ་བྱིན་དོ་ཡོདཔ་ཨིན་པས། ཏེ་འདི་ནང་ལས་ད་ལྟོ་ཚུན་ཚོད་ལུ་ཁོང་དབང་པོ་ལུ་ཐོ་ཕོག་མི་16ལུ་ལཱ་གཡོག་འདི་ཚུ་བྱིན་ཚུགས་ཏེ་སྦེ་འདུག། ཏེ་འབྲུག་གཞི་ཚོགས་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་འབད་མི་སྟོང་ཕྲག་14ལྷགཔ་ཅིག་ཡོདཔ་ཨིན་པས། པདྨ་དགའ་ཚལ་གྱི་མི་སེར་མང་ཤོས་ཅིག་གིས་ར་མེ་རླུང་བ་ཡོ་གེསི་ལག་ལེན་འཐབ་ནི་འདི་གདམ་ཁ་རྐྱབ་དོ་ཡོདཔ་ཨིན་པས། ཏེ་དེ་སྤྱི་ལོ་2014ལུ་མེ་རླུང་འདི་ལག་ལེན་འཐབ་མི་ཁྱིམ་གུང་པ་10དེ་ཅིག་ལས་བརྒལ་མེད་རུང་ད་ ད་རེས་འབད་བའི་སྒང་ལས་ཁང་པ་400ལྷགཔ་ཅིག་མེ་རླུང་བཱ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་པས། ཏེ་བཱ་ཡོ་གེསི་མང་ཤོས་ཅིག་ར་སྒོ་ནོར་འགོ་དཔོན་འདི་ཚུ་གིས་རྒྱབ་སྐྱོར་འབད་མི་ལས་འགུལ་འདི་བརྒྱུད་དེ་སྦེ་ཁོང་གིས་ཐོབ་དོ་ཡོདཔ་ཨིན་པས། ཏེ་འདི་གི་སྐོར་ལས་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབད་མི་ནང་། ཆུ་མོང་རྒེད་འོག་ནང་ལས་བསོད་ནམས་ལྷ་མོ་གིས་མོ་གི་ཉིནམ་གཅིག་གི་ལཱ་འདི་དང་པ་ར་དྲོ་པ་ནོར་གྱི་ཨ་ཝ་བསྡུ་སྟེ་བཱ་ཡོ་གེསི་བཟོ་ནི་གི་འཕྲུལ་ཆས་འདི་ནང་བླུགསཔ་ཨིན་མས། ཏེ་མོ་གི་བཟའ་ཚང་ཚུ་གིས་བཱ་ཡོ་གེསི་དེ་ཡང་འཕྲལ་ཁམས་ཅིག་ལས་ལག་ལེན་འཐབ་ནི་འགོ་བཙུགས་ནུག། ཤུགས་ཆེ་བོ་རོགས་འོང་ན་ལགས། གློག་མེ་དང་ཕྱདཔ་ད་མེ་རླུང་འདི་དྲག་པས། དེ་ཡང་ང་བཅས་ཀྱི་བཞེས་སྒོ་ཚུ་དུས་ཡུན་ཐུང་ཀུ་ཅིག་ནང་ཚུད་པས། མོམ་ཅེས་ནེ་བོ་རོགས་ཀྱི་དོ་ཟོག་ཚོང་ན། མོ་བཟུམ་སྦེ་གཞན་མི་གཡུས་ཁ་ལུ་བསམ་ས་གཞི་གི་ལཱ་འབད་མི་39གིས་ཡང་མེ་རླུང་འདི་ལག་ལེན་འཐབ་དོ་ཡོདཔ་མ་ཚད་ད་ལྟོ་ལས་ར་ལས་འགུལ་འདི་གིས་ཁེ་ཕན་བྱུང་དོ་ཡོདཔ་སྦེ་བཤད་ཅི། ཐབས་གཞན་ལག་ལེན་འཐབ་པའི་སྐབས་ལུ་སྟབས་མ་བདེཝ་ལེ་ཤ་ར་འདུག། ཨིན་རུང་ད་རེས་མེ་རླུང་འདི་བཙུགས་ཚར་བའི་ཤུལ་གནས་སྟངས་ར་སྟབས་བདེ་ཏོག་ཏོ་ཡར་སོ་ཡི། མེ་རླུང་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། དེ་ཡང་ད་ལས་ཕར་ང་བཅས་ཀྱིས་ཐབས་ཤེས་དང་ཕྱི་ལས་ནང་འདྲེན་འཐབ་མི་མེ་རླུང་བཞག་རྫས་སོར་མ་དགོ་པའི་ཁེ་ཕན་བྱུང་ཡི། ང་བཅས་ཀྱིས་བཱ་ཡོ་གེསི་ལག་ལེན་འཐབ་ནི་འགོ་བཙུགས་པའི་ཤུལ་ལུ་ཐབས་ཤེས་ལག་ལེན་འཐབ་མི་འདི་ལེ་ཤ་གིས་མར་ཕབ་སོང་ཡི། དེ་གིས་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་ཕན་ཐོགས་འདུག། ཆུ་མོང་རྒེད་འོག་ནང་བཱ་ཡོ་གེསི་གི་ལས་འགུལ་འདི་ཡང་ན་ཧིང་ལས་མཇུག་བསྡུ་ཡོད་རུང་སྒོ་འབྱེད་འདི་འཕྲལ་ཁམས་ཅིག་ལས་བརྒལ་འབད་མ་ཚུགས་པས། ཏེ་ལས་འགུལ་གྱི་དོན་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མ་དངུལ་ས་ཡ་2ལྷགཔ་ཅིག་རྒྱབ་སྐྱོར་འབད་ནུག། སྙན་ཞུ་དང་འཁྲིལཝ་ད་མེ་རླུང་གཅིག་གིས་བཟའ་ཚང་ནང་ལུ་མི་ལྔ་དང་དྲུག་དེ་ཅིག་གིས་བཞེས་སྒོ་འབད་ནི་ལང་ཚུགས་དོ་ཡོདཔ་ལས་དེ་གིས་ལོ་གཅིག་ནང་ལུ་ཐབས་ཤིང་ཀེ་ཇི་2000དང་གསུམ་དེམ་ཅིག་དང་ས་མར་ཁུ་ལི་ཊར་350དེ་ཅིག་སྤྱོད་མི་དེ་མར་ཕབ་འབད་ཚུགས་ཟེར་ཨིན་མས། ད་རུང་མེ་རླུང་བཱ་ཡོ་གེསི་དེ་གིས་མཐའ་འཁོར་ལུ་གནོད་པ་ཡང་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ལོག་སྟེ་ར་ཞུ་གེ། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊྲེ་ལི་ཡ་ལུ་འགྱོ་མི་གི་གྱངས་ཁ་གི་ཐད་ཁར་ལུ་ཚ་གྱང་མེད་དེ་འབད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོདཔ་སྦེ་བཤད་ཅི། རྒྱལ་ཁབ་ནང་དབང་པོ་སྐྱོན་ཅན་འདི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བྱ་དགོཔ་ལེ་ཤ་ར་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ད་རེས་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ཉིམ་ཤར་ནི་བཟུམ་ཅིག་ཡོད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་འདུག། གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་གི་ཤུལ་ལས་མི་མང་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་རིམ་པ་སྒྲིག་སྟེ་སྦེ་ཕུལ་འོང་ཟེར་ཞུ་ནི། ད་གསལ་བསྒྲགས་འདི་ཚུ་གི་གྲས་ལས་དང་པ་ར་བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་ངོམ་གཞན་གྱི་དོན་ལུ་རང་གི་ངོ་སྤྲོད་ལག་ཁྱེར་སྤྲོད་དེ་གིས་སྦེ་སེམས་ཤུགས་བྱིན་ནི་མི་འོང་ཟེར་ཨིན་པས། ཏེ་དེ་རང་གི་མིང་ཐོག་ཁ་ལུ་སེམས་ཤུགས་འདི་གཞན་གྱིས་ལག་ལེན་འཐབ་སྟེ་སྦེ་ཁྲིམས་འགལ་གྱི་བྱ་ངན་འདི་ཚུ་སྤེལ་ནི་གི་ཉེན་ཁ་ཡོདཔ་ལས་ག་དེམ་ཅིག་སྦེ་ཁྱོད་རའི་གི་མིང་ཐོག་ཁར་གཞན་གྱིས་སྦེ་ཏེ་སེམས་ཤུགས་འདི་ཚུ་ལེན་ནི་ཡོད་པ་ཅིན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་ཏེ་སྦེ་སྙན་ཞུ་འབད་དགོཔ་དང་ཡང་ན་ཡོངས་འབྲེལ་ཆ་སྒོ་www.tashicell.onlineservicesupdatecustomer information ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་བཏང་འགྲོ་བའི་མཐའ་དོན་དང་འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་རྣམས་ཀྱི་སྐུ་ཚེ་ཞབས་པད་བརྟན་ཏེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་འགྲུབ། དེ་ལས་འཛམ་གླིང་ཞི་བདེ་འབྱུང་ཐབས་ལུ་དམིགས་ཏེ་སྦེ་ཀཿཐོག་སི་ཏུ་རིན་པོ་ཆེ་གི་དབུ་བཞུགས་ཐོག་ལུ་སྦེ་འཇམ་དབྱངས་དགྱེས་པའི་གི་གླིང་ཆོས་ཚོགས་ཀྱི་ཏེ་བླ་སློབ་ཞལ་གྲངས་200ལྷགཔ་ཅིག་གིས་བསམ་རྩེ་བདུད་འདུལ་མཆོད་རྟེན་ཆེན་མོ་གི་ ཏེ་ཕུར་པ་གནམ་ལྕགས་སྤུ་གྲི་གི་སྒྲུབ་ཆེན་ཐེངས་དང་པ་འདི་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་21ལས་29ཚུན་ཉིན་གྲངས་དགུ་གི་རིང་ལུ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་ཏེ་འགོ་འདྲེན་པ་བླམ་དབང་ཕྱུག་གིས་སྦེ་ཞུ་བ་ཕུལཝ་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་གི་ཞབས་ཏོག་འདི་ཚུ་ལེགས་སྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་འདི་ཚུ་ངེས་གཏན་སྦེ་བཞག་ཐབས་ལུ་གློག་རིག་གི་ལམ་ལུགས་ཐོ་བཀོད་འབད་ནི་འདི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་ཁང་ནང་གསོ་བའི་གི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་ངོ་སྤྲོད་ལག་ཁྱེར་ཡང་ན་ལཱ་གཡོག་ཆོག་ཐམ་ཏེ་ཨའི་དང་ཨ་ལོ་གི་འཕྲོད་བསྟེན་ལག་དེབ་ལམ་ཡིག་དང་ཏེ་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་ཏེ་བྱོན་གནང་ཟེར་ཞུཝ་ཨིན་པས། ཨིན་རུང་ཏེ་ངོ་རྟགས་ཡིག་ཆ་མེད་པའི་གི་ནདཔ་འདི་ཚུ་ལུ་ཡང་གསོ་བའི་གི་ཞབས་ཏོག་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་པས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་དགོ་པའི་གི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ཀྱི་ལས་རིམ་བཟོ་མི་དང་ཨིང་སྐད་ཀྱི་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་29གཟའ་ཉིམ་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་པས། ཏེ་ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་མི་མང་གསལ་བསྒྲགས་འདི་ཚུ་དེ་ཅིག་སྦེ་ཞུ་ཚར་ཡི། ནཱ་ལས་མར་ཁག་ཆེ་བའི་གི་ལས་རིམ་དང་ཐུགས་སྤྲོ་བའི་ལས་རིམ་འདི་ཚུ་ཏེ་ད་རུང་འཕྲོ་མཐུད་དེ་སྦེ་ར་སྙན་གསན་གནང་ཟེར་ཞུ་ནི། ལགས་སོ་ལགས། ད་ད་ལྟོ་གླུ་གཞས་འདི་ཚུ་གི་གྲས་ཁ་ལས་གོང་ས་བྱ་ཡག་འདུག་འཛོམས་ས་སྟོང་ཡང་འཛོམས། ཁྲི་གདུགས་ཉི་མ་འཛོམས་པ་གསེར་ལས་དཀོན། གསེར་ལས་དཀོན་ཀྱང་ད་རེས་འདི་ནང་འཛོམས། འཛོམས་པ་འབྲལ་ས་མེད་པའི་སྨོན་ལམ་ཞུ་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་མི་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ཏེ་གླུ་གཞས་འདི་དང་གཅིག་ཁར་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལུ་ཕྱི་རུ་གི་ཆུ་ཚོད་7དང་སྐར་མ་19ལྷགཔ་ཅིག་འདུག་འདི་སྦེ་འདུག། ཏེ་དུས་ཡུན་དུམ་གྲ་ཅིག་གི་ཤུལ་ལས་སྙན་གསན་མི་ག་ར་གིས་ནངས་པ་གནངས་ཚེ་གཞེས་ཚེ་ཏེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་ཚུ་སྙན་གསན་ཚུགས་ཟེར་ཞུ་ནི། ཏེ་ག་ར་གིས་གཟའ་སྐར་བཟང་ངན་འདི་སྙན་གསན་ཏེ་སྦེ་ར་བཞུགས་གནང་ལགས། ད་ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་ནངས་པ་གནངས་ཚེ་གཞེས་ཚེས་ཉིནམ་གསུམ་གྱི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ལུགས་གནམ་ལོ་ཆུ་ཕོ་ཡོས་ལོ་རང་ཟླ་12པའི་ཚེས་1 སྤྱི་ལོ་2023 སྤྱི་ཟླ་དང་པའི་གི་སྤྱི་ཚེས་22 གཟའ་ཟླཝ་སྐར་མ་ཆུ་སྨད་ཉིནམ་མེ་སྤྲེལ་རྟེན་འབྲེལ་མ་རིག་འཕྲོད་སྦྱོར་ས་ཆུ་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་བཟོ་གསོལ་ནི་རབ་གནས་འབད་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་བཞིན་ལེགས་ཤོམ་འབད་རུང་དེ་བཞིན་མགྱོནམ་བཀོད་ལེན་འབད་ནི་དང་ས་དང་བ་དན་ཡོདཔ་ལས་དར་འཕྱར་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དེ་ཕྱི་རུ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ཏེ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་ནུབ་དང་ཡར་འཕེལ་འདི་འབད་བ་ཅིན་བྱང་ལུ་ཕོགཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་རང་ལུགས་གནམ་ལོ་ཆུ་ཡོས་རང་ཟླ་12པའི་ཚེས་2 སྤྱི་ལོ་2023 སྤྱི་ཟླ་དང་པའི་གི་སྤྱི་ཚེས་23 གཟའ་མིག་དམར་སྐར་མ་སྦྲུལ་བཞིན་ཉིནམ་ས་བྱ་རྟེན་འབྲེལ་དུས་བྱ་འཕྲོད་སྦྱོར་ས་མེ་འཕྲད་པ་ཨིན་པས། ཏེ་ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་དང་བ་དན་ཡུདཔ་ལ་དོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་རྒྱུ་ནོར་ཕྱི་ཁར་བརྗེ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། ཏེ་ཉིནམ་འདི་ཁར་ལུ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་བྱང་དང་ཡར་འཕེལ་འདི་འབད་བ་ཅིན་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་མཇུག་ར་ཞུ་ཚེ་རང་ལུགས་གནམ་ལོ་ཆུ་ཡོས་རང་ཟླ་12པའི་ཚེས་3 སྤྱི་ལོ་2023 སྤྱི་ཟླ་དང་པའི་གི་སྤྱི་ཚེས་24 གཟའ་ལྷགཔ་སྐར་མ་མེ་འབྲས་ཉིནམ་ལྕགས་ཁྱི་རྟེན་འབྲེལ་རྣམ་ཤེས་འཕྲོད་སྦྱོར་ཆུ་གཉིས་འཕྲད་པ་ཨིན་པས། ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་ལྷ་བཟོ་གསོལ་ནི་ཆབ་སྒོ་རྐྱབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འབད་རུང་དེ་བཞིན་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩེད་སྟོན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ཏེ་བུམ་པ་གང་འོས་ཀྱི་ཕྱོགས་འདི་འབད་བ་ཅིན་བྱང་དང་ཡར་འཕེལ་འདི་འབད་བ་ཅིན་ཤར་ལུ་ཨིན་པས་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་གནང་མི་ཡོངས་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡོདཔ་ཨིན། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་བཀལ་དགོཔ་ཐོན་ནུག། གསོ་བའི་ལྷན་ཁག་གིས་ཨ་ལུ་ཟླཝ་དྲུག་ལས་ལོ་ལྔ་གི་བར་ན་འབད་མི་ཚུ་ལུ་ཀོ་ཝིཌ་19བཀག་ནི་སྨན་ཁབ་རྐྱབ་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16ལས་ཀུ་ཝེཊ་རྒྱལ་ཁབ་ནང་ལུ་གཟིགས་སྐོར་གནང་ཡོདཔ་ཨིན། ཏེ་མི་དབང་མཆོག་བ་ཡན་ཕོ་བྲང་ནང་ལུ་ཕེབས་པའི་སྐབས་ཀུ་ཝེཊ་ཀྱི་རྒྱལ་སྲས་ཤེག་མི་ཤཱལ་ཨལ་ཨ་མད་ཨལ་ཇ་བིར་ཨལ་ས་བཱ་གིས་ཕེབས་བསུ་ཞུ་ནུག། གཟིགས་སྐོར་གྱི་སྐབས་མི་དབང་མངའ་ཞབས་མཆོག་གིས་ཀུ་ཝེཊ་ཀྱི་མི་དབང་རྒྱལཔོ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་མ་དོ་བར་ཀུ་ཝེཊ་ལུ་ཡོད་པའི་འབྲུག་མི་ཚུ་དང་གཅིག་ཁར་ཡང་ཕྱད་གནང་ནུག། ཏེ་འབྲུག་དང་ཀུ་ཝེཊ་རྒྱལ་ཁབ་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་འགོ་བཙུགས་ཏེ་དུས་ཅི་གི་ལོ་40འཁོརཝ་ཨིན་མས། ད་རེས་གཱལཕ་རྒྱལ་ཁབ་ཚུ་ནང་འབྲུག་མི་ལཱ་འབད་མི་དང་ཆོས་ལྟ་སྡོད་མི་5300དེ་ཅིག་ཡོད་ས་ལས་3500དེ་ཅིག་ཀུ་ཝེཊ་ལུ་ཡོདཔ་ཨིན་མས། མི་དབང་མཆོག་ཀུ་ཝེཊ་ལུ་བཞུགས་པའི་རིང་ཀུ་ཝེཊ་ཀྱི་སྐུ་འཁོར་དང་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་མཛད་གནང་ནུག། མི་དབང་མངའ་ཞབས་མཆོག་གིས་སྤྱི་ཚེས་17གྱི་ཚེ་ཀུ་ཝེཊ་ཀྱི་ཧེ་མའི་བློན་ཆེན་ཤེག་ནཱ་སིར་མོ་ཧ་མད་ཨལ་ཨ་མད་ཨལ་ས་བཱ་དང་མཇལ་གནང་ནུག། དེ་ལས་སྤྱི་ཚེས་18ཀྱི་ཚེ་མི་དབང་མཆོག་གིས་ཀུ་ཝེཊ་གཞུང་གི་ལས་དོན་ལས་སྡེའི་ཁྲི་འཛིན་ཤེག་ཨ་མད་མི་ཤཱལ་ཨལ་ཨ་མད་ཨལ་ས་བཱ་དང་མ་རྩ་གཞི་བཙུགས་ལས་སྡེ་གི་ཡོངས་ཁྱབ་མདོ་ཆེན་ཤེག་མི་ཤཱལ་ཇ་བིར་ཨལ་ཨ་མད་ཨལ་ས་བཱ་དང་གཅིག་ཁར་ཡང་མཇལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་རིན་འཛོམས་ཀྱིས་གནས་ཚུལ་བསྡུ་སྒྲིག་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་རྣམ་གྲོལ་གླིང་དགེ་འདུན་གྲྭ་ཚང་ནང་ཉིནམ་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་ཐེངས་བཞི་པ་དབུ་བཞུགས་མཛད་གནང་མི་དེ་སྤྱི་ཚེས་14གྱི་ཚེ་གྲོལ་གནང་ནུག། ཏེ་སྒྲུབ་ཆེན་གྲོལཝ་དང་འབྲེལ་མི་མང་ལུ་སངས་རྒྱས་སྨན་བླའི་མཐོང་གྲོལ་ཆེན་མོ་མཇལ་ཁ་གནང་ཡོདཔ་མ་ཚད་དངོས་གྲུབ་བླ་མཆོད་དང་གཏང་རག་ཚོགས་འཁོར་ཡང་བསྐོར་ཡོདཔ་ཨིན་མས། སྒྲུབ་ཆེན་དེ་སྐྱབས་རྗེ་མཆོག་གི་དབུ་བཞུགས་ཐོག་གྲྭ་ཚང་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ནུག། སྒྲུབ་ཆེན་དེ་ང་བཅས་རའི་རྒྱལ་ཁབ་འདི་ནད་ཡམས་ལས་རྒྱལ་ཁ་ཐོབ་པའི་བཀའ་དྲིན་གཏང་རག་དང་མི་དབང་ཡབ་སྲས་རྣམས་ཀྱི་ཐུགས་དོན་ཡིད་བཞིན་དུ་འགྲུབ་ཐབས་ལུ་གནང་ཡོདཔ་ཨིན་མས། ཏེ་དུས་ཅི་གི་སྒྲུབ་ཆེན་དེ་ཤར་དར་རྒྱས་ཀྱི་མི་སེར་གྱིས་སྦྱིན་བདག་འབད་དེ་གནང་ནུག། འཕྲལ་ཁམས་ཅིག་ཁར་ཚོགས་ཡོད་མི་འབྲུག་དམངས་གཙོའི་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་གིས་བཤད་མི་ནང་བཙག་འཐུ་དང་ཚོགས་རྒྱན་བཙུགས་ནི་གི་བྱ་རིམ་ཚུ་ནང་ལུ་ན་གཞོན་མང་སུ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་མས། ཏེ་ཁོང་ལ་ལུ་ཅིག་གིས་སླབ་མི་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་ན་གཞོན་ཚུ་ལུ་བཙག་འཐུའི་ཤེས་ཡོན་མང་སུ་སྦེ་བྱིན་དགོ་པས་ཟེར་བཤད་ཅི། ཏེ་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་དྲི་བ་ཅན་རྒྱལ་ཡོངས་ཚོགས་སྡེའི་བཙག་འཐུ་གི་སྐབས་ཚོགས་རྒྱན་འཕྲུལ་ཆས་ནང་ལུ་ཚོགས་རྒྱན་བཙུགས་པར་འོང་མི་ཉུང་ཤོས་ར་ལོ་18ལས་24གི་བར་ན་འབད་མི་དབྱེ་ཁག་ནང་ལས་ཐོན་ནུག་ཟེར་ཨིན་མས། སྤྱི་ལོ་2018ལུ་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ལོ་18ལས་24གི་བར་ན་འབད་མི་16,000ལྷགཔ་ཅིག་ར་ཨིན་མས། དེ་ཡང་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་སྤྱི་དང་འཁྲིལ་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཡོངས་བསྡོམས་ལས་བརྒྱ་ཆ་4.1གི་རྩིས་ར་ཨིན་མས། འབྲུག་བརྡ་བརྒྱུད་དང་དམངས་གཙོ་ལྟེ་བ་དང་འཁྲིལ་བ་ཅིན་ན་གཞོན་ཚུ་གྲ་སྒྲིག་མེདཔ་མ་ཚད་དམངས་གཙོའི་བྱ་རིམ་གྱི་སྐོར་ལས་ཁག་ཆེ་བའི་བརྡ་དོན་ཚུ་ཧ་མི་གོ་བས་ཟེར་ཨིན་མས། You know, soon as you turn 18, མི་ཚུ་གིས་འབད་བ་ཅིན་ག་ཨིན་རུང་ལོ་18ལངམ་ཅིག་དམངས་གཙོའི་བྱ་རིམ་གྱི་སྐོར་ལས་ཧ་གོ་ཟེར་མནོཝ་མས། དེ་གུ་ང་བཅས་ཀྱི་ན་གཞོན་ཚུ་གིས་འདེམས་ངོ་དང་སྲིད་དོན་ཚོགས་པ་ག་དྲགཔ་ཨིན་ན་དབྱེ་ཞིབ་འབད་ཚུགས་ཟེར་མནོཝ་ཨིན་མས། ཨིན་རུང་ང་བཅས་ཀྱི་ན་གཞོན་ཚུ་དང་འབྲེལ་བ་འཐབ་ད་ཁོང་ཆ་ཁྱབ་ཀྱིས་དམངས་གཙོའི་བྱ་རིམ་གྱི་གྲངས་སུ་མེདཔ་བཟུམ་སྦེ་ཚོར་ཡི། They are not really engaged in these democratic processes. གྲོས་འཛོམས་ནང་གནད་དོན་ཅིག་ན་གཞོན་ཚུ་ལུ་དམངས་གཙོའི་དབང་ཆ་གི་སྐོར་ལས་ལོ་18ལངམ་ད་རྐྱངམ་ཅིག་གོ་བརྡ་སྤྲོད་ནི་མེན་པར་སློབ་གྲྭ་ནང་ལས་འགོ་བཙུགས་དགོ་པའི་གྲོས་བསྡུར་འབད་ནུག། ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་འདི་ང་བཅས་ཀྱི་སློབ་གྲྭ་ཚུ་གདོང་ཁར་ཡོད་ནི་འདི་གིས་སློབ་གྲྭ་ཚུ་མང་ཤོས་ཅིག་ད་ཨིན་ཕོར་མེ་ཤཱན་ག་ཅི་བྱིན་རུང་ར་ཁོང་གིས་བྱིནམ་མས་པ་ལགས། ཏེ་ང་བཅས་ཀྱི་ཡང་ཨ་ལོ་ཆུང་ཀུ་ཨིན་རུང་འདྲ་ཡ་དེ་ནང་ལུ་ན་གཞོན་ཨིན་རུང་འདྲ་ཡ་ཁོང་གིས་བཅའ་མར་གཏོགས་ཚུགསཔ་བཟོ་དགོ་པ་ཅིན་ད་རིས་ལས་ར་ཁོང་གིས་ང་བཅས་སྐྱེས་ལོ་18ལངམ་ད་སྒུག་མ་སྡོད་པར་ཆུང་ཀུ་སྒང་ལས་ར་སློབ་གྲྭ་གི་ས་གོ་ནང་ལས་ལྷབ་མི་འདི་མི་སྡེ་ནང་ཡང་སྤེལ་ནི་གི་གོ་སྐབས་ཅིག་ཁོང་ལུ་ཡང་ཐོབ་ཚུགས་པ་ཅིན་ཏེ་ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, ཁོང་ཆ་ཁྱབ་ལོ་18ལང་ཚོགས་རྒྱན་བཙུགས་ནིའི་ངོས་འཛིན་འདྲ་པར་ཐོབ་ད་ལུ་ཁོང་རའི་འགན་ཁུར་འདི་གི་སྐོར་ལས་གསལ་ཏོག་ཏོ་སྦེ་ཧ་མི་གོ་བས། དེ་འབདཝ་ལས་ན་གཞོན་ཚུ་ལུ་ཧེ་མ་ལས་ར་ཤེས་ཡོན་དང་གོ་བརྡ་ཚུ་སྤྲོད་དགོཔ་འདི་ཁག་ཆེ་བས། Educating the young people even before they become eligible to vote is very important. རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབང་འདུས་ཀྱི་གནས་ཚུལ་འདི་སྤེན་པ་གིས་བསྡུ་སྒྲིག་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་ཚེས་གྲངས་འདི་གསལ་བསྒྲགས་མ་འབད་བར་ཡོད་རུང་ཏེ་བཙག་འཐུ་རན་པ་ཟླཝ་དག་པ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་དུས་ཅི་གི་བཙག་འཐུ་ནང་ད་རེས་ཡོད་མི་འཐུས་མི་10གིས་ལོག་སྟེ་ར་དོ་འགྲན་འབད་ནི་སྦེ་ཡོདཔ་ཨིན་མས། ད་ལྟོ་གི་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་བཀྲ་ཤིས་རྡོ་རྗེ་རྩིས་ཏེ་སྦེ་གཞན་མི་འཐུས་མི་10གིས་དུས་ཅི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་གྲལ་ཁར་མི་གཏོགས་ཟེར་ཨིན་མས། ཏེ་ཁྲི་འཛིན་འདི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་གྲལ་ཁར་གཏོགས་ནི་ཨིན་པས་ཟེར་བའི་ལོ་རྒྱུས་དར་ཁྱབ་འགྱོ་སྟེ་ཡོད་རུང་ཁྲི་འཛིན་གྱིས་གསུངས་མི་ནང་ད་ལྟོ་འདི་གི་ཐད་ཁར་ག་ནི་ཡང་ཐག་བཅད་བཅདཔ་མེད་ཟེར་ཨིན་མས། འཐུས་མི་ལོག་བཅའ་མར་མ་གཏོགས་མི་ཚུ་ཡང་མང་ཤོས་ཅིག་དབུས་ཕྱོགས་རྫོང་ཁག་ཚུ་ནང་ལས་ཨིནམ་ད་དེ་ཡང་བུམ་ཐང་ལས་ཉི་མ་དང་ཧཱ་ལས་ཨོ་རྒྱན་རྣམ་རྒྱལ། གཞོནམ་སྒང་ལས་པདྨ་གྲགས་པ། ཐིམ་ཕུག་ལས་ཚེ་དབང་རིག་འཛིན་དང་ཀྲོང་གསར་ལས་བཀྲ་ཤིས་བསམ་གྲུབ། བསམ་གྲུབ་ལྗོངས་མཁར་ལས་འཇིགས་མེད་དབང་ཕྱུག་དང་བཀྲ་ཤིས་སྒང་ལས་ཧ་ཀྲུག། དེ་ལས་ལྷུན་རྩེ་ལས་བསྟན་པ་རྡོ་རྗེ་དང་རྩི་རང་ལས་དཱན་ཀུ་མར་སཱན་ཝར་ཚུ་ཨིན་མས། དེ་ལས་འཐུས་མི་ལོག་སྟེ་བཙག་འཐུ་ནང་ལུ་གྲལ་ཁར་གཏོགས་ནི་སྦེ་ཡོད་མི་ཚུ་ཡང་ཆུ་ཁ་ལས་སངས་རྒྱས་རྡོ་རྗེ་དང་སྤ་རོ་ལས་ཨོ་རྒྱན་ཚེ་རིང་། མོང་སྒར་ལས་བསོད་ནམས་དཔལ་འཛོམས་དང་པདྨ་དགའ་ཚལ་ལས་ཆོས་ཉིད་རྡོ་རྗེ། བཀྲ་ཤིས་གཡང་རྩེ་ལས་ཀརྨ་རྒྱལ་མཚན་དང་སྤུ་ན་ཁ་ལས་ལྷ་སྐྱིད་སྒྲོལ་མ། མགར་ས་ལས་རྡོ་རྗེ་མཁའ་འགྲོ་དང་གསར་སྤང་ལས་ཨ་ནནྡ་རའི། དེ་ལས་དར་དཀར་ན་ལས་སུ་ཇ་མཱན་ཐ་པ་ཚུ་ཨིན་མས། ཏེ་བསམ་རྩེ་ལས་ཏིར་ཐ་མཱན་རའི་ཡང་ལོག་སྟེ་ར་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་ཡོད་རུང་བཙག་འཐུ་ལྷན་ཚོགས་ཀྱི་ལམ་ལུགས་གསརཔ་དང་འཁྲིལཝ་ད་ཁོ་ལུ་ཟླཝ་དག་པ་ཅིག་གི་ལོ་10གི་ཉམས་མྱོང་མེདཔ་ཨིན་མས། དེ་གིས་སྦེ་ད་རེས་ཁོ་གིས་བཙག་འཐུ་ལྷན་ཚོགས་ལུ་ཞུ་ཡིག་བཙུགས་ཏེ་ཡོདཔ་སྦེ་བཤད་ཅི། ཏེ་བཙག་འཐུ་ལྷན་ཚོགས་ཀྱིས་བཙག་འཐུ་གི་གྲ་སྒྲིག་ཚུ་འབད་དོ་ཡོདཔ་ད་འཕྲལ་ཁམས་ཅིག་ཁར་བཙག་འཐུ་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་བསྡུ་ནུག། དེ་བཟུམ་སྦེ་ད་རེས་ནངས་པ་བཙག་འཐུ་དང་འབྲེལ་བའི་གི་རྩོད་རྙོག་སེལ་ནི་གི་སྦྱོང་བརྡར་ཚུ་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་10པའི་ནང་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་ནི་གི་དང་འདོད་ཡོད་མི་ཚུ་དང་ཞལ་འཛོམས་ཅིག་ཚོགས་པའི་སྐབས་ལུ་དང་འདོད་བསྐྱེད་མི་མི་101ཅིག་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་དབང་ཕྱུག་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་བཀྲ་ཤིས་ཚལ་འབྲིང་རིམ་སློབ་གྲྭ་གོང་མའི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོག་བསྐྱལ་དགོཔ་ཐོན་ནུག། དེ་ཡང་སྤྱི་ཚེས་13གྱི་ཚེ་ལན་ཤོག་ཚུ་དབྱེ་ཞིབ་འབད་ནི་གི་དོན་ལས་ཁྱབ་ཆེ་བའི་སྐབས་དེ་ནང་ལུ་ཨིང་ལིཤ་ཊུ་དང་ཏེ་དངོས་ཁམས་རིག་པ་དེ་ལས་རྫས་སྦྱོར་རིག་པ་དང་རྩིས་ཀྱི་ལན་ཤོག་ཚུ་མེདཔ་སྦེ་མཐོང་བའི་ཤུལ་ལུ་ཨིན་མས། ཏེ་ལན་ཤོག་གི་ཧིང་ཚུ་ཡང་ཞལ་བསྡུར་སྦེ་ར་སྐྱོན་རྐྱབ་སྟེ་སྦེ་ཆོས་ཚན་དག་པ་ཅིག་གི་ཡིག་ཤུབས་ཚུ་ཡང་བཏོན་བཏང་ཡོདཔ་སྦེ་མཐོང་ནུག། ཏེ་སྤྱི་ཚེས་14གི་ཚེ་བློན་ཆེན་གྱིས་གཙོས་པའི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འགོ་དཔོན་ཚུ་དང་ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེའི་འགོ་དཔོན་དེ་ལས་བཀྲ་ཤིས་ཚལ་འབྲིང་རིམ་སློབ་གྲྭ་གོང་མའི་དབུ་འཛིན་ཚུ་གི་བར་ན་ལུ་གློ་བུར་གྱི་ཞལ་འཛོམས་ཅིག་ཚོགས་ཞིནམ་ལས་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་དགའ་བདེ་ལུ་སྙན་ཞུ་འབད་ནུག། ཏེ་ལན་ཤོག་ཚུ་ག་དེ་སྦེ་བཏོན་བཏང་དཔ་ཨིན་ན་ད་རེས་ཁྲིམས་སྲུང་འགག་སྡེ་དང་འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་དེ་ལས་སློབ་གྲྭའི་དབང་འཛིན་ཚུ་གིས་ཞིབ་དཔྱད་ཚུ་འབད་བའི་སྒང་འདུག། རྒྱལ་ཁབ་ནང་འཁོད་ལུ་གཏན་འཇགས་ཀྱི་སློབ་དཔོན་ཚུ་བཟུམ་སྦེ་ཁག་འབག་གི་སློབ་དཔོན་ཚུ་ཁག་ཆེ་ནང་ཐོབ་པའི་དུས་ཚོད་ཁར་སྐྱིན་འགྲུལ་ཐོབ་མ་ཚུགས་མི་ལུ་དབུགས་སྐམ་དོ་ཡོདཔ་ཨིན་མས། དེ་ཡང་དངུལ་འབྲེལ་གཙུག་སྡེ་ཚུ་གིས་འཚོ་རྟེན་མ་དངུལ་དང་ཡང་གོང་ཞུའི་ཐོབ་ལམ་མེད་མི་ཚུ་རང་གི་སྟེང་ལས་སྐྱིན་འགྲུལ་ལེན་ནི་འདི་ཐོབ་ལམ་མེད་ནི་འདི་གིས་ཨིན་མས། དངུལ་ཁང་གིས་སྐྱིན་འགྲུལ་བྱིན་དགོ་པ་ཅིན་སྐྱིན་འགྲུལ་ལེན་མི་མི་ངོམ་འདི་ལུ་འཚོ་རྟེན་མ་དངུལ་དང་ཡང་གོང་ཞུའི་ཐོབ་ལམ་ཚུ་དགོཔ་ཨིན་མས། ཏེ་དེ་གིས་སྦེ་ད་རེས་ཁག་འབག་གི་ཐོག་ལས་ཕྱག་ཞུ་བའི་སྒང་ཡོད་མི་སློབ་དཔོན་ཚུ་ལུ་སྐྱིན་འགྲུལ་གྱི་ཐོབ་ལམ་མེདཔ་ལས་སེམས་དང་མ་ལྡནམ་འདུག། འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018དང་འཁྲིལཝ་ད་ ཁག་འབག་གི་སློབ་དཔོན་ཚུ་ལུ་འཚོ་རྟེན་མ་དངུལ་གྱི་ཐོབ་ལམ་མེདཔ་ཨིན་མས། འཚོ་རྟེན་མ་དངུལ་དེ་ལཱ་གཡོག་འབད་མི་དེ་ཤུལ་ལས་དགོངས་ཞུ་འབད་བའི་གི་སྐབས་དེ་སྒང་མི་ངོམ་དེ་ལུ་ལྷན་ཐབས་འབད་ནི་གི་དོན་ལུ་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གི་ཧོངས་ལས་མ་རྩ་གཞི་བཙུགས་འབད་མི་དེ་ལུ་སླབ་ཨིན་མས། ཁག་འབག་གི་སློབ་དཔོན་ཚུ་གིས་སླབ་མི་ནང་ལུ་ཁོང་ལུ་དེ་སྦེ་སྐྱིན་འགྲུལ་ཐོབ་མ་ཚུགས་པའི་སྒང་ལས་དེ་གི་ཐབས་ལམ་ག་ནི་ཡང་མིན་འདུག་ཟེར་བཤད་ཅི། ཁོང་གི་ཡོངས་འབྲེལ་ཕྱག་གོང་དང་ཁོང་གི་མི་སྡེ་བརྡ་བརྒྱུད་ནང་ལས་ཕར་ཨ་ནེ་སྦེ་བལྟ་འབདཝ་ད་ལུ་ཁོང་གིས་འདི་ག་དེ་སྦེ་བྲིས་བཞག་ནུག་ཟེར་བ་ཅིན་ང་བཅས་ཀྱི་contract extension order དང་དེ་ལས་གཞན་མི་མཁོ་ཆེ་བའི་ཡིག་ཆ་ཚུ་དགོ་ཟེར་མས་ལགས། ཏེ་ད་ཨ་ནི་འདི་ཚུ་ག་ར་ང་བཅས་མ་བཏུབ་བཏུབ་སྦེ་ཚང་སྦེ་འབག་འགྱོཝ་ད་ལུ་ཡར་ལྷོདཔ་ད་ཁོང་གིས་ག་ཅི་སླབ་སྨོ་ཟེར་བ་ཅིན་ང་བཅས་ཀྱི་PF འདི་ཀཊ་མི་འབད། ཏེ་ཨ་ནི་འབདཝ་ལས་མི་ཐོབ་ཟེར་ལགས། ཏེ་ཨ་ནི་འབདཝ་ད་ལུ་ཁོང་གིས་ཡར་བེངཀ་ནང་ལས་སླབ་མི་འདི་དང་ཕར་ཡོངས་འབྲེལ་ཕྱག་གོང་ནང་ལུ་བཀོད་བཞག་མི་འདི་ཨ་ཙི་ཙི་འགལ་བ་སྦེ་ཡར་སོ་ཡི་ཟེར་ལགས། ཏེ་མ་གཞི་མི་ཚེ་ནང་ལུ་དཀའ་ངལ་ག་བཟུམ་སྦེ་ཐོན་འོང་མས་ལགས། ཏེ་ཐོན་འོང་བའི་སྐབས་སུ་ལུ་ང་བཅས་ཀྱིས་ཟླཝ་རེ་ལུ་ཐོབ་པའི་གི་དངུལ་ཕོགས་འདི་གིས་རྩ་ལས་ལང་མི་ཚུགས་པས་ཟེར་ཞུ་ནི་ལགས། ཏེ་བྱ་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཏེ་ད་ནཱ་ལས་ཕར་ང་བཅས་ཀྱིས་གཞི་གཡོག་ནང་ལུ་འཛུལ་བའི་ཉིནམ་འདི་ལས་འགོ་བཙུགས་ཏེ་PF ཌི་ཌག་ཤཱན་ཅིག་མཛད་དེ་གི་སྦེ་within contract extension གི་ནང་འཁོད་ནང་ལུ་བཏབ་ཚུགས་པའི་གི་སྐྱིན་འགྲུལ་ཅིག་ཐོབ་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ང་བཅས་ར་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ཟད་འགྲོ་གཏང་དགོཔ་གི་ས་གོ་འདི་ཅིག་བ་ཅིག་མང་དྲགས་སྦེ་འགྱོ་སྟེ་ཡོད་ལགས། ཏེ་ཨ་ནི་བཟུམ་ཅིག་འབདཝ་ད་ང་བཅས་ཁག་འབག་གི་ལཱ་འབད་མི་བཟུམ་ཅིག་ལུ་འབད་བ་ཅིན་ད་ང་བཅས་ལུ་གྲོགས་རམ་གནང་ཐབས་ཅིག་འདི་ཏེ་ང་བཅས་རའི་ལོན་འདི་ཨིན་མས་ཞུ་དོ། ཏེ་ང་བཅས་ཁག་འབག་གི་ཨ་ནི་ལཱ་འབད་མི་ཚུ་ལུ་ཏེ་ལོན་གནང་ཐབས་ཅིག་ཡོད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་མས། དངུལ་ཁང་ལ་ལུ་ཅིག་དང་འཁྲིལཝ་ད་ཁག་འབག་གི་ལཱ་འབད་མི་ཚུ་གིས་ལཱ་གཡོག་གི་གནས་ཡུན་དང་འོང་འབབ་ཀྱི་གཞི་དེ་ལས་ཧེ་མ་ལས་སྐྱིན་འགྲུལ་ལེན་ཡོད་པ་ཅིན་དེ་གི་ཐོ་བཀོད་དང་འཁྲིལ་ཏེ་ལོ་ལྔའི་གནས་ཡུན་གྱི་དོན་ལུ་སྐྱིན་འགྲུལ་ཐོབ་ཟེར་ཨིན་མས། Some of the contract employees may ཁག་འབག་གི་ལཱ་འབད་མི་ལ་ལུ་ཅིག་ལུ་ཁོང་གིས་ཁག་འབག་གི་གནས་ཡུན་གྱི་སྐོར་ལས་བློ་གཏད་མི་ཚུགས་པས། དེ་ཡང་སྒེར་གྱི་ལས་སྡེ་ཚུ་ནང་ལས་ཕར་ཨིན་པ་ཅིན་ཁག་འབག་གི་གནས་ཡུན་འདི་མ་ཚངམ་ལས་ར་ཆ་མེད་བཏངམ་མས། དེ་སྦེ་འབད་ད་པ་ཅིན་ང་བཅས་ལུ་སྐྱིན་འགྲུལ་ལོག་ཐོབ་ནི་འདི་ལཱ་ཁག་བཏང་ནི་ཨིན་མས། Terminated, the contract may be terminated midway. ཏེ་ད་རེས་དངུལ་ཕོགས་དང་གཅིག་ཁར་དགོངས་ཞུ་ཐོབ་ལམ་ཡོད་མི་ལཱ་འབད་མི་ཚུ་རྐྱངམ་གཅིག་གིས་སྐྱིན་འགྲུལ་ལེན་དོ་ཡོདཔ་ཨིན་མས། འབྲུག་རྒྱང་བསྒྲགས་ཀྱི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཁག་འབག་གི་སློབ་དཔོན་ཚུ་གི་དོན་ལུ་འཚོ་རྟེན་མ་དངུལ་དང་ཏེ་ཡང་དགོངས་ཞུ་ཐོབ་ལམ་གྱི་སྐོར་ལས་འཆར་གཞི་ག་དེ་སྦེ་ར་ཡོད་ཟེར་དྲི་བའི་སྐབས་ལྷན་ཁག་གིས་གནད་དོན་འདི་གི་ཐད་ཁར་ལུ་ད་ལྟོ་འཆར་གཞི་ག་ནི་ཡང་མེད་ཟེར་ཨིན་མས། ད་རེས་རྒྱལ་ཁབ་ནང་ལུ་ཁག་འབག་གི་སློབ་དཔོན་1500ལྷགཔ་ཅིག་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབད་ཡོད་པའི་གི་གནས་ཚུལ་འདི་བསོད་ནམས་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེ་ལི་ལམ་འདི་ཤུལ་མའི་ལོ་གཉིས་ཀྱི་ནང་འཁོད་འགོ་བཙུགས་ཚུགས་པའི་རེ་བ་འདུག། ཏེ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་རེ་ལི་ལམ་འདི་བཟོ་ཚར་ཚར་ལུ་ལོ་གཉིས་དང་གསུམ་དེ་ཅིག་འགོར་འོང་ཟེར་ཨིན་མས། ཏེ་རེ་ལི་ལམ་འདི་དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་ལུ་ཏེ་མཐུད་ནི་ཨིནམ་ད་རྒྱལ་ཁབ་ནང་དེ་བཟུམ་མའི་རེ་ལི་གི་ཞབས་ཏོག་འགོ་བཙུགས་ནི་སྦེ་ཡོད་མི་འདི་འགོ་དང་པ་ཨིན་མས། རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་རེ་ལི་བཙུགས་ནི་གི་འཆར་གཞི་འདི་འབྲུག་གི་བློན་ཆེན་འགོ་དང་པ་རྒྱ་གར་ལུ་བྱོན་པའི་སྐབས་གསུང་གྲོས་གནང་ཡོད་རུང་ནད་ཡམས་འདི་ལུ་བརྟེན་ཏེ་སྦེ་ལས་འགུལ་འདི་གི་ལཱ་འགོ་བཙུགས་ནི་འདི་ཕྱིས་སོཔ་ཨིན་མས། ཨིན་རུང་ལས་འགུལ་གྱི་དོན་ལུ་མཉམ་འབྲེལ་བརྟག་ཞིབ་ཀྱི་ལཱ་ཚུ་འཕྲལ་ཁམས་ཅིག་ཁར་ལུ་མཇུག་བསྡུ་ནུག། ཀི་ལོ་མི་ཊར་57འབད་མི་རེ་ལི་གི་ཞབས་ཏོག་འདི་འགོ་བཙུགས་པའི་སྒང་ལས་རྒྱལ་ཁབ་ནང་ཕྱིར་ཚོང་གོང་འཕེལ་བཏང་ཚུགས་པའི་རེ་བ་ཡོདཔ་ཨིན་མས། ད་རུང་བློན་པོ་གིས་གསུངས་མི་ནང་ད་རེས་རེ་ལི་ལམ་མཐུད་ནི་སྦེ་ཡོད་མི་འདི་གིས་ད་ལས་ཕར་རྒྱལ་ཁབ་ཀྱི་ཤར་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཞབས་ཏོག་ལེ་ཤ་ཅིག་ར་འགོ་བཙུགས་ཚུགས་པའི་རེ་བ་འདུག། དེ་བཟུམ་སྦེ་བསམ་རྩེ་དང་ཝེསཊ་བེང་གཱལ་གྱི་བར་ན་ཡང་རེ་ལི་གི་ལམ་བསལ་ནི་གི་བརྟག་ཞིབ་ཀྱི་ལཱ་ཚུ་ཡང་སྤྱི་ལོ་2021ལས་འབད་ཚར་ནུག། ཨིན་རུང་རྒྱ་གར་གྱི་ས་ཁར་བྱ་ཞིང་གི་ལས་སྡེ་ཚུ་ནང་ལས་ས་ཆ་ལེན་ནི་ནང་སྟབས་མ་བདེཝ་ཐོན་ནི་འདི་གིས་ལས་འགུལ་གྱི་ལཱ་འགོ་བཙུགས་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་རེ་ལི་གི་ལམ་བསལ་ནི་གི་ཁ་གསལ་སྙན་ཞུ་གི་ལཱ་ཚུ་མགྱོགས་སུ་ཅིག་སྦེ་འགོ་བཙུགས་ནི་ཨིན་མས། ཨིན་རུང་འཆར་དངུལ་གྱི་ཐད་ཁར་ཐག་བཅད་བཟོ་དགོཔ་ཡོདཔ་སྦེ་བཀོད་ནུག། ཏེ་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་ས་མཚམས་ཁྲོམ་ཚུ་ནང་ལུ་རེ་ལི་གི་ལམ་བསལ་ནི་གི་ཆིངས་ཡིག་དེ་སྤྱི་ལོ་2005ལུ་མཚན་རྟགས་བཀོད་ཡོདཔ་ཨིན་མས། བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་བསོད་ནམས་ཚེ་རིང་གིས་བསྡུ་སྒྲིག་འབདཝ་ཨིན། འཛམ་གླིང་དངུལ་ཁང་གིས་བཏོན་ཡོད་མི་རྒྱལ་སྤྱིའི་དཔལ་འབྱོར་གྱི་སྙན་ཞུ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འབྲུག་གི་དཔལ་འབྱོར་འདི་བརྒྱ་ཆ་4.1གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་ནུག། ཏེ་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་དགུ་པའི་ནང་ས་མཚམས་ཚུ་ལོག་སྒོ་ཕྱེ་མི་དེ་གིས་བཟོ་གྲྭ་དང་ཞབས་ཏོག་ལས་སྡེ་ཚུ་ནང་དཔལ་འབྱོར་ཡར་འཕར་འོང་ནི་ཨིནམ་ལས་ཏེ་དཔལ་འབྱོར་ཡར་སེང་གི་ཕོ་ཚོད་དཔག་ནི་ལུ་སྟབས་བདེ་ཡི་ཟེར་ཨིན་མས། སྤྱི་ལོ་2021ལུ་འབྲུག་པའི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་དེ་བརྒྱ་ཆ་ནེ་གེ་ཊིབ་2.3གུ་མར་ཕབ་སོང་ཡོད་པའི་ཁར་ལོ་གཅིག་གི་རྒྱབ་ལས་ཚད་གཞི་དེ་ཧེང་སྐལ་ར་མར་ཕབ་འགྱོ་སྟེ་བརྒྱ་ཆ་ནེ་གེ་ཊིབ་3.3གུ་བུད་ཡོདཔ་ཨིན། ད་རེས་ཕོ་ཚོད་དཔག་སྟེ་ཡོད་མི་འདི་ན་ཧིང་སྤྱི་ཟླ་6པའི་ནང་ལུ་འཛམ་གླིང་དངུལ་ཁང་གིས་ཕོ་ཚོད་དཔག་མི་དང་ཕྱདཔ་ད་བརྒྱ་ཆ་ཀླད་ཀོར་དང་ཚག་དྲུག་གིས་དམའ་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023ལས་2024གི་བར་ན་འབྲུག་པའི་དཔལ་འབྱོར་འདི་བརྒྱ་ཆ་3.7གྱིས་ཡར་སེང་འགྱོ་ནི་ཨིནམ་སྦེ་ཕོ་ཚོད་དཔག་ནུག། དེ་ཡང་མི་མང་གིས་མ་རྩ་མ་བཙུགས་ཡོད་མི་དང་གློག་མེ་གི་ལས་འགུལ་ལེ་ཤ་ཅིག་ར་དུས་ཚོད་ཁར་ལུ་གྲུབ་མ་ཚུགས་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ལྷོ་ཨེ་ཤི་ཡ་གི་རྒྱལ་ཁབ་གཞན་ཚུ་དང་ཕྱདཔ་ད་འབྲུག་པའི་དཔལ་འབྱོར་ཡར་འཕར་འདི་དམའ་སུ་ཡོདཔ་ཨིན་མས། དེ་ཡང་དཔལ་འབྱོར་ཡར་འཕར་གྱི་ཕོ་ཚོད་ནང་ལུ་འབྲུག་གི་འོག་ལས་སི་རི་ལང་ཀ་དང་པ་ཀི་སི་ཐན་རྐྱངམ་ཅིག་ཡོདཔ་ད་དེ་ཚུ་གི་དཔལ་འབྱོར་འདི་ཡང་བརྒྱ་ཆ་ནེ་གེ་ཊིབ་4.2གྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། མཱལ་དིབསི་གི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཡར་འཕར་གྱི་ཚད་གཞི་འདི་བརྒྱ་ཆ་8.2གྱིས་ཡར་སེང་འགྱོ་ནི་དང་དེ་གི་འོག་ལས་ར་རྒྱ་གར་གྱི་བརྒྱ་ཆ་6.9གྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བང་ལ་དེཤ་དང་བལ་པོ་གི་དཔལ་འབྱོར་འདི་བརྒྱ་ཆ་5.2དང་བརྒྱ་ཆ་5.1གྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཚེ་རིང་དབང་ཕྱུག་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ན་ཧིང་ལོ་གཅིག་ནང་ར་ནད་འབུབ་ཨེཆ་ཨའི་ཝི་ཐོབ་མི་གསརཔ་79དེ་བཟུམ་མི་འདི་ད་ལྟོ་ཚུན་ཚོད་ལོ་གཅིག་ནང་ནད་འབུབ་ཐོབ་མི་གི་གྱངས་ཁ་མཐོ་ཤོས་ཨིན་མས། དེ་སྤྱི་ཟླ་དང་པ་ལས་དྲུག་པ་ཚུན་ཚོད་ནད་འབུབ་ཐོབ་མི་གསརཔ་40དེ་བཟུམ་འདི་ཡོདཔ་ད་ཏེ་སྤྱི་ཟླ་བདུན་པ་ལས་12པ་ཚུན་ཚོད་ནད་འབུབ་ཐོབ་མི་གསརཔ་39དེ་བཟུམ་ནུག། གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ཟླ་བདུན་པ་ལས་12པ་ཚུན་ཚོད་ནད་འབུབ་ཐོབ་མི་ཚུ་གི་གྲས་ལས་23ཕོ་སྐྱེས་དང་ཏེ་གཞན་མི་16ཨམ་སྲུ་ཨིན་མས། ཏེ་ནད་འབུབ་ཐོབ་མི་ཚུ་ཡང་མང་ཤོས་ཅིག་ར་ཉེན་སྲུང་མེད་པའི་ལུས་འབྲེལ་འབད་ནི་དེ་གིས་ཐོབ་ཡོདཔ་ད་གཉིས་དེ་ཨའི་ལས་ཨ་ལུ་ལུ་ཐོབ་མི་དང་དེ་ལས་ཏེ་གཅིག་ཁྲག་ཞལ་འདེབས་བྱིན་མི་ཚུ་བརྟག་དཔྱད་འབདཝ་ད་ལུ་དེ་བཟུམ་དེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་སྤྱི་ལོ་1993ལུ་འབྲུག་ལུ་ནད་འབུབ་འདི་འགོ་དང་པ་ངོས་འཛིན་འབད་བའི་ཤུལ་ན་ཧིང་སྤྱི་ཟླ་12པ་ཚུན་ཚོད་ནད་འབུབ་ཐོབ་མི་བསྡོམས་ཀྱིས་874ཐོན་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ནད་འབུབ་ཨེཆ་ཨའི་ཝི་ཡོད་མི་660དེ་ཅིག་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ནད་ཡམས་ཀོ་བིཌ་19འདི་གིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་དམར་འཇིམ་གྱི་སྨན་ཁབ་ལས་རིམ་གུ་ཐོ་ཕོག་ཅི་ཟེར་ཨིན་མས། ཨིན་རུང་གསོ་བའི་ལྷན་ཁག་གིས་འབད་བ་ཅིན་ཏེ་འབྲུག་རྒྱལ་ཁབ་ནང་འགྲོ་འགྲུལ་བཀག་དམ་ཁག་མང་རབས་ཅིག་འབད་དེ་ཡོད་རུང་སྨན་ཁབ་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་མི་དེ་གིས་ཐོ་དེ་ཅིག་ར་མ་ཕོག་ཟེར་ཨིན་མས། ཁ་ཙ་ཁ་ཉིནམ་ཅིག་ཁར་འཛམ་གླིང་གསོ་བའི་ཚོགས་པ་གིས་ལུང་ཕྱོགས་ནང་གི་རྒྱལ་ཁབ་ཚུ་ལུ་དམར་འཇིམ་གྱི་དཀའ་ངལ་སེལ་ནིའི་ཐབས་ཤེས་ཚུ་ག་དེ་མགྱོགས་མགྱོགས་བཏོན་དགོ་པའི་ཨུ་ཚུགས་བསྐྱེད་ནུག། ཏེ་ནད་ཡམས་ཀྱིས་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ཨ་ལུ་ས་ཡ་9མ་ལངམ་ཅིག་ལུ་དམར་འཇིམ་གྱི་སྨན་ཁབ་ཚུ་ཐོབ་མ་ཚུགསཔ་ཨིན་མས། དམར་འཇིམ་འདི་གཅིག་ལས་གཅིག་ལུ་འགྱུར་བ་འབོ་བའི་ནད་གཞི་ཅིག་ཨིནམ་ད་ནད་གཞི་འདི་བཀག་ནིའི་དོན་ལུ་ཉེན་སྲུང་ལྡན་པའི་སྨན་ཁབ་ཡོད་རུང་འཛམ་གླིང་ནང་ཨ་ལུ་ཚུ་ཤི་རྐྱེན་བྱུང་མི་གི་རྒྱུ་རྐྱེན་གཙོ་བོ་ཅིག་ནད་གཞི་དམར་འཇིམ་འདི་ཨིན་མས། ཏེ་འབྲུག་ལུ་དམར་འཇིམ་བཀག་ནིའི་སྨན་ཁབ་འདི་ཨ་ལུ་ཚུའི་སྨན་ཁབ་ལས་རིམ་དང་འབྲེལ་ཐེངས་གཉིས་སྦེ་རྐྱབ་དོ་ཡོདཔ་ཨིན། ལོག་ཌའུན་ཡོད་དེ་འབད་རུང་ང་བཅས་ཀྱིས་སྨོ་ལགས་ཏེ་ཁབ་འདི་རྐྱབ་རྐྱབ་ས་རང་སྡོད་ཅི་ཟེར་ཞུ་ནི། ད་ག་དེ་སྦེ་རྐྱབ་ཅི་ཟེར་བ་ཅིན་ད་དུས་ཅི་གི་ད་ཟླཝ་ནང་ཁབ་རྐྱབ་དགོཔ་ཨིན་པ་ཅིན་ད་དུས་ཅི་ལྷོད་མ་ཚུགས་མི་འདི་ང་བཅས་ཀྱིས་ནེགསི་མནཐ་ནང་ལུ་ལགས་ད་ཀ་མིང་མནཐ་ནང་ལུ་ཏེ་ཁབ་རྐྱབ་ལས་རིམ་འདི་ཚུ་བཟོ། དེ་ལས་དེ་ཐོག་ཁ་ལུ་ང་བཅས་འབྲུག་རྒྱལ་ཁབ་ནང་ཨ་ལོ་ཡང་གནམ་མེད་ས་མེད་འགོར་ཆེ་ཏོག་ཏོ་སྦེ་མི་རློབས་སྦོམ་སྦེ་མེད་ནི་འདི་གིས་ཏེ་དེ་སྦེ་བདག་འཛིན་ཚུགས་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱིས་འབྲུག་གཞན་རྒྱལ་ཁབ་ནང་བཟུམ་འབད་བ་ཅིན་སྨན་ཁབ་མེད་མི་འདི་ཡང་ལཱ་ཁག་བཏང་ཡི། ང་བཅས་འབྲུག་རྒྱལ་ཁབ་འདི་ཡང་མ་བྱུང་ཟེར་ཞུ་ནི། ག་ཅི་ཟེར་བ་ཅིན་ང་བཅས་ཀྱིས་ད་སྨན་ཁབ་འདི་ཚུ་ཡང་ག་ར་ཀྲིག་ཀྲི་སྦེ་ཡོད། ལུང་ཕྱོགས་ནང་དམར་འཇིམ་རྩ་མེད་བཏང་ཡོད་མི་རྒྱལ་ཁབ་ལྔ་གི་གྲས་ཁར་གཅིག་འབྲུག་རྒྱལ་ཁབ་ཨིན་མས། ཏེ་ཨིན་རུང་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ནད་གཞི་འདི་ལོག་ཐོན་ནིའི་ཉེན་ཁ་ཡོད་ཟེར་བཤད་ཅི། ཐོ་མ་ཕོག་ནི་གི་དོན་ལུ་ང་བཅས་ཀྱིས་ག་ཅི་ཅིག་འབད་དགོཔ་སྨོ་ཟེར་བ་ཅིན་ད་ནམ་དང་ནམ་ར་འབད་རུང་ང་བཅས་ཀྱིས་ཁབ་རྐྱབ་ནི་གི་བརྒྱ་ཆ་90ལས་མ་ཉུངམ་འདི་ཨིན་ཅི་མིན་ཅི་ར་རྐྱབ་དགོ་ཟེར་ཞུ། ཨ་ནི་འབདཝ་ད་གཅིག་ཨ་ནི་གིས། གཉིས་འབདཝ་ད་ང་བཅས་ཀྱིས་ད་མར་ང་བཅས་ཀྱི་ལྷོ་ཕྱོགས་ཀྱི་རྫོང་ཁག་ནང་ལས་ཕར་སྦོ་ལོགས་ཁ་ལས་ཕར་ཡོད་པ་ཅིན་ད་མར་ཕྱི་ཁ་ལུ་ང་བཅས་ཁྱིམ་ཚང་གཅིག་ཁབ་ནང་ལུ་ཨ་ཙི་རེ་ཨ་ནི་བཟུམ་ནད་གཞི་རེ་ཨ་ཙི་རེ་ཐོན་དོ་མས་ཟེར་བ་ཅིན་ང་བཅས་ཀྱིས་སབ་ཨིམ་མུ་ནའི་ཟེ་ཤཱན་ཟེར་རྐྱབ་ནི་ཡོད་ལགས། ཁ་སྐོང་གི་ང་བཅས་ཨ་ནི་ཨ་ལོ་བསད་སྦེ་ད་ཨ་ལོ་ལོ་ཨ་ནེམ་ཅིག་ཨ་ནེམ་ཅིག་ནང་ལུ་ཁབ་རྐྱབ་ནི་ཡོད། ཤར་ལྷོ་ཨེ་ཤི་ཡ་ལུ་འཛམ་གླིང་གསོ་བའི་ཚོགས་པ་གི་ལུང་ཕྱོགས་མདོ་ཆེན་ཌོག་ཊར་པུ་ནམ་ཁེ་ཏར་པཱལ་སིང་གིས་སླབ་མིའི་ནང་ནད་ཡམས་འདི་གིས་སྨན་ཁབ་ཀྱི་ཁྱབ་ཚད་མར་ཕབ་འགྱོ་མི་དང་གཞན་མི་སྟབས་མ་བདེཝ་ཚུ་ལས་བརྟེན་ལུང་ཕྱོགས་ནང་ནད་གཞི་འདི་མཆེད་འགྱོ་ནིའི་ཉེན་ཁ་ཡོད་ཟེར་ཨིན་མས། མོ་གིས་སླབ་མིའི་ནང་ནད་ཡམས་ཀྱིས་འབདཝ་ད་ལུང་ཕྱོགས་ཀྱིས་སྤྱི་ལོ་2023གྱི་ནང་འཁོད་དམར་འཇིམ་དང་རུ་བེ་ལ་རྩ་མེད་བཏང་ནི་གི་དམིགས་གཏད་བསྐྱེད་དེ་ཡོད་མི་འདི་འགྲུབ་མ་ཚུགསཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གི་གནས་སྐབས་ཀྱི་སྙན་ཞུ་དང་འཁྲིལཝ་ད་ན་ཧིང་ལུང་ཕྱོགས་ནང་ལུ་དམར་འཇིམ་ཐོབ་མི་21000ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། སྤྱི་ལོ་2021ལུ་ནད་གཞི་འདི་ཐོབ་མི་7000མ་ལངམ་ཅིག་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་རིན་འཛོམས་དབང་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ཨ་ལུ་ཟླཝ་6ལས་ལོ་5གི་བར་ན་འབད་མི་ཚུ་གི་དོན་ལུ་ཀོ་བིཌ་19བཀག་ནི་ཕའི་ཛར་གྱི་ཨ་ལུའི་སྨན་ཁབ་རྐྱབ་ནི་ལཱ་འགོ་སྒྲིག་དོ་ཡོདཔ་ཨིན་མས། ཨིན་རུང་སྨན་ཁབ་འདི་ཡུན་རིངམོ་སྦེ་ཏེ་ནཱ་སྡོད་མི་ཚུ་ལུ་རྐྱབ་ནི་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་གསོ་བའི་མཁས་མཆོག་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་གྲོས་ཐག་བཅད་ཅི་ཟེར་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཟླཝ་6ལས་ལོ་5གི་བར་ན་འབད་མི་ཨ་ལུ་800དེ་ཅིག་ཡུན་རིངམོ་སྦེ་ནཱ་སྡོད་མི་འདུག་ཟེར་ཨིན་མས། ད་རུང་ཚར་གཅིག་ང་བཅས་ཀྱིས་ལོག་སྟེ་ར་ད་རིས་ཡང་ཞུ་དགོ་པས་ལགས། ང་བཅས་ཀྱི་ཨ་ལོ་འདི་ཆུང་ཀུ་ཟླཝ་6ལས་ལོ་5གི་མན་ཆད་དང་སྦུག་ནང་ལུ་ཁྱོད་ཀྱི་ནད་གཞི་ག་ཅི་ཡོད་པ་ཅིན་ནད་གཞི་སླབ་ད་ཚད་རིམས་འདྲཝ་ཨ་ནི་བཟུམ་མེན་པ་ལགས། ཨ་ཝ་ཤ་ནི་འདྲཝ་མེན་པར་ཨ་ཙི་ཡུན་རིངམོ་སྦེ་ན་མི་ཟླཝ་ལས་བྱས་པ་ཅིན་ཟླཝ་6ལས་ཡར་ད་ཅིག་ཏེ་ན་ནི་ཨིན་ན་མི་ཡོད་པ་ཅིན་ཏེ་ང་བཅས་ཉེ་འདབས་ཀྱི་གསོ་བའི་སྨན་ཁང་ཅིག་ཁར་ཐོ་བཀོད་འབད་གནང་ཟེར་ཞུ་དོ། ད་རུང་གསོ་བའི་ལྷན་ཁག་གི་ལས་རིམ་གཙོ་འཛིན་འགོ་དཔོན་འོགམ་བཀྲ་ཤིས་ཟླ་བ་གིས་སླབ་མི་ནང་ནད་ཡམས་འདི་ཞི་སྟེ་ཡོདཔ་ཨིན་རུང་ཨ་ལོ་འདི་ཚུ་ལུ་སྨན་ཁབ་རྐྱབ་དགོཔ་འདི་ཁག་ཆེ་བས་ཟེར་ཨིན་མས། ད་ཨ་ལོ་ཆུང་ཀུ་འདི་ཚུ་ལུ་རྐྱབ་དགོ་མི་འདི་ཁག་ཆེ་ཤོས་ཆེ་ཤོས་ཨ་ལོ་ཆུང་ཀུ་འདི་སྐྱེཝ་ད་ཁོང་གི་ཨིམ་མུ་ནི་ཊི་ལགས་འོང་པ་གཟུགས་ཀྱི་སྟོབས་ཤུགས་ཉུང་སུ་འོང་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ལོ་སྐྱེ་ནི་གི་ཡང་གནམ་མེད་ས་མེད་ཉུང་སུ་ཅིག་ཨིན་ལགས། ལོ་ལྟར་བཞིན་དུ་བལྟ་བ་ཅིན་རོགས་དང་ཕྱད་པ་ཅིན་རོགས་ཀྱི་རྒེད་འོག་ཅིག་དང་ང་བཅས་རྒྱལ་ཁབ་ཅིག་འབདཝ་ད་འདྲན་འདྲ་ཨིན་ལགས། ཡང་ཅིན་རོགས་ཀྱི་རྒེད་འོག་ཅིག་ནང་མང་ལགས། ང་བཅས་རྒྱལ་ཁབ་ཅིག་འབད་ཨ་ནི་འབདཝ་ད་ང་བཅས་ཨ་ལོ་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོ་པས། ད་ཧེ་མ་སྐྱེ་མི་ཡང་གནམ་མེད་ས་མེད་མིན་འདུག། ད་ཡོད་མི་འདི་ང་བཅས་ག་ར་གིས་རབ་རུབ་བཏང་སྦེ་ཆ་རོགས་འབད་དེ་ཨ་ལོ་འདི་ན་མ་བཅུག་པར་དེ་མ་ཚད་ཤི་ནི་འདི་ཕར་བཞག་ན་མི་འདི་རང་བཀག་ཚུགསཔ་སྦེ་ང་བཅས་ཀྱིས་འབད་ནི་གི་རེ་བ་ཨིན། ཏེ་གསོ་བའི་ལྷན་ཁག་གིས་དངུལ་ཀྲམ་ས་ཡ་དྲུག་དང་འབུམ་དགུ་དེ་ཅིག་གནས་པའི་ཕའི་ཛར་གྱི་ཨ་ལོའི་སྨན་ཁབ་མཁོ་མངགས་འབད་ཡོདཔ་ཨིན་མས། སྨན་ཁབ་ཚུ་ཡང་སྨན་ཁབ་རྐྱབ་དགོ་མི་ཨ་ལོའི་གྱངས་ཁ་མཐའ་དཔྱད་བཟོ་བའི་ཤུལ་གོ་རིམ་སྦེ་ཉོ་ནི་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་དེ་སྦེ་འབད་དགོ་མི་འདི་ཡང་སྨན་ཁབ་ཚུ་འབག་ཏོ་མ་བཏང་ནིའི་དོན་ལས་ཨིན་ཟེར་བཤད་ཅི། ཏེ་གོ་རིམ་དང་པའི་ནང་སྨན་ཁབ་སྟོང་ཕྲག་གསུམ་དེ་ཅིག་ཉོ་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་སྙན་ཞུ་འདི་སྤེན་པ་གིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་ལུ་འགོ་འདྲེན་འཐབ་ཡོད་མི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་གི་འགྲན་བསྡུར་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། སྤྱི་ཚེས་14གི་ཚེ་མཐའ་དཔྱད་འགྲན་བསྡུར་ནང་སྡེ་ཚན་འདི་གིས་ཆུང་སྡེ་ཚན་འདི་རཱནསི་135གིས་ཕམ་བཏང་ཡོདཔ་ཨིན་མས། ཏེ་ཕོ་སྐྱེས་ཀྱི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ཐེངས་དང་པ་འདི་ཡང་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་སྤྱིའི་འགྲན་བསྡུར་ཅིག་གི་དོན་ལས་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་ཁ་རྐྱབ་སྟེ་སྦྱོང་བརྡར་བྱིན་ནི་གི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཕོ་སྐྱེས་ཀྱི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་རྫོང་ཁག་དྲུག་གི་ནང་ལས་རྩེད་འགྲན་པ་60གིས་གྲལ་ཁར་གཏོགས་ནུག། འདི་ཚུ་ཡང་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུ་ལྷོད་པའི་ཤུལ་ཁོང་ཆ་ཁྱབ་སྡེ་ཚན་བཞི་སྦེ་བགོ་བཤའ་རྐྱབ་ཞིནམ་ལས་དོ་འགྲན་འབད་བཅུག་ནུག། འབྲུག་ཀྲི་ཀེཊ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ནང་ལས་ཁོང་ཆ་ཁྱབ་ཀྱིས་རྩེད་འགྲན་པ་21གིས་གདམ་ཁ་རྐྱབ་འོང་ཟེར་ཨིནམ་ད་ད་རུང་རྩེད་འགྲན་དག་པ་ཅིག་རྩེ་བའི་ཤུལ་ཁོང་14རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཐའི་ལེནཌ་ལུ་འགོ་འདྲེན་འཐབ་ནི་ཨིན་མི་ACCཕོ་སྐྱེས་ཚུ་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་སྤྱི་ལོ་2023གྱི་ཨེ་ཤི་ཡ་ཀབ་ཀྱི་དོན་ལུ་མཐར་འཁྱོལ་ནི་གི་སྐོར་ཐེངས་ཅིག་ཨིན་མས། དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་འབད་ཟེར་ཞུ་དོ་ལགས། ཏེ་དེ་འབདཝ་ད་ད་དུས་ཅི་འདི་ཨེམ་ཅིག་ལེགས་ཤོམ་སྦེ་པར་ཕོར་མེནསི་འབད་མ་ཚུགས་ལགས། ད་རུང་སི་ཊིལ་དེན་ཊོབ་30སེ་ལེཀཊ་འབད་ནུག་པ་ལགས། ཨ་ནི་ཊའིམ་ནང་ལུ་ག་དེམ་ཅིག་སྦེ་ལགས་ཨ་ནི་ཊོབ་30ནང་ཡོད་པ་ཅིན་ཏེ་ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ར་འབད་ཚུགསཔ་ཅིག་འདི་འབད་ཡི་ལགས། དེ་འབདཝ་ད་མ་གཞི་ལགས་སེ་ལེཀཊ་འགྱོ་མི་ང་ལས་ཌབ་ལེ་ཤ་འདུག་སྨོ་ཤིག་ལགས། ནཱ་ཨ་ནི་འབད་ནི་གིས་སེ་ལེཀཊ་འགྱོ་ཚུགས་ག་མི་ཚུགས་ག་ཟེར་ད་ལྟོ་དོགས་པ་ནི་ཡོད། Selection is obviously based on their performance here. གདམ་ཁ་འདི་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་རྐྱབ་ཅི། ཏེ་ང་བཅས་ཀྱི་རྩེད་འགྲན་པ་ཚུའི་མནོ་བསམ་བཏང་ཐངས་དང་རྒྱལ་སྤྱིའི་རྩེད་འགྲན་ཚུ་ནང་གྲལ་ཁར་གཏོགས་ནིའི་འཇོན་ཐབས་དེ་ལས་གཟུགས་ཁམས་ལ་སོགས་པ་ཚུ་ག་ར་ལྟ་རྟོག་འབད་འོང་། Fitness wise, a lot of things we'll be looking at. འདི་དང་གཅིག་ཁར་ཨམ་སྲུ་རྒྱལ་ཡོངས་ཀྲི་ཀེཊ་འགྲན་བསྡུར་འདི་གཟའ་ལྷགཔ་ལས་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བྱམས་པ་རྒྱལ་མཚན་གྱིས་བསྡུ་སྒྲིག་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ལས་རིམ་གསན་གནང་མི་ཡོངས་ལུ་བཀའ་དྲིན་ཆེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊེ་ལི་ཡ་འགྱོ་མི་གི་གྱངས་ཁ་གི་ཐད་ཁར་ལུ་ཚ་གྱང་མེད་རུང་ད་ལས་ཕར་ལོ་གཅིག་དང་གཉིས་དེ་ཅིག་འཕྲོ་མཐུད་དེ་ར་འགྱོ་བ་ཅིན་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་པས། དང་ཞག་ཐིམ་ཕུག་དོ་དམ་ནང་ལས་དོགས་པ་ཡོད་མི་གི་མི་ངོམ་10བྱོག་འགྱོ་མི་གི་ཐད་ཁར་ལུ་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཀྱི་ཞིབ་འཇུག་འདི་ཚུ་མཇུག་བསྡུ་སྟེ་སྦེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། རྒྱལ་ཁབ་ནང་དབང་པོ་སྐྱོན་ཅན་འདི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བཅའ་དགོཔ་འདི་ཚུ་ལེ་ཤ་ར་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གིས་བཀོད་མི་ནང་ལུ་ད་རེས་ནངས་པ་ཨོསི་ཊེ་ལི་ཡ་འགྱོ་མི་གི་གྱངས་ཁ་གུ་ལུ་ཏེ་ཚ་གྱང་ལང་དགོཔ་ཐོན་ཏེ་འབད་ས་ཅིག་རུང་གྱངས་ཁ་གི་ཐད་དུ་བཏངམ་འདྲཝ་ཅིག་འབད་བ་ཅིན་རྣམ་རྟོག་ལང་དགོཔ་དེ་ཅིག་ར་མེད་ཟེར་ཨིན་པས། ཏེ་དེ་ཁ་ཙ་ཟླ་བརྒྱུད་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསུངས་ཡོདཔ་ཨིན། བློན་ཆེན་བློ་གྲོས་ཚེ་རིང་གིས་གསུངས་མི་ནང་ལུ་ད་རེས་གཞི་བསྒྱུར་གྱི་ལས་རིམ་འདི་ཚུ་ཕྱི་རྒྱལ་ལས་ལྷོད་མི་འདི་ཚུ་གི་དོན་ལས་ལཱ་གཡོག་གི་གོ་སྐབས་བཟོ་ནི་དང་རྒྱལ་ཁབ་ནང་ལུ་མ་རྩ་བཙུགས་ས་གི་གོ་སྐབས་མང་སུ་སྦེ་བཟོ་ཐབས་ལུ་དམིགས་ཏེ་ཨིན་ཟེར་གསུངས་ཡི། ཏེ་དེ་བཟུམ་སྦེ་ཕྱི་འབྲེལ་དང་ཕྱི་ཚོང་བློན་པོ་རྟ་མགྲིན་རྡོ་རྗེ་གིས་གསུངས་མི་ནང་ལུ་ད་རེས་ཀྱི་གནས་སྟངས་འདི་ཤུལ་མའི་གི་ལོ་ལྔ་དེ་ཅིག་ནང་ལུ་མེདཔ་སྦེ་བཟོ་ཚུགས་ཟེར་ཨིན་མས། དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་འཁྲིལ་བ་ཅིན་ད་ལྟོ་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་འདི་བློ་བདེ་ཏོག་ཏོ་སྦེ་ར་ཡོད་ཟེར་ཨིན་པས། ཏེ་བློན་པོ་གིས་ཕྱི་དངུལ་ག་དེམ་ཅིག་ཡོདཔ་ཨིན་ན་ཁ་གསལ་སྦེ་གསུང་མ་བཏུབ་རུང་རྒྱལ་ཁབ་ནང་ལུ་ཟླཝ་14་དེ་ཅིག་གི་དོན་ལས་ཕྱི་ལས་ཁག་ཆེ་བའི་གི་ཅ་ནམ་གྱི་རིགས་འདི་ཚུ་ཉོ་ནི་གི་དོན་ལས་ཕྱི་དངུལ་ལངམ་སྦེ་ར་ཡོད་ཟེར་གསུངས་ཡི། ཏེ་ད་རུང་དངུལ་རྩིས་བློན་པོ་གིས་ད་རེས་རྒྱལ་ཁབ་ནང་ཕྱི་དངུལ་གསོག་འཇོག་གི་དོན་ལུ་གཞུང་གི་ཁ་ཐུག་ལས་ཐབས་ལམ་འདི་ཚུ་བལྟ་བའི་བསྒང་ར་ཡོད་ཟེར་ཨིན་མས། ཏེ་རྩ་ཁྲིམས་ནང་ལུ་ཡང་རྒྱལ་ཁབ་ནང་ལུ་ཕྱི་དངུལ་གསོག་འཇོག་འདི་ཉུང་ཤོས་ར་ཕྱི་ལས་ལོ་གཅིག་གི་རིང་ལུ་ལང་པའི་གི་མཁོ་ཆེ་བའི་གི་ཅ་ནམ་གྱི་རིགས་ཉོ་ཚུགས་པའི་གི་མ་དངུལ་བཞག་དགོཔ་སྦེ་བཀོད་དེ་འདུག། ཏེ་དངུལ་རྩིས་བློན་པོ་གིས་འབད་བ་ཅིན་ཕྱི་དངུལ་གྱི་གནས་སྟངས་སྐྱོ་དྲགས་སྦེ་འགྱོ་མི་དེ་ད་རེས་རྒྱལ་སྤྱི་ནང་ལུ་ར་ཏེ་དངུལ་གྱི་དཀའ་ངལ་བྱུང་མི་དང་ཅ་ནམ་གྱི་གོང་ཚད་ཡར་སེང་འགྱོ་མི་དེ་བཟུམ་སྦེ་ཡུ་ཨེསི་ཌོ་ལར་དང་ཕྱདཔ་ད་ལུ་འབྲུག་དང་རྒྱ་གར་གྱི་ཏི་རུ་གི་གོང་གནས་འདི་མར་ཕབ་འགྱོ་ནི་དེ་གིས་ཨིནམ་སྦེ་གསུངས་ཡི། རྒྱལ་ཁབ་ནང་མི་རྒན་ཤོས་འདི་ཚུ་ལུ་བྱམས་སྐྱོང་དང་ཕན་བདེ་བྱིན་ཐབས་ལུ་དམིགས་ཏེ་སྦེ་མི་རྒན་ཤོས་ཀྱི་སྲིད་བྱུས་ཅིག་བརྩམ་དོ་ཡོདཔ་ཨིན་པས། ཏེ་གསོ་བའི་བློན་པོ་བདེ་ཆེན་དབང་མོ་གིས་གསུངས་མི་ནང་ལུ་སྲིད་བྱུས་འདི་མགྱོགས་པ་ར་སྒོ་འབྱེད་འབད་འོང་ཟེར་ཨིན་མས། ད་རུང་གསོ་བའི་བློན་པོ་གིས་སྲིད་བྱུས་ཟིན་བྲིས་འདི་མཐའ་དཔྱད་བཟོ་ཚར་ཏེ་སྦེ་ལྷན་རྒྱས་གཞུང་ཚོགས་ནང་ལུ་གསལ་ཞུ་ཕུལ་ནི་ཟེར་གསུངས་ཡི། ཏེ་སྲིད་བྱུས་འདི་བརྩམ་ནི་ནང་ལུ་འབྲེལ་བ་ཡོད་པའི་ལས་སྡེ་ག་ར་དང་གཅིག་ཁར་ལུ་གྲོས་བསྟུན་འབད་དེ་ཡོད་རུང་བློན་པོ་གིས་གསུངས་མི་ནང་ལུ་ད་རེས་གྲོས་བསྟུན་ཁག་དང་པ་ཅིག་འབད་དོ་ཡོདཔ་མ་ཚད་ཏེ་རྒྱལ་སྤྱི་གི་ཁྱད་ཆོས་འདི་ཚུ་ལས་བསམ་འཆར་འདི་ཚུ་ལེན་དོ་ཡོདཔ་ཨིན་མས། ཐིམ་ཕུག་དོ་དམ་ནང་ལས་དོགས་པ་ཡོད་མི་གི་མི་ངོ་10་བྱོག་འགྱོ་མི་གི་ཐད་ཁར་ལུ་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཀྱི་ལཱ་འདི་ཚུ་མཇུག་བསྡུ་སྟེ་སྦེ་གནད་དོན་འདི་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སར་བསྐྱལ་ནུག། ཏེ་དོ་དམ་ནང་ལུ་ཡོད་མི་གི་དོགས་པ་ཡོད་མི་གི་མི་ངོམ་འདི་ཚུ་ཡང་དང་ཞག་སྤྱི་ཟླ་11་པའི་གི་ནང་ལུ་བྱོག་འགྱོ་སྟེ་ཡོད་རུང་ཁོང་ཆ་ཁྱབ་ལོག་བཟུང་ཚུགས་ཏེ་སྦེ་འདུག། ཏེ་གནད་དོན་འདི་གི་སྐོར་ལས་ཞིབ་དཔྱད་འབད་མི་དང་འཁྲིལ་ཏེ་སྦེ་ཁྲིམས་སྲུང་གི་འགོ་དཔོན་བདུན་དང་གཞན་མི་ཁྲིམས་སྲུང་འགག་པ་14་ལུ་འགན་འཁྲི་འདི་ཚུ་བཀལ་དགོཔ་ཨིན་པས། ཏེ་དེ་ཁོང་ལ་ལུ་ཅིག་གིས་དུས་ཡུན་འཐུས་ཤོར་བའི་གི་གནས་སྟངས་དང་བསྟུན་ཏེ་སྦེ་གཡོག་ནང་ལས་བཏོན་བཏང་ཡོདཔ་མ་ཚད་དག་པ་ཅིག་གོ་གནས་མར་ཕབ་དང་ཉེན་བརྡ་འདི་ཚུ་ཡང་སྤེལ་ཏེ་འདུག། ཏེ་ཁྲིམས་སྲུང་གི་དམག་སྲིད་པ་སངས་རྡོ་རྗེ་གིས་སླབ་མི་ནང་ལུ་དོགས་པ་ཡོད་མི་མི་ངོམ་འདི་ཚུ་ཡང་ཆབ་གསང་གི་འགོ་ཁྲིད་ནང་ལས་ཐོན་འགྱོ་ཡོདཔ་ཨིནམ་ད་དེ་སྒང་ཕྱི་ཁ་ལས་མི་བདུན་གྱིས་སྦེ་སྣུམ་འཁོར་འདི་ཚུ་གྲ་སྒྲིག་འབད་ནི་ནང་ལུ་རྒྱབ་སྐྱོར་འབད་དེ་ཡོདཔ་ཨིན་པས། ཏེ་དེ་འབདཝ་ལས་དོ་དམ་ནང་ལས་བྱོག་འགྱོ་མི་འདི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་སྦེ་བཙོན་ཁྲིམས་ལོ་ངོ་1་ལས་ལོ་ངོ་3་གྱི་བར་ན་ཕོག་དགོ་པའི་གི་ཉེས་འཛུགས་བཀལཝ་ཨིན་པས། ཏེ་དེ་བཟུམ་སྦེ་ཕྱི་ལས་རྒྱབ་སྐྱོར་འབད་མི་འདི་ཚུ་ལུ་ཡང་གདོང་བདའ་དང་རྒྱུག་ཁྱི་འབད་བའི་གི་ཉེས་འཛུགས་བཀལ་ཡོདཔ་ཨིན་པས། ཏེ་དམག་སྲིད་པ་སངས་རྡོ་རྗེ་གིས་སླབ་མི་ནང་ལུ་དོ་དམ་ནང་ལུ་དེ་བཟུམ་གྱི་སྟབས་མ་བདེཝ་ཐོན་པའི་གི་ཤུལ་ལུ་ཉེན་སྲུང་གི་ལམ་ལུགས་འདི་ཚུ་ཡར་སེང་འབད་དེ་བཙུགས་ཡི་ཟེར་བཤད་ཅི། བྷུ་ཊཱན་རྟེན་འབྲེལ་ཚོགས་པ་གིས་སྦེ་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ད་རེས་གསལ་བསྒྲགས་འབད་ནུག། ཏེ་དགེ་ལེགས་ཕུག་འདེམས་ཁོངས་ཀྱི་འདེམས་ངོ་འདི་ཆུ་བཟང་སྒང་རྒེད་འོག་མཚོ་རྒྱལ་གཡུས་ཚན་ནང་ལས་སྐྱེས་ལོ་54་ལང་མི་ཀརྨ་རིན་ཆེན་ཨིན་པས། ཏེ་ཁོ་གི་ཤེས་རིག་ནང་ལུ་གཙུག་ལག་ཤེས་ཡོན་འདི་བསམ་རྩེ་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཡོདཔ་མ་ཚད་གཙུག་ལག་ཤེས་ཡོན་འདི་ཨོསི་ཊེ་ལི་ཡ་ཨིཊ་ཀའུན་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཏེ་ད་རུང་ཀརྨ་རིན་ཆེན་གྱིས་ལོ་ངོ་30་ལྷགཔ་ཅིག་སློབ་དཔོན་དང་ལེགས་སྦྱར་བ་དེ་ལས་རྫོང་རབ་དང་དྲུང་པ་སྦེ་ཞི་གཡོག་ནང་ལུ་ཕྱག་ཞུ་ཡོདཔ་ཨིན་པས། ཏེ་ཚོགས་པ་གི་གནས་ཚུལ་གསར་བཏོན་དང་འཁྲིལ་བ་ཅིན་ནད་ཡམས་ཀྱི་དུས་ཚོད་ཁར་ལུ་ཁོ་གིས་ཕུན་ཚོགས་གླིང་ལུ་རྐྱེན་ངན་འཛིན་སྐྱོང་སྡེ་ཚན་གྱི་འགོ་ཁྲིདཔ་སྦེ་ཕྱག་ཞུ་ཡོདཔ་མ་ཚད་ལྷོ་ཕྱོགས་ནད་ཡམས་ལས་བྱེད་ཚོགས་ཆུང་གི་འཐུས་མི་སྦེ་ཕྱག་ཞུ་སྟེ་ཡོདཔ་ཨིན་པས། རྒྱལ་ཁབ་ནང་ལུ་དབང་པོ་སྐྱོན་ཅན་འདི་ཚུ་ལུ་ལཱ་གཡོག་གི་གོ་སྐབས་བཟོ་ནི་གི་ཐད་ཁར་ལུ་འབད་དགོཔ་བྱ་དགོཔ་ལེ་ཤ་ར་ཡོདཔ་ཨིན་པས། ཏེ་དེ་དབང་པོ་སྐྱོན་ཅན་འདི་ཚུ་གིས་འབད་བ་ཅིན་སྤྱིར་བཏང་གི་ཁོང་ཆ་ཁྱབ་ལུ་ལཱ་འབད་ནི་གི་ལྕོགས་གྲུབ་མེདཔ་སྦེ་བརྩིཝ་སྦེ་ཨིན་མས། ཏེ་དབང་པོ་སྐྱོན་ཅན་གྱི་ཕམ་འདི་ཚུ་དང་འཁྲིལ་བ་ཅིན་དབང་པོ་སྐྱོན་ཅན་དང་འབྲེལ་བའི་གི་ལས་རིམ་འདི་ཚུ་དྲག་ཚོགས་ལས་བརྒལ་ཏེ་གཞན་ལས་རིམ་སོ་སོ་དེ་ཅིག་ར་མིན་ནུག་ཟེར་ཨིན་པས། ཨིན་རུང་ཏེ་ལས་རིམ་ལེ་ཤ་སྦེ་ཡོད་པ་ཅིན་དེ་གིས་ཨ་ལོ་འདི་ཚུ་ལུ་དགོས་མཁོ་བའི་གི་རིག་རྩལ་འདི་ཚུ་བྱིན་ནི་ནང་ལུ་ཕན་ཐོགས་པས་ཟེར་བཤད་ཅི། ཏེ་དེ་བཟུམ་སྦེ་སྐྱེས་ལོ་21་ལང་མི་བི་ཀཱཤ་འདི་རྩ་འཁུམས་ནད་གཞི་ཡོད་མི་ཅིག་ཨིནམ་ད་ཁོ་གིས་ད་རེས་འབྲུག་ལྕོགས་གྲུབ་སྤྱི་ཚོགས་ནང་ལུ་གཡོག་གི་བྱ་བ་འབད་བའི་བསྒང་ར་འདུག། ཏེ་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ལོ་ངོ་གཉིས་པའི་གི་སློབ་ཕྲུག་ཅིག་ཨིན་མི་བི་ཀཱཤ་གིས་སླབ་མི་ནང་ལུ་དེ་བཟུམ་མའི་གི་ལས་རིམ་འདི་ཚུ་གིས་དབང་པོ་སྐྱོན་ཅན་འདི་ཚུ་གི་མི་ཚེ་ཡར་དྲག་བཏང་ཚུགསཔ་མ་ཚད་ཁོང་ལུ་ཞེན་ལོག་བལྟ་ནི་དང་ཉེ་རིང་ཕྱེ་མི་འདི་ཚུ་མར་ཕབ་འབད་ནི་ནང་ལུ་ཕན་ཐོགས་བྱུང་ཟེར་བཤད་ཅི། ཏེ་སྤྱི་ལོ་2016་གི་ཞིབ་འཇུག་ཅིག་དང་འཁྲིལ་བ་ཅིན་དབང་པོ་སྐྱོན་ཅན་འདི་ཚུ་ལུ་དཀའ་ངལ་ཆེ་ཤོས་ར་ཉེ་རིང་ཕྱེ་མི་དང་གྲལ་ཁར་བཙུགས་མ་བཏུབ་མི་འདི་ཨིནམ་སྦེ་ཐོན་ནུག། ཏེ་དེ་བཟུམ་སྦེ་འབྲུག་ལྕོགས་གྲུབ་སྤྱི་ཚོགས་ཀྱི་བཀོད་ཁྱབ་མདོ་ཆེན་ཀུན་བཟང་ཨེན་ཚེ་རིང་གིས་སླབ་མི་ནང་ལུ་རྒྱལ་ཡོངས་དབང་པོ་སྐྱོན་ཅན་གྱི་སྲིད་བྱུས་འདི་སྤྱི་ལོ་2019་ལས་ལག་ལེན་འཐབ་ནི་འགོ་བཙུགས་ཏེ་ཡོད་རུང་རྒྱལ་ཁབ་ནང་ལུ་གཞི་རྟེན་མཁོ་ཆས་འདི་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བཟོ་ནི་དང་དེ་བཟུམ་སྦེ་ལཱ་གཡོག་གི་གོ་སྐབས་འདི་ཚུ་ནང་ལུ་འགྱུར་བ་མ་འོང་ཟེར་ཨིན་མས། ཏེ་དེ་དང་གཅིག་ཁར་ལུ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་དབང་པོ་སྐྱོན་ཅན་འབད་མི་འདི་ཚུ་གི་དོན་ལས་རིག་རྩལ་གོང་འཕེལ་དང་ཚོང་ལཱ་དེ་ལས་ཡོངས་འབྲེལ་ནང་སྦེ་ཚོང་ལཱ་འབད་ནི་དང་ཚེམ་རྐྱབ་ནི་གི་སྦྱོང་བརྡར་འདི་ཚུ་བྱིན་དོ་ཡོདཔ་ཨིན་པས། ཏེ་དེ་ནང་ལུ་ད་ལྟོ་ཚུན་ཚོད་ལུ་དབང་པོ་ལུ་ཐོ་ཕོག་མི་16་དེ་ཅིག་ལུ་ལཱ་གཡོག་འདི་ཚུ་བྱིན་ཚུགས་ཏེ་སྦེ་འདུག། ཏེ་འབྲུག་གཞི་ཚོགས་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་འབད་མི་སྟོང་ཕྲག་14་ལྷགཔ་ཅིག་ཡོདཔ་ཨིན་པས། རྒྱལ་ཁབ་ནང་ལུ་ད་རེས་ཁྲོམ་སྡེ་གི་ངོ་ཚབ་འདི་ཚུ་གི་དེ་ལས་འགན་ཚད་བརྟན་ཏོག་ཏོ་སྦེ་མེདཔ་འདུག། ཏེ་དེ་གིས་སྦེ་ཁོང་ཁྲོམ་སྡེ་གི་ངོ་ཚབ་འདི་ཚུ་ལུ་ལཱ་དང་འགན་ཁུར་དེ་ལས་གྲོས་ཐག་བཅད་དགོ་པའི་གི་གནད་དོན་འདི་ཚུ་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། ཨིན་རུང་ཏེ་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ད་དེ་ས་གནས་གཞུང་སྐྱོང་ལས་ཁུངས་ཀྱིས་སྦེ་ད་རེས་ཁྲོམ་སྡེ་ངོ་ཚབ་འདི་ཚུ་གི་དོན་ལས་འགན་ཚད་ཀྱི་ཟིན་བྲིས་ཅིག་བཏབ་ནི་གི་ལཱ་འདི་ཚུ་འབད་དོ་ཡོདཔ་ཨིན་པས། ཏེ་གཞལམ་སྒང་རྫོང་ཁག་གི་ཁྲོམ་སྡེ་ངོ་ཚབ་འདི་སྐྱེས་ལོ་39་ལང་མི་བཀྲ་ཤིས་ཆོས་སྒྲོན་ཨིནམ་ད་མོ་གིས་ད་རེས་ཁྲོམ་སྡེ་གི་ངོ་ཚབ་སྦེ་ཕྱག་ཞུ་མི་འདི་གནས་ཡུན་གཉིས་པ་ཨིན་པས། བཀྲ་ཤིས་ཀྱིས་སླབ་མི་ནང་ལུ་མོ་ལུ་ཁྲོམ་སྡེ་གི་ངོ་ཚབ་ཀྱི་ཉམས་མྱོང་ཡོད་དེ་ར་འབད་རུང་ཁོང་གི་དོན་ལས་ཏེ་འགན་ཚད་བརྟན་ཏོག་ཏོ་ཅིག་མེད་ནི་དེ་གིས་མ་དངུལ་ཆ་འཇོག་གྲུབ་ནི་དང་ལམ་ལུགས་དང་སྒྲིག་གཞི་བཟོ་ནི་དེ་ལས་ཁྲོམ་སྡེ་གི་ས་གོ་ནང་གོང་འཕེལ་གྱི་ལཱ་འདི་ཚུ་འབད་ནི་དང་འབྲེལ་བའི་གི་གྲོས་ཐག་སྦོམ་སྦེ་བཅད་ནི་ནང་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་རུང་མོ་གིས་སླབ་མི་ནང་ལུ་འགན་ཚད་དེ་སྦེ་བརྩམ་ད་པ་ཅིན་མོ་གིས་འགན་ཁུར་དེ་སྦོམ་སྦེ་འབག་སྟེ་གིས་སྦེ་མོ་རའི་རྫོང་ཁག་ནང་ལུ་ཁྲོམ་སྡེ་གོང་འཕེལ་བཏང་ནི་ཟེར་ཨིན་མས། ཨིན་རུང་ད་རེས་མོ་རའི་གི་འགན་ཁུར་དེ་རྫོང་ཁག་ནང་ལས་རྫོང་